སྐུ་གཟུགས་བཟང་པོ། ད་ང་བཅས་ཀྱི་དུས་ཚོད་ཨ་རྟག་ར་ཧ་ལམ་ཅིག་ཁར་ང་བཅས་ཀྱིས་ད་རེས་ནངས་པ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་གི་འགོ་ཐོག་བཙག་འཐུ་གི་དོན་ལུ་མི་མང་གི་རྩོད་འགྲན་གྱི་ལས་རིམ་འདི་ཚུ་དུས་ཚོད་ཨ་ནེམ་ཅིག་ལས་འགོ་བཙུགས་ཏེ་སྦེ་ཕུལཝ་ཨིནམ་ག་ར་མཁྱེན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རེས་མི་མང་རྩོད་འགྲན་གྱི་ལས་རིམ་འདི་ར་འགོ་འདྲེན་འཐབ་སྟེ་སྦེ་ཕུལ་ནི་འབད་དོ་ཞུ་གེ་ལགས། ད་ད་རེས་མི་མང་རྩོད་འགྲན་གྱི་ལས་རིམ་འགོ་འདྲེན་འཐབ་ས་གི་ས་གོ་འདི་འབད་བ་ཅིན་ང་བཅས་ནཱ་ཕུན་ཚོགས་གླིང་འདེམས་ཁོངས་ཀྱི་ཆུ་སྒང་རྫོང་ཁག་ནང་ལུ་འདེམས་ཁོངས་གཉིས་ཡོད་པའི་གྲས་ལས་ཕུན་ཚོགས་གླིང་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ནཱ་ཕུན་ཚོགས་གླིང་མཐོ་རིམ་སློབ་གྲྭ་བར་མའི་གི་སྤྱི་དོན་ཁང་ནང་ལུ་སྦེ་ཕུལ་དོ་ཞུ་གེ་ལགས། དེ་འབདཝ་ལས་བརྟེན་ཏེ་སྦེ་ལས་རིམ་འདི་ནཱ་ལས་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ད་ནཱ་སྤྱི་དོན་ཁང་དེ་ནང་ལུ་ཏེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་བཙག་འཐུ་གི་ཕྱག་འགན་བཞེས་ཏེ་སྦེ་བྱོན་མི་གཞན་ཡང་ཏེ་ད་རྒྱབ་སྐྱོར་པ་དག་པ་ཅིག་ནཱ་བྱོན་ནུག། དོན་རྐང་ཚུགས་སྦེ་ར་ནཱ་ལུ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི། དེ་དང་འབྲེལ་ཏེ་སྦེ་ང་བཅས་ཀྱི་ལས་རིམ་འདི་ཏེ་དངོས་མཐོང་སྦེ་ཏེ་རྒྱང་མཐོང་དང་པ་དང་གཉིས་པ་ནང་རྒྱང་བསྒྲགས་ཞུ་དོ། སྙན་གསན་སྦེ་རྒྱང་བསྒྲགས་རེ་ཌི་ཡོ་དང་པ་དང་གཉིས་པ་ནང་རྒྱང་བསྒྲགས་ཞུ་དོ། དེ་བཟུམ་སྦེ་མི་སྡེ་བརྡ་བརྒྱུད་ཡོངས་འབྲེལ་ཕེསི་བུཀ་ནང་ཕར་ལུ་ང་བཅས་ཀྱི་བི་བི་ཨེསི་གི་ཕེསི་བུཀ་པེཇ་ནང་ཕར་ལུ་དང་ཡུ་ཊུབ་ནང་ཕར་ལུ་དངོས་མཐོང་སྦེ་རྒྱང་བསྒྲགས་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ལས་རིམ་འདི་ཏེ་བརྒྱུད་ལམ་ལེ་ཤ་གི་ནང་ལུ་ང་བཅས་ཀྱིས་ཏེ་རྒྱང་བསྒྲགས་ཞུ་སྦེ་འབདཝ་ད་ལུ་གསན་མི་དང་ཏེ་གཟིགས་མི་ཏེ་ལེ་ཤ་ཅིག་ར་འདུག་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་ལུ་ང་བཅས་ཁ་ཐུག་ལས་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་པ་ད་རེས་ཀྱི་ལས་རིམ་འདི་ཏེ་ད་སྒྲིག་གཞི་དང་ལམ་ལུགས་ཀྱི་སྐོར་ལས་ལོགས་སུ་ག་ནི་ཡང་མི་ཞུ། ད་ཕྲང་ཕྲང་ས་ར་ཏེ་ནཱ་ཁོང་ར་ངོ་ཚབ་ལྔ་གི་ཏེ་ངོ་སྤྲོད་ཅིག་ང་ར་ཕུལ་སྦེ་འབད་ཞིནམ་ལས་ཏེ་ནཱ་མར་ལས་རིམ་འདི་དེ་སྦེ་འགོ་བཙུགས་གེ་ཞུ་ནི་ལགས། ཏེ་ག་ར་རུང་ལས་རིམ་འདི་ཚུ་ལུ་ཐུགས་ཚ་གྱང་བཞེས་ཏེ་སྦེ་ལས་རིམ་གཟིགས་བཞུགས་མི་ཙང་ཙང་འབདཝ་ལས་བརྟེན་ཏེ་སྦེ་སྒྲིག་གཞི་ལམ་ལུགས་འདི་ཚུ་མ་བཏུབ་བཏུབ་སྦེ་ར་མཁྱེན་ཏེ་ཡོད་པའི་གི་ལོ་རྒྱུས་ཡང་གོཝ་མས། དེ་སྦེ་མཁྱེན་མཁྱེནམ་འོང་ནི་རེ་བ་ཡོད་ལགས། ད་ཨ་ནི་འབདཝ་ད་ལུ་ད་གྱལ་གྱི་གདམ་ཁ་གནང་སྟེ་ཡོད་པའི་གི་གོ་རིམ་དང་འཁྲིལ་ཏེ་གིས་སྦེ་ཏེ་ང་ཁོང་གི་ངོ་སྤྲོད་ཞུ་དོ་ཞུ་བ་ཅིན་ལགས། གྱལ་གདམ་ཁ་དང་པ་གནང་མི་འདི་ཏེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་རིག་འཛིན་རྡོ་རྗེ། ཤེས་ཚད་འདི་ཏེ་ཚོང་རིག་གི་ནང་ལུ་ཏེ་གཙུག་ལག་བཞི་ཆོག་གི་ཤེས་ཚད་འདུག། ཉམས་མྱོང་འདི་ཏེ་ཕུན་ཚོགས་གླིང་འདེམས་ཁོངས་ནང་ལས་རྒྱལ་ཡོངས་ཚོགས་འདུ་གི་འཐུས་མི་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཞུ་ནི་ལགས། དེ་ལས་གྱལ་གྱི་རིམ་པ་གཉིས་པ་ནང་བཞུགས་མི་འདི་བྷུ་ཊཱན་རྟེན་འབྲེལ་ཚོགས་པ་གི་ངོ་ཚབ་མི་ཏཱ་རཱཇ་རའི། ཤེས་ཚད་འདི་ཏེ་ད་ཚོང་འབྲེལ་གྱི་ནང་ལུ་གཙུག་ལག་བཞི་རིམ་གྱི་ཤེས་ཚད་འདུག། ཉམས་མྱོང་འདི་སྒེར་སྡེ་ནང་ལུ་གྲོས་སྟོན་པ་སྦེ་ཏེ་ཕྱག་ཞུ་བའི་ཉམས་མྱོང་འདུག་ཞུ་ནི་ལགས། གྱལ་གྱི་རིམ་པ་གསུམ་པ་ནང་བཞུགས་མི་འདི་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་དམ་ཆོས་རྒྱལ་མཚན། ཏེ་ཁོ་གི་ཤེས་ཚད་འདི་ཚོང་འབྲེལ་བདག་སྐྱོང་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་འདུག། ཉམས་མྱོང་འདི་བཀོད་ཁྱབ་གཙོ་འཛིན་འགོ་དཔོན་སྒེར་སྡེ་ནང་ལུ་ཕྱག་ཞུ་བའི་ཉམས་མྱོང་འདུག་ཞུ་ནི་ལགས། དེ་ལས་གྱལ་གྱི་རིམ་པ་བཞི་པ་ནང་ལུ་གདམ་ཁ་རྐྱབ་སྟེ་སྦེ་གནང་མི་འདི་ནི་ཏྲ་བྷ་དུར་ག་ལེ། དེ་ལས་ཤེས་ཚད་འདི་ཞི་བའི་གི་བཟོ་རིག་ནང་ལུ་ཏེ་གཙུག་ལག་གི་ཤེས་ཚད་འདུག། ཉམས་མྱོང་འདི་ཏེ་སྒེར་སྡེ་ནང་ལུ་ཏེ་ད་བཟོ་རིག་འགོ་དཔོན་སྦེ་ཕྱག་ཞུ་བའི་ཉམས་མྱོང་འདུག་ཞུ་ནི་ལགས། དེ་ལས་གྱལ་གྱི་རིམ་པ་ལྔ་པ་ནང་བཞུགས་མི་འདི་ཇའི་བི་རའི། ཤེས་ཚད་འདི་ཏེ་ཚོང་རིག་བདག་སྐྱོང་ནང་ལུ་གཙུག་ལག་གོང་མའི་གི་ཤེས་ཚད་འདུག། ཉམས་མྱོང་འདི་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་བློན་པོ་སྦེ་ཏེ་ལོ་ལྔ་ཡི་རིང་ལུ་ཕྱག་ཞུ་བའི་ཉམས་མྱོང་འདུག་ཞུ་ནི་ལགས། ཨ་ནི་ང་བཅས་ཀྱིས་ག་ར་ལུ་གཅིག་མཚུངས་སྦེ་ཏེ་ངོ་སྤྲོད་ཞུ་དགོ་པའི་གི་ངོ་སྤྲོད་ཀྱི་ལས་རིམ་འདི་ཨ་ནི་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ད་ག་རའི་ངོ་སྤྲོད་འདི་ནཱ་བུའི་ཕྱག་ལས་བརྒྱུད་དེ་སྦེ་ཡོད་མི་འདི་ནཱ་བུའི་ཞལ་ལས་གསུངས་ཏེ་ཡོད་མི་འདི་ང་རའི་གོ་རིམ་བཞིན་དུ་སྦེ་ཞུ་ཚར་ཞུ་ནི། ད་ནཱ་ལས་མར་ལུ་སྐར་མ་བཞི་གི་གསལ་བཤད་འགོ་བཙུགས་ནི་གི་གོ་སྐབས་འདི་རིམ་པ་བཞིན་དུ་སྦེ་ར་ཕུལ་གེ་ལགས། དང་པ་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་རིག་འཛིན་རྡོ་རྗེ་ལུ་ཡང་སྐར་མ་བཞི་གི་གསལ་བཤད་གོ་སྐབས་ཡོད་ལགས། བཀའ་དྲིན་ཆེ་ལགས། ཏེ་ད་རེས་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ཏེ་ནཱ་ལུ་བྱོན་མི་སྐུ་མགྲོན་ཡོངས་དང་ལྷག་པར་དུ་ཏེ་ང་བཅས་ནཱ་ཕུན་ཚོགས་གླིང་འདེམས་ཁོངས་ཀྱི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ཏེ་ད་ང་བཅས་མི་སེར་དམངས་གཙོ་ཚོགས་པ་གི་ལྟ་བ་དུས་ཅི་གི་ལྟ་བ་འདི་ད་སྔར་ལས་ལྷག་པའི་འབྲུག་གི་དམངས་གཙོ་ཚོགས་པའི་དམ་བཅའ་ཟེར་ཞུཝ་ཨིན་ཟེར་ཞུ་དོ་ལགས། ཏེ་ད་ནཱ་ལས་མར་ལུ་ཏེ་ང་གིས་ཁས་བླངས་གསལ་བསྒྲགས་འདི་རྒྱས་ཤིང་རྒྱསཔ་སྦེ་ཞུ་བ་ལུ་དུས་ཡུན་མེད་པ་ལུ་བརྟེན་སྦེ་ང་ར་འདེམས་ཁོངས་དང་གཅིག་མཐུན་ཡོད་མི་གི་ཏེ་ཁས་བླངས་གསལ་བསྒྲགས་འདི་ཚུ་ཏེ་དུམ་གྲ་ཅིག་ཞུ་གེ་ཟེར་ཞུ་ནི་ལགས། ཏེ་ད་མ་ར་ཏེ་ད་ད་རེས་ཀྱི་དཔལ་འབྱོར་གྱི་གནས་སྟངས་འདི་བལྟ་སྟེ་གི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་མནོ་བསམ་ཐེབས་བཏང་སྟེ་ར་ཕྱག་ལཱ་གནང་དགོཔ་ལུ་བརྟེན་ཏེ་སྦེ་ཏེ་དཔལ་འབྱོར་ལྷན་ཐབས་མ་དངུལ་འདི་ཏེ་ང་བཅས་ཀྱིས་ཏེ་ཁྲི་འབུམ་15་གཞི་བཙུགས་འབད་ནི་སྦེ་ཁས་བླངས་གསལ་བསྒྲགས་ནང་ལུ་བཀོད་དེ་ཡོད་ཟེར་ཞུ་དོ་ལགས། ད་འདི་བཟུམ་སྦེ་ར་ཏེ་ད་ང་བཅས་ཀྱི་སློབ་གྲྭ་ལྟེ་བ་འདི་ཏེ་ངེས་པར་དུ་ཁག་ཆེ་བ་ལས་བརྟེན་ཏེ་གི་སྦེ་ཏེ་མི་སེར་ལུ་འདི་གི་མཐུན་རྐྱེན་འདི་ཕུལ་ནི་གི་ཁས་བླངས་གསལ་བསྒྲགས་ནང་བཀོད་དེ་སྦེ་ཡོད་ཟེར་ཞུ་དོ་ལགས། ད་ང་བཅས་ཀྱི་གྲོང་གསེབ་འདི་ཡར་རྒྱས་གཏང་དགོཔ་བཟུམ་ཅིག་འབད་བ་ཅིན་ཏེ་ཁག་ཆེ་ཤོས་འདི་ར་ག་ཅི་སྨོ་ཟེར་བ་ཅིན་ཁག་ཆེ་ཤོས་འདི་ར་ཏེ་ད་རྒེད་འོག་ནང་ལས་ཕར་ལུ་ཏེ་ད་རླུང་འཁོར་གྱི་ལམ་འདི་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་རླུང་འཁོར་གྱི་རྒེད་འོག་ལྟེ་བ་གི་ལམ་སྤྱི་འོག་གི་ལམ་འདི་ཚུ་ག་ར་རྩིས་ནས་བཏང་སྟེ་སྦེ་མ་བཏུབ་བཏུབ་སྦེ་ཏེ་ད་མི་སེར་ལུ་ཕྱག་ཞུ་བའི་ཁར་ལུ་ཏེ་ད་རྒེད་འོག་ལྟེ་བ་གི་ལམ་འདི་ཏེ་ཧེ་མ་ང་བཅས་དམངས་གཙོ་ཚོགས་པ་གིས་གཞུང་སྐྱོང་སྟེ་སྦེ་སྡོད་པའི་སྐབས་སུ་ལུ་བཟུམ་སྦེ་ར་ཏེ་རང་བྱུང་ར་གཞུང་ལྟེ་བ་གིས་ར་བདག་འཛིན་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་དོ་ལགས། ད་གཅིག་འདི་ད་ཁག་ཆེ་ཤོས་འདི་ག་ཅི་ཁག་ཆེ་ཡོད་ཟེར་བ་ཅིན་ཏེ་ད་གྲོང་གསེབ་ནང་ལས་ཕར་ལུ་འབད་རུང་འདྲ། ཏེ་ད་ཁྱིམ་འདི་གནམ་མེད་ས་མེད་ཁག་ཆེ་བ་ལས་བརྟེན་ཏེ་སྦེ་ཏེ་འདི་ཁྲོམ་ཁ་ལུ་བཞུགས་མི་འབད་དེ་ར་འབད་རུང་ར་ཏེ་རང་གི་ཁྱིམ་སྒོ་དང་པ་རང་གི་མིང་གུ་ལུ་སྒོ་དང་པ་རྐྱབ་ཨིནམ་བཟུམ་ཅིག་འབད་བ་ཅིན་ཏེ་འདི་ཚུ་གི་དོན་ལས་ཏེ་གཞུང་གི་ཁ་ཐུག་ལས་ཏེ་སྐྱིན་འགྲུལ་འདི་བརྒྱ་ཆ་ལས་95ཚུན་ཚོད་གནང་། དེ་གི་སྐྱིན་འདི་ཏེ་ད་བརྒྱ་ཆ་ལས་4། ད་སྐྱིན་དང་སྐྱིན་འགྲུལ་སྦྲགས་ཏེ་གིས་སྦེ་ཕར་གཞུང་ལུ་ལོག་ཕུལ་ནི་གི་ལོ་ངོ་འདི་30དེ་ཅིག་ཕུལ་དོ་ཟེར་ཞུ་དོ་ལགས། ཏེ་ད་ང་བཅས་ར་ནཱ་ཕུན་ཚོགས་གླིང་གི་ཁྲོམ་ནང་ལུ་ཏེ་ད་ནད་ཡམས་ཐོན་ཚར་བའི་གི་ཤུལ་ལས་སྟབས་མ་བདེཝ་སྦོམ་འདི་ར་ག་ཅི་ཐོན་ཡི་ཟེར་ཚོང་ལཱ་འབད་ནི་ནང་ལུ་གནམ་མེད་ས་མེད་དཀའ་ངལ་བྱུང་ཡི་ཟེར་ཞུ་དོ་ལགས། ཏེ་མི་སེར་འདི་ཚུ་གིས་ད་ཅི་འདི་ཏེ་མར་ལས་ཕྱི་ཁ་ལས་ཀྱི་མི་ནཱ་ནང་འཛུལ་ལས་འོང་ནི་མེད་པ་ལས་བརྟེན་ཏེ་གིས་སྦེ་དེ་གི་དཀའ་ངལ་བྱུང་སྟེ་ཡོད་ཟེར་སླབ་པ་ལས་བརྟེན་ཏེ་སྦེ་ད་དཔལ་འབྱོར་གོང་འཕེལ་མ་དངུལ་ཟེར་ད་ཨ་ནི་SDF ཟེར་དགོངསམ་མ་ཁྲེལ་ལགས། ད་ཨ་ནི་ཡུན་བརྟན་གོང་འཕེལ་མ་དངུལ་ཟེར་ཏེ་ད་ཨ་ནི་SDF ཅིག་འདུག་པ་ལགས། ཏེ་ཨ་ནི་འདི་ང་བཅས་ཀྱི་ཏེ་ད་ནཱ་ལྷོ་ཕྱོགས་ཁ་ཐུག་གི་ད་ལྷོ་ཕྱོགས་ཁ་ཐུག་ཟེར་སླབ་སྟེ་ར་འབད་རུང་ར་ནཱ་ས་མཚམས་ཁ་ཐུག་ལུ་ཡོད་མི་གི་ཁྲོམ་འདི་ཚུ་ནང་ལུ་ཏེ་མ་ཕོགཔ་སྦེ་བཞག་ནི་གི་ཁས་བླངས་ཕུལ་དོ་ཟེར་ཞུ་དོ་ལགས། ད་ཅི་འདི་ཏེ་ད་ནཱ་ང་བཅས་ར་གི་ཏེ་གཡུས་ཁ་ལས་ཕར་ལྟ་བ་འགྱོ་སྟེ་སྦེ་འབདཝ་ད་ལུ་ཏེ་སོ་ནམ་གྱི་ཞིང་ཡིག་འདི་ཚུ་ལེ་ཤ་ཡོད་དེ་ར་འབད་རུང་ར་ཏེ་དེ་ནང་ལུ་ཏེ་ལཱ་འབད་དེ་མིན་འདུག་ཟེར་ཞུ་ནི་ལགས། ཏེ་མི་སེར་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་འབདཝ་ད་འདི་ག་དེ་སྦེ་སྨོ་ཟེར་སླབ་ད་ལུ་ཏེ་ད་དེ་ནང་ལུ་ལཱ་འབད་མི་གི་ལགཔ་མ་ཐོབ་པའི་གི་དཀའ་ངལ་ཡོད་པ་ལས་བརྟེན་ཏེ་གིས་སྦེ་དེ་སྦེ་ཨིན་ཟེར་གསུང་མི་ལེ་ཤ་རེ་ཐོནམ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱིས་ཏེ་ད་འབྲེལ་བ་ཡོད་པའི་གི་ལྷན་ཁག་དང་ལྷན་སྡེ་འདི་ཚུ་གཅིག་ཁར་ལུ་ཏེ་ཞིབ་ཞིབ་སྦེ་གསུང་གྲོས་གནང་ཞིནམ་ད་ལུ་ཏེ་ཕྱིའི་གི་མི་འདི་ཚུ་ཏེ་ནཱ་ལཱ་འབད་བའི་སྐབས་སུ་ལུ་ལགས། ཏེ་ང་བཅས་ར་གི་བྱ་ལཱ་འབད་རུང་འདྲ། ཏེ་དེ་ལས་ད་ཨ་ལིང་ཅི་འདི་ནཱ་འདི་ད་ཨ་ལིང་ཅི་དང་ཚལ་ལུ་འདི་ཚུ་ལུ་གཙོ་བོ་བཏོན་པ་ལས་བརྟེན་ཏེ་གིས་སྦེ་འདི་ཚུ་བཙུགས་ནི་དང་བཏོག་ནི་གི་སྐབས་སུ་ལུ་ལཱ་ཤུགས་སྦེ་ཐོན་པའི་སྐབས་སུ་ལུ་ཏེ་འདི་ཚུ་ཕྱིའི་མི་ནཱ་འོང་ཁོང་ར་ནཱ་ལཱ་འབད་དེ་ལས་མར་ལོག་འགྱོ་ནི་གི་ཏེ་ད་གོ་སྐབས་ཅིག་ཕུལ་ནི་སྦེ་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་བཀོད་དེ་ཡོད་ཟེར་ཞུ་དོ་ལགས། ད་ཅི་ཏེ་ད་རེས་ཀྱི་གནས་སྟངས་ནང་ལུ་ཏེ་ད་ཤི་རྐྱེན་ན་རྐྱེན་འདི་བྱུང་སྟེ་སྦེ་འབདཝ་ད་ལུ་ཏེ་ད་ཚེ་སྲོག་ཉེན་བཅོལ་མ་དངུལ་འདི་ཏེ་30000གི་འདི་རྩ་དང་སྤུ་ལས་ར་མི་ལོང་པས་ཟེར་ཞུ་དོ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་ག་དེ་སྦེ་བཀོད་དེ་ཡོདཔ་སྨོ་ཟེར་བ་ཅིན་ད་ཨ་ནི་30000འདི་མར་ལས་ཡར་ཡར་སེང་འབད་ཞིནམ་ད་ལུ་ཏེ་ད་100050ལུ་ཕུལ་ནི་གི་ཏེ་ཁས་བླངས་ཡོད་ཟེར་ཞུ་དོ་ལགས། ཏེ་དེ་ཡང་ད་100050ཕུལཝ་ད་ལུ་ཏེ་ནཱ་བུ་གི་ཁ་ཐུག་ལས་སྙན་ཞུ་འདི་ཐེབས་སྦེ་བལྟ་དགོཔ་འདྲས་ཟེར་ཐུགས་བསམ་བཞེས་ཏེ་འོང་། ཏེ་དེ་སྦེ་བལྟ་མི་དགོ། ཏེ་དེ་ཡང་ད་ག་ཅི་ལོ་ད་ལྟོ་ང་བཅས་ཀྱིས་ག་དེམ་ཅིག་ཕུལཝ་སྨོ་ཟེར་བ་ཅིན་ད་87ཕུལཝ་ཨིན། ནངས་པ་གནངས་ཚེ་1050གུ་བཀལ་ཏེ་འབད་རུང་ནཱ་བུ་གིས་ཏེ་ད་སྙན་ཞུ་འདི་ཏི་རུ་དངུལ་ཀྲམ་87གྱིས་ར་ཕུལ་མི་དགོ་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་དེ་ནང་ལུ་ནཱ་བུ་གི་ནང་འཁོད་ལུ་སྐར་མ་6གི་གོ་སྐབས་འདི་ཕུལ་གེ། ཕྱག་ཡར་སེང་གནང་ལགས། དྲི་བ་ག་ལགས། འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ཀྱིས། ལགས་སོ་ལགས། ད་ད་ལྟོ་ནཱ་གི་ཏེ་གསལ་བཤད་ཀྱི་ནང་ལུ་ད་དོན་ཚན་གཅིག་ག་ཅི་གི་ཐོག་ལུ་བཀོད་དེ་ཟེར་སླབ་པ་ཅིན་ད་དཔལ་འབྱོར་འདི་ཡར་དྲག་བཟོ་ནི་ཟེར་ལགས། ད་དཔལ་འབྱོར་འདི་ཡར་དྲག་བཟོ་འབདཝ་ད་ལུ་ད་ང་བཅས་ར་དཔལ་འབྱོར་གྱི་མདུན་ལམ་ཅིག་དགོ་པས། དེ་དང་བསྟུན་ཏེ་གིས་སྦེ་དཔལ་འབྱོར་གྱི་པ་ཙབ་འདི་ཚུ་དགོ་པས། ད་འཆར་གཞི་འདི་ཚུ་ཏེ་ཨ་ནི་ག་དེ་སྦེ་ཡོད་ག་ཟེར་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ནཱ་གིས་ཅིག་ག་ཅི་གསུངས་དེ་ཟེར་སླབ་པ་ཅིན་ང་བཅས་ར་ནཱ་ཏེ་ལྷོ་ཕྱོགས་ཁ་ཐུག་ལུ་ས་མཚམས་བདའ་སྟེ་གིས་སྦེ་SDF འདི་ཚུ་མ་ཕོགཔ་སྦེ་བཟོ་ནི་ཟེར། ཏེ་ཨ་ནི་མ་ཕོགཔ་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་འདི་དཔལ་འབྱོར་ལུ་ཁེ་ཕན་ཅིག་ག་དེ་སྦེ་འབྱུང་ག་ཟེར་མི་ཅིག་དོགས་སེལ་ཅིག་མཛད་དེ་བཀའ་དྲིན་བསྐྱང་གནང་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ད་ལྟོ་SDF འདི་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་དཔེ་འདི་ག་ཏེ་ལུ་བལྟ་མི་དགོ་པས་ཟེར་ཞུ་དོ་ལགས། ཏེ་ང་བཅས་ར་ཕར་ཏེ་ང་བཅས་ར་གི་འཛུལ་སྒོ་འདི་བརྒལ་ཏེ་གིས་སྦེ་ཕར་ལྟ་བ་འགྱོ་ཕར་ལུ་ལྟཝ་བཟུམ་ཅིག་འབད་བ་ཅིན་ཏེ་ཧེ་མ་ཕར་ལས་ཕར་ལུ་ཏེ་ཟ་ཁང་ལོ་རི་སོརཊ་ལོ་ཟེར་སླབ་མི་འདི་ཚུ་ཅིག་མེད་ཟེར་ཞུ་ནི་ལགས། ད་SDF འདི་བཀལ་སོང་བའི་གི་ཤུལ་ལས་ཏེ་ད་ནཱ་ལུ་SDF འདི་ཕོགཔ་ལས་བརྟེན་ཏེ་གིས་སྦེ་ཕར་ལས་མི་ནཱ་འོང་སྟེ་ར་འབད་རུང་ར་ཕྱི་རུ་ནཱ་སྡོད་མ་བཏུབ། ཏེ་ཁོང་SDF སྤྲོད་ནི་འདི་འཚེར་བ་ལས་བརྟེན་ཏེ་གིས་སྦེ་ཕར་ལས་ཕར་བྱོན་བཞུགས། ཏེ་ཨ་ནི་སྦེ་འབད་དེ་སྦེ་འབདཝ་ད་ལུ་ཏེ་ང་བཅས་ར་ནཱ་གི་ཟ་ཁང་གི་སྦྱིན་བདག་འདི་ཚུ་དེ་བཟུམ་སྦེ་ཆང་ཁང་གི་སྦྱིན་བདག་འདི་ཚུ་ལུ་ཏེ་ག་དེམ་ཅིག་ཀུ་ཅོ་ཕོག་ཅི་ག་ཏེ་ང་བཅས་ར་ནཱ་གི་ཕུན་ཚོགས་གླིང་ལུ་ཏེ་ཚོང་རྐྱབ་སྟེ་སྦེ་བཞུགས་མི་གི་ཏེ་ད་མི་སེར་འདི་ཚུ་གིས་ར་མཁྱེན་ཟེར་ཞུ་ནི་ལགས། ཏེ་གཅིག་འདི་ཏེ་འདི་ལུ་བརྟེན་ཏེ་གིས་ར་ཨིན་ཟེར་ཞུ་ནི། ཏེ་ང་བཅས་ར་གི་དཔལ་འབྱོར་འདི་ཡར་རྒྱས་གཏང་དགོ་པ་ཅིན་ཏེ་ད་ལྟོ་གི་དཔལ་འབྱོར་གྱི་གནས་སྟངས་ལུ་བལྟ་སྟེ་གིས་སྦེ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་ཏེ་ད་ཐབས་དང་ཤེས་རབ་ཐེབས་སྦེ་ར་བཏོན་དགོ་པས་ཟེར་ཞུ་ནི་ལགས། ཏེ་ཧེ་མ་SDF འདི་བཀལཝ་ད་དམིགས་ཡུལ་འདི་ལེགས་ཤོམ་མནོ་སྟེ་ར་བཀལ་དགོ་འོང་ཟེར་ཞུ་ནི། དེ་འབདཝ་ད་ད་རེས་ཀྱི་གནས་སྟངས་ལུ་བལྟ་སྟེ་སྦེ་འབདཝ་ད་ལུ་འདི་SDF འདི་གིས་ཏེ་ང་བཅས་ར་གི་ནཱ་ས་མཚམས་ཁ་ལས་ཕར་ཚོང་རྐྱབ་སྡོད་མི་གི་མི་སེར་འདི་ཚུ་ལུ་འདི་གིས་གནམ་མེད་ས་མེད་དཀའ་ངལ་ཅིག་ཐོན་ཚར་བ་ལས་བརྟེན་ཏེ་གིས་སྦེ་ཏེ་འདི་ཏེ་མ་ཕོག་པར་སྦེ་བཞག་པ་ཅིན་ཏེ་ཁོང་ལུ་ཁེ་ཕན་སྦོམ་འོང་ནི་མས་ཟེར་མནོ་སྟེ་གིས་ར་དེ་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གཞན་མི་ཡོད་ག་ལགས། དྲི་བ་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ལགས་དྲི་བ་བཀོད་གནང་ལགས། ལགས། ད་ང་ར་གི་ཐད་ཀར་དྲི་བ་ད་འདི་ག་ཞུ་ནི་མེན་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ལྟ་བ་ལུ་ཞིབ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ལེགས་ཤོམ་མས། གནམ་མེད་ས་མེད་སེམས་དགའ་ཡི། མ་པ་ཨིན་ཟུག་གི་ག་ར་གིས་ཁས་བླངས་གསལ་བསྒྲགས་ཚུ་ར་ཏེ་འདི་ང་བཅས་ག་ར་ཚིག་ཁ་ང་བཅས་ར་ག་ར་ཏེ་ང་བཅས་མི་སེར་ག་ར་བསྟུན་གྲོས་འབད་དེ་གིས་སྦེ་ཏེ་ཞི་གཡོགཔ་དང་ད་ས་གནས་གཞུང་ག་ ག་ར་གཅིག་ཁར་སྡོད་སྦེ་ར་བཟོ་ནི་འདི་གིས་ཏེ་གནམ་མེད་ས་མེད་ཁྱད་པར་སྦོམ་མིན་འདུག། ཨིན་དེ་འབད་རུང་ལྟ་བ་ལུ་གནམ་མེད་ས་མེད་ལེགས་ཤོམ་འདུག་ཟེར་མནོ། ལྟ་བ་འདི་འབྲུག་ཡུལ་ཏེ་སྔར་བ་ལྷག་སྟེ་གི་སྦེ་ལེགས་ཤོམ་བཟོ་ནི་ཟེར་གྱི་ཡོད་ནི་འདི་གིས་གནམ་མེད་ས་མེད་ང་ཡང་འདི་གུ་གནམ་མེད་ས་མེད་སེམས་དགའ་ཡི་ཞུ་ནི་མས་ཨིན་ལགས། ཨིནམ་ད་ལུ་ང་རའི་གི་དོགས་པ་ག་ཅི་ཚ་ཡི་ཟེར་བ་ཅིན་ད་འབྲུག་ཡུལ་སྔར་བ་ལྷག་ལེགས་ཤོམ་བཟོ་ནི་འདི་ག་ར་གི་ལྟ་བ་འདི་ར་ཨིན་མས། ཨིན་དེ་འབད་རུང་ད་ང་བཅས་ཀྱི་དོགས་པ་འདི་ད་ཨིན་རུང་གི་མི་སེར་དམངས་གཙོ་ཚོགས་པ་གིས་ཧེ་མ་ཡང་ཞུ་ཡི་རོགས་མ་དངུལ་འདི་གྲ་སྒྲིག་ཡི་ཟེར། ག་ར་གྲ་སྒྲིག་ཐེར་འབུམ་500་འབད་རུང་600་འབད་རུང་ག་འབད་རུང་མ་དངུལ་གྲ་སྒྲིག་ཡི་ཟེར་ཞུ་ཡི་ལགས། དྲི་བ་བཀོད་གནང་ལགས། དྲི་བ་བཀོད་གནང་། ད་འདི་འབདཝ་ད་ལུ་ང་ར་གི་ཁ་ཐུག་ལས་ད་ང་བཅས་ག་ར་ཉམས་མྱོང་ཨིན། མི་སྟོབས་འདི་ག་དེ་སྦེ་ཡོད་ག་ཟེར། མི་སྟོབས་ཀྱི་ཐད་ཁར་འབདཝ་ད་ལུ་གྲ་སྒྲིག་ག་དེ་སྦེ་ཡོད་ག། ཏེ་ཧེ་མ་ཡང་མི་སྟོབས་དང་འབྲེལ་བ་ཡོད་དེ་གིས་ཨ་ཙི་དཀའ་ངལ་བཟུམ་བཟུམ་གྱི་ལོ་ལྔ་ལུ་མ་བཏུབ་ཨ་ཙི་དཀའ་ངལ་བཟུམ་བཟུམ་ང་བཅས་ག་ར་མཇལ་ས་ཨིན་མས། ལགས། ཏེ་ནཱ་ལས་ཕར་ག་དེ་སྦེ་འདི་གདོང་ལེན་འདི་བྱེད་ཚུགསཔ་ག་དེ་སྦེ་འབད་ནི་གི་ད་ནཱ་གི་ཐུགས་བསམ་ཡོད་ག་འདི་ཞུ་ཚུགས་པ་ཅིན་ཞུ་ནི་མས་ལགས། ལགས་བཀའ་དྲིན་ཆེ་ལགས། ཏེ་ད་ཧེ་མ་ལུ་མི་སེར་དམངས་གཙོ་ཚོགས་པ་གིས་2013ལས་18ཀྱི་གཞུང་13ལུ་གཞུང་འགོ་དང་པ་དབུ་བརྙེསཔ་ད་ལུ་ཏེ་དཔལ་འབྱོར་གྱི་གནས་སྟངས་འདི་ཏེ་ག་དེ་སྦེ་ཡོད་ག་ནཱ་བུ་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ཏེ་དེའི་སྒང་ལུ་ཏེ་ད་ང་བཅས་ཀྱི་རུ་པི་མེད་པའི་དཀའ་ངལ་དེ་ལས་སྐྱིན་འགྲུལ་མ་ཐོབ་པའི་གི་དཀའ་ངལ་དེ་བཟུམ་ག་ར་ཡོད་ཡོད་ཟེར་ཞུ་ནི་ལགས། ཏེ་མི་སེར་དམངས་གཙོ་ཚོགས་པ་གཞུང་དབུ་བརྙེས་པའི་གི་སྐབས་སུ་ལུ་ཧེ་མ་ང་བཅས་ཁས་བླངས་གསལ་བསྒྲགས་ནང་ལུ་ང་བཅས་ག་དེ་སྦེ་འཁོད་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ད་དེ་ཁར་ལུ་དཔལ་འབྱོར་ལྷན་ཐབས་མ་དངུལ་འདི་ང་བཅས་ཀྱིས་ཐེར་འབུམ་གསུམ་སྦེ་བཞག་ཅི་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱིས་ལོག་གསོག་འཇོག་འབད་ག་ལས་ཏེ་ཐེར་འབུམ་ལྔ་དགུ་བཀལ། ཏེ་དེ་ལས་ཧེ་མ་ཁ་ལོ་འཆར་གཞི་10པའི་ནང་ལས་ཐོབ་མ་ཚུགས་པའི་གི་མ་དངུལ་ཐེར་འབུམ་གསུམ་དང་ཚག་གཉིས། དེ་ལས་ཨེག་སེས་ཌིའུ་ཊི་འཆར་གཞི་10པའི་ནང་ལུ་ཨེག་སེས་ཌིའུ་ཊི་མ་ཐོབ་མི་དེ་ཏེ་ཐེར་འབུམ་གཉིས་དང་ཚག་དྲུག། ཏེ་དེའི་ཁར་ལུ་དེ་ལས་ད་ར་ང་བཅས་ར་གི་འཆར་གཞི་12པའི་ཐད་ལས་སྟབས་གཅིག་ནང་ལུ་ཐེར་འབུམ་ལྔ་ལེན་ཏེ་གི་སྦེ་འབདཝ་ད་ལུ་བསྡོམས་ཀྱིས་ཏེ་ཐེར་འབུམ་16་འདི་ང་བཅས་ཀྱིས་ཡར་སེང་འབད་ཡི་ཟེར་ཞུ་ནི་ལགས། ད་མི་སྟོབས་ཀྱི་དཀའ་ངལ་ཟེར་ཞུཝ་མས། ད་མི་སྟོབས་ཀྱི་དཀའ་ངལ་འདི་མི་འཐོན་ཟེར་ཞུ་ནི་ལགས། ག་བཟུམ་ཟེར་བ་ཅིན་ཏེ་ད་ང་བཅས་ར་ནཱ་ཁྱད་ཆོས་འདི་ཚུ་ཏེ་ག་ར་ང་བཅས་རའི་རྒྱལ་ཁབ་ནང་ལུ་ཡོད། ཏེ་དེ་ལས་ཏེ་ད་མ་པ་འདི་མང་ཤོས་ར་ནཱ་ལས་དགོངསམ་ཞུ་སྟེ་གི་སྦེ་ཏེ་རུང་ད་སྟབས་བདེཝ་མ་བདེཝ་ཐོན་ཏེ་རང་གི་ཨ་ཙི་རེ་ད་འཚོ་བ་འདི་ལེགས་ཤོམ་སྦེ་སྐྱོང་ནི་གི་གོ་སྐབས་ལུ་བལྟ་སྟེ་གི་སྦེ་དེ་སྦེ་ཐོན་ཡར་སོང་སྟེ་ར་འབད་རུང་ར་ཏེ་ང་བཅས་རའི་གི་རྒྱལ་ཁབ་ནང་མི་སྟོབས་ཀྱི་དཀའ་ངལ་འདི་ད་ལྟོ་ཚུན་ཚོད་མ་མཇལ་ཟེར་ཞུ་ནི་ལགས། ཏེ་ང་བཅས་རའི་གི་ད་མི་སྟོབས་ཀྱི་དཀའ་ངལ་ཡོད་རུང་ཡོད་མེད་རུང་མེད་ང་བཅས་རའི་གི་ཁས་བླངས་གསལ་བསྒྲགས་ནང་ལུ་ཚར་གཅིག་ཕུལ་ཚར་ཞིནམ་ལས་ཏེ་མི་སེར་གྱིས་ང་བཅས་ལུ་ཐུགས་གཏད་དེ་སྦེ་ཡར་བསྐྱལ་ཚར་ཞིནམ་ལས་དེ་འདི་ཨིན་ཅི་མིན་ཅི་ར་སྒྲུབ་དགོ་ཟེར་ཞུ་ནི་ལགས། གཞན་མི་གི་ཡོད་ག་ལགས་དྲི་བ། དྲི་བ་ཐུང་སུ་ཅིག་སྦེ་བཀོད་གནང་ལགས། ལགས། ད་ནཱ་གི་འཆར་གཞི་ནང་ལུ་ད་སློབ་གྲྭ་ལྟེ་བ་འགོ་བཙུགས་ནི་གི་ད་ཨ་ནི་སྦེ་ནཱ་གིས་བཀོད་དེ་འདུག་ལགས། ད་འདི་གིས་ང་གིས་འབད་བ་ཅིན་ད་འབྲུག་རྒྱལ་ཁབ་ཀྱི་སློབ་ཕྲུག་ག་ར་ལུ་ད་འདི་གི་གོ་སྐབས་འདི་ད་འདྲ་མཉམ་དང་དྲང་བདེན་གྱི་ཐོག་ལས་མིན་ནུག་ཟེར་ཞུ་ནི་སྦེ་ཨིན་ལགས། འདི་ག་དེ་སྦེ་ཨིན་ན་ཟེར། ལགས་བཀའ་དྲིན་ཆེ་ལགས། ཏེ་ད་སློབ་གྲྭ་ལྟེ་བ་འདི་ང་བཅས་ཀྱིས་གཞི་བཙུགས་འབད་དགོ་མི་འདི་ཏེ་གཙོ་བོ་ར་ཏེ་ད་གྲོང་གསེབ་ནང་པ་བཞུགས་མི་གི་ལགས། ཏེ་དབུལ་ཕོངས་ཀྱི་དཀའ་ངལ་ཐོབ་སྟེ་སྦེ་བཞུགས་མི་མི་སེར་འདི་ཚུ་གི་དོན་ལས་ཨིན་ཟེར་ཞུ་ནི་ལགས། དམིགས་ཡུལ་ངོ་མ་འདི་དེ་ཨིན་ཟེར་ཞུ་ནི་ལགས། དེ་འབདཝ་ད་སློབ་གྲྭ་ལྟེ་བ་གཞི་བཙུགས་འབད་ཚར་ཞིནམ་ད་ལུ་ཏེ་དེ་ནང་བཞུགས་མི་གི་ཨ་ལུ་འདི་ཚུ་གིས་དེ་ནང་ལུ་དཔེ་ཆ་ལྟ་མི་ཆོག་ཟེར་རྩ་དང་པོ་ལས་ར་མེད་ཟེར་ཞུ་ནི། ཏེ་འདི་འགྲོ་ས་འདི་འཕྲོ་བརླག་མི་འགྱོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གྲོང་གསེབ་འདི་ཚུ་ནང་པ་ལུ་ཏེ་ལྟ་བར་འགྱོ་བཟུམ་ཅིག་འབད་བ་ཅིན་ཏེ་དབུལ་ཕོངས་ཀྱི་དཀའ་ངལ་ཡོད་པ་ལས་བརྟེན་ཏེ་ལ་ལུ་སློབ་གྲྭ་ལ་ལུ་ཅིག་ནང་ལུ་ཉན་ནི་གི་མཐུན་རྐྱེན་མེད། ལ་ལུ་ཅིག་ནང་ལུ་སློབ་གྲྭ་ནང་མཐུན་རྐྱེན་འདི་ཚུ་ག་ཡང་མ་ཚངམ་ལས་བརྟེན་ཏེ་གིས་སྦེ། ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་གཉིས་ཀྱི་གོ་སྐབས་ཞུ་ནི་ཡོད་མི་འདི་ཞུ་གེ་ལགས། ད་ནཱ་གི་ཁས་བླངས་ད་ཅི་གསུངས་མི་གུ་ར་གཞི་བཞག་སྟེ་སྦེ་ཞུ་དགོ་པས། ནཱ་གིས་གསུངས་དེ་ལགས། གྲོང་གསེབ་ཀྱི་ཚེ་སྲོག་ཉེན་བཅོལ་འདི་ཏེ་ད་འབུམ་གཅིག་དང་ལྔ་བཅུ་བཀལ་ནི་ཟེར་ནཱ་གིས་ཁས་བླངས་ཅིག་འདུག་ལགས། ཨ་ནི་ཧེ་མ་མི་སེར་ཁོང་ར་གིས་ཏི་རུ་བརྒྱད་བརྒྱ་བདུན་བཏབ། དེ་གུ་ལུ་གཞུང་གིས་ཁ་སྐོང་108་བཀལ་ཞིནམ་ལས་ལོ་རེ་ནང་ལུ་30,000་ཐོབ་ཡོདཔ་སྨོ་ཤིག་ལགས། ད་ད་རིས་ནངས་པ་ཏེ་ནཱ་བུ་གི་ཁས་བླངས་ནང་ལུ་འབུམ་གཅིག་དང་ལྔ་བཅུ་བཀལ་སྦེ་འབདཝ་ད་ལུ་ད་འདི་ག་དེ་སྦེ་ག་ཏེ་ལས་འདི་བཞུགས་འབད་ནི་ན། འབྲུག་ཉེན་བཅོལ་ལས་འཛིན་དང་གཅིག་ཁར་ལུ་བསྟུན་གྲོས་ཅིག་རྐྱབ་ཞིནམ་ལས་ཏེ་ཁས་བླངས་ནང་ཚུད་ཅི་ག་མ་ཚུད་ག། མ་ཚུད་པ་ཅིན་ནཱ་བུ་ཁས་བླངས་ཕུལ་བཞག། ནཱ་བུ་ནཱ་ཚུ་སྟབས་མ་བདེ་བ་ཅིན་དེ་གི་ས་སྟོང་འདི་ག་གིས་བསུབ་ནི་ན་རྒྱུ་འདི་ག་གིས་འབག་ན་མནོ་བའི་གི་རྣམ་རྟོག་ལས་བརྟེན་ཞིནམ་ལས་ཨ་ནི་ཁས་བླངས་འདི་སྒྲུབ་མ་ཚུགས་པ་ཅིན་མི་སེར་མགུ་སྐོར་རྐྱབ་དོ་བཟུམ་ཅིག་འགྱོ་ནི་མས་པ་ལགས། དེ་གསུང་གནང་ལགས། ལགས་བཀའ་དྲིན་ཆེ་ལགས། ཏེ་ད་ང་བཅས་ཀྱིས་ད་གཙོ་བོ་ར་ང་བཅས་ཀྱིས་ད་ཨ་ནི་མི་སེར་གྱི་ཨ་ནི་ཚེ་བཅོལ་མ་དངུལ་འདི་ང་བཅས་ཀྱིས་མར་ལས་ཡར་ལུ་ད་འབུམ་གཅིག་དང་སྟོང་ཕྲག་50་གུ་བཀལ་དགོ་པས་ཟེར་སླབ་མི་འདི་གཙོ་བོ་ར་ཏེ་ད་ང་བཅས་ར་གི་ ད་རེས་ནངས་པ་གི་གནས་སྟངས་ལུ་དཔལ་འབྱོར་གྱི་གནས་སྟངས་ལུ་བལྟ་ཅ་ཆས་ཀྱི་གོང་ཚད་ཡར་འཕར་ལུ་བལྟ་སྟེ་གི་སྦེ་འབདཝ་ད་ལུ་ཁྱིམ་ནང་ལུ་ཏེ་ཕྱི་རྐྱེན་ནང་རྐྱེན་རེ་བྱུང་སྟེ་སྦེ་འབདཝ་ད་ལུ་ཏེ་ཏི་རུ་སྟོང་ཕྲག་30་གིས་འདི་མ་པ་ལས་ལོང་མི་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་འདི་ཏེ་150,000་འདི་ཨིན་ཅི་མིན་ཅི་ར་བཀལ་དགོ་པས་ཟེར་ཞུ་ནི། ཏེ་འདི་ཏེ་དབུལ་ཕོངས་ཀྱི་དཀའ་ངལ་ཡོད་མི་མི་སེར་འདི་ཚུ་ལུ་འདི་ཚུ་གི་མཐའ་དོན་ལུ་བལྟ་སྟེ་ར་ཨིན་ཟེར་ཞུ་དོ་ལགས། ད་འདི་ཡང་ད་གཞུང་གིས་ཏེ་ད་རུང་ཁོང་ར་གིས་87་འདི་བཏབ། ཏེ་དེ་ལས་འདི་གི་གུ་ཕུག་འདི་ད་དེ་ལས་ཐེབས་བཏབ་དགོ་པ་ཅིན་འདི་གཞུང་གིས་ར་བཏབ་དགོ་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ད་མི་སེར་ལས་བརྟེན་ཏེ་གི་སྦེ་ཏེ་གཞུང་དབུ་བརྙེས་པ་ལས་བརྟེན་ཏེ་གི་སྦེ་ཏེ་ད་མི་སེར་ལུ་ཏེ་ང་བཅས་ར་གིས་འདི་ཕྱག་ཞུ་ནི་ཟེར་སླབ་འདི་ཕྱག་ཞུ་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་ཨ་ཙི་ཅིག་སྟབས་མི་བདེ། ཧེ་མ་ང་བཅས་ཀྱིས་ཞུ་ནི་ཟེར་སླབ་མི་འདི་ཞུ་ར་ཞུ་ཡི་ཟེར་ཞུ་དོ་ལགས། ཨ་ནི་གུ་ར་ཞུ་དོ་གེ་ལགས། མི་སེར་གྱི་འོང་འབབ་དང་མི་སེར་གྱི་གནས་སྟངས་ལུ་མཇལཝ་འདྲཝ་ཅིག་འབད་བ་ཅིན་ཏི་རུ་87་ལས་བརྒལ་བཏང་མ་ཚུགསཔ་བཟུམ་སྦེ་ར་མཇལཝ་མས་ག་ལགས། ད་ད་ནཱ་མི་སེར་གྱི་འོང་འབབ་དང་ཁོང་གི་ཏེ་མཐུན་རྐྱེན་ལུ་མཇལཝ་འདྲཝ་ཅིག་འབད་བ་ཅིན་མ་དངུལ་འབྱུང་ཡོད་ན་འདི་མོ་མི་སེར་ཕྱུགཔོ་སྦེ་འགྱོ་བའི་གནས་སྟངས་ནང་ཡོད་འདུག། ཨ་ནི་འབདཝ་ད་ལུ་ཏི་རུ་87་ལས་བརྒལ་བཏང་མ་ཚུགས་པའི་གནས་སྟངས་ཅིག་ག་དེ་སྦེ་གཟིགས་ཅི་ག་ལགས། ལགས། ཏེ་ད་འདི་ཏེ་ད་ར་ཏེ་ནཱ་གི་དྲི་བ་དང་བསྟུན་ཏེ་གི་སྦེ་ར་ལན་ཞུ་དགོ་པས་ཟེར་ཞུ་དོ་ལགས། ཏེ་ད་ང་བཅས་ར་གི་མཐའ་ཟུར་གྱི་རྒེད་འོག་འདི་ཚུ་ནང་པ་ལུ་ཏེ་ནཱ་གིས་བྱོན་ཏེ་གི་སྦེ་མཇལ་བ་ཅིན་གཟིགས་ཚུགས་ཟེར་ཞུ་དོ་ལགས། ཏེ་ད་ལགས། ལགས། མ་པ་ནཱ་གིས་གསུང་ནི་འབད་མི་འདི་ཏི་རུ་87་ལས་བརྒལ་མཐའ་ཟུར་གྱི་ས་འོག་ནང་ཕར་སྡོད་མི་ཚུ་གིས་བཏང་མི་ཚུགས་པས་ཟེར་བའི་གི་ལན་ཅིག་འོང་ནི་མས་ལགས། ད་ནཱ་གིས་གསུང་ཐངས་མཇལ་བའི་འབདཝ་ད་ང་ར་གིས་དེ་སྦེ་ཧ་གོ་ཅི་ཟེར་ཞུ་ནི་ལགས། ད་ང་བཅས་ཀྱི་སྐར་མ་4་གི་རིང་ལུ་ལྟ་བ་དང་གཞི་རྩ་གི་ངོ་སྤྲོད་གནང་ནི་འདི་ནཱ་ལུ་ཕུལ་གེ་ལགས། བུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལུ། ལགས། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ད་རིས་ག་ནི་བ་རྩ་ཆེ་བའི་ཉིནམ་འདི་ལུ་འདི་ཁར་ལུ་ང་བཅས་ད་རིས་ལོ་ཚོམ་འདི་ཚུ་གི་དི་པ་ལི་ཅིག་ཨིན་མས་ལགས། ག་ནི་བ་རྟེན་འབྲེལ་བཟང་རུང་ཟེར་ཞུ་ནི་ལགས། ད་ང་བཅས་ཀྱི་འདི་བུ་ཊཱན་རྟེན་འབྲེལ་པར་ཊི་གི་ལྟ་བ་དང་གཞི་རྩ་འདི་ཁྱོད་རའི་བསམ་བྱེད་ཁྱོད་རའི་རེ་འདོད་ཟེར་ཨིན་ལགས། ཁྱོད་ཀྱི་བསམ་བྱེད་ཁྱོད་རའི་རེ་འདོད། ད་ང་བཅས་ཀྱི་ཁས་བླངས་ཆེ་དྲགས་དུམ་གྲ་ཅིག་ཞུ་བ་ཅིན་དང་པ་ར་ང་བཅས་ཀྱི་ད་ལྟོ་ང་བཅས་ནཱ་ལུ་དགའ་ཏོག་ཏོ་སྡོད་ཚུགས་མི་འདི་ང་བཅས་ཀྱི་ཕམ་རྒན་ཤོས་ཚུ་གི་བཀའ་དྲིན་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་རྒན་ཤོས་ཚུ་ལུ་ལོ་འབད་བ་ཅིན་65་ལས་ཡར་ཅིག་འབད་མི་འདི་ཚུ་ལུ་ང་བཅས་ཀྱིས་དངུལ་སྤྲོད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། གཉིས་པ་སླབ་ད་ལུ་ང་བཅས་ཀྱི་རྒྱལ་ཁབ་ཡར་རྒྱས་གཏང་དགོ་པ་ཅིན་གོང་འཕེལ་གཏང་དགོ་པ་ཅིན་མི་རློབས་དགོ་པས་ལགས། མི་རློབས་དགོ་པས་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ཨ་ལོ་སྐྱེ་སྐྱེ་ཟེར་ཨ་ལོ་ཏི་རུ་གསོ་མི་ཚུགས་པས་ལགས། ཨ་ལོ་གཅིག་ལས་མི་སྐྱེ་ལགས། ཨ་ནི་འབདཝ་ད་ལུ་ཨ་ལོ་གསོ་ནི་གི་དོན་ལུ་ཏི་རུ་དགོ་པས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ལོ་ལྟར་ཨ་ལོ་སྐྱེཝ་ཅིག་ལོ་18་མ་ལང་ཚུན་སྟོང་ཕྲག་15་རེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ད་གསུམ་པམ་ལུ་འབད་བ་ཅིན་ང་བཅས་ཀྱི་ད་ལྟོ་མི་མང་ཞབས་ཏོག་ལྟེ་བ་འདི་ད་ལྟོ་ང་བཅས་ཀྱིས་ཨ་ནི་ལུ་གཙོ་བོ་བཏོན་ནི་ཟེར་ཞུ་ནི་ཨིན་ལགས། འདི་ཡང་ག་དེ་སྦེ་སྨོ་ཞུ་བ་ཅིན་རྒེད་འོག་ནང་ལུ་ད་ང་བཅས་ཀྱི་མི་འདི་ཚུ་ང་ཡང་མི་ནགཔ་གི་བུ་འབདཝ་ད་ལུ་ང་གིས་ཤེས་ལགས། ཕོརམ་ཅིག་ཡང་བཀང་མ་ཚུགས་པར་ལཱ་ཁག་བཏངམ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རྒེད་འོག་ནང་ལུ་ང་བཅས་ཀྱི་པྲོ་ཇེཀཊ་ཨོ་ཕི་སར་ཟེར་ཏེ་ཨ་ནི་ཧེ་མ་རྒེད་དྲུང་གི་འབད་སྲོལ་ཡོད་མི་འདི་ག་ར་ཁོ་གིས་འབད་བཅུག་ནི་གི་ག་ཅི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་བཞི་པ་ནང་ལུ་འབད་བ་ཅིན་ང་བཅས་ཀྱི་ཨ་ནི་ད་ལྟོ་ཚོང་འབྲེལ་འཐབ་མི་འདི་ཚུ་ལུ་ལགས། ད་ཚོང་འབྲེལ་གྱི་ཚོགས་ཐམ་རེ་ལེན་དགོ་པ་ཅིན་ཉོགས་བཤད་ལག་ཁྱེར་རེ་ལེན་དགོ་པ་ཅིན་གནམ་མེད་ས་མེད་ལཱ་ཁག་བཏངམ་མས་ལགས། གཅིག་བ་གཅིག་རེ་རེ་བཞིན་དུ་ང་བཅས་ཀྱི་ཡིག་ཆ་ནང་ལས་ཕར་འགྱོ་དགོ་པས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་འདི་ཡང་ཡང་ཁྲིག་ཁྲི་སྦེ་ཏེ་འབད་ཚུགས་ཚུགསཔ་སྦེ་ང་བཅས་བཟའ་སྟབས་བདེ་ཏོག་ཏོ་སྦེ་འགྱོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་ལྔ་པ་ལུ་འབད་བ་ཅིན་ང་བཅས་ཀྱིས་ག་ཅི་ཟེར་སླབ་པ་ཅིན་ལྔ་པ་ལུ་འབད་བ་ཅིན་ང་བཅས་ཀྱིས་ད་ཅི་ནཱ་འབྲུག་ཕུན་སུམ་ཚོགས་སོ་རི་དམངས་གཙོ་ཚོགས་པ་གིས་ཞུ་དོ་བཟུམ་སྦེ་ར་ང་བཅས་ཀྱིས་ཡང་ད་ཉེན་སྲུང་གི་ད་ཧེ་མ་སྤྲོདཔ་ད་འདི་སྤྲོད་སྲོལ་ཡོད་མི་འདི་87་ཨིན་མས་ལགས། ཨེམ་ཅིག་ར་སྤྲོད་ཐོབ་རནམ་ད་ལུ་འདི་ 150,000་ཨ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཨེམ་ཅིག་མས་ལགས། ལགས། སོ་སོ་གསུང་ནི་ཡོད་ག་ལགས། དུས་ཚོད་ཨ་ཙི་ཡོད་ལགས། ལགས། ད་ནཱ་གིས་གསུངས་ཚར་བ་ཅིན་བཀའ་དྲིན་ཆེ་ཞུ་ནི། ད་དེ་གུ་ལུ་ང་བཅས་སྐར་མ་6་གི་ནང་འཁོད་ནང་ལུ་ནཱ་བུ་གིས་ནཱ་ངོ་ཚབ་ཚུ་གི་ནང་འཁོད་ནང་ལུ་དྲི་བཀོད་ཀྱི་ལས་རིམ་འདི་འགོ་འདྲེན་འཐབ་གེ་སྨོ་ལགས། དུས་ཚོད་འདི་བཀག་སྟེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། ཁོང་ར་ངོ་ཚབ་ཚུ་གི་ནང་འཁོད་ནང་གི་དུས་ཚོད་འདི་བཀག་གནང་ལགས། ད་དྲི་བ་ག་ལུ་ཡོད་གོ་ལགས། ལགས། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ཀྱིས། བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ད་ནཱ་བུ་གི་ཤོག་བྱང་འདི་གཟིགསཔ་འདྲཝ་ཅིག་འབད་བ་ཅིན་མི་སྡེ་དྭངས་གསལ་དང་བློ་གཏད་ཡིད་ཆེས་བཟོ་ནི་ཨིན་ཟེར་འདུག་པ་ལགས། ཁས་བླངས་གསལ་བསྒྲགས་གཅིག་འདི་ལགས། ད་ཨ་ནི་སྦེ་འབདཝ་ད་ལུ་ད་སྲིད་ཚོགས་གསརཔ་འབདཝ་ད་ལུ་སྲིད་ཚོགས་ཀྱི་རྐང་རྗེས་འདི་ཏེ་རུང་མི་སེར་གྱིས་མཇལ་མི་ཚུགས་པས། ག་ཅི་སྨོ་ཟེར་བ་ཅིན་སྲིད་ཚོགས་གསརཔ་འབད་བ་ལས་བརྟེན་ནི་གིས་སྦེ། ད་ཨ་ནི་ང་བཅས་ར་མི་སྡེ་འདི་དྭངས་གསལ་དང་བློ་གཏད་ཡིད་ཆེས་ཡོདཔ་ཅིག་བཟོ་ནི་ཨིནམ་འདྲཝ་ཅིག་འབད་བ་ཅིན་ཏེ་ནཱ་བུ་གིས་སོ་སོ་གི་ཁ་ཐུག་ལས་ཕུལ་ཆ་འབད་དེ་ར་འབད་རུང་མཐུན་རྐྱེན་འབད་དེ་ར་འབད་རུང་ག་དེ་སྦེ་ཡོད་ག་ཟེར། ད་ཨ་ནི་ང་བཅས་ར་བློ་གཏད་ཡིད་ཆེས་ཡོདཔ་འདི་ག་དེ་སྦེ་བཟོ་ནི་ཨིན་ན་ཨ་ནི་དོགས་སེལ་ཅིག་མཛད་དེ་བཀའ་དྲིན་བསྐྱང་གནང་ལགས། དྲི་བ་འདི་ལེགས་ཤོམ་སྦེ་ཧ་མ་གོ་ལགས། དྲི་བ་ལེགས་ཤོམ་སྦེ་ཚར་གཅིག་ཨ་ནི་མདོར་བསྡུས་སུ་ཅིག་སྦེ་གསུང་གནང་གནང་ལགས། ལགས་ལགས། མ་པ་ཨ་ནི་ཤོག་བྱང་གི་ནང་ཧིང་སངས་ས་སྦེ་ར་བཀོད་དེ་འདུག་ཟེར་ཞུ་ནི། ནཱ་ལུ་ག་དེ་སྦེ་བཀོད་ནུག་ཟེར་བ་ཅིན་མི་སྡེ་དྭངས་གསལ་དང་བློ་གཏད་ཡིད་ཆེས་བཟོ་ནི་ཟེར་འདུག་པ་ལགས། ད་ཨ་ནི་བཟོ་ནི་གི་དོན་དག་ལུ་ཏེ་ནཱ་བུ་གི་ཁ་ཐུག་ལས་ཏེ་མཐུན་རྐྱེན་འདི་ཚུ་ག་ཅི་ཡོད་ག་ཟེར། ག་དེ་སྦེ་ཡིད་ཆེས་ཡོདཔ་བཟོ་ནི་ཨིན་ན་ཟེར་མི་ཅིག་ཨ་ནི་ར་ཁུ་ཅིག་ཟེར་ཏེ་བཀའ་དྲིན་བསྐྱང་གནང་ཟེར་ལགས། དེ་འདི་ཨ་ནི་སྦེ་ཨིན་ལགས། ད་ང་བཅས་ཀྱི་འདི་ད་ཨ་ནི་འདི་ང་བཅས་ཚོགས་པ་གསརཔ་ཨིན་ལགས། ད་ང་བཅས་ལུ་གོ་སྐབས་ར་ད་ལྟོ་ཚུན་ཚོད་མ་ཐོབ་པ་ཅིན་ང་བཅས་ཀྱིས་ག་དེ་འབད་ནི་ལགས། གོ་སྐབས་ག་དེམ་ཅིག་སྦེ་བྱིན་ཚུགས་པ་ཅིན་ང་བཅས་ཀྱིས་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ད་ང་བཅས་ཀྱིས་འདི་ད་ལྟོ་ད་ཅི་ལས་ཞུ་ཡི་ལགས། ང་བཅས་ཀྱིས་ད་སར་བིསི་ཌི་ལི་ཝ་རི་ཟེར་སླབ་མི་ཨ་ནི་ཡང་ང་བཅས་ཀྱིས་འབད་ཚུགས་ཚུགསཔ་འདི་ང་བཅས་ཀྱིས་ད་འབད་ཚུགས་ཚུགསཔ་འདི་ང་བཅས་ཀྱིས་ཨ་ནི་སྦེ་ཕུལ་ནི་ཨིན་ལགས། གནམ་མེད་ས་མེད་ལཱ་ཁག་མ་བཏང་པར་ང་བཅས་ཀྱིས་ཏེ་ནཱ་བུ་ཚུ་ལུ་ང་བཅས་ཀྱིས་དྭངས་གསལ་སྦེ་ཕུལ་ནི་སྦེ་ཁས་བླངས་ཕུལ་དོ་ཞུ་ནི་ལགས། ལགས། བྷུ་ཊཱན་རྟེན་འབྲེལ་པར་ཊི་གི་ད་ངོ་ཚབ་ལུ་ད་ང་རའི་ཁ་ཐུག་ལས་ད་ཞུ་ནི་ཟེར་རུང་ད་ནཱ་བུ་གི་ཁས་བླངས་ནང་ལུ་ཧིང་སངས་ས་འབད་རུང་གུང་པ་རེ་རེ་ལུ་འོང་འབབ་ཡར་མར་རྩིཝ་ད་ལུ་ད་བདུན་ལྡབ་དེ་ཅིག་ཡར་དྲག་བཏང་ནི་གི་ནཱ་བུ་གི་ཁས་བླངས་ནང་འདུག། ཨ་ནི་འབདཝ་ལས་བརྟེན་ད་ཅི་ལེགས་ཤོམ་སྦེ་ཁས་བླངས་གསལ་བསྒྲགས་ཞུ་མ་ཚུགས་འོང་། འདི་དང་འབྲེལ་ཏེ་གིས་སྦེ་རིགས་འབྲེལ་ཏེ་གིས་སྦེ་ག་དེ་སྦེ་བདུན་ལྡབ་དེ་ཅིག་ད་སེ་བེན་ཕོལཌ་བཟོ་ནི་གི་ནཱ་གོ་སྐབས་འདུག། ག་དེ་སྦེ་མཛད་ནི་གི་ད་ནཱ་བུ་གི་འཆར་གཞི་ཡོད་ག། ཨ་ནི་གསུང་ཨ་ནི་ཚུ་སྦེ་ཞུ་ནི་མས་ལགས། ད་ཨ་ནི་གི་ཐད་ཁར་ལུ་ཞུ་བ་ཅིན་ང་བཅས་ཀྱི་ད་ཨི་ཁ་ལས་ཕར་འབད་བ་ཅིན་མི་འདི་ཚུ་ལཱ་ཁག་བཏངམ་མས་ལགས། ད་ཨི་ཁ་ལུ་ཕར་ཨེག་རི་ཀལ་ཅར་གྱི་ལཱ་འབད་མི་འདི་ཚུ་ལུ་འབད་བ་ཅིན་ང་བཅས་ཀྱིས་ཁས་བླངས་ནང་ལུ་ར་ཕུལ་ཏེ་ཡོད་ལགས། ད་སིཌ་འདི་ཚུ་ཨ་ནི་འདི་ཚུ་ཡང་ང་བཅས་ཀྱིས་ད་ཨ་ནི་འདི་ཚུ་ཡང་ང་བཅས་ཀྱིས་རིན་མེད་སྟོང་པ་སྦེ་ཕུལ་ནི་སྦེ་ལགས། ད་ཨི་ཁ་ལུ་འབད་བ་ཅིན་ད་མེ་ཤི་ནི་རིས་འདི་ཚུ་ཡང་ང་བཅས་ཀྱིས་ད་སབ་སི་ཌའིཛ་རེཊ་ནང་ལུ་ཕར་བྱིན་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཙམ་ཅིག་གིས་མ་དོ་བར་ང་བཅས་ཀྱིས་ཨི་ཁ་ལས་ཕར་གྱི་མི་འདི་ཚུ་ལུ་ཨི་ཁ་ལུ་ཐོན་མི་གི་ཐོན་ཁུངས་འདི་ཚུ་ང་བཅས་ཀྱིས་ཁྲོམ་ནང་ལས་འབག་དགོ་འབག་ནི་གི་དོན་ལུ་ང་བཅས་ཀྱིས་ཅོག་དང་འགྱོག་གི་འཁོར་ལམ་འདི་ཚུ་ཡང་འབད་ཆོག་ཆོག་འདི་ཅིག་ནང་བཏང་དེ་ལས་ལམ་སེལ་ལས་ཁུངས་ལུ་ཅིག་སྤྲོད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ལགས། གཞན་གྱི་ཡོད་ག་ལགས་དྲི་བ། དྲི་བ་གསུང་ག་ར་ཅིག་ནང་ལགས། འབྲུག་ཕུན་ཚོགས་པའི་གི་ངོ་ཚབ། ང་རའི་དྲི་བ་འདི་ད་སྤྱིར་བཏང་གི་དྲི་བ་བཟུམ་ཅིག་ཨིན་ལགས། ད་ཁས་བླངས་དང་འཁྲིལ་ཏེ་གི་དྲི་བ་མེན། ང་ཨིན་འདི་སྤྱིར་བཏང་གི་དྲི་བ་བཟུམ། གསུངས་ཤིག་ལགས། ད་ངོ་ཚབ་ད་སྲིད་ཚོགས་གཞན་ནང་ལུ་ད་གོ་སྐབས་ཐོབ་སྟེ་ར་འབད་རུང་ད་འདི་ནང་ལུ་བཅའ་མར་མ་གཏོགས་པས་ཟེར་ལགས། ད་ནཱ་གི་ད་བྷུ་ཊཱན་རྟེན་འབྲེལ་པར་ཊི་ནང་ལུ་ད་བཅའ་མར་གཏོགས་དགོ་པའི་ག་ཅི་སྦེ་ཨིན་ན་ལགས། དེ་སྐོར་ལས། ལགས། དྲི་བ་གསན་ཡི་ག་ལགས། སྲིད་ཚོགས་གཞན་ནང་གོ་སྐབས་ཐོབ་རུང་བཅའ་མར་མ་གཏོགས་པས། བྷུ་ཊཱན་རྟེན་འབྲེལ་པར་ཊི་བྷུ་ཊཱན་རྟེན་འབྲེལ་ཚོགས་པ་ནང་ར་ག་ཅི་སྦེ་གོ་སྐབས་བཞེས་བཞེསཔ་ཨིན་ན་ཟེར་མས་ལགས། ཨ་ནི་འདི་དང་པ་ལུ་ཞུ་བ་ཅིན་ང་བཅས་ཀྱི་སྲིད་འཛིན་འདི་ཁོ་དང་གཅིག་ཁར་ར་ཧེ་མ་ལོ་ལྔ་དེ་ཅིག་ལཱ་འབད་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་གིས་ཁོ་ག་དེ་སྦེ་འབད་ན་ཤེས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་དང་པ་ལུ་འདི་ཨ་ནི་སྦེ་ང་གོ་སྐབས་ལེན་ཟེར་ཞུ་ནི་ལགས། གཉིས་པ་སླབ་ད་ལུ་གོ་སྐབས་ཟེར་མི་འདི་ག་ར་གིས་ལེན་དགོ་ཟེར་ཞུ་ནི་ལགས། ཏེ་ད་རིས་ང་ཐོན་ཡི་ནངས་པ་གནངས་ཚེ་འབདཝ་ད་ལུ་ནཱ་བུ་ཚུ་གིས་ཨ་ལུ་འདི་ཁྱོད་ཐོན་དགོ་ཟེར་ཞུ་ནི་ལགས། ཨེམ་ཅིག་མས་ལགས། ལགས། གཞན་གྱི་ཡོད་ག་ལགས། ནཱ་མི་སེར་དམངས་ཚོགས་པ་ལུ་ཕུལ་དགོ་ནི་མས་ལགས། ད་ནཱ་གོ་སྐབས་ད་ཅི་ལས་ཅིག་ས་གཞི་ཅིག་འབད་སྨོ་ཤིག་ལགས། ད་ཅི་གི་ནཱ་གི་ལྟ་བ་དང་གཞི་རྩ་གི་སྐོར་ལས་ཨ་ཙི་ཅིག་ལེགས་ཤོམ་སྦེ་ཅིག་ཞུ་ཚུགས་པ་ཅིན་ཟེར་ལགས། ང་བཅས་ཀྱི་ལྟ་བ་དང་གཞི་རྩ་འདི་ཁྱེད་ཀྱི་བསམ་འཆར་ཁྱེད་རའི་རེ་འདོད་ཟེར་ཡོད་ལགས། ཨ་ནི་ཡང་ག་དེ་སྦེ་སྨོ་ཞུ་བ་ཅིན་ད་ང་ར་ར་མི་ནགཔ་ཅིག་གི་བུ་སྦེ་ད་ཞབས་ཏོག་ལེན་པར་འགྱོཝ་ད་ལུ་དུས་ཚོད་ཁར་ཞབས་ཏོག་མི་ཐོབ་པས་ལགས། དཔེ་འབད་བ་ཅིན་ད་ཡིག་ཚང་ཅིག་ནང་འགྱོ་བ་ཅིན་ད་ནཱ་མེན་པས། ང་གི་ལཱ་མེན། ཕར་སོང་ཟེར་ལགས་ཞུ་ནི་འདུག་ལགས། ཨ་ནི་འབདཝ་ད་ལུ་ཕར་འགྱོཝ་ད་ལུ་ནངས་པ་ཤོག་གནངས་ཚེ་ཤོག་ཟླཝ་ཟླཝ་རེ་དགོཔ་མས་ལགས། ཨ་ནི་འབདཝ་ད་ལུ་ད་མི་འདི་ཚུ་ང་ར་འབད་རུང་ར་མགུ་ཏོ་ནང་ག་ཅི་འབད་ནི་མ་ཤེས་པར་དེ་སྦེ་སྡོདཔ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ང་བཅས་ཀྱིས་བཙག་འཐུ་གྲུབ་པ་ཅིན་ནཱ་བུ་ཚུ་གིས་ང་བཅས་ལུ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་ཞུ་དགོ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཨིན་པ་གིས་ཨིན་མེན་པ་གིས་མེན། བཏུབ་པ་ཅིན་བཏུབ་མི་བཏུབ་པ་ཅིན་མི་བཏུབ་ཅེས་ཞུ་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མ་པ་དུས་ཚོད་སྐར་ཆ་བཞི་ར་མས། ནཱ་གི་དུས་ཚོད་ནང་འཁོད་ནང་ར་མཇུག་བསྡུ་ད་ཡི་ཟེར་ཞུ་ནི། ད་ང་ར་དང་གཅིག་ཁར་ལུ་སྐར་མ་གཉིས་ཀྱི་གོ་སྐབས་འདི་ཞུ་གེ་ཞུ་ནི་ལགས། ད་ཨ་ནི་འབདཝ་ད་དུས་ཚོད་འདི་གུ་ར་བཀག་གནང་། ནཱ་གི་ཁས་བླངས་ནང་ལུ་མ་པ་ད་ཕམ་ལོ་རྒས་ཤོས་སྐྱེས་ལོ་65ཡན་ཆད་འབད་མི་ཚུ་ལུ་ཏེ་ད་འཐུས་ཕུལ་ནི་སྦེ། དེ་ལས་ལྷག་སྟེ་གིས་སྦེ་ཨ་ལུ་སྐྱེཝ་ཅིག་ལོ་18མ་ལང་ཚུན་ཚོད་ཀྱི་རིང་ལུ་དངུལ་ཀྲམ་15000རེ་བྱིན་ནི་ཁས་བླངས་ཅིག་འདུག་པ་སྨོ་ཤིག་ལགས། ད་ལྟོ་གཡུས་ནང་ཡོད་མི་ཚུ་ལུ་དངུལ་ཕོགས་ཡར་སེང་རྐྱབ་ད་ལུ་གནམ་མེད་ས་མེད་ཀྱི་མ་དངུལ་མ་ལང་མི་དཀའ་ངལ་ཐོན་ཏེ་ཡོད་པའི་གི་ལོ་རྒྱུས་རེ་གོཝ་མས། ད་ནཱ་གིས་ཨ་ནི་ད་དམིགས་གཏད་ཅིག་ག་ཅི་ཨིན་ན། ཨ་ནི་དམིགས་གཏད་འདི་དང་འཁྲིལ་འཁྲིལ་བའི་གི་འོང་འབབ་ཅིག་ག་ཏེ་ལུ་གཞི་བཞག་སྟེ་ཞུ་བའི་ནང་སྦེ་ག་ཅི་ལོ་ཁས་བླངས་ནང་ཚུད་པའི་ནང་ཞིག་ལགས། ད་ཡར་ཕམ་རྒས་ཤོས་ཚུ་གི་འདི་ཏེ་བཞག་ད་ལགས། དང་པ་མ་གི་འདི་15000ཨ་ལུ་སྐྱེཝ་ཅིག་ལོ་18ཚུན་ཚོད་རིང་ལུ་15000བྱིན་ནི་ཟེར་མི་མ་དངུལ་ག་ཏེ་ལས་བཏོན་ནི་ན་ཟེར་ན་ཞིག་ལགས། ཨ་ནི་འདི་ད་ང་བཅས་ཀྱི་ཁས་བླངས་གསལ་བསྒྲགས་འགྱོཝ་ད་ལུ་ལགས། ང་བཅས་ཀྱིས་ངེས་ཏིག་སྦེ་འབད་ཚུགས་མི་མི་མང་ལུ་ཕན་ཐོགས་མི་ད་དགོ་ར་དགོཔ་སྦེ་ཡོད་མི་འདི་ཚུ་ཙམ་ཅིག་བཙུགས་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱི་རྒྱལ་ཁབ་ཡར་རྒྱས་གཏང་དགོ་པ་ཅིན་གོང་འཕེལ་འགྱོ་དགོ་པ་ཅིན་མི་རློབས་འདི་དགོ་ར་དགོ་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ག་དེ་དྲག་དྲག་ད་མི་རློབས་འདི་ང་བཅས་ཀྱི་ད་རྒྱལ་ཁབ་ནང་ལུ་མེད་ར་མེད་ཟེར་ཞུ་ནི་ལགས། ད་རྒྱལ་ཁབ་ད་ང་བཅས་ཀྱི་ད་ཁྲོམ་ཁ་ལས་ཕར་འགྱོ་བ་ཅིན་མངམ་ར་སྒོ་བསྡམས་སྦེ་ཐོནམ་མས་ལགས་ཚོང་ཁང་འདི་ཚུ། ཨ་ནི་འབདཝ་ད་ལུ་ང་བཅས་ཀྱིས་ངེས་ཏིག་སྦེ་དགོཔ་སྦེ་ར་ཁག་ཆེཝ་སྦེ་མཇལ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་འདི་ཨ་ལོ་གསར་སྐྱེས་རྟེན་འབྲེལ་ཟེར་ང་བཅས་ཀྱིས་15000འདི་ཕུལ་ནི་སྦེ་ང་བཅས་ཀྱིས་ཁས་བླངས་ཕུལ་ཡི་ཟེར་ཞུ་ནི་ལགས། ལགས། ད་ནི་ལོ་ཚད་འདི་ལོ་18སྦེ་བཞག་དགོ་པའི་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསུང་གནང་ལགས། གནམ་ལོ་2020ལུ་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་མི་རློབས་འབུམ་གཅིག་དེ་ཅིག་ཐེབས་ཀྱི་ནུག་ལགས། ཨ་ལོ་གསརཔ་སྐྱེས་ནུག། ད་ཨ་ནི་མ་དངུལ་འདི་ལུ་གཞི་བཞག་པ་ཅིན་ཏེ་འབོར་ཆེ་ཏོག་ཏོ་ར་འགྱོ་ནི་མས་སྨོ་ཤིག་ལགས། ད་ལོ་18སྦེ་བཞག་དགོ་མི་འདི་ལགས། ལོ་18ཚུན་ཚོད་ཕུལ་ནི་ཟེར་བའི་གི་རྒྱབ་ཁུངས་ཅིག་དགོ་པས་ལགས། ད་ཨ་ནི་འདི་ཏེ་ཨ་ནི་སྦེ་ཨིན་ལགས། ད་ང་བཅས་ཀྱི་ཁྲིམས་ལུགས་ཁྲིམས་དང་འཁྲིལ་འབད་བ་ཅིན་ལོ་18ལས་མར་བལྟ་སྟེ་ང་བཅས་ཀྱིས་ཨ་ལུ་སྦེ་ར་བརྩི་འོང་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་བཞག་བཞགཔ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་གིས་སྐར་མ་བཞི་གི་གསལ་བཤད་གནང་ནི་འདི་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ལུ་ཕུལ་གེ་ཟེར་ཞུ་ནི་ལགས། ནཱ་གིས་སྐར་མ་བཞིའི་གོ་སྐབས་བཞེས་གནང་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་ང་བཅས་ར་དགའ་ཚོར་སེམས་ཀྱི་དམ་ཚིག་ཟེར་བའི་གི་གྲོས་བཟུམ་ཅིག་ཨིན་པས། ཏེ་རྩོད་བསྡུར་གྱི་ལས་རིམ་ནང་ལུ་དབུ་བཞུགས་མཛད་གནང་མི་སྐུ་མགྲོན་ཆེ་འབྲིང་ཆེ་གསུམ་ཡོངས་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ཏེ་ནི་ད་ཅི་ཁ་ལུ་ཏེ་ང་བཅས་ར་དངོས་མཐོང་གཟིགས་ཏེ་གི་སྦེ་བཞུགས་མི་ཏེ་འབྲུག་མི་ཡོངས་ལུ་ཡང་ཏེ་གཟིགས་པ་ལེགས་སོ་ཟེར་ཞུ་ནི། ད་ང་བཅས་ར་གྲོས་འཛིན་པ་གི་ཏེ་དྲི་གཞི་དང་འཁྲིལ་སྦེ་འབདཝ་ད་ལུ་ཏེ་ནཱ་ལས་མར་ང་བཅས་ར་གསལ་བཤད་ཀྱི་ཏེ་དོན་ཚན་འདི་ཁས་བླངས་གསལ་བསྒྲགས་འདི་ར་ཨིན་པས་ཟེར་ཞུ་ནི་ལགས། ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་འབྲུག་མཐུན་སྒྲིལ་ཚོགས་པའི་གི་ཁས་བླངས་གསལ་བསྒྲགས་ཀྱི་རིམ་པ་འདི་ཚུ་ཏེ་ནཱ་ལས་མར་གསལ་སྟོན་འབད་དེ་གི་སྦེ་ཕུལ་ནི་ཟེར། ཁས་བླངས་གསལ་བསྒྲགས་དང་པམ་འདི་ལགས། ང་བཅས་ར་འབྲུག་རྒྱལ་ཁབ་ཀྱི་གནས་སྟངས་ལུ་གཞི་བཞག་སྟེ་གི་སྦེ་ཨིན་ཟེར་ཞུ་ནི་ལགས། ང་བཅས་ར་རྒྱལ་ཡོངས་ཀྱི་དམིགས་གཏད་འདི་རྒྱལ་ཁབ་ཕྱུགཔོ་དང་མི་སེར་ཕྱུགཔོ་ཟེར་མི་འདི་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ར་ད་ལྟོ་ནཱ་ཉེན་ཚབས་ཆེ་ཤོས་འདི་ར་དབུལ་ཕོངས་ཀྱི་སྟབས་བདེཝ་མ་བདེཝ་འདུག། ལཱ་གཡོག་གི་གནས་སྟངས་ཀྱི་ནང་ལུ་ཡང་སྟབས་བདེཝ་མ་བདེཝ་འདུག། ཕྱི་ཚོང་དང་ནང་འདྲེན་གྱི་སྟབས་བདེཝ་མ་བདེཝ་འདུག། ཚོང་འབྲེལ་དང་ཚོང་སྒྱུར་གྱི་གནས་སྟངས་ཡང་སྟབས་མ་བདེཝ་འདུག་ཟེར། ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་ཚོང་འབྲེལ་གྱི་ཐོག་ལུ་སྦེ་ང་བཅས་ར་དཔལ་འབྱོར་འདི་ཡར་དྲག་བཟོ་ནི་གི་ནང་ལུ་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ལགས། ཁས་བླངས་གསལ་བསྒྲགས་དང་པམ་འདི་ལགས། གཉིས་པ་གི་ཐད་ཁར་སོངམ་ད་ལུ་ཏེ་ང་བཅས་ར་མི་སེར་གྱི་ཉེ་བར་མཁོ་བའི་གི་མཐུན་རྐྱེན་འདི་སྣུམ་འཁོར་གྱི་ལམ་འདི་ཨིན་པས་ཟེར་ཞུ་ནི་ལགས། ང་བཅས་ར་མི་སེར་འདི་ཚུ་དང་གཅིག་ཁར་ལུ་གྲོས་བསྟུན་དང་བསྟུན་གྲོས་འབད་བའི་གི་སྐབས་སུ་ལུ་མི་སེར་གྱིས་བསམ་འཆར་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་འབབ་ཁུངས་དང་འོང་འབབ་མིན་འདུག་ཟེར། ཏེ་སྣུམ་འཁོར་གྱི་ལམ་འདི་རྩི་ནག་བཏང་སྟེ་གི་སྦེ་དགོ་པས་ཟེར་མི་འདི་མི་སེར་འདི་ཚུ་གིས་རྩ་དང་སྤུ་ལས་ར་མི་སླབ་པས་ཟེར་ཞུ་ནི་ལགས། ཁོང་གི་བསམ་འཆར་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་གནམ་བྱཱར་ཐལ་ས་ལུ་དགུན་ཐལ་ནི་ཡོདཔ་ཅིག་ཟེར། དགུན་ཐལ་ས་ལུ་བྱཱར་ཐལ་ནི་ཡོདཔ་ཅིག་ཟེར། ཨ་ནི་བཟོ་སྟེ་གི་སྦེ་གནང་པ་ཅིན་བཀའ་དྲིན་ཆེ། ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ལྟོ་འབབ་ཁུངས་དང་འོང་འབབ་མིན་འདུག་ཟེར་མི་བསམ་འཆར་བཀོདཔ་མས་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་འབྲུག་མཐུན་འབྲེལ་ཚོགས་པའི་གི་ཏེ་ང་བཅས་ར་གནམ་གཤིས་གནས་སྟངས་འགྱུར་བཅོས་དང་བསྟུན་པའི་གི་ཏེ་ཕན་ཐོགས་པའི་གི་རྩི་ས་གི་བཟོ་སྐྲུན་འབད་དེ་གི་སྦེ་ཕུལ་ནི་གི་ཏེ་ལམ་གྱི་ནང་ལུ་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ལགས། དེ་ལས་ང་བཅས་ར་ཏེ་རྒེད་འོག་ཅིག་དང་ཏེ་ལག་ཁྲམ་ཅིག་བཟོ་ནི་གི་ནང་ལུ་ཡང་བརྩོན་ཤུགས་བསྐྱེད་ནི་ཟེར། ལྷན་རྒྱས་གདན་ས་འདི་ཞབས་ཏོག་གདན་ས་ལུ་བསྒྱུར་བཅོས་འབད་ནི་གི་ནང་ལུ་ཡང་ཏེ་རྩ་འགེངས་ནི་ཟེར་ཞུ་ནི་ལགས། དེ་ལས་ད་དྲང་སྟེ་གི་སྦེ་ཏེ་ང་བཅས་ར་མར་ཕྱི་རྒྱལ་ལུ་ཏེ་གསོ་བའི་སྨན་ཁང་འདི་ཚུ་མཁོ་སྒྲུབ་འབད་ནི་གི་ནང་ལུ་ཡང་ཏེ་གྲ་སྒྲིག་ཚུད་དེ་གི་སྦེ་ར་ཏེ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་ཁག་ཆེ་ཤོས་འདི་ར་ལགས། རྒྱལ་ཁབ་ནང་ལུ་དཔལ་འབྱོར་འདི་འོང་དགོཔ་འདྲཝ་ཅིག་འབད་བ་ཅིན་གློག་མེ་འདི་ཨིན་པས། གློག་མེ་འདི་ང་བཅས་ར་ཕར་སྤུ་ན་གཙང་ཆུ་དང་ཁོ་ལོང་གི་ཆུ་འདི་ད་ལྟོ་ཁོ་ལོང་ཆུ་འདི་ཏེ་ད་ལྟོ་མཚམས་འཇོག་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་ལྟ་བཤལ་ལས་བརྟེན་ཏེ་གི་སྦེ་འོང་འབབ་བཟོ་དགོཔ་འདི་ཁག་ཆེ་ཟེར། དེ་འབདཝ་ད་ལུ་ང་བཅས་ར་ལྟ་བཤལ་གྱི་ཁྲལ་འདི་ལགས། ཌོ་ལར་65ལས་200ལུ་སོན་པའི་སྒང་ལས་བྱེམ་འདི་ག་དེ་སྦེ་ཕོག་སྟེ་སྦེ་ཡོད་ག་ཟེར་མི་ཅིག་ནཱ་བུ་ག་ར་གིས་མཁྱེན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་འབྲུག་མཐུན་འབྲེལ་ཚོགས་པ་གིས་ཨིནམ་བཟུམ་ཅིག་སྦེ་འབད་བ་ཅིན་ལྟ་བཤལ་གྱི་SDFཟེར་ཡུན་བརྟན་གོང་འཕེལ་མ་དངུལ་ལས་ར་འགོ་བཟུང་སྟེ་གི་སྦེ་བསྐྱར་གསོ་དང་བསྐྱར་ཞིབ་འབད་དེ་གི་སྦེ་འདི་ཚུ་ག་ར་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། ལྟ་བཤལ་གྱི་འཛུལ་སྒོ་འདི་ཚུ་ཡང་ད་ལྟོ་ཚུན་ཚོད་ང་བཅས་ར་ཡར་མཁའ་འགྲུལ་གྱི་ཐོག་ལུ་འབད་བ་ཅིན་གནམ་གྲུ་ཐང་ལས་རྐྱངམ་ཅིག་མས། སྒོ་ར་སྒོ་ཁ་ལས་བཙག་དགོ་པ་ཅིན་མར་ཕུན་ཚོགས་གླིང་རྐྱངམ་ཅིག་མས་ལགས། ལྟ་བཤལ་གྱི་ང་བཅས་ཀྱི་ཏེ་འཛུལ་སའི་གི་ས་གོ་འདི་ཚུ་ཡང་ཏེ་གུ་ཡངས་ཏོག་ཏོ་སྦེ་ཏེ་ལྟ་བཤལ་པ་ལུ་གདམ་ཁ་དང་གོ་སྐབས་འདི་ཚུ་མང་སུ་སྦེ་ཤོག་འཛིང་ལས་ར་འགོ་བཟུང་སྟེ་གི་སྦེ་ཏེ་ལྟ་བཤལ་འདི་ཚུ་ལུ་འཕྲུལ་ཆས་འདི་ཚུ་གྲ་སྒྲིག་ཚུད་དེ་གི་སྦེ་ར་དེ་ནི་སྦེ་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ར་ཞི་གཡོགཔ་འདི་ཚུ་དང་གཅིག་ཁར་ལུ་གྲོས་བསྟུན་དང་བསྟུན་གྲོས་འབད་འབདཝ་ད་ལུ་ཁོང་དགོངསམ་ཞུ་མི་འདི་ཏེ་ཁོང་གིས་ལྟོ་ལོག་མ་ལང་པ་ལས་བརྟེན་ཏེ་གི་སྦེ་རྩ་དང་སྤུ་ལས་ར་མེན་པས་ཟེར་ཞུ་ནི་ལགས། ཁོང་གིས་བསམ་འཆར་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་ཝའི་གཞུང་འདི་ཏི་རུ་མིན་འདུག་ཟེར། ཏི་རུ་མིན་འདུག་ཟེར། རྒྱལ་ཁབ་འདི་ནང་དཔལ་འབྱོར་གྱི་སྟབས་མ་བདེཝ་ཐོན་ཏེ་ཡོད་ས་གི་དངུལ་ཕོགས་འདི་ཡར་སེང་ད་ཡི་ཟེར། ག་དེ་སྦེ་ཨིན་ན་ཟེར་བསམ་འཆར་ཨ་ནི་སྦེ་བཀོདཔ་མས་ལགས། ཁོང་དགོངསམ་ཞུ་མི་འདི་ག་ཅི་སྨོ་ཟེར་བ་ཅིན་ནོར་བཟུམ་ཅིག་སྦེ་འབད་བ་ཅིན་རྩྭ་དང་ཆརཔ་མེད་པར་འགྱོ་དོ་བཟུམ་ཅིག་ཨིན་པས། ཁྱད་རིག་དང་ལྡན་པའི་གི་རིག་རྩལ་མེད་པ་ལས་བརྟེན་ཏེ་གི་སྦེ་ཨིན་པས། ཨ་ནི་གི་ནང་ལུ་ང་བཅས་ཀྱིས་ཏེ་གཙོ་བོ་བཏོན་ནི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ལས་རིགས་བསྒྲེས་ཏེ་གི་སྦེ་ཏེ་ང་བཅས་ར་གཡུས་སྒོ་གི་ནང་ལུ་འཚོ་བ་སྐྱོང་ནི་གི་མཐུན་རྐྱེན་འདི་སོ་ནམ་ཨིན་པས། སོ་ནམ་གྱི་མཐུན་རྐྱེན་འདི་ཚུ་ཚོང་འབྲེལ་དང་ཚོང་སྒྱུར་འཐབ་སའི་གི་ལམ་གྱི་གནས་སྟངས་འདི་ཚུ་ཡང་ཏེ་སྒྲིང་སྒྲི་སྦེ་བཟོ་ནི་གི་ནང་ལུ་ཏེ་ང་བཅས་ར་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་གྲ་སྒྲིག་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་འབྲུག་མཐུན་སྒྲིལ་ཚོགས་པའི་གི་ཁས་བླངས་གསལ་བསྒྲགས་འདི་ཚུ་ཏེ་ང་བཅས་ཀྱིས་ཕུད་རྡོག་ཅིག་ར་པུས་མོ་གུ་ལས་འཐུ་སྟེ་གི་སྦེ་མེད་ཟེར། ཞིབ་འཚོལ་མ་བཏུབ་བཏུབ་སྦེ་ར་འབད་ཡི་ཟེར་ཞུ་ནི་ལགས། འབྲུག་མཐུན་སྒྲིལ་ཚོགས་པའི་གི་ཁས་བླངས་གསལ་བསྒྲགས་འདི་ཚུ་མི་སེར་གྱི་དགོས་མཁོ་ཨིན་ཟེར་ཞུ་ནི། མི་སེར་གྱི་དཀའ་ངལ་ཨིན་ཟེར། མི་སེར་གྱི་བདེ་སྡུག་ཨིན་ཟེར་ཞུ་ནི་ལགས། མི་སེར་གྱི་ཉེ་བར་མཁོ་བའི་གི་མཐུན་རྐྱེན་ཨིན་ཟེར། གོ་སྐབས་གནང་ཐབས་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་ཏེ་ཕྱག་ཞུ་སྟེ་གི་སྦེ་ར་ཏེ་ཁས་བླངས་གསལ་བསྒྲགས་སྒྲུབ་ནི་གི་ཏེ་ང་བཅས་ཁ་ཐུག་ལས་ཏེ་རྩ་འགེངས་ཏེ་ར་ཏེ་ཕུལ་ནི་གི་ཏེ་རེ་བ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས། དེ་ནང་ལུ་སྐར་མ་6གི་ནང་འཁོད་ནང་ལུ་ནཱ་བུ་གི་ནང་འཁོད་ནང་ལུ་དྲི་བཀོད་ཀྱི་ལས་རིམ་འགོ་འདྲེན་འཐབ་གེ། ཕྱག་ཡར་སེང་གནང་ལགས། དྲི་བ་ཡོད་པ་ཅིན་ཕྱག་སེང་གནང་ལགས། ལགས། དྲི་བ་ཕྲང་སྟེ་སྦེ་བཀོད་ག་ར་བཅར་གནང་ལགས། འགན་ཁུར་མ་ག་ར་ང་ལུ་ཅིག་མེན། ཏེ་དྲི་བ་ཅིག་བལྟ་གེ་ལགས། ད་མ་པ་འབྲུག་མཐུན་སྒྲིལ་ཚོགས་པ་གི་ལྟ་བ་དང་གཞི་རྩ་གནམ་མེད་ས་མེད་ལེགས་ཤོམ་འདུག་ཞུ་ནི་མེན་ལགས། རོགས་ག་ར་གིས་ག་ར་གིས་འབད་དེ་འབད་རུང་ཏེ་རོགས་མ་པ་དཔལ་འབྱོར་གོང་འཕེལ་བཏང་ནི་གི་ཨིན་མས། ཨིན་དེ་འབད་དེ་འབད་རུང་ང་རའི་ཁ་ཐུག་ལས་ཏེ་རྒྱལ་ཡོངས་ཀྱི་མེན་པ་ཅིན་ལགས་དུམ་གྲ་ཅིག་རྒྱལ་ཡོངས་ནང་ལུ་ཨིན། ནཱ་བུ་གི་ཁས་བླངས་གསལ་བསྒྲགས་ནང་ཨིན་སང་སང་ཅིག་འདི་རེ་འདུག། ཏེ་རོགས་ང་བཅས་ར་གི་གློག་མེ་ལས་འགུལ་འདི་DPRཚུ་ག་ར་ཡོད་མི་འདི་ཏེ་ང་བཅས་གལ་སྲིད་ག་དེམ་ཅིག་སྦེ་ཏེ་རོགས་ད་གཞུང་སྐྱོང་འབད་ནི་གོ་སྐབས་ཐོབ་པ་ཅིན་འཕྲལ་ར་འགོ་བཙུགས་ནི་ཨིན་ཟེར་གྱི་ཕར་འདུག། དེ་འབདཝ་ལས་ད་ང་ར་གི་ད་ས་ལང་མི་འདི་ཨིན། ཚ་གྱང་ལང་མི་ལས་འགུལ་ཅིག་འདི་ད་ང་བཅས་ར་ཨ་མ་ཆུ་གློག་མེ་ལས་འགུལ་གྱི་ལས་འགུལ་འདི་ཨིན་ཞུ་ནི་མས་ལགས། ད་ནི་གལ་སྲིད་ག་དེམ་ཅིག་སྦེ་ཏེ་ནཱ་གི་ང་བཅས་གཡུས་ཅིག་འབད་ནི་འདི་གིས་གལ་སྲིད་ག་དེམ་ཅིག་སྦེ་ཏེ་རྒྱལ་ཁ་ཐོབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཨ་མ་ཆུ་གློག་མེ་ལས་འགུལ་འདི་གཞི་བཙུགས་འབད་ནི་ཨིན་ན་བཞག་ནི་ཨིན་ན་ག་དེ་འབད་ནི་ཨིན་ན་འདི་གི་ལན་ཅིག་ཞུ་ཚུགས་པ་ཅིན་བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ང་བཅས་ར་དྲི་བ་འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་པས། ཏེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་བཟོ་དགོཔ་འདྲཝ་ཅིག་འབད་བ་ཅིན་འདི་གློག་མེ་ལས་བརྟེན་ཏེ་སྦེ་ར་ཨིན་ཟེར་ཞུ་ནི་ལགས། ཐུགས་བདེན་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ཀྱིས་ད་ལེགས་ཤོམ་ཅིག་སྦེ་དབྱེ་ཞིབ་རྐྱབ་འདྲཝ་ཅིག་འབད་བ་ཅིན་སྤུ་ན་གཙང་ཆུ་གི་ནང་ལུ་ཏི་རུ་ཐེར་འབུམ་70བཏང་ནུག་ཟེར་ཞུ་ནི་ལགས། འགྲོ་སོང་བཏང་ཚར་ནུག་མས་ལགས་ཨ་ནེམ་ཅིག། འདི་ནང་ལས་གུད་འདི་ཐེར་འབུམ་ཡོདཔ་ཅིག་ས་ཡ་འབད་བ་ཅིན་ས་ཡ་70དེ་ཅིག་འདུག་ཟེར་ཞུ་ནི་ལགས། བུ་ལོན་འབད་བ་ཅིན་བུ་ལོན་འདི་ཏེ་ང་བཅས་ཀྱི་ས་ཡ་35དེ་ཅིག་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་འདི་ཚུ་ཏེ་ང་བཅས་ར་ནཱ་བུ་གིས་མཁྱེན་པ་ལགས། ད་ནཱ་བུ་གི་གཞུང་སྐྱོང་གི་སྐབས་ལུ་ཏེ་ང་བཅས་ར་ཁོ་ལོང་ཆུ་ཅིག་ཨིན་པས། དེ་ལས་ང་བཅས་ར་སྤུ་ན་གཙང་ཆུ་གི་འདི་ཁ་ཙ་ཁ་ཉིནམ་འཕྲོ་མཐུད་ནི་ཟེར་ཏེ་གིས་སྦེ་ཏེ་ང་བཅས་ར་གནས་ཚུལ་ནང་དུ་མཇལཝ་ཨིན་པས། དེ་འབདཝ་ད་ད་ལྟོ་འགོ་བཙུགས་མ་ཚུགས་པས་ཟེར་ཞུ་ནི་ལགས། འདི་ཚུ་མཚམས་འཇོག་སྦེ་འདུག་ཟེར། ང་བཅས་ར་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་གསརཔ་སྦེ་བཟོ་སྐྲུན་འབད་དགོཔ་རྩ་དང་སྤུ་ལས་ར་མེད་ཟེར་ཞུ་ནི་ལགས། ཡོད་མི་འདི་ལེགས་ཤོམ་སྦེ་བདག་འཛིན་འཐབ་ནི་ཟེར། ཡོད་མི་འདི་ལེགས་ཤོམ་སྦེ་སྤྱོད་ནི་ཟེར་ཞུ་ནི་ལགས། ཨ་ནི་འབད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་དཔལ་འབྱོར་གྱི་གནས་ཚད་འདི་ཡར་བཟོ་ར་བཟོ་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་དཔལ་འབྱོར་གྱི་དབང་དུ་བཏངམ་ད་འདི་ད་ང་བཅས་ར་ཏེ་ཨིན་ཅི་མིན་ཅི་ད་གློག་མེ་གི་ཐད་ཁར་སོངམ་ད་འདི་ད་འདི་ཚུ་ང་བཅས་ཀྱིས་ད་གཞུང་ཐོབ་སྟེ་སྦེ་ཡར་སོང་པ་ཅིན་ཏེ་འདི་ཚུ་ཕར་རྒྱབ་བཤུད་བྱས་ཏེ་གི་སྦེ་ཏེ་སྔོན་མ་གི་བུ་ལོན་འདི་ཨ་ནེམ་ཅིག་འདུག་ཟེར་ཏེ་གི་སྦེ་ཚ་གྱང་ལང་སྟེ་བཞག་ནི་མེན་པར་ཞིནམ་ད་ལས་སྦེ་ཉེན་ཁ་དང་འགན་ཁག་ཅིག་འབག་སྟེ་གི་སྦེ་མི་སེར་གྱིས་རང་ལུ་ཚོགས་རྒྱན་བཙུགས་ཏེ་གི་སྦེ་བཏང་སྟེ་གི་སྦེ་རྒྱལ་ཁ་ཐོབ་ཆོག་འདྲཝ་ཅིག་འབད་བ་ཅིན་འདི་ཚུ་ང་བཅས་ལུ་དབང་ཚད་བྱིནམ་མེན་པར་ཞིནམ་ད་ལས་འགན་ཁག་དང་འགན་འཁྲི་འདི་སྟག་ཐེབས་བཀལ་སྦེ་གནང་བའི་གི་བརྡ་མཚོན་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་མདའ་ཐེབས་པ་གིས་མདའ་དང་མདུང་ཐེབས་པ་གིས་མདུང་ཟེར་བའི་གི་གྲོས་བཟུམ་སྦེ་ཏེ་འདི་ཚུ་འགན་ཁག་མ་ཐེག་པའི་གི་ཏེ་དཔེ་དང་དོན་རྩ་དང་སྤུ་ལས་ར་མེད་ཟེར་ཞུ་ནི། མི་སེར་དམངས་གཙོའི་ཚོགས་པའི་ངོ་ཚབ་བཀོད་གནང་། བཀའ་དྲིན་ཆེ་ལགས། ཏེ་ནཱ་གི་ད་རྒེད་འོག་གི་ལམ་འདི་ཚུ་ག་ར་ད་རྩིས་ནི་མེན་པར་ཞིནམ་ད་ལུ་ཏེ་རྩིས་ཁྲ་ཅིག་གཏོང་ནི་སྦེ་གསུངས་དེས་པ་ལགས། ཏེ་ཨ་ནི་རྩིས་ཁྲ་འདི་ཕོགཔ་འདི་སྦེ་ག་དེ་སྦེ་ཕོགཔ་འདི་གིས་སྦེ་ཐག་འདི་བཅད་བཅདཔ་ཨིན་ན་ཅིག་ཨ་ནི་ཁ་གསལ་སྦེ་གསུང་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ཡར་རྒྱས་གོང་འཕེལ་གྱི་ལས་སྣ་གི་ཐད་ཁར་སོངམ་ད་ལུ་རྒྱུན་སྐྱོང་གི་ཟད་འགྲོ་འདི་ག་ཏེ་ལས་འབག་འོང་ནི་ཨིན་ན་ཟེར་ཁག་ཆེ་ཤོས་འདི་ར་ཨ་ནི་ཨིན་ཟེར་ཞུ་ནི་ལགས། དྲི་བ་ཁག་ཆེ་ཏོག་ཏོ་ཅིག་ཨིན་པས། དེ་འབདཝ་ད་ལུ་ཚོང་མ་རྐྱབ་རྩིས་རྐྱབ་ཟེར་ལགས། ད་ཅི་ང་གིས་ཞུ་དོ་བཟུམ་སྦེ་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་མེད་པ་ལས་བརྟེན་ཏེ་གིས་སྦེ་མི་སེར་གྱི་བསམ་འཆར་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་ལམ་འདི་རྩི་ནག་བཏང་སྟེ་གིས་དགོ་པའི་གི་ལོ་རྒྱུས་མི་སླབ་པས་ལགས། ང་བཅས་ཀྱིས་རྩིས་ཅིག་བཏོན་ད་ཡི་ཟེར་ཞུ་ནི་ལགས། མི་སེར་གྱི་བསམ་འཆར་འདི་བསམ་འཆར་སྦེ་ར་མ་བཞག་ལགས། ང་བཅས་ཀྱིས་ཞིབ་འཚོལ་ཅིག་འབད་ཡི་ཟེར། ཞིབ་འཚོལ་འབད་བའི་གི་སྐབས་སུ་ལུ་ང་བཅས་ཀྱིས་རྩི་ནག་བཏང་ནི་གི་རྫས་སྦྱོར་འདི་མར་རྒྱ་གཞུང་ལས་འབག་འོང་དགོ་པས། རྒྱ་རྒྱལ་ཁབ་ལས་འབག་འོང་དགོ་པས་ལགས། རྩི་ནག་གི་ཊིན་གཅིག་ལུ་རིན་གོང་འདི་ཏི་རུ་10000་དང་12་ཀྱི་བར་ན་གནསཔ་མས་ཟེར་ཞུ་ནི་ལགས། རྩི་ས་བཏང་དགོཔ་འདྲཝ་ཅིག་འབད་བ་ཅིན་ལམ་ཀི་ལོ་མི་ཊར་གཅིག་ལུ་ཏི་རུ་འབུམ་30་དང་40་གི་བར་ན་གནསཔ་ཨིན་པས་ཟེར་ཞུ་ནི་ལགས། འགྲོ་སོང་འདི་ཏེ་ཉུང་ཉུང་མེན་པས་ཟེར། དེ་ལས་ཏེ་རྫས་སྦྱོར་འདི་ཚུ་ག་ར་མར་ལས་འབག་འོང་། དེ་ལས་ཏེ་ཏི་རུ་ག་ཡང་མར་ཕྱི་ཁར་ཁ་ཐག་འགྱོཝ་མས་ལགས། ང་བཅས་འབྲུག་མཐུན་སྒྲིལ་གྱི་བཟུམ་ཅིག་འབད་བ་ཅིན་རྩི་ས་གི་བཟོ་སྐྲུན་འབད་ནི་ཟེར་མི་འདི་ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་བུ་གིས་མཁྱེན་པ་ལགས། ང་བཅས་ར་ཕར་གདུང་བསམ་ཟེར་མི་འདི་ཚུ་ཏེ་ང་བཅས་ར་འབྲུག་གཞུང་གི་ཨིན་ལགས། ད་ཨ་ནི་རྩི་ས་འདི་ནཱ་ལས་ཐོབ་པས། རྡོ་ནཱ་ལས་ཐོབ་པས་ལགས། བྱེམ་ནཱ་ལས་ཐོབ་པས། ཆུ་ནཱ་ལུ་འདུག། རང་གི་མཐུན་རྐྱེན་འདི་ར་ལག་ལེན་འཐབ་ནི་ལགས། ཏི་རུ་མར་ཕྱི་ཁར་བཏང་དགོཔ་མེད་ཟེར་ཞུ་ནི་ལགས། ཏེ་ང་བཅས་ཀྱི་དབང་དུ་བཏངམ་ད་ལུ་ད་རྩི་ས་འདི་རྩི་ནག་འདི་ང་བཅས་ར་རྩི་ས་འབད་རུང་རྩི་ནག་འབད་དེ་ར་འབད་རུང་ད་མར་རྒྱ་གཞུང་གི་གནས་ཚད་ཁར་ལུ་བཟུམ་སྦེ་ད་མར་ལས་མར་གྱི་བཟུམ་ཅིག་སྦེ་འབད་བ་ཅིན་ཏེ་གོང་ཚད་མཐོ་ཡི། དེ་འབདཝ་ད་ལུ་ང་བཅས་ནཱ་ལུ་འདི་གནམ་གཤིས་ཀྱི་འགྱུར་ལྡོག་དང་བསྟུན་ཏེ་གིས་སྦེ་ས་གོ་དོག་ས་ལས་ཕར་ལུ་ཏེ་ང་བཅས་ར་གིས་རྩི་ས་གི་བཟོ་སྐྲུན་འབད་དེ་ཕུལ་འགྱོ་ཅིག་སྦེ་འབད་བ་ཅིན་ཏེ་རོགས་ལཱ་གཡོག་གི་གོ་སྐབས་ཡང་འདུག། འོང་འབབ་དང་འབབ་ཁུངས་འབད་དེ་ར་འབད་རུང་ང་བཅས་ར་ཏི་རུ་འདི་ནཱ་འབྲུག་ལུ་ར་སྡོད་ནི་མས། ཏེ་གནས་སྐབས་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ། གཞན་གྱི་ཡོད་ག་ལགས་དྲི་བ། ནཱ་གི་ཁས་བླངས་གསལ་བསྒྲགས་ནང་བལྟ་འབདཝ་ད་ལུ་ནཱ་གི་ཕར་ཨོསི་ཊྲེ་ལི་ཡ་ལུ་སྨན་ཁང་ཅིག་རྐྱབ་ནི་སྦེ་ཨིན་མས་ལགས། ཨ་ནི་འབདཝ་ད་ལུ་འདི་ཁྲིམས་ལས་འགལ་བ་ཨིན་མེན་ན་ཟེར་ཞུ་ནི་ལགས། ཏེ་ཨ་ནི་འདི་ཕར་སྨན་ཁང་རྐྱབ་པ་འདི་ནཱ་འབྲུག་རྒྱལ་ཁབ་ནང་ལུ་ང་བཅས་ན་གཞོན་ཚུ་ལུ་གི་གཡོག་གི་གོ་སྐབས་ཀྱི་ཅིག་བྱིན་པ་ཅིན་མི་དྲག་ག་ཟེར་མནོཝ་མས་ལགས། ལགས་སོ་ལགས། ད་ང་བཅས་ར་མར་ཕྱི་རྒྱལ་གྱི་སྨན་ཁང་གི་ཐད་ཁར་སོངམ་ད་འདི་ད་ག་ར་ཏེ་རྣམ་རྟོག་ལང་མི་ཙང་ཙང་མས། ཏེ་རྣམ་རྟོག་རྟ་ལུ་མ་ལང་རྟ་རོ་བ་མེད་པར་མི་བརྡུང་ཟེར་བའི་གི་གྲོས་བཟུམ་ཅིག་ཨིན་ལགས། ཏེ་ནཱ་གི་ཐད་ཁར་སོངམ་ད་ལུ་ད་ནཱ་གི་ཐད་ཁར་ཏུ་གསུངས་ཏེ་ལགས། ད་དམ་ངོ་ཅིག་འབད་བའི་སྒང་ལས་ནཱ་གིས་འབད་དེ་ར་འབད་རུང་རྩ་ཁྲིམས་ཆེན་མོ་འདི་ཚར་གཅིག་མཇལ་ཡི་ག་ཟེར་མི་ཅིག་ང་ར་གིས་དོགས་པ་ཅིག་བཞག་དོ་ཟེར་ཞུ་ནི། ཁྲིམས་འགལ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་འདི་ཚུ་རྩ་དང་སྤུ་ལས་ར་ཁས་བླངས་གསལ་བསྒྲགས་ནང་མི་ཚུད་ལགས། འདི་ཁྲིམས་མཐུན་ཨིན་ཟེར་ཞུ་ནི་ལགས། ཁྲིམས་མཐུན་མེནམ་འདྲཝ་ཅིག་འབད་བ་ཅིན་བཙག་འཐུ་ལྷན་ཚོགས་ཀྱི་ཡིག་ཚང་གི་ཁ་ཐུག་ལས་འབད་དེ་ར་འབད་རུང་ཁས་བླངས་གསལ་བསྒྲགས་ཀྱི་འདི་ཡར་གནང་བ་གི་དོན་ལུ་ཡར་ཕུལ་དགོ། ཡར་ཕུལ་ཚར་ཞིནམ་ལས་རྐྱངམ་ཅིག་ཆ་འཇོག་གྲུབ་སྟེ་གིས་སྦེ་ང་བཅས་ནཱ་ལྷོད། ང་བཅས་ནཱ་ལྷོད་ས་དང་རྐྱངམ་ཅིག་མི་སེར་ལུ་ཏེ་གསལ་སྟོན་འབད་ད་ཆོག་ཟེར་ཞུ་ནི། ད་ཨ་ནི་འབདཝ་ད་འདི་ཁྲིམས་མཐུན་ར་ཨིན། ཁྲིམས་འགལ་རྩ་དང་སྤུ་ར་མེན་ཟེར་ཞུ་ནི་ལགས། གོ་སྐབས་འདི་འབྲུག་རྒྱལ་ཁབ་ནང་བཟོ་བ་ཅིན་ཟེར་མི་ལན་འདི་མ་ཐོབ་ལགས། ད་ང་བཅས་ར་གོ་སྐབས་འདི་ད་ཨ་ནི་སྦེ་འདུག་པ་ལགས། ད་ཁག་ཆེ་ཤོས་འདི་ར་ད་ང་བཅས་ར་མར་ཕྱི་རྒྱལ་བཟུམ་ཅིག་སྦེ་འབད་བ་ཅིན་ད་ང་བཅས་ཀྱིས་ཁག་ཆེ་ཤོས་འདི་ར་ཞིབ་འཚོལ་ཅིག་སྦེ་བལྟཝ་ད་ལུ་ད་ཞིབ་འཚོལ་གྱི་ཐད་ཁར་སོངམ་ད་ད་ང་ར་གིས་དྲང་སྟེ་ར་ཞུ་བའི་ད་ང་བཅས་ར་ཏེ་སྲིད་འཛིན་གྱིས་དབུ་གཙོས་ཏེ་གིས་སྦེ་དེ་ལས་ང་བཅས་ར་ཡང་ཏེ་ནད་གཞི་སེལ་ཕོག་གི་ཏེ་དམ་ངོ་བཀྲ་ཤིས་དཔལ་རྡོ་རྗེ་ཁོ་ར་མར་ཨོསི་ཊྲེ་ལི་ཡ་ཚུན་ཚོད་ལུ་འགྱོ་ཡི་ལགས། མར་ལུ་འགྱོཝ་ད་ལུ་ང་བཅས་ར་མར་ལུ་སྨན་ཁང་ནང་ལུ་ལཱ་འབད་མི་མང་ཆེ་ཤོས་ཅིག་ཏེ་འབྲུག་པའི་ཨ་ལུ་ཨིན་པས། ཏེ་འབྲུག་པའི་ཨ་ལུ་འདི་འཇམ་དང་སྙིང་རྗེ་ཡོད་འབད་ནི་འདི་གིས་ཞབས་ཏོག་འདི་ལེགས་ཤོམ་ཕུལཝ་མས། ལགས་སོ། བཀའ་དྲིན་ཆེ་ལགས། ད་ནཱ་ཕར་འཕྲོ་མཐུད་དེ་སྦེ་གོ་སྐབས་ཕུལ་མི་ཚུགས་ནི་མས། རིམ་པས་ར་འགྱོ་ནི་ཉེན་ཁ་འདུག་ལགས། ད་ང་ར་གི་ནང་ལུ་ང་ར་གཅིག་ཁར་སྐར་མ་གཉིས་གོ་སྐབས་འདི་ཞུ་གེ། ཨ་ནི་ལྷན་རྒྱས་གདན་ས་འདི་ཞབས་ཏོག་གདན་ས་བཟོ་ནི་གི་གནད་དོན་གུ་ཞུ་དགོ་དོ་མས་ལགས། ད་ཅི་ང་བཅས་ར་སྲིད་འཛིན་ཚུ་གི་ལས་རིམ་འདི་ཚུ་འགོ་འདྲེན་འཐབ་དེ་གི་ཧེ་མ་ལུ་ང་བཅས་ཁས་བླངས་གསལ་བསྒྲགས་གུ་ཏེ་ད་ལས་རིམ་བཟོཝ་ད་ལུ་ལྷན་རྒྱས་གདན་ས་འདི་ཞབས་ཏོག་གདན་ས་བཟོ་ནི་ཟེར་ཅིག་བཙག་འཐུ་གྲུབ་ཚར་བ་ཅིན་ཐག་བཅད་ནི་བཟུམ་སྦེ་ར་གསུངས་ད་ཡོད་པ་ལགས། ཐག་བཅད་བཅདཔ་བཟུམ་སྦེ་ར། ད་རེས་ནཱ་གིས་རྩ་འགེངས་ནི་ཟེར་གསུངས་དེས་ལགས། ད་ནཱ་ཕར་ཡོདཔ་ཅིག་བཙག་འཐུ་མ་འགྱོ་ཡོདཔ་ཅིག་ལས་འོས་འབབ་བལྟ་ནི་ཟེར། བཙག་འཐུ་གྲུབ་ཚར་བ་ཅིན་རང་འཇགས་བཞག་ནི་ཟེར་འགྱོ་ནི་གི་ཉེན་ཁ་ཡང་བྱུང་སྲིད་ནི་བཟུམ་ཅིག་ཚོར་ཡི་ལགས། དེ་ཅིག་གསལ་གནང་ཤིག་ལགས། ལགས་སོ་ལགས། ཐུགས་བདེན་ཟེར་ཞུ་ནི་ལགས། ད་མ་པ་ཁ་ཙ་ཁ་ཉིནམ་ཏེ་ང་བཅས་ར་སྲིད་འཛིན་གྱི་ཏེ་རྩོད་འགྲན་གྱི་ལས་རིམ་ནང་འབད་བ་ཅིན་ཏེ་ནེ་པ་ར་ཨིན་པས། ཏེ་མ་པ་ང་བཅས་ཏེ་ལོ་ཏེ་སླབ་ལུགས་གཅིག་ལུ་ཏེ་གོ་བ་གཉིས་ཟེར་ཏེ་འདི་ཚུ་ག་དེ་སྦེ་འབྱུང་སྲིད་པས་ཟེར་ཞུ་ནི། ད་ང་བཅས་ཁ་ཐུག་ལས་བཟུམ་ཅིག་སྦེ་འབད་བ་ཅིན་ ད་ང་བཅས་ཀྱི་ལྷན་རྒྱས་གདན་ས་འདི་ཏེ་ཞབས་ཏོག་གདན་ས་ལུ་བཟོ་ནི་ཟེར་བའི་སྒང་ལས་ཁག་ཆེ་ཤོས་འདི་ར་ད་ད་རེས་ནངས་པ་མི་སེར་གྱིས་བསམ་འཆར་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་བཙག་འཐུ་འདི་མ་གྲུབ་བར་དུ་ཏེ་མི་སེར་གྱི་སྐུ་མདུན་ལུ་བཅར་ཏེ་གིས་སྦེ་ཚོགས་རྒྱན་ནང་དེ་སྦེ་འོངམ་མས་ཟེར། ས་གོ་ག་ཏེ་ལྷོད་ཚུགས་པས་ཟེར། ཐོབ་ཚར་བའི་སྒང་ལས་བློན་པོ་ལྷན་རྒྱས་ཨིན་ཟེར་བའི་སྒང་ལས་དཔྱེ་བ་ར་མི་མཐོང་པས་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་ཞབས་ཏོག་ལུ་དམིགས་ཏེ་གིས་སྦེ་ཏེ་གཙོ་བོ་ར་མི་སེར་དང་གཅིག་ཁར་ལུ་གྲོས་བསྟུན་དང་མཐུན་ལམ་བཟོ་སྟེ་གིས་སྦེ་ཏེ་ཁོང་གི་དབང་དུ་བཏངམ་ད་འདི་ཏེ་ཁོང་ལུ་ཁག་ཆེ་ཤོས་ར་ཞབས་ཏོག་འདི་ཨིན་པས་པ་ལགས། ད་ཨ་ནི་སྦེ་འབད་ནི་འདི་ང་བཅས་ར་ཞབས་ཏོག་ལུ་གཙོ་བོ་བཏོན་ཏེ་གིས་སྦེ་ཏེ་འབད་ནི་གི་ཏེ་ཁེ་ཕན་ལུ་དམིགས་ཏེ་སྦེ་ཨིན་ཟེར་ཞུ་ནི་ལགས། ཞབས་ཏོག་གི་དམིགས་ཡུལ་ལུ་གཞི་བཞག་སྟེ་ཨིན་ན་ཡང་ན་ད་ནཱ་གིས་གསུང་དོ་བཟུམ་འབད་བ་ཅིན་ལྷན་རྒྱས་ཀྱི་གོ་གནས་བཞེས་ཞིནམ་ལས་དཔྱེ་བ་ར་མི་མཐོང་མས་ཟེར་ཞལ་ར་མཇལ་མི་ཚུགས་པས་ཟེར། ག་ར་གཅིག་ཁར་བཞུགས་ཏེ་གིས་སྦེ་ཞལ་མཇལ་མ་ཚུགས་པ་ཅིན་ས་གོ་སོ་སོ་ལུ་ཕར་ལུ་ཁ་བཀྲམ་སྟེ་སྦེ་བཞུགས་དོ་བཟུམ་འབད་བ་ཅིན་ཞལ་མཇལ་ནིའི་གོ་སྐབས་འདི་དཀོན་སུ་ཅིག་ར་འགྱོ་ནི་བཟུམ་ཚོར་ཡི་ལགས། ཅིག་གསུང་གནང་ཤིག། ད་ཨ་ནི་འདི་ད་དོན་གཅོད་སྦེ་ར་ཨ་ནི་སྟབས་མ་བདེཝ་འདུག་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱི་ཐད་ཁར་སོངམ་ད་ལུ་ད་རུང་སོ་སོ་ཅིག་ཡོད་ཟེར་ཞུ་ནི་ལགས། ང་བཅས་ར་འདེམས་ངོ་གི་ཡིག་ཚང་འདི་ང་བཅས་ར་རྒྱལ་ས་ལྟེ་བ་ཐིམ་ཕུག་ལུ་མེན་པར་ཞིནམ་ད་ལས་སྦེ་ཏེ་ང་བཅས་ར་འདེམས་ཁོངས་ནང་ལུ་སྦེ་ཏེ་གཞི་བཙུགས་འབད་ནི་ཟེར་མི་འདི་གཙོ་བོ་ར་ཏེ་མི་སེར་དང་གཅིག་ཁར་ལུ་ཏེ་གྲོས་བསྟུན་དང་མཐུན་ལམ་བཞག་ནི་གི་དོན་དག་ལུ་དམིགས་ཏེ་གིས་སྦེ་ཨིན། ཏེ་གཅིག་འདི་འདི་ཏེ་ང་བཅས་ཀྱིས་དྲན་འགྱོ་ར་ཏེ་ཁོང་ལུ་ཞབས་ཏོག་ཕུལ་བའི་གི་གནས་སྐབས་ནང་ལུ་སྟབས་བདེཝ་མ་བདེཝ་འདི་ཚུ་ཏེ་ནམ་དང་ནམ་ར་ཐོན་ཏེ་ར་འབད་རུང་ཏེ་འདི་ཚུ་མགྱོགས་སུ་སྦེ་ར་སེལ་ཚུགས་པའི་གི་དོན་དག་ལུ་དམིགས་ཏེ་སྦེ་ཨིན་ཟེར་ཞུ་ནི། ལགས་བཀའ་དྲིན་ཆེ། ད་ང་གིས་སྐར་མ་བཞི་གི་གོ་སྐབས་འདི་འབྲུག་ཕུན་ཚོགས་པའི་གི་ངོ་ཚབ་ལུ་ཕུལ་དགོ་ནི་མས་ལགས། ཏེ་དུས་ཚོད་འདི་འབྲུག་ཕུན་ཚོགས་པའི་ངོ་ཚབ་ཀྱི་དུས་ཚོད་འདི་བཀག་གནང་། སྐར་མ་བཞི་གི་ཚོགས་པའི་གི་ལྟ་བ་གཞི་རྩ་ཁས་བླངས་ག་ཞུ་ནི་ཡོད་རུང་སྐར་མ་བཞི་གི་གོ་སྐབས་བཞེས་གནང་ལགས། ལགས་སྐུ་གཟུགས་བཟང་པོ་ག་ར་ལུ། ད་ང་ར་གི་ཁས་བླངས་གསལ་བསྒྲགས་མ་ཞུ་བའི་སྔོན་མ་ལུ་ལགས། ད་འབྲུག་ཕུན་ཚོགས་པའི་ཧོངས་ལས་ད་མི་དབང་མངའ་བདག་རིན་པོ་ཆེ་དང་འབྲུག་མི་ཡོངས་ལུ་ད་འདས་པའི་ལོ་ངོ་15་གི་ནང་འཁོད་ནང་ལུ་ད་ལོ་ལྔ་ད་གཞུང་སྐྱོང་དང་ལོ་ཚོགས་གཏམ་སྡུག་ཤོས་ཀྱི་གོ་སྐབས་དང་ཕྱག་ཞུ་ནི་གི་གོ་སྐབས་གནང་མི་འདི་ལུ་སེམས་གཏིང་ལས་ར་ད་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་དང་པ་ར་ང་བཅས་རའི་རྒྱལ་ཁབ་ཀྱི་སྲིད་ཚོགས་དང་པ་སྒེར་གཅོད་ཀྱི་རིང་ལུ་འགྱུར་བ་མེད་པར་དད་དམ་གྱི་རྒྱུན་མཐུད་ཞུ་ནི་གི་ཁས་བླངས་ཕུལ་ཡི་ཟེར་ཞུ་ནི་ཨིན། ད་ང་བཅས་ཀྱི་འཆར་གཞི་འདི་ཚུ་ད་ལོ་ངོ་10་གི་ནང་འཁོད་ནང་ལུ་རྒྱལ་ཁབ་འདི་རང་མགོ་རང་འདྲོངས་བཟོ་ནི་འདི་ཨིན་ཟེར་ཞུ་ནི་མས་ལགས། ད་འདི་སྒྲུབ་ཐབས་ལུ་ང་བཅས་ཀྱིས་ད་གློག་མེ་ལས་འགུལ་གསུམ་འགོ་བཙུགས་ནི་ཨིན་ལགས། དེ་ཕྱིར་ཚོང་དང་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་འཕྲིན་ཁང་འདི་ཚུ་ལུ་བཟོ་གྲྭ་འཕྲིན་ཁང་འདི་ཚུ་ཡར་རྒྱས་གཏང་ནི་གི་དོན་ལུ་ཨིན་ཟེར་ཞུ་ནི་ཨིན། ད་གཉིས་པ་ཟེརཝ་ད་ལུ་ལྟ་བཤལ་ལགས། ད་ང་བཅས་རྒྱལ་ཁབ་ནང་ལུ་རང་བཞིན་གྱི་མཐུན་རྐྱེན་འདི་གནམ་མེད་ས་མེད་ལེགས་ཤོམ་མེདཔ་ལས་བརྟེན་ད་ང་བཅས་ཀྱི་ཤུགས་འདི་ལྟ་བཤལ་ལུ་བསྐྱེད་དོ་ཟེར་ཞུ་ནི་ཨིན། ད་ང་བཅས་ཀྱི་འདི་ནང་ལུ་ད་ང་བཅས་ཀྱི་འབྲུག་རྒྱལ་ཁབ་འདི་འཛམ་བུ་གླིང་ནང་ལུ་ད་ཡོངས་གྲགས་ཅན་གྱི་ད་པོ་པུ་ལར་ཌེསི་ཊི་ནེ་ཤཱན་ཟེར་སླབ་མས་ལགས། ད་ཊོབ་ཌེསི་ཊི་ནེ་ཤཱན་ཟེར་ད་ཨ་ནི་བཟོ་ནི་ཅིག་ཨིན་ཟེར་ཞུ་ནི་ཨིན་ལགས། ད་འདི་འབད་ཐབས་ལུ་ད་ང་བཅས་ཀྱིས་སྤྱི་ལོ་2022་ཀྱི་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི་དང་ད་དེ་བཟུམ་སྦེ་ར་ད་ལྟ་བཤལ་ནང་ལུ་ཚུད་པའི་གི་ད་ལས་ཁུངས་མ་རབས་ཅིག་ནང་ལུ་ད་ཕྱག་ཞུ་མི་འདི་ཚུ་གཅིག་ཁར་ཁ་སླབ་བསྟུན་གྲོས་འབད་དེ་དང་བསྟུན་པའི་གི་གནས་སྐབས་གསརཔ་བཏོན་ཏེ་གི་ད་ང་བཅས་ལྟ་བཤལ་འདི་ཡར་རྒྱས་གཏང་ནི་ཨིན་ཟེར་ཞུ་ནི་ཨིན་ལགས། ད་གསུམ་པ་ཟེརཝ་ད་ལུ་ད་ང་བཅས་ཀྱི་སྒེར་སྡེ་ལུ་ལགས། སྒེར་སྡེ་ལུ་ག་དེ་དྲག་དྲག་ད་རྒྱབ་སྐྱོར་འབད་ནི་དང་འདི་ག་ཅི་སྦེ་ཟེར་བ་ཅིན་ད་སྒེར་སྡེ་འདི་ད་གོང་འཕེལ་གྱི་འཕྲིན་ལམ་བཟུམ་ཅིག་ཨིན་ཟེར་ཞུ་ནི་ཨིན། ད་སྒེར་སྡེ་འདི་སྒྲིང་སྒྲིང་མེད་པ་ཅིན་རྒྱལ་ཁབ་ཀྱི་དཔལ་འབྱོར་འདི་སྒྲིང་སྒྲིང་བཟོ་མི་ཚུགས། ད་ང་བཅས་ཀྱིས་འདི་སྒྲུབ་ཐབས་ལུ་ད་ང་བཅས་ཁ་ཐུག་ལས་ག་དེ་དྲག་དྲག་ནང་འཛིན་འདི་ཚུ་ལུ་ད་ཚོང་རྐྱབ་མི་མི་སེར་ག་ར་ལུ་ད་ཚོང་འདི་ད་ག་དེ་དྲག་དྲག་ད་འཇམ་ཏོང་ཏོ་འབད་ཚུགས་མི་གི་སྲིད་བྱུས་འདི་ཚུ་བརྩམ་ནི་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་ཚོང་རྐྱབ་མི་འདི་ཚུ་ལུ་ང་བཅས་ཀྱིས་ད་ཕབ་ཆག་ཟེར་ལགས། སབ་སི་ཌི་ཟེར། ད་མ་དངུལ་གྱི་གྲོགས་རམ་འདི་ཚུ་ག་དེ་དྲག་དྲག་ད་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་ར་སོ་ནམ་གྱི་ལཱ་འདི་ནང་ལུ་ད་ང་བཅས་རྒྱལ་ཁབ་འདི་རྒྱལ་ཁབ་ནང་མི་སེར་བརྒྱ་ཆ་48་དེ་ཅིག་ད་འཚོ་བའི་གནས་སྟངས་འདི་སོ་ནམ་ལུ་བརྟེན་ཏེ་སྡོད་མི་ཅིག་ཨིན་མས་ཞུ་ནི་ཨིན་ལགས། ད་ང་བཅས་ཀྱི་ད་རྒྱལ་ཁབ་ནང་ལུ་ད་བཟའ་འཐུང་གི་རིགས་མང་ཤོས་ར་ནང་འདྲེན་འབདཝ་མས་ཟེར་ཞུ་ནི་ཨིན་ལགས། ད་དེ་གིས་ང་བཅས་ཀྱི་ད་རང་དབང་ལུ་ད་ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་ལུ་ཐོ་མི་ཕོག་ག་ཟེར་ལགས། ད་ང་བཅས་འབད་བ་ཅིན་ད་སོ་ནམ་འདི་ད་ག་དེ་དྲག་དྲག་རང་མགོ་རང་འདྲོངས་བཟོ་ནི་འདི་ཨིན་ཟེར་ཞུ་ནི་ཨིན་ལགས། ད་འདི་སེལ་ཐབས་ལུ་ང་བཅས་ཁ་ཐུག་ལས་ད་ས་ཞིང་འཛིན་སྐྱོང་ཟེར་ལགས། དེ་བཟུམ་སྦེ་ར་ད་ཞིང་ཆུ་དང་འཐུང་ཆུ། དེ་བཟུམ་སྦེ་ར་ད་སྐྱེལ་འདྲེན་གཡུས་ཁ་གི་མི་འདི་ཚུ་ལུ་མི་སེར་འདི་ཚུ་ལུ་སྐྱེལ་འདྲེན་ག་དེ་ཐོབ་ཚུགས་ཚུགས་བཟོ་ནི་འདི་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་ལམ་འདི་མས་ལགས། ད་ལམ་འདི་གཡུས་ཁ་ལས་ཕར་ག་དེ་དྲག་དྲག་ཅིག་ནང་ལེགས་ཤོམ་བཏང་སྟེ་གི་སྦེ་སྤུས་ཚད་དང་ལྡན་པའི་གི་ཚུལ་ནང་བཏང་སྟེ་གི་སྦེ་ད་ཁོང་གི་ཐོན་སྐྱེད་འདི་ཚུ་མར་ཁྲོམ་ཁ་ལུ་འབག་བཙོང་ཚུགསཔ་སྦེ་བཟོ་ནི་འདི་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར། ལགས། བཀའ་དྲིན་ཆེ་ལགས། ད་དེ་གུ་ལུ་སྐར་མ་6་གི་ནང་འཁོད་ནང་ལུ་ནཱ་བུ་གི་ནང་འཁོད་ནང་དྲི་བཀོད་ཀྱི་ལས་རིམ་འདི་འགོ་འདྲེན་འཐབ་ནི། དྲི་བ་ག་གིས་བཀོད་ནི་ན་ཕྱག་ཡར་འཚལ་གནང་ལགས། ལགས། འབྲུག་མཐུན་སྒྲིལ་ཚོགས་པའི་ངོ་ཚབ། ལགས་སོ་ལགས། ད་ནཱ་གི་ཁས་བླངས་གསལ་བསྒྲགས་ཀྱི་ནང་ལུ་ཏེ་གཅིག་འདི་ག་ཅི་འདུག་ཟེར་སླབ་པ་ཅིན་གློག་མེ་ལས་འགུལ་གསུམ་འགོ་བཙུགས་ནི་ཨིན་ཟེར་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་གྱི་ཏེ་གནས་ཚད་ཁར་བལྟཝ་འདྲཝ་ཅིག་འབད་བ་ཅིན་འདི་འོས་འབབ་ཅིག་འདུག་ག་ཟེར་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ར་ནཱ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཁོ་ལོང་ཆུ་དང་དེ་ལས་ང་བཅས་ར་ནཱ་སྤུ་ན་གཙང་ཆུ་འདི་ཏེ་ད་ལྟོ་མཚམས་འཇོག་སྦེ་འབད་དེ་གི་སྦེ་འདུག་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱི་ནཱ་ཏི་རུ་གི་འབབ་ཁུངས་འོང་འབབ་མེད་པ་ལས་བརྟེན་ཏེ་གི་སྦེ། ད་ཨ་ནི་འབདཝ་ད་ནཱ་གིས་ད་གློག་མེ་གི་ལས་འགུལ་གསུམ་ཏེ་འགོ་བཙུགས་ནི་ཟེརཝ་ད་ལུ་ཏེ་འདི་འགྲོ་སོང་འདི་ག་ཏེ་ལས་ཏེ་བདེ་སྡུག་འབད་དེ་གི་སྦེ་ཏེ་འགོ་བཙུགས་ནི་ན་ཨ་ནི་ཅིག་ཏེ་ཁ་གསལ་ཏེ་གི་སྦེ་བཀའ་དྲིན་བསྐྱང་གནང་ལགས། ལགས། ད་དེ་གི་ད་ལན་འདི་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་ཐོན་སྐྱེད་ད་སྦོམ་ཤོས་འདི་ལགས། ད་གློག་མེ་ལས་འགུལ་ལས་བརྟེན་མས་ཟེར་ཞུ་ནི་ཨིན། ད་ང་བཅས་ཀྱི་གློག་མེ་ལས་འགུལ་ལུ་ཤུགས་མ་བཏོན་པ་ཅིན་ད་དེ་བཟུམ་སྦེ་ར་ད་འོང་འབབ་སྦོམ་བཟོ་ཚུགས་པའི་གི་ད་ཐབས་ལམ་གཞན་མིན་ནུག་ལགས། ང་བཅས་ཀྱིས་དེ་ལུ་ལགས་ཤུགས་བཏོན་དགོ་པས་ཟེར་ཞུ་ནི་ཨིན་ལགས། ད་དེ་སྒྲུབ་ཐབས་ལུ་ང་བཅས་ཁ་ཐུག་ལས་འབད་བ་ཅིན་ད་མ་དངུལ་འདི་ད་ཞྭ་སྒབ་གཞུང་དང་གཅིག་ཁར་ལུ་མཐུན་འབྲེལ་འབད་ཞིནམ་ལས་ཁོང་ནང་ལས་སྐྱིན་འགྲུལ་ཅིག་ལེན། ཁོང་ནང་ལས་རྒྱབ་སྐྱོར་ལེན་ཏེ་གི་སྦེ་འབད་ནི་གི་ཨིན་ཟེར་ཞུ་ནི་ཨིན་ལགས། ད་དེ་མ་ལོངས་པ་ཅིན་ད་ང་བཅས་ཀྱི་རྩ་ཁྲིམས་ཆེན་པོ་དང་ཕྱད་པ་ཅིན་ང་བཅས་ཀྱི་ད་གཞུང་སྐྱོང་སྦེ་ཐོབ་པ་ཅིན་ད་མ་དངུལ་འདི་ཚུ་མ་ལོངས་པ་ཅིན་བསྡུ་ལེན་འབད་ས་ཨ་ནི་ཅིག་འདུག་ཟེར་ཞུ་ནི་ཨིན་ལགས། ད་བསྡུ་ལེན་འབད་ཆོག་པའི་གི་ད་ཁྲིམས་འདི་འདུག་ལགས། ད་ང་བཅས་འདི་དང་བསྟུན་པའི་གི་ད་ཕྱི་རྒྱལ་ཁབ་ནང་ལས་ཕར་ད་མ་རྩ་ཅིག་བཙུགས་ཟེར་ལགས། གཞན་མི་ཡོད་ག་ལགས་དྲི་བ། གསུང་བཀའ་དྲིན་བསྐྱང་གནང་ལགས། ལགས། འབྲུག་ཕུན་སུམ་ཚོགས་པ་གི་ངོ་ཚབ་ལུ་ད་དྲི་བ་ཅིག། ད་ད་ལྟོ་ཚུན་ཚོད་ང་བཅས་ད་ལོ་5་གི་རིང་ལུ་ད་ང་བཅས་གནམ་མེད་ས་མེད་སྲིད་ཚོགས་ནང་ལུ་བཅའ་མར་གཏོགསཔ་ད་ལུ་ད་ང་བཅས་གནམ་མེད་ས་མེད་ཨེགསི་པི་རི་ཡེནསི་ཡོད་པའི་གི་ཉམས་མྱོང་ཡོད་པའི་གི་ད་ལྡོག་ཕྱོགས་ཚོགས་པ་དང་གཅིག་ཁར་ལཱ་འབད་ནི་གི་གོ་སྐབས་ཐོབ་ཅི་ཞུ་ནི་ཨིན། ལོ་5་གི་རིང་ལུ་ང་བཅས་ཀྱིས་མ་བཏུབ་བཏུབ་སྦེ་འབྲུག་མཉམ་རུབ་ཚོགས་པ་གི་ཚོགས་པ་དང་འབྲུག་ཕུན་སུམ་ཚོགས་པ་དང་ང་བཅས་ར་ད་གཅིག་ཁར་ཏེ་རང་རང་སོ་སོ་གི་ཚོགས་པ་གི་སྲིད་ལུ་དབང་ལུ་མ་ཐལ་བར་ཏེ་ང་བཅས་ར་གཞུང་སྐྱོང་འབདཝ་ད་ལུ་ཏེ་ང་བཅས་ར་རྒྱལ་ཁབ་ལུ་ཏེ་མི་སེར་ལུ་རྩ་བ་གསུམ་ལུ་ཐུགས་གཏད་དེ་གི་སྦེ་ཏེ་ང་བཅས་ཀྱིས་ཕྱག་ལཱ་འབད་ནི་གོ་སྐབས་ཐོབ་ཅི་ཞུ་ནི་སྦེ་ཨིན་ལགས། ཏེ་ང་བཅས་ལཱ་ཏེ་མ་བཏུབ་བཏུབ་སྦེ་གཅིག་ཁར་ཞི་བདེ་དང་དགའ་སྐྱིད་ཀྱི་ཐོག་ལས་སྦེ་ཏེ་ང་བཅས་ཀྱིས་གདོང་ལེན་ག་དེ་སྦེ་རྒྱལ་ཁབ་ནང་འཐོན་ཏེ་འབད་དེ་འབད་རུང་ཏེ་ང་བཅས་ཀྱིས་ལཱ་ལེགས་ཤོམ་འབད་ནི་གོ་སྐབས་ཐོབ་ཅི་ཞུ་ནི་སྦེ་ཨིན་ལགས། ཏེ་ནཱ་ལས་ཕར་མ་པ་གནམ་གྱི་མོ་ས་ལས་མི་མཐོང་ཟེར་མས། ཨིན་དེ་འབད་དེ་འབད་རུང་གལ་ཆེ་ག་དེམ་ཅིག་སྦེ་ཏེ་ནཱ་ལས་ཕར་ཏ་རིག་39་ཏེ་ང་བཅས་ག་ར་ད་ཡར་མར་འབདཝ་ད་ལུ་ཏེ་ང་བཅས་ར་ད་རུང་འབྲུག་ཕུན་སུམ་ཚོགས་པ་དང་ད་མཉམ་རུབ་ཚོགས་པ་ད་རུང་གི་མ་བཟུམ་སྦེ་རྒྱལ་ཁ་ཐོབ་སྟེ་གི་སྦེ་ད་རུང་སྤྱི་ཚོགས་ནང་ལུ་བཅའ་མར་གཏོགས་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ནཱ་ལས་ཕར་ད་རུང་ཕྱག་ལཱ་ཚུ་ག་དེ་སྦེ་མཛད་ནི་གི་མནོ་བསམ་ཡོད་ག་དེ་གསུང་གནང་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། ད་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གིས་ད་ལོ་ངོ་5་གཞུང་སྐྱོང་སྦེ་འབད་ནི་གོ་སྐབས་ཐོབ་ཅི་ལགས། ད་ལོ་ངོ་10་འདི་ཅིག་ལྡོག་ཕྱོགས་སྦེ་ད་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཞུ་ནི་ཨིན་ལགས། ད་ང་བཅས་ཀྱི་ད་གཞུང་ད་དམངས་གཙོ་ལས་ལོ་འགོ་བཙུགས་པའི་སྒང་ད་འགོ་བཙུགས་པའི་ད་ལོ་ངོ་ད་གཞུང་དང་པ་འདི་འབྲུག་ཕུན་སུམ་ཚོགས་པ་གིས་ད་མཛད་གནང་ནུག་ལགས། ད་གོ་སྐབས་ཐོབ་ཅི་ནུག་ལགས། ད་འདི་ཐོབ་ད་ལུ་ང་བཅས་ཀྱིས་དཔེ་ལེགས་ཤོམ་སྟོན་ཡི་ལགས། ད་ཨ་ནི་བཟུམ་སྦེ་ར་ང་བཅས་ཀྱི་ལྡོག་ཕྱོགས་ནང་ལུ་ད་གོ་སྐབས་ཐོབ་ད་ལུ་འདི་དང་བསྟུན་པའི་གི་ད་ང་བཅས་ནཱ་ད་དཀའ་ངལ་རྒྱལ་ཁབ་ནང་ལུ་དཀའ་ངལ་བྱུངམ་ད་ལུ་ལགས། ད་དཔེ་འབད་བ་ཅིན་ད་ཀོ་བིཌ་19་འདི་བྱུངམ་མས་ལགས། འདི་ནང་ལུ་ད་དཀའ་ངལ་བྱུངམ་ད་ལུ་ད་ང་བཅས་ཕར་གཞུང་སྐྱོང་ལུ་ད་ཁོང་གིས་འབད་མ་ཚུགས་ཟེར། ཁོང་གིས་ད་ཕྱག་ལཱ་འདི་ཚུ་ད་ལེགས་ཤོམ་སྦེ་གནང་མ་ཚུགས་ཟེར་ང་བཅས་ཀྱིས་ ཧེང་སྐལ་ཕར་ཨེབ་ནི་མེན་པར་ལགས། ཁོང་ལུ་ཆ་རོགས་ལེགས་ཤོམ་སྦེ་ད་ལེགས་ཤོམ་སྦེ་ཡི་ཟེར་ཞུ་ནི་ཨིན་ལགས། ད་བསྟུན་གྲོས་འབད་ཁོང་ལུ་ད་རྒྱལ་ཁབ་ལུ་ག་དེ་དྲག་དྲག་ཕྱག་ཞུ་ཡི་ཟེར་སླབ་ཨིན་ལགས། ཞུ་མི་གི་ཡོད་ག་ལགས་དྲི་བ། ལགས་སོ་ལགས། ད་ཅི་ནཱ་གིས་ཨ་ནི་ཁས་བླངས་སེ་ཤཱན་ཁས་བླངས་གསལ་བསྒྲགས་ནང་ལུ་ད་སྒེར་སྡེ་ལུ་རྒྱབ་སྐྱོར་འབད་ནི་ཟེར་གསུངས་དེས་པ་ལགས། ད་ཨ་ནི་སྒེར་སྡེ་ལུ་རྒྱབ་སྐྱོར་འདི་ག་དེ་སྦེ་མཛད་ནི་ཨིན་ན་ཅིག་ཁ་གསལ་སྦེ་གསུང་ཚུགས་པ་ཅིན་ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་མས་ལགས། ད་སྒེར་སྡེ་ཟེར་སླབ་པའི་སྒང་ལས་ང་བཅས་འདི་ནང་ལུ་ད་ལྟ་ས་ལུ་ཅིག་མས། འདི་ནང་ལུ་ང་བཅས་ཀྱི་འཕྲུལ་ཁང་ད་བཟོ་གྲྭ་འཕྲུལ་ཁང་འདི་ཚུ་ཅིག་མས། འདི་ནང་ལུ་ང་བཅས་ཀྱི་ཚོང་ལཱ་འཐབ་མི་ན་གཞོན་འདི་ཚུ་ཅིག་མས། ད་དེ་བཟུམ་སྦེ་ར་ང་བཅས་ཀྱི་གཡུས་ཁ་གི་གཡུས་ཁ་ལས་ཕར་སྡོད་མི་གི་མི་སེར་འདི་ཚུ་ག་ར་ར་འདི་ནང་ཅིག་མས་ཟེར་ཞུ་ནི་ཨིན་ལགས། ད་ཁོང་ལུ་ང་བཅས་ཀྱིས་ད་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་སྒེར་སྡེ་ལུ་འདི་གནམ་མེད་ས་མེད་ཤུགས་བཏོན་ནི་ཟེར་ཞུ་ནི་ཨིན་ལགས། ད་སྒེར་སྡེ་འདི་ལེགས་ཤོམ་མེད་པ་ཅིན་རྒྱལ་ཁབ་འདི་སྒྲིང་སྒྲིང་བཟོ་མི་ཚུགས་ལགས། ད་ང་བཅས་ཀྱིས་འབད་བ་ཅིན་ད་སྒེར་སྡེ་ནང་ལས་ད་ང་བཅས་ཀྱི་GDP ཟེར་ལགས། ད་རྒྱལ་ཁབ་ཀྱི་འོང་འབབ་ལུ་ཁོང་གི་ཁ་ཐུག་ལས་ད་བརྒྱ་ཆ་50་དེ་ཅིག་ད། ལགས་བཀའ་དྲིན་ཆེ། དུས་ཚོད་ཚང་སོ་ནུག་ལགས། ད་དེ་ནང་ལུ་ང་ར་གིས་སྐར་མ་གཉིས་འབད་མི་ཅིག་གོ་སྐབས་ཞུ་ནི་ཡོད་པ་སྨོ་ཤིག་ལགས། ཨ་ནི་ཞུ་དགོ་ནི་མས་ལགས། ད་ནཱ་གིས་གསུངས་དེས་ལགས། འབྲུག་རྒྱལ་ཁབ་འདི་ལྟ་བཤལ་འོང་ས་གི་ས་གོ་ཡོངས་གྲགས་ཅན་ཅིག་སྦེ་བཟོ་ནི་ཨིན་ཟེར་ལགས། ད་ལྟོ་ཡང་ལྟ་བཤལ་ལས་བརྟེན་ཏེ་གིས་སྦེ་རྒྱལ་ཁབ་ནང་ལུ་འོང་འབབ་ལེགས་ཤོམ་སྦེ་ར་བཟོ་སྟེ་ཡོད་པའི་གི་ཏེ་ད་ཀོ་བིཌ་ཀྱི་བྱེམ་ལས་བརྟེན་ཏེ་མ་གཏོགས་ཅིག་གཞན་མི་གི་ལྟ་བཤལ་འདི་ང་བཅས་རྒྱལ་ཁབ་ནང་ལུ་འོང་འབབ་ཀྱི་གཙོ་བོ་ཅིག་སྦེ་ར་ཏེ་བཟོ་སྟེ་ཡོད། ད་དེ་ལས་ལྷག་སྟེ་གིས་སྦེ་ཏེ་ད་ཡོངས་གྲགས་ཅན་ཅིག་སྦེ་བཟོ་དགོ་པ་ཅིན་མཐུན་རྐྱེན་ག་ཅི་བཟུམ་ཅིག་ཚུ་འབད་དགོཔ་འདུག་ག། ག་དེ་སྦེ་བཟོ་ནི་ཨིན་ན་གསུང་གནང་ལགས། ལགས་བཀའ་དྲིན་ཆེ་ལགས། ད་འདི་གི་སྒྲུབ་ཐབས་ལུ་ལགས། ད་ང་བཅས་ཁ་ཐུག་ལས་ད་གཅིག་འདི་ད་གནམ་གྲུ་ཐང་འདི་ཚུ་ལགས། གནམ་གྲུ་ཐང་འདི་ཚུ་ལེགས་ཤོམ་བཟོ་ནི་དང་ད་ང་བཅས་ཀྱི་སྤ་རོ་གནམ་གྲུ་ཐང་འདི་ཡར་རྒྱས་བཏང་ནི་དང་དེ་བཟུམ་སྦེ་ར་འོན་ཕུ་ལགས་དགེ་ལེགས་ཕུག་དེ་ལས་བུམ་ཐང་གི་གནམ་གྲུ་ཐང་འདི་ཚུ་ལེགས་ཤོམ་སྦེ་རྒྱ་སྐྱེད་འབད་ནི་དང་ཡར་རྒྱས་བཏང་ནི་ཟེར་ཞུ་ནི་མས་ལགས། ད་ཨ་ནི་བཟུམ་སྦེ་ར་ད་ལམ་འདི་ཚུ་ལགས། ད་ལམ་འདི་ཚུ་ད་རེས་སྐབས་ཅིག་ད་རེས་ནངས་པ་གནམ་མེད་ས་མེད་ལེགས་ཤོམ་ཅིག་མིན་ནུག་ལགས། ད་དེ་ང་བཅས་ཀྱིས་ལམ་འདི་ཚུ་ལེགས་ཤོམ་སྦེ་བཅོ་ཁ་རྐྱབ། ད་གཅིག་འདི་ང་བཅས་ཡར་གྱི་ད་Northern East West Highway ཟེར་སླབ་མས། ད་ལུ་འདི་ད་ལེགས་ཤོམ་སྦེ་ད་འགོ་བཙུགས་གནང་ནུག་ཧེ་མ་ལས་ར། དེ་འབདཝ་ད་འདི་མཇུག་མ་བསྡུ་བས་ལགས། འདི་ཚུ་ང་བཅས་ག་དེ་དྲག་དྲག་མཇུག་བསྡུ་བཏང་ནི་དང་ད་ཨ་ནི་བཟུམ་སྦེ་ར་ནཱ་ལྷོ་ཕྱོགས་ཁ་ཐུག་འབད་བ་ཅིན་ད་East West Highway ཟེར་སླབ་མས། འདི་ང་བཅས་ཀྱིས་ག་དེ་དྲག་དྲག་ད་ཡར་བཏང་ནི་ཟེར་ཞུ་ནི་ཨིན་ལགས། ལགས། ལྟ་བཤལ་གྱི་ས་གོ་འོས་འབབ་ལྡན་ཏོག་ཏོ་སྦེ་ད་ཏེ་ད་གནམ་མེད་ས་མེད་ཡར་རྒྱས་བཏང་དགོཔ་འདྲཝ་ཅིག་འབད་བ་ཅིན་གནམ་གྲུ་གི་ཐང་འདི་དང་སྣུམ་འཁོར་འདི་ལམ་འདི་རྐྱངམ་ཅིག་ཨིན་ན་ལགས། གཞན་མི་མཐུན་རྐྱེན་གཞན་མི་མ་དགོ་པས་ན་ལགས། ལགས། ད་ཨ་ནི་བཟུམ་སྦེ་ར་ད་ཐ་ན་མར་ཆབ་གསང་ལས་ད་ལྟ་བཤལ་པ་ལུ་དགོ་པའི་གི་ཆབ་གསང་ལས་འགོ་བཙུགས་ཏེ་སྦེ་ཡར་ཁོང་སྡོད་ས་གི་ཁྱིམ་འདི་ཚུ་ལགས། ཁོང་སྡོད་ས་གི་ཁྱིམ་ད་ཁོང་ལུ་ཡར་དང་མར་འགྱོཝ་ད་ལུ་ད་ཁོང་ལུ་དགོ་པའི་གི་ཅ་ཆས་ལགས། ད་ཕེ་སི་ལི་ཊི་ཟེར་སླབ་མས། འདི་ང་བཅས་ཀྱིས་ད་མ་བཏུབ་བཏུབ་སྦེ་ཁོང་ལུ་བྱིན་ནི་དང་ད་ཨ་ནི་བཟུམ་སྦེ་ར་ད་ང་བཅས་ཀྱི་ཁྲལ་འདི་ཚུ་ལགས། ད་ལྟ་བཤལ་དང་ད་འཁྲིལ་བའི་གི་ཁྲལ་འདི་ཚུ་ང་བཅས་ཀྱིས་མར་ཕབ་རྐྱབ་སྟེ་གི་སྦེ་མར་ཕབ་རྐྱབ་སྟེ་གི་སྦེ་ད་ཁོང་ལུ་ད་ང་བཅས་ཅིག་འདི་ད་ཨིང་སྐད་ནང་ཞུ་བ་ཅིན་ད་ཨེ་ཊེག་ཊིབ་ཟེར་སླབ་མས། ཨེ་ཊེག་ཊིབ། ད་ཨ་ནི་འདི་ག་དེ་དྲག་དྲག་བཟོ་ནི་ཨིན་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་སྐར་མ་བཞི་གི་ཚོགས་པའི་གི་ལྟ་བ་གཞི་རྩ་ཁས་བླངས་ངོ་སྤྲོད་ཕུལ་ནི་གི་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས། ད་ད་རེས་ནཱ་བྱོན་གནང་མི་ཏེ་སྐུ་མགྲོན་ཡོངས། དེ་ལས་རྒྱང་མཐོང་དང་རྒྱང་བསྒྲགས་གཟིགས་དང་ཉན་ཚུགས་མི་རྒྱལ་ཁབ་དང་ཕྱི་རྒྱལ་ཁབ་ནང་ལས་ག་ཏེ་བཞུགས་མི་འབྲུག་མི་ཡོངས། དེ་དང་འབྲེལ་ཏེ་གི་སྦེ་ད་རེས་ང་རའི་གི་ནཱ་འདེམས་ཁོངས་ཕུན་ཚོགས་གླིང་འདེམས་ཁོངས་ཀྱི་མི་སེར་ད་ནཱ་ཕུན་ཚོགས་གླིང་བསམ་འཕེལ་གླིང་ལོག་ཅི་ན་གདུང་ན་མེ་ཏེ་ཁ་དགེ་གླིང་དེ་དང་འབྲེལ་ཏེ་གི་ཕུན་ཚོགས་གླིང་ཁྲོམ་གྱི་ང་རའི་གི་མི་སེར་ཡོངས་ལུ་ཧིང་ལས་ར་ཉི་མ་བདེ་ལེགས་དང་བཅསཔ་སྦེ་སྐུ་གཟུགས་བཟང་པོ། དེ་ལས་ང་བཅས་ར་མི་མང་དཔྱད་བསྡུར་གྱི་ལས་རིམ་ནང་ལུ་བྱོན་པ་ལེགས་སོ་ཡོད་ཞུ་ནི་སྦེ་ཨིན་ལགས། ད་ང་ར་སྐར་མ་བཞི་གི་ནང་འཁོད་ནང་ལུ་ཁས་བླངས་ག་ཅི་ར་ཞུ་ནི་སྨོ་ཟེར་གྱི་ད་ནཱ་བུ་གི་སྐུ་མདུན་ལུ་འབུལ་བ་བཟུམ་ཅིག་སྦེ་ད་རེས་ག་ཅི་ཕུལ་ནི་སྨོ་ཟེར་གྱི་ད་ལྟོ་ཚུན་ཚོད་ད་མནོ་བསམ་བཏང་མ་ཚུགས་པར་ག་ཅི་འབད་ན་མ་ཅིག་བ་ཅིག་དྲགཔ་འདུག་ས་ཅིག་ཡང་ཅིག་ཞུ་དགོ་མནོ་ཅི་ཅིག་འདུག་ས་གི་ད་ཨ་ནཱ་ལས་གདམ་འཐུ་རྐྱབ་མ་ཚུགས་ཞུ་ནི་སྦེ་ཨིན་ལགས། འདི་རྐྱབ་མི་ནང་ལས་གཅིག་འདི་ད་ག་དེ་འབད་རུང་ཨང་དང་པ་ཐོན་མི་འདི་ཨང་དང་པ་ཨ་ནི་ཁས་བླངས་གསལ་བསྒྲགས་འདི་མ་པ་ལས་ར་ང་ར་གིས་ ཁ་ཐུག་ལས་ཨང་དང་པ་ལས་ནང་ལས་མར་ད་འཛུལ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། འདི་ཡང་ད་གཅིག་འདི་ཁས་བླངས་གསལ་བསྒྲགས་ཀྱི་ཨང་དང་པ་ཐོན་མི་འདི་ཏེ་ང་བཅས་ག་ར་མཁྱེན་ས་མས། རྒྱལ་ཁབ་ནང་ལུ་ང་བཅས་ག་ར་གིས་མཁྱེན་ས་མས། ཨམ་སྲུ་གི་གྱངས་ཁ་འབད་བ་ཅིན་བཟའ་ཚང་ལས་48འདུག་ཞུ་ནི་སྦེ་ཨིན་ལགས། 48ལས་ཏེ་མང་སུ་ར་ང་བཅས་ར་གི་ཨའི་འབད་རུང་ཨམ་སྲུ་འབད་རུང་ཨ་ཞིམ་འབད་རུང་ག་འབད་རུང་ནུམོ་འབད་རུང་ཅིག་ཉམས་རྒུད་སྦོམ་ཤོས་ཅིག་ག་ཅི་གིས་ཐོནམ་མས་ཟེར་བ་ཅིན་ཏེ་སར་ཝའི་ཀལ་ཀེན་སར་མས། མོ་ནད་ཀྱི་ནད་གཞི་མས། འདི་འབད་བ་ལས་བརྟེན་ད་རེས་ག་དེ་སྦེ་འབད་རུང་ཏེ་ང་མནོ་བསམ་བཏང་མ་ཚུགས། ད་འདི་ནང་ང་རའི་ཁ་ཐུག་ལས་ཏེ་ལོ་ངོ་གི་རིང་ལུ་ད་རུང་ང་ལུ་ང་བཅས་འབྲུག་མཉམ་རུབ་ཚོགས་པ་ལུ་ཏེ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་གཞན་ག་དེ་སྦེ་འབད་རུང་གཙོ་རིམ་དང་པ་འདི་འདི་ར་བཞག་ནི་ཨིན་ཟེར་ཞུ་ནི་སྦེ་ཨིན་ལགས། འདི་ཡང་ག་ཅི་སྦེ་ཟེར་བ་ཅིན་ད་ནཱ་བུ་གིས་མི་མཁྱེནམ་འོང་། ལ་ལུ་ད་ལྟོ་སྨན་ཁང་ནང་ལས་ཕར་ཕྱི་རྒྱལ་ཁབ་ནང་ལས་ཕར་སྨན་བཅོས་འབད་མི་ཏེ་མོ་ནད་ཀྱི་ནད་གཞི་ཀེན་སར་ཐོབ་མི་གི་སར་ཝའི་ཀལ་ཀེན་སར་ཐོབ་སྟེ་གི་ཡོད་མི་ཏེ་ཉམས་རྒུད་པ་ཚུ་ལུ་ཚ་ཚི་འདི་བསྟེན་འབདཝ་འདྲཝ་ཅིག་འབད་བ་ཅིན་ཁོང་ལུ་སེམས་ག་དེ་སྦེ་ཡོད་ག། སེམས་ཁམས་ག་དེ་སྦེ་ཡོད་ག། ཁོང་ལུ་ཚ་གྱང་རང་གི་ཁྱིམ་ནང་ཡོད་པའི་གི་ཨ་ལུ་དང་རང་གི་བཟའ་ཚང་ཚུ་ག་དེ་སྦེ་ཡོད་ག། འདི་ཁོང་ལུ་འདྲི་གནང་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ཨ་ནེ་སྦེ་ག་དེ་སྦེ་བལྟ་རུང་ང་ག་དེ་སྦེ་བལྟ་རུང་འདི་ཨང་དང་པ་སྦེ་བཞག་དགོ་པའི་གི་རྒྱུ་མཚན་འདི་ཨིན་ཞུ་ནི་སྦེ་ཨིན་ལགས། འདི་འབད་བ་ལས་ད་རེས་ང་གཞན་ཁས་བླངས་གསལ་བསྒྲགས་ཐེབས་སྦེ་ལེ་ཤ་ཡོད་པའི་ནང་ལས་གཞན་ཞུ་ནི་གནམ་མེད་ས་མེད་མེད་ལགས། ད་ང་ནི་འབད་ནི་འདི་གིས་ད་རེས་ག་ར་རྒྱང་མཐོང་གཟིགས་མི་དེ་ལས་རྒྱང་བསྒྲགས་ཉན་ཚུགས་མི་འདི་དང་འབྲེལ་ཏེ་གི་སྦེ་ཏེ་ང་བཅས་ར་ག་ར་གི་ཕམ་སྤུན་ཆ་ཡོད་ལགས། ང་བཅས་ཨ་ནི་འབདཝ་ལས་བརྟེན་ག་ར་གིས་འདི་ཁས་བླངས་གསལ་བསྒྲགས་འདི་གཙོ་རིམ་གུ་དང་པ་གུ་བཞག་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ལུ་དགོ་མི་འདི་ར་སྐྱེ་རྒ་ན་འཆི་གི་སྡུག་བསྔལ་འདི་མེདཔ་སྦེ་ཉུང་དྲགས་སྦེ་ཡར་སོང་པ་ཅིན་མི་དྲག་ག་ཟེར། དཔལ་འབྱོར་འདི་ལེགས་ཀྱི་ཐོན་ཏེ་འོང་། ཕྱི་གི་གོང་འཕེལ་འདི་ལེགས་ཀྱི་ཐོན་ཏེ་འོང་། རང་གི་བཟའ་ཚང་འདི་ར་སྒྲིང་སྒྲིང་ཡོད་པ་ཅིན་ད་རེས་ང་ཡང་ནཱ་ནཱ་བུ་སྐྱིད་སྡུག་ལུ་བཅར་ཏེ་གི་སྦེ་ཨ་ནེ་སྦེ་སྒྲིང་སྒྲིང་ཡོད་མི་འདི་ང་ར་གི་ཨམ་སྲུ་འདི་ཨམ་སྲུ་གིས་ལེགས་ཤོམ་སྦེ་ང་ར་གི་ཁྱིམ་འདི་བདག་འཛིན་མ་འཐབ་འདྲཝ་ཅིག་འབད་བ་ཅིན་ད་རེས་ང་གིས་ག་ནི་ཞུ་མི་ཚུགས་ནི་མས་ཞུ་ནི་སྦེ་ལགས། ཕྱག་ཞུ་མི་ཚུགས་ནི་མས། འདི་འབད་བ་ལས་ད་ང་ར་གི་གཞན་ལེ་ཤ་ཡོད་མི་ནང་ལས་ཏེ་གཅིག་དང་པ་འདི་ཏེ་སར་ཝའི་ཀལ་ཀེན་སར་འདི་ཏེ་ཨེ་ལི་མི་ནེཊ་ད་ལོ་དྲུག་དེ་ཅིག་ནང་ལུ་ར་རྩ་མེད་བཏང་ནི་ཁས་བླངས་ཨིན། འདི་འབད་ཚུགས་པ་ཅིན་འདི་གིས་འཐུས་པས། གཉིས་པ་གི་ཐད་ཁར་ད་ལུ་ང་བཅས་ཕོ་སྐྱེས་ཚུ་གི་ཕོ་གི་ཀེན་སར་འདི་ཡང་ཏེ་ང་བཅས་ག་དེ་དྲག་དྲག་ཉུང་དྲགས་བཟོ་ནི་གི་ཁས་བླངས་ཕུལ་དོ་ཞུ་ནི་སྦེ་ལགས། དེ་ལས་ཐེབས་གནམ་མེད་ས་མེད་ག་ནི་ཞུ་ནི་མེད་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། ལགས། ད་དེ་གུ་ལུ་སྐར་མ་དྲུག་གི་ནང་འཁོད་ནང་ལུ་ནཱ་བུ་གི་བར་ན་ལུ་དྲི་བཀོད་ཀྱི་ལས་རིམ་འགོ་འདྲེན་འཐབ་ནི་ལགས། གོ་སྐབས་ག་ཡི་བྱིན་ན་ཕྱག་ཡར་སེང་གནང་ལགས། ལགས། བུ་སྟོན་རྟེན་འབྲེལ་ཚོགས་པའི་གི། ད་འདེམས་ངོ་ཁྱོད་ར་ཧེ་མ་གསེར་རི་བློན་པོ་སྦེ་སྡོད་པའི་དེ་ནུག། ཨ་ནི་འདི་སྐབས་ལུ་ནཱ་བུ་གིས་ང་བཅས་ཀྱི་མཐའ་འབྱོར་གྱི་མི་སྡེ་སློབ་གྲྭ་ཚུ་ལ་ལུ་སྒོ་བསྡམས་ཏེ་འདུག། འདི་ག་ཅི་སྦེ་ཨིན་ན་ག་ཅི་ལས་བརྟེན་ཏེ་ཨིན་ན་ཟེར་ཨ་ནི་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ང་བཅས་ར་གི་མི་སྡེ་སློབ་གྲྭ་མེན་པར་ཞིནམ་ལས་རྫ་སྐྱེས་སློབ་གྲྭ་ཚུ་ད་ལ་ལུ་རེ་རེ་གཉིས་གཉིས་ཏེ་རོགས་ས་གནས་གཞུང་གི་འགོ་ཁྲིདཔ་དང་གཅིག་ཁར་ཁོང་ཁོ་ར་རྫོང་ཁག་དང་རྒེད་འོག་ཁོང་ཁོ་ར་བསྟུན་གྲོས་རྐྱབ་སྟེ་གི་སྦེ་ཏེ་ལོ་མ་པ་ལས་ར་ཨ་ལུ་ར་མ་ལང་ནི་འདི་གིས་ཨ་ལུ་ར་མེད་ནི་འདི་གིས་ང་ཨ་ནི་འབད་ནི་འདི་གིས་རེ་རེ་གཉིས་གཉིས་ཏེ་ཐུགས་སེམས་ཕམ་རུང་ག་དེ་སྦེ་འབད་རུང་འདི་ད་ཤེས་རིག་གི་སློབ་གྲྭ་བསྡམ་ནི་ཨིན་ཟེར་སླབ་ད་ལུ་བློ་ཕམ་མས་ལགས། འདི་ཤེས་རིག་ཡོན་ཏན་བསྡམ་བསྡམ་ཨིན་ཞུ་ནི་མེན་ལགས། མ་འོངས་པ་བསྡམ་བསྡམ་ཨིན་ཟེར་ཞུ་ནི་མེན་ལགས། ང་ཤེས་ར་ཤེས་ཞུ་ནི་མེན་ལགས། ཨིནམ་ད་ལུ་ཏེ་ར་མ་པ་ལས་ར་རོགས་ཕར་སློབ་ཕྲུག་ར་མེདཔ་ད་ལུ་ཏེ་ར་ཨ་ནི་འབད་ནི་འདི་གིས་ཏེ་ཁོ་ར་ས་གནས་གཞུང་གི་འགོ་ཁྲིདཔ་ཚུ་བསྟུན་གྲོས་འབད་དེ་གི་སྦེ་ཏེ་རོགས་བཏུབ་པས། ཨ་ལུ་ར་མིན་འདུག། ལ་ལུ་ནང་ལུ་སློབ་ཕྲུག་གཅིག་འདུག། ཏེ་ལས་བྱེད་གཉིས་འདུག་ལགས། ད་ཨ་ནི་བཟུམ་ཡོདཔ་ད་ད་ཨ་ཙི་མི་བཏུབ་པས་ཟེར་མནོ། ཁོང་ར་བསྡམས་ཏེ་གི་སྦེ་གཞན་ཁ་ལུ་བཀོ་བཏང་བཏངམ་མེན་ལགས། ཁོང་ལུ་སྟབས་བདེ་ཏོག་ཏོ་ཡོད་ས་གི་ས་གོ་ལུ་ཏེ་ག་ཏེ་ཁོ་ཐོབ་ཐོབ་ཀྱི་སློབ་གྲྭ་ཡོད་ས་ལུ་ས་གོ་ཡང་སྟབས་བདེ་ཏོག་ཏོ་བཟོ་སྟེ་གི་སྦེ་ཕར་བཏང་བཏངམ་མ་གཏོགས་ཏེ་ཁོང་ལུ་ཤེས་རིག་ཡོན་ཏན་ནང་ལས་མ་པ་ལས་ར་མ་བྱིན་པར་བཞག་བཞགཔ་རྩ་དང་སྤུ་ལས་ར་མེན། ཏེ་ག་ར་གིས་ད་རེས་གོ་སྐབས་མེན། ག་ར་གིས་མཁྱེན་དགོ་ཞུ་ནི་མེན། ད་རེས་སྲིད་ཀྱི་དབང་ལུ་ཐེབས་ད་ལུ་ལ་ལུ་གིས་ག་དེ་སྦེ་ཏེ་རོགས་སྲིད་ཀྱི་དབང་ལུ་ཐེབས་སྦེ་ཏེ་ག་དེ་སྦེ་རོགས་རྒྱལ་ནི་གི་རྩིས་རྐྱབ་ད་ལུ་ག་དེ་སྦེ་ཞུ་དོ་འོང་། ཨིན་རུང་གནས་སྟངས་ཨ་ནེ་སྦེ་ཨིན། ནཱ་ལས་ཕར་ད་རུང་ལོག་ད་རུང་ལོག་ཨ་ལུ་གི་གྱངས་ཁ་ར་ཡར་སོང་པ་ཅིན་ འདི་རྫ་སྐྱེས་སློབ་གྲྭ་མེན་པར་ཞིནམ་ལས་ང་རའི་ཁ་ཐུག་ལས་འབྲིང་རིམ་སློབ་གྲྭ་བཟོ་རུང་བཏུབ་པས་ཞུ་ནི་སྦེ། ང་ལུ་དགོ་པའི་འདི་ང་བཅས་ལུ་དགོ་པའི་འདི་ཨ་ལུ་གི་བཟང་ཁ་ར་ཨིན། འདི་གོ་སྐབས་ཨིན་མས། ང་བཅས་ཕུལ་ར་ཕུལ་འོང་ཞུ་ནི་སྦེ་ཨིན་ལགས། ཞུ་མི། ད་ང་བཅས་ཀྱི་ཞི་གཡོག་ལྷན་ཚོགས་ཀྱི་སྙན་ཞུ་འདི་མཇལཝ་འདྲཝ་ཅིག་འབད་བ་ཅིན་ཏེ་གནམ་ལོ་2022དང་23གྱི་བར་ན་དགོངས་ཞུ་འདི་4822འདུག་ལགས། དེ་ལས་ཁོང་ར་ཁས་བླངས་ཀྱི་ཐོག་ལུ་དགོངས་ཞུ་མི་འདི་ཏེ་3413ཨིན་པས། བརྒྱ་ཆ་ལས་འབད་བ་ཅིན་བརྒྱ་ཆ་70.7ཨིན་པས། ད་ཨ་ནི་སྐབས་ལུ་དགོངས་ཞུ་མི་འདི་མང་ཤོས་ང་བཅས་ར་ཤེས་རིག་གི་ནང་ལུ་སློབ་དཔོན་འདི་ཚུ་ཨིན་པས་པ་ལགས། ཏེ་ནཱ་གི་ཤེས་རིག་གི་དབུ་ཁྲིདཔ་ཅིག་སྦེ་གཟིགསཔ་ད་ལུ་ཏེ་ང་ར་གིས་མ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ཡར་ཚོགས་ཁང་ནང་འབད་དེ་ར་འབད་རུང་ད་ང་བཅས་ར་སློབ་དཔོན་དང་སློབ་དཔོན་ཏེ་གཉེན་རྐྱབ་ནི་ཡོད་པའི་གི་ཏེ་ཐབས་ཤེས་འདི་གུ་ཏེ་ང་བཅས་ར་ཡར་ཚོགས་མང་གི་ཁ་ཐུག་ལས་ཏེ་ཡར་ལས་ཏེ་བཀའ་གནང་དགོ་པས། ཏེ་ནཱ་གིས་ཅིག་ཨ་ནི་ཞུ་ཡི། ཏེ་ཨ་ནི་འབདཝ་ད་ལུ་ཨིན་ནི་འདི་ཐབས་ཤེས་ཅིག་ཨིན་པས། ཨིན་དེ་ར་འབད་རུང་ཨ་ནི་ཐབས་ཤེས་ལས་བརྟེན་ཏེ་གིས་སྦེ་སློབ་དཔོན་འདི་ཚུ་དགོངས་ཞུ་ནི་ལས་བཀག་འཛིན་ཅིག་འབད་ཚུགས་ཅི་ག་ཟེར། འབད་ཚུགས་ཏེ་སྦེ་ཡོདཔ་འདྲཝ་ཅིག་འབད་བ་ཅིན་བཀག་འཛིན་འབད་དེ་གིས་སྦེ་ཚད་གཞི་འདི་ག་དེམ་ཅིག་ནང་ལྷོད་དེ་གིས་སྦེ་ཡོད་ག་ཟེར། འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཐབས་ཤེས་ཨ་ནི་གིས་ཏེ་ང་བཅས་ར་ཡར་ལྷ་མོ་གི་ཚོགས་ཁང་ནང་ལུ་ཞུ་སྦེ་འབདཝ་ད་ལུ་ཏེ་འདི་འོས་འབབ་ཅིག་འདུག་ག་ཟེར་མི་ཅིག་ཨ་ནི་ཁ་གསལ་ཅིག་གསུང་ནི་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་ང་བཅས་ར་མི་ག་འབད་དེ་འབད་རུང་ཏེ་ར་དགོངས་ཞུ་ནི་ཨིན་ཟེར་གྱི་མནོ་ཚར་བའི་ཤུལ་ལས་བཀག་མི་ཚུགས་ཞུ་ནི་མེན་ལགས། ང་བཅས་ཨ་མ་ཚུ་འདི་མ་ད་འཛུལ་ད་ལུ་ད་བཀག་གེ་ཟེར་སླབ་རུང་བཀག་མི་ཚུགས་པས་ལགས། དེ་བཟུམ་སྦེ་ར་ད་རུང་མི་གིས་ག་དེ་སྦེ་འབད་རུང་འཛུལ་ནི་ཨིན་ཟེར་གྱི་ཐག་བཏོག་ཚར་བའི་ཤུལ་ལས་འདི་བཀག་མི་ཚུགས་པས། ཨིན་རུང་ད་ནཱ་བུ་གིས་ཐོ་ལེགས་ཤོམ་སྦེ་མཛད་མཛདཔ་འོང་། ཨིན། 2022ལོ་ནང་ལུ་འབད་བ་ཅིན་ང་བཅས་ཀྱི་སློབ་དཔོན་ཚུ་དགོངས་ཞུ་འབད་སྦེ་འབྱོན་མི་གི་གྱངས་ཁ་མཐོ་དྲགས་སྦེ་ར་ཡར་སོ་ཡི་ལགས། ང་ཡང་ཚ་གྱང་ལང་ཡི། ཡ་ང་ར་ཡང་ཤེས་རིག་གི་འགན་འཁྲི་འགན་ཁུར་ང་ལུ་ཧྲིལ་བུམ་སྦེ་ར་ང་ལུ་བཀལ་བཞག་སྦེ་ཡ་ག་དེ་སྦེ་བཟུང་ག་སྨོ་ཟེར་གྱི་ཚ་གྱང་ལང་ཡི་ལགས། བརྒྱ་ཆ་ལས་20དེ་ཅིག་ཏེ་ང་བཅས་ར་ཨེ་ཊི་རི་ཤཱན་རེཊ་ཟེར་དགོངས་ཞུ་སྦེ་འབྱོན་མི་གི་ཨེ་ཊི་རི་ཤཱན་རེཊ་20དེ་ཅིག་ལྷོདཔ་ད་ལུ་ང་ཚ་གྱང་སྦོམ་སྦེ་ར་ལང་ཡི། འདྲོག་ཡང་འདྲོག་ཅི། ག་དེ་འབདཝ་དྲག་ག་སྨོ་ཟེར་གྱི། ཨིན་རུང་ད་ང་བཅས་ག་ར་གིས་མཁྱེན་ས་མས། སྤྱི་རུབ་ཀྱི་ཐོག་ལས་མཉམ་རུབ་ཀྱི་ཐོག་ལས་ལཱ་འབདཝ་འདྲཝ་ཅིག་འབད་བ་ཅིན་ཐབས་ཤེས་གནས་སྐབས་ང་བཅས་ར་གི་ཞི་གཡོགཔ་ཚུ་གིས་ཏེ་གཞུང་གཡོགཔ་ཚུ་གིས་ཏེ་ང་ར་གིས་ང་དང་གཅིག་ཁར་ཕྱག་ལཱ་མཛད་མི་དྲུང་ཆེན་མདོ་ཆེན་འདི་དང་འབྲེལ་ཏེ་སྦེ་རྫོང་ཁག་ཁག་སོ་སོ་ནང་ཡོད་པའི་གི་དྲག་ཤོས་རྫོང་བདག་དང་ང་བཅས་ར་ཤེས་རིག་འགོ་དཔོན་ག་ར་འདི་ལས་སློབ་དཔོན་ཚུ་ཏེ་ང་བཅས་ག་ར་གཅིག་ཁར་ལགཔ་མཐུད་དེ་གིས་སྦེ་ལཱ་འབདཝ་ད་ལུ་ཐབས་ཤེས་བཏོན་ཡི་ཞུ་ནི་མས། ཐབས་ཤེས་འདི་དམ་ཅིག་ཏེ་ང་བཅས་ར་ཞི་གཡོགཔ་ལྷན་ཚོགས་ལུ་ཡང་བཀའ་དྲིན་བསྐྱང་དགོཔ་ཨིན་ལགས། ང་བཅས་ལུ་ཨ་ཙི་དགོངས་ཡངས་ཏོག་ཏོ་སྦེ་དམ་དམ་མེན་པར་ཞིནམ་ལས་ཡ་ཁྱོད་ར་གིས་མར་སློབ་གྲྭ་ནང་ལུ་སློབ་དཔོན་མ་ལངམ་ཡོད་པ་ཅིན་ཏེ་ཁྱོད་ར་གིས་མར་ལས་ར་འཛུལ་ཞུགས་འབད་ནི་ཡོདཔ་ཅིག་སྦེ་འབད་ཟེར། ཏེ་འདི་མེན་པ་ཅིན་ཏེ་སློབ་དཔོན་ཚུ་གིས་དགོངས་ཞུ་འབད་ནི་གི་ལོ་ཚད་འབད་རུང་ཨ་ཙི་ཅིག་ཡར་དྲག་འབད་གེ་ཟེར། འདི་དང་འབྲེལ་ཏེ་གིས་སྦེ་ད་རུང་གཞན་ད་ཁྱོད་ར་གིས་གཞན་ཁ་ལས་ཕར་གཞན་རྒྱལ་ཁབ་ནང་ལས་ཕར་ཏེ་མ་པ་ལས་ར་ཁྱོད་ར་ཚན་རིག་དང་གཞན་ཚུ་ནང་ལུ་དགོཔ་ཡོད་པ་ཅིན་གཞན་ཁ་ལས་ཁྱོད་ཀྱིས་ད་འཛུལ་ཞུགས་འབད་རུང་བཏུབ་པས་ཟེར། ཨ་ནི་སྦེ་ང་བཅས་ལུ་ཆ་རོགས་འབད་ནི་འདི་གིས་བརྒྱ་ཆ་ད་ལྟོ་འབད་བ་ཅིན་ཏེ་འདི་ག་ར་གིས་བདེན་རྫུན་མི་རེ་འོང་། བརྒྱ་ཆ་ལས་20ནང་ལས་ང་བཅས་ཀྱིས་ཕབ་ཚར། ད་ལྟོ་ག་དེམ་ཅིག་འབད་ཡོད་ཟེར་བ་ཅིན་ཨེ་ཊི་རི་ཤཱན་རེཊ་20ནང་ལས་ད་ལྟོ་གསུམ་གུ་ལྷོད་ཅི་ཞུ་ནི་མས་ལགས། ད་ལྟོ་ཧེ་མ་སྟབས་བདེ་ཏོག་ཏོ་ཡོདཔ་ད་ཡང་ལྔ་གུ་འཛུལ་ཏེ་ཡི་ཞུ་ནི་མས་ལགས། ད་ལྟོ་སྟབས་མ་བདེ་ཁག་ཁ་ཡོད་དེ་འབད་དེ་འབད་རུང་ག་ར་གིས་མཉམ་རུབ་ཀྱི་ཐོག་ལས་ཕྱག་ལཱ་མཛད་པ་ཅིན་ད་ལྟོ་གསུམ་གུ་ལྷོད་དེ་ཡི། ད་ཨ་ནི་འབད་ནི་འདི་གིས་ཡང་བསྐྱར་དུ་ག་ར་ལུ་ང་བཅས་གོ་སྐབས་ཐོབ་ད་ལུ་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ལགས་སོ། གཞན་མི་དྲི་བ་ཐུགས་རྗེ་ཆེ་གསུངས། ལགས་སོ་ལགས། ནཱ་ཧེ་མ་ཤེས་རིག་བློན་པོ་སྦེ་ཕྱག་ཞུ་ཞུཝ་ཨིན་ཏེ་ཤེས་རིག་དང་འབྲེལ་གྱི་དྲི་བ་ཅིག་བཀོད་གེ་ཟེར་ཞུ་ནི་ལགས། ད་ང་བཅས་གྲོང་གསེབ་ནང་ཕར་བཤད་རྒྱུ་འདི་འབདཝ་ད་མི་སེར་གྱིས་ཏེ་སློབ་གྲྭ་ལྟེ་བ་འདི་དགོཔ་སྦེ་ར་འདི་གིས་གནམ་མེད་ས་མེད་ཕན་ཐོགས་ཐོགསཔ་སྦེ་ར་གསུངམ་མས། ཏེ་འདི་ཏེ་ད་ལྟོ་འབདཝ་ད་སྒོ་འདི་ཕྱེ་བཞག་ནུག། ཏེ་འདི་འབདཝ་ད་མཐུན་རྐྱེན་འདི་ཚུ་ག་ནི་ཡང་མེདཔ་སྦེ་བཟོ་ད་ནུག། ཏེ་འདི་ག་ཅི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཅིག་ག་ཅི་ལས་བརྟེན་ཏེ་སྦེ་ཨིན་མེན་ན་ཅིག་ཟེར་ཞུ་བ་ཅིན་བཀའ་དྲིན་ཆེ་ལགས། ཁྱེད་ཅིག་ནཱ་གསུང་གནང་ལགས། ལགས་སོ། འདི་ནཱ་བུ་གིས་ཏེ་NSB གི་རི་པོརཊ་2023ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་འདི་ད་ལྟོ་སློབ་གྲྭ་སྒོ་བསྡམ་བསྡམ་ཡོད་མི་ད་ལྟོ་ཡང་ཡོད་ལགས། ད་སློབ་གྲྭ་ལྟེ་བ་64འདུག། དེ་ལས་ཨོ་ཊོ་ནོ་མཱས་ད་24འདུག། ཨ་ནི་ཚུ་ག་ར་ཡོད་ནི་འདི་གིས་ཨ་ཙི་གོ་བ་ད་ལོག་བཟུམ་འཛུལ་དོ་བཟུམ་ཅིག་ཚོརཝ་མས་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་གཉིས་གོ་སྐབས་འདི་ཞུ་དགོ་ནི་མས། གཞན་ནཱ་གི་ཁས་བླངས་ནང་ལུ་མང་ཤོས་ཅིག་ང་བཅས་ར་ཧེ་མ་ཤེས་རིག་བློན་པོ་བཞུགས་འབད་ནི་འདི་གིས་ཤེས་རིག་དང་འབྲེལ་བའི་གནད་དོན་ཐོན་འོང་མནོ་བ་གིས་གསོ་བའི་བློན་པོ་གི་ཕྱག་གིས་བསྣམས་ཏེ་གིས་སྦེ་བཞུགས་བཞུགསཔ་བཟུམ་སྦེ་གསོ་བ་དང་འབྲེལ་བའི་གི་ད་ཁས་བླངས་ཙང་ཙང་ཕུལ་ཏེ་ཨ་ནི་འབདཝ་ད་ལུ་ཨ་ནི་མོ་ནད་ལགས་སར་ཝི་ཀལ་ཀེན་སར་གྱི་ཐད་ཁར་འབདཝ་ད་ལུ་འདི་ཏེ་ནཱ་གིས་ད་ཡོདཔ་ཅིག་དེ་གུ་ར་གཙོ་བོ་བཏོན་ཚུགས་པའི་གསུངས་ཏེ་ལགས། ཏེ་མ་པ་རྩ་མེད་བཏང་ནི་གི་ལོ་རྒྱུས་སྦེ་གསུངས་ཏེ། དགོངས་ཞུ་འབད་མི་འདི་ཚུ་ཤེས་རིག་ནང་རྐྱངམ་ཅིག་མེན་པར་གསོ་བའི་ཁྱད་ཆོས་ལེ་ཤ་ཅིག་དགོངས་ཞུ་འབད་གསོ་བའི་ནང་ལུ་མིག་ཏོ་མ་ལང་མི་གི་གནད་དོན་བྱུང་སྡོད་པའི་གནས་སྟངས་ནང་ལུ་ཏེ་རྩ་མེད་བཏང་ནི་གི་ཕོ་ཚོད་ཅིག་ག་དེ་སྦེ་མཐོང་ཐུབ་ཨིན་ན་གསུང་གནང་ལགས། ལགས་སོ། མ་པ་འཛམ་བུ་གླིང་ནང་ལུ་ར་ད་མཁས་མཆོག་ཚུ་གིས་ཞུ་ནི་ཡོད་ལགས། ཏེ་རུང་ཨེ་ཊི་རི་ཤཱན་རེཊ་ཟེར་ ཏེ་འཛུལ་ཡང་འཛུལ་དགོ་ལགས། ཨ་ཙི་རེ་ཐོན་མི་འོང་འཛུལ་མི་འོང་འདི་ལེགས་ཤོམ་ཨིན་ཟེར་ཞུ་མི་འདི་ཏེ་རོགས་མི་སྟོབས་ཀྱི་ལམ་སྲོལ་ར་ཨིན་ཞུ་ནི་མེན་ར། ཨིན་རུང་ད་ང་བཅས་ར་གི་གསོ་བ་གི་ཐད་ཁར་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་ད་མ་འཛུལ་ཟེར་ཞུ་མི་ཚུགས་པས་ལགས། ད་ལྟོ་ང་ཉམས་མྱོང་ཡོད་ལགས། ཤེས་རིག་ནང་མ་འཛུལ་ཟེར་ར་ཏེ་ཁག་ཆེ་བ་ཆེ་བ་དང་ཤེས་རིག་གཙོ་ར་ཐེབས་པས་ལགས། མ་འཛུལ་ཟེར་དགོངསམ་མ་ཞུ་ཟེར་ཞུ་ནི་ང་བཅས་གོ་སྐབས་མིན་འདུག། ཨིན་དེ་སྦེ་དེ་འབད་རུང་ཐབས་ལམ་ད་ལྟོ་བསྟན་དོ་བཟུམ་ཅིག་སྦེ་ཏེ་ང་བཅས་མ་བཏུབ་བཏུབ་སྦེ་ད་ལྟོ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ཐོབ་མི་གི་ད་གསོ་བ་གི་ཏེ་ང་བཅས་ཀྱི་ད་ལས་རོགསཔ་ཚུ་གིས་ཐོབ་མི་གི་མ་དངུལ་དང་ཕྱི་ཁ་ལས་ཕར་ཐོབ་མི་འདྲ་ར་མི་འདྲ་ཞུ་ནི་མེན་ལགས། གཅིག་འདི་འདི་ད་རུང་ང་བཅས་ལེགས་ཤོམ་སྦེ་ཞིབ་དཔྱད་རྐྱབ་སྦེ་ཏེ་ཁོང་ལུ་ད་ནཱ་ར་བཞག་ནི་ཡོད་པ་ཅིན་ག་དེམ་ཅིག་ཡར་སེང་འབད་བ་དྲག་ག་ཟེར་འདི་བལྟ་དགོཔ་འདུག་ར་འདུག་ཞུ་ནི་མེན། ཡར་སེང་འབད་ནི་གི་སྦེ་གསོ་བའི་གི་མཁས་མཆོག་འབད་རུང་འདྲ་གསོ་བའི་ཞབས་ཏོག་ཕུལ་མི་ཚུ་ལུ་འདི་སྤྱིར་བཏང་ཞི་གཡོགཔ་དང་ཕྱདཔ་ད་ལུ་དེ་སྦེ་ཅིག་གནམ་དང་ས་གི་ཁྱད་པར་བཟུམ་སྦེ་ཕུད་རྡོག་བཟུམ་སྦེ་ར་ཅིག་བཀག་མ་ཚུགས་པས་སྨོ་ཤིག་ལགས། ད་རེས་ཨ་ནི་མོ་ནད་འདི་རྩ་མེད་བཏང་ནི་གི་དོན་ཁོང་བཀག་ནི་གི་ཐབས་ཤེས་སོ་སོ་ག་ཅི་བཏོན་ཏེ་ཡོད་གོ་ལགས། འདི་ང་བཅས་ར་འབད་ཚུགསཔ་ཅིག་ཞུ་ནི་མེན་ལགས། ད་ལྟོ་འབད་དེ་འབད་རུང་ང་བཅས་ར་གི་ག་ར་མཁྱེན་ས་མས། ད་ལྟོ་འབད་རུང་ང་བཅས་ཨ་ལུ་ད་ལོ་14་ལས་ཡན་ཆད་འབད་མི་ཨ་ལུ་ཚུ་ལུ་ད་ལྟོ་ཡང་ང་བཅས་ཀྱིས་སྨན་བྱིན་བྱིནམ་ས་ར་ཡོད་ཟེར་ཞུ་ནི་མས་ལགས། ཨེན་ཊི་སར་བའི་ཀལ་ཀེན་སར་གྱི་སྨན་བྱིན་ཏེ་ར་ཡོད་ཞུ་ནི་མས་ལགས། གཅིག། གཉིས་འབདཝ་ད་ལུ་ཐད་ཀར་རུ་ཐོབ་ཚར་བའི་ཤུལ་ལས་འདི་ང་བཅས་ཀྱིས་གཙོ་ཐབས་ད་འདི་ཨར་ལི་ཌི་ཊེག་ཤཱན་ད་འདི་གུ་ཧེ་མ་ར་ད་རུང་མ་ཕོགཔ་ལས་ར་ཧེ་མ་འབད་བ་ཅིན་འདི་ཡང་ཐབས་ལམ་འདུག་ཞུ་ནི་མས་ལགས། ལགས། ལགས། བཀའ་དྲིན་ཆེ། ད་སྐོར་ཐེངས་དང་པ་འདི་ཨ་ནེམ་ཅིག་ཨིན་ལགས། སྐོར་ཐེངས་དང་པ་འདི་ཁོང་རའི་གི་ཁས་བླངས་ཕུལ། དེ་ལས་དེ་བཟུམ་སྦེ་ཞིནམ་ལས་དྲི་བཀོད་ཀྱི་ལས་རིམ་ང་ར་དང་དེ་ལས་ནཱ་ངོ་ཚབ་ཚུ་གི་བར་ན་ལུ་སྦེ་དེ་སྦེ་འབད་མི་འདི་ཏེ་ད་ཕྱག་ཞུ་དགོ་མི་འདི་ཞུ་ས་ཞུ་ནི། ད་ནཱ་ལས་མར་སྐོར་ཐེངས་གཉིས་པ་འབད་བ་ཅིན་དོན་ཚན་གདམ་ཁ་གནང་ཞིནམ་ལས་གསལ་བཤད་སྐར་མ་3་གྱི་རིང་ལུ་གནང་། ང་དང་གཅིག་ཁར་ལུ་སྐར་མ་4་གི་དྲི་བཀོད་ཀྱི་ལས་རིམ། དེ་ལས་ནཱ་བུ་གི་ནང་འཁོད་ལུ་སྐར་མ་6་གི་འདི་ཏེ་འགོ་འདྲེན་འཐབ་གེ་ཞུ་ནི་ལགས། ཨ་ནི་འབདཝ་ད་ལུ་ད་གོ་རིམ་དང་འཁྲིལ་ཏེ་གིས་སྦེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱིས་དོན་ཚན་ཁག་ལྔ་ཡོད། དྲི་བ་ཁག་ལྔ་ཡོད། ཨ་ནི་ལྔ་པོ་འདི་ནང་ལས་གཅིག་གདམ་ཁ་གནང་ག་ཅི་ཨིན་ན་ལགས། ལགས། དྲི་བ་བཞི་པ་ལགས། ལགས། དྲི་བ་བཞི་པ་འདི་ཁ་ཕྱེ་གནང་ལགས། བཞི་པ་འདི་ཨིན་ལགས། བཞི་པ་འདི། ལགས། འཐུང་ཆུའི་དཀའ་ངལ་ཟེར་མས་ལགས། ད་གནམ་གཤིས་གནས་སྟངས་འགྱུར་བ་དང་འཁྲིལ་ཏེ་སྦེ་འབད་དེ་འབདཝ་ད་ལུ་ཏེ་འཐུང་ཆུ་གི་དཀའ་ངལ་འདི་ཏེ་མ་པ་ལས་ར་ཐོན་སྲིད་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ནཱ་ང་བཅས་ར་གི་ད་འབྲུག་རྒྱལ་ཁབ་ནང་ལུ་འབད་དེ་སྦེ་འབད་བ་ཅིན་ཏེ་ད་འཐུང་ཆུ་གི་དཀའ་ངལ་འདི་ཤུགས་སྦེ་ར་ག་ཏེ་ལུ་ཐོན་ཏེ་ག་ཡོད་ག་ཟེར་བ་ཅིན་ནཱ་ང་བཅས་ནཱ་ལྷོ་མཚམས་ཁ་ཐུག་ལུ་ཕར་ཐོན་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ནི་འདི་ནང་ཏེ་ཉིད་ལས་ཏེ་འཐུང་ཆུ་གི་དཀའ་ངལ་འདི་ཏེ་ང་བཅས་ནཱ་ཕུན་ཚོགས་གླིང་འདེམས་ཁོངས་ནང་འབད་དེ་འབད་བ་ཅིན་འདི་ཤུགས་སྦེ་ར་ཏེ་ཡར་སྤ་ཆུ་གི་ཡར་ལས་ཕར་ཐོན་ཏེ་ཡོད། ཏེ་དེ་ལས་སྤ་ཆུ་ག་ཏེ་གུ་ཏེ་ལས་ཕར་འདི་ཐོན་ཏེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་གཞུང་གི་འགན་ཁུར་ངོ་མ་འདི་ར་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་ཏེ་མི་སེར་ལུ་ཏེ་འཐུང་ཆུ་འདི་དཀའ་ངལ་མེདཔ་སྦེ་ལགས། དཀའ་ངལ་མེདཔ་སྦེ་ག་ར་ལུ་འདྲ་མཉམ་དང་དྲང་བདེན་གྱི་ཐོག་ལས་འབད་ཞིནམ་ད་ཁྲོམ་ཁར་ཨིན་ཏེ་འབད་རུང་འདྲ་གྲོང་གསེབ་ནང་ཨིན་ཏེ་འབད་རུང་འདྲ་ག་ར་ལུ་འཐུང་ཆུ་འདི་མ་བཏུབ་བཏུབ་སྦེ་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་ཁས་བླངས་གསལ་བསྒྲགས་ནང་ཏེ་ག་ར་ཁས་བླངས་གསལ་བསྒྲགས་ནང་འཁོད་དེ་ར་ཡོད། ཏེ་གཡུས་སྒོ་ནང་ལས་ཕར་གཡུས་སྒོ་ནང་ལས་ཕར་ག་ར་ལུ་ཏེ་ཁྱིམ་རེ་རེ་གི་སྒོ་ཁ་ལུ་ཏེ་འཐུང་ཆུ་འདི་མ་བཏུབ་བཏུབ་སྦེ་བཀལ་ནི་གི་ཏེ་ང་བཅས་ཀྱི་ཁས་བླངས་ནང་ཚུད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ཆུ་འདི་ཏེ་ང་བཅས་ར་གི་འཛམ་གླིང་ནང་ལུ་ཏེ་མི་ལུ་དགོཔ་ཁག་ཆེ་ཤོས་འདི་ར་ཆུ་འདི་ཨིན་པས་ཟེར་ཞུ་ནི་ལགས། ཏེ་ད་ལྟོ་འདི་མེད་པར་འབད་བ་ཅིན་ཏེ་ཉིནམ་གཅིག་དང་གཉིས་སྡོད་ཚུགས་འོང་། ཏེ་ཆུ་འདི་མེད་པར་འབད་བ་ཅིན་ཏེ་ཉིནམ་གཅིག་སྡོད་ཚུགས་པར་ལཱ་ཁག་བཏང་འོང་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ངེས་པར་དུ་ཁོ་གིས་ཏེ་ང་བཅས་ར་གི་མི་ཡར་ལོང་སྡོད་དགོཔ་བཟུམ་ཅིག་འབད་བ་ཅིན་ཆུ་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་དེ་སྦེ་འཁོད་དེ་ར་ཡོད། ང་བཅས་ཀྱི་གཙོ་རིམ་ཡང་དེ་སྦེ་ར་སྒྲིག་སྟེ་ར་ཡོད། ཏེ་ཆུ་འདི་མ་བཏུབ་བཏུབ་སྦེ་ར་ང་བཅས་ར་གི་འབྲུག་མི་ཡོངས་ལུ་ཏེ་ཨ་ནི་ཞབས་ཏོག་འདི་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ཏེ་ད་གནམ་གཤིས་གནས་སྟངས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཞུ་མི་འབད་ཞིནམ་ལས་ཏེ་ཆུ་འདི་ཏེ་ད་ས་གོ་ག་ཏེ་ལས་བཏོན་ནི་ཨིན་ན། ཏེ་ང་བཅས་ར་ནཱ་གངས་བོད་ནང་གི་རྒྱལ་ཁབ་འབདཝ་ད་ལུ་ཏེ་ད་འཁྱིལ་འདི་ཞུ་རྒྱུ། ཏེ་ཆུ་འདི་མར་ཆུ་གི་རྐ་ལས་ཆུ་འདི་མར་ཏེ་ཆུ་གི་རྐ་འདི་མར་ཡལ་ཡལ་འགྱོ་སྟེ་གིས་སྦེ་འབད་དེ་འབདཝ་ད་ལུ་ཏེ་འདི་ཤུལ་ལས་འདི་དཀའ་ངལ་སྟབས་མ་བདེཝ་སྦོམ་སྦེ་ར་ཐོན་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཆུ་འདི་ག་དེ་སྦེ་སྤྱོད་དགོཔ་ཨིན་ན་ཏེ་འདི་གི་ང་བཅས་ཀྱི་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་ར་མི་སེར་ལུ་སྤེལ་ཏེ་གིས་སྦེ་སྤྲོད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ངེའི་ཁ་ཐུག་ལས་ཞུ་ནི་ཚུ་ཨ་ནེམ་ཅིག། ལགས་བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་4་གི་གོ་སྐབས་འདི་ཞུ་གེ་ཞུ་ནི་ལགས། དུས་ཚོད་འདི་གུ་བཀག་བཀག་ཅི་ན། རྒྱང་བསྒྲགས་ལྟེ་བ་ནང་ལས་དུས་ཚོད་ལགས། ད་ང་ར་གིས་ཞུ་ནི་ཨིན་མི་འདི་ལགས། ད་ནཱ་གིས་གསུངས་དེ་ལགས། གནམ་གཤིས་ཀྱི་འགྱུར་བ་ལས་བརྟེན་ཏེ་སྦེ་ཆུའི་རྐ་འདི་སྐམ་སུ་སྐམ་སུ་ར་འགྱོ་དོ་ཟེར་ལགས། གནམ་གཤིས་འགྱུར་བ་ལས་བརྟེན་ཏེ་སྦེ་ཆུ་གི་རྐ་མ་སྐམ་ནི་ར་ཏེ་འཐུང་ཆུ་དང་འབྲེལ་བའི་གི་དཀའ་ངལ་འདུག་ས། ད་ནཱ་ཕར་གནམ་གཤིས་འགྱུར་བ་འོང་ཞིནམ་ལས་ཆུ་གི་རྐ་སྐམ་སུ་སྐམ་སུ་སྦེ་ཡར་སོང་འགྱོ་ཐབས་ཤེས་ག་དེ་སྦེ་བཏོན་ནི་གི་གནས་སྐབས་ཅིག་འོང་མས་གོ་ལགས། ཏེ་ད་གནས་སྐབས་འདི་ཏེ་ལེ་ཤ་ར་འོང་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ད་ལུ་རྒྱལ་ཁབ་ཡར་རྒྱས་ཡར་སོང་བའི་གི་རྒྱལ་ཁབ་འདི་ཚུ་ནང་ལས་ཕར་ལུ་ཏེ་ཆུ་གི་དཀའ་ངལ་འདི་ང་བཅས་ནཱ་ལུ་རྐྱངམ་ཅིག་མེན། ཏེ་གནམ་གཤིས་ཀྱི་གནས་སྟངས་འགྱུར་བ་ལས་བརྟེན་ཏེ་སྦེ་ཆུ་གི་དཀའ་ངལ་འདི་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ཞིནམ་ད་ཏེ་རྒྱལ་ཁབ་གཞན་ཁ་ལས་ཐོན་སྲིད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་རྒྱལ་ཁབ་ཡར་རྒྱས་ཡར་སོང་བའི་གི་དུས་ཚོད་ནང་ལུ་ཁོང་གིས་ག་དེ་སྦེ་འདི་གདོང་ལེན་འབད་དོ་ག། ཏེ་རང་ལུ་མ་ཤེས་མི་འདི་ཏེ་རོགས་ལས་ར་ལྷབ་དགོ་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རང་ཁྱད་ཆོས་རང་གི་ནང་ལུ་ཡོད་དེ་སྦེ་འབད་བ་ཅིན་ཏེ་འདི་ནང་ལས་བཅོས་ཚུགས་པའི་དང་མེད་དེ་སྦེ་འབད་བ་ཅིན་ཏེ་ད་ཆུ་འདི་ང་བཅས་ར་གི་ཏེ་མི་ལུ་གནམ་མེད་ས་མེད་ངེས་པར་དུ་མཁོ་བའི་གི་ཨ་ནི་ད་འབྱུང་བ་བཞི་གི་ནང་ལས་ཆུ་འདི་ཨིན་མས། ཆུ་འདི་ངེས་པར་དགོཔ་ལས་བརྟེན་ཏེ་གིས་སྦེ་ཏེ་འདི་ད་ཕྱི་ཁ་ལས་ཁྱད་ཆོས་འདི་ཚུ་ཕྱི་ཁ་ལས་འབག་འོང་སྟེ་གིས་ཏེ་འབད་དེ་ར་འབད་རུང་ར་འདི་ཞབས་ཏོག་འདི་ཕུལ་ར་ཕུལ་དགོ་ཟེར་ཞུ་ནི་ལགས། ལགས། རྒྱལ་ཁབ་ནང་ལས་ཕར་ལུ་ཆུའི་རྐ་ཏན་ཏན་མེད་པའི་གི་རྒྱལ་ཁབ་ནང་ལས་ཕར་ལུ་མི་རློབས་འབུམ་འབུམ་ས་ཡ་ས་ཡ་སྦེ་འཐུང་ཆུ་དུས་ཡུན་ཆུ་ཚོད་24གི་རིང་ལུ་མ་ཆད་པར་བཀྲམ་ཚུགས་པའི་འདུག་ལགས། ང་བཅས་རའི་རྒྱལ་ཁབ་ནང་ལུ་ཆུང་ཆུང་རྒྱ་གར་ཤར་ལས་མར་ལུ་ཤར་ཤར་འགྱོ་སྡོད་པའི་ས་གོ་ནང་ལུ་འཐུང་ཆུ་མ་ལང་མི་ཕྱིའུ་ལེ་ཤ་ར་འཐབ་སྦེ་འབདཝ་ད་ལུ་ག་ཏེ་ལས་འཐུས་ཤོར་སོངམ་ཅིག་མཇལཝ་མས་ལགས། ད་ང་བཅས་རའི་གི་རྒྱལ་ཁབ་ནང་ལུ་ད་ང་ར་གིས་ཨ་ནི་སྦེ་བལྟ་སྟེ་སྦེ་འབད་བ་ཅིན་ཏེ་ང་བཅས་ར་ནཱ་ལུ་གངས་པ་ནང་གི་རྒྱལ་ཁབ་སྦེ་གཡུས་ཚ་སི་གི་ས་གོ་གནམ་མེད་ས་མེད་སྟབས་མ་བདེཝ་ཡོད་པས། ཏེ་ཆུ་འདི་ཡོད་ལགས། རྒྱ་གར་ཤར་གྱི་ནང་ལས་མར་ལུ་ཏེ་ནཱ་གིས་གསུང་དོ་བཟུམ་སྦེ་ར་འགྱོ་དོ་ལགས། ཏེ་དེ་འབདཝ་ད་ཆུ་འདི་ག་ཡང་ལུངམ་ནང་ཕར་རྒྱུག་སྦེ་གཡུས་འདི་སྒུག་སྦེ་ཆུ་འདི་མར་འབད་འབདཝ་ད་ལུ་ཏེ་འདི་ཨ་ཙི་ཅིག་ཏེ་ཨ་ནི་ལུ་སྟབས་མ་བདེཝ་ཅིག་མ་ཐོནམ་མེན་ན་ཟེར་ལགས། ཏེ་ཧེ་མ་ང་བཅས་རའི་ནཱ་ལུ་ཏེ་ང་ར་འཐུས་མི་སྦེ་ཕྱག་ཞུ་བའི་སྐབས་སུ་ལུ་ཏེ་དེ་ག་དེ་སྦེ་འགྱོ་ཡི་ཟེར་བ་ཅིན་ཧེ་མ་ནཱ་སྤ་ཆུ་ལུ་འབད་བ་ཅིན་ཆུ་གི་རྐ་འདི་ད་ཡར་ནི་རོ་ག་ཟེར་མི་འདི་ལས་འབག་དོ་ཟེར་ཞུ་ནི་ལགས། ད་ད་རིས་འབད་ག་ལས་འདི་ད་ནི་ལས་མེད་ཟེར་ཞུ་ནི་ལགས། ད་ད་ལྟོ་གི་ཧེ་མ་ཏེ་ང་བཅས་ཀྱི་འཆར་གཞི་12པའི་ནང་ལུ་ཏེ་སྲིད་བྱུས་འདི་ལེགས་ཤོམ་སྦེ་བརྩམས་བཞག་ཡི། ཏེ་ཨ་ནི་སྦེ་དེ་སྦེ་འབདཝ་ད་ལུ་ད་ལྟོ་གི་གཞུང་དེ་སྦེ་གཞུང་གིས་ཏེ་འདི་རུ་སྲིད་བྱུས་འདི་ལག་ལེན་འཐབ་སྟེ་གིས་སྦེ་ཏེ་ད་ལྟོ་ཆུ་འདི་མར་ལས་པམ་རྐྱབ་སྟེ་གིས་སྦེ་བཏོན་དོ་ཟེར་ཞུ་དོ་ལགས། ཏེ་མི་སེར་ལུ་ཞབས་ཏོག་འདི་ཨ་ནི་སྦེ་ར་ཕུལ་དགོ་ཟེར་ཞུ་ནི་ལགས། ལགས། ཕུན་ཚོགས་གླིང་གི་ཁྲོམ་འདི་ནང་ལུ་ཆུའི་དཀའ་ངལ་ཡོད་ཡོད་ཟེར་ད་ལྟོ་བར་ལས་མེན་མས་ལགས། ཧེ་མ་ལས་ར་ལོ་རྒྱུས་བཤད་བཤད་ས་ར་སྡོད་ནུག། ད་ལྟོ་བར་ཏེ་ཆུ་འདི་དཀའ་ངལ་ཐོན་ཐོན་ས་ར་སྡོད་ནུག་པ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དཀའ་ངལ་འདི་དེ་སྦེ་ར་ཐོན་ཡར་སོང་འགྱོ་བ་ཅིན་ཏེ་ནཱ་ལས་ཕར་ལུ་སེལ་ཐབས་ཀྱི་ཐབས་ཤེས་འདི་ཐིམ་ཕུག་ཕུན་ཚོགས་གླིང་གི་ཁྲོམ་ནང་རྐྱངམ་གཅིག་གི་ཐབས་ཤེས་ངོ་མ་ཅིག་ག་ཅི་སྟོན་ཚུགས་ནི་བཟུམ་ཅིག་འོང་མས་ག་ལགས། ད་གཞན་ཁ་གི་ས་གོ་འདི་བཞག་ད་ལགས། ད་མར་ཕུན་ཚོགས་གླིང་གི་ཁྲོམ་ཁ་འདི་ཚར་ཅིག། ད་ཕུན་ཚོགས་གླིང་གི་ཁྲོམ་ཁ་གི་ཆུ་གི་དཀའ་ངལ་འདི་ད་སེལ་ཐབས་འབད་དགོཔ་བཟུམ་ཅིག་འབད་བ་ཅིན་ཏེ་གཅིག་འདི་ད་ཕར་ཨམ་མ་ཆུ་གི་ཕར་ལས་ར་བཏོན་དགོ་ནི་མས་ཟེར་ཞུ་ནི་ལགས། ད་འདི་བཏོན་མ་ཚུགསཔ་བཟུམ་ཅིག་འབད་བ་ཅིན་ད་བོ་རིང་ཟེར་སླབ་མས། ད་ས་ནང་ལས་ར་བཏོན་དགོཔ་འོང་ཟེར་ཞུ་ནི་ལགས། ད་ས་ནང་ལས་བཏོན་ཏེ་སྦེ་དེ་སྦེ་ར་བཀྲམ་སྤེལ་འབད་དགོཔ་འོང་ཟེར། ཏེ་དེ་འབདཝ་ད་ལུ་ད་ས་ནང་ལས་ཆུ་བཏོན་ཏེ་གིས་སྦེ་འབདཝ་ད་ལུ་ཆུ་གི་ཊེ་བཱལ་ཏེ་མ་པ་ང་ཆུ་གི་ཁྱད་ཆོས་འདི་ང་མེན། དེ་འབདཝ་ད་ཆུ་གི་ཊེ་བཱལ་མེདཔ་བཏང་པས་ཟེར་སླབ་མི་ཅིག་འདི་གོ་ཡི་ཟེར་ཞུ་ནི་ལགས། ཚོང་འབྲེལ་གྱི་དོན་ལུ་ཆུ་འདི་ཚུ་སྒམ་རྐྱབ་ཞིནམ་ལས་བཙོང་ནི་གི་གོ་སྐབས་བཟོ་ཚུགས་པས་ལགས། མི་སེར་ལུ་འཐུང་ནི་གི་དོན་ལུ་ཆུ་འདི་ཚུ་ལེགས་ཤོམ་སྦེ་བཀྲམ་སྤེལ་འབད་ནི་གི་འོས་འབབ་ཅིག་བཟོ་མ་ཚུགས་པས། འདི་ག་ཅི་ལས་བརྟེན་ཏེ་ཨིན་ན་ལགས། ཏེ་ད་འདི་ད་ང་བཅས་ར་གི་ནཱ་ཁྲོམ་སྡེ་འདི་ཚུ་ནང་ལས་ཕར་འབད་དེ་སྦེ་འབད་བ་ཅིན་ཏེ་མི་གིས་ཆུ་འདི་མ་བཞེས་པར་འོང་ནི་མས་ཟེར་ཞུ་ནི་ལགས། ཏེ་ད་ཆ་ཁྲོམ་པའི་གི་ད་ཅི་ག་ཅི་སྦེ་གསུང་དོ་བཟུམ་སྦེ་འབད་བ་ཅིན་ཏེ་ཁོང་གིས་ནཱ་འགྲོ་ས་འདི་ནཱ་གི་ཆུ་འདི་མ་པ་ལས་ར་འཐུང་བཏུབ། འདི་ལུ་འགྲོ་ས་གནམ་མེད་ས་མེད་ཁོང་གིས་ད་ནཱ་ཆུ་བོ་ཊལ་གཅིག་གི་རིན་གོང་བ་ལྷགཔ་སྦེ་ཁོང་གིས་ཆུ་འདི་པིའུ་རི་ཕའི་ནཱ་ཕིལ་ཊར་འབད་ཨ་ནི་བཟུམ་འབད་འབདཝ་ད་དེ་བ་ལྷགཔ་སྦེ་འགྱོ་དོ། ད་མི་སེར་གྱིས་འདི་ང་བཅས་ཆུ་འདི་མ་པ་ལས་ར་འཐུང་མི་བཏུབ་པས། ད་འདི་ཆུ་འདི་ཉོ་སྟེ་ར་འཐུངམ་མས། ད་འདི་ད་ཨ་ནི་བཟུམ་སྦེ་ལའིཕ་སི་ཊའིལ་ཟེར་སླབ་མས། ད་ང་བཅས་ར་འདི་ད་ལྟོ་གི་ད་གནས་སྐབས་ཅིག་གི་ལའིཕ་སི་ཊའིལ་བཟུམ་སྦེ་ར་ཡར་སོང་ནུག་ཟེར་ཞུ་ནི་ལགས། ཏེ་གཅིག་འདི་དེ་ལས་བརྟེན་ཏེ་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དུས་ཚོད་ཚང་སོ་ནུག། ཨ་ནི་འབདཝ་ད་ལུ་ནཱ་བུ་གི་ནང་འཁོད་ནང་ལུ་ཨ་ནི་འཐུང་ཆུའི་དཀའ་ངལ་དང་འབྲེལ་བའི་གནད་དོན་གུ་ལུ་སྐར་མ་དྲུག་གི་གོ་སྐབས་ཕུལ་ནི་ལགས། དྲི་བ་ཡོད་པ་ཅིན་ལགས། དྲི་བ་བཀོད་བཀའ་དྲིན་ཆེ་ལགས། དོན་ཚན་འདི་འབད་བ་ཅིན་འཐུང་ཆུའི་དཀའ་ངལ་ཟེར་ཡོད་ལགས། ལགས་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་ལགས། ལགས། ད་ད་རེས་ཀྱི་ད་དོན་ཚན་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ནཱ་རྒྱལ་ཁབ་ནང་ཙམ་ཅིག་མེན། འཛམ་གླིང་ནང་ལུ་ར་ཁག་ཆེ་བའི་གི་འབྱུང་བ་བཞི་གི་རྐྱེན་ནང་ལས་གཅིག་འདི་ཏེ་ཆུ་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་དོན་ནང་ལས་ད་ད་རེས་ད་ང་ར་གིས་དྲི་བ་ཞུ་རུང་ད་ད་ཅི་ཞུ་ཡང་ཞུ་སྟེ་ཏེ་ནཱ་མང་ཤོས་ར་རོགས་ཚོང་རྐྱབ་མི་གི་ཆུ་འདི་ཏེ་ག་ཏེ་ལས་འབག་ཚུགས་པས། དེ་འབདཝ་ད་ལུ་ད་འཐུང་ཆུ་འདི་འཐུང་ཚུགས་ནི་གི་འཐུང་ཆུ་འདི་འབག་ཚུགས་པས་ཟེར་གི་ཏེ་ལོ་རྒྱུས་ཐོན་ཏེ་ཨིན་རུང་ཏེ་མ་པ་ང་བཅས་ར་ག་ར་མཁྱེན་ས་ཨིན་མས། ཏེ་ཆུ་མ་པ་ལས་མ་ལངམ་ཨིན་ན་ཁྲོམ་ཁ་ལས་ཕར་ཟེར་སླབ་པ་འདི་མི་བདེན་ཟེར་ཞུ་ནི་མས། ཡོད་ནི་འདི་ཡོད། ཨིན་དེ་འབད་རུང་ད་ནཱ་ལས་ཕར་ཆུ་ལངམ་སྦེ་བཀལ་ཏེ་འབད་རུང་ལ་ལུ་ད་ད་ལྟོ་འབད་བ་ཅིན་ལ་ལུ་ནང་ལུ་ཏེ་ཆུ་ ཏེ་ཊེང་ཀི་ནང་ལས་འཛག་སྟེ་འཛུལ་མི་འདུག། ལ་ལུ་ཨ་ནེ་སྦེ་བཏང་བཞག་མི་འདུག། ཏེ་ཨ་ནེ་སྦེ་བཏང་བཞག་སྦེ་ཨ་ནི་ཡོདཔ་ད་ལུ་ཏེ་ལྟ་རྟོག་འབད་མི་ཏེ་ལ་ལུ་གིས་ཏེ་མཐོང་མི་གིས་ལྟ་རྟོག་འབདཝ་མས། ཏེ་མ་མཐོང་མི་ཨ་ནེ་སྦེ་བཞགཔ་མས། ཏེ་ཨ་ནི་འབདཝ་ད་ལུ་ཏེ་ནཱ་བུ་གིས་འབད་བ་ཅིན་དགེ་བཤེས་ག་དེམ་ཅིག་སྦེ་ཏེ་ནཱ་མི་སེར་དམངས་གཙོ་ཚོགས་པ་གི་རྒྱལ་ཁ་ཐོབ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་ཡོད་པ་ཅིན་མཐོང་པ་ཅིན་ཏེ་ག་དེ་སྦེ་སྒྲིག་གཞི་དང་ལམ་ལུགས་ག་དེ་སྦེ་བཟོ་ནི་གི་ཐབས་ཤེས་གནས་སྐབས་ཐུགས་བསམ་བཞེས་ཏེ་ཡོད་ག་ཟེར་གི་ཞུ་ནི་ཨིན་ལགས། ཏེ་ད་ནཱ་ཁྲོམ་སྡེ་ནང་ལུ་འབད་དེ་སྦེ་འབད་བ་ཅིན་ཏེ་ཆུ་འདི་སྟོང་པ་འདི་རྩ་དང་པོ་ལས་མེན་པས་ཟེར་ཞུ་ནི་ལགས། ཏེ་ཆུ་ནང་ལུ་ག་ར་ཁྱིམ་གྱི་ག་ར་ཆུ་གི་མི་ཊར་བཙུགས་ཏེ་འདུག་ཟེར་ཞུ་ནི་ལགས། ཏེ་ད་ཆུ་དེ་སྦེ་ཏེ་ད་རྩ་བ་ར་མ་པ་གཞུང་གི་འགན་ཁུར་ངོ་མ་འདི་ར་ཏེ་ད་མི་སེར་ལུ་གོ་བ་བརྡ་སྤྲོད་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཆུ་འདི་ག་དེམ་ཅིག་ཏེ་དཀོན་དྲགས་ཨིན་མི་ན་ལགས། ཏེ་ཆུ་འདི་མེདཔ་བཟུམ་ཅིག་འབད་བ་ཅིན་ད་ལྟོ་ཡོདཔ་ད་ལུ་དེ་སྦེ་ལེགས་ཤོམ་སྦེ་སྤྱོད་མ་ཤེས་པར་འབད་བ་ཅིན་ཤུལ་ལས་མེད་པའི་གི་དཀའ་ངལ་ཐོན་པའི་སྐབས་སུ་ལུ་ཏེ་ང་བཅས་རའི་མི་སེར་ནང་ལུ་དཀའ་ངལ་འདི་ག་བཟུམ་ཅིག་བྱུང་ག་ཟེར་མི་འདི་ང་བཅས་རའི་མི་སེར་ལུ་གོ་བ་བརྡ་སྤྲོད་འབད་དགོ་ཟེར་ཞུ་ནི་ལགས། ཏེ་འདི་མ་ཚད་ཏེ་ཁྲོམ་སྡེ་ནང་འདི་ཏེ་མི་ཊར་བཙུགས་ཏེ་སྦེ་ཨ་ནི་བཟུམ་སྦེ་འབད་འབདཝ་ལས་ཏེ་ཁོང་ར་བདག་མེད་སྦེ་ཆུ་ཨ་ནེ་སྦེ་སྟོང་སྟེ་སྦེ་བཞགཔ་བཟུམ་ཅིག་འབད་བ་ཅིན་ཏེ་ཁོང་ར་ལུ་ཏེ་དངུལ་གྱི་སྐུ་ཇ་འདི་སྦོམ་སྦེ་ར་ཕོག་འོང་ཟེར་ཞུ་ནི་ལགས། གཞན་གྱི་ཡོད་ག་ལགས་དྲི་བ། ལགས་སོ་ལགས། ད་ནཱ་གིས་ཏེ་འཐུང་ཆུ་དཀའ་ངལ་སེལ་ནི་གི་ཐད་ཁར་སོངམ་ད་ལུ་ཏེ་ཧིང་སངས་ས་སྦེ་ར་སེལ་གནང་སྟེ། དེ་ར་འབད་དེ་ར་འབད་རུང་ད་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ཏེ་འཐུང་ཆུ་དང་འབྲེལ་བའི་གི་སྟབས་བདེཝ་མ་བདེཝ་དཀའ་ངལ་འདི་ག་ཅི་ལས་ཐོན་ནི་གི་སྦེ་ཡར་སོཔ་ཨིན་ན། འཐུང་ཆུ་མ་ལང་མི་གནས་སྟངས་འདི་ག་ཅི་ལས་བརྟེན་ནི་གི་སྦེ་ཨིན་ན། འདི་ནང་ལུ་ཞིབ་འཚོལ་ཅིག་མཛད་དགོཔ་ཁག་ཆེ་བས་ལགས། ཏེ་ཞིབ་འཚོལ་ཅིག་ག་དེ་སྦེ་མཛད་ཅི་ག་ཟེར། ཞིབ་འཚོལ་ཅིག་མཛད་དེ་གི་སྦེ་ཏེ་ང་བཅས་ར་འཐུང་ཆུ་འདི་ནཱ་ཕུན་ཚོགས་གླིང་གི་ས་གོ་ནང་ལུ་ཡར་དྲག་བཏང་ནི་གི་དོན་དག་ལུ་འཆར་དངུལ་འདི་ཚུ་ཡང་ག་དེ་སྦེ་བགོ་བཀྲམ་སྟེ་གི་སྦེ་གྲ་སྒྲིག་ཚུད་དེ་སྦེ་ཡོད་ག་ཟེར། ཐབས་ཤེས་དང་ཐབས་ལམ་འདི་ཚུ་ཡང་ཏེ་མ་པ་ད་ཅི་དྲི་བ་བཀོད་གནང་སྟེ་ཨིན། དེ་ར་འབད་རུང་ཏེ་འདི་ནང་ལུ་ངེས་ཏིག་ཐབས་ཤེས་དང་ཐབས་ལམ་ག་ཅི་ཟེར་མི་ཅིག་ཡོད་ག་ཟེར་མི་ཅིག་ཏེ་གསུངས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ། བཀའ་དྲིན་ཆེ་ལགས། ད་ཁྲོམ་སྡེ་ནང་ལུ་ད་ཆུ་གི་དཀའ་ངལ་ཐོན་མི་ངོ་མ་འདི་ར་ད་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱིས་ཧེ་མ་ལུ་ད་འདི་ཆུ་གི་རྐ་ཚུ་འདི་ཨ་ནི་ཆུ་གི་རྐ་ཨ་ནི་གཞི་བཙུགས་འབད་དེ་གི་སྦེ་འབདཝ་ད་ལུ་ཏེ་ད་དེ་སྦེ་ཞུཝ་ད་ལུ་ཏེ་ད་ཕར་དང་ཚུར་གྱི་ཐུགས་ཁར་ཕོག་ག་མི་ཤེས་ཟེར་ཞུ་ནི་ལགས། ད་ང་ར་འདི་མ་པ་ར་ཕྲང་མི་ད་བློ་འདི་ཕྲང་སྟེ་ར་ཞུ་དགོ་ཟེར་ཞུ་ནི། ཏེ་ང་བཅས་ཀྱིས་ནཱ་འཆར་གཞི་བརྩམ་ད་ལུ་ལོ་10་དེ་ཅིག་གི་དོན་ལས་ཉོན་ད་ལྟོ་གི་དཀའ་ངལ་དང་གདོང་ཁར་ཡོད་མི་གི་དཀའ་ངལ་འདི་སེལ་ནི་གི་དོན་ལས་རྐྱངམ་ཅིག་ཏེ་ཕྱག་ལཱ་གནངམ་མ་གཏོགས་ཏེ་ནཱ་ལས་ཕར་ཡུན་བརྟན་གྱི་དོན་ལས་ད་ལོ་ནཱ་ལས་ཕར་ལོ་30 40 ནཱ་ཕར་ལོ་50 60་གི་རྒྱབ་ལས་ག་དེ་སྦེ་འོང་ག་ཟེར། ཏེ་ཨ་ནི་ང་བཅས་ར་གིས་འཆར་གཞི་བརྩམ་པའི་སྒང་ལས་ར་ཏེ་ཞག་གཅིག་དང་ལོ་གཅིག་དང་གཉིས་ཀྱི་དོན་ལས་མེན་པར་ཞིནམ་ད་ལུ་ནཱ་ལས་ཕར་ལུ་ཡུན་རིངམོ་གི་དོན་ལས་སྦེ་ང་བཅས་ཀྱིས་འཆར་གཞི་བརྩམ་ཨ་ནི་བཟུམ་སྦེ་འབད་དེ་སྦེ་འབད་བ་ཅིན་འདི་ཆུ་གི་དཀའ་ངལ་འདི་རྩ་དང་པོ་ལས་མི་ཐོན་ཟེར་ཞུ་ནི་ལགས། འདིའི་ཐོག་ཁར་ད་གཅིག་འདི་ནཱ་ལུ་ཆུ་གི་དཀའ་ངལ་ཐོན་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ག་ར་ཏེ་གྲོང་གསེབ་ནང་ལས་གནས་སྤོ་སྟེ་གི་སྦེ་ག་ར་ཁྲོམ་ཁ་ལུ་འོངམ་མས་ཟེར་ཞུ་ནི་ལགས། ཏེ་གཅིག་འདི་ཨིན་པས། གཅིག་ད་ལོ་ལྟར་བཞིན་དུ་ཏེ་ང་བཅས་ར་ནཱ་ཁྲོམ་ཁ་ལུ་ཏེ་ཁྱིམ་གྱི་གྱངས་ཁ་ཡར་སེང་འགྱོ། མི་རློབས་ཡར་སེང་འགྱོ། ཏེ་ཨ་ནི་འབདཝ་ད་ལུ་ཏེ་ཆུ་གི་མ་ལང་བའི་དཀའ་ངལ་འདི་ཏེ་དེ་ལས་བརྟེན་ཏེ་ར་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་གཞུང་གིས་ཏེ་དེ་ལྟ་བཟུམ་ཅིག་སྦེ་ར་ཏེ་ད་ང་བཅས་ར་གི་ཧེ་མ་གི་འཛོལ་བ་ག་དེ་སྦེ་ཡོད་ག་ཏེ་ཨ་ནི་ལས་ལྷབ་ཞིནམ་ད་སྦེ་འདི་དང་འབྲེལ་བ་སྦེ་ར་ཏེ་ལེགས་བཅོས་འདི་འབད་དགོཔ་འོང་ཟེར་ཞུ་ནི་ལགས། གཞན་གྱི་ཡོད་ག་ལགས་དྲི་བ། དྲི་བ་བཀོད་ནི་ཡོད་ག་ལགས། ལགས། འབྲུག་མཉམ་ཚོགས་ངོ་ཚོ་དྲི་བ་ཕྲང་བཀོད་གནང་ལགས། དྲི་བ་གཅིག་འདི་ད་རུང་འཆར་གཞི་ཡུན་བརྟན་གྱི་བརྩམ་དགོ་ཟེར་གྱི་ཞུ་བ་ཞུ་སྟེ། ད་ང་ར་གིས་ཤེས་སོ་ང་ར་གིས་ཤེས་དོ་བཟུམ་ཅིག་འབད་བ་ཅིན་ད་མ་བརྩམས་ཏེ་མེན་མས། ལོ་40་གི་སྔོན་མ་ཡང་མར་ཨ་མ་ཚུ་ལས་ད་ཊེང་ཀི་ཅིག་བཟོ་སྦེ་ཡར་ཕུལ་ཕུལཝ་གི་ད་ལྟོ་ཡང་ཕར་འདུག། མ་པ་ད་ལྟོ་འབད་བ་ཅིན་ཚུ་གི་སྦུག་ལུ་ཨ་མ་ཚུ་གི་སྦུག་ལུ་འདུག་ཞུ་ནི་མས་ལགས། ཊེང་ཀི་འདི། ཏེ་ཨ་ནི་འབད་ནི་འདི་གིས་གནམ་གཤིས་གནས་སྟངས་དང་འགྱུར་བ་འཛོལ་ཡི་འཛོལ་ཡི་འབདཝ་ད་ལུ་གནས་ཆ་ཅིག་ཡུན་བརྟན་གྱི་ད་རུང་སྲིད་བྱུས་དང་ལམ་ལུགས་སྲིད་བྱུས་དང་ད་རུང་འཆར་གཞི་བརྩམ་ད་སྟབས་མ་བདེ་ཁག་ཅིག་འདུག་ཞུ་ནི་མས་ལགས། འདི་འབདཝ་ལས་ཏེ་ནཱ་རོགས་ད་ང་བཅས་ར་འཐུས་མི་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་ཨ་ཙི་ཅིག་འདི་བར་ལམ་ཅིག་ག་དེ་སྦེ་འབད་བ་དྲག་ནི་མས་ག་ཅིག་ཡར་ཡང་མེདཔ་ཅིག་སྦེ་མར་ཡང་མེདཔ་ཅིག་ཏིག་ཏིག་ཅིག་རོགས་ཡུན་བརྟན་བཟོ་ཚུགསཔ་ཅིག་ག་དེ་སྦེ་ནཱ་གིས་ཐུགས་བསམ་བཞེསཔ་མས་ཞུ་ནི་མས་ལགས། ལགས་སོ་ལགས། ཏེ་ནཱ་གི་ལན་འདི་ང་གིས་ཧེ་མ་ལས་ཞུ་ཚར་ཡི་ཟེར་ཞུ་དོ་ལགས། ཏེ་ང་བཅས་ར་གི་ཧེ་མ་གི་ཏེ་འཛོལ་བ་འདི་ལས་ལྷབ་ཞིནམ་ད་ལུ་འབད་ཞིནམ་ད་ཏེ་ནཱ་ལས་ཕར་ལུ་ཏེ་ད་འཆར་གཞི་ག་ཅི་ར་བརྩམས་ཏེ་གི་ར་འབད་དེ་ར་འབད་རུང་ར་ཏེ་ད་ལོ་གཅིག་དང་གཉིས་ཀྱི་དོན་ལས་མེན་པར་ཞིནམ་ད་ལུ་ཏེ་ནཱ་ལས་ཕར་ཡུན་བརྟན་གྱི་དོན་ལས་ཏེ་ག་དེ་སྦེ་འདི་ག་དེ་སྦེ་བཅོས་ཚུགས་ག། ཏེ་ང་བཅས་ཀྱིས་འདི་ཆུ་འདི་དཀའ་ངལ་མེད་པར་ག་དེ་སྦེ་མི་སེར་ལུ་འདི་གི་ཞབས་ཏོག་འདི་ཕུལ་ཚུགས་ག། ཏེ་མ་ཤེས་པ་ཅིན་རང་གིས་འབད་མ་ཤེས་པ་ཅིན་ཏེ་མཁས་མཆོག་ཕྱི་ཁ་ལས་འཚོལ་ཏེ་ནཱ་འཁྱིད་འོང་སྟེ་ར་འབད་རུང་ར་ཏེ་འདི་ཨིན་ཅི་མིན་ཅི་ར་འདི་ཞབས་ཏོག་འདི་ཕུལ་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་གཞན་གྱི་དྲི་བ་ཞུ་ནི་གི་དུས་ཚོད་ཧ་ལམ་ཚང་སོང་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་དོན་ཚན་གཉིས་པ་གདམ་ཁ་རྐྱབ་ནི་གོ་སྐབས་འདི་ཕུལ་དགོ་ནི་མས་ཞུ་ནི་ལགས། དོན་ཚན་གཉིས་པ་གདམ་ཁ་འདི་ བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལུ་ཕུལ་གེ། དོན་ཚན་བཞི་པ་འདི་གདམ་ཁ་གནང་ཟེར་བ་སྨོ་ཤིག་ལགས། ད་ནཱ་ལས་ཕར་ལུ་དང་པ་གཉིས་པ་གསུམ་པ་ལྔ་པ་ཡོད་ལགས། གཉིས་པ་ལགས། གཉིས་པ་སྨོ་ལགས། དོན་ཚན་གཉིས་པ་འདི་ཁ་ཕྱེ་ན་ལགས། དོན་ཚན་གཉིས་པ། ལགས། གཉིས་པ་འདི་ལགས། ཨ་ཙི་ཙི་ཡར་ལས་ཨ་ནི་འཕྲུལ་ཆས་འབདཝ་ད་སྟབས་མ་བདེཝ་ཐོན་མས་ལགས། ཕྱིར་ཚོང་དང་ནང་འདྲེན་གྱི་ཐབས་ལམ་ཟེར་མས་ལགས། ཕྱིར་ཚོང་དང་ནང་འདྲེན་གྱི་ཐབས་ལམ། ཕྱིར་ཚོང་དང་ནང་འདྲེན་གྱི་ཐབས་ལམ་སླབ་ད་ལུ་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ལས་ནང་འདྲེན་འབདཝ་ད་ལུ་ཁྲལ་འདི་ཚུ་བཏབ་འབདཝ་ད་ལུ་ད་ཁྲལ་གྱིས་འབདཝ་ད་ལུ་ང་བཅས་ཀྱི་མི་སེར་འདི་ཚུ་ད་ཅ་ལ་གི་གོང་ཟེར་རུང་ཡར་ཡར་འཛེགས་མས་ལགས། ད་ང་བཅས་ཀྱིས་ནཱ་ལས་མར་བཙོང་གེ་ཟེར་སླབ་རུང་ད་གཡུས་ཁ་ལུ་ཐོན་པའི་གི་ཐོན་ཁུངས་འདི་ཚུ་བཙོང་གེ་ཟེར་སླབ་རུང་ང་བཅས་ཀྱིས་ད་ཁྲིམས་ལས་བལྟ་སྟེ་ང་བཅས་ཀྱིས་ཁྲིམས་དཔེ་འབད་བ་ཅིན་ད་གཡུས་ཁ་ལུ་ཐོན་མི་གི་ཆམ་ལགས་ཨ་ནི་འདི་ང་བཅས་ཀྱིས་བཙོང་གེ་ཟེར་ད་ཡར་ནགས་ཚལ་ཡིག་ཚང་ནང་ལས་ཕོ་རེསཊ་ནང་ལས་ཀི་ལི་ཡ་རེནསི་འབག་སོང་ཟེར་དེ་སྦེ་འདུག་ཟེར་ཞུ་ནི་ལགས། ཏེ་མར་ལས་ནང་འདྲེན་འབད་གེ་ཟེར་ཏེ་ནང་འདྲེན་འབད་གེ་ཟེར་ཁྲལ་གྱིས་གནམ་མེད་ས་མེད་ང་བཅས་ལུ་ཁྲལ་གྱིས་འབད་མི་ཚུགས་པས་ལགས། ང་བཅས་ཉོ་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་ཀྱིས་མར་བཙོང་གེ་ཟེར་བཙོང་མི་ཚུགས་པས་ལགས། ད་ནང་ན་ལུ་ང་བཅས་ད་ནང་འཁོད་ནང་ལུ་ང་བཅས་བཙོང་གེ་ཟེར་ཁྲིམས་ཀྱིས་ར་ང་བཅས་བཙོང་མི་ཚུགས་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ཚོགས་པ་གིས་འབད་བ་ཅིན་ཁྲལ་འདི་ལོག་བལྟ་སྦེ་ལེགས་བཅོས་འབད་ནི། དེ་ལས་ང་བཅས་ཀྱིས་ད་ག་ཅི་འབད་རུང་ང་བཅས་ཀྱིས་ད་ཕྱི་ཁར་བཏང་དགོ་པ་ཅིན་ད་ཁྲིམས་ར་ཁྲིམས་འདི་ར་ང་བཅས་ཀྱིས་གཙོ་བོ་བཏོན་ད་པ་ཅིན་ཁྲིམས་ཀྱིས་ར་ང་བཅས་ལེགས་བཅོས་འབད་ད་པ་ཅིན་ང་བཅས་ཀྱིས་ད་ལྟོ་ང་བཅས་ཀྱི་རྒྱལ་ཁབ་འདི་རང་མགོ་རང་འདྲོངས་སྦེ་སྡོད་ཚུགས་ཟེར་ཞུ་ནི་ཨིན་ལགས། ཕྱི་ཁ་ལས་ཡང་ནང་འདྲེན་འབད་མི་དགོ་པས། ཏེ་ང་བཅས་ཀྱི་ནང་འཁོད་ནང་ར་ང་བཅས་ར་འགྱོ་ཚུགས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ཚོགས་པ་གིས་འདི་ག་དེ་དྲག་དྲག་ད་ད་ལྟོ་ཡོད་མི་གི་སྲིད་བྱུས་དང་ལམ་ལུགས་པོ་ལི་སི་འདི་ཚུ་འདི་ང་བཅས་ཀྱིས་ལོག་ལེགས་བཅོས་འབད་ནི་གི་ཁས་བླངས་ཡང་ཡོད་ཟེར་ཞུ་ནི་ཨིན་ལགས། འདི་གིས་མ་ཚད་མར་ལས་ལོག་འབདཝ་ད་ལུ་ལགས་ད་གནམ་མེད་ས་མེད་སིསི་ཊམ་ང་བཅས་དཔེ་འབད་བ་ཅིན་ང་བཅས་མི་སེར་ཚུ་གི་ལུ་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་ལགས། ཏེ་མར་ལས་ཉོ་འབག་རུང་ཆུང་ཀུ་ཅིག་ཉོ་འབག་རུང་ར་ད་མར་གེཊ་ནང་ལུ་ད་ཧེ་མ་འབད་བ་ཅིན་ད་ཨ་ནེམ་ཅིག་ད་ཚད་བཞག་ནུག་ལགས། ཨ་ནེམ་ཅིག་གི་ཙམ་ཅིག་ཉོ་ཆོག་པས། ནང་ན་ཨ་ནི་འབད་ཆོག་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཨ་ནི་འདི་ང་བཅས་ཀྱི་ཁྲིམས་འདི་ར་ཨ་ཙི་ལེགས་བཅོས་འབད་དགོཔ་བཟུམ་ཅིག་ཚོརཝ་མས་ཟེར་ཞུ་ནི་ལགས། ལགས་གསུང་ཚར་གེ་ལགས། དེ་གུ་ལུ་ང་ར་དང་གཅིག་ཁར་ལུ་སྐར་མ་བཞི་གོ་སྐབས་འདི་ཞུ་གེ་ལགས། དང་པ་ད་ནི་ཕྱིར་ཚོང་དང་ནང་འདྲེན་ཟེར་མི་གི་དོན་ཚན་ནང་གི་ལེགས་ཤོམ་སྦེ་གསན་གསནམ་འདྲཝ་ཅིག་འབད་བ་ཅིན་དང་པ་ར་ཕྱིར་ཚོང་གི་རྒྱུ་དངོས་འདི་ཚུ་ག་ཅི་ག་ཅི་ར་གཙོ་བོ་བཏོན་ཏེ་སྦེ་ཕྱིར་ཚོང་འཐབ་དོ་ཡོདཔ་ཨིན་ན་ཨ་ནི་གི་མཚན་ཅིག་སྟོན་གནང་ཤིག་ལགས། ཕྱིར་ཚོང་ནང་ལུ་ང་བཅས་འབད་ཨེལ་ཨེན་ཇི་དེ་ལས་ཚལ་ལུ་དེ་ལས་ས་ག་འདི་ཚུ་ང་བཅས་ཀྱི་ནཱ་ལས་ང་བཅས་འབྲུག་རྒྱལ་ཁབ་ལུ་ཐོན་མི་འདི་ཨ་ནི་ཨིན་ལགས། ཨ་ནི་འདི་ང་བཅས་ཀྱིས་ཕྱིར་ཚོང་འཐབ་དོ་ཟེར་ཞུ་ནི་ཨིན་ལགས། ལགས། ཨ་ནི་ཕྱིར་ཚོང་ཨ་ནི་ཚུ་འཐབ་མས། ནཱ་གིས་གསུངས་མི་འདི་བདེན་པས། ཨ་ནི་འདི་ཚུ་ཕྱིར་ཚོང་འཐབ་ནི་ནང་ལུ་གདོང་ལེན་བྱུང་སྟེ་གིས་སྦེ་མི་སེར་གྱིས་ལོ་གཅིག་དཀའཝ་སྤྱད་ཞིནམ་ལས་ཏེ་ད་ཐོན་སྐྱེད་འདི་ཚུ་ག་ར་དུས་ཚོད་ཁར་ལུ་ཕྱིར་ཚོང་འཐབ་མ་ཚུགས་པར་མི་སེར་ལུ་གྱོང་གུད་སྦོམ་སྦེ་ཕོག་པའི་གི་ཏེ་གནས་སྟངས་ལེ་ཤ་ར་ཤར་བའི་གི་གནས་ཚུལ་ནཱ་གིས་གཟིགས་གཟིགསཔ་ང་བཅས་མཇལ་ཡི། ཨ་ནི་འབདཝ་ད་ལུ་འདི་འཇམ་ཏོང་ཏོ་ག་དེ་བཟོ་ནི་སྨོ་ལགས། ད་འདི་ཐབས་ལམ་ཅིག་ག་དེ་སྟོན་ཞིནམ་ལས་ཕྱིར་ཚོང་འདི་འཇམ་ཏོང་ཏོ་སྦེ་འཐབ་ཚུགས་པའི་ཐབས་ལམ་ཅིག་ག་དེ་སྟོན་ནི་སྨོ་ལགས། ད་ཨ་ནི་འདི་དང་པ་དང་པ་ལུ་ར་སྲིད་བྱུས་པོ་ལི་སི་སིསི་ཊམ་འདི་ར་ང་བཅས་ཀྱིས་བཙོག་ཁབ་རྐྱབ་དགོཔ་འདུག་ཟེར་ཞུ་ནི་ལགས། དཔེ་འབད་བ་ཅིན་ང་བཅས་ཀྱིས་ད་ཅི་ལས་ར་ཞུ་ཡི་ལགས། ང་བཅས་ཀྱིས་ད་ཆམ་ཅིག་བུམ་ཅིག་ཡར་ལས་ང་བཅས་ཀྱིས་རང་གི་ས་ནང་ར་རང་གི་ཁྲམ་ནང་ར་བཙུགས་ཏེ་འབག་སྦེ་མར་བཙོང་ཕྱི་ཁ་ལུ་ཕྱིར་ཚོང་འཐབ་གེ་ཟེར་སླབ་རུང་ར་ཏེ་ཡར་ལས་ང་བཅས་ཀྱི་ནགས་ཚལ་ཡིག་ཚང་ཕོ་རེསཊ་ཨོ་ཕི་སར་ནང་ལས་ང་བཅས་ཀྱིས་ཚོགས་གནང་བ་ལེན་དགོ་པས་ལགས། ཨ་ནི་འབདཝ་ལས་འདི་བཟུམ་མའི་གི་སྲིད་བྱུས་ལམ་ལུགས་ཨ་ནི་བཟུམ་ཡོད་ནི་འདི་གིས་ང་བཅས་ཀྱིས་རང་འདྲོག་རང་དགོ་པའི་སྡོད་མ་ཚུགས་ནི་འདི་ཅིག་ཨིན་མས་ཟེར་ཞུ་ནི་ལགས། ལགས། ད་ནགས་ཚལ་ལས་གནང་བ་ལེན་ནི་ནང་ལུ་དཀའ་ངལ་ཡོདཔ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གིས་ག་དེམ་ཅིག་སྦེ་བཙག་འཐུ་གྲུབ་སོང་པ་ཅིན་གནང་བ་ལེན་ནི་འདི་ཡང་ན་གནང་བ་ལེན་མ་དགོ་པའི་བཟོ་ནི་ན། ཡང་ན་གནང་བ་ལེན་ནི་འདི་འཇམ་ཏོང་ཏོ་ག་དེ་བཟོ་ནི་སྨོ། ཐབས་ལམ་ཅིག་སྟོན་གནང་ལགས། ད་ང་བཅས་ཀྱིས་འདི་ཨ་ནི་སྦེ་ཨིན་ལགས། ང་བཅས་ཀྱིས་ག་དེམ་ཅིག་སྦེ་བཙག་འཐུ་གྲུབ་ད་པ་ཅིན་ང་བཅས་ཀྱིས་འདི་ད་ ད་ནཱ་བ་ལེན་མི་འདི་ཨ་ཙི་ཅིག་འཇམ་ཏོང་ཏོ་སྦེ་དཔེ་འབད་བ་ཅིན་ད་ཀོ་མི་ཊི་ཕོ་རེསཊ་ཕོ་རེསཊ་ནང་ལས་ལེན་འབདཝ་ཅིག་འབད་བ་ཅིན་ནཱ་བ་ལེན་དགོཔ་སྦེ། དེ་འབདཝ་ད་རང་གིས་རང་ར་རང་གི་ཁྲམ་ནང་ར་བཙུགས་བཙུགསཔ་ཨིན་པ་ཅིན་ང་བཅས་ཀྱིས་ད་ནཱ་བ་འདི་ལེན་མ་དགོཔ་སྦེ་དེ་སྦེ་འགྱོ་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། ལགས། ད་གཅིག་འདི་ཏེ་ནཱ་ཕུན་ཚོགས་གླིང་ལུ་ད་རུང་ཕྱིར་ཚོང་འཐབ་པར་འོང་མི་གི་ང་བཅས་ར་མི་སེར་སོ་ནམ་པ་ལེ་ཤ་ཅིག་ཏེ་ད་ལ་ལུ་ཅིག་བདུན་ཕྲག་ལས་བཅད་དེ་སྦེ་ནཱ་ལུ་ལགས་དཀའཝ་སྤྱད་དེ་སྦེ་སྡོད་མི་ཚུ་གིས་ཏེ་ཁ་ཡིབ་ད་ལུ་བདུན་ཕྲག་ལས་བཅད་དེ་སྦེ་ནཱ་ཕྱིར་ཚོང་འཐབ་མི་གི་ཏེ་ཐོན་སྐྱེད་འདི་གིས་ཁོང་ར་གི་བཟའ་འཐུང་ཡང་མ་ལངམ་ལོག་འགྱོ་སྟེ་སྦེ་དཀའཝ་སྤྱད་པའི་གི་ལོ་རྒྱུས་ལེ་ཤ་གོ་སྟེ་དེ་ཚུ་ལུ་ཐབས་ལམ་ཅིག་ག་དེ་སྦེ་སྟོན་ནི་སྨོ་ལགས། ད་ཅི་ནཱ་གིས་གསུངས་མི་འདི་ཕུན་ཚོགས་གླིང་ལས་ཀྱི་ཐོན་མི་ཐོན་ཁུངས་རྐྱངམ་ཅིག་མེན་པར་སྤྱིར་བཏང་འབྲུག་རྒྱལ་ཁབ་ལས་འོང་མི་གི་ཐོན་སྐྱེད་འདི་ཚུ་ཕྱིར་ཚོང་འཐབ་ནིའི་དོན་ལུ་ཕུན་ཚོགས་གླིང་འབག་འོང་དགོ་པས་སྨོ་ཤིག་ལགས། ཨ་ནི་ཚུ་ལུ་ཞབས་ཏོག་ཅིག་ག་དེ་སྦེ་ཕུལ་དགོཔ་འདུག་ལགས། ད་ཨ་ནི་ཚུ་ལུ་འདི་ང་བཅས་ཀྱིས་ད་ནཱ་ལུ་ང་བཅས་ཀྱིས་ད་ལྟོ་ཁོ་འདི་ཚུ་དཀའཝ་སྤྱད་མས་ལགས། ད་ཁོ་ར་གིས་ཌའི་རེཀཊ་ད་ཁྲམ་ཐང་ས་ས་ར་བཙོང་ནི་གི་ས་གོ་མེད། འབདཝ་ད་ལུ་ནཱ་ལུ་མ་གི་ཌི་ལར་དང་གཅིག་ཁར་ཚད་སྦེ་འབད་དགོ་པས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་འབད་ཚུགས་པ་ཅིན་ཁྲམ་ཐང་ས་ར་མར་རྒྱ་གར་རྒྱལ་ཁབ་ལུ་རང་ར་རང་གིས་ར་བཙོང་ཚུགསཔ་སྦེ་འགྱོ་ནི་གི་འཆར་གཞི་ཅིག་ཡོད་ཟེར་ཞུ་ནི་ལགས། ལགས། ད་ནི་ནང་འདྲེན་གུ་ཚར་ཞུ་དགོ་ནི་མས་ལགས། ནང་འདྲེན་ནང་ལུ་ངན་ལྷད་དང་འབྲེལ་བའི་གི་གནད་དོན་ཐོན་མི་གི་ཏེ་གནས་ཚུལ་ལེ་ཤ་ང་བཅས་ཀྱིས་མཇལ་ཡི་ལགས། ནང་འདྲེན་འཐབ་མི་ནང་ལུ་རྒྱལ་སྲུང་ནང་ལས་ཞིབ་དཔྱད་འབད་མི་འབད་རུང་འདྲ་ས་གོ་ནང་ལུ་ཕབ་ལེན་འབད་མི་འབད་རུང་འདྲ་དེ་ཚུ་གི་ངན་ལྷད་དང་འབྲེལ་བའི་གནད་དོན་ལུ་བརྟེན་ཏེ་སྦེ་ནང་འདྲེན་གྱི་ནང་ལུ་སྲིད་ཞུ་བའི་གི་ལོ་རྒྱུས་རེ་གོཝ་མས། དེ་ཅིག་ག་དེ་སྦེ་གསན་ནི་ལགས། ཨིན། ཨ་ནི་གི་ཐད་ཁར་འབད་བ་ཅིན་ཧེ་མ་ཐོན་ལགས། དེ་བཟུམ་ཀསི་ཊམ་ནང་ལས་ཕར་འབདཝ་ད་ལུ་ཏེ་རང་གི་ངོ་ཤེསཔ་རེ་ཡོད་འབད་བ་ཅིན་ཀསི་ཊམ་ནང་ལས་ཕར་རང་གི་ངོ་ཤེསཔ་རེ་ཡོད་འབད་བ་ཅིན་མར་ལས་འབག་མི་གི་ཅ་ལ་འདི་ཚུ་ཡང་ཁོ་ལུ་ཨ་ཙི་ཏི་རུ་སྦྱིན་པ་བྱིན་ད་པ་ཅིན་ཁོ་ཁོ་ར་ནང་འཁོད་ནང་ར་ཨ་ནི་ད་ཨ་ནི་ཞིབ་དཔྱད་མ་འབད་བར་བཏང་ནི་གི་ཨ་ནི་བཟུམ་སྦེ་ང་བཅས་ཀྱིས་ངན་ལྷད་འབད་འབདཝ་འདུག་ཟེར་ཞུ་ནི་ལགས། མཐོང་ཡི་ཟེར་ཞུ་ནི་ལགས་ང་བཅས་ཀྱིས། ད་དེ་ག་དེ་སྦེ་གསན་ནི་ལགས། ཨ་ནི་འདི་ང་བཅས་ཀྱིས་ད་ཨེཔ་གི་ཐོག་ལས་འབད་བ་ཅིན་ད་སི་སི་ཊི་བི་འདི་ཚུ་བཙུགས་ཨེཔ་འདི་ཚུ་བཙུགས་འབད་བ་ཅིན་ཏེ་འདི་ཐོག་ལས་ར་ང་བཅས་ཀྱིས་བདའ་ཚུགསཔ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་དུས་ཚོད་ཡང་ཅིག་ཚང་སོ་ནུག། ད་ནཱ་བུའི་ནང་འཁོད་ནང་ལུ་སྐར་མ་དྲུག་གི་ཕྱིར་ཚོང་དང་ནང་འདྲེན་གུ་ལུ་ལགས་སྐར་མ་དྲུག་གི་གོ་སྐབས་བཞེས་གནང་ལགས། དྲི་བ། ལགས། ལགས་སོ་ལགས། ད་ནཱ་གིས་ང་བཅས་ར་ཏེ་ཕྱིར་ཚོང་དང་ནང་འདྲེན་གྱི་ཐད་ཁར་སོངམ་ད་འདི་ད་མ་པ་ཨིན་ནི་འདི་ད་ང་ར་གི་བསམ་འཆར་བཟུམ་ཅིག་སྦེ་འབད་བ་ཅིན་ད་ཕྱིར་ཚོང་འདི་འབྱུང་བ་བཞི་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ས་ལས་བརྟེན་པ་ཅིན་ས་གཏེར་ཨིན། ཆུ་ལས་བརྟེན་པ་ཅིན་གློག་མེ་ཨིན། སོ་ནམ་གྱི་ཐོན་སྐྱེད་འདི་ཚུ་ཨིན་པས། ང་བཅས་ར་འདི་ཚུ་ས་ལས་བརྟེན་པའི་གི་ཐོན་སྐྱེད་ནང་ཚུདཔ་ཨིན་པས། དེ་འབདཝ་ད་ནཱ་གིས་དམིགས་བསལ་དུ་ང་བཅས་ར་ཕྱགམ་ཟེར་ཨ་ནི་གཅིག་པུ་གཙོ་བོ་བཏོན་མས་པ་ལགས། ད་ཨ་ནི་འབདཝ་ད་ལུ་ཕྱགམ་ལས་བརྟེན་ཏེ་གིས་སྦེ་ར་ང་བཅས་ར་རྒྱལ་ཁབ་ནང་ལུ་འོང་འབབ་འདི་ག་དེ་སྦེ་བཟོ་སྟེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་ཅི་ག་ཟེར། ཏེ་ག་ཅི་སྦེ་ཏེ་ཕྱགམ་འདི་རྐྱངམ་གཅིག་ར་ཏེ་ཕྱིར་ཚོང་དང་ནང་འདྲེན་གྱི་ཏེ་ལོ་རྒྱུས་ཐོནམ་ཨིན་ན། ཏེ་གཞན་འདི་ཚུ་འདི་ད་ང་བཅས་ཀྱིས་ཕྱིར་ཚོང་འཐབ་ནི་གི་ནང་ལུ་ཏེ་འདི་ཁག་མ་ཆེཝ་ཨིན་ན་ཟེར་མི་ཅིག་ཨ་ནི་རྟོགས་སེལ་ཅིག་མཛད་དེ་བཀའ་དྲིན་བསྐྱང་གནང་ལགས། ད་ནཱ་གིས་ཞུ་ནི་འདི་བདེན་ལགས། ང་བཅས་ཀྱིས་ཨིན་ལགས། ང་བཅས་ཀྱིས་ཕྱིར་ཚོང་འཐབ་མི་འདི་གློག་མེ་འབད་དོ་པ་ལགས། ད་ས་གཏེར་འདི་ཚུ་རྡོ་གཏེར་འདི་ཚུ་འབད་དོ་པ་ལགས། དེ་འབདཝ་ད་ལུ་ང་བཅས་ཀྱིས་འདི་ང་མི་ནགཔ་གི་བུ་འབདཝ་ད་ལུ་ང་གིས་ཤེས་ལགས། ད་གཡུས་ཁ་ལུ་ག་དེ་སྦེ་དཀའ་ངལ་འདུག་ག་ཟེར། ཨ་ནི་འདི་ང་གིས་ཕྱགམ་འདི་ང་གིས་དཔེ་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ལགས། གཞན་གྱི་དྲི་བ་ཡོད་པ་ཅིན་ལགས། ལགས། དྲི་བ་ཕྲང་བཀོད་བཀའ་དྲིན་བསྐྱང་གནང་ལགས། ད་ནཱ་གིས། ལགས། གནམ་མེད་ས་མེད་ཁག་ཆེ་བའི་གི་ད་རེས་དོན་ཆེན་ད་རུང་ནུས་པ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཚིག་ད་ད་ནང་འདྲེན་དང་ད་ཕྱིར་ཚོང་གི་ལོ་རྒྱུས་མས། ད་ག་ར་མཁྱེན་ས་མས། ད་ག་ད་ལྟོ་ང་བཅས་ག་ར་གཟིགས་ཏེ་འབད་དེ་འབད་རུང་ནཱ་ག་ནི་ད་ནཱ་ལས་འབྲུག་རྒྱལ་ཁབ་ནང་ལས་ཐོན་ཐོནམ་གྱི་ཅ་ལ་ཚུ་མི་མཐོང་མས་ཞུ་ནི་སྦེ། ག་ར་ནང་འདྲེན་འབད་འབདཝ་གི་ནཱ་ཤིང་ལས་འགོ་བཙུགས་ཏེ་གིས་ང་བཅས་ཀྱིས་ཡར་ལོང་སྡོད་མི་ཤིང་ལས་འགོ་བཙུགས་སྦེ་ནང་འདྲེན་འབད་འབདཝ་མཐོང་མས་ལགས། ད་དེ་འབདཝ་ལས་ད་ང་བཅས་ར་གི་ད་རུང་བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་ད་རུང་དམིགས་གཏད་དང་ལྟ་བ་ལེགས་ཤོམ་འདུག། རུང་ཕྱིར་ཚོང་ལེགས་ཤོམ་འབད་ནི་གི་ད་རུང་ཕྱིར་ཚོང་གོང་འཕེལ་གཏང་ནི་གི་འཆར་གཞི་འདུག། ཨིན་ཏེ་འབད་དེ་འབད་རུང་ནང་འདྲེན་མ་འབད་བར་ནཱ་ལས་ར་བཏོན་ནི་གི་གཞན་ག་ཅི་ཡང་མེད་དེ་འབད་དེ་འབད་རུང་ད་ང་བཅས་ར་བཟའ་འཐུང་ཙམ་ཅིག་འབད་དེ་འབད་རུང་ད་ང་བཅས་ནང་འདྲེན་འབད་མ་དགོ་པར་ད་ནཱ་ར་བཟའ་ནི་ཡོདཔ་ཅིག་སྦེ་འཐུང་ནི་ཡོདཔ་ཅིག་སྦེ་ཏེ་ག་དེ་སྦེ་འགྱོ་ནི་གི་ད་རུང་འཆར་གཞི་ཚུ་ཡོད་ག། ཨ་ནི་ད་རེས་དྲན་གསོ་ག་ར་ལུ་གསུང་ཚུགས་པ་ཅིན་ད་ང་བཅས་ག་ར་ཧ་གོ་ནི་མས་ཞུ་ནི་སྦེ་ཨིན་ལགས། ལགས། ད་ཅི་ལས་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱི་རྒྱལ་ཁབ་ཀྱི་ཁྲིམས་པོ་ལི་སི་སིས་ཊམ་འདི་ཚུ་ར་ང་བཅས་ཀྱིས་བཙོག་ཁ་བཏབ་ད་པ་ཅིན་ཏེ་ང་བཅས་ཀྱི་རྒྱལ་ཁབ་འདི་རང་མགོ་རང་འདྲོངས་སྦེ་ར་སྡོད་ཚུགསཔ་ཅིག་ཞུ་ནི་ཨིན་ལགས། དཔེ་འབད་བ་ཅིན་ད་ད་ལྟོ་ང་བཅས་ཀྱི་རྒྱལ་ཁབ་ནང་ལུ་ད་མངམ་ར་ང་བཅས་ཀྱི་ལཱ་གཡོག་མེད་པའི་གི་ན་གཞོན་ཚུ་ལཱ་གཡོག་མེད་པའི་གི་དཀའ་ངལ་འདུག་ལགས། འདི་ང་ན་གཞོན་འབད་ནི་འདི་གིས་ང་གིས་ཤེས་ལགས། ད་ནཱ་གིས་ང་བཅས་ཀྱི་ལཱ་གཡོག་འཚོལ་བར་འགྱོཝ་ད་ལུ་གསུངམ་མས་ལགས། ད་ཁྱོད་ཀྱིས་ ཨེགསི་པི་རི་ཡེནསི་ཡོད་ག་ཟེར་ཉམས་མྱོང་ཡོད་ག་ཟེར། ང་བཅས་ཀྱིས་གོ་སྐབས་མ་ཐོབ་པ་ཅིན་ང་བཅས་ཀྱི་ཁོ་འདི་ཚུ་གིས་ང་བཅས་ལུ་གོ་སྐབས་ར་མ་བྱིན་པ་ཅིན་ང་བཅས་ཀྱིས་ག་དེ་སྦེ་ཉམས་མྱོང་ཐོབ་ནི་ལགས། ཨ་ནི་བཟུམ་སྦེ་ར་ང་བཅས་ནཱ་གི་སིསི་ཊམ་ར་དཔེ་འབད་བ་ཅིན་ང་མོག་མོག་བཙོང་གེ་ཟེར་སླབ་པ་ཅིན་ད་ཁྲོམ་ཁ་ལས་ཕར་ཕྱི་ཁ་ལས་ཕར་ཁྲོམ་གྱི་ཕྱི་ཁ་ལས་ཕར་མོག་མོག་བཙོང་གེ་ཟེར་སླབ་པ་ཅིན་མོག་མོག་བཙོང་མི་སྟེར་ལགས། ཨ་ནི་བཟུམ་ར་ང་བཅས་ཀྱི་ནཱ་གི་འབྲུག་རྒྱལ་ཁབ་ཀྱི་སྲིད་བྱུས་དང་ལམ་ལུགས་འདི་ཚུ་ར་ལེགས་བཅོས་འབད་ད་པ་ཅིན་ཐད་རི་བ་རི་ར་ང་བཅས་ཀྱིས་ཕྱི་ཁ་ལས་ནང་འདྲེན་འབད་མི་འབད་མི་དགོཔ་བཟུམ་ཅིག་ཚོརཝ་མས་ཟེར་ཞུ་ནི་ལགས། གཞན་གྱི་ཡོད་ག་ལགས་དྲི་བ་ལགས། དྲི་བ་ཡོད་མི་བཀོད་བཀའ་དྲིན་བསྐྱང་གནང་། འབྲུག་ཕུན་ཚོགས་པའི་ངོ་ཚབ་དྲི་བ་ཡོད་པས་ན་ལགས། གཅིག་ཡོད་ན་ལགས། ད་ཕྱིར་ཚོང་དང་ནང་འདྲེན་འདི་ནང་འདྲེན་གཉིས་ལགས། ད་གཉིས་འདི་འདྲ་འདྲ་སྦེ་མ་འགྱོ་བ་ཅིན་ལགས། ད་འདྲ་འདྲ་མ་འགྱོ་བ་ཅིན་ད་དེ་གིས་རྒྱལ་ཁབ་ལུ་ད་གནོད་པ་ག་དེ་སྦེ་ཡོདཔ་ཨིན་ན་ལགས། དེ་གི་སྐོར་ལས་ལགས། དེ་འདི་ང་གིས་ག་ཅི་སྦེ་ཨིན་ན་ཟེར་ད་ཅི་ལས་ཞུ་ཡི་ལགས། ད་ཕྱི་ཁ་ལས་ནང་འདྲེན་འབད་མི་འདི་མངམ་མས་ཟེར་ཞུ་ནི་ལགས། ང་བཅས་ཀྱིས་ཕྱི་ཁར་བཙོང་ནི་འདི་བ་འདི་མར་ལས་ནང་འདྲེན་འབད་མི་འདི་དྲག་པས་ཟེར་ང་གིས་དེ་སྦེ་འདུག་ལགས། ང་བཅས་ཀྱིས་ད་ལྟོ་འབདཝ་ད་འདི་ང་གིས་ད་ཅི་ལས་ལན་འདི་འདི་ར་ཨིན་ལགས། སྲིད་བྱུས་ང་ད་ཅི་ལས་ཞུ་ཡི་ལགས། སིསི་ཊམ་འདི་ར་སིསི་ཊམ་འདི་ར་ང་བཅས་ཀྱིས་བཙོག་ཁ་རྐྱབ་ད་པ་ཅིན་མ་པ་ལས་ར་ང་བཅས་ཀྱིས་རང་མགོ་རང་འདྲོངས་སྦེ་སྡོད་ཚུགས་ཟེར་ད་ཅི་ལས་ཞུ་ཡི་ཟེར་ཞུ་ནི་ལགས། ལགས། མ་པ་དོན་ཚན་དང་ཕྱིར་ཚོང་དང་ནང་འདྲེན་གྱི་ཐབས་ལམ་ཨིན་ལགས། དེ་གུ་གཞི་བཞག་སྟེ་སྦེ་བཀོད་གནང་ཟེར་ཞུ་ནི་ལགས། དྲི་བ། ཨ་ནི་ར་ཨིན་ལགས། ལགས། གཞན་མི་གིས། ལགས་སོ་ལགས། ད་ནཱ་གིས་ཨ་ནི་ང་བཅས་ར་ཕྱིར་ཚོང་དང་ནང་འདྲེན་གྱི་ཐད་ཁར་སོངམ་ད་ལུ་ཐབས་ཤེས་ཐབས་ལམ་ངེས་ཏིག་ཅིག་གསུངས་ཏེ་སྦེ་བཀའ་དྲིན་བསྐྱང་གནང་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཊེཌ་ཌི་ཕི་སིཊ་ཟེར་གསུངམ་མས་ལགས། ད་ཨ་ནི་འདི་གནམ་ལོ་2022ལུ་ང་བཅས་ཀྱི་ཐེར་འབུམ་61.9འདུག་ཟེར་ཞུ་ནི་ལགས། དེ་ལས་ང་བཅས་ར་ཏེ་2022ལུ་འབད་བ་ཅིན་ཐེར་འབུམ་32.2ཨིན་པས་ཟེར། ཏེ་ང་བཅས་ར་གློག་མེ་འདི་མར་ཕྱིར་ཚོང་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་དུས་ཅི་ང་བཅས་ཊེཌ་ཌི་ཕི་སིཊ་འདི་ཏེ་ཐེར་འབུམ་84.4གུ་ལྷོད་ནི་ཨིན་པས། ད་ཨ་ནི་འབདཝ་ད་ནཱ་བུ་ཁ་ཐུག་ལས་ད་ཨ་ནི་ང་བཅས་ར་ཐབས་ཤེས་དང་ཐབས་ལམ་ཅིག་ག་དེ་སྦེ་ཡོད་ག་ཟེར་མི་ང་བཅས་ར་ཚོང་འབྲེལ་དང་ཚོང་སྒྱུར་འཐབ་པའི་གི་གནས་སྐབས་ནང་ལུ་ལགས། ཨ་ནི་འབདཝ་ད་ལུ་གློག་མེ་གི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ད་ནཱ་ལས་ཨེགསི་པོརཊ་འབད་མི་འདི་མང་ཤོས་ར་གློག་མེ་ཨིན་མས་ཟེར་ཞུ་ནི་ལགས། ད་འདི་རྐྱངམ་ཅིག་མེན་པར་ད་ལྟོ་འབད་བ་ཅིན་རྡོ་འདི་ཚུ་ཡང་འབད་དོ་བ་ལགས། འདི་འབདཝ་ད་ལུ་ང་གིས་ད་ཅི་གསུང་མི་འདི་ད་ཊེཌ་ཌི་ཕི་སིཊ་འགྱོ་མི་འདི་ད་ཅི་ལས་ང་གིས་འདི་ཞུ་ཡི་ལགས། ང་བཅས་ཀྱིས་ད་སིསི་ཊམ་འདི་ཚུ་ར་ལེགས་བཅོས་འབད་ད་པ་ཅིན་འདི་གིས་ར་ང་བཅས་ཀྱིས་འདི་ད་བཏུབ་ཟེར་ད་ཅི་ལས་ད་ཅི་གསུང་དོ་བཟུམ་སྦེ་ར་ཨིན་ཟེར་ཞུ་ནི་ཨིན་ལགས། སྐར་ཆ་30དེ་ཅིག་འདུག་ལགས། དྲི་བ་གཅིག་ལགས། དྲི་བ་མིན་འདུག་སྨོ་ལགས། དེ་འབད་བ་ཅིན་ད་ང་གིས་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལུ་དྲི་བ་གདམ་ཁའི་གོ་སྐབས་གནང་གེ། དྲི་བ་དང་པ་གསུམ་པ་ལྔ་པ་ཡོད་ལགས། ལགས། དྲི་བ་ལྔ་པ་འདི་ཁ་ཕྱེ་གནང་ལགས། ས་མཚམས་ལས་བསྟུན་པའི་ནད་གཞི་བཀག་ཐབས་ཟེར་མས་ལགས། ལགས་སོ་ལགས། ད་ང་བཅས་ར་དོན་ཚན་འདི་གནམ་མེད་ས་མེད་ང་བཅས་ར་སྤྱིར་རྒྱལ་ཁབ་ནང་ལུ་ཕན་ཐོགས་པའི་གི་དོན་ཚན་ཅིག་ཨིན་པས་ཟེར། ད་ས་མཚམས་ལས་བརྟེན་པའི་གི་ནད་གཞི་བཀག་ཐབས་ཀྱི་ཐད་ཁར་སོངམ་ད་འདི་ཉེན་སྲུང་འདི་ཁག་ཆེ་ཟེར་ཞུ་ནི་ལགས། ཉེན་སྲུང་འདི་ཁག་ཆེཝ་ཡོདཔ་ཨིནམ་མཁྱེན་ཏེ་གིས་སྦེ་ཏེ་ང་བཅས་ར་གཞུང་ཞབས་ཀྱི་ཁ་ཐུག་ལས་འབད་དེ་ར་འབད་རུང་བཀག་འཛིན་འབད་དེ་ར་འབད་རུང་སྒོ་ར་སྒོ་ཁ་ལས་འབད་དེ་ར་འབད་རུང་ཏེ་ང་བཅས་ར་ཁྲིམས་ལུགས་འདི་ཚུ་ལམ་ལུགས་འདི་ཚུ་དམ་དམ་སྦེ་ཡོད་པ་ལས་བརྟེན་ཏེ་གིས་སྦེ་ད་དཔྱེ་སྦེ་ཞུ་དོ་ཅིག་སྦེ་འབད་བ་ཅིན་ན་ཧིང་ཞུ་ནི་ང་བཅས་ར་ནད་ཡམས་འདི་ཀོ་བིཌ་འདི་ཐོན་པའི་གི་སྐབས་སུ་ཨིན་པས། འདིའི་སྐབས་ལུ་ཡང་ཏེ་ང་བཅས་ཀྱི་སྟབས་བདེཝ་མ་བདེཝ་དཀའ་ངལ་ག་ནི་མ་ཐོན་མི་འདི་ཏེ་ང་བཅས་ཀྱི་གཙོ་བོ་ར་འབྲུག་རྒྱལ་ཁབ་ནང་ལུ་འཛིན་སྐྱོང་དང་བདག་སྐྱོང་ལེགས་ཤོམ་སྦེ་ཡོད་པའི་གི་རྟགས་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་ཁག་ཆེ་ཤོས་ར་ཏེ་སྤྱི་གཙུག་པོ་གི་ཉི་ཟླ་སྤྱི་ནོར་དང་པ་མི་དབང་མངའ་བདག་རིན་པོ་ཆེ་གིས་ཏེ་དབུ་གཙོས་པའི་གི་ཏེ་ལྷན་རྒྱས་རྣམས་དེ་ལས་ང་བཅས་ར་ཞི་གཡོག་དྲག་ཁག་གསུམ་གྱི་དམག་མི་ག་ར་གིས་ཏེ་རྩ་འགེངས་ཏེ་གིས་སྦེ་ཏེ་ཕྱག་ཞུ་བའི་གི་ཏེ་གྲུབ་འབྲས་ཅིག་འདི་ཏེ་ང་བཟུམ་ཅིག་སྦེ་འབད་བ་ཅིན་ས་མཚམས་ལས་བརྟེན་པའི་གི་ཏེ་ནད་གཞི་འདི་བཀག་འཛིན་འབད་ཚུགསཔ་ད་འབདཝ་ད་ལུ་ཏེ་ཨ་ནི་འདི་ཏེ་གྲུབ་འབྲས་གནམ་མེད་ས་མེད་ཏེ་མངོན་གསལ་ཆེ་ཏོག་ཏོ་ཅིག་སྦེ་ཡ་མཚན་ཆེ་ཏོག་ཏོ་ཅིག་སྦེ་ང་རའི་ཁ་ཐུག་ལས་གོ་བ་འདི་ཨ་ནི་སྦེ་ལེནམ་ཨིན་ཟེར་ཞུ་ནི། ད་ཨ་ནི་ང་བཅས་ར་ས་མཚམས་ལས་ནད་གཞི་འདི་བཀག་འཛིན་འབད་མ་ཚུགསཔ་འདྲཝ་ཅིག་སྦེ་འབད་བ་ཅིན་ཏེ་འབྲུག་ལུ་ཏེ་ན་ཧིང་ཞུ་ནི་ཏེ་ང་བཅས་ཀྱིས་ག་ར་གིས་མཁྱེན་ཏེ་སྐྱེ་ས་སྐྱེ་ནི་ར་འབད་ཡི་ཟེར་ཞུ་ནི་ལགས། ཨ་ནི་བཀག་འཛིན་འབད་ནི་གི་དོན་དག་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ནང་ལས་ཏེ་ཕྲང་སྟེ་ར་ཞུ་བས་ལགས། ཨིང་སྐད་ནང་ལས་ཞུ་བ་ཅིན་ཀོན་ཊིན་ཇེན་སི་པི་ལེན་ཟེར་སླབ་མས། ཨ་ནི་འདི་ཚུ་ཏེ་ང་བཅས་ཀྱི་དྲག་ཁག་གསུམ་གྱི་དམག་མི་གི་ཁ་ཐུག་ལས་འབད་དེ་ར་འབད་རུང་ཞི་གཡོག་གི་ ཏེ་ལྷན་ཁག་ལས་ཁུངས་ལས་སྡེ་གཞུང་དབང་ལས་སྡེ་གི་འགོ་དཔོན་འདི་ཚུ་གིས་འབད་དེ་ར་འབད་རུང་འགན་ཁུར་འདི་འབྲུག་མི་རེ་རེ་བཞིན་དུ་གིས་འབག་སྟེ་གིས་སྦེ་བཀའ་འཛིན་འབདཝ་ད་ལུ་ཏེ་ང་བཅས་ར་ནཱ་ཏེ་ནད་གཞི་འདི་ཏེ་ཐོན་མ་ཚུགས་མི་འདི་ནི་ལས་བརྟེན་ཏེ་གིས་སྦེ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་ས་མཚམས་ཀྱི་ཏེ་འཛུལ་སྒོ་ནང་ལས་ཏེ་ནད་གཞི་བཀག་ནི་གི་དོན་དག་ལུ་འདི་ཏེ་འགན་ཁུར་འདི་ང་བཅས་ག་ར་ལུ་ར་ཏེ་ཕོག་སྟེ་གིས་སྦེ་ཏེ་ཨ་ནི་སྦེ་ཨིན་ཟེར་ཞུ་ནི། ཏེ་ཨ་ནི་འབདཝ་ད་ཏེ་གྲུབ་འབྲས་འདི་ཏེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་སྔོན་མ་གི་གྲུབ་འབྲས་འདི་མཇལཝ་འདྲཝ་ཅིག་སྦེ་འབད་བ་ཅིན་ཏེ་ང་བཅས་ཀྱིས་འདི་ནང་ལུ་གསལ་རི་རི་སྦེ་ཏེ་མཇལ་ཚུགས་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ས་མཚམས་ལས་བརྟེན་པའི་གི་ཏེ་ནད་གཞི་ཏེ་བཀག་ནི་གི་ཐད་ཁར་སོངམ་ད་འདི་ང་བཅས་ར་མཉམ་རུབ་ཀྱི་ཏེ་ལཱ་ཨིན་པས་ཟེར། ག་ར་ཏེ་འགན་ཁག་དང་འགན་འཁྲི་འདི་ཏེ་ག་ར་ལུ་ཕོགཔ་ཨིན་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། དུས་ཚོད་ཅིག་ཡོད་ལགས། སྐར་མ་གཅིག་དེ་ཅིག་ཡོད་གསུང་ནི་ཡོད་པ་ཅིན། ལགས་ལགས། ད་ང་བཅས་ཀྱིས་ཨ་ནི་ད་ས་མཚམས་ལས་བརྟེན་པའི་གི་ཏེ་ནད་གཞི་གི་ཐད་ཁར་སོངམ་ད་འདི་ད་ང་བཅས་ཀྱིས་ནཱ་འབྲུག་ལུ་བཟུམ་ཅིག་སྦེ་འབད་བ་ཅིན་གནམ་མེད་ས་མེད་ར་འདི་ཏེ་ཉེན་ཚབས་ཆེ་སུ་སྦེ་མིན་འདུག་ཟེར་ཞུ་ནི། ཉེན་ཚབས་ཆེ་སུ་སྦེ་མིན་འདུག་ཟེར་མི་འདི་གནད་དོན་ག་ཅི་ལས་བརྟེན་ཏེ་གིས་སྨོ་ཟེར་བ་ཅིན་ནཱ་བུ་གིས་མཁྱེན་པ་ལགས། ང་བཅས་ར་འབྲུག་རྒྱལ་ཁབ་འདི་ཕར་ཏེ་མེན་མར་ཟེར་སླབ་མི་ཏེ་ནཱ་ལས་ཕར་མ་ཎི་པུར་ལས་སྦེ་འགྱོ་བའི་སྒང་ལས་ཕར་ལུ་ཡང་ཏེ་ང་བཅས་ར་ས་མཚམས་འདུག་ལགས། དེ་ལས་ང་བཅས་ར་ཕར་ནེ་པཱལ་དང་ཡང་ཏེ་ས་མཚམས་འདུག། བལ་པོ་ཟེར་ཞུ་མི་རྒྱ་ནག་དང་གཅིག་ཁར་ཡང་ས་མཚམས་འདུག། ནཱ་ལས་མར་རྒྱ་གར་དང་གཅིག་ཁར་ཡང་ས་མཚམས་འདུག་ལགས། ཡོད་དེ་ར་འབད་རུང་ཏེ་ང་བཅས་ནཱ་ལུ་ཁྲིམས་ལུགས་ཅིག་འགོ་ཁྲིདཔ་ཅིག་སྒྲིང་སྒྲིང་ཡོད་པའི་ནི་འདི་ནད་གཞི་སྤེལ་མ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ས་མཚམས་ལས་བརྒྱུད་པའི་གི་ནད་གཞི་བཀག་ཐབས་ཀྱི་དོན་ལུ་ཐབས་ཤེས་ལེ་ཤ་སྟོན་དགོ་ཟེར་གསུངས་ཏེ་ལགས། ད་ས་མཚམས་ལས་བརྒྱུད་དེ་སྦེ་འོང་མི་གི་ནད་གཞི་ཁག་དང་པ་ཅིག་ནཱ་གིས་མིང་བཏོན་ཚུགས་པ་ཅིན་ལགས། ད་ནད་གཞི་གི་ཐད་ཁར་སོངམ་ད་འདི་ད་ང་བཅས་ཀྱིས་གཏམ་འོང་མ་བདེན་སྨྲ་བ་རོ་བདེན་ཟེར་མི་སེར་ག་ར་གིས་མཁྱེན་ཟེར་ཞུ་ནི། དང་པམ་འདི་ཀོ་བིཌ་ཨིན་པས་ལགས། ཨ་ནི་ཀོ་བིཌ་འདི་མཇུག་བསྡུ་ཚར་བའི་སྒང་ལས་ནེ་སྦེ་བལྟ་བ་ཅིན་ད་ང་བཅས་ར་འདྲ་མཉམ་དང་དྲང་བདེན་ཟེར་དོ་བཟུམ་སྦེ་མི་ལུ་འདི་ད་ནད་གཞི་ཐོབ་སྟེ་གིས་སྦེ་ཏེ་དཀའ་སྡུག་མྱོང་ཅི་ཟེར། སེམས་ཅན་ལུ་འདི་ད་དཀའ་སྡུག་མ་མྱོང་ཟེར་དོ་བཟུམ་སྦེ་ཏེ་ང་བཅས་ཀྱི་སེམས་ཅན་འདི་ཚུ་ཡང་ཏེ་རེ་བིས་ཐོབ་ཅི་ཟེར་ཞུ་ནི་ལགས། ཏེ་ཨ་ནི་ཏེ་ང་བཅས་ར་མར་ས་མཚམས་ལས་བརྟེན་ཏེ་སྦེ་འོང་བའི་གི་ནད་གཞི་ཨིན་པས། འདི་གི་ཤུལ་ལས་ང་ར་ཡང་འབྲུག་མཐུན་སྒྲིལ་མི་སེར་མཐུན་སྒྲིལ་ཟེར་བའི་སྒང་ལས་ཏེ་ང་བཅས་ར་སྤྱི་འོག་དང་པ་ཏེ་མི་སེར་གྱི་སྐུ་མདུན་ལུ་བཅར་འབདཝ་ད་ལུ་ལ་ལུ་ཅིག་ང་བཅས་ར་ཕོཝ་བཤལ་ནི་གི་ནད་ཐོབ་སྟེ་སྦེ་འདུག་ལགས། དེ་ས་མཚམས་ལས་བརྒྱུད་དེ་གིས་སྦེ་འོང་བའི་གི་ནད་གཞི་ར་ཨིན་པས་ཟེར། དེ་ལས་རིགས་བསྒྲེས་ཏེ་གིས་སྦེ་ད་ལ་ལུ་གིས་ད་ཀོ་བིཌ་འདི་ཡར་སོ་ཡི་ཟེར། ཏེ་ཨ་ཙི་ཅིག་ཏེ་ང་བཅས་ར་ཏེ་སེམས་འདི་ཏེ་སྐྱིད་ཏོང་ཏོ་སྦེ་སྡོད་འབདཝ་ལུ་ད་རུང་ལ་ལུ་ཅིག་གིས་ཏེ་ཁོང་མགུ་ནད་ཅིག་ཐོབ་ཅི་ལོ། དེ་ལས་གློ་ནད་ཐོབ་ཅི་ལོ་ཟེར། དྲོད་འབར་ཐོབ་ཅི་ལོ། ད་ཨ་ནི་ཚུ་ག་ར་ང་བཅས་ར་ས་མཚམས་ལས་བརྒྱུད་དེ་སྦེ་འོང་བའི་གི་ནད་གཞི་ཨིན་པས་ཟེར་ཞུ་ནི་ལགས། དེ་ལས་གཅིག་འདི་ཏེ་ང་བཅས་ར་ཕག་ནད་ཟེར་ཏེ་གིས་སྦེ་ཏེ་ང་བཅས་ར་ཤ་ལས་བརྟེན་ཏེ་གིས་སྦེ་རིགས་འདི་འདི་ཚུ་ང་བཅས་ར་མར་རྒྱ་ལས་འོང་བའི་གི་ཏེ་ནད་གཞི་ར་ཨིན་པས་ཟེར། ས་མཚམས་ལས་བརྒྱུད་པའི་གི་ནད་གཞི་ར་ཨིན་པས་ཟེར་ཞུ་ནི། ད་ས་མཚམས་ལས་བརྒྱུད་པའི་གི་ནད་གཞི་ལེ་ཤ་ཅིག་ར་ནཱ་གིས་མིང་བཏོན་ཏེ་ལགས། དེ་ཚུ་གི་གྲས་ལས་གཅིག་འདི་ཏེ་ང་བཅས་ར་ཆུ་ནད་འདི་མས། ཕག་ནད་མས། ད་ཨ་ནི་འདི་ཚུ་བྱུང་ས་འདི་ས་མཚམས་ཕར་ཁ་ཨིན་མས་ལགས། ནཱ་རྒྱལ་ཐོག་ཁར་འབག་འོང་ནི་མིན་འདུག་པ་ལགས། ཏེ་གཟུགས་ཁར་སྒོ་ར་སྒོ་ནང་ལས་ཏེ་ཞིབ་དཔྱད་འབདཝ་ད་བདའ་མི་ཚུགས་མས་ལགས། ད་འདི་ལེགས་ཤོམ་སྦེ་ཚོད་འཛིན་འབད་ནིའི་དོན་ལུ་ཐབས་ཤེས་གཙོ་བོ་ཅིག་ག་ཅི་སྟོན་དགོཔ་འདུག་ག་ཅིག་ལགས། ད་ང་བཅས་ཀྱིས་ཨ་ནི་འདི་ཁག་ཆེ་ཤོས་འདི་ར་ད་ནད་གཞི་གི་ཐད་ཁར་སོངམ་ད་འདི་དུས་དང་བསྟུན་པའི་གི་སྨན་ཟ་དགོ་པས། རྨ་དང་བསྟུན་པའི་གི་པུ་རི་ཨིན་པས་ཟེར་ཞུ་ནི་ལགས། དུས་ཚོད་ལུ་དབྱེ་ཞིབ་འབད་ནི་འདི་ཁག་ཆེ་ཟེར། མི་སེར་གྱིས་བསམ་འཆར་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་སོ་ནམ་པ་འདི་ཚུ་གིས་ལགས། ནོར་སེམས་ཅན་འདི་ཚུ་འབད་དེ་ར་འབད་རུང་ཤི་དགོཔ་ཤི་ཚརཝ་ད་རྐྱངམ་ཅིག་གཞུང་གི་ཁ་ཐུག་ལས་གནང་ད་བཀལཝ་མས་ཟེར། སྨན་བཅོས་ལྷོདཔ་མས་ཟེར། དངོས་ཐོག་གི་ལྡུམ་ར་འབད་དེ་ར་འབད་རུང་ཨེ་ཅོག་ར་འཐདཔ་མས་ཟེར། ནད་གཞི་འདི་ཟུན་ཚརཝ་ད་རྐྱངམ་ཅིག་ད་འབདན་ཏེ་ཟེར་ཏེ་གིས་སྦེ་གཞུང་གི་ཁ་ཐུག་ལས་སྨན་བཅོས་ལྷོདཔ་མས་ཟེར། ད་ཨ་ནི་འབདཝ་ད་ལུ་ང་བཟུམ་ཅིག་སྦེ་འབད་བ་ཅིན་མི་ཚེ་མིག་གིས་མི་མཐོང་ས་ཕུ་ལུང་གིས་མི་ཆོད་པ་ལགས། ཨ་ནི་སྨན་བཅོས་འདི་དུས་ཚོད་ཁར་འབད་དགོཔ་འདྲཝ་ཅིག་སྦེ་འབད་བ་ཅིན་སྔ་དགོང་ལས་བཀག་ཐབས་འབད་དགོཔ་འདྲཝ་ཅིག་སྦེ་འབད་བ་ཅིན་ལོ་ལྟར་བཞིན་དུ་ཚར་རེ་འདི་ཨིན་ཅི་མིན་ཅི་ང་བཅས་ཀྱིས་མར་སྒོ་ར་སྒོ་ཁ་ལས་ཨིན་ཅི་མིན་ཅི་དབྱེ་ཞིབ་འདི་མཛད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ནད་གཞི་འདི་ཨིན་ནི་འདི་མར་ལུ་སེམས་ཅན་དང་འབྲེལ་བ་མེདཔ་ར་འདི་མི་འོང་ཟེར་ཞུ་ནི། ང་བཅས་ར་མར་ཏེ་དཔྱེ་སྦེ་ཞུ་བ་ཅིན་ཏེ་མར་རྒྱ་སྲང་ཁ་ལུ་རྒྱལ་གོང་ལུ་འགྱོཝ་འདྲཝ་ཅིག་སྦེ་འབད་བ་ཅིན་ཏེ་མར་ང་བཅས་ར་རྟ་དང་ནོར་འདི་ཚུ་ག་ཡང་སླ་བསྲེ་རྐྱབ། རོ་ཁྱི་འདི་ཚུ་ག་ཡང་སླ་བསྲེ་རྐྱབ། དེ་ལས་ཏེ་བཞེས་སྒོ་ཟ་ས་འཐུང་ས་གི་འདི་ཚུ་ག་ཡང་མར་ཏེ་རྒྱ་སྲང་ཁ་ལུ་ལམ་བདའ་སྟེ་སྦེ་འབད་བའི་སྒང་ལས་ཏེ་འདི་ཚུ་ང་བཅས་ཀྱིས་ཨིན་ཕེག་ཤཱན་ཟེར་ཞུཝ་མས་ལགས། ཨ་ནི་ཨིན་ཕེག་ཤཱན་འདི་ང་བཅས་ཀྱིས་སླབ་ར་མི་ཤེས་ཟེར་ཞུ་ནི། གཟུགས་ཁ་ལུ་ཨེན་ཊི་བཱའི་རལ་ཅིག་སྔོན་མ་ལས་གནང་ད་པ་ཅིན་འདི་ང་ཞུ་ནི་མེད། འདི་མེན་པ་ཅིན་ཨིན་ཕེག་ཤཱན་འདི་ཐོབ་འདི་ར་ཐོབ་ཟེར། ཨ་ནི་ཐོབ་པ་ལས་བརྟེན་ཏེ་གིས་སྦེ་ང་བཅས་ནང་ལུ་དར་ཁྱབ་འབྱུང་མི་ནི་ལས་བརྟེན་ཏེ་གིས་སྦེ་ཨིན་པས། འདི་ཨ་ནི་འབད་བ་ལས་བརྟེན་ཏེ་གིས་སྦེ་ལོ་ལྟར་བཞིན་དུ་བཀག་འཛིན་འབད་ནི་གི་དོན་ལུ་གཞུང་གི་ཁ་ཐུག་ལས་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་དབྱེ་ཞིབ་རྐྱབ་ནི་གི་ལས་འགུལ་ཅིག་འགོ་བཙུགས་ད་པ་ཅིན་ཨ་ནི་གི་བཀག་འཛིན་གྱི་ནང་ལུ་ཕན་རླབས་འབྱུང་ཟེར་ཞུ་ནི་ལགས། དབྱེ་ཞིབ་རྐྱབ་ནི་འདི་ནད་གཞི་ཐོབ་ཚརཝ་ད་རྐྱབ་འདྲཝ་ཅིག་འབད་བ་ཅིན་ཕན་པ་ཡོད་ནི་བཟུམ་མཇལཝ་མས་ག་ལགས། ད་ཨ་ནི་ནད་གཞི་ཐོབ་ཚརཝ་གི་ཐད་ཁར་སོངམ་ད་འདི་དབྱེ་ཞིབ་རྐྱབ་སྟེ་ཁུངས་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀརཔོ་དཀརཔོ་གནགཔོ་གནགཔོ་ཕར་ཧིང་སངས་ས་སྦེ་བསྟན་ཚརཝ་མས་པ་ལགས། ད་དཔྱེ་འབད་བ་ཅིན་ཁ་ཙ་ཁ་ཉིནམ་ནོར་སེམས་ཅན་གྱི་ཐད་ཁར་སོངམ་ད་ཡང་ཨ་ནི་མས། སྔོན་མ་ཝའི་ད་ནོར་གུ་ནད་ཟུན་ཟུན་ནུག་ཟེར། ནད་འདི་ག་ཅི་ཨིན་ན་ཟེར། ག་ཡ་ར་གནམ་མེད་ས་མེད་ཏེ་ཧ་ལས་ཏེ་གིས་སྦེ་ནད་གཞི་འདི་ག་ཏེ་ལས་འབག་འོང་ཡི་ག་ཟེར། ག་ཏེ་ལས་བྱུང་ཡི་ག་ཟེར། ཏེ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཐད་རི་བ་རི་ཨིན་ཟེར་ཞུ་ནི། གཞུང་གི་ཁ་ཐུག་ལས་ཨ་ནི་ནད་གཞི་ཐོབ་ཚརཝ་ད་རྐྱངམ་ཅིག་སྨན་བཅོས་ལྷོད་དེ་གིས་སྦེ་ཡོད་ཟེར། དེ་ཡང་ནད་གཞི་འདི་བྱཱར་ལུ་ཐོབ་ཅི། སྨན་བཅོས་འདི་དགུན་ལུ་རྐྱངམ་ཅིག་གིས་མ་འོང་ཟེར་མི་འདི་ཁོང་གིས་བསམ་འཆར་ཨ་ནེ་སྦེ་བཀོད་དེ་ཟེར་ཞུ་ནི། ལགས། ད་གཅིག་འདི་ང་བཅས་ར་ས་མཚམས་ཁ་ལུ་ལུས་འབྲེལ་ལས་བརྟེན་པའི་གི་ནད་གཞི་འདི་ཚུ་ས་མཚམས་ཁ་ལུ་མང་ཤོས་དར་ཁྱབ་འགྱོ་སྟེ་ཡོད་པའི་གི་ཏེ་ད་ནད་གཞི་ཅིག་སྦེ་ར་དར་ཁྱབ་ག་ར་དེ་སྦེ་བརྩི་སྟེ་དེ་འབདཝ་ལས་བརྟེན་ཏེ་སྦེ་དེ་གི་ཐབས་ལམ་ཅིག་ག་དེ་སྦེ་སྟོན་ནི་སྨོ་ལགས། ང་བཅས་ར་ཚདཔ་ལས་བརྟེན་ཏེ་གིས་སྦེ་ནད་གཞི་ཨིན་པས་ལགས། ད་ནཱ་གིས་གསུངས་དོ་བཟུམ་སྦེ་ད་འདི་ཐུགས་བདེན་ཟེར་ཞུ་ནི་ལགས། ང་བཅས་ར་ནཱ་རྒྱ་སྲང་ཁ་ལུ་བསམ་རྩེ་ཨིན་པས། སྒོམ་སྤྲོ་ཨིན་པས། ཕུན་ཚོགས་གླིང་ཨིན་པས། ཚདཔ་ལས་བརྟེན་པའི་གི་ནད་གཞི་འདི་ལོ་ལྟར་བཞིན་དུ་ཐོབ་པས་ལགས། ལུས་འབྲེལ་ལས། ད་ལུས་འབྲེལ་ལས་བརྟེན་པའི་གི་ནད་གཞི་འདི་ད་ང་བཅས་ཀྱིས་ད་འདི་བཀག་འཛིན་འབད་དགོཔ་འདྲཝ་ཅིག་སྦེ་འབད་བ་ཅིན་ད་ཁག་ཆེ་ཤོས་འདི་ར་ང་བཟུམ་ཅིག་སྦེ་འབད་བ་ཅིན་རང་གི་འབད་བཞག་འདི་རང་གིས་ར་བདག་འཛིན་འབད་དགོ་ཟེར། གཙོ་མི་གཙོ་རང་ཨིན་ཟེར། སྲིད་པ་ལྷ་གིས་སྲིད་རུང་མ་པ་རང་གིས་སྲིད་དགོ་ཟེར། ཁག་ཆེ་ཤོས་འདི་ར་རང་གི་ཏེ་བྱ་བ་དང་སྤྱོད་ལམ་འདི་ར་ཏེ་སྒྲིང་སྒྲི་སྦེ་བདག་འཛིན་འབད་ནི་འདི་ཁག་ཆེ། ཏེ་འདི་མེན་པ་ཅིན་འདི་ཏེ་རང་གིས་ག་ཐོབ་སྦེ་འབདཝ་འདྲཝ་ཅིག་སྦེ་འབད་བ་ཅིན་རང་གི་འབད་བཞག་ལས་བརྟེན་ཏེ་སྦེ་ཐོབ་པའི་གི་ནད་གཞི་ཨིན་པས་ལགས། ལགས། ཨ་ནཱ་ལུ་སྐར་མ་དྲུག་གི་གོ་སྐབས་ཡོད་ལགས། དྲི་བ་བཀོད་ནི་གི་ཐུགས་འདོད་ཡོད་པ་ཅིན་ཕྱག་ཡར་འཚལ་གནང་ལགས། དྲི་བ་ཡོད་པས་ན་ལགས། གསང་མཚམས་ལས་བརྟེན་མི་གི་ནད་གཞི་གི་གནད་དོན་གུ་ལགས། མི་སེར་དམངས་གཙོའི་ཚོགས་པའི་ངོ་ཚབ། ལགས་སོ་ལགས། ད་ངེ་གི་དྲི་བ་འདི་ཧེ་མ་ང་བཅས་ཀོ་བིཌ་19ནང་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་མར་ཕྱི་ཁ་ལུ་འཐོན་སྦེ་འབད་སྒང་ལས་ང་བཅས་ར་ནཱ་ལུ་ཏེ་དེ་ལས་ད་ཨིན་ནི་སྒང་ལས་ང་བཅས་བཅའ་སྒྲིག་རྐྱབ་ཅི་པ་ལགས། ཏེ་བཅའ་སྒྲིག་རྐྱབ་སྦེ་འབད་ཞིནམ་ད་ལུ་ཏེ་ང་བཅས་ནཱ་ཕུན་ཚོགས་གླིང་གི་མི་སེར་འདི་ཚུ་འབད་བ་ཅིན་ཏེ་ནཱ་ལས་མར་ཕྱི་ཁར་འཐོན་འགྱོ་གེ་ཟེར་སླབ་ད་ལུ་ཏེ་མར་ཏེ་རུང་ས་མཚམས་ཀྱི་སྒོ་ར་འདི་སྒོ་རྐྱབ་སྒོ་བསྡམ་བསྡམ་སྦེ་ཏེ་ནཱ་ལས་ཡར་འགྱོ་སྟེ་གིས་སྦེ་འབད་བ་ཅིན་ཏེ་དེ་ལས་སོར་ཅན་ལས་ང་བཅས་ཀྱིས་ཡར་བརྒལ་འགྱོ་མ་ཚུགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ནཱ་གི་མི་འདི་ཚུ་མང་ཤོས་ར་ཁོང་གནམ་མེད་ས་མེད་བུང་ཁ་ཐོབ་ཅི་པ་ལགས། བུང་ཁ་ཐོབ་སྟེ་སྐད་རྐྱབ་རུང་ཉན་མི་མེདཔ་བཟུམ་སྦེ་ཨ་ནི་སྦེ་ཏེ་དེ་ལས་ཏེ་ཁོང་ར་གིས་ཏེ་མི་སྡེ་བརྡ་བརྒྱུད་ནང་ཕར་བློ་འདྲཝ་མ་འདྲཝ་སླབ་ཨ་ནི་བཟུམ་སྦེ་གནམ་མེད་ས་མེད་སྐད་སྦོམ་རྐྱབ་ཨ་ནི་སྦེ་ཐོན་ཡི་པ་ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་ནཱ་གིས་ད་ཤུལ་ལས་གཞུང་སྐྱོང་ནི་གི་གོ་སྐབས་ཐོབ་ཅི་ཐོབ་གཞུང་སྐྱོང་ནི་གོ་སྐབས་འདི་ནཱ་གི་སྲིད་དོན་ཚོགས་པ་གིས་ཐོབ་སྟེ་སྦེ་ཡར་སོངམ་བཟུམ་ཅིག་སྦེ་འབད་བ་ཅིན་ཤུལ་ལས་ནད་གཞི་ཨ་ནི་བཟུམ་ཅིག་ཐོན་ཏེ་གིས་སྦེ་འབད་བ་ཅིན་ཏེ་ཨ་ནི་གི་ཨ་ནི་ནཱ་བུ་གི་ཨ་ནི་གི་ཐབས་ལམ་འདི་ག་དེ་སྦེ་མཛད་ནི་ན་ཅིག་གསུངས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། ལགས་སོ་ལགས། ད་ང་བཅས་ར་གསོ་བའི་འཕྲོད་བསྟེན་འདི་ཁག་ཆེ་བ་ལས་བརྟེན་ཏེ་གིས་སྦེ་ཏེ་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ད་ང་བཅས་ཀྱིས་ནམ་མཁའ་གི་མོ་འདི་ས་ཁ་ལས་མི་མཐོང་པས་པ་ལགས། ད་ཨ་ནི་འབདཝ་ད་ལུ་ད་ནད་གཞི་འདི་ད་གཞན་ཚབས་ཆེན་གྱི་ནད་གཞི་ཏེ་ད་ཅི་ཞུ་དོ་བཟུམ་སྦེ་ཨིན་པས། ཏེ་ང་བཅས་ཀྱི་ཏེ་སེམས་ཅན་ལས་བརྒྱུད་དེ་གིས་སྦེ་འོང་བའི་གི་ནད་གཞི་ཚདཔ་ལས་ཐོན་པའི་གི་ནད་གཞི་དེ་ལས་ཏེ་ང་བཅས་ཀྱི་ཏེ་སྒོ་ནོར་ལུ་སྤེལ་བའི་གི་ནད་གཞི་འདི་ཚུ་སྦེ་འབད་བ་ཅིན་མེན་ཏེ་ལོ་ལྟར་བཞིན་དུ་ནང་ལུ་ཐོན་མི་ཆ་ཁྱབ་འདི་སྟབས་མ་བདེཝ་མིན་འདུག་ལགས། ཏེ་དེ་འབདཝ་ད་ལུ་ང་བཅས་ར་ཀོ་བིཌ་ཀྱི་རིགས་རྣམས་འདི་ག་ར་གིས་མཁྱེན་ཟེར་ཞུ་ནི་ལགས། འཛམ་གླིང་ནང་ལུ་ར་དང་པ་ར་ནད་གཞི་འདི་ངོས་འཛིན་འབད་མ་ཚུགས་པར་ག་དེམ་ཅིག་འགོར་ཡི་ག་ཟེར་མི་ཅིག་ཏེ་ག་ར་གིས་མཁྱེན་ཟེར་ཞུ་ནི། ངོས་འཛིན་འབད་ཚར་ཞིནམ་ལས་དེ་གི་ཉེན་ཁ་དང་ཉེན་ཚབས་འདི་གནམ་མེད་ས་མེད་ཆེ་དྲགས་སྦེ་འདུག་ཟེར། སྨན་འདི་ག་ཏེ་ལས་འབག་འོང་ནི་ན་ཟེར། ཏེ་གནམ་མེད་ས་མེད་ཏེ་ལཱ་ཁག་རྐྱབ་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་ཏེ་ཐབས་ཤེས་དང་ཐབས་ལམ་ཟེར་འབད་དེ་ར་འབད་རུང་ང་བཅས་ཀྱི་དཔེ་སྟོན་གྱི་ཏེ་གོངམ་ཨིན་པས། མི་དབང་མངའ་བདག་རིན་པོ་ཆེ་གིས་འབྲུག་ལུ་ནད་གཞི་འདི་ཕུད་རྡོག་ཅིག་འོངམ་ཙམ་ཅིག་གིས་ར་བཀག་ཐབས་འདི་ག་དེ་སྦེ་འབད་ཡི་ག་ཟེར་མི་ཅིག་མི་སེར་གྱིས་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནད་གཞི་ཨ་ནི་བཟུམ་འདི་ང་བཅས་ཀྱིས་སྔོན་མ་ལས་མ་པ་ལས་ར་མ་བྱུང་མི་གི་ཏེ་ནད་གཞི་གི་ཐད་ཁར་སོངམ་ད་འདི་ད་བཀག་ཐབས་འདི་ཏེ་ང་བཅས་ར་ཚན་རིག་མཁས་པ་ཚུ་གི་ཐད་ཁར་སོངམ་ད་ཡང་ལཱ་ཁག་འདུག། དེ་འབདཝ་ད་ལུ་རྒྱལ་ཁབ་ནང་ལུ་ད་འོང་ནི་མས་ཟེར་ང་བཅས་ཀྱིས་བརྡ་འདི་ལྷོདཔ་བཟུམ་ཅིག་སྦེ་ཡར་སོངམ་འདྲཝ་ཅིག་སྦེ་འབད་བ་ཅིན་གྲ་སྒྲིག་འདི་ཏེ་ང་བཅས་རའི་མངའ་ཁོངས་ལས་ཏེ་མཛད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་གྲ་སྒྲིག་གི་ནང་ལུ་ད་ནད་གཞི་འདི་ཐོན་ཏེ་སྦེ་ཡར་སོང་པ་ཅིན་གདོང་ལེན་འདི་ག་དེ་སྦེ་འབད་ནི་ན་ཟེར། སྨན་བཅོས་འདི་ག་ཏེ་ལས་འབག་འོང་ནི་ན་ཟེར། དེ་ལས་ང་བཅས་ར་དྲུང་འཚོ་འདི་ཚུ་ཡང་ཏེ་ག་ཏེ་ལས་ནང་འདྲེན་འབད་ནི་ན་ཟེར། འབབ་ཁུངས་དང་འོང་འབབ་ཀྱི་ཏེ་རྒྱུན་སྐྱོང་གི་ཟད་འགྲོ་འདི་ཚུ་ཡང་བཏོན་ཏེ་གིས་སྦེ་ཏེ་ནད་གཞི་འདི་ཚུ་བཀག་འཛིན་འབད་ནི་གི་དོན་དག་ལུ་ཏེ་ང་བཅས་ར་འཆར་གཞི་དང་ཏེ་འཆར་དངུལ་གྱི་བགོ་བཀྲམ་འདི་ཚུ་ཡང་ཏེ་གྲ་སྒྲིག་སྦེ་བཞག་སྟེ་གིས་སྦེ་གདོང་ལེན་འབད་ནི་གི་དོན་དག་ལུ་དམག་བཟུམ་ཅིག་སྦེ་འབད་བ་ཅིན་དང་པ་ར་ལག་ཆ་འདི་གྲ་སྒྲིག་ཚུགས་དགོ་པས་ཟེར་ཞུ་ནི་ལགས། དཔྱེ་ནི་ཨ་ནི་བཟུམ་ཅིག་སྦེ་ང་བཅས་ར་དམག་འདི་མ་རྐྱབ་པའི་གི་སྔོན་མ་ལུ་ལག་ཆ་འདི་སྒྲིང་སྒྲི་སྦེ་བཟོ་དགོཔ་འདི་ཁག་ཆེ། ཏེ་ང་བཅས་ར་ནད་གཞི་གི་ཐད་ཁར་སོངམ་ད་བཀག་འཛིན་འདི་ཨ་ནི་སྦེ་མཛད་དགོཔ་འདི་ཏེ་ཁག་ཆེ་ནི་མས་ཟེར་ཞུ་ནི་ལགས། མཉམ་རུབ་ཚོགས་པའི་ངོ་ཚབ་ལགས། ལགས། ད་རེས་ད་ཨ་ནི་མའི་ལོ་རྒྱུས་ཉན་བལྟཝ་ད་ལུ་ང་སེམས་བདེ་པག་པག་ཡར་སོ་ཞུ་ནི་མས་ལགས། ད་ད་ལྟོ་ཚུན་ཚོད་ད་ང་བཅས་གཞུང་འབྲུག་མཉམ་རུབ་ཚོགས་པ་གཞུང་གིས་ག་ནི་མ་འབད་ག་ནི་མ་འབད་ག་ར་མེདཔ་བཏང་ཡི་ཟེར་རྒྱལ་ཁབ་མེདཔ་བཏང་ཡི་ཟེར་གི་ར་ཐོན་ནི་ཅིག་འདུག། དཔལ་འབྱོར་མེདཔ་བཏང་ཡི་ཟེར་ཐོན་ནི་ཅིག་འདུག་ལགས། ཨིན་དེ་འབད་དེ་འབད་རུང་ད་རེས་ནད་ཡམས་ཀོ་བིཌ་ཀྱི་སྐོར་ལས་ད་རེས་དྲན་གསོ་བཟུམ་ཅིག་ཐོནམ་ད་ལུ་ང་ཡང་ཨ་ཙི་ཅིག་ཨ་ནི་ཨིན་མས་སྨོ་ཟེར། ད་ལོ་ལྔ་གི་རིང་ལུ་འབྲུག་མཉམ་རུབ་ཚོགས་པའི་གཞུང་གིས་འདི་གདོང་ལེན་འབད་འབདཝ་ཨིན་མས་སྨོ་ཟེར་གི་ད་རེས་ཨ་ནེམ་ཅིག་ག་ར་མཁྱེན་ནི་འདི་གིས་བཀའ་དྲིན་ཆེ་ཞུ་ནི་ཨིན་ལགས། འདི་དང་འབྲེལ་ཏེ་ད་རེས་ད་ང་བཅས་གནམ་མེད་ས་མེད་ཁག་ཆེ་བའི་གི་ད་ད་རེས་ཀྱི་ང་བཅས་ནཱ་ང་བཅས་འཐུས་མི་ལྔ་ཆ་ར་ལུ་གནམ་མེད་ས་མེད་ཁག་ཆེ་བའི་གི་ད་རེས་དོན་ཆེན་ཨིན་ལགས། Cross border diseases ཟེར་ད་ང་བཅས་ར་གི་ས་མཚམས་དང་འབྲེལ་བ་ཡོད་པའི་གི་ད་ནད་གཞི་མས། ཏེ་གཞན་ག་དེ་སྦེ་འབད་རུང་མ་པ་ད་རང་འབད་ཚུགས་པ་ཅིན་ད་རུང་འབད་མ་ཚུགསཔ་འདི་མེན་པས་ལགས། ད་ལྟོ་འབད་བ་ཅིན་གཞན་དོན་གྱི་ནད་ཨིན་མས། ཏེ་ད་ལྟོ་འབད་ཌེང་གུ་ཅིག་མས། ཌེང་གུ་བཟུམ་ཅིག་འབད་བ་ཅིན་རྩ་མེད་བཏང་ཚར། ཧ་ལམ་མེ་ལེ་རི་ཡ་བཟུམ་ཅིག་འབད་བ་ཅིན་རྩ་མེད་བཏང་ཚར་ཡི་ཞུ་ནི་མས་ལགས། ད་ཨ་ནི་འབད་མ་ཚུགསཔ་འདི་མེན་པས་ཞུ་ནི། ཨིན་རུང་ད་ནཱ་རྟེན་འབྲེལ་ ཚོགས་པ་གི་ཁ་ཐུག་ལས་ཧེ་མ་མི་སེར་དང་གཅིག་ཁར་བསྟུན་གྲོས་འབདཝ་ད་ལུ་ཐབས་ཤེས་ཏེ་ང་བཅས་ནཱ་ལས་ད་ཅི་ཞུ་དོ་བཟུམ་སྦེ་ནད་གཞི་ལེ་ཤ་ཡོད་མི་ནང་ལས་ཏེ་ལ་ལུ་ཁྱིམ་ཡར་ལྟག་ལས་འདུག། ལ་ལུ་མར་འདུག། ད་ཨ་ནི་འབད་ནི་འདི་གིས་ཏེ་ཁོང་ཧེ་མ་ཡང་ཨ་ནི་སྦེ་འབད་མི་ཆོག་ཟེར་གི་ང་བཅས་ཁ་ཐུག་ལས་ད་རུང་ནཱ་བདེ་སྲུངཔ་རེ་བཞག། ཌིའུ་ཊི་ག་ར་ད་སྲུང་སྐྱོབ་འབདཝ་ད་ལུ་མི་སེར་ཚུ་ཨ་ཙི་ཅིག་སེམས་ཕམ་སྦེ་ཨ་ཙི་ཅིག་ང་བཅས་ལུ་ཚོད་ལྟ་ཡང་བཏང་དོ་བཟུམ་མཛད་ཡི། ཏེ་ཨ་ནི་འབད་ཡི་ལགས། ཨ་ནི་འབདཝ་ད་ལུ་བསྟུན་གྲོས་འབདཝ་ད་ལུ་མི་སེར་གྱི་ཁ་ཐུག་ལས་ཨ་ནི་བཟུམ་ནད་གཞི་བཀག་ཐབས་ཀྱི་དོན་ལུ་ཁྱེད་གཞུང་རྒྱས་ཤིང་བཀའ་དྲིན་ཅིག་ཐོབ་པ་ཅིན་ཁྱེད་ཨ་ནི་སྦེ་མཛད་གནང་། ང་བཅས་ཀྱིས་མ་པ་ལས་ར་ད་ང་བཅས་ཀྱིས་ད་ཚོད་ལྟ་ཡང་མི་བཏང་། ང་བཅས་ཀྱིས་ཉོགས་བཤད་མི་བཀལ། ཁྱོད་ལུ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་བཞག་འོང་ཟེར་གི་ག་དེ་སྦེ་ཏེ་ནཱ་སྦེ་བསྟུན་གྲོས་འབད་དེ་ཟེར་གི་ཨ་ནི་ཐབས་ལམ་ག་དེ་སྦེ་ཞུ་དེས་ཞུ་ནི། ལགས་སོ་ལགས། ད་ང་བཅས་ར་འདས་པའི་གི་ལོ་རྒྱུས་སྦེ་འབད་ནི་འདི་གིས་ཏེ་ཨ་ནི་འདི་ཨ་ཙི་ཅིག་ང་བཅས་ར་ལན་ཕུལ་བའི་གི་སྐབས་ལུ་ཏེ་མ་བདེ་ཁག་ཁ་ཅིག་ཨིན་པས་ཟེར་ཞུ་ནི། ཏེ་ང་བཅས་ར་ནཱ་དྲི་བ་བཀོད་ཐངས་ལུ་མཇལཝ་འདྲཝ་ཅིག་སྦེ་འབད་བ་ཅིན་ད་ང་བཅས་ར་ནད་གཞི་འདི་ཡོད་དོ་བཟུམ་སྦེ་ད་ཡོད་པའི་འབདཝ་ད་ལུ་ང་བཅས་ལུ་འགན་ཁུར་ཕོགཔ་ད་འདི་ང་བཅས་ཀྱིས་འབད་ཡི་ཟེར། དེ་འབདཝ་ད་ལུ་ང་བཅས་འབྲུག་མཐུན་སྒྲིལ་ལུ་ཕོག་སོངམ་འདྲཝ་ཅིག་སྦེ་འབད་བ་ཅིན་ག་དེ་སྦེ་འབད་ནི་ཨིན་ན་ཟེར་བའི་གི་ཏེ་གོ་བ་ཅིག་ཨ་ནི་སྦེ་ལེན་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཀོ་བིཌ་ཀྱི་གནས་སྟངས་ལུ་ཨིནམ་འདྲཝ་ཅིག་སྦེ་འབད་བ་ཅིན་མི་སེར་འདི་ཚུ་ག་དེ་སྦེ་བརྡབ་གསིག་བརྡུང་གསིག་འགྱོ་ཡི་ག། ཁོང་འཚོ་བ་སྐྱོང་ནི་གི་མཐུན་རྐྱེན་ནང་ལུ་ག་དེ་སྦེ་སྟབས་བདེཝ་མ་བདེཝ་ཐོན་ཡི་ག། ལ་ལུ་ཅིག་ཡར་བཙོན་ཁང་ནང་འགྱོ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ཏེ་ང་བཅས་ར་ཀོ་བིཌ་ཀྱི་སྒྲིག་གཞི་ལམ་ལུགས་ལུ་གནས་མ་ཚུགས་པ་ལས་བརྟེན་ཏེ་གི་སྦེ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ཏེ་ཐབས་ཤེས་དང་ཐབས་ལམ་ཟེར་རུང་ཏེ་རུང་འདས་པའི་གི་ལོ་རྒྱུས་སྦེ་འབདཝ་ད་ལུ་ཏེ་འདི་ནང་ལུ་སྡོད་ཐབས་འགྲིག་དགོཔ་ཅིག་མིན་འདུག། མ་འོངས་པ་འདི་ཨིནམ་བཟུམ་ཅིག་སྦེ་འབད་བ་ཅིན་ཏེ་ང་བཅས་ཀྱི་ལས་རིམ་དང་ལས་སྣ་འདི་ཚུ་འབད་དེ་ར་འབད་རུང་ཏེ་མ་ཐུབ་ཐུབ་སྦེ་སྒྲིག་ནི་འདི་ཁག་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་གིས་དོན་ཚན་གདམ་ཁ་གི་གོ་སྐབས་འདི་འབྲུག་ཕུན་ཚོགས་པའི་ངོ་ཚབ་ལུ་ཕུལ་དགོ་ནི་མས། དོན་ཚན་དང་པ་དང་གསུམ་པ་ལུས་སོ་ཡི་ལགས། ཨ་ནཱ་ལས་གཉིས་ནང་ལས་གཅིག་གདམ་ཁ་གནང་གནང་ལགས། དང་པ་ལགས། དོན་ཚན་དང་པ། དང་པ་འདི། དོན་ཚན་དང་པ་འདི་གདམ་ཁ་གནང་ཡི། ཁ་ཕྱེ་བཀའ་དྲིན་བསྐྱང་གནང་ལགས། ལགས། དོན་ཚན་དང་པ་འདི་ནང་ལུ་སྨྱོ་རྫས་ནག་ཚོང་ཟེར་འདུག་ལགས། སྨྱོ་རྫས་ནག་ཚོང་། སྨྱོ་རྫས་ནག་ཚོང་། ད་དོན་ཚན་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་མས་ལགས། གནམ་མེད་ས་མེད་ཁག་ཆེ་ལགས། ཏེ་ད་སྨྱོ་རྫས་ནག་ཚོང་འབད་མི་འདི་ཚུ་ད་རྒྱལ་ཁབ་ནང་ལུ་གནམ་མེད་ས་མེད་ཡར་རྒྱས་འགྱོ་སྟེ་ཡོད་ཟེར་ཞུ་ནི་མས་ལགས། ད་དེ་ཚོང་རྐྱབ་མི་འདི་ཚུ་ལགས། ད་ག་དེ་འབད་རུང་ད་ལ་ལུ་བཙོན་ཁང་ལུ་བཙུགས་རུང་ལོ་གསུམ་དེ་ཅིག་འབད་བཙོན་ཁང་འདི་ལོག་འོང་། ད་དེ་ལྟར་འབད་དེ་ར་དེ་མས་ཞུ་ནི་མས་ལགས། ད་དེ་འབད་དགོ་མི་འདི་གནད་དོན་གཙོ་བོ་ར་ཁོང་ལུ་ད་རྒྱབ་སྐྱོར་དང་གོ་སྐབས་མེད་ནི་གིས་ཨིན་མས་ཞུ་མས་ལགས། ད་ཁོང་ལུ་གོ་སྐབས་འདི་ཚུ་གནང་པ་ཅིན་ད་དེ་ཁོང་གིས་སྤང་སྟེ་གི་སྦེ་ལཱ་ལེགས་ཤོམ་འབད་འགྱོ་འོང་། ད་ང་ར་གི་བསམ་ཚུལ་དེ་སྦེ་ཞུ་ནི་མས་ལགས། ད་སྨྱོ་རྫས་ནག་ཚོང་རྐྱབ་མི་ནང་ལུ་ལགས། ད་ཧེ་མ་ནད་གཞི་ཀོ་བིཌ་ཡོད་པའི་སྒང་ལུ་འབད་རུང་ར་མི་འདི་ཚུ་ཨིབ་ཅི་ཨིབ་ཅི་ད་ས་མཚམས་ནང་ལས་ཕར་ད་དམག་མི་འདི་ཚུ་ཡར་ཏེ་ར་འབད་རུང་ཁོང་གིས་དེ་གི་ལཱ་གནམ་མེད་ས་མེད་སེམས་ཤུགས་བསྐྱེད་དེ་གི་སྦེ་མར་ལས་མར་འགྱོ་སྟེ་ལཱ་འདི་ཚུ་ད་ཁོང་གིས་འབད་དེ་ར་དེ་མས་ཞུ་ནི་མས་ལགས། ཏེ་ད་རེས་སྐབས་ཅིག་ར་འབད་རུང་ཏེ་ལཱ་འདི་ད་འབད་དེ་ར་དེ་མས་ཁོང་གིས། ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་སེལ་ཐབས་ལུ་ད་ཁོང་ལུ་གོ་སྐབས་འདི་ལེགས་ཤོམ་སྦེ་བྱིན་པ་ཅིན་ད་ཁོང་གིས་དེ་གི་ད་ཚོང་ལམ་འདི་སྤང་སྟེ་གི་སྦེ་ད་ལཱ་ལེགས་ཤོམ་འབད་འོང་ཟེར་ད་ང་བཅས་ཀྱི་ད་ངེའི་བསམ་འཆར་འབད་བ་ཅིན་ཨ་ནི་སྦེ་ཨིན་ཞུ་ནི་མས་ལགས། ད་སྨྱོ་རྫས་ཀྱི་ནག་ཚོང་ཟེར་སླབ་ད་ལུ་ད་འདི་ནང་ལུ་རྣམ་པ་མ་འདྲཝ་ལེ་ཤ་ར་ཡོད་ཟེར་ཞུ་ནི་མས་ལགས། དེ་ཧེ་མ་འབད་བ་ཅིན་ཏེ་སྨྱོ་རྫས་ཏམ་ཁུ་དང་ད་དེ་དང་བསྟུན་པའི་གི་ད་སོ་སོ་ཊོ་བེ་ཀོ་ཟེར་སླབ་མས་ལགས། ད་སྦག་སྦག་ཟེར། ད་དེ་བཟུམ་སྦེ་ར་ད་སོ་སོ་ད་སྨྱོ་རྫས་ཨེསི་པི་ཟེར་སླབ་མས་ལགས། ད་ལུ་ལུ་གིས་ད་ཨ་ནི་བཟུམ་སྦེ་ད་མ་རབས་ཅིག་འདུག་ཟེར་ཞུ་ནི་མས་ལགས། ད་ཨ་ནི་བཟུམ་སྦེ་ར་ཏེ་ང་བཅས་ཀྱིས་བཀག་ཐབས་ལུ་ཏེ་ང་བཅས་ཀྱིས་གདོང་ལེན་འདི་གདོང་ལེན་འབད་ཚུགས་པར་གནམ་མེད་ས་མེད་ལཱ་ཁག་ཅིག་ར་ད་ལཱ་ཁག་ཡོད་མཐོངམ་མས་ལགས། ང་གིས་འབད་བ་ཅིན་ལགས། ལགས། དེམ་ཅིག་ར་ཨིན་ན་ལགས། ཨིན། ལགས། ད་ཨ་ནི་གུ་ལུ་ང་ར་དང་གཅིག་ཁར་ལུ་སྐར་མ་བཞི་གི་གོ་སྐབས་འདི་ཞུ་གེ་ཞུ་ནི་ལགས། སྨྱོ་རྫས་ནག་ཚོང་འདི་ས་མཚམས་བརྒྱུད་དེ་སྦེ་འོང་དགོ་པས་ལགས། ཏེ་ས་མཚམས་ཀྱི་འགན་སྲུང་འདི་མ་གཏོགས་བཏུབ་ར་ཏེ་ད་སྒྲིང་སྒྲི་སྦེ་ར་བཟོ་ད་ནུག། ཨིན་དེ་སྦེ་ཞུ་རུང་ཉིནམ་ད་རིས་ནངས་པ་མེད་པར་ཕུན་ཚོགས་གླིང་ལས་ཐིམ་ཕུག་ཁ་ཐུག་ལུ་སྨྱོ་རྫས་འབག་མི་འདི་ཏེ་ཟླ་གསུམ་ཚུན་ཚོད་ར་འདུག། ག་ཏེ་ལས་འཐུས་ཤོར་དོ་ཡོདཔ་ཨིན་ན་ལགས། ད་འདི་ཕྲང་སྟེ་ར་ཞུ་བ་ཅིན་ད་ད་རིས་ནངས་པ་ཡང་འཛུལ་སྒོ་ནང་ལས་ཕར་འཛུལ་ཏེ་ར་འབད་རུང་ད་དམག་མི་གི་སྣུམ་འཁོར་འབད་རུང་ལགས། ད་ག་གིས་ར་འབད་རུང་ད་ལྟོ་འདི་ད་མ་བཏུབ་བཏུབ་སྦེ་ད་ཨིང་སྐད་ནང་ཞུ་བ་ཅིན་ཅེཀ་རྐྱབ་མས་ཟེར་ཞུ་མས་ལགས། ད་ཏེ་བལྟཝ་མས་ཟེར་ལགས། ད་ང་བཅས་ཀྱི་ངེའི་ཁ་ཐུག་ལས་འབད་བ་ཅིན་གཅིག་འདི་ད་སྨྱོ་རྫས་ད་ཨ་ནི་བཀྲམ་སྤེལ་འབད་མི་འདི་ད་ང་བཅས་ར་དམག་མི་འདི་ཚུ་གི་ནང་འཁོད་ནང་ར་མེད་ག་ཟེར་ལགས། ད་གཅིག་འདི་ཨ་ནི་མས། ད་སོ་སོ་གཅིག་འདི་ད་ང་བཅས་ཀྱི་ད་དམག་མི་འདི་ཚུ་ས་མཚམས་ནང་ལས་ཕར་ག་དེམ་ཅིག་བཙུགས་ཏེ་ར་འབད་རུང་ལགས། ད་ཁོང་གི་ཐབས་ལམ་འདི་མ་པ་ལས་ར་བཏོན་ར་བཏོནམ་མས་ཞུ་ནི་མས་ལགས། ད་བཙུགས་ཏེ་ར་ཡོད་དེ་ར་འབད་རུང་ང་བཅས་ཀྱིས་ད་རིས་སྐབས་ཅིག་ད་ད་རིས་ནངས་པ་ད་ག་དེ་སྦེ་ད་སི་སི་ཊི་བི་ཨིན་ཟེར། ད་སི་སི་ཊི་བི་ཕུ་ཊེཇ་ཁོང་གིས་ཨ་ནི་ད་བཙུགས་ཏེ་ར་འབད་རུང་འདི་ང་བཅས་ད་བཀག་ཐབས་འདི་འབད་མ་ཚུགས་ཞུ་ནི་མས་ལགས། ཏེ་ང་བཅས་ཀྱིས་ད་འཐུས་ཤོར་མི་གཅིག་འདི་ཨ་ནི་མས། སོ་སོ་གཅིག་འདི་ད་ད་རིས་ནངས་པ་རྒྱལ་ཁབ་ཡར་རྒྱས་འགྱོཝ་ད་ལུ་ལགས། ད་འདི་དང་བསྟུན་པའི་གི་ཁོང་གི་གནས་སྐབས་མ་འདྲཝ་ལགས། ལ་ལུ་གི་ག་རི་ནང་ཨིན། ཏེ་ལ་ལུ་གིས་ད་དཔེ་འབད་བ་ཅིན་མར་ད་ཁོང་གི་ཚོང་འདི་སོ་སོ་སྦེ་ར་ཨིན་ཟེར་བསྟུན་ནང་ན་འདི་ཅ་ལ་སོ་སོ་སྦེ་ར་བཙུགས་དེ་སྦེ་འབག་བཅུག་མས་ཟེར་ད། ལགས། ད་ཐབས་ཤེས་མ་འདྲཝ་ལེ་ཤ་ཁོང་གིས་བཏོན་ཞིནམ་ལས་ནག་ཚོང་འཐབ་ནི་གི་ཏེ་ལ་ལུ་ཚོང་ནང་བཙུགས་ལ་ལུ་ཏེ་གཞན་ཁ་ལུ་ཡིབ་ཞིནམ་ལས་འབག་འོང་དེས་སྨོ་ཤིག་ལགས། ད་སྨྱོ་རྫས་ནག་ཚོང་འདི་བཀག་དགོཔ་འདྲཝ་ཅིག་འབད་བ་ཅིན་ཐབས་ཤེས་བཏོན་ཏེ་སྦེ་ཡོད་མི་འདི་ཚུ་བདའ་ཟུནམ་འདྲཝ་ཅིག་འབད་བ་ཅིན་དེ་དང་བསྟུན་པའི་གི་ད་ཞིབ་དཔྱད་འབད་ནི་འབད་རུང་འདྲ། དེ་དང་བསྟུན་པའི་གི་ད་དབྱེ་ཞིབ་འབད་ནི་འབད་རུང་འདྲ། ཐབས་ལམ་མ་འདྲཝ་ལེ་ཤ་ཅིག་ར་བཏོན་དགོ་པས་ལགས། ག་དེམ་ཅིག་སྦེ་ནཱ་བུ་གཞུང་སྐྱོང་གི་གོ་སྐབས་ཐོབ་ཆོག་འདྲཝ་ཅིག་འབད་བ་ཅིན་ཐབས་ཤེས་ག་ཅི་བཟུམ་ཅིག་བཏོན་ཏེ་ཕུལ་ནི་སྨོ་ལགས། ཨ་ནི་ཚུ་ནང་ལགས། ལགས། ད་ང་བཅས་ཀྱིས་གཞུང་སྐྱོང་སྦེ་ཐོབ་པ་ཅིན་ད་ང་བཅས་ཁས་བླངས་གསལ་བསྒྲགས་ནང་བཀོད་དེ་ཡོད་ཟེར་ཞུ་ནི་མས་ལགས། ད་ང་བཅས་ཀྱིས་འབད་བ་ཅིན་ད་ཁྲིམས་ལས་འགལ་བའི་ལཱ་འབད་མི་ད་བརྒྱ་ཆ་50་དེ་ཅིག་ཕབ་ནི་ཨིན་ཟེར་ཨ་ནི་སྦེ་བཀོད་དེ་ཡོད་ཟེར་ཞུ་ནི་མས་ལགས། ད་དེ་ད་ག་དེ་སྦེ་འབད་ནི་སྨོ་ཟེར་བ་ཅིན་ད་ཚོང་དེ་བཟུམ་རྐྱབ་མི་འདི་ཚུ་ལགས། ད་ནག་ཚོང་རྐྱབ་མི་འདི་ཚུ་ཁོང་ལུ་ད་གཅིག་འདི་གོ་སྐབས་མ་པ་ལས་མེད་ནི་དེ་གིས་ཨིན་མས་ཞུ་ནི་མས་ལགས། ད་ཁོང་ལུ་གོ་སྐབས་མེད་པ་ལས་བརྟེན་ད་ང་བཅས་ཀྱིས་ད་ཚོང་ཨ་ནི་བཟུམ་རྐྱབ་མི་འདི་ཚུ་མང་ཤོས་ར་ང་བཅས་ན་གཞོན་འདི་ཚུ་ཨིན་མས་ཞུ་ནི་མས་ལགས། ད་མང་ཤོས་ར་ན་གཞོན་འདི་ཚུ་ད་འབདཝ་མས། ཁོང་ལུ་ད་གོ་སྐབས་མིན་ནུག། ཁོང་ལུ་རྒྱབ་སྐྱོར་མིན་ནུག། ད་གཞུང་གི་རྒྱབ་སྐྱོར་མེད་པའི་སྒང་ལས་ད་ཁོང་ད་འབད་ཐབས་ག་ནི་ཡང་མིན་ནུག་ལགས། ད་ཁོང་གིས་ད་ཁོང་ལུ་ཞུ་བ་ཅིན་ད་ཏི་རུ་འདི་ད་འཇམ་ཏོང་ཏོ་སྦེ་བཟོ་ཚུགས་པའི་ད་ལཱ་འདི་ཨ་ནི་ར་ཨིན་མས་ཞུ་ནི་མས་ལགས། ད་དེ་མེན་པར་ང་བཅས་ཁོང་ལུ་ད་ལེགས་ཤོམ་སྦེ་བསླབ་བྱ་འདི་ཚུ་བྱིན། ད་ཁོང་ལུ་ད་རིག་རྩལ་གྱི་ད་ལས་རིམ་འདི་ཚུ་ནང་བཙུགས། ད་རིག་རྩལ་འདི་ཚུ་བྱིན་པ་ཅིན་ད་ཁོང་གིས་འདི་སྤང་སྟེ་གི་སྦེ་ད་ལཱ་ལེགས་ཤོམ་འབད་འོང་ཟེར། ཁོང་ལུ་གོ་སྐབས་ཅིག་གནང་བ་ཅིན་ཁོ་ལཱ་ལེགས་ཤོམ་འབད་འོང་ལགས། ད་ཁོང་ལུ་རྒྱབ་སྐྱོར་ཅིག་གནང་བ་ཅིན་ད་ཁོང་གིས་ད་ལྟ་བུ་ར་འདི་དེ་འབད་ནི་གི་མནོ་བསམ་འདི་མི་འོང་ལགས། ཁོང་ལུ་ཡང་ད་ལཱ་ཅིག་ལེགས་ཤོམ་ཅིག་རྒྱལ་ཁབ་ལུ་ཕྱག་ཞུ་ཚུགསཔ་ཅིག་ད་འབད་ནི་གི་མནོ་བསམ་ཡོདཔ་འོང་ལགས་ཁོང་ལུ། ད་ང་ ད་སྨྱོ་རྫས་ནག་ཚོང་འཐབ་མི་འདི་ཚུ་བདའ་ཟུནམ་ད་ལུ་ཏེ་བཟུང་ཡི་བཟུང་ཡི་ར་ཏེ་བཙོན་ཁང་ནང་བཙུགས་བཞག་པའི་སྒང་ལས་བཙོན་ཁང་ནང་ཡོདཔ་ཅིག་ལས་སྨྱོ་རྫས་ནག་ཚོང་རྐྱབ་མི་གིས་ར་གང་མནོ་ནི་མས་ལགས། གཞུང་གིས་ལྟོ་བྱིན། དེ་ལས་ད་དེ་ནང་དུས་ཕོགས་གསུམ་འདི་བྱིན་མི་འབད་སྒང་ལས་གཞུང་ལུ་སྐུ་གྱོང་སྦོམ་ར་ཕོག་ནི་མས། ད་ནག་ཚོང་རྐྱབ་མི་འདི་ཚུ་རྐྱབ་མི་གིས་སྦེ་བདའ་ཟུནམ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་གྱི་སྐུ་གྱོང་མ་ཕོགཔ་འབད་ནི་གི་ཐབས་ལམ་ག་སྟོན་ནི་ལགས་ད། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱིས་ཁོང་བཟུང་ཡི་བཟུང་ཡི་ར་བཙོན་ཁང་ནང་བཙུགས་ཡི་བཟུང་ཡི་ར་ད་མི་གང་སོང་པ་ཅིན་ད་ཁོང་ལུ་འདི་དེའི་ཐབས་ལམ་འདི་ད་ཁོང་ལུ་འདི་རིག་རྩལ་འདི་ད་ལཱ་གཞན་འདི་ཚུ་ད་མ་འདྲཝ་འདི་ཚུ་སྟོན་པ་ཅིན་ད་ཁོང་ལུ་ཕན་ཐོགས་པའི་ལཱ་འདི་ཚུ་སྟོན་པ་ཅིན་ད་ཁོང་གིས་དེ་འབད་དེ་གི་སྦེ། ལགས། ལགས། ད་དེ་གུ་ལུ་སྐར་མ་དྲུག་གི་ནང་འཁོད་ནང་ལུ་ནཱ་བུ་གིས་དྲི་བ་རེ་ཨིན་གྱི་བཀའ་དྲིན་བསྐྱང་གནང་ལགས། དང་པ་ར་འབྲུག་མཐུན་སྒྲིག་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་སོ་ལགས། ད་ང་བཅས་ར་སྨྱོ་རྫས་ཟེར་ཞུཝ་ད་ལུ་ད་ཅི་འདི་ཏམ་ཁུ་ཡང་ཚུདཔ་ཨིན་པས་ཟེར་ཞུ་ནི། ད་ཏམ་ཁུ་ནང་འདྲེན་འདི་ལྟཝ་འདྲཝ་ཅིག་འབད་བ་ཅིན་2002ལུ་ཏེ་ང་བཅས་ར་ནང་འདྲེན་གྱི་ཏེ་ཏི་རུ་འདི་ག་དེམ་ཅིག་འགྱོ་ནུག་ཟེར་བ་ཅིན་ཐེར་འབུམ་1.47འགྱོ་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏམ་ཁུ་གི་ནང་འདྲེན་གྱི་ནང་ལུ་ཡང་ཏེ་ཏི་རུ་ཨ་ནི་ཚུན་ཚོད་འབོར་ཆེ་ཏོག་ཏོ་སྦེ་འགྲོ་སོང་བཏང་སྟེ་གི་སྦེ་འདུག། ད་ཨ་ནི་འབདཝ་ད་འབྲུག་ལུང་པ་ལུ་ཏེ་སྨྱོ་རྫས་འདི་ད་མ་པ་ལས་ར་ཏེ་སྤྱོད་ནི་གི་ཏེ་ཐོབ་དབང་ཅིག་དང་ཏེ་བདེན་དབང་ཅིག་ཡོད་དེ་གི་སྦེ་ཨིན་ན་ཟེར། ཏེ་ཡང་ཅིན་ཏེ་ང་བཅས་ར་ཐོབ་དབང་དང་ ཏེ་བཅོ་ནི་གི་ཏེ་བདག་དབང་མེད་དེ་ར་འབད་རུང་འབད་ཐབས་མ་ཆོད་དེ་ར་འབད་རུང་ཏེ་ཨ་ནི་བཟུམ་སྦེ་ནང་འདྲེན་འབད་འབདཝ་ད་ལུ་ཏེ་འདི་ཚུ་གིས་ཏེ་ནཱ་གི་ཁ་ཐུག་ལས་ད་ཨ་ནི་སི་ཀི་རེཊ་འདི་ང་བཅས་ར་འཕྲོ་མཐུད་དེ་སྦེ་ར་ཏེ་ནང་འདྲེན་འབད་ནི་གི་ནང་ལུ་བརྩོན་ཤུགས་བསྐྱེད་ནི་ཨིན་ན་ཡང་ཅིན་བཀག་འཛིན་འབད་ནི་ཨིན་ན་ཟེར་མི་ཅིག་ཨ་ནི་བསམ་འཆར་ཅིག་བཀོད་དེ་བཀའ་དྲིན་བསྐྱང་གནང་ལགས། ད་ང་བཅས་ཁ་ཐུག་ལས་འབད་བ་ཅིན་ད་ང་བཅས་ཀྱིས་འདི་བཀག་ད་པ་ཅིན་ད་ནང་འདྲེན་ད་གཏོང་སྒོ་གི་ནང་འདྲེན་འདི་བཀག་ད་པ་ཅིན་ད་དེ་བཟུམ་སྦེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ད་ནག་ཚོང་རྐྱབ་མི་ཚོང་རྐྱབ་མི་ད་ཡར་དྲག་འགྱོ་མ་བཏུབ། ད་མར་ཕབ་མི་འགྱོ་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ད་བཀག་ད་འབད་བ་ཅིན་ཏེ་ང་བཅས་ལུ་ད་ཕན་ཐོགས་མ་གཏོགས་གནོད་པ་ཅིག་འོང་ནི་མས་ཞུ་ནི་ཨིན་ལགས། ད་ང་བཅས་གཞུང་སྐྱོང་སྦེ་ག་དེམ་ཅིག་སྦེ་ཐོབ་པ་ཅིན་ད་ང་བཅས་ཀྱིས་ད་ལྟོ་ག་ཨིན་མི་འདི་ལགས། ད་ག་ཨིན་མི་འདི་ད་དེ་འཕྲོ་ལས་ད་ལས་ཕར་འབད་རུང་ད་དེ་ཅོག་འཐདཔ་སྦེ་བཞག་ནི་ཨིན་ཞུ་ནི་ཨིན་ལགས། གཞན་གྱི་འབྲུག་མཉམ་ཚོགས་པའི་ངོ་ཚབ་ཀྱི་ཕྱག་སེང་ཨིན་ལགས། ད་ཅི་ནཱ་གིས་བཀོད་གནང་ལགས། ལགས་སོ། མ་པ་ད་རེས་ད་རུང་རྒྱལ་ཁབ་ནང་ལུ་གནམ་མེད་ས་མེད་ཁག་ཆེ་བའི་གི་ད་རེས་དོན་ཚན་ཙང་ཙང་ད་ང་བཅས་ད་རེས་ཐོབ་ད་ལུ་གནམ་མེད་ས་མེད་སེམས་དགའ་ཡི་ཞུ་ནི་སྦེ་ཨིན་ལགས། ད་རེས་གྲོས་བསྡུར་འབད་དགོ་མནོ་ཟེར་ཅིག་ར་མེན་འདུག་ཞུ་ནི་སྦེ་ཨིན། ད་རེས་ག་ར་མཁྱེན་ས་ཨིན་མས། ཏེ་ང་བཅས་ར་ག་ར་གིས་མཁྱེན་དགོཔ་འདི་ནཱ་བཞེས་མི་མེད་པ་ཅིན་བཙོང་མི་མི་ཐལ་ཞུ་ནི་སྦེ་ཨིན། བཞེས་མི་མེད་པ་ཅིན་བཟོ་མི་ཡང་མི་ཐལ་ཞུ་ནི་སྦེ་ཨིན། དེ་འབདཝ་ལས་ད་རེས་སྐབས་ཅིག་ཏེ་ཉོ་རྫས་ཟེར་ཞུཝ་ད་ལུ་ཧེ་མ་ཡང་ང་བཅས་ཀྱི་གཞུང་གི་སྐབས་ལུ་ང་བཅས་ར་ཏམ་ཁུ་བཀག་དམ་བཙོང་ནི་གི་ད་བཀག་དམ་ཡོདཔ་ལས་བརྟེན་ང་བཅས་མི་སེར་ཚུ་ཉམ་ཆུང་མི་སེར་ཚུ་ཧ་ལམ་འདི་ཁྲིམས་དང་འཁྲིལ་ཏེ་གིས་སྦེ་ཏེ་མ་པ་ལས་ར་ཐབས་ར་མེད་པར་ཏེ་ཁོང་ཧ་ལམ་ད་རུང་ཁྲིམས་བཏང་དགོཔ་བཟུམ་ཨིན་ཞུ་ནི་སྦེ་ཨིན་ལགས། ཛམ་བྷ་དང་ནི་ཅིག་ཁོང་ཁོ་ར་ཡང་མ་པ་ལས་ར་རོགས་ཚེ་སྔོན་མ་གི་ལས་ཟེར་ཞུ་རུང་ཏེ་ཁོང་ཡང་སངས་མ་རྒྱས་པའི་སེམས་ཅིག་ཡོདཔ་ལས་བརྟེན་ཏེ་ཨ་ནེ་སྦེ་ཁྲེ་ཁྲེ་ཁེབ་ས་རེ་ཡོད་ཟེར་ཞུཝ་ད་ལུ་ཨ་ནེ་སྦེ་ཁྲེ་ཁྲེ་ཚོང་རྐྱབ་དགོཔ་བཟུམ་ལས་བརྟེན་ཨ་ནེ་སྦེ་ཡར་སོ་སྟེ་འབདཝ་ལས་ང་བཅས་ཀྱིས་བསྒྱུར་བཅོས་རྐྱབ་དགོཔ་བཟུམ་ཨིན་ཞུ་ནི་སྦེ་ཨིན་ལགས། ཏེ་ནཱ་ལས་ཕར་ད་རུང་ང་བཅས་ཀྱི་ནཱ་རྒྱལ་ཁབ་ནང་ལུ་ཏེ་ཉོ་རྫས་ཀྱི་ཐད་ཁར་ཨིན་མས། ད་ཉོ་རྫས་ཀྱི་ཐད་ཁར་འབདཝ་ད་ལུ་ད་ལྟོ་ང་བཅས་ཀྱི་ད་རུང་ད་ལྟོ་ཡང་ལེ་ཤ་ད་རུང་ཡར་སེང་འགྱོ་བའི་གི་ཏེ་ང་བཅས་ར་གི་བདུན་ཕྲག་རེ་རེ་ནང་ལུ་ཁྲེ་ཁྲེ་ཟླཝ་རེ་རེ་ནང་ལུ་ཏེ་ཡར་སེང་ད་རུང་མ་པ་ལས་ར་ཁྲིམས་སྲུང་འགག་པའི་ཁ་ཐུག་ལས་ད་རུང་བཟུང་དགོཔ་འཇལ་དགོཔ་ཅ་ལ་འཇལ་དགོཔ་བཟུམ་མས་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་ད་ནཱ་ལས་ཕར་ང་བཅས་གཞུང་གི་ཁ་ཐུག་ལས་ཐབས་ལམ་མ་བཏོནམ་མེན། ད་ལྟོ་རེ་ཇི་མེནཊ་སི་ཀུལ་ཟེར་ད་ང་བཅས་ཀྱི་སློབ་ཕྲུག་ནང་སློབ་ཕྲུག་ཚུ་འབད་དེ་འབད་རུང་ཕར་ཕྱེ་ནི་གི་ཕྱེ་ནི་གི་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་ཞུ་ནི་སྦེ་ཨིན་ལགས། ག་དེ་དྲག་དྲག་མི་སྡེ་ནང་ལུ་སྟབས་བདེ་ཏོག་ཏོ་ཞི་བདེ་བཟོ་དགོ་པ་ཅིན་ཐབས་ལམ་འདྲ་མིན་སྣ་ཚོགས་ད་ལྟོ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་ནཱ་ལས་ཕར་ད་ང་བཅས་ར་ནག་ཚོང་དང་འབྲེལ་བ་ཡོད་པའི་གི་འབྲེལ་བ་འཐབ་སྟེ་གི་ཡོད་མི་ཏེ་ང་བཅས་ར་ཉམས་འགེལ་པ་ཚུ་ལུ་ད་ནཱ་ལས་ཕར་ད་གལ་སྲིད་ག་དེམ་ཅིག་སྦེ་ཏེ་འབྲུག་ཕུན་སུམ་ཚོགས་པ་གིས་ཏེ་གཞུང་སྐྱོང་འབད་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ད་ཞི་བདེ་ནང་ལུ་མི་སྡེ་ནང་ལུ་ཞི་བདེ་འབག་འོང་པ་ཅིན་ད་ག་དེ་སྦེ་བཟོ་ནི་གི་ཏེ་ད་རུང་ད་ལྟོ་ཉམས་འགེལ་པ་ཚུ་ལུ་ཡང་ཐབས་ལམ་མ་འདྲཝ་ཅིག་ག་དེ་སྦེ་ཡོད་ག་དེ་གི་སྐོར་ལས་གསུང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཞུ་ནི་ཨིན། ད་དེའི་ཐབས་ལམ་འདི་ད་ང་བཅས་ཁ་ཐུག་ལས་ཐབས་ལམ་འདི་དེ་ར་ཨིན་ལགས། ད་གོང་ལུ་ད་ཅི་ཞུ་དོ་བཟུམ་ཨིན་ར་ཨིན། ཐབས་ལམ་ད་ཅི་ལས་ཞུ་ཚར་ཡི་ཟེར་མས་ལགས། མི་སེར་དམངས་ཚོགས་པའི་ངོ་ཚབ་ཀྱིས་ད་ཅི་དྲི་བ་ཅིག་ཞུ་ནི་གི་ལགས། ད་ནཱ་གི་དྲི་བ་མེདཔ་འོང་ནི་མས། གཞན་གྱི་ཡོད་ག་ལགས་དྲི་བ་ལགས། ད་ནཱ་གིས་གསུངས་དེས་པ་ལགས། ད་ང་བཅས་ར་ཏམ་ཁུ་འདི་ཏེ་བཀག་འཛིན་མི་འབད་ཟེར། ཏེ་ཏམ་ཁུ་འདི་བཀག་འཛིན་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་ང་ཞུ་ཡི་ལགས། ཏེ་ང་བཅས་ནང་ལུ་ཏེ་འོང་འབབ་ག་དེམ་ཅིག་མར་ཕྱི་ཕྱི་ཁ་ལུ་འགྱོ་དེས་ག་ཟེར། ད་ཨ་ནི་འབདཝ་ད་ལུ་ད་ཏམ་ཁུ་འདི་བཀག་འཛིན་མ་འབད་འབདཝ་ད་ལུ་ཏེ་ཏམ་ཁུ་འདི་སྨྱོ་རྫས་མེནམ་ཨིན་ན་ཟེར་ལགས། ཏེ་བཀག་འཛིན་འབད་དགོ་པའི་གི་སྨྱོ་རྫས་འདི་ཏེ་ག་ཅི་དང་ག་ཅི་ཨིན་ན་ཏེ་ཨ་ནི་ཅིག་ཏེ་ཁ་གསལ་ཏེ་གིས་སྦེ་ཏེ་གསུངས་ཏེ་བཀའ་དྲིན་བསྐྱང་གནང་། ཏེ་ཏམ་ཁུ་འདི་ག་ཅི་སྦེ་ཏེ་སྨྱོ་རྫས་ཀྱི་གྲངས་སུ་མ་ཚུདཔ་ཨིན་ན་ཟེར་མི་ཅིག་ཨ་ནི་གསུངས་ཏེ་བཀའ་དྲིན་བསྐྱང་གནང་ལགས། ལགས། ད་ཧེ་མ་འདི་ད་མ་གཙོ་ད་ང་བཅས་ཊི་ཨེན་ཊི་འདི་ཞུ་མི་ལགས། ད་མཉམ་རུབ་ཚོགས་པ་ད་གཞུང་སྐྱོང་སྦེ་མ་བཞུགས་པའི་སྔོན་མ་ལུ་དེ་འདི་བཀག་སྡོམ་འབད་དེ་ར་དེ་ཨིན་ལགས། ད་ཁོང་གིས་ད་གཞུང་སྐྱོང་འགོ་བཙུགས་པའི་སྒང་ལས་ན་ཧིང་ལས་ད་ན་ཧིང་ད་ལོ་གསུམ་དེ་ཅིག་ཡར་སོང་ལགས། ཨ་ནི་འགོ་བཙུགས་མི་ཨ་ནི་ད་ང་བཅས་ནཱ་རྒྱལ་ཁབ་ནང་ནང་འདྲེན་འབད་ཚུགས་པའི་གི་ད་སྲིད་བྱུས་ཨ་ནི་བཟོ་ནུག་ཟེར་ཞུ་ནི་ལགས། ད་ང་བཅས་ཀྱིས་དེ་གི་ནང་ལུ་ང་བཅས་ཏི་རུ་འདི་མར་འགྱོཝ་མས་ཟེར་ལགས། ཨིན་དེ་ར་འབད་རུང་དེ་ནང་ལས་ང་བཅས་ཀྱིས་ད་ཁྲལ་འདི་ལགས། ད་དེ་ནང་ལུ་ད་ནང་འདྲེན་འབདཝ་ད་ལུ་ཁྲལ་བཏབ་དགོ་པས་ལགས། ད་ཁྲལ་འདི་ལེགས་ཤོམ་སྦེ་ད་བསྡུ་ལེན་འབད་དེ་གི་ཕན་པ་འདི་ད་རྒྱལ་ཁབ་དང་ད་ ད་གཞུང་ལུ་ཕན་ཐོགས་པས་ཞུ་ནི་ཨིན་ལགས། ད་ང་བཅས་ད་ནང་འདྲེན་འབད་མ་ཚུགས་པའི་ད་སྨྱོ་རྫས་གཞན་འདི་ད་ང་བཅས་སྨྱོ་རྫས་ཌྲག་སི་འདི་ལགས། ད་ནངས་པ་མི་མང་ཤོས་ཀྱིས་ར་འདི་ཤུགས་བཏོན་མས་ལགས། ད་ཨ་ནི་མ་པ་ལས་ར་བཀག་དམ་འབད་དགོཔ་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་དུས་ཚོད་ཨ་ནེམ་ཅིག་སྦེ་ཚང་ཟེར་ཞུ་གེ་ལགས། ད་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་སྐར་མ་3གྱི་གསལ་བཤད་གནང་ནི་གི་གོ་སྐབས་ཀྱི་དོན་ཚན་འདི་མ་པ་གདམ་ཁ་མ་གནང་རུང་བཏུབ་པས། ད་དོན་ཚན་གསུམ་པ་འདི་རྐྱངམ་ཅིག་ལུས་ཅི། ད་དོན་ཚན་གསུམ་པ་འདི་ཚར་ཅིག་ཁ་ཕྱེ་གནང་ཞུ་གེ། དོན་ཚན་གསུམ་པ་འདི་ལགས། ཕུན་ཚོགས་གླིང་ཁྲོམ་ཁ་ལུ་ཏེ་ཚོང་འབྲེལ་དང་འབྲེལ་བའི་གི་གདོང་ལེན། ཕུན་ཚོགས་གླིང་ཁྲོམ་ཁ་ལུ་ཚོང་འབྲེལ་དང་འབྲེལ་བའི་གི་གདོང་ལེན་ལགས། ཨ་ནི་གུ་ལུ་སྐར་མ་3གྱི་གསལ་བཤད་ལགས། ལགས་སོ་ལགས། ཏེ་འདི་དྲི་བ་འདི་ཏེ་ཤེས་ཅི་མཐོང་ཅི་སྦེ་ར་ང་ལུ་བཞག་བཞགཔ་བཟུམ་སྦེ་ར་ད་དྲི་བ་འདི་འོང་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། མ་འགྲིག་པའི་རྟེན་འབྲེལ་འགྲིག་དོ་བཟུམ་སྦེ་ར་ཡར་སོ་ཟེར་ཞུ་ནི་སྦེ་ཨིན་ལགས། ད་རེས་དྲག་ཤོས་ཁྲོམ་དཔོན་ནཱ་ཞུ་ནི་འདི་ད་ག་དེ་སྦེ་ཞུ་ནི་ཨིན་ཅི་མ་ཤེས་པར་ཡར་སོ་ཟེར་ཞུ་ནི་སྦེ་ཨིན་ལགས། ཐུགས་བདེན་ཅིག་ཞུ་ནི་མས་ལགས། ནཱ་ད་ང་བཅས་ར་ཕུན་ཚོགས་གླིང་ནང་ལུ་ད་ང་བཅས་གདོང་ལེན་ཙམ་ཅིག་མས། ད་ང་གོ་སྐབས་ལས་འགོ་བཙུགས་གེ་ཞུ་ནི་སྦེ་ཨིན་ལགས། ད་གོ་སྐབས་ཡོད་རུང་ཡོད་ཞུ་ནི་སྦེ་ཨིན་ལགས། ད་ང་བཅས་ས་མཚམས་ཀྱི་ཁྲོམ་ཅིག་ཨིན་མས། ད་ནཱ་ལས་ད་ང་བཅས་ར་གིས་འབད་དགོཔ་བཅའ་དགོཔ་ལེ་ཤ་ཅིག་ར་ཡོད། འཕྲོ་མཐུད་དེ་འབད་དགོཔ་ཡོད་ཞུ་ནི་སྦེ་ཨིན་ལགས། ད་རེས་ང་བཅས་ཀོ་བིཌ་ནད་ཡམས་ཀྱིས་སྦེ་ང་བཅས་ལུ་ཡོན་ཏན་ཐེབས་ཅིག་ར་གསརཔ་ཅིག་ར་ལེ་ཤ་ཅིག་ར་གནང་ཡི་ཞུ་ནི་སྦེ་ཨིན་ལགས། ཏེ་ག་ར་གིས་མ་པ་འདི་ཁག་འདི་གཞུང་ལུ་ག་དེ་སྦེ་བཏངམ་མས་ཟེར་བ་ཅིན་མང་ཤོས་ར་ད་རུང་ལྟ་བཤལ་དང་འབྲེལ་བ་ཡོད་པའི་གི་ཚོང་འབྲེལ་ནང་ལུ་ར་ད་ག་ར་གིས་ཞུཝ་མས་ཞུ་ནི་སྦེ་ཨིན་ལགས། ཨིན་དེ་སྦེ་དེ་འབད་རུང་ཁྲལ་གནས་སྐབས་ཨ་ཙི་ཅིག་ད་རེས་སྟབས་མ་བདེཝ་ཨ་ཙི་རེ་ཐོན་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ནཱ་ན་ད་རུང་ང་བཅས་ར་མང་ཤོས་ར་ལྟ་བཤལ་གྱི་ལྟ་བཤལ་ནང་ལས་འབྲེལ་བ་ཡོདཔ་ད་ལུ་ལྟ་བཤལ་པ་ཚུ་མང་ཤོས་ར་མར་ང་བཅས་རའི་ཁྱིམ་ཚང་རྒྱལ་ཁབ་ནང་ལས་ཨིནམ་ལས་བརྟེན་ཏེ་ནཱ་འོངམ་ད་ལུ་ལ་ལུ་མར་མཛད་སྒོ་ལུ་བཞུགས་ནི་འདུག། ནཱ་མི་སྡེ་ཤས་ཀྱིས་ཨ་ནེ་སྦེ་ཡོདཔ་ད་ལུ་མ་པ་སྲིད་བྱུས་ང་བཅས་ཀྱིས་བསྒྱུར་བཅོས་རྐྱབ་སྟེ་གིས་ཏེ་གནང་ཡི་ཞུ་ནི་སྦེ་ཨིན་ལགས། འདི་ནང་འདི་ནང་ལས་ཏེ་ང་བཅས་ར་གི་ནཱ་ང་ར་གི་ང་བཅས་ཀྱི་ཁ་ཐུག་ལས་འཆར་སྣང་ཏེ་ནཱ་ལས་ཕར་རྒྱལ་སྤྱི་ག་དེམ་ཅིག་སྦེ་ཏེ་ང་བཅས་ར་གི་ནཱ་འབྲུག་མཉམ་རུབ་ཚོགས་པ་གི་རྒྱལ་ཁ་ཐོབ་སྟེ་གིས་སྦེ་ཏེ་ང་བཅས་གཞུང་སྐྱོང་འབད་ནི་གི་གོ་སྐབས་ང་བཅས་ལུ་འཕྲོ་མཐུད་དེ་གིས་སྦེ་ལོ་ལྔ་གནངམ་འདྲཝ་ཅིག་འབད་བ་ཅིན་ད་ལྟོ་གི་ཁྲོམ་དང་ཏེ་ད་དབྱིན་ལོ་2029གི་ཁྲོམ་འདི་ཨ་ཙི་མ་འདྲཝ་སྦེ་ར་བཟོ་ནི་གི་འཆར་གཞི་ཡོད། འདི་དང་འབྲེལ་ཏེ་འབདཝ་ལས་ཏེ་ང་བཅས་ཀྱི་ནཱ་ལས་ཏེ་མ་པ་ལས་ག་ར་མཁྱེན་ས་ཨིན་མས། ཏེ་ནཱ་ཁྲོམ་ང་བཅས་ར་གི་ཁྲོམ་སྦོམ་ད་ལྟོ་རྩ་བའི་སྒང་ཡོད། འདི་དང་འབྲེལ་ཏེ་གིས་སྦེ་ད་ལྟོ་ནཱ་ཡོད་མི་ཕྱི་ནང་འདྲེན་འབད་མི་གི་ད་ཚོང་པ་ཚུ་ག་ར་སྤུངས་ས་ནཱ་ར་ཨིན་མས། ཏེ་དེ་འབདཝ་ལས་ད་ང་བཅས་ཀྱི་ནཱ་ཞབས་ཏོག་ཚུ་ལེགས་ཤོམ་བཟོ་དགོཔ་ལེ་ཤ་ཅིག་ར་ཡོད་པས། འདི་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་གི་ཏེ་སྤྲོ་སྟོན་གྱི་ཏེ་རོགས་འོང་འབབ་བཟོ་ནི་གི་ཏེ་སྤྲོ་སྟོན་དང་འབྲེལ་བ་ཡོད་པའི་གི་ཡོདཔ་ལས་བརྟེན་ཏེ་ང་བཅས་ར་ནཱ་ཡང་ད་ང་བཅས་འོང་འབབ་བཟོ་ནི་གི་ཐབས་ལམ་ཚུ་ལེ་ཤ་སྒྲིག་སྟེ་ཡོད་པས། ད་མ་པ་ལས་བྱེད་ཕྱི་མི་གི་ཁ་ཐུག་ལས་ཏེ་ང་བཅས་ཐད་ཀར་དྲི་བ་དྲིཝ་ད་ལུ་ཏེ་ང་རའི་ཁ་ཐུག་ལས་ད་ལན་ཞུ་གེ་ཟེར་ཞུ་ནི་སྦེ་ཨིན་ལགས། སྐར་ཆ་30དེ་ཅིག་ཡོད་ལགས། ལགས། ལགས་བཀའ་དྲིན་ཆེ། ད་དེ་གུ་ལུ་ང་ར་གིས་སྐར་མ་4གི་གོ་སྐབས་འདི་ཞུ་གེ་ཞུ་ནི་ལགས། ཕུན་ཚོགས་གླིང་ཁྲོམ་ཁ་ལུ་ཚོང་འབྲེལ་དང་འབྲེལ་བའི་གི་ཏེ་གདོང་ལེན་ཟེར་ཨ་ནི་གུ་གཞི་བཞག་སྟེ་སྦེ་གསལ་བཤད་གནང་ཡི་ནཱ་གིས། ད་སྟབས་མ་བདེཝ་ཡོད་ཟེར་གསུངས་དེས་སྨོ་ལགས། སྟབས་མ་བདེཝ་ཡོད་པ་ཅིན་སྟབས་མ་བདེཝ་འདི་མ་བདེཝ་ར་ལུས་མ་བཅུག་པར་ཞིནམ་ལས་བདེ་ཏོག་ཏོ་བཟོ་དགོ་པ་ཅིན་ཐབས་ལམ་ག་ཅི་ཡོད་ན་དེ་གསུང་གནང་ལགས། ལགས། ད་ང་ར་ནཱ་ལས་སྐྱེས་ས་སྦོམ་ས་ར་ནཱ་སྦེ་ཏེ་ལོ་50དེ་ཅིག་ཡར་སོ་ནཱ་ཕུན་ཚོགས་གླིང་ཁྲོམ་ཏེ་ཧེ་མ་སྦ་སྒོ་ནང་ལས་འགོ་བཙུགས་སྦེ་ད་ལྟོ་གནམ་མེད་ས་མེད་ཏེ་བིལ་ཌིང་སྦོམ་སྦེ་ར་འཛུགས་འཛུགས་ཀྱི་མཐོང་མི་མི་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ནཱ་ང་བཅས་ར་ཚོང་ལེགས་ཤོམ་འཛུགས་དགོ་པ་ཅིན་ད་ང་བཅས་ར་ཁྲོམ་རྙིངམ་འདི་ནང་ལུ་འབད་བ་ཅིན་ད་ཐབས་ལམ་སོ་སོ་སྦེ་བསྟེན་དགོཔ་འདུག་ཟེར། ད་ཁྲོམ་གསརཔ་ཅིག་འབད་བ་ཅིན་ད་རུང་ཐབས་ལམ་སོ་སོ་བསྟེན་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་ད་ང་བཅས་ཁྲོམ་རྙིངམ་གི་སྐོར་ལས་ཙམ་ཅིག་ཞུ་གེ། གསརཔ་གི་འདི་ད་ལྟོ་བཞག་ད་གེ་ཞུ་ནི་སྦེ་དུས་ཚོད་མི་འོང་། ཏེ་རྙིངམ་ཙམ་ཅིག་འབད་བ་ཅིན་མི་ག་ཏེ་བྱོན་ཏེ་འབད་དེ་འབད་རུང་ཕུན་ཚོགས་གླིང་ལས་ར་བྱོན་དགོ་ཞུ་ནི་སྦེ་ཨིན། ཏེ་ག་ཏེ་ལས་བྱོན་ཏེ་འབད་ནཱ་ལས་འོང་སྟེ་འབད་དེ་འབད་རུང་ཕུན་ཚོགས་གླིང་ལས་བྱོན་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྒྱལ་ཁབ་ཀྱི་སྒོ་ར་སྒོ་འདི་ཕུན་ཚོགས་གླིང་ཨིན་ཟེར་ཞུ་ནི་སྦེ་ཨིན་ལགས། འདི་ཙམ་ཅིག་གིས་ང་གིས་ད་གདོང་ལེན་ག་དེ་སྦེ་མཛད་རུང་གོ་སྐབས་སྦོམ་སྦེ་ར་འགྱོཝ་མས་ཞུ་ནི་སྦེ་ཨིན་ལགས། ཚོང་ནང་ག་ཅི་འབད་དེ་འབད་རུང་མི་དགོ་པས་ལགས། ཉོ་མི་དགོ་པས་ལགས། ཉོ་མི་ར་ཡོད་པ་ཅིན་འདི་ཚོང་འདི་ལས་དཔལ་འབྱོར་ལེགས་ཀྱི་སྦེ་ར་ལེགས་ཤོམ་ཡར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས། དེ་འབདཝ་ལས་ད་ང་བཅས་ནཱ་ཐབས་ལམ་འདི་ ཞབས་ཏོག་གཞན་དང་མ་འདྲ་བའི་ད་ལྟོ་ཕར་ཇའི་གའོང་ནང་ལུ་ཡོད་པའི་གི་ཇའི་གའོང་ནང་ལུ་ད་གནང་མི་གི་ད་ཞབས་ཏོག་དང་ང་བཅས་ར་ནཱ་ཕུན་ཚོགས་གླིང་ནང་ལུ་བྱིན་མི་གི་ཞབས་ཏོག་ཅིག་ཁྱད་པར་སྦོམ་སྦེ་ར་འགྱོ་དགོཔ་འདུག་ཞུ་ནི་ཨིན་ལགས། ཏེ་མར་ཕྱི་རྒྱལ་ཁབ་དང་ང་བཅས་ར་འབྲུག་རྒྱལ་ཁབ་གི་ཏེ་བཟོ་རྣམ་དང་བཟོ་རྣམ་སོ་སོ་བཟོ་དགོཔ་འདུག་ཟེར་ཞུ་ནི་ཨིན་ལགས། བསྟེན་ཐངས་ར་སོ་སོ་འབད་དགོཔ་འདུག་ཟེར། འདི་མ་འབད་བ་ཅིན་ཅོག་ར་འཐདཔ་བཞག་པ་ཅིན་འདི་ཁེ་སང་ང་བཅས་ནཱ་མེན་པ་ལས་གཞན་ཁ་ལས་ཕར་ ཕུན་ཚོགས་གླིང་གི་ཁྲོམ་ཁ་གི་ཚོང་པ་ཚུ་དང་ལུ་ཨ་ཙི་རེ་མཇལ་འབདཝ་ད་ལུ་གདོང་ལེན་ཆེ་ཤོས་འདི་ར་ས་མཚམས་ཕར་ཁ་དང་ཕྱི་ཁ་ལུ་དོ་འགྲན་འབད་མ་ཚུགས་པའི་གི་གདོང་ལེན་འདི་ཨིན་པས་ཏེ་དེ་སྦེ་གསུང་ནི་འདུག་ལགས། དེ་ཅིག་ག་དེ་སྦེ་གསལ་ནི་སྨོ་ལགས། ས་མཚམས་ཕར་ཁ་ཐུག་དམ་ཅིག་དྲི་བ་ཨིན་མས། ཏེ་ང་བཅས་མ་པ་གང་ལང་སོ་ཡར་སོ་ནུག་པ་ལགས། ཏེ་ལང་སོ་ཡར་སོ་ནུག་པ་ག་ར་ཏེ་ང་བཅས་ར་ནཱ་ཕུན་ཚོགས་གླིང་གི་ལྟོ་འདི་མི་ཞིམ་ཟེར་མས། ཏེ་ཕར་ལས་ཕར་ཡོད་མི་གི་ལྟོ་ར་ཞིམ་པས་ཟེར། ཏེ་ནཱ་ལུ་སྡོད་མི་ཁྱིམ་འདི་ལེགས་ཤོམ་མིན་འདུག་ཟེར། ཕར་ལས་ཕར་འགྱོ་བ་ར་དྲག་ཟེར་གི་ཨ་ནི་མ་པ་ལས་ར་མི་གི་ཏེ་རོགས་མནོ་ཐངས་ར་ཨ་ནི་སྦེ་ཡར་སོ་ནུག་པ་ལགས། འདི་འབདཝ་ལས་ཨེ་ནེ་སྦེ་ཨིན་པ་ཅིན་ཏེ་ཕར་ཇའི་གའོང་ལས་བ་ས་མཚམས་ལས་ཕར་ལས་བ་དྲག་སྦེ་བཞེས་སྒོ་ཚུ་ནཱ་ར་བཟོ་སྦེ་ཕུལ་བ་ཅིན་ག་དེ་སྦེ་དྲག་ག་ཟེར། ཏེ་ཕར་ལས་བ་དྲག་སྦེ་ད་ནཱ་ལས་གོ་སྐབས་ཚུ་ལེགས་ཤོམ་ད་ཅི་ང་གིས་ཞུ་དོ་བཟུམ་སྦེ་ར་ད་ནཱ་བ་དྲག་མ་འདྲཝ་ཅིག་སྦེ་བཟོ་བ་ཅིན་ག་དེ་སྦེ་དྲག་ག། འདི་ཐབས་ལམ་ཅིག་འདུག་ཞུ་ནི་མས་ལགས། དེ་ལས་ད་ཐབས་ལམ་གསུམ་པ་འདི་ང་འབད་བ་ཅིན་ཅོག་ར་གོ་བརྡ་སྤེལ་ནི་འདི་ར་ཨིན་མས་ལགས། ད་ང་འབད་བ་ཅིན་ཧེ་མ་ལས་ར་ང་མནོ་བསམ་བཏང་སྟེ་སྦེ་ཨ་ཡ་ཕུན་ཚོགས་གླིང་ཁྲོམ་གྱི་གདོང་ཁར་ད་ཕར་ཇའི་གའོང་ནང་ལུ་ཡོད་པའི་གི་ཅ་ཆས་ཀྱི་གོང་འདི་30ཨིན་པ་ཅིན་ཏེ་ནཱ་ང་བཅས་ར་ནཱ་འབྲུག་རྒྱལ་ཁབ་ནཱ་ཕུན་ཚོགས་གླིང་ནང་ཡོད་མི་ཅ་ཆས་ཀྱི་གོང་འདི་ཏེ་25ར་ཨིན་ལགས། ཨ་ནི་བཟུམ་སྦེ་ཁྱད་པར་བཟོ་སྟེ་གི་སྦེ་ཕར་བྱིན་པ་ཅིན་འདི་གིས་ཐབས་ལམ་མི་བཏུབ་ག་ཟེར། ཏེ་ཚོར་སྣང་ར་མི་གིས་ག་དེ་སྦེ་ཡར་སོ་ནུག་ཟེར་བ་ཅིན་ཇའི་གའོང་སླབ་ཅི་ཡང་ཅིན་འབདན་ཏེ་ཕར་ས་མཚམས་ཕར་ལས་ཨིན་པ་ཅིན་ཕར་གོང་ཁེ་ཏོག་ཏོ་ཐོབ་པས་ཟེར། ག་ར་གིས་ལེགས་ཤོམ་ཁ་སླབ་བྱིན་མས་ཟེར། འདི་འབདཝ་ད་ང་བཅས་ནཱ་འབདཝ་ཅིག་ཏེ་ང་བཅས་ཚོང་པ་ཚུ་གིས་ཨ་ཙི་ཁ་ས་དྲག་སླབ་སྦེ་ཏེ་གོང་ཡང་ཨ་ཙི་མཐོ་དྲགས་བཀལ་དོ་བཟུམ་ཅིག་སྦེ་ཚོར་སྣང་ཨ་ནི་སྦེ་ཡོད་ནི་འདི་གིས་ང་བཅས་གོ་བརྡ་འདི་ལེགས་ཤོམ་སྦེ་ར་ང་བཅས་ར་ནཱ་ཚོང་པ་དང་དེ་ལས་ད་ང་བཅས་ཉོ་མི་ཚུ་ལུ་ཡང་གོ་བརྡ་ལེགས་ཤོམ་སྤེལ་བ་ཅིན་འདི་མི་དྲག་ག་ཟེར་གི་འདི་ཐབས་ལམ་སྦོམ་ར་འདི་འགྱོཝ་མས་ཞུ་ནི་མས་ལགས། ལགས་བཀའ་དྲིན་ཆེ་ལགས། ད་ནཱ་བུ་ནང་འཁོད་ནང་ལུ་སྐར་མ་6གི་གོ་སྐབས་འདི་ཕུལ་གེ། དྲི་བ་གི་གོ་སྐབས་ག་ཅི་བཞེས་ན་ཕྱག་འཚལ་ན་ལགས། ལགས་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ལགས། ལགས་སོ་ལགས། ད་ནཱ་གི་ཏེ་ཚོང་འབྲེལ་གྱི་ཏེ་གདོང་ལེན་གྱི་ཐད་ཁར་སོངམ་ད་ལུ་ད་ང་བཅས་ཀྱིས་ཏེ་མར་མི་སེར་འདི་ཚུ་དང་གཅིག་ཁར་ལུ་གྲོས་བསྟུན་དང་བསྟུན་གྲོས་འབད་བལྟ་བའི་གི་སྐབས་སུ་ལུ་ད་ཁོང་གིས་བསམ་འཆར་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་གཅིག་འདི་ཏེ་ང་བཅས་ར་ཅ་ནམ་གོང་ཚད་ཀྱི་ཏེ་གདོང་ལེན་འདི་ཡོད་ཟེར། ཅ་ནམ་གོང་ཚད་འདི་ཏེ་མར་རྒྱ་སྲང་ཁ་ལས་ར་ཡར་གོང་ཚད་འདི་གིས་སྦེ་ཨིན་པས་ཟེར། ཨ་ནི་འདི་གནམ་མེད་ས་མེད་གདོང་ལེན་ཆེ་དྲགས་སྦེ་ཡོད་ཟེར། གཉིས་པ་གི་ཐད་ཁར་སོངམ་ད་ལུ་ང་བཅས་ར་ནཱ་ཁྲལ་ལས་བརྟེན་ཏེ་གིས་སྦེ་གདོང་ལེན་ཡོད་ཟེར། དེ་ལས་ནང་འདྲེན་འདི་སྔོན་མ་འབད་བ་ཅིན་ཏེ་ང་བཅས་ར་ནང་འདྲེན་གྱི་ཁྲལ་འདི་ཚུ་ཡང་ཏེ་མར་སྒོ་ར་སྒོ་ཁ་ལས་ཏེ་གནམ་མེད་ས་མེད་དབྱེ་ཞིབ་མེད་པའི་སྒང་ལས་ཏེ་བུང་ཚོང་སྦེ་འབག་འོང་སྟེ་ར་འབད་རུང་སྟབས་མ་བདེཝ་མེད་ཟེར། ཏེ་ད་རེས་ནངས་པ་ཅིག་སྟབས་མ་བདེཝ་ཨ་ནི་ཡོད་ཟེར། དེ་ལས་མར་ལས་ནཱ་ཐོན་དགོཔ་ཐོན་ཚར་བའི་སྒང་ལས་ཏེ་ནཱ་ཁྱིམ་ཁང་གླ་འདི་མཐོ་དྲགས་སྦེ་འབད་ནི་འདི་གིས་ཏེ་ཨ་ནི་ཚོང་འབྲེལ་དང་ཚོང་སྒྱུར་འཐབ་པའི་གི་གནས་སྐབས་ནང་ལུ་སྟབས་བདེཝ་མ་བདེཝ་འདི་ཨ་ནེ་སྦེ་ཡོད་ཟེར་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨ་ནི་གནས་སྟངས་འདི་ཏེ་ང་བཅས་ར་མི་སེར་གྱི་བསམ་འཆར་ཨིན་པས། མི་སེར་གྱི་ཐུགས་འཆར་ཨིན་པས་ཟེར། ཨ་ནི་སེལ་ནི་གི་དོན་དག་ལུ་ཏེ་ནཱ་གི་ཁ་ཐུག་ལས་ཐབས་ཤེས་དང་ཐབས་ལམ་ཅིག་ཏེ་ག་དེ་སྦེ་ཡོད་ག་ཟེར་མི་ཅིག་གསུངས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ། ད་ཅི་ང་བཅས་ར་ནཱ་མཉམ་རོགས་ཚུ་གིས་ཞུ་དོ་བཟུམ་སྦེ་ར་ཡར་ཤ་ད་ང་གིས་ད་ཅི་ར་ཞུ་ཚར་ཡི་ཟེར་ད་ར་ཞུ་དགོ་པས་ལགས། ཨ་ནེ་སྦེ་མེན་པར་ཞིནམ་ལས་ཐུགས་བདེན་ཟེར་ཞུ་ནི་མས་ལགས། ད་རུང་སོ་ནམ་གྱི་གོང་ཚད་ཚུ་མར་ར་ཁེ་སྦེ་ཏེ་ང་བཅས་ནཱ་ཅིག་མཐོ་དྲགས་ཡར་སོ་ནུག་ཟེར་གྱི་ཚོར་སྣང་ཨ་ནེ་སྦེ་ཡར་སོ་ནུག་པ་ལགས། ང་དཔེ་ཅིག་ཞུ་གེ་ལགས། ཨ་ནེ་སྦེ་མི་བདེན་ཟེར་ཞུ་ནི་མས། གོ་བརྡ་སྤྲོད་དགོ་གོ་བརྡ་སྤྲོད་དགོ་ཟེར་ང་ར་ཡང་ཨ་ནེ་སྦེ་ར་ད་པུས་མོ་ལས་ཐུག་སྦེ་ཞུ་ཞུཝ་མས་ཡ་ལགས། ཏེ་ང་བཅས་ར་ང་ར་ཡང་ཞིབ་དཔྱད་པ་ཨིན། ད་ཞིབ་དཔྱད་འབད་དེ་ར་ད་ང་ར་གིས་ཏེ་ད་ཞུ་དོ་ཟེར་ཞུ་ནི་མས་ད། དཔེ་འབད་བ་ཅིན་ལྕགས་སོགས་ཀྱི་མས་ལགས་གོང་། ལྕགས་སོགས་ཀྱི་གོང་ཨིན་མས་ལགས། མར་ཇའི་གོང་ནང་ལུ་ཉོཝ་འདྲཝ་ཅིག་འབད་བ་ཅིན་བཱན་རེ་རེ་ནང་ལུ་MM་དང་འཁྲིལ་ཏེ་གིས་སྦེ་ཏེ་ཕར་6500་དེ་ཅིག་ཡར་སོང་པ་ཅིན་ཏེ་ང་བཅས་ནཱ་ར་ཉོ་བ་ཅིན་ཧ་ལམ་5500་དེ་ཅིག་ནང་ཐོབ་ཟེར་ཞུ་ནི་སྦེ་ཨིན་ལགས། འདི་ཡང་ག་དེ་སྦེ་སྨོ་ཟེར་བ་ཅིན་ཁོང་ཁྲལ་ཅིག་རྐྱབ་མ་ཤེས་མས་ལགས། ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ང་བཅས་ར་ཁྲལ་མ་ཕོགཔ་སྦེ་ཏེ་ལྕགས་སོགས་ཀྱི་ཁྲལ་མ་ཕོགཔ་སྦེ་བཟོ་ནི་འདི་གིས་ཨ་ནེ་སྦེ་ནཱ་བཙོང་སྟེ་འདུག། དེ་འབདཝ་ད་ལུ་མར་GST་བཙུགས་ཏེ་གིས་སྦེ་གོང་མཐོ་དྲགས་འདུག། ཨིན་རུང་མར་ཇའི་གོང་ནང་ལུ་ར་རོགས་ང་བཅས་ནཱ་མི་སེར་ཚུ་གིས་ལེགས་ཤོམ་སྦེ་མ་མཁྱེན་ནི་འདི་གིས་ཏེ་འདི་མར་ར་གོང་འདི་ཁེ་ཡི་ཟེར་གྱི་མར་བརྗོད་མས་ཞུ་ནི་སྦེ་ཨིན་ལགས། དེ་འབདཝ་ལས་ང་ད་ཅི་ཞུ་དོ་བཟུམ་སྦེ་ར་ང་ནཱ་ག་དེ་སྦེ་ཏེ་ང་ཐབས་ལམ་ཅིག་འདི་ཏེ་ང་བཅས་ར་ནཱ་མི་སེར་ལུ་གོ་བརྡ་སྤྲོད་ནི་ཅིག། གཉིས་པ་གི་ཐད་ཁར་ད་ལུ་བརྡ་དོན་འཕྲུལ་རིག་ལས་འཕྲུལ་ཏེ་གིས་སྦེ་ད་ལྟོ་གི་ནཱ་ཕུན་ཚོགས་གླིང་ནང་ལས་ཉོ་དགོཔ་ཏེ་ང་བཅས་ར་གི་ས་གནས་ལས་ཉོ་དགོཔ་བཙོང་དགོཔ་འབད་བ་ཅིན་གོང་ཚད་ག་དེམ་ཅིག་འདུག་ག། ཕར་ལས་ཕྱི་ལས་ཉོ་དགོཔ་འདྲཝ་ཅིག་འབད་བ་ཅིན་གོང་ཚད་ག་དེམ་ཅིག་འདུག་ག། འདི་གསལ་རེ་རེ་ང་བཅས་ལུ་མི་སེར་ལུ་གོ་བརྡ་སྤྲོདཔ་འདྲཝ་ཅིག་འབད་བ་ཅིན་འདི་ད་ང་བཅས་མི་སེར་ཚུ་ཡང་ནེ་ཆེ་ཆེ་ཏེ་ཕར་ལས་ཕར་བྱོན་ཏེ་གིས་སྦེ་ཉོ་ཚོང་མི་འབད་འོང་མེན་ན་མནོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ཀོ་བིཌ་19གི་ནད་གཞི་འདི་མཇུག་བསྡུ་སྦེ་ད་ཡོདཔ་ཅིག་ལོ་གཉིས་དེ་ཅིག་ཡར་སོང་པས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་གི་ད་ཕུན་ཚོགས་གླིང་གི་ནང་གི་ཚོང་པ་འདི་ཚུ་གི་ཚོང་འདི་ལེགས་ཤོམ་འགྱོ་མ་བཏུབ་ཟེར་མི་འདི་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་འདི་གུ་ལུ་ཏེ་ད་གཞུང་ཏེ་ནཱ་མ་པ་ཨིན་ནི་འདི་ནཱ་འདི་ཤེས་རིག་བློན་པོ་ཨིན། དེ་སྦེ་འབད་དེ་ར་འབད་དེ་ར་འབད་རུང་ད་གཞུང་སྐྱོང་གི་བློན་པོ་ཅིག་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ལོ་ངོ་གཉིས་ཀྱི་ནང་འཁོད་ནང་ལུ་ད་ང་བཅས་ནཱ་ལུ་ཕུན་ཚོགས་གླིང་གི་ཚོང་པ་འདི་ཚུ་ལུ་ཚོང་ལེགས་ཤོམ་སྦེ་འགྱོ་མ་བཏུབ་ཟེར་མི་འདི་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་ཨ་ནི་ཚུ་གིས་འགྱོ་མ་བཏུབ་འདི་ལས་འགྱོ་མ་བཏུབ་པ་ལས་བརྟེན་ཏེ་གིས་སྦེ་ཨ་ནི་ཚུ་ལུ་ཐབས་ཤེས་དང་གནས་སྐབས་ཅིག་རྒྱབ་སྐྱོར་ཅིག་ག་བཟུམ་ཅིག་འབད་ཡི་ག་ཨ་ནི་ཅིག་ཨ་ཙི་གསུང་གནང་ཟེར་ཞུ་དོ་ལགས། ལགས། ད་ག་ར་མཁྱེན་ས་མས། ཚོང་འགྱོ་མ་བཏུབ་མི་འདི་ཏེ་ང་བཅས་ནཱ་རྒྱལ་ཁབ་ནང་དང་ད་ཕུན་ཚོགས་གླིང་རྐྱངམ་ཅིག་ཨིནམ་འདྲས་ཟེར་གི་ག་ར་གིས་མཁྱེན་དོ་འོང་། ཨིན་དེ་འབད་དེ་འབད་ཐོ་མཇལ་དགོ་ཟེར་ཞུ་ནི་མས་ལགས། ད་ང་ཡང་ཨིན་ལོ་2023གྱི་ཐོ་ཅིག་མཇལ་སྦེ་བལྟཝ་ད་ལུ་ཡ་དེ་འདྲ་ར་ད་རུང་ག་ར་གི་དཔལ་འབྱོར་འདི་མེདཔ་ཡར་སོ་ནུག། ཚོང་འདི་མེདཔ་འགྱོ་དོ་ཟེར་གི་ཨ་ནེ་སྦེ་ར་ག་ར་གིས་ཐོནམ་མས་ཞུ་ནི་མས་ལགས། དེ་སྦེ་ཐོ་ཅིག་མཇལ་བལྟཝ་ད་ལུ་ང་བཅས་ར་གི་ཨིན་ལོ་2023གྱི་མས་ལགས། ད་ང་བཅས་NSBགི་རི་པོརཊ་འདི་འཁྲིལཝ་ད་ལུ་འབད་བ་ཅིན་ཨིན་ལོ་2021ནང་ལུ་21ནང་ལུ་ད་རུང་བིཛ་ནེསི་ལའི་སེནསི་མས་ད་ལག་ཁྱེར་ཏེ་ད་ལེནམ་ཡོད་མི་འདི་21000 དེ་ཅིག་འདུག་ཞུ་ནི་མས་ལགས། ཨིན་ལོ་2022ནང་ལུ་27000གུ་ཡར་སོ་ནུག་ཞུ་ནི་མས་ལགས། ད་ཨིན་ལོ་2023 གུ་ལྷོདཔ་ད་ལུ་32000 དེ་ཅིག་གུ་འཛེགས་ཡར་སོ་ནུག་ཟེར་ཞུ་ནི་མས་ལགས། ཨ་ནི་འབདཝ་ད་ལུ་ཚོང་ནེ་ཆ་ཅིག་འདི་མེད། ཚོང་ར་མེད་པ་ཅིན་འདི་ནེ་ཆ་ལག་ཁྱེར་ག་ཅི་སྦེ་འབག་འབགཔ་ཨིན་ན་ང་དོགས་པ་ཚཝ་མས་ཞུ་ནི་མས་ལགས། ཨིན་རུང་ད་ནཱ་ང་བཅས་ར་ནཱ་ཕུན་ཚོགས་གླིང་གི་གནས་སྟངས་དང་ཕྱད་པ་ཅིན་ད་ལྟོ་ང་བཅས་ཕྲང་སྟེ་ར་ཞུ་དགོ་ལགས། དཔལ་འབྱོར་རོགས་ཤི་ཆ་ཆ་བའི་དཔལ་འབྱོར་མས་མར་ནེ་གེ་ཊིབ་འཛུལ་ཚར་ཡི་ལགས། མར་ནེ་གེ་ཊིབ་10གུ་འཛུལ་འཛུལ་གྱི་ད་ང་བཅས་GDPནེ་གེ་ཊིབ་འཛུལ་སྦེ་ཐུག་ཡ་ད་རུང་14གུ་བཀལ་བཀལཝ་མས་ལགས། འདི་བཀལཝ་ད་ལུ་ཏེ་ང་བཅས་ར་ནཱ་ཚར་གཅིག་གུ་ད་རུང་ད་ལ་ལུ་གིས་ཧེ་མ་ཞུ་ཡང་ཞུ་དེས་རུང་ICUནང་བཀལ་ཚར་ཡི་ཟེར་རོགས་དཔལ་འབྱོར་འདི་དེ་སྦེ་ཐོན་ཐོན་ཏེ། ད་ICUལས་བཏོན་བཏོནམ་མས་ལགས། ICUལས་བཏོན་སྦེ་ད་ལྟོ་ཨ་ཙི་ཅིག་ད་ཁོང་ཨ་ཙི་རེ་ཐུགས་རེ་བཞེས་པའི་སྒང་ཨིན་ལགས། ད་དེ་གིས་དེ་གིས་འབདཝ་ད་ལུ་ལྟོ་ཡང་བཞེས་ནི་གི་གོ་སྐབས་ང་བཅས་བཟུང་། ད་ནཱ་ལས་ཕར་འདི་ཉམས་མྱོང་ཨིན་ལགས། ལོ་ལྔ་གི་ཉམས་མྱོང་ཨིན། ད་ང་བཅས་ཡང་འདི་ཉམས་མྱོང་ཨིན་ནི་དེ་གིས་ད་ཐུགཔ་ད་ལྟོ་ཙམ་ཅིག་མེན་པར་ཞིནམ་ལས་བཞེས་སྒོ་ལེགས་ཤོམ་སྦེ་ར་དྲངས་ཏེ་གིས་སྦེ་དཔལ་འབྱོར་སྒྲིང་སྒྲིང་བཟོ་ནི་གི་ད་ང་བཅས་ཀྱིས་མི་ར་མ་ཤེས་པར་བཞག་ནི་བཞག་ཡང་ཚུགས་ཅི་ས་གི་དཔལ་འབྱོར་འདི་འཇམ་ཏོང་ཏོ་སྦེ་ང་བཅས་ཀྱིས་བསྐྱལ་ཚུགས་ཟེར་ཞུ་ནི་སྦེ་ཨིན་ལགས། ཐུགས་ཚ་གྱང་མ་བཞེས་ཞུ་ནི་སྦེ་ཨིན་ལགས། ད་དེ་ནང་ལུ་དྲི་བ་ཞུ་བ་ཅིན་ཏེ་དུས་ཚོད་ཚང་ནི་ཡོད་ལགས། དྲི་བ་ནང་ར་ཨ་ནི་འབདཝ་ལས་བརྟེན་ཏེ་སྦེ་ད་ད་རིས་ཀྱི་དྲི་བཀོད་དང་པ་དེ་ལས་དྲི་བཀོད་གཉིས་པ་དེ་ཨ་ནེམ་ཅིག་རྫོགས་པས་ལགས། ད་གསུམ་པ་ནང་འགྱོ་བ་ཅིན་ང་བཅས་ཀྱིས་ད་དེ་ནང་ལུ་སྐར་མ་གསུམ་གསུམ་གྱི་མཇུག་བསྡུ་ནི་གི་གོ་སྐབས་ཕུལ་ནི་གི་འདི་ད་དེ་དང་པ་ར་ང་མི་སེར་དམངས་གཙོའི་ཚོགས་པའི་ངོ་ཚབ་ལུ་སྐར་མ་གསུམ་གྱི་རིང་ལུ་མཇུག་བསྡུ་བཀའ་དྲིན་བསྐྱང་གནང་ཞུ་གེ་ལགས། ད་ང་ར་གིས་ཨ་ནི་མཁྱེན་ལགས་ཟེར་ལས་ཏེ་ཨ་ཙི་འཕྲོ་མཐུད་དེ་ར་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་ད་རིས་ནངས་པ་ལུ་ཏེ་ད་མ་པ་འདི་ཏེ་ང་བཅས་ར་འབྲུག་པའི་མི་ག་ར་ཕྱི་ཁར་འགྱོ་སྟེ་གིས་སྦེ་ཏེ་ཕྱི་ཁ་ལས་ཕར་ཏེ་གཡོག་གི་གོ་སྐབས་ལེགས་ཤོམ་འཚོལ། ཤེས་ཡོན་ཕར་དཔེ་ཆ་ལས་ཤེས་ཡོན་ལེགས་ཤོམ་སྦེ་སྦྱོང་། གཡོག་གི་གོ་སྐབས་ལེགས་ཤོམ་སྦེ་འཚོལ། རང་གི་ཏེ་རང་གི་དོན་ལས་རང་དང་རང་གི་བཟའ་ཚང་གི་དོན་ལས་འོང་འབབ་བཟོ་བར་འགྱོཝ་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གི་ཏེ་དབུལ་ཕོངས་ཀྱི་དཀའ་ངལ་ཡོད་མི་གི་ཏེ་ཕམ་འདི་ཚུ་ཡང་ཏེ་ཨ་ལུ་འདི་ཚུ་ཕར་ལས་ཕར་གཏོང་དགོ་མནོ་ནི་གི་ཐུགས་བཞེད་འོང་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་དབུལ་ཕོངས་ཀྱི་དཀའ་ངལ་ལས་བརྟེན་ཏེ་གིས་སྦེ་ཁོང་གཏོང་མ་ཚུགས་པར་སྡོད་མི་འདི་ཚུ་ལུ་ཡང་ཏེ་ད་ང་བཅས་ཀྱིས་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ཏེ་གཞུང་སྐྱོང་ནི་གོ་སྐབས་ཐོབ་བཟུམ་ཅིག་འབད་བ་ཅིན་ཏེ་ག་ར་འདི་གཏོང་མི་ཚུགས། དེ་འབདཝ་ད་དབུལ་ཕོངས་ཀྱི་དཀའ་ངལ་ཡོད་དེ་སྦེ་ཐོབ་སྟེ་སྦེ་ཡོད་མི་གི་བཟའ་ཚང་འདི་ཚུ་ནང་ལས་ཏེ་ཨ་ལུ་རེ་རེ་འདི་གཞུང་གི་རྒྱབ་སྐྱོར་གྱི་ཐོག་ལུ་སྦེ་ཞིནམ་རྒྱབ་སྐྱོར་གྱི་ཐོག་ལུ་སྦེ་འབད་ཞིནམ་ད་ལུ་ཏེ་ལོ་ལྔ་དེ་ཅིག་ཁོང་ར་ཕར་དཔེ་ཆ་ལྟ། དེ་ལས་ལཱ་འབད། དེ་ལས་ལོག་སྟེ་གིས་སྦེ་ཏེ་ད་འབྲུག་ལུ་འོང་ནི་གི་གོ་སྐབས་ཅིག་ནཱ་བུ་ལུ་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་མ་པ་ར་ཁས་བླངས་གསལ་བསྒྲགས་འདི་རུང་འབྲུག་མཉམ་རུབ་ཚོགས་པ་གིས་ཏེ་ཡོདཔ་དང་མེདཔ་བར་ན་ལུ་བར་ན་གི་ཁྱད་པར་འདི་མར་ཆུང་ཀུ་བཟོ་ནི་ཟེར་གསུངས་ཡི། ཏེ་ཨ་ནི་འབདཝ་ད་ཏེ་ང་བཅས་ལུ་གོ་སྐབས་གནངམ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཏེ་ཨ་ནི་ལས་ངོ་མ་སྦེ་ང་བཅས་ཀྱིས་མཛད་དེ་གིས་སྦེ་ནཱ་བུ་ལུ་ཕྱག་ཞུ་གེ་ཟེར་ཞུ་དོ་ལགས། ད་གཅིག་འདི་ཏེ་ད་མི་སེར་གྱིས་ང་བཅས་ཨེ་ལས་མཇུག་བསྡུ་སྦེ་འབདཝ་ད་ལུ་མི་སེར་གྱིས་ཏེ་ད་ཐུགས་འཆར་ཅིག་ག་ཅི་ར་གསུངམ་མས་ཟེར་བ་ཅིན་ ཏེ་ཁོང་ལུ་ད་ད་རེས་ནངས་པ་ལུ་ད་སའི་གི་ཁྲལ་འདི་ཡར་འཛེགས་ཡར་སོངམ་ལས་བརྟེན་ཏེ་སྦེ་ད་ཁོང་ལུ་ལཱ་ཁག་བཏང་ནི་མས་ཟེར། ད་ཁོང་ལུ་ས་ལས་ག་ཅི་ལོ་སོ་ནམ་ས་ལས་ཐོན་ཤུགས་ག་ནི་ཡང་མེད་དེ་ར་འབད་རུང་འོང་འབབ་ག་ནི་ཡང་མེད་དེ་ར་འབད་རུང་ར་ཏེ་ཁོང་གིས་ས་ཁྲལ་འདི་ཡར་ཐེབས་སྦེ་སྤྲོད་དགོ་ནི་མས། ཨ་ནི་འབདཝ་ད་ལུ་ཁོང་ལུ་ཚ་གྱང་སྦོམ་སྦེ་ལངས་ཏེ་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་ཁས་ལེན་གསལ་བསྒྲགས་ནང་ག་དེ་སྦེ་ཚུད་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ཨ་ནི་ང་བཅས་ཀྱིས་བསྐྱར་ཞིབ་འབད་ཞིནམ་ད་ལུ་ཏེ་འདི་འོས་འབབ་དང་ལྡན་པའི་ཁལ་ཅིག་བཀལ་སྦེ་ད་ལྟོ་གི་བཟུམ་སྦེ་འདི་རྩ་དང་པོ་ལས་ར་མི་བཀལ་ཟེར་ཞུ་དོ་ལགས། ཏེ་ད་ཏེ་མཇུག་ར་ཏེ་ད་ག་ར་གིས་གསུངམ་ཨིན་པས། ཏེ་ད་ང་བཅས་ཚོགས་པ་ག་ར་གིས་ཏེ་ཁས་བླངས་གསལ་བསྒྲགས་འདི་གྱོང་ར་ར་ཐལ་ཡི་ཟེར། ཏེ་ང་གིས་འབད་བ་ཅིན་འདི་མི་བདེན་ཟེར་ཞུ་ནི་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཏེ་བཟོ་སྟེ་གིས་སྦེ་ར་ཡོདཔ་ཅིག་ལོ་ངོ་གསུམ་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། དེ་ནང་ལུ་མ་བཏུབ་བཏུབ་སྦེ་ག་ར་གི་དོན་ལས་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ཁས་བླངས་གསལ་བསྒྲགས་ཀྱི་ཕྱི་ཁ་ལས་ར་མཇལ་ཏེ་ར་འབད་རུང་ར་འཆར་གཞི་13་དང་ཚིག་13་ཟེར་ཡོད་ལགས། ཁག་མ་འདྲཝ་13་སྦེ། འདི་འདྲ་ར་མི་འདྲ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་བུ་ག་ར་གིས་ཨ་ནི་ད་གོ་སྐབས་ཡོདཔ་བཟུམ་ཅིག་འབད་བ་ཅིན་ནཱ་བུ་གིས་ད་དུས་ཡུན་ཐོན་ཐོབ་བཟུམ་ཅིག་འབད་བ་ཅིན་ཨ་ནི་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ཨ་ནི་གདོང་དེབ་རུ་བཙག་འཐུ་ལྷན་ཚོགས་ཀྱི་ད་ཨ་ནི་ཝེབ་སའིཊ་ནང་འཛུལ་ཏེ་འབད་རུང་བཏུབ་པས། དེ་ལས་ང་བཅས་དམངས་གཙོ་ཚོགས་པ་གི་ཨ་ནི་པེཇ་ནང་འཛུལ་ཏེ་འབད་རུང་དེ་ནང་གཟིགས་ཚུགས་ཟེར་ཞུ་དོ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ནཱ་བུ་གིས་ཏེ་ད་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཚུ་ག་ར་ནཱ་བུ་གི་ཐུགས་ལུ་བབ་བཟུམ་ཅིག་འབད་དེ་སྦེ་འབད་བ་ཅིན་ཏེ་ནངས་པ་གནངས་ཚེ་ཏེ་དབྱིན་ཟླ་30པའི་ཚེ་ང་བཅས་ལུ་དམངས་གཙོ་ཚོགས་པ་ལུ་རྒྱབ་སྐྱོར་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཏེ་གསོལ་འདེབས་སྦེ་ཞུ་དོ་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ལགས། ད་སྐར་མ་3་གྱི་གོ་སྐབས་འདི་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལུ་ཕུལ་གེ་ལགས། ལགས། ཁས་བླངས་གསལ་བསྒྲགས་འདི་ང་གིས་མཇུག་བསྡུ་སྦེ་ར་ལོག་སྟེ་ར་ཕུལ་བ་ཅིན་ད་ཊའིམ་དུས་ཚོད་མེད་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ད་ཚོགས་པ་སོ་སོ་དང་ཨ་ནི་སྦེ་འབདཝ་ད་བལྟ་སྦེ་འབདཝ་ད་ལུ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཉུང་སུ་ར་ང་བཅས་ཀྱི་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཡར་ཕུལཝ་ད་འདི་ང་བཅས་ཀྱི་ཤོག་གྲངས་འབད་བ་ཅིན་37་ཙམ་ཅིག་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་བཀོད་དེ་ཡོད་མི་འདི་ང་བཅས་ཀྱིས་ད་འབད་ར་འབད་ཚུགས་ཟེར་ཞུ་ནི་ལགས། འདི་ཡང་ང་བཅས་ཀྱིས་ག་ཅི་སྦེ་ཐུང་ཀུ་འགྱོ་འགྱོཝ་ཨིན་ན་ཟེར་ཏེ་ནཱ་བུ་ཚུ་གིས་ཐུགས་བསམ་ལུ་ཐུགས་བསམ་ཡང་བཞེས་དོ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་འབད་ཚུགས་ནི་ཙམ་ཅིག་བཙུགས་ཡི་ཟེར་ཞུ་ནི་ལགས། འབད་ཚུགས་མི་ང་བཅས་ཀྱིས་འབད་ཚུགས་ནི་ཏེ་ནཱ་བུ་ཚུ་ལུ་ཏེ་མི་སེར་ལུ་དགོ་མི་ཏེ་ངེས་ཏིག་སྦེ་དགོ་མི་འདི་ཚུ་ཁས་བླངས་གསལ་བསྒྲགས་ཙམ་ཅིག་བཙུགས་ཏེ་ཡོད་ཞུ་ནི་ལགས། ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཡོད་མི་ཙམ་ཅིག་མ་གཏོགས་ཏེ་ཧེ་མ་གི་གཞུང་གིས་འབད་དེ་ཡོད་མི་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་འཕྲོ་མཐུད་དེ་ར་ང་བཅས་ཀྱིས་འབད་འབད་འབག་འོང་ཟེར་ཞུ་ནི་ལགས། འདི་ཙམ་ཅིག་མེན་པར་ད་སོ་སོ་ད་ཚོགས་པ་འདི་ཚུ་གི་ཡང་ཁས་བླངས་གསལ་བསྒྲགས་ཡོདཔ་འོང་ལགས། ཨ་ནི་འདི་ཚུ་ནང་ལས་ལེགས་ཤོམ་མེད་མི་འདི་ཚུ་ཡང་ང་བཅས་ཀྱིས་འབད་འོང་ཟེར་ཞུ་ནི་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་འགྱོཝ་ད་འདི་ང་བཅས་ཀྱིས་ལོ་ལྔ་གི་དོན་ལུ་ཙམ་ཅིག་མནོ་བསམ་བཏང་སྦེ་འབད་འབདཝ་མེན་འབད་འབདཝ་མེན་ཟེར་ཞུ་ནི་ལགས། ང་བཅས་ཀྱི་ཁས་བླངས་གསལ་བསྒྲགས་འདི་ད་ལོ་ལྔ་གི་དོན་ལུ་ཙམ་ཅིག་འབད་ནི་ཟེར་ཨ་ནི་མནོ་བསམ་བཏང་སྦེ་འབད་འབདཝ་མེན་ཟེར་ཞུ་ནི་ལགས། ང་བཅས་ཀྱིས་འདི་ད་ནཱ་བུ་ཚུ་གི་གདོང་ཁ་ལུ་ཤུལ་མ་ཡར་འོངམ་ད་ལུ་ང་བཅས་ཀྱིས་ད་ང་བཅས་ཀྱིས་འབད་ཚུགསཔ་ཅིག་ད་ང་བཅས་ཀྱི་ད་མི་སེར་ཚུ་གི་གདོང་ཁ་ལུ་འོངམ་ད་ལུ་ང་བཅས་ཀྱིས་ཚོགས་རྒྱན་ལོག་སྟེ་ར་ལྷག་མ་དགོ་པར་ང་བཅས་ཀྱིས་གདོང་ཐོནམ་ཅིག་ར་ད་ཁོ་གིས་འདི་འབད་ཡི་མས་ཟེར་ང་བཅས་ཕར་འགྱོཝ་ད་ལུ་དཔའ་སྐྱིད་སྐྱིད་སྦེ་ང་བཅས་ཀྱིས་འབད་ཚུགས་ཅི་ཟེར་ཨ་ནི་སྦེ་ཨ་ནི་འབད་ནི་གི་དོན་ལུ་ང་བཅས་ཀྱི་ཁས་བླངས་གསལ་བསྒྲགས་ཡང་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ནཱ་བུ་ཚུ་གིས་ལེགས་ཤོམ་སྦེ་ད་གཟིགས་སྦེ་ཏེ་ད་ཏེ་ང་བཅས་ལུ་རྒྱབ་སྐྱོར་གཞུང་སྐྱོང་ནི་གི་རྒྱབ་སྐྱོར་གནང་ཐབས་ཡོད་པ་ཅིན་ང་བཅས་ཀྱིས་ད་འདི་ཁས་བླངས་གསལ་བསྒྲགས་ནང་ཡོད་མི་འདི་ང་བཅས་ཀྱིས་འབད་ར་འབད་ཚུགས་ཟེར་ཞུ་ནི་ཨིན། བཀའ་དྲིན་ཆེ། ལགས། ད་སྐར་མ་3་གྱི་གོ་སྐབས་འདི་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་སོ་ལགས། མཇུག་བསྡུ་གི་ཏེ་གསལ་བཤད་ཀྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་འབྲུག་མཐུན་སྒྲིལ་མི་སེར་མཐུན་སྒྲིལ་ཟེར་སྒང་ལས་སྲིད་ཚོགས་འདི་གསརཔ་ཨིན་ཟེར་ཞུ་ནི་ལགས། སྲིད་ཚོགས་ཀྱི་རྐང་རྗེས་འདི་ནཱ་བུ་གིས་མཇལ་མི་ཚུགས་ཟེར། དེ་འབདཝ་ད་ལུ་གདམ་ངོ་ཚུ་ག་ར་ཉམས་མྱོང་ཡོད་མི་ཙང་ཙང་ཡོད་ཟེར་ཞུ་ནི་ལགས། གདམ་ངོ་ཚུ་གི་ཏེ་རྐང་རྗེས་འདི་ནཱ་བུ་གིས་ལེགས་ཤོམ་སྦེ་ར་མཇལ་ཚུགས་ཟེར་ཞུ་ནི་ལགས། ང་བཅས་ར་འབྲུག་མཐུན་སྒྲིལ་ཚོགས་པའི་གི་ཁས་བླངས་གསལ་བསྒྲགས་ཀྱི་ཐད་ལས་འབད་དེ་ར་འབད་རུང་ང་བཅས་ཀྱིས་པུས་མོ་གུ་ལས་འཐུ་སྟེ་གི་སྦེ་རྩ་དང་སྤུ་ལས་ར་མེད་ཟེར། འབྲུག་མཐུན་སྒྲིལ་མི་སེར་མཐུན་སྒྲིལ་ཟེར་སྒང་ལས་ང་བཅས་ར་རྩ་བ་མི་སེར་མཐུན་སྒྲིལ་རྩེ་མོ་གཞུང་སྐྱོང་མཐུན་སྒྲིལ་ཟེར། མི་སེར་དང་གཅིག་ཁར་ལུ་གྲོས་བསྟུན་དང་བསྟུན་གྲོས་འབད་དེ་གི་སྦེ་བཟོ་བའི་གི་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་ལགས། ང་བཅས་ར་རྒེད་འོག་གི་ནང་ལས་ཕར་ལུ་འཆར་གཞི་13་པའི་གི་ལས་སྣ་འདི་ཚུ་ཡང་ང་བཅས་ཀྱིས་བལྟ་ཡི་ཟེར་ཞུ་ནི། ཨ་ནི་འདི་ཚུ་ག་ར་ང་བཅས་ར་གྲོས་བསྟུན་འབད་དེ་གི་སྦེ་བཟོ་བའི་གི་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ང་བཅས་ར་འབྲུག་མཐུན་སྒྲིལ་ཚོགས་པའི་གི་ཁས་བླངས་གསལ་བསྒྲགས་འདི་མི་སེར་གྱི་དགོས་མཁོ་ཨིན་ཟེར། མི་སེར་གྱི་སྟབས་བདེཝ་མ་བདེཝ་ཨིན་ཟེར། མི་སེར་གྱི་དཀའ་ངལ་ཨིན་ཟེར། མི་སེར་ལུ་ཉེ་བར་མཁོ་བའི་གི་མཐུན་རྐྱེན་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་ཏེ་ད་ཅི་ང་ར་གི་ཁས་བླངས་གསལ་བསྒྲགས་ཀྱི་རིམ་པ་གི་ནང་ལུ་ཏེ་མ་པ་ག་ར་སྦེ་ཞུ་བ་ཅིན་རྩ་དང་པོ་ལས་ར་ཞུ་མི་ཚར་ཟེར་ཞུ་ནི། ཨིན་དེ་ར་འབད་རུང་ཏེ་ང་བཅས་ར་གི་ནཱ་ཤོག་བྱང་གི་ནང་ལུ་གདམ་འཐུ་འབད་དེ་སྦེ་བཀོད་དེ་སྦེ་ཡོད་མི་གི་ནང་གསེས་ལས་ཏེ་གཅིག་གཉིས་ཅིག་ལུས་སོཔ་མས། ཏེ་གཅིག་འདི་འདི་ཏེ་ང་བཅས་ར་ན་གཞོན་འདི་ཚུ་ཨིན་ཟེར་ཞུ་ནི་ལགས། ན་གཞོན་ལཱ་གཡོག་མེད་པའི་གི་ཚད་གཞི་འདི་བརྒྱ་ཆ་28.6་ཨིན་པས་ཟེར་ཞུ་ནི། སྤྱིར་བཏང་གི་གནས་ཚད་ཁར་བལྟཝ་འདྲཝ་ཅིག་སྦེ་འབད་བ་ཅིན་བརྒྱ་ཆ་5.9་ཨིན་པས་ཟེར་ཞུ་ནི་ལགས། ཨ་ནི་གནས་སྟངས་འདི་སེལ་དགོཔ་འདྲཝ་ཅིག་སྦེ་འབད་བ་ཅིན་ན་གཞོན་འདི་ཚུ་ཡོན་ཏན་མེདཔ་ར་མེན་པས་ལགས། དེ་འབདཝ་ད་ལུ་ད་ད་རེས་ནངས་པ་གི་དུས་ལུ་ཡོན་ཏན་འདི་ཁག་ཆེ། དེ་བ་ལྷགཔ་འདི་རིག་རྩལ་འདི་ཁག་ཆེ་ཟེར་ཞུ་ནི་ལགས། ཁྱེད་རང་ལུ་བཞག་སྟེ་ཞུཝ་འདྲཝ་ཅིག་སྦེ་འབད་བ་ཅིན་ཏེ་ང་ར་ད་ང་ར་མར་ཐའི་ལེནཌ་ལས་ཏེ་གཙུག་ལག་མཐོ་རིམ་གོང་མའི་གི་ཤེས་ཡོན་ཅིག་མར་ལས་སྦྱངས་ཡི། དེ་ལས་གཅིག་འདི་འདི་ཏེ་ང་བཅས་ར་མཱསི་ཊརསི་ཅིག་ཕར་ཡུ་རོབ་ལས་རྐྱབ་ཅི། ཏེ་ང་ར་གིས་གཙུག་ལག་མཐོ་རིམ་གོང་མའི་གི་ཤེས་ཡོན་གཉིས་སྦྱངས་ཡི་ལགས། དེ་ར་འབད་དེ་ར་འབད་རུང་ད་མར་ཕྱི་རྒྱལ་ལུ་ལཱ་འབད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རིག་རྩལ་འདི་ཁག་ཆེ་ཟེར་ཞུ་ནི། ན་གཞོན་འདི་ཚུ་མར་ཕྱི་རྒྱལ་འགྱོ་མི་ལུ་ཆ་ཁྱབ་ང་བཅས་ཀྱིས་བཀག་འཛིན་རྩ་དང་པོ་ལས་ར་མེད་པས་ལགས། དེ་འབདཝ་ད་ལུ་སྔོན་མ་འགྱོ་མི་ཐལ་མི་འདི་ཐལ་དགོཔ་ཐལ་ས་ནུག། ནཱ་ལས་ཕར་ཕར་འགྱོ་དགོཔ་འདྲཝ་ཅིག་སྦེ་འབད་བ་ཅིན་རིག་རྩལ་འདི་ཨིན་ཅི་མིན་ཅི་མཁོ་སྒྲུབ་འབད་དེ་གིས་སྦེ་ཏེ་ཁོང་གི་ལག་པར་ལུ་ལག་ཆ་འདི་སྤྲོད་དེ་གིས་སྦེ་ཏེ་མར་ལུ་གཡོག་འདི་ཏེ་ཐོབ་ཆོག་ཆོག་སྦེ་ཏེ་བཟོ་ནི་གི་ཏེ་ང་བཅས་ཁ་ཐུག་ལས་ཁས་བླངས་འདི་ཏེ་ཨ་ནེ་སྦེ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་འབྲུག་མཐུན་སྒྲིལ་ཚོགས་པའི་གི་ཏེ་དབང་དུ་བཏངམ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཨིན། མི་སེར་གྱི་བསམ་འཆར་དང་མི་སེར་གྱི་ཐུགས་འཆར་འདི་ཚུ་བསམ་འཆར་དང་ཐུགས་འཆར་སྦེ་མ་བཞག་པར་ཞིནམ་ད་ལས་སྦེ་ང་བཅས་ར་ཡང་སྲིད་ཚོགས་ཀྱི་ནང་ལུ་གྲོས་བསྟུན་འབད་བསྟུན་གྲོས་འབད་ང་བཅས་ར་སྲིད་ཚོགས་ཀྱི་སྲིད་འཛིན་གྱི་དབུ་ཁྲིད་མཛད་དེ་གིས་སྦེ་ཁས་བླངས་གསལ་བསྒྲགས་ཀྱི་ཚོགས་ཆུང་ཡོད་ཟེར་ཞུ་ནི་ལགས། ཁས་བླངས་གསལ་བསྒྲགས་འདི་ཚུ་ད་ཅི་གོང་ལུ་ཞུ་མི་འདི་ཚུ་འོས་འབབ་མེདཔ་འདྲཝ་ཅིག་སྦེ་འབད་བ་ཅིན་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་དེ་ར་འབད་རུང་གནང་བ་གནང་མི་བཏུབ་ཟེར་ཞུ་ནི། ཡར་ལས་གནང་བ་གནང་སྟེ་གིས་སྦེ་ཏེ་ང་བཅས་ནཱ་བུ་ལུ་ཏེ་གསལ་ཤོག་ཕུལ་སྦེ་འབདཝ་ད་ལུ་ཏེ་འདི་ཚུ་ང་བཅས་ཀྱིས་ཏེ་དོགས་པ་རྩ་དང་པོ་ལས་ར་བཞེས་དགོཔ་མེད་ཟེར་ཞུ་ནི་ལགས། ཏེ་ང་བཅས་ར་ཕུན་ཚོགས་གླིང་གི་འདེམས་ཁོངས་ཀྱི་དབང་དུ་བཏངམ་ད་ལུ་ད་ལྟོ་ཚུན་ཚོད་ནཱ་བུ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་ར་གནང་ཡི། ནཱ་ལས་ཕར་ཕར་འབད་དེ་ར་འབད་རུང་ཏེ་ནཱ་བུ་གི་ཁ་ཐུག་ལས་མདའ་ཐེབས་པ་གིས་མདའ་དང་མདུང་ཐེབས་པ་གིས་མདུང་ཟེར་བའི་གི་གྲོས་བཟུམ་སྦེ་རྒྱབ་སྐྱོར་མ་བཏུབ་བཏུབ་སྦེ་ར་གནང་འོང་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་ཨིན་ད་ད་རེས་ཀྱི་ཟླཝ་གི་ཏ་རིག་30་ལུ་ཏེ་ཚོགས་རྒྱན་འདི་ཨིན་པས། ཏེ་ཨ་ནི་གི་སྐབས་ལུ་ཏེ་ང་བཅས་ར་བཙག་འཐུ་འདི་ཏེ་རང་མོས་རྣམ་དག་གི་ཐོག་ལུ་སྦེ་ར་འགོ་འདྲེན་འཐབ་ནི་ཡོདཔ་ཅིག་ཏེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས། ད་སྐར་མ་3་གྱི་གོ་སྐབས་འདི་འབྲུག་ཕུན་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་སོ། ད་ད་ཅི་བཟུམ་མ་གསུངས་མི་ད་ཁས་བླངས་གསལ་བསྒྲགས་འདི་ཚུ་ད་ལོག་སྟེ་ར་ད་ནཱ་ལུ་ཞུ་ནི་སྦེ་ཞུ་ནི་མས་ལགས། ད་ང་བཅས་ཁ་ཐུག་འབད་བ་ཅིན་ད་ཤེས་རིག་ཁ་ཐུག་འབད་བ་ཅིན་ང་བཅས་འབྲུག་ཕུན་ཚོགས་པ་གིས་ད་དེང་སང་གི་གློག་ཁང་འདི་ཚུ་ད་བཙུགས་ནི་དང་ད་ང་བཅས་ཀྱི་གཟའ་ཉིམ་ལུ་སློབ་དཔོན་དང་སློབ་ཕྲུག་འདི་ཚུ་ངལ་གསོ་བཞག་ནི། ད་དེ་བཟུམ་སྦེ་ར་སློབ་ཕྲུག་འདི་ཚུ་ལུ་ད་མང་ཤོས་ཅིག་ད་སི་ཊེམ་ཕིལཌ་ཟེར་སླབ་མས། ད་སའེན་སི་ཨེནཌ་ཊེཀ་ནོ་ལོ་ཇི་ནང་ལུ་ད་ཤུགས་བཏོན་བཙུགས་ནི་ཨིན་ལགས། ད་ཨ་ནི་བཟུམ་སྦེ་ར་ད་རྒྱལ་ཁབ་ནང་ལུ་ད་རིག་རྩལ་འཛིན་ནི་གི་དོན་ལུ་ད་བོ་ཀེ་ཤ་ནཱལ་ཊེ་ནིང་ཟེར་མས་ལགས། ཨ་ནི་འདི་ཡར་བཏང་ནི་དང་གསརཔ་འདི་ཚུ་འབད་ནི་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་ར་སློབ་ཕྲུག་ལ་ལུ་ད་དཔེ་ཆ་ལྟ་ནི་གི་སེམས་མེད་རུང་ཁོང་ལུ་རྒྱུ་མེད་མི་འདི་ཚུ་ལུ་ང་བཅས་ཁ་ཐུག་ལས་སྐྱིན་འགྲུལ་ག་དེ་ར་ཐོབ་ཚུགས་བཟོ་ནི་འདི་ཨིན་ལགས། ད་སོ་སོ་འདི་ང་བཅས་སྤྱི་འོག་རེ་རེ་ནང་ལུ་ད་ཨི་སི་ཌི་སེན་ཊར་ཟེར་སླབ་མས་ལགས། ཨ་ལུ་བདག་འཛིན་འབད་མི་ཁྱིམ་ད་ག་དེ་ར་ཐོབ་ཚུགས་བཟོ་ནི་འདི་ཨིན་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་སྒེར་སྡེ་གི་སློབ་གྲྭ་འདི་ཚུ་ལོག་འགོ་བཙུགས་ནི་ཨིན་ཟེར་ཞུ་ནི་ཨིན་ལགས། ཁོང་ལུ་རྒྱབ་སྐྱོར་མ་བཏུབ་སྦེ་ཁོང་ལུ་དགོ་པའི་གི་རྒྱབ་སྐྱོར་དང་ད་ཨ་ནི་བཟུམ་མའི་གི་ད་གྲོགས་རམ་ག་ཅི་ར་འབད་རུང་ཁོང་ལུ་ད་གནང་ཞིནམ་ལས་ཁོང་གི་ད་སློབ་གྲྭ་འགོ་དང་མེད་མི་འདི་ཚུ་ལོག་འགོ་བཙུགས་ནི་ཨིན་ཟེར་ཞུ་ནི་ཨིན། ད་ཨ་ནི་བཟུམ་སྦེ་ར་གསོ་བའི་ཁ་ཐུག་འབད་བ་ཅིན་ད་རྒེད་འོག་གི་རྒེད་འོག་ད་མི་རློབས་སྟོང་ཕྲག་བརྒྱད་ལས་ཡར་ཏེ་ཡོད་པ་ཅིན་ཁོང་ལུ་ད་གནས་སྐོར་ཟེར་ལགས་ཨེམ་བུ་ལེནསི་ཅིག་ཁོང་གི་རྒེད་འོག་གི་སྨན་ཁང་ནང་ལུ་བཙུགས་ནི་ཨིན། ད་ཨ་ནི་བཟུམ་སྦེ་ར་སྤྱི་འོག་ནང་ལུ་མི་རློབས་500་ལས་ཡར་ཏེ་ཡོད་པ་ཅིན་ཁོང་ལུ་ཡང་ད་སྨན་ཁང་བི་ཨེཆ་ཡུ་ཟེར་ཆུང་ཀུ་ཅིག་རྐྱབ་ནི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་ར་ད་ལོ་གཅིག་ནང་ལུ་ད་ཚར་གཉིས་སྦེ་ནད་གཞི་དབྱེ་ཞིབ་འབད་ནི་འདི་ལགས་ཧེལཐ་སི་ཀི་རིན་ཟེར་ཞུ་མི་འདི་ང་བཅས་ཀྱིས་ལོ་གཅིག་ནང་ལུ་ཚར་གཉིས་དེ་ཅིག་འབད་ནི་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་ར་ད་ང་བཅས་ཀྱི་ན་གཞོན་ལཱ་གཡོག་མ་ཐོབ་མི་འདི་ཚུ་ལུ་ཁོང་ལུ་ད་ག་དེ་དྲག་དྲག་རྒྱབ་སྐྱོར་འབད་ནི་ཟེར་ཞུ་ནི་ཨིན་ལགས། ད་ལཱ་གཡོག་གི་ལཱ་གཡོག་མ་ཐོབ་པའི་ད་དཀའ་ངལ་འདི་ད་ལཱ་གཡོག་མ་ཐོབ་པའི་དཀའ་ངལ་ད་བརྒྱ་ཆ་2.5་ལུ་ཕབ་ནི་དང་ཨ་ནི་བཟུམ་སྦེ་ར་ཁོང་ལུ་དགོ་པའི་གི་ད་ཊེ་ནིང་དང་སི་ཀིལསི་ཟེར་སི་ཀིལསི་ཌི་ཝེ་ལོབ་མེནཊ་ ད་ཨ་ནཱ་ལུ་སྤྱན་ཞུ་བསྐྱལ་ནི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ང་བཅས་འབྲུག་ཕུན་ཚོགས་པ་ལུ་ད་འབྲུག་མི་ཡོངས་ཀྱིས་ད་རྒྱབ་སྐྱོར་དང་ད་གོ་སྐབས་གནང་སྟེ་ར་ཡོདཔ་ཨིན་ཟེར་ཞུ་ནི་ཨིན་ལགས། ད་ནཱ་བུ་ཡོངས་ཀྱིས་རྒྱབ་སྐྱོར་འབདཝ་ལས་བརྟེན་ང་བཅས་ལོ་ལྔ་15་དེ་ཅིག་ཕྱག་ཞུ་ནི་གི་གོ་སྐབས་ཐོབ་ནུག། དེ་འབདཝ་ལས་ད་ནཱ་ལས་ཕར་ག་དེམ་ཅིག་སྦེ་ང་བཅས་གཞུང་སྐྱོང་སྦེ་ཐོབ་པ་ཅིན་ང་བཅས་ཀྱིས་ང་བཅས་ར་འགོ་ཁྲིདཔ་མེན་པར་ཕྱག་ཞུ་མི་ཨིན། ད་ཕྱག་ཞུ་མི་ཨིན་པའི་ཡིད་ཆེས་དང་། ལགས། ལགས་བཀའ་དྲིན་ཆེ་ལགས། ད་ནཱ་ཕར་ལེ་ཤ་ར་གནང་ནི་ཡོད་དོ་མས། ད་མཇུག་བསྡུ་བཞག་གེ་ཞུ་ནི། འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་སྐར་མ་3་གྱི་གོ་སྐབས་ཕུལ་གེ་ལགས། ལགས་སོ་ལགས། ད་སྐར་མ་ཕྱེད་དང་གཉིས་དེ་ཅིག་ཕྱེད་དང་གསུམ་དེ་ཅིག་ང་བཅས་ནཱ་གྲོས་བསྡུར་འབད་སྦེ་ད་ག་དེ་སྦེ་ད་བཟང་ཐོག་འཛུལ་ཚུགས་མི་ཚུ་ལུ་ག་དེ་སྦེ་ཐུགས་ཁར་ག་དེ་སྦེ་ཡར་སེང་ག་ཞུ་ནི་ཨིན་ལགས། ད་ཐད་ཀར་ད་ག་ར་ལུ་བཀའ་དྲིན་ཆེ་ད་ཞུ་ནི་དང་གཅིག་ཁར་དོགས་སེལ་ཅིག་འབད་དགོ་པས། ང་འདི་ཨ་ནི་ལཱ་གཡོག་མ་མེད་པའི་གི་དཀའ་ངལ་གྱིས་ཨ་ནི་མི་ཐོན་འོང་ཟེར་མནོ་སྟེ་ཡོད་ས་གི་ཏེ་ལེགས་ཤོམ་སྦེ་གོ་ད་ནཱ་ལས་དོགས་སེལ་མ་འབད་བ་ཅིན་ད་མ་ད་ལོག་གོ་བ་ད་ལོག་འཛོལ་ནི་ཉེན་ཁ་འདུག་ཞུ་ནི་སྦེ་ཨིན་ལགས། ནང་བཞིན་ལཱ་གཡོག་མེད་པའི་གི་དཀའ་ངལ་བཟུམ་མའི་གི་ཐད་ཁར་ཡོདཔ་ད་ལུ་དང་པ་ཅིག་འདི་གནད་དོན་འདི་ཨིན་ལོ་2022་ཀྱི་ཨིན་ཞུ་ནི་སྦེ་ཨིན་ལགས། གཉིས་པ་གི་ཐད་ཁར་ཡོདཔ་ད་ལུ་ལེགས་ཤོམ་སྦེ་གཟིགས་གནང་། ང་ཤེས་རིག་བློན་པོ་ཅིག་འབདཝ་ལས་བརྟེན་ན་གཞོན་ཚུ་ལུ་ཞུཝ་ད་ལུ་ལོ་ག་དེམ་ཅིག་ལས་ཡན་ཆད་འདི་ན་གཞོན་ཞུཝ་ཨིན་ན་འདི་རྒྱལ་ཡོངས་ཀྱི་གནས་ཚད་དང་འཁྲིལ་ཏེ་གཟིགས་དགོཔ་ཁག་ཆེ་ཞུ་ནི་མས། ལོ་15་ལས་ཡན་ཆད་UN དང་འཁྲིལཝ་ད་ལུ་ཏེ་ལོ་24་ལས་མན་ཆད་ཀྱི་རོགས་མི་ངོམ་ཚུ་ལུ་ན་གཞོན་ཟེར་ཏེ་UN ནང་ཞུ་བའི་ལ་ལུ་29་ཟེར་ཞུ་བའི་ཞུ་ནི་སྦེ་ཨིན་ལགས། ང་ཤེས་རིག་བློན་པོ་གི་གོ་གནས་ཅིག་ད་ལཱ་འབད་འབད་ནི་སྡོད་མི་ཧོངས་ལས་ཏེ་ང་ར་འདི་ཏེ་ཁོང་ན་གཞོན་ཚུ་ད་ལྟོ་ཁོང་ལཱ་འབད་ནི་གི་དུས་ཚོད་མེན་པས་ལགས། ད་ལྟོ་ཁོང་གི་ཁོང་འདི་འཚོ་ཡོན་ཏན་བལྟ་ནི་གི་དུས་ཚོད་མེན་ལགས། ད་སློབ་རིམ་དགུ་པ་10་11་ནང་ལུ་ཡོད་མི་གི་འདི་ཡང་ཐོ་ཕར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་གོ་བ་ད་ལོག་མ་ཤེས་པར་རང་མ་ཤེས་པར་རོགས་ལུ་གོ་བརྡ་སྤྲོད་ནི་འདི་ཏེ་ཨ་ཙི་ཅིག་ང་བཅས་ག་ར་གིས་མཁྱེན་དགོཔ་ཁག་ཆེ་ལགས། འདི་ནང་འདི་ནང་ལེ་བར་ཕོརསི་པར་ཊི་སི་པེ་ཤཱན་ཆ་གཟིགས་གནང་ལགས། ཁོང་63%་ཙམ་ཅིག་འདུག། ང་ལཱ་འབད་ནི་ཨིན་ཟེར་ཁོང་ཕེབས་མི་འདི་ཏེ་བརྒྱ་ཆ་ལས་66་ལས་མིན་འདུག་ལགས། བརྒྱ་ཆ་ལས་37་འདི་གིས་འདི་ད་ང་ལཱ་མི་འབད་བཏུབ་པས། ང་ནཱ་ཡོད་པའི་འཚོ་ཡོན་ཏན་བལྟ་དོ་ཟེར་གྱི་འདི་ཨིན་མས་པ་ལགས། ཨ་ནི་ལེ་བར་ཕོརསི་པར་ཊི་སི་པེ་ཤཱན་གྱི་ཚད་འདི་90་ལས་ཡན་ཆད་ཡར་སོང་པ་ཅིན་འབདན་ང་བཅས་ཀྱིས་འདྲོག་དགོ་ཟེར་མས། འདི་ང་བཅས་ཀྱི་ན་གཞོན་ཚུ་ལུ་སྟབས་མ་བདེཝ་ཐོན་ར་ཐོན་སྡོད་པའི་གི་དཀའ་ངལ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་བལྟ་དྲངས་ཏེ་གིས་མ་འཐུས་མ་འཐུས་པར་ག་མནོ་ས་ད་རུང་ཞུཝ་ད་ལུ་གོ་བ་ད་ལོག་ནི་འཛོལ་ནི་ཉེན་ཁ་འདུག། དེ་འབདཝ་ལས་ང་དོགས་སེལ་སྦེ་ཞུ་དོ་ཞུ་ནི་སྦེ་ཨིན་ལགས། ད་རེས་ཁ་ཙ་ཁ་ཉིནམ་གྱི་ཀུན་གསལ་ནང་ཐོན་ཏེ་ལཱ་འཚོལ་ནི་བ་ལཱ་མང་པས་ཟེར་ད་ཀུན་གསལ་ནང་ཐོན་ཏེ་འདུག། འདི་ཚུ་མ་གཞི་བ་ག་མནོ་ས་ཏེ་སྲིད་ཀྱི་དབང་ལུ་ཐོན་ཏེ་གིས་ཞུ་ནི་འདི་རྩ་དང་པོ་ལས་ར་ད་རུང་མཛད་མ་དོ་ཟེར་གྱི་ང་གིས་གསོལ་འདེབས་ཨིན་ལགས། དེ་ལས་ཏེ་ང་ར་གི་ཁ་ཐུག་ལས་ད་རེས་ཞུ་ནི་ཟེར་རུང་ད་ག་ར་གིས་ད་ང་བཅས་ལུ་ལོ་ལྔ་ད་ང་བཅས་ལུ་ད་རྒྱལ་ཁབ་མི་སེར་ད་མངའ་བདག་རིན་པོ་ཆེ་ལུ་ཕྱག་ཞུ་ནི་གི་གོ་སྐབས་ཅིག་གནང་ཡི། ཧིང་ལས་ར་བཀའ་དྲིན་ཆེ། ཏེ་ནཱ་ལས་ཕར་འབད་དེ་འབད་རུང་ང་བཅས་འབད་འཕྲོ་ལེ་ཤ་ཡོད་ལགས། མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ཚུ་སྒྲུབ་དགོཔ་ལེ་ཤ་ཡོད་ལགས། མ་པ་ཚོགས་པ་ག་ར་གིས་འདི་སྒྲུབ་ནི་སྦེ་ར་ག་ར་གིས་ཁས་བླངས་འབད་བའི་སྒང་ཨིན། ག་ར་ཚང་མ་ཏོག་ཏོ་ག་ར་ལུ་བཀྲ་ཤིས་བདེ་ལེགས་ཡོད་ལགས། ཨིན་དེ་འབད་དེ་འབད་རུང་ནཱ་ལས་ཏེ་ང་བཅས་ར་འབད་བ་ཅིན་ཏེ་ང་བཅས་འབད་བའི་འཕྲོ་ཨིན་ལགས། ད་ང་བཅས་ར་གི་ཏ་རིག་ཏོག་ཙི་ཨ་མ་ད་ཕར་བཞག་སྦེ་བདུན་ཕྲག་གཉིས་དེ་ཅིག་མ་རྫོགས་ཟེར་ཞུ་ནི་སྦེ་ཨིན་ལགས། འདི་ཏེ་ད་གལ་སྲིད་ག་དེམ་ཅིག་སྦེ་ད་ཏ་རིག་30་གུ་ང་བཅས་ཀྱིས་ད་བཙག་འཐུ་གྲུབ་ཡར་སོང་། དེ་ལས་འདི་སྤྱིར་བཏང་བཙག་འཐུ་ནང་ལུ་ཏ་རིག་9་གུ་ང་བཅས་གྲུབ་ཡར་སོང་པ་ཅིན་ཏེ་ཉིནམ་10་གྱི་རྒྱབ་ལུ་འདི་ང་བཅས་ར་ཡར་ལས་ལག་ཁྱེར་ཐོབ་ཅི་ལཱ་འབད་ཆོག་ཆོག་ཨིན་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་གནམ་མེད་ས་མེད་རྟེན་འབྲེལ་ཅིག་འདི་གིས་སྦེ་ཡར་མར་དེ་ལས་ད་ང་བཅས་ར་གི་ད་ཞི་གཡོགཔ་ཚུ་གིས་ང་བཅས་ལུ་ཏེ་སྤྱན་འབུལ་ཕུལ་ཏེ་མ་དགོཔ་ཅིག་ཨིན་ཞུ་ནི་ལགས། དེ་འབདཝ་ལས་ག་ར་གིས་གཟབ་གཟབ་བྱུང་མནོ་བའི་གི་རེ་བ་ཡོད་ཞུ་ནི་སྦེ། ག་ར་ལུ་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ད་ད་རིས་ང་བཅས་ནཱ་ཆུ་ཁ་རྫོང་ཁག་འོག་གི་འདེམས་ཁོངས་གཉིས་ཡོད་པའི་གྲས་ལས་ཏེ་ཕུན་ཚོགས་གླིང་འདེམས་ཁོངས་ཀྱི་མི་མང་གི་རྩོད་རིམ་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཞུ་ནི་ལགས། ཏེ་དེ་དང་འབྲེལ་ཏེ་སྦེ་ཏེ་ད་ད་ཅི་གི་ཏེ་འཛུལ་མི་འདི་གསོལ་འདེབས་ཅིག་སྦེ་ཞུ་བ་ཅིན་ཏེ་ད་ཅི་ང་ར་གིས་ནངས་པ་ཞུཝ་ད་ལུ་ལོ་ལྟར་བཞིན་དུ་ཏེ་ཨ་ལུ་གསར་སྐྱེས་འདི་འབུམ་གཅིག་སྦེ་ཞུཝ་ད་ལུ་དགོངསམ་མ་ཁྲེལ། སྟོང་ཕྲག་10་རེ་ཨིན་པས་ཞུ་ནི་ལགས། ད་ནི་ད་ཅི་ནམ་ལོ་རྒྱུས་ཐོན་ག་ཞུ་འགྱོ་བ་ཅིན་ཕོ་བྲང་རྟེན་འབྲེལ་ཚོགས་པའི་གི་མགྲིན་ཚབ་པའི་ཁ་ཐུག་ལས་ཏེ་དངུལ་ཀྲམ་15000་རེ་བྱིན་ནི་གི་ལོ་རྒྱུས་ཐོན་པའི་སྐབས་སུ་ལུ་ཏེ་ང་ར་གིས་ཨང་གྲངས་ཨ་ཙི་ཞུ་ཞིནམ་སྦེ་འབུམ་གཅིག་སྦེ་ཞུཝ་ད་ལུ་དགོངསམ་མ་ཁྲེལ། འཛུལ་མི་འདི་འཛུལ་སྦེ་ར་ཞུ་དགོ། ལོ་ལྟར་ཕྱི་འགྱུར་འབད་ནི་མི་འོང། ལོ་ལྟར་བཞིན་དུ་གི་ཨ་ལུ་གསར་སྐྱེས་ཀྱི་རྩིས་འདི་འབད་བ་ཅིན་10000་རེ་ཨིན་པས་ཟེར་ཨ་ནི་ཅིག་འཛུལ་མི་འདི་གསོལ་འདེབས་སྦེ་ཞུ་གེ་ཞུ་ནི་ལགས། ད་དེ་དང་འབྲེལ་ཏེ་སྦེ་ད་ཕུན་ཚོགས་གླིང་འདེམས་ཁོངས་ཀྱི་མི་མང་རྩོད་རིམ་གྱི་ལས་རིམ་འདི་དེམ་ཅིག་སྦེ་མཇུག་བསྡུ་ཡི། ཏེ་དེ་ནང་ལུ་ང་བཅས་ར་ནཱ་ངོ་ཚབ་སྲིད་ཚོགས་ལྔ་གི་ངོ་ཚབ་ལྔ་གི་ཁ་ཐུག་ལས་ཏེ་དུས་ཚོད་དང་འཁྲིལ་ཏེ་སྦེ་ཏེ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། ཏེ་དེ་ནང་ལུ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ནཱ་རྫོང་ཁག་གི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གཞན་མི་གི་འགོ་དཔོན་ཚུ་གིས་ཏེ་ནཱ་ལུ་བྱོན་གནང་ཡི་བཀའ་དྲིན་ཆེ། མ་པ་ང་བཅས་ཀྱིས་ནཱ་ཕར་ལུ་ལས་རིམ་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་གནམ་མེད་ས་མེད་ཅིག་འདི་ མི་བྱོན་མས་ལགས། མ་བྱོན་མི་འདི་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་རེ་བ་འདི་རྒྱང་མཐོང་དང་རྒྱང་བསྒྲགས་དེ་ལས་ད་ཡོངས་འབྲེལ་ཕེསི་བུཀ་ནང་ཕར་ལུ་སྟབས་བདེ་ཏོག་ཏོ་སྦེ་གཟིགས་ནི་གི་གོ་སྐབས་ཅིག་ཕུལ་དཔ་ལས་བརྟེན་ཏེ་སྦེ་དེ་ཚུ་ནང་ཕར་ལུ་གཟིགས་བཞུགས་ཏེ་གིས་སྦེ་ཏེ་གདམ་ཁ་གནང་ནི་གི་དོན་ལུ་ཏེ་དེ་ཚུ་འདི་ལེགས་ཤོམ་སྦེ་ར་གཟིགས་དོ་འོང་མནོ་བའི་རེ་བ་སྦོམ་སྦེ་ར་བསྐྱེད་དོ་ཞུ་ནི་ལགས། བཙག་འཐུ་ལྷན་ཚོགས་ཀྱིས་མ་དངུལ་འབོར་ཆེ་ཏོག་ཏོ་སྦེ་གནང་སྟེ་འབྲུག་རྒྱང་བསྒྲགས་ལས་འཛིན་གྱིས་དེ་ནང་ལུ་མ་དངུལ་འབོར་ཆེ་ཏོག་ཏོ་སྦེ་ར་བཏང་ཞིནམ་ལས་ས་གནས་ཁག་ལས་ཕར་ལུ་འདེམས་ངོ་འདི་ཚུ་གི་ཏེ་ད་ངོ་ཚབ་འདི་ཚུ་གི་ལྕོགས་གྲུབ་སྟོན་ནི། སྲིད་ཚོགས་འདི་ཚུ་གི་ལྟ་བ་དང་གཞི་རྩ་འདི་ཚུ་མཁྱེན་ཚུགས་ནི་གི་དོན་ལུ་ང་བཅས་ཀྱིས་ལས་རིམ་འདི་བཟུམ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་གཟིགས་མི་དང་ཏེ་སྙན་གསན་མི་ཚུ་གིས་ཏེ་ཐུགས་རྗེ་དེ་སྦེ་གནང་སྟེ་སྦེ་ར་གཟིགས་དོ་འོང་སྙན་གསན་དོ་འོང་མནོ་བའི་གི་རེ་བ་དེ་སྦེ་ར་བསྐྱེད་དོ། ད་ད་ལྟོ་ང་བཅས་ནཱ་ལས་མཇུག་བསྡུ་ད་ཡི་ལགས། ཏེ་དགའ་བསུ་ཞུ་ནི་ཡོད་མི་ཚུ་ལྟ་མ་མཇུག་བསྡུ་ད་ཞུ་དགོ་ནི་མས། ད་ལྟོ་གི་འདི་ད་ཕར་ནོར་བུ་ཐང་སི་པི་ཀྲོང་གསར་རྫོང་ཁག་གི་ནོར་བུ་ཐང་སི་པི་གི་ཏེ་འདེམས་ཁོངས་ཀྱི་མི་མང་རྩོད་འགྲན་ལས་རིམ་འདི་ཏེ་ང་རའི་གི་ཆ་རོགས་ཚེ་དབང་དང་སྡེ་ཚན་ཅིག་ཕར་ཡོད། ཁོང་ཕར་ལས་འགོ་འདྲེན་འཐབ་སྟེ་སྦེ་རྒྱང་བསྒྲགས་ཞུ། དེ་ལས་དེ་ཞུ་ཚར་ཏེ་གིས་སྦེ་ལྟ་མ་གནས་ཚུལ་གྱི་བར་མཚམས་བཞག་སྦེ་ཏེ་ལོག་སྟེ་ར་ང་བཅས་ནཱ་ལུ་ཏེ་ད་འདེམས་ཁོངས་གཉིས་ཡོད་པའི་གྲས་ལས་ཏེ་ད་སྐྱབས་ཆ་སྦོ་ལོག་གི་ཏེ་འདེམས་ཁོངས་ཀྱི་མི་མང་རྩོད་འགྲན་གྱི་ལས་རིམ་འདི་ཆུ་ཚོད་8ཀྱི་གནས་ཚུལ་གྱི་ཤུལ་མ་རྒྱང་བསྒྲགས་ཞུ་ཞུ་ནི་ལགས། ཏེ་དེ་གཟིགས་ནི་ཐུགས་ལུ་ཡོད་མ་སོང་ཞུ་ནི། ཏེ་དེ་དང་འབྲེལ་ཏེ་སྦེ་ད་ལྟོ་ཚུན་ཚོད་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ། ད་ལས་རིམ་འདི་ཀྲོང་གསར་ལས་འགོ་འདྲེན་འཐབ་གནང་ཞུ་ནི་ལགས། ལགས་སྐུ་གཟུགས་བཟང་པོ་ཞུ་གེ་ལགས། ད་ང་བཅས་ཀྲོང་གསར་རྫོང་ཁག་ནང་ལས་ཏེ་ད་རེས་སྤྱི་ཚོགས་བཞི་པའི་གི་མི་མང་རྩོད་འགྲན་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རེས་ཀྱི་ལས་རིམ་འདི་ང་བཅས་ར་ད་རྒྱང་མཐོང་གཟིགས་བཞུགས་མི་དང་དེ་ལས་རྒྱང་བསྒྲགས་སྙན་གསན་བཞུགས་མི་ག་ར་ལུ་ཏེ་ང་བཅས་ནོར་བུ་ཐང་སི་པི་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་དོ་ཟེར་ཞུ་ནི། ད་ལས་རིམ་འདི་ནང་ལས་མར་ཕུལ་འབདཝ་ད་ཕུལ་སའི་གི་ས་གོ་འདི་ཡང་ང་བཅས་ར་ཤེས་རབ་གླིང་སློབ་གྲྭ་ཆེ་བའི་གི་ཏེ་སྤྱི་དོན་ཁང་ནང་ལས་སྦེ་ཕུལ་དོ། ད་འདི་ནང་ལུ་ད་རེས་ང་བཅས་ར་འབྲུག་གི་བཙག་འཐུ་གི་ནང་ལུ་ཏེ་བཅའ་མར་གཏོགས་མི་རྫོང་ཁག་བཙག་འཐུ་གི་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་དེ་ལས་འདི་བཟུམ་སྦེ་ར་བཙག་འཐུ་ནང་ལུ་ཕྱག་ལཱ་གནང་མི་ཁྲིམས་སྲུང་འདུག། དེ་ལས་ང་བཅས་ར་ད་བཙག་འཐུ་གི་ཏེ་བྱ་བ་གི་འགོ་བདག་ཨིན་མས། འདི་བཟུམ་སྦེ་ར་བཙག་འཐུ་གི་ནང་ལུ་ཕྱག་ཞུ་མི་ངོས་ལེན་འགོ་དཔོན་དང་རྒྱལ་ཡོངས་ཀྱི་ལྟ་རྟོག་པ་དེ་ལས་ང་བཅས་ར་མི་སེར་ཚུ་ལུ་རྒྱབ་སྐྱོར་མཛད་གནང་མི་ད་མི་སྡེའི་འགོ་ཁྲིདཔ་དག་པ་ཅིག་བྱོན་ནུག་ལགས། དེ་གིས་མ་དོ་བར་འབད་ཞིནམ་ལས་ཏེ་ང་བཅས་ར་ཚོགས་པ་ལྔ་གི་ཏེ་རྒྱབ་སྐྱོར་པ་སྦེ་མི་སེར་མང་རབས་ཅིག་བྱོན་གནང་ནུག། དེ་ནང་དོ་ཉིད་ལས་ད་རེས་ང་བཅས་སློབ་ཕྲུག་དག་པ་ཅིག་ནཱ་བཅའ་མར་གཏོགས་ཏེ་འདུག་ཞུ་ནི། ད་ང་བཅས་ར་སློབ་ཕྲུག་ཚུའི་ཁ་ཐུག་ལས་ཨ་ནི་བཟུམ་གྱི་ཏེ་སྲིད་ཚོགས་ཀྱི་ལས་རིམ་ཚུ་ནང་ལུ་བཅའ་མར་གཏོགས་དགོཔ་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ན་ཚོད་ཆུང་ཀུ་སྒང་ལས་ར་བཅའ་མར་གཏོགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ང་བཅས་སྒྲིག་གཞི་ལམ་ལུགས་འདི་ཚུ་གི་ཐད་ཁར་ལྷོདཔ་ད་ལུ་ང་བཅས་ལོགས་སུ་སྦེ་ཞུ་དགོཔ་མེད་ལགས། ག་ར་ད་ང་བཅས་ནཱ་ལས་མར་ལས་རིམ་ཕུལ་ཏེ་གིས་སྦེ་འབདཝ་ད་མི་སེར་ག་ར་གིས་ཏེ་ང་བཅས་སྒྲིག་གཞི་ལམ་ལུགས་ག་དེ་སྦེ་ཡོད་ག་འདི་ཧིང་སངས་ས་སྦེ་ར་མཁྱེན། ད་ང་གིས་ཕྲང་ཕྲང་ས་ནཱ་ལས་མར་ང་བཅས་ཀྱི་ཏེ་ངོ་སྤྲོད་ཀྱི་ལས་རིམ་འདི་ཕུལ་གེ་ཞུ་ནི། ཏེ་ངོ་སྤྲོད་ཀྱི་ཕུལཝ་ད་ལུ་ཡང་ཏེ་ནཱ་ལས་མར་ཕུལ་ཐངས་ཀྱི་རིམ་པ་འདི་ཏེ་ང་བཅས་ར་ཁོང་ར་གི་ཁ་བཞི་ཁ་ཐུག་གི་ཏེ་གདམ་འཐུ་འདི་ད་ཅི་ལས་འབད་ཚར་ཚརཝ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འདི་གི་གདམ་ཁ་དང་འཁྲིལ་ཏེ་གིས་སྦེ་ཏེ་དང་པ་ར་ཏེ་ང་བཅས་ར་ནཱ་ལས་མར་ངོ་སྤྲོད་ཕུལ་དགོཔ་འདྲཝ་ཅིག་འབད་བ་ཅིན་ཏེ་འབྲུག་རྟེན་འབྲེལ་ཚོགས་པ་འདི་ཏེ་གསལ་བཤད་ཕུལ་མི་ཨང་དང་པ་ཨིན་པས་ཟེར་ཞུ་ནི། ད་ང་བཅས་ར་འབྲུག་མཐུན་སྒྲིལ་ཚོགས་པ་ཨིན་མས་ལགས། དགོངསམ་མ་ཁྲེལ། འབྲུག་མཐུན་སྒྲིལ་ཚོགས་པ་ཨིན་མས། ད་མཐུན་སྒྲིལ་ཚོགས་པ་གི་ཏེ་འདེམས་ངོ་ཁོ་ར་གི་མཚན་འབད་བ་ཅིན་བཀྲ་ཤིས་བསམ་གྲུབ་ཟེར་ཞུཝ་མས་ཟེར་ཞུ་ནི། ཏེ་ཁོ་ར་གི་ཤེས་ཚད་ཀྱི་ཨིནམ་འདྲཝ་ཅིག་འབད་བ་ཅིན་གངས་རི་ནགས་ཚལ་འཛིན་སྐྱོང་རིག་པའི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། ཏེ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་ཁོ་ར་རྒྱལ་ཡོངས་ཚོགས་སྡེ་གི་ཏེ་འཐུས་མི་སྦེ་ཏེ་ཕྱག་ཞུ་ཞིནམ་ལས་སྦེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ནཱ་ལས་གསལ་བཤད་ཕུལ་མི་གི་ཨང་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པ་གི་འདེམས་ངོ་ཨིན་མས་ཟེར་ཞུ་ནི། ད་འབྲུག་མཉམ་རུབ་ཚོགས་པ་གི་ཏེ་ངོ་ཚབ་ཀྱི་མཚན་འདི་འབད་བ་ཅིན་ཏེ་ཡེ་ཤེས་དཔལ་འབྱོར་ཟེར་ཞུཝ་མས་ཟེར་ཞུ་ནི། ཏེ་ཁོ་ར་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་མཐའ་འཁོར་དང་འཕྲུལ་རིག་ནང་ལུ་ཏེ་མཐའ་འཁོར་དང་འཕྲུལ་རིག་འཛིན་སྐྱོང་ནང་ལུ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། ཏེ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་ཁོ་ར་གི་ཕྱག་འགན་འདི་ཨིནམ་འདྲཝ་ཅིག་འབད་བ་ཅིན་སོ་ནམ་བློན་པོ་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་ལོག་སྟེ་ར་ཏེ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ད་དེ་བཟུམ་སྦེ་ར་ཏེ་ནཱ་ལས་མར་གསལ་ཞུ་ཕུལ་མི་ཨང་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་པར་ཊི་ཨིན་པས་ཟེར་ཞུ་ནི་ལགས། ཏེ་ཁོ་ར་གི་མཚན་འདི་འབད་བ་ཅིན་བཀྲ་ཤིས་རྡོ་རྗེ་ཟེར་ཞུཝ་ཨིན་མས། ད་ཁོ་ར་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚན་རིག་བདག་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། ད་ནཱ་ཏེ་ང་བཅས་ར་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་ཁོ་ར་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་ནཱ་ལས་གསལ་ཞུ་ཕུལ་མི་གི་ཨང་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པ་ཨིན་པས་ཟེར་ཞུ་ནི་ལགས། ད་མི་སེར་དམངས་གཙོ་ཚོགས་པའི་གི་ཏེ་ཚོགས་པའི་གི་ངོ་ཚབ་ཀྱི་མཚན་ཨིནམ་འདྲཝ་ཅིག་འབད་བ་ཅིན་ཕུན་ཚོགས་དོན་གྲུབ་ཟེར་ཞུཝ་ཨིན་པས་ཟེར་ཞུ་ནི། ཏེ་ཁོ་ར་གི་ཤེས་ཚད་འདི་ཨིན་པ་ཅིན་དེ་ལས་ ཚོང་རིག་དང་དངུལ་འབྲེལ་ནང་ལུ་ཏེ་མཐོ་རིམ་ཤེས་ཡོན་འདི་དེ་སྦེ་སྦྱང་ནུག་ཟེར་ཞུ་ནི། ཏེ་ནཱ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་འབྲུག་གོང་འཕེལ་དངུལ་ཁང་ནང་ལུ་ཏེ་འཛིན་སྐྱོང་པ་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཞུ་ནི། ཏེ་གསལ་ཞུ་ཕུལ་མི་མཇུག་ར་ཏེ་འབྲུག་ཕུན་སུམ་ཚོགས་པའི་གི་འདེམས་ངོ་ཨིན་པས་ཞུ་ནི། ད་ཁོ་ར་གི་མཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཟོང་ཆུ་ཟེར་ཞུཝ་མས་ཟེར་ཞུ་ནི་ལགས། ད་ཤེས་ཚད་འདི་ཨིན་པ་ཅིན་ཏེ་ཤེས་ཚད་འདི་ཚོང་འབྲེལ་ནང་ལུ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག། ཏེ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་ཧེ་མ་ཏེ་ཁོ་ར་སྒེར་སྡེ་ནང་ལུ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཞུ་ནི། ད་ང་རའི་ཁ་ཐུག་ལས་ད་ཁོང་གི་ངོ་སྤྲོད་དང་དེ་ལས་ཤེས་ཚད་མཐོ་ཤོས་ག་ཅི་སྦྱང་ཡི་ག། དེ་ལས་ནཱ་བཅའ་མར་མ་གཏོགས་པའི་གི་ཧེ་མ་ཏེ་ཕྱག་ལཱ་ག་ཅི་གནང་ཡི་ག་དེ་ཚུ་ག་ར་ཏེ་ནཱ་ལས་མར་ང་གིས་གསལ་ཞུ་ཕུལ་ཚར་ཡི། ཏེ་ནཱ་ལས་མར་ང་བཅས་རའི་གོ་རིམ་དང་འཁྲིལ་ཏེ་གིས་སྦེ་ཏེ་གོ་རིམ་གསུམ་ཡོད། གོ་རིམ་དང་པ་འདི་ནང་ལུ་ཏེ་ང་བཅས་ནཱ་ཁོང་ར་ངོ་ཚབ་ཚུ་གི་ཁ་ཐུག་ལས་རང་གི་སྲིད་ཚོགས་ཀྱི་ལྟ་བ་དང་གཞི་རྩ་གུ་ལུ་སྐར་མ་བཞི་བཞི་གི་ཏེ་ངོ་སྤྲོད་ཕུལ་ནི་གི་ཏེ་གོ་སྐབས་ཐོབ་ཞུ་ནི། ཨ་ནི་འབདཝ་ད་ལུ་ད་འབྲུག་མཐུན་སྒྲིལ་གྱི་ཁ་ཐུག་ལས་སྐར་མ་བཞི་གི་ཏེ་ངོ་སྤྲོད་འདི་ཕུལ་གནང་ཟེར་ཞུ་ནི་ལགས། ལགས། འགོ་བཙུགས་གནང་ལགས། ལགས། བཀའ་དྲིན་ཆེ་ལགས། ད་ད་རིས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཏེ་ང་བཅས་ར་རྒྱལ་ཁབ་ནང་ལུ་བཞུགས་མི་དང་ཕྱི་རྒྱལ་ཁབ་ནང་ལས་ཕར་བཞུགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ལྷག་པར་དུ་ང་བཅས་ར་ད་རིས་ནཱ་ལུ་ཏེ་རྩོད་བསྡུར་གྱི་ལས་རིམ་ནང་ལུ་ཏེ་ནཱ་ལུ་སྐུ་མགྲོན་སྦེ་ཏེ་ལས་རིམ་གཟིགས་པར་བྱོན་གནང་མི་ཚུ་ལུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཏེ་ནོར་བུ་སྟག་སེང་གི་འདེམས་ཁོངས་ཀྱི་ཁ་ཐུག་ལས་སྦེ་ཏེ་མི་ངོམ་ང་ར་གི་ཏེ་ངོ་ཚབ་སྦེ་ད་རིས་ནཱ་ལས་མར་ལུ་འབྲུག་མཐུན་སྒྲིལ་ཚོགས་པ་གི་ལྟ་བ་གཞི་རྩ་དེ་ལས་ནཱ་ལས་མར་གྱི་ཁས་བླངས་འདི་ཚུ་བཅུད་བསྡུ་སྟེ་སྦེ་ཞུ་ནི་གི་གོ་སྐབས་ལེན་གེ་ཟེར་ཞུ་ནི་ཨིན་ལགས། ད་འབྲུག་མཐུན་སྒྲིལ་ཚོགས་པ་གི་དམིགས་གཏད་འདི་ག་ཅི་ལུ་སྤྲོད་ཅི་ཟེར་བ་ཅིན་ཏེ་ད་རིས་ནངས་པ་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ང་བཅས་ར་གི་ཏེ་གདན་ས་དང་འཁྲིལཝ་ད་ལུ་ཏེ་ང་བཅས་ར་གི་དམིགས་གཏད་འདི་གཙོ་བོ་ར་ང་བཅས་ར་གི་རྒྱལ་ཁབ་ཕྱུགཔོ་བཟོ་ནི་དང་མི་སེར་ཕྱུགཔོ་བཟོ་ནི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་བཞག་ནི་གི་དམིགས་གཏད་ཨིན་ཟེར་ཞུ་ནི་ཨིན་ལགས། ད་འདི་དམིགས་གཏད་འདི་ཡང་གཞི་ག་ཅི་ལུ་བཞག་ཡི་ཟེར་བ་ཅིན་ཏེ་གཅིག་འདི་ང་བཅས་ར་ག་ར་གིས་མཁྱེན་དོ་འོང་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ར་རྒྱལ་ཡོངས་དུས་ཆེན་ནང་ལུ་གསུང་བཤད་ནང་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ང་བཅས་ར་གི་མི་སེར་དང་རྒྱལ་ཁབ་འདི་ཕྱུགཔོ་བཟོ་ནི་གི་དམིགས་གཏད་འདི་གཙོ་བོ་བཏོན་དགོཔ་འདུག་ཟེར་བའི་གི་ཏེ་ཐུགས་འཆར་འདི་ཚུ་དེ་སྦེ་བཀོད་པ་ལས་བརྟེན་ཏེ་སྦེ་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་དམིགས་གཏད་འདི་ཡང་དཔལ་འབྱོར་ཡར་རྒྱས་གཏང་ནི་ནང་ལུ་ཨིན་ཟེར་ཞུ་ནི། ད་འདི་གི་དཔལ་འབྱོར་ཡར་རྒྱས་གཏང་ནི་གི་གཞི་རྩ་འདི་ངོ་མ་ར་ཏེ་ང་བཅས་ཀྱི་ཉི་ཟེར་དཔལ་འབྱོར་གྱི་གཞི་རྩ་ཟེར་ཨ་ནི་གུ་བཞག་ཡི་ཟེར་ཞུ་ནི་ཨིན་ལགས། ད་ཉི་ཟེར་དཔལ་འབྱོར་གྱི་གཞི་རྩ་འདི་དམིགས་གཏད་འདི་ཚུ་འགྲུབ་དགོ་པ་ཅིན་གཞི་ག་ཅི་ལུ་བཞག་ཡི་ཟེར་བ་ཅིན་ང་བཅས་ར་གི་འབྱུང་བ་བཞི་ས་ཆུ་མེ་རླུང་བཞི་ཨ་ནི་གུ་བཞག། དེ་གིས་མ་ཚད་ང་བཅས་ར་གི་དཔལ་འབྱོར་དབང་པོ་ལྔ་ཟེར་ང་བཅས་ར་གི་འདི་ནང་ལས་མར་ལུ་གོ་རིམ་སྦེ་ཏེ་གཞི་ཨ་ནི་ཚུ་གུ་བཞག་འབད་ཞིནམ་ལས་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཏེ་གོ་རིམ་སྦེ་ནཱ་ལས་མར་ལུ་ཏེ་བཞེངས་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཁས་བླངས་གསལ་བསྒྲགས་ནང་ལུ་དང་པ་ར་ང་བཅས་ར་གི་དམིགས་གཏད་ཅིག་དགོ་པས་ལགས། ང་བཅས་ཀྱི་དམིགས་གཏད་འདི་ལོ་10གྱི་ནང་ལུ་ང་བཅས་ཀྱི་ཐེབས་འབུམ་ཡུ་ཨེསི་ཌོ་ལར་10བཟོ་ནི་གི་ཨིན་ལགས། ཏེ་ལོ་ལྟར་བཞིན་དུ་ཏེ་དཔལ་འབྱོར་གྱི་ཨི་ཀོ་ནོ་མིག་གོ་རོཐ་འབད་བ་ཅིན་ཚད་གཞི་འབད་བ་ཅིན་བརྒྱ་ཆ་10ལས་བཀལ་ཏེ་སྦེ་ཏེ་ལོ་10གྱི་ནང་ལུ་ཨ་ནི་བཟོ་ནི་གི་དམིགས་གཏད་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་ཚུ་དམིགས་གཏད་འདི་ཚུ་འགྲུབ་ནི་གི་དོན་ལུ་ནཱ་ལས་མར་ལུ་ཏེ་ད་རེ་རེ་བཞིན་དུ་སྦེ་ཏེ་ག་དེ་སྦེ་འགྲུབ་ནི་ན་ཏེ་ཞུ་བ་ཅིན་ཏེ་ད་གཅིག་འདི་ང་བཅས་ར་གི་རྒྱལ་ཁབ་ནང་ལུ་རྒྱུ་ནོར་ཟེར་རུང་གཏེར་མཛོད་གཏེར་ཁ་འདི་ཚུ་ཨིན་ལགས། ཨ་ནི་ཚུ་ང་བཅས་ར་གིས་ད་ལྟོ་འབད་བ་ཅིན་ཐེར་འབུམ་གཅིག་དང་ཚག་བདུན་ཙམ་ཅིག་ཨིན་མས། ཨ་ནི་ལོ་ལྔ་གི་ནང་ལུ་ང་བཅས་ཀྱིས་ཐེར་འབུམ་15གུ་བཀལ་ནི་གི་ཏེ་དམིགས་གཏད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཕྱིའི་མ་རྩ་གཞི་བཙུགས་འདི་ཚུ་ཡང་དེ་ནང་ལུ་ཏེ་གོ་སྐབས་ཕུལ་ནི་གི་ཏེ་ཁས་བླངས་དེ་སྦེ་ཡོད་ཟེར་ཞུ་ནི། དེ་ལས་གཅིག་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ས་བརྒྱ་ཆ་71དེ་ཅིག་ང་བཅས་ར་ནགས་ཚལ་གྱིས་ཁྱབ་སྟེ་ཡོད་ལགས། ནགས་ཚལ་གྱི་ཐོན་ཁུངས་འདི་ཚུ་གནམ་མེད་ས་མེད་ལེ་ཤ་ཡོད། ཨ་ནི་འབདཝ་ལུ་བརྟེན་ཏེ་ང་བཅས་ནགས་ཚལ་གྱི་ཏེ་ཐོན་ཁུངས་འདི་ཚུ་ང་བཅས་ར་ཤིང་གི་དུམ་འདི་ཚུ་ང་བཅས་བཏོག་ཞིནམ་ལས་ང་བཅས་ར་རྒྱལ་ཁབ་འདི་དུས་ཚོད་ཨ་ནེམ་ཅིག་ཁ་ལས་ཕར་འགྱོཝ་ད་ལུ་མ་དངུལ་བཟོ་ནི་གི་ཏེ་ཐབས་ཤེས་སྟོན་དགོ་པས་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ཏེ་འཆར་གཞི་ཡུན་བརྟན་གྱི་ཐོག་ལས་འབད་ཞིནམ་ལས་དེ་ནང་ལུ་ཤིང་གི་དུམ་འདི་ཚུ་ང་བཅས་ར་གིས་ལོ་ལྔ་གི་ནང་ལུ་ཐེར་འབུམ་10དེ་ཅིག་བཟོ་ནི་གི་ཏེ་ཁས་བླངས་འདི་ཚུ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ང་བཅས་ར་གི་ས་དང་བྱེམ་དང་རྡོ་འདི་ཚུ་ཨིན་མས། ཨ་ནི་ཚུ་ང་བཅས་ར་གི་གྲོང་གསེབ་ནང་ལས་ཕར་ལུ་རྫོང་ཁག་ནང་ལས་ཕར་ལུ་ཏེ་ང་བཅས་ར་གི་ཏེ་གོང་འཕེལ་གྱི་ཕྱག་ལཱ་ནང་ལུ་ཏེ་གནམ་མེད་ས་མེད་ཐོབ་པ་ལཱ་ཁག་བཏངམ་མས། ཨ་ནི་ཚུ་རྫོང་ཁག་རེ་རེ་ནང་ལུ་ག་ར་ཏེ་རྡོ་དང་བྱེམ་འདི་ཚུ་ཏེ་གོང་འཕེལ་གྱི་ཕྱག་ལཱ་ང་བཅས་ར་མི་སྡེ་ནང་ལས་ཕར་ལུ་ཏེ་ག་ར་སྟབས་བདེ་ཏོག་ཏོ་སྦེ་ཕུལ་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི། དེ་ལས་གཅིག་ང་བཅས་ར་གི་ཏེ་ད་སོ་ནམ་གྱི་ཐད་ཁར་འབད་བ་ཅིན་ཏེ་ད་ནཱ་ལས་ཕར་ལུ་ང་བཅས་ར་གི་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་ནི་གི་དོན་ལུ་ཏེ་ད་ང་བཅས་ཀྱི་བེལེཀ་ཊོ་པིང་ཟེར་མི་རྩི་ནད་དང་རྩི་ས་འདི་ཚུ་བཏང་ནི་གི་དེ་ལས་རྫས་ལུད་འདི་ཚུ་དགོ་ནི་གི་དེ་ལས་དེ་ནང་ལུ་ང་བཅས་ར་གི་ཏེ་ལོ་ཐོག་གི་ འཐུས་འདི་ཚུ་དང་དེ་ལས་ང་བཅས་ར་གི་ཏེ་ངན་སྤྱོད་འདི་ཚུ་ཕུལ་ནི་གི་དེ་སྦེ་ཡོད་ཟེར་ཞུ་ནི། ཏེ་ཅིག་ལམ་སེལ་གྱི་ཐད་ཁར་འབད་བ་ཅིན་སྟབས་མ་བདེཝ་ཅིག་ར་ང་བཅས་ར་གི་ལམ་གཡས་དང་གཡོན་གྱི་ཨིན་ལགས། ཨ་ནི་འདི་ང་བཅས་ཀྱིས་ཏེ་50ལས་ཕར་20ལུ་ཕབ་ནི་གི་ཏེ་ཁས་བླངས་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ནཱ་གིས་དུས་ཚོད་གསུང་གནང་མི་ལུ་བཀའ་དྲིན་ཆེ་ཞུ་ནི། ད་སྐར་མ་དྲུག་གི་གོ་སྐབས་འདི་ཏེ་ང་བཅས་ར་ངོ་ཚབ་ཚུ་གི་ཁ་ཐུག་ལས་དྲི་བ་བཀོད་ནི་གི་ཨིན་ལགས། ད་ལྟོ་ནཱ་ང་བཅས་ར་གསལ་བཤད་ཕུལ་མི་འདི་གུ་ལུ་ཏེ་ངོ་ཚབ་ག་ལགས། འབྲུག་ཕུན་སུམ་ཚོགས་པའི་ཁ་ཐུག་ལགས། ཏེ་ད་ད་རེས་ང་བཅས་ར་སྲིད་ཚོགས་ག་ར་གི་ཁ་ཐུག་ལས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ལེགས་བཅོས་འབད་དེ་གིས་སྦེ་སྒྲིང་སྒྲིང་བཟོ་དགོཔ་འདི་གུ་ཞལ་འཆམ་བྱུངམ་མས་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་རེས་ང་བཅས་ར་འབྲུག་མཐུན་འབྲེལ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་སྐྱོ་དྲགས་འགྱོ་ཡོདཔ་ལས་བརྟེན་ཏེ་གིས་སྦེ་ད་ཁོང་ར་ཚོགས་པའི་གི་ཁ་ཐུག་ལས་ཐབས་ལམ་དང་ཐབས་ཤེས་ཚུ་གསུང་གནང་དེས་ཟེར་ཞུ་ནི་ལགས། དེ་ལས་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་མི་སེར་ཀུན་གྱིས་མཁྱེན་དགོཔ་འདི་ད་རེས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་སྐྱོ་དྲགས་འགྱོ་ཡོད་པའི་གི་སྒྲུབ་བྱེད་ལེ་ཤ་ཐོན་ཏེ་གིས་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་འབྲུག་མཐུན་འབྲེལ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ད་རེས་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་སྐྱོ་དྲགས་འགྱོ་ཡོད་པའི་གི་སྒྲུབ་བྱེད་དེ་ཁག་གསུམ་དེ་ཅིག་ཏེ་ང་བཅས་ར་དམངས་ཁ་ལུ་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་ལས་ང་བཅས་ར་མི་སེར་འདི་ལུ་ཡིད་ཆེས་འདྲོངས་ནི་གི་དོན་ལུ་སྦེ་ད་ཨ་ནི་སྒྲུབ་བྱེད་ཚུ་ཧེ་མ་ཏེ་ང་བཅས་ར་ཚད་གཞི་འབད་བ་ཅིན་ག་དེམ་ཅིག་གུ་སྡོད་ནུག་ག། ད་རེས་ཚད་གཞི་ག་དེམ་ཅིག་གུ་ལྷོད་དེ་ཡོདཔ་ཨིན་ན་ཨ་ནི་ཅིག་གསལ་རི་རི་སྦེ་གསུང་གནང་ཚུགས་པ་ཅིན་ང་བཅས་ར་མི་སེར་དམངས་ལུ་ཕན་ཐོགས་ནི་ཨིན་པས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ང་བཅས་ར་ག་ར་གིས་མཁྱེན་ས་ཨིན་ལགས། ད་རེས་ནངས་པ་གི་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་དཔལ་འབྱོར་མར་ཉམས་འགྱོ་ག་དེ་སྦེ་ཨིན་ན་ག་ར་གིས་མཁྱེན་ས་ཨིན་ཟེར་ཞུ་ནི་ཨིན་ལགས། དཔལ་འབྱོར་འདི་ལེགས་ཤོམ་སྦེ་ཡོད་པ་ཅིན་ང་བཅས་ར་གི་རྒྱལ་ཁབ་ནང་གཡོག་གི་གོ་སྐབས་འདི་ཚུ་ཡང་ལེགས་ཤོམ་སྦེ་ཐོབ་ཟེར་ཞུ་ནི། དཔལ་འབྱོར་འདི་མར་ཉམས་འགྱོ་བ་ལས་བརྟེན་ཏེ་སྦེ་ང་བཅས་ར་གི་དཔེ་འབད་བ་ཅིན་ང་བཅས་ར་རྒྱལ་ཁབ་ནང་སྡོད་པའི་གི་ན་གཞོན་འདི་ཚུ་ཏེ་ཕྲང་ཕྲང་ས་ར་ཏེ་ད་ག་ར་ཏེ་སློབ་གྲྭ་ནང་ལས་ང་བཅས་ར་གི་མཐོ་རིམ་ཤེས་ཚད་སྦྱངམ་ཅིག་ཕྲང་ཕྲང་ར་ཕྱི་རྒྱལ་ཁབ་ནང་ལས་ཕར་གཡོག་གི་གོ་སྐབས་འཚོལ་ཏེ་འགྱོཝ་མས། གཅིག་འདི་ང་བཅས་ར་གི་རྟགས་མཚན་འདི་ཨ་ནཱ་ལས་ར་ཏེ་སྟོན་ཚུགས་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ང་བཅས་ར་ཏེ་ད་དཔལ་འབྱོར་གྱི་ཚད་གཞི་འདི་ཏེ་མར་ཉམས་འགྱོ་ནུག་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ང་བཅས་ར་གི་ན་གཞོན་གྱི་ཏེ་ད་ན་གཞོན་གཡོག་མེད་པའི་གི་འདི་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་28ལྷགཔ་ཅིག་ཏེ་ང་བཅས་ར་གི་ད་ལྟོ་དཀའ་ངལ་ཐོན་ཏེ་འདུག་ཟེར་ཞུ་ནི་ཨིན་ལགས། ཏེ་གཡོག་མེད་མི་གི་སྤྱིར་བཏང་གི་འབད་བ་ཅིན་ཏེ་ཚེག་ལྔ་དང་ཚེག་དགུ་དེ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ག་ར་ཏེ་ང་བཅས་ར་གི་ཨ་ནཱ་ལས་ར་ཏེ་ང་བཅས་ར་གི་དཔལ་འབྱོར་འདི་མར་ག་དེ་སྦེ་ཉམས་འགྱོ་འགྱོཝ་ཨིན་ན་ཏེ་དེ་ཚུ་ཏེ་ང་བཅས་ར་གིས་ལེགས་ཤོམ་སྦེ་ཏེ་ཤེས་ཚུགས་ཟེར་ཞུ་ནི་ཨིན་ལགས། གཅིག་འདི་ཏེ་ང་བཅས་ར་གི་ཏེ་ད་ནང་འདྲེན་འདི་ཤུགས་ཆེཝ་སྦེ་ཕྱི་བཙོང་ནི་འདི་མར་ཉམས་འགྱོ་བའི་སྒང་ལས་ང་བཅས་ར་ཨ་ནཱ་ལས་ཏེ་རྟགས་མཚན་འདི་དཔལ་འབྱོར་ཉམས་འགྱོ་མི་གི་རྟགས་མཚན་འདི་ག་ར་ཏེ་ཨ་ནི་ནང་ལས་སྟོན་ཚུགས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ལགས་ལགས། ད་འབདན་འབྲུག་ཕུན་སུམ་ཚོགས་པ་ཨིན་མས་ལགས། ད་ཅི་ང་མི་སེར་དམངས་གཙོའི་ཚོགས་པ་ལུ་འབྲུག་ཕུན་སུམ་ཚོགས་པ་ཞུ་ཨ་སོང་གོ་མ་ཁྲེལ་ལགས། ལགས་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་འདི་འབད་བ་ཅིན་ད་ཡོངས་གྲགས་ད་རེས་ནངས་པ་ད་ཨོསི་ཊྲེ་ལི་ཡ་ལུ་མར་ལུ་སྨན་ཁང་ཅིག་གཞི་བཙུགས་འབད་ནི་གི་ལོ་རྒྱུས་ཨིན་པས་ལགས། ད་ང་ར་མནོ་བསམ་ཅིག་བཏང་འབདཝ་ད་ད་ཨ་ནི་ཁས་བླངས་གསལ་བསྒྲགས་འདི་ད་ཧེ་མ་གནམ་ལོ་2018ལུ་འབད་བ་ཅིན་ད་འབྲུག་མཉམ་རུབ་ཚོགས་པ་གི་ཝའི་ཕའི་གི་ཁས་བླངས་གསལ་བསྒྲགས་གཉིས་ཅོག་གཅིག་སྦེ་མ་འགྱོ་ག་ཟེར་མནོ་སྟེ། ད་ང་བཅས་ར་གྲོང་གསེབ་ཀྱི་གཡུས་ཁ་ལས་ད་ཁྲོམ་ནང་ལུ་གནས་སྤོ་ནི་གི་གྱངས་ཁ་འདི་ལོ་གཅིག་བ་ལོ་གཅིག་ཡར་སེང་འགྱོཝ་མས་ཟེར་ཞུ་ནི་ལགས། ད་ཁྲོམ་ཁ་ལས་ད་རུང་ཕྱི་རྒྱལ་ཁབ་ནང་ལས་མར་ད་གནས་སྤོ་ནི་གི་ཏེ་ཉེན་ཁ་ཡང་ལེ་ཤ་སྦེ་འགྱོཝ་མས་ཟེར་ཞུ་ནི། ད་དེ་འབདཝ་ལས་བརྟེན་ཏེ་གིས་འབྲུག་མཐུན་སྒྲིལ་ཚོགས་པ་གི་ཧོངས་ལས་ད་ཨ་ནི་བཟུམ་སྦེ་ད་མ་གཞི་གནད་དོན་འདི་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་ནཱ་བུ་འབྲུག་མཐུན་སྒྲིལ་ཚོགས་པ་གི་ཧོངས་ལས་འབད་བ་ཅིན་ད་ང་བཅས་རའི་གྲོང་གསེབ་ལས་ཁྲོམ་ཁ་ཁྲོམ་ཁ་ལས་མར་ཕྱི་རྒྱལ་ཁབ་ནང་ལས་མར་ཏེ་གནས་སྤོ་འགྱོ་ནི་གི་ཏེ་འཆར་གཞི་འདི་ཚུ་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་སྐོར་ལས་གསུང་གནང་བ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། དྲི་བ་འདི་ཏེ་ད་ང་བཅས་ར་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། ལན་ཕུལ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས་ཟེར་ཞུ་ནི་ལགས། ད་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཨོསི་ཊྲེ་ལི་ཡ་ལུ་ཏེ་རྒས་ཤོས་གཅེས་སྐྱོང་གི་སྨན་ཁང་ཏེ་བཙུགས་ནི་ཟེར་མི་འདི་ཏེ་ད་ང་བཅས་ཀྱིས་སྨན་ཁང་གསརཔ་མར་ཁྱིམ་རྐྱབ་ནི་སྦེ་མེན་ཟེར་ཞུ་ནི་ལགས། མར་གྱི་སྨན་ཁང་ཡོད་མི་ཚུ་ཉོ་ནི་སྦེ་ཨིན་ཟེར་ཞུ་ནི་ལགས། གོ་བ་འདི་ཨ་ནི་སྦེ་ལེན་དགོ་ཟེར་ཞུ་ནི་ལགས། དེ་ཉོ་ནི་འདི་ང་བཅས་ཀྱིས་ནཱ་ལས་མར་ལུ་གཞུང་གི་ཏི་རུ་མར་བཀལ་ཞིནམ་ལས་སྦེ་ཏེ་མར་ལུ་ཟད་འགྲོ་བཏང་སྟེ་སྦེ་རྩ་དང་སྤུ་ལས་ཉོ་ནི་མེན། ང་བཅས་ཀྱིས་ཉོ་ནི་ཟེར་མི་འདི་མར་ལུ་རུང་ང་བཅས་ར་འབྲུག་པའི་གི་མི་ད་གྱངས་ཁ་ལས་ཕྱེ་བ་ཅིན་མར་ལུ་ང་བཅས་ར་རྫོང་ཁག་གཉིས་གསུམ་དེ་ཅིག་གི་མི་མར་ད་ཨོསི་ཊྲེ་ལི་ཡ་པརཐ་བཟུམ་ཅིག་ལུ་ར་ཨ་ནི་སྦེ་ལྷོད་སོ་ནུག་ལགས། ཨ་ནི་འབདཝ་ད་ལུ་ང་བཅས་ར་འབྲུག་པའི་གི་མི་ཚུ་ལུ་ ཏེ་ཁོང་ར་མ་རྩ་གཞི་བཙུགས་འབད་ནི་གི་གོ་སྐབས་ཕུལ་ཞིནམ་ལས་ཁོང་ར་གིས་འགོ་འདྲེན་འཐབ། དེ་ལས་རོགས་ཕྱི་གླིངཔ་གི་ཁ་ཐུག་ལས་འབད་རུང་བཙུགས་དགོ་ལགས། ང་བཅས་ར་རོགས་ཁོང་ར་མ་གི་མི་ཚུ་ཡང་བཙུགས་དགོ། ཨ་ནི་བཙུགས་ཞིནམ་ལས་སྦེ་ཏེ་ང་བཅས་སྨན་ཁབ་མཁོ་སྒྲུབ་འབད་ནི་འདི་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་ད་རེས་ནངས་པ་གི་གནས་སྟངས་དང་འཁྲིལཝ་ད་ལུ་ཏེ་མར་ལུ་ཨ་ནེམ་ཅིག་འབད་ད་པ་ཅིན་ང་བཅས་ར་གི་འབྲུག་པའི་ན་གཞོན་འདི་ཚུ་ལུ་གནམ་མེད་ས་མེད་ཕན་ནི་མས། མར་གཡོག་གི་གོ་སྐབས་དེ་གི་ནང་ལས་མ་དངུལ་འདི་ཤུལ་ལས་ང་བཅས་ར་རྒྱལ་ཁབ་ནང་ལུ་ཏེ་འབོར་ཆེ་ཏོག་ཏོ་སྦེ་འོང་ནི་གི་གོ་སྐབས་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་དྲི་བ་ཅིག་གོ་སྐབས་ལགས་ཕོ་བྲང་རྟེན་འབྲེལ་ཁ་ཐུག། ལགས་ལགས། སྐུ་གཟུགས་བཟང་ཟེར་ཞུ་གེ་ལགས། ད་ཐད་ཀར་དུ་དྲི་བ་དྲི་བ་ཅིན་ལགས། མ་གཞི་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་ཡར་འཕར་བལྟ་བ་ཅིན་གཅིག་འདི་ཏེ་ས་གཏེར་དང་གཏེར་རྫས་ཨིན་མས་ཟེར་ཞུ་ནི་ལགས། ད་ནཱ་མཐུན་སྒྲིལ་གྱི་ཧོང་ཐོག་ལས་འབད་བ་ཅིན་ད་གཏེར་ཁ་དང་ས་གཏེར་ནང་ལས་འོང་འབབ་བཟོ་ནི་གི་དེ་ལས་ང་བཅས་ར་གི་དཔལ་འབྱོར་འདི་ཡར་འཕར་རྐྱབ་ནི་གི་དེ་སྦེ་དམིགས་ཏེ་འདུག། ཏེ་དེ་འབདཝ་ད་ད་ལྟོ་ང་བཅས་ར་གི་རྒྱལ་ཁབ་ཀྱི་གནས་ཚད་ནང་འབད་བ་ཅིན་ཁྲིམས་ལུགས་དང་དེ་ནང་དེ་གཉིས་ལས་ས་གཏེར་དང་གཏེར་རྫས་ཀྱི་བཅའ་ཡིག་ 1955འདི་ཨ་ཙི་ཙི་དམ་དམ་ཡོད་པ་ལས་བརྟེན་འོང་འབབ་བཏོན་ནི་ནང་ལས་གནམ་མེད་ས་མེད་ཐོ་ཕོག་སྟེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ནཱ་ལས་ཧོང་ནཱ་གི་གསུང་མི་ནང་ལུ་ད་ཨ་ནི་ཚུ་ག་དེ་སྦེ་འབད་ནི་ན་ཨ་ནི་ཅིག་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་མནོ་སྟེ་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་དུས་ཚོད་ཨ་ནེམ་ཅིག་ཁ་ལས་ཕར་འགྱོ་འབདཝ་ད་ལུ་ཏེ་ང་བཅས་ར་གི་ཏེ་ད་དཔལ་འབྱོར་ཡར་རྒྱས་བཏང་ནི་འདི་ཨིན་མས། དཔལ་འབྱོར་ཡར་རྒྱས་བཏང་དགོ་པ་ཅིན་ང་བཅས་ར་གི་རྒྱུ་ནོར་འདི་ཚུ་ལག་ལེན་འཐབ་དགོ་པས་ལགས། དུས་ཚོད་ཨ་ནེམ་ཅིག་ཁར་མ་འཐབ་པ་ཅིན་ནམ་འཐབ་ནི་ཟེར་བའི་གི་དྲི་བ་ཅིག་རང་ལུ་བཀོད་དགོ་པས་ཟེར་ཞུ་ནི་ཨིན་ལགས། ཨ་ནི་འབད་བ་ལས་བརྟེན་ཏེ་ང་བཅས་ཀྱིས་ཏེ་གཏེར་རྫས་དང་ས་གཏེར་འདི་ཚུ་ཏེ་དར་ཁྱབ་ཚོང་འབྲེལ་གྱི་དར་ཁྱབ་འདི་ཡར་རྒྱས་བཏང་སྟེ་ཞིནམ་ལས་ཏེ་མ་དངུལ་འབད་བ་ཅིན་ཏེ་ང་བཅས་ར་ཐེར་འབུམ་15དེ་ཅིག་བཟོ་ནི་གི་ཟེར་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཏེ་ང་བཅས་ཀྱིས་ཏེ་གནམ་མེད་ས་མེད་ཁག་ཆེཝ་སྦེ་ར་བརྩི། ཏེ་ད་ ལགས་ལགས་བཀའ་དྲིན་ཆེ་ལགས། ད་འདི་གུ་རིགས་བསྒྲེས་ཏེ་ར་ང་ར་གིས་དྲི་བ་ཞུ་གེ་ཟེར་ཞུ་ནི། སྐར་མ་གཉིས་ཀྱི་གོ་སྐབས་འདི་ང་ལུ་ཡོད་ལགས། ད་ནཱ་ས་གཏེར་དང་རྡོ་གཏེར་གྱི་ལོ་རྒྱུས་སླབ་པའི་སྒང་ར་ང་བཅས་དུས་ཚོད་ཚང་སོངམ་ལས་བརྟེན་ཏེ་གིས་སྦེ་ང་ར་གི་དྲི་བ་འདི་ད་ཅི་ཏེ་ནཱ་ངོ་ཚབ་ཁ་ཐུག་ལས་གསུང་ཡང་གསུངས་ཏེ་རྫོང་ཁག་ཁལ་གཅིག་ནང་ལུ་ཏེ་ང་བཅས་ར་ས་དང་རྡོ་འདི་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་སྦེ་བཟོ་ནི་གི། ད་རེས་ང་བཅས་ར་ནཱ་ཡོད་མི་ཚུ་ར་ཏེ་ས་འདི་ཚུ་ཏེ་བྱེམ་དང་རྡོ་འདི་ཚུ་དུས་ཚོད་ཁར་ཐོབ་མ་ཚུགས་པར་གོང་ཐེབས་སྤྲོད་དགོཔ་འདི་ནང་དོ་ཉིད་ལས་ང་བཅས་ར་ཏེ་རྫོང་ཁག་ཐག་རིང་ས་སྦེ་ཡོད་མི་ཚུ་ཏེ་བུམ་ཐང་དང་ཀྲོང་གསར་ཨ་ནི་བཟུམ་ནང་ལུ་ཕར་ཏེ་གོང་ཚད་ཀྱིས་འབད་མ་ཚུགས་པའི་གི་ལོ་རྒྱུས་འདི་ཚུ་ལེ་ཤ་ཐོན་མས་ལགས། ད་ནཱ་གི་ཁ་ད་ང་བཅས་ཚོགས་པའི་ཁ་ཐུག་ལས་ཕྱིར་ཚོང་འཐབ་སྟེ་གིས་སྦེ་ཏེ་ཐེར་འབུམ་10བཟོ་ནི་གི་དམིགས་གཏད་འདི་གུ་ཏེ་གཞི་བཞག་སྟེ་གིས་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་འདི་ཚུ་ད་རུང་གོང་ཚད་ཡར་འཛེགས་མི་འགྱོ་ག་ཟེར་གྱི་ཚ་གྱང་འདུག་ལགས། འདི་ཅིག་ག་དེ་སྦེ་མཛད་ནི་ཨིན་ན། ལགས་བཀའ་དྲིན་ཆེ་ལགས། ང་བཅས་ར་གིས་ཁག་གཉིས་སྦེ་ལེན་དགོ་ལགས། གཏེར་མཛོད་དང་ས་གཏེར་ཟེར་མི་འདི་འདི་སོ་སོ་སྦེ་ཨིན་ཟེར་ཞུ་ནི་ལགས། འདི་ཕར་ཕྱིར་ཚོང་འབད་ནི་གི་ང་བཅས་ར་ཕྱིར་ཚོང་རྐྱངམ་ཅིག་མེན། ང་བཅས་ར་ནཱ་ལས་བཏོན་ཞིནམ་ལས་མར་པ་ས་ཁར་བསྐྱལ་ཞིནམ་ལས་ཨ་ནཱ་ལུ་འཕྲུལ་ཁང་ནང་བཙུགས་ཞིནམ་ལས་ཏེ་ང་བཅས་ར་གིས་ཏེ་པོརོ་སེ་སིང་གསུངམ་མས་ལགས། མར་ལུ་ཝེ་ལུ་ཨེ་ཌི་ཤཱན་ཟེར་ག་ལས་ཨ་མར་ལས་སྦེ་ཏེ་ལོག་སྟེ་བཙོང་ནི་གི་ཡོད། ད་ལྟོ་ང་གིས་རྡོ་དང་ཟེར་མི་འདི་རྡོ་གི་ཀོ་རི་དང་བྱེམ་འདི་ང་བཅས་ར་ནཱ་ལུ་ཁྱིམ་རྐྱབ་ནི་གི་ཏེ་ཅ་ཆས་ཨིན་ལགས། ག་ར་ཏེ་ཁྱིམ་རྐྱབ་པ་ཅིན་གྲོང་གསེབ་ནང་འབད་རུང་འདྲ་གོང་འཕེལ་གྱི་ཕྱག་ལཱ་ཏེ་རྫོང་ཁག་དང་རྒེད་འོག་ནང་ལུ་ཕར་འབད་རུང་ཏེ་ཨ་ནི་ཚུ་འདི་ཏེ་དུམ་གྲ་ཅིག་དབྱེ་བ་ཕྱེ་སྟེ་སྦེ་ཨིན་ཟེར་ཞུ་ནི་ལགས། ཨ་ནི་ཚུ་ཐོབ་སྦེ་བཟོ་ནི་གི་ཨིན་ཟེར་ཞུ་ནི་ལགས། ང་འབད་བ་ཅིན་ ལགས། ད་རྫོང་ཁག་ཁལ་གཅིག་ནང་ལུ་ཨ་ནི་ཚུ་ཐོབ་སྦེ་བཟོ་ནི་ཟེརཝ་ད་རྫོང་ཁག་ལ་ལུ་ཅིག་ནང་ལུ་ཕར་འདི་ཐོན་ཁུངས་ར་མིན་ནུག་པ་ལགས། ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་ད་གོང་ཚད་འདྲ་མཉམ་གྱི་ཐོག་ལས་སྦེ་ཐོབ་ཚུགསཔ་སྦེ་བཟོ་ནི་ཨིན་ན། ད་འདི་ཅིག་ང་བཅས་གཞུང་གི་ཁ་ཐུག་ལས་ལྷན་ཐབས་ཀྱི་མ་དངུལ་གནང་སྟེ་སྦེ་བཟོ་ནི་འཆར་གཞི་ཨིན་ན་ལགས། ད་ཨ་ནི་ཚུ་ག་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་གཟིགས་དགོ་ལགས། གཞུང་ག་བྱོན་རུང་ཏེ་ང་བཅས་ར་གིས་ཏེ་ལེགས་ཤོམ་སྦེ་གཟིགས་ཞིནམ་ལས་ཏེ་ད་གོང་ཚད་ཚུལ་དང་ལྡནམ་སྦེ་ང་བཅས་ར་རྫོང་ཁག་དཔེ་འབད་བ་ཅིན་ད་མགར་ས་ལུ་ཨིན་མས། ང་བཅས་ར་གི་ལྷུན་རྩེ་ལུ་ཨིན་མས། ཨ་ནི་ཚུ་ནང་ལུ་ཏེ་ང་བཅས་ར་གིས་ཏེ་འདི་ཚུ་ནང་ཐག་རིང་སྟེ་ར་འབད་རུང་གོང་ཚད་འདི་ཏེ་ཕར་མི་སེར་ཚུ་གིས་ཏེ་ད་མཁོ་སྒྲུབ་འབད་ཚུགསཔ་སྦེ་ཏེ་བཟོ་ནི་གི་ཏེ་ཁས་བླངས་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། སྐར་ཆ་10ཅིག་འདུག་ལགས། མ་པ་ད་གསལ་ཞུ་ཐེབས་ཕུལ་ནི་ཨིན་རུང་ཡང་ད་ང་གིས་དྲི་བ་ཞུ་འདྲཝ་ཅིག་འབད་བ་ཅིན་ད་དྲི་བ་འདི་ནང་ར་དུས་ཚོད་ཚང་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་གོ་སྐབས་འདི་ཏེ་འབྲུག་མཉམ་རུབ་ཚོགས་པ་ལུ་ཕུལ་དགོ་ནི་བཟུམ་ཅིག་འདུག་ཞུ་ནི་ལགས། ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཏེ་སྐར་མ་བཞི་གི་ཏེ་ཚོགས་པའི་ལྟ་བ་དང་གཞི་རྩ་གུ་ལུ་གསལ་བཤད་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ད་རིས་རྒྱལ་རབས་དང་ལྡན་པའི་གི་ཆོས་འཁོར་རབ་བརྟན་རྩེ་གི་རྫོང་ཆེན་དང་དེ་ལས་ང་བཅས་ར་གྲུབ་ཐོབ་ང་རྒྱལ་དབང་ཕྱུག་གི་གདན་ས་ཡུལ་ལྷ་ཁང་གི་ཉེ་འདབས་ལས་སྦེ་སྔོན་མ་ང་ར་ཆུང་ཀུ་སྒང་ཤེས་ཡོན་སྦྱང་ས་གི་སློབ་གྲྭ་ཤེས་རབ་གླིང་གི་སློབ་གྲྭ་ནང་ལས་སྦེ་དོ་རུང་ཡང་བསྐྱར་དུ་འབྲུག་པའི་མི་སེར་ཡོངས་ཀྱི་སྐུ་མདུན་ལུ་ཚར་གཅིག་བཅར་ནི་གི་གོ་སྐབས་ཐོབ་ནི་འདི་གིས་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། ད་འབྲུག་པའི་མི་སེར་རྒྱལ་ཁབ་ནང་བཞུགས་མི་དང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་དེ་ལས་དམིགས་བསལ་གྱིས་ད་རིས་ནཱ་ལུ་ང་བཅས་ར་ཞལ་འཛོམས་ཁང་ནང་ལུ་བྱོན་གནང་མི་གི་རྫོང་ཁག་བཙག་འཐུ་གི་སྤྱི་ཁྱབ་བཀྲ་ཤིས་རྫོང་བདག་གིས་དབུ་གཙོས་པའི་གི་མི་མང་མང་རབས་ཅིག་ནཱ་བྱོན་མི་ག་ར་ལུ་སྐུ་གཟུགས་བཟང་པོ་ཕྱི་རུ་བདེ་ལེགས་ཟེར་ཞུ་གེ་ཟེར་ཞུ་ནི་ལགས། ད་ང་བཅས་ར་ལོ་རྒྱུས་ཚུ་དེ་སྦེ་སླབ་ད་ལུ་ཏེ་དུས་ལྟ་བུ་བཞིན་དུ་ར་ཏེ་ང་བཅས་ར་སྲིད་ཚོགས་ག་ར་གི་ཁ་ཐུག་ལས་དཔལ་འབྱོར་གྱི་གནས་སྟངས་འདི་མ་ཕབ་ ཡར་སོ་ཡི། དཔལ་འབྱོར་གྱི་གནས་སྟངས་འདི་སྐྱོ་དྲགས་ཡར་སོ་ཡི་ཟེར་དེ་སྦེ་ར་གསུངམ་ཨིན་པས་ཟེར་ཞུ་ནི་ལགས། དཔལ་འབྱོར་གྱི་གནས་སྟངས་འདི་སྐྱོ་དྲགས་ག་ཅི་སྦེ་འགྱོ་འགྱོཝ་ཨིན་ན་ཟེར་མི་འདི་ཏེ་ག་གིས་འདི་དྲི་བ་བཀོད་ནི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་དཔལ་འབྱོར་གྱི་གནས་སྟངས་འདི་ད་ལྟོ་འབྲུག་མཉམ་རུབ་ཚོགས་པ་གཞུང་གི་གཞུང་གསུམ་པའི་གི་སྐབས་ལུ་འགྱོ་འགྱོཝ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་ལགས། དཔལ་འབྱོར་གྱི་གནས་སྟངས་སྐྱོ་དྲགས་འགྱོ་དགོ་མི་འདི་དང་པ་འདི་ཏེ་ང་བཅས་ར་གཞུང་རིམ་ཐེངས་གསུམ་གསུམ་གྱི་སྐབས་ལུ་ཏེ་ང་བཅས་ར་དཔལ་འབྱོར་གྱི་གནས་སྟངས་ཡར་དྲགས་བཏང་ནི་གི་ཐབས་ལམ་ཅིག་ལེགས་ཤོམ་སྦེ་ག་ནི་ཡང་སྒྲིག་མ་ཚུགས་ནི་འདི་གིས་ར་ཏེ་དཔལ་འབྱོར་གྱི་གནས་སྟངས་མར་ཕབ་འགྱོ་མི་གི་གནད་དོན་འདི་འདི་ཨིན་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ང་བཅས་ར་ཏེ་ད་འཛམ་གླིང་རྒྱལ་སྤྱི་ནང་ཐོན་མི་གི་ཀོ་བིཌ་19་གི་ནད་ཡམས་ཀྱི་གདོང་ལེན་འབད་བའི་སྐབས་དེ་ལུ་ཏེ་དང་པ་དུ་ནད་ཡམས་ཀྱི་གདོང་ལེན་འབད་ནི་གི་དོན་ལུ་ཟད་འགྲོ་མང་རབས་ཅིག་བཏང་དགོཔ་ཐལ། དེ་ལས་འདི་དང་འདྲ་བའི་གི་ཏེ་ང་བཅས་ར་དཔལ་འབྱོར་གྱི་གནས་སྟངས་ཀྱི་ལཱ་འབད་ནི་གི་གནས་སྟངས་ཅིག་ལེགས་ཤོམ་བྱུང་མ་ཚུགས་ནི་འདི་གིས་ཏེ་འདི་གིས་སྦེ་དཔལ་འབྱོར་གྱི་གནས་སྟངས་མར་ཕབ་འགྱོ་མི་འདི་འདི་ཨིན་པས་ཟེར་ཞུ་ནི་ལགས། ད་འདི་འབདཝ་ད་ལུ་དཔལ་འབྱོར་གྱི་གནས་སྟངས་གནམ་མེད་ས་མེད་ནཱ་འདི་ཚུ་གིས་གསུང་དོ་བཟུམ་སྦེ་ར་སྐྱོ་དྲགས་འགྱོ་ཡི་ག་ཟེར་བ་ཅིན་སྐྱོ་དྲགས་མ་འགྱོ་ཟེར་ཞུ་ནི་ལགས། ནཱ་ཐད་ར་འབད་བ་ཅིན་སྔོན་མ་གི་གཞུང་དང་པ་དང་གཉིས་པ་གི་སྐབས་ལས་ཕྱེཝ་ད་ལུ་དཔལ་འབྱོར་གྱི་གནས་སྟངས་འདི་གཞུང་གསུམ་པའི་གི་སྐབས་ལུ་ལེགས་ཤོམ་འགྱོ་སྟེ་ཡོད་ཟེར་ཞུ་ནི་ལགས། ད་འདི་ཡང་ག་དེ་སྦེ་ང་བཅས་ར་འདི་ཚུ་གཞི་ག་ཅི་ལུ་བཞག་སྟེ་གིས་སྦེ་ལོ་རྒྱུས་སླབ་ནི་སྨོ་ཟེར་བ་ཅིན་མ་དངུལ་གོང་འཕེལ་གྱི་ལས་སྣ་གི་མ་དངུལ་གཞི་བཙུགས་ཀྱི་མ་དངུལ་ར་གནམ་མེད་ས་མེད་གཞུང་གསུམ་པའི་གི་སྐབས་ལུ་ཐེབས་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། གཞུང་དང་པའི་གི་སྐབས་ལུ་འཆར་གཞི་10་པ་གི་ལོ་ངོ་ལྔ་གི་མ་དངུལ་གཞི་བཙུགས་འདི་ཐེར་འབུམ་152.2་ཨིན་པས་ལགས། ཏེ་གཞུང་གཉིས་པའི་གི་འཆར་གཞི་11་པའི་གི་སྐབས་ལུ་ཐེར་འབུམ་215.4་ཨིན་པས་ཟེར་ཞུ་ནི་ལགས། གཞུང་གསུམ་པའི་གི་སྐབས་ལུ་ང་བཅས་ར་གོང་འཕེལ་གྱི་ལས་སྣ་ནང་ལུ་མ་དངུལ་གཞི་བཙུགས་ལོ་ངོ་ལྔ་གི་མ་དངུལ་གཞི་བཙུགས་འདི་ཐེར་འབུམ་375། མ་དངུལ་གཞི་བཙུགས་ར་གཞུང་དང་པ་དང་ཕྱེ་བ་ཅིན་ཐེར་འབུམ་222་ལྷགཔ་ཅིག་གིས་ཐེབས་འདུག་ལགས། ཏེ་དེ་ལས་གཞུང་གཉིས་པ་དང་ཕྱེ་བ་ཅིན་ཐེར་འབུམ་159་ལྷགཔ་ཅིག་གིས་ཐེབས་སྦེ་བཙུགས་ཏེ་གིས་སྦེ་མ་དངུལ་གཞི་བཙུགས་མ་ཧེ་བཟུམ་ཅིག་བཙུགས་ཚརཝ་ད་ལུ་དཔལ་འབྱོར་གྱི་ལཱ་འདི་ལེགས་ཤོམ་མ་འགྱོཝ་ཨིན་ན་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་སྦེ་ང་བཅས་ར་གཞུང་དང་གཞུང་གི་བར་ན་ལུ་རྩིས་སྤྲོད་ཀྱི་དུས་ཚོད་ཁར་གྱི་ཏེ་ད་ཨིང་སྐད་ནང་འབད་ཇི་ཌི་པི་ཟེར་ཨིན་པས་ལགས། དཔལ་འབྱོར་གྱི་གནས་ཚད་ཀྱི་ཏེ་ཚད་གཞི་དང་འཁྲིལ་བ་ཅིན་གཞུང་དང་པ་ལས་གཉིས་པ་ལུ་རྩིས་སྤྲོད་པའི་སྐབས་འདི་ལུ་ཏེ་ང་བཅས་ར་གི་ཇི་ཌི་པི་འདི་གྲུབ་2.3་གུ་བབས་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་གཞུང་གཉིས་པ་དང་གསུམ་པ་གི་མཚམས་ལུ་འབད་བ་ཅིན་3.1་ཨིན་པས་ལགས། ད་ལྟོ་གཞུང་གསུམ་པ་གནས་ཡུན་མཇུག་བསྡུ་སྟེ་གིས་སྦེ་ཏེ་ང་བཅས་ར་གཞུང་བཞི་པ་ག་འབྱོན་ཏེ་འབད་རུང་རྩིས་སྤྲོད་ནི་གི་དོན་ལུ་ཇི་ཌི་པི་གི་གནས་ཚད་འདི་4.7་སྦེ་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་འབདཝ་ད་ལུ་ཏེ་དཔལ་འབྱོར་གྱི་གནས་སྟངས་འདི་ག་དེ་སྦེ་མར་སྐྱོ་དྲགས་ཡར་སོཔ་ཨིན་ན་ཟེར་བའི་གི་དྲི་བ་བཀོད་དགོཔ་འདུག་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་ང་བཅས་ར་ལོ་ངོ་ལྔ་གི་ད་མར་ང་བཅས་ར་གི་མ་དངུལ་གཞི་བཙུགས་བཙུགས་ཞིནམ་ལས་ལཱ་འབད་བའི་གི་གྲུབ་འབྲས་ཀྱི་གནས་ཚད་ལུ་བལྟ་བ་ཅིན་ཏེ་གཞུང་དང་པའི་གི་སྐབས་ལུ་ཐེར་འབུམ་130་ཨིན་པས་ལགས། གཞུང་གཉིས་པའི་གི་སྐབས་ལུ་168་ཨིན་པས་ཟེར་ཞུ་ནི་ལགས། གཞུང་གསུམ་པའི་གི་སྐབས་ལུ་ཐེར་འབུམ་230་གི་གྲུབ་འབྲས་ཐོན་ནུག་ཟེར་ཞུ་ནི་ལགས། ད་ཨ་ནི་བཟུམ་གྱི་གནས་ཚད་བཞག་སྟེ་གིས་སྦེ་དོ་རུང་ཡང་ཏེ་ང་བཅས་ར་ནཱ་ལས་དཔལ་འབྱོར་གྱི་གནས་སྟངས་སྐྱོ་དྲགས་ཡར་སོ་ཡི་ཡར་སོ་ཡི་ཟེརཝ་ད་ལུ་ཏེ་དབྱེ་ཞིབ་ཅིག་ལེགས་ཤོམ་སྦེ་རྐྱབ་སྟེ་གིས་སྦེ་བརྟག་དཔྱད་ཅིག་ལེགས་ཤོམ་རྐྱབ་སྟེ་གིས་སྦེ་གསུངམ་ཨིན་ན་ཟེར་བའི་གི་ཏེ་དོགས་པ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ངོ་ཚབ་ཀྱི་ཁ་ཐུག་ལས་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། ད་རུང་ར་ད་སྐར་མ་6་གི་དྲི་ལན་གྱི་གོ་སྐབས་ཡོད་ཟེར་ཨིན། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཨིན་མས་ལགས། ཧེ་མ་ཕྱག་བསྲིངས་མི་འབྲུག་ཕུན་སུམ་ཚོགས་པའི་ངོ་ཚབ་ཁ་ཐུག་ལས་ལགས། ལགས་སོ་ལགས། བཀའ་དྲིན་ཆེ། ད་ང་རའི་ཁ་ཐུག་ལས་འདི་ད་འབྲུག་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་ཀྱི་སྐོར་ལས་ག་ནི་ཡང་མི་ཞུ་ཟེར་ཞུ་ནི་ལགས། ད་ཧེ་མ་བློན་པོ་བགྲེསཔ་ཏེ་སོ་ནམ་བློན་པོ་སྦེ་ཞུ་ཡི་ནམ་དུས་ལུ་ད་ང་བཅས་ར་ནུབ་བལ་སྟག་འཚེར་གཞིས་ཀྱི་འདེམས་ཁོངས་ནང་ལུ་ཏེ་FMCL་གི་ལས་འགུལ་གཉིས་འགོ་བཙུགས་ནུག་ཟེར་ཞུ་ནི་ལགས། དེ་གི་སྐོར་ལས་དོགས་སེལ་ཅིག་ཞུ་ནི་སྦེ་ཨིན་ཟེར་ཞུ་ནི་ལགས། ད་ནཱ་ནུབ་བལ་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་རྗེ་ཟམ་པ་ཡར་ཕེབས་ཐང་ལུ་ཏེ་FMCL་གི་ལས་འགུལ་ཅིག་འགོ་བཙུགས་ནུག། ཏེ་སྟག་འཚེར་གཞིས་ནང་བཟུམ་ཅིག་འབད་བ་ཅིན་ཏེ་ཕར་ལས་ཅོག་གཅིག་སྦེ་འགོ་བཙུགས་ནུག་ཟེར་ཞུ་ནི། ད་སྟག་འཚེར་གཞིས་ཀྱི་རྒེད་འོག་ནང་བཟུམ་ཅིག་འབད་བ་ཅིན་ད་ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཏེ་ཕར་ལུ་ཏེ་ག་ར་ཚལ་མ་ནང་འགྱོ་སྟེ་གིས་ཏེ་ལཱ་འབད་མི་ཡང་ག་ཡང་མེད་པར་ཏེ་ག་ར་ད་ཚལ་མ་ནང་ལུ་འགྱོ་སོ་ནུག་ཟེར་ཞུ་ནི་ལགས། ཕར་གྱི་གི་རིན་ཧའུསི་འདི་ཚུ། དེ་བཟུམ་སྦེ་ད་ནཱ་ཕེབས་ཐང་ལུ་ཡང་བཟུམ་ཅིག་འབད་བ་ཅིན་གནས་སྟངས་འདི་ཨ་ཙི་ཅིག་ཧེ་མ་དང་ཕྱདཔ་ད་ཏེ་ད་ལྟོ་ཨ་ཙི་ཅིག་སྐྱོ་སུ་ཙམ་ཅིག་སྦེ་ཡར་སོ་ནུག་ཟེར་ཞུ་ནི་ལགས། ད་མི་རྗེ་གིས་ད་ནཱ་མི་རྗེ་བཞུགས་པའི་ནམ་དུས་ལུ་ཏེ་ལས་འགུལ་འདི་ཏེ་ལེགས་ཤོམ་སྦེ་སྡོད། ད་མི་རྗེ་འདི་ནཱ་ལས་དགོངསམ་ཞུ་བའི་ནམ་དུས་ལུ་ད་ལས་འགུལ་འདི་ཡང་གཅིག་ཁར་སྦེ་དགོངསམ་ཞུ་ནི་ཨིན་ན་ཏེ་དེ་སྦེ་ལགས། ཡུན་བརྟན་གྱི་ཐོག་ལུ་ག་དེ་སྦེ་ཡོད་ག། ད་ཨ་ནི་ཅིག་སྐོར་ལས་དོགས་སེལ་ཅིག་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་ང་ར་གི་བུ་དང་འདྲ་བའི་གི་ཏེ་ད་སྲིད་ཚོགས་ཀྱི་ངོ་ཚབ་ཀྱི་ཁ་ཐུག་ལས་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་འདི་ང་བཅས་ར་ཏེ་ད་ནཱ་ནུབ་བལ་སྟག་འཚེར་གཞིས་ཀྱི་འདེམས་ཁོངས་ནང་ལུ་ཏེ་སོ་ནམ་ཚོང་འབྲེལ་གྱི་ཐད་ལུ་སྦེ་ཕྱག་ལཱ་གནང་ནི་གི་དཔེ་སྟོན་གྱི་ཏེ་ད་ང་བཅས་ཕཱརམ་གཉིས་བཙུགས་ཏེ་ཡོད་མི་འདི་གུ་ཏེ་ང་བཅས་ར་ ཏེ་ད་བྲག་སྟོད་གླང་ཐལ་གྱི་འཐུས་མི་འདི་ཚུ་ཡང་ལ་ལུ་ཅིག་གི་ཁ་ཐུག་ལས་ཏེ་འདི་ཚུ་གི་སྐོར་ལས་གོ་བ་ལེགས་ཤོམ་སྦེ་ཧ་མ་གོ་བར་སྦེ་མི་སེར་འདི་ཚུ་ལུ་གོ་བ་ད་ལོག་སྦེ་སྤྲོད་དེ་ཟེར་མི་གི་གནས་ཚུལ་གོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ལས་མར་དོགས་སེལ་ཕུལ་ནི་འདི་གནམ་མེད་ས་མེད་ཁག་ཆེ་དྲགས་ཨིན་པས། ག་ར་གིས་མཁྱེན་དགོཔ་ཁག་ཆེ་ཟེར་ཞུ་ནི་ལགས། དང་པ་ར་དེ་བཟུམ་མའི་གི་ཚོང་འབྲེལ་གྱི་ཏེ་ང་བཅས་ར་ཕཱམ་བཙུགས་དགོ་པའི་གི་གཞི་རྟེན་འདི་དོན་དག་ངོ་མ་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་མི་སེར་འདི་ཚུ་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་གི་ཨིང་སྐད་ནང་འབད་བ་ཅིན་སབ་སིས་ཊེནས་ཕར་མིང་ཟེར་ཏེ་རང་གི་སྒོ་གིས་བཅད་པའི་གི་ཏེ་སོ་ནམ་གྱི་ལཱ་འབད་དེ་གིས་སྦེ་ཏེ་ང་བཅས་ར་ནཱ་ལས་ཕར་སོ་ནམ་ཚོང་འབྲེལ་གྱི་གོང་འཕེལ་བཏང་ནི་གི་གོ་སྐབས་ཅིག་ག་ནི་ཡང་མ་བྱུང་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཏེ་ད་ང་བཅས་ར་གི་མི་སེར་ཚུ་དཔལ་འབྱོར་གྱི་འོང་འབབ་ཅིག་བཟོ་དགོ་པ་ཅིན་སོ་ནམ་གྱི་མཐུན་རྐྱེན་ལས་དཔལ་འབྱོར་གྱི་འོང་འབབ་བཟོ་དགོ་པ་ཅིན་ཏེ་ད་འདི་ཚོང་འབྲེལ་གྱི་ཐོག་ལུ་སྦེ་ཕྱག་ལཱ་གནང་ནི་འདི་ཁག་ཆེ། དེ་འབདཝ་ད་ལུ་འདི་དཔེ་སྟོན་དགོ་པས་པ་ལགས། ཨ་ནི་དཔེ་སྟོན་གྱི་དོན་ལུ་སྦེ་བཙུགས་བཙུགསཔ་ཨིན། ཏེ་ད་ནཱ་དེ་བ་ང་བཅས་ར་སྒེར་གྱི་ས་ནང་ལུ་རོགས་ས་གི་ཇོ་བདག་འདི་ཚུ་གིས་ཏེ་འདི་ས་ངོས་ལེན་མཛད་མ་གནངམ་ལས་བརྟེན་ཏེ་གིས་སྦེ་གཞུང་ས་ནང་སྦེ་བཙུགས་པའི་སྒང་ལས་ཏེ་ང་བཅས་ནཱ་ཕ་ཐང་དང་ཝང་རལ་ལུ་ཏེ་དེ་སྦེ་ཀྲོང་གསར་གྱི་འདི་དེ་སྦེ་བཙུགས་ཡི་ཟེར་ཞུ་ནི་ལགས། དེ་འབདཝ་ད་ནཱ་ཀྲོང་གསར་རྫོང་ཁག་ནང་རྐྱངམ་ཅིག་མེན། FMCL གིས་འབད་ཞིནམ་ལས་ང་བཅས་ར་རྫོང་ཁག་སོ་སོ་ནང་ལས་ཕར་འབདཝ་ད་ལུ་བསྡོམས་ཀྱིས་ཕཱམ་དགུ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཏེ་ང་བཅས་ར་ཆགས་སྡང་ཕྱོགས་རིས་དང་སྲིད་ཀྱི་དབང་དུ་ཐལ་ཐལ་བའི་གི་གནས་སྟངས་རྩ་ལས་ར་མེད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་འདེམས་ངོ་གཞོན་མི་ལགས་མི་སེར་དམངས་གཙོ་ཚོགས་པ་ལགས། ལགས་སོ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་ར་མགུ་འཐོམ་སུ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་སྐྱོ་དྲགས་སྦེ་ཏེ་ག་དེམ་ཅིག་གི་གནས་ཚད་གུ་ལྷོད་དེ་ཡོདཔ་ཨིན་ན་ང་བཅས་ར་འབྲུག་མི་ཡོངས་ཀྱིས་ར་མཁྱེན་ཟེར་ཞུ་ནི་ལགས། ཨིན་རུང་ར་ང་བཅས་ར་མི་རྗེ་བློན་པོ་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ད་རེས་ཀྱི་ཏེ་གནས་ཚད་སྐབས་ལུ་ལེགས་ཤོམ་སྦེ་འགྱོ་ཡོད་པའི་སྐོར་ལས་གསུངས་དེས་ཟེར་ཞུ་ནི་ལགས། ད་ཨིན་རུང་ར་ང་བཅས་ར་མི་སེར་ལུ་ཡིད་ཆེས་འདྲོངས་ནི་གི་དོན་ལུ་ཏེ་ང་གིས་ད་རེས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་སྐྱོ་དྲགས་འགྱོ་ཡོད་པའི་གི་ཏེ་སྒྲུབ་བྱེད་དག་པ་ཅིག་ནཱ་ལས་མར་ཕུལ་གེ་ཟེར་ཞུ་ནི་ལགས། ད་དང་པ་ང་བཅས་ར་བུ་ལོན་འདི་ཨིན་པས་ཟེར་ཞུ་ནི་ལགས། གློག་མེ་དང་འབྲེལ་བ་མེད་པའི་གི་བུ་ལོན་འདི་གཞུང་གཉིས་པམ་གྱི་སྐབས་ལས་ཐེར་འབུམ་37སྦེ་རྩིས་ལེན་ནི་གི་ད་རེས་ཐེར་འབུམ་108གུ་ལྷོད་ནུག་ཟེར་ཞུ་ནི་ལགས། དེ་བཟུམ་སྦེ་གློག་མེ་དང་འབྲེལ་བ་ཡོད་པའི་གི་བུ་ལོན་འདི་ཏེ་ཐེར་འབུམ་132ལས་ད་རེས་ཐེར་འབུམ་170ལྷགཔ་ཅིག་ལྷོད་ནུག་ཟེར་ཞུ་ནི་ལགས། དེ་གིས་མ་ཚད་ང་བཅས་ར་ནང་འཁོད་ཀྱི་གསོག་འཇོག་ལགས་ཕྱི་གི་ཏི་རུ་ལགས། ད་ང་བཅས་ར་ཌོ་ལར་གྱི་དབང་དུ་བཏང་པ་ཅིན་གཞུང་གཉིས་པ་གི་སྐབས་རྩིས་ལེནམ་ད་ཐེར་འབུམ་གཅིག་དང་ཚག་གཉིས་སྦེ་ལེན་ནུག་ཟེར་ཞུ་ནི་ལགས། ད་རེས་ཨིན་པ་ཅིན་ས་ཡ་472གུ་ལྷོད་ནུག་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་རུ་པི་གི་གསོག་འཇོག་འདི་ཨིན་པ་ཅིན་གཞུང་གཉིས་པ་ལས་རྩིས་ལེནམ་ད་ལུ་ཐེར་འབུམ་18དང་ཚག་ལྔ་དེ་ཅིག་ཟེར་ཞུ་ནི་ལགས། ད་རེས་ཀྱི་གནས་ཚུལ་གུ་བལྟཝ་ད་ལུ་ཐེར་འབུམ་བཞི་དང་ཚག་བཞི་གུ་ལྷོད་ནུག་ཟེར་ཞུ་ནི་ལགས། དེ་ལས་ང་བཅས་ར་ཚོང་འབྲེལ་གྱི་ལྷག་ཆད་ལགས། དེ་སྒང་ལུ་ཨིན་པ་ཅིན་གཞུང་དང་པ་གཉིས་པ་གི་སྐབས་ལུ་རྩིས་ལེན་པའི་གི་སྐབས་ལུ་ཐེར་འབུམ་40སྦེ་སྡོད་ནུག་ཟེར་ཞུ་ནི་ལགས། ད་རེས་ཨིན་པ་ཅིན་ཐེར་འབུམ་84གུ་འཛེགས་སོ་ནུག་ཟེར་ཞུ་ནི་ལགས། དེ་ལས་ང་བཅས་ར་ གཅིག་བསྡུ་དགོ་ནི་མས་ལགས། དྲི་བ་གཅིག་བསྡུ་དགོ་ནི་མས་ལགས། ས་གནས་ཀྱི་གཞུང་ནང་ལུ་མ་དངུལ་བརྒྱ་ཆ་50མར་ཏོག་བཏང་ནུག་ཟེར་ཞུ་ནི་ལགས། ང་བཅས་ར་ནད་གཞི་གཡོག་མ་ཐུབ་པའི་ཚད་གཞི་དེ་བརྒྱ་ཆ་28གུ་ལྷོད་ནུག་ཟེར་ཞུ་ནི་ལགས། དེ་གིས་མ་ཚད་ང་བཅས་ར་ཅ་ནམ་དང་ཅ་ཆས་མར་ཁུ་གི་གོང་དེ་འཛེགས་དང་འཛེགས་བཞིན་དུ་ར་ཡོད་ཟེར་ཞུ་ནི་ལགས། ལགས། ཨ་ནི་ཚུ་འབདཝ་ད་ལུ་ད་མི་རྗེ་བློན་པོ་གི་ཁ་ཐུག་ལས་ཨ་ནི་གུ་གཞི་བཞག་སྟེ་གིས་ཏེ་ད་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ག་དེ་སྦེ་ཡར་སྒྲིང་སྒྲིང་འགྱོ་འགྱོཝ་ཨིན་ན་ད་ཨ་ནི་ཅིག་གསུང་གནང་དགོ་པས་ཟེར་ཞུ་ནི་ལགས། ང་ར་འདི་མགུ་འཐོམ་ཅི་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ་ལགས། ད་མགུ་འཐོམ་དེ་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་ཐོ་རྩིས་འདི་ཚུ་རང་གི་ག་ཅི་ལོ་པུས་མོ་གུ་ལས་འཐུ་སྟེ་གིས་སྦེ་ལོ་རྒྱུས་སླབ་ད་པ་ཅིན་ཏེ་དེ་མ་པ་ལས་ར་མགུ་འཐོམ་ཟེར་ཞུ་ནི་ལགས། ང་གིས་ཞུ་མི་གི་ཐོ་རྩིས་འདི་ང་བཅས་ར་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཐོ་རྩིས་ནང་ལས་སྦེ་དེ་སྦེ་ཞུ་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ད་དཔལ་འབྱོར་གྱི་གནས་སྟངས་དེ་སྦེ་ར་སྐྱོ་དྲགས་ཡར་སོཔ་ཨིན་པ་ཅིན་ཏེ་ད་ལྟོ་འབྲུག་རྒྱལ་ཁབ་ནང་མི་སེར་བཀྲེས་སྐོམ་གྱི་སྡུག་བསྔལ་བླངས་ཏེ་གིས་སྦེ་སྐད་རྐྱབ་མི་ག་དེ་ཅིག་ཡོདཔ་ཨིན་ན་ཨ་ནི་ཡང་མཁྱེན་དགོ་ཟེར་ཞུ་ནི་ལགས། ད་ཅི་ང་བཅས་ར་དཔལ་འབྱོར་གྱི་གནས་སྟངས་འདི་དེ་སྦེ་ར་སྐྱོ་དྲགས་ཡར་སོཔ་ཨིན་པ་ཅིན་རྒྱལ་ཁབ་གཞན་དང་ཕྱད་པའི་གི་ཏེ་ང་བཅས་ར་ཚར་གཅིག་དོ་འགྲན་འབད་དེ་གིས་སྦེ་བལྟ་དགོ་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་ག་རྒྱལ་ཁབ་གཞན་དང་ཕྱདཔ་ད་དཔལ་འབྱོར་གྱི་གནས་སྟངས་རྒྱལ་སྤྱི་ནང་སྐྱོ་དྲགས་ཡར་སོ་ཡི། དེ་འབདཝ་ད་འབྲུག་རྒྱལ་ཁབ་ནང་ལུ་དེ་ཚུན་ཚོད་ར་སྐྱོ་དྲགས་མ་འགྱོ་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ལོ་རྒྱུས་འདི་སླབ་དང་བཅས་པ་ལུ་ཏེ་ད་འདི་ཁུངས་དང་ར་ཁུངས་ཅིག་བསྒྲགས་ཏེ་གིས་སྦེ་མེད་པ་ཅིན་ནཱ་ལས་སྲིད་ཀྱི་དབང་དུ་ཐལ་ཏེ་གིས་སྦེ་གསལ་བཤད་འབད་འབདཝ་གིས་འདི་ཏེ་མི་སེར་བློ་འདྲོངས་མི་ཚུགས་འོང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་སྐར་ཆ་10དང་ཅིག་ར་མས་ལགས། དེ་འབདཝ་ད་དྲི་བ་གི་གོ་སྐབས་ཕུལ་མི་ཚུགས་པས་དགོངསམ་མ་ཁྲེལ་ཞུ་ནི། ད་དྲི་བ་འདི་ང་ར་གིས་ཞུ་ནི་གོ་སྐབས་སྐར་མ་གཉིས་ཡོད་ལགས། ཨ་ནཱ་ཞུ་ད་གེ་ལགས་ང་གིས་ལགས། ད་ནཱ་བུ་གི་བསམ་པ་རྫོགས་ཚུགསཔ་སྦེ་ར་ང་ཞུ་གེ་ཞུ་ནི། ལགས་ད་དྲི་བ་འདི་ད་ལྟོ་གི་འདི་ད་རིགས་བསྒྲེས་ཏེ་ར་ཅིག་ཞུ་གེ་ལགས། ད་ང་བཅས་ མཉམ་འབྲེལ་ཚོགས་པའི་གི་ཁ་ཐུག་ལས་ནམ་ར་འབད་རུང་ཏེ་ང་བཅས་ར་ལོ་མཇུག་བསྡུཝ་ད་གི་ང་བཅས་ར་ནང་འཁོད་ཐོན་སྐྱེད་འོང་འབོར་གྱི་ཚད་གཞི་འདི་གུ་ར་ཏེ་ལོ་མཇུག་དེ་སྦེ་ར་གསུངམ་ཨིན་མས། ད་སྤྱིར་བཏང་ལོ་ལྔ་གི་ཚད་གཞི་འདི་གུ་འདི་གནམ་མེད་ས་མེད་ཅིག་ད་འདི་ནཱ་བུའི་ཁ་ཐུག་ལས་ངོས་ལེན་ཅིག་མ་གནངམ་བཟུམ་གྱི་ཚོར་སྣང་ཅིག་ང་བཅས་མི་སེར་ཁ་ཐུག་ལས་ཨ་ནི་སྦེ་བྱུང་དོ་མས། ཨ་ནི་འབདཝ་ད་འདི་ར་ག་ཅི་སྦེ་ཤུགས་བཏོན་དགོཔ་ཨིན་ན། ད་ད་རེས་ལོ་གཅིག་གི་ཚད་གཞི་འདི་གུ་གནམ་མེད་ས་མེད་ད་ཡར་འགྱོ་མི་འདི་གུ་ར་ཤུགས་བཏོན་ཏེ་གིས་སྦེ་དེ་སྦེ་ཨིན་མས་ཟེར་ཨ་ནི་དོགས་པ་ཅིག་སེལ་དགོ་ནི་མས་ལགས། ལགས་བཀའ་དྲིན་ཆེ་ལགས། ད་འདི་རོགས་ཕར་ཕར་གྱི་གཏམ་དང་ཚུར་ཚུར་གྱི་ལན་ཟེར་བའི་གི་ཏེ་ད་ལོ་རྒྱུས་བཟུམ་སྦེ་ཡར་འོང་ཟེར་ཞུ་ནི་ལགས། ད་རོགས་སྲིད་ཚོགས་གཞན་གྱི་ཁ་ཐུག་ལས་དཔལ་འབྱོར་གྱི་གནས་སྟངས་འདི་ཏེ་སྐྱོ་དྲགས་ཡར་སོང་བའི་གི་ཁུངས་ལོགས་སུ་སྦེ་བཀལ་འོངམ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་འདི་ཏེ་ང་བཅས་ར་ལོ་ལྔ་མཇུག་བསྡུཝ་ད་ལུ་ཏེ་གཞུང་རྩིས་སྤྲོད་པའི་གི་སྐབས་ད་ལུ་གི་ཏེ་མཐོ་ཚད་འདི་གུ་ར་གཞི་བཞག་དགོ་པས་ཟེར་ཞུ་ནི་ལགས། ཨ་ནི་འབད་ནི་གིས་དེ་འབདཝ་ད་ལུ་ད་ང་བཅས་ར་མཉམ་རུབ་ཚོགས་པའི་གཞུང་གི་སྐབས་ལུ་ཧ་ལས་སི་སི་ཅིག་ག་ཅི་མཛད་དེ་ཡོད་གོ་ཟེར་བ་ཅིན་ཏེ་ང་བཅས་ར་གནམ་ལོ་2021ཀོ་བིཌ་19གི་ནད་ཡམས་འདི་ཁལ་གཅིག་ལས་འགོ་བཙུགས་ཞིནམ་ལས་ཁལ་གཅིག་གཅིག་གི་ནང་འཁོད་ནང་དཔལ་འབྱོར་གྱི་གནས་སྟངས་འདི་ཚར་གཅིག་འདི་གནམ་མེད་ས་མེད་སྐྱོ་དྲགས་སྦེ་ད་ཨིང་སྐད་ནང་འབད་མའི་ནཱས་10ཟེར་ད་ང་བཅས་ར་བརྒྱ་ཆ་ཀླད་ཀོར་ལས་མར་བབས་ཏེ་གིས་སྦེ་མར་ག་ཅི་ལོ་10གུ་ལས་མར་བབས་སྦེ་ཟེར། དེ་འབདཝ་ད་ལུ་ལོ་ཁལ་གཅིག་གཉིས་ཀྱི་ནང་འཁོད་ནང་ལུ་ཏེ་བརྒྱ་ཆ་4དེ་ཅིག་གུ་འཛེགས་པའི་སྒང་ལས་བརྒྱ་ཆ་ལོ་གཅིག་ནང་ར་དཔལ་འབྱོར་གྱི་གནས་སྟངས་བརྒྱ་ཆ་14དེ་ཅིག་ཡར་ཡར་དྲག་བཏང་ཚུགས་པའི་གི་གནས་སྟངས་གུ་ལྷོད་པའི་སྒང་ལས་མཉམ་རུབ་ཚོགས་པ་གཞུང་འདི་ཏེ་འཐུས་ཤོར་ཤོརཝ་ཨིན་པས་ག་ཟེར་བའི་གི་ཏེ་ཐུགས་བཞེད་ཅིག་མི་སེར་ཡོངས་ཀྱིས་ར་གནང་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ད་ཅི་ད་ང་བཅས་སྲིད་ཚོགས་གཞན་མི་ཚུ་གི་ཁ་ཐུག་ལས་ཨིནམ་འདྲཝ་འབད་བ་ཅིན་ཏེ་དཔལ་འབྱོར་གྱི་གནས་སྟངས་འདི་སྐྱོ་དྲགས་ཡོདཔ་སྦེ་ར་དེ་སྦེ་ར་ད་གསལ་བཤད་གནངམ་ཨིན་པས། ད་མཉམ་རུབ་ཀྱི་ཚོགས་པའི་གི་ཁ་ཐུག་ལས་ཏེ་དཔལ་འབྱོར་འདི་གནམ་མེད་ས་མེད་ད་ཨ་ནི་ཅིག་ང་བཅས་མི་སེར་ཚུ་ཡང་མགུ་འཐོམ་སྟེ་མས་པ་ལགས། ད་ག་ཅི་ལས་བརྟེན་ཏེ་གིས་སྦེ་ད་འདི་དཔལ་འབྱོར་གཉིས་ཀྱི་བར་ན་ལུ་ཁྱད་པར་ཅིག་ག་ཅི་ལས་བརྟེན་ཆགསཔ་སྨོ་ལགས། ལགས། ད་ང་མ་པ་ད་ཅི་ནཱ་ང་བཅས་དམངས་གཙོ་ཚོགས་པ་གི་ལན་ཞུ་ག་ཞུ་ཡི་ལགས། ད་གནས་ཚད་འདི་ག་ཏེ་ལས་ཐོབ་ཨིན་ན་ཨ་ནི་ལུ་གཞི་བཞག་དགོ་ཟེར་ཞུ་ནི། ང་བཅས་ར་རྒྱལ་ཡོངས་ཀྱི་གནས་ཚད་དཔལ་འབྱོར་གྱི་གནས་ཚད་ག་ཏེ་ར་འབད་དེ་འབད་རུང་ར་ད་ང་བཅས་ཡིག་ཚང་གི་མིང་ཨིང་སྐད་ནང་འབད་བ་ཅིན་ནེ་ཤ་ནཱལ་སི་ཊེ་ཊིསི་ཊི་ཀལ་བིའུ་རོ་ཟེར་སླབ་ཨིན་ལགས། ད་རྫོང་ཁ་ནང་འབད་བ་ཅིན་རྒྱལ་ཡོངས་རྩིས་དཔྱད་བཀོད་འཛིན་ཨ་ནཱ་གི་མཐོ་ཚད་གུ་ལས་སྦེ་ལོ་རྒྱུས་སླབ་པ་ཅིན་ཏེ་ང་བཅས་ར་ག་ར་གིས་མཁྱེན་ཚུགས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ཨ་ནེམ་ཅིག་སྦེ་ཏེ་ང་བཅས་ད་མཉམ་རུབ་ཚོགས་པའི་ཁ་ཐུག་ལས་གསལ་ཞུ་ཕུལ། འདི་གུ་དྲི་བ་དྲིས་ལན་གྱི་གོ་སྐབས་འདི་དེ་ཅིག་སྦེ་ཚངམ་ཨིན་པས་ཞུ་ནི། ད་ནཱ་ལས་མར་གསལ་ཞུ་ཕུལ་མི་གསུམ་པ་འདི་ཏེ་བྷུ་ཊཱན་རྟེན་འབྲེལ་ཚོགས་པ་ཨིན་པས་ཞུ་ནི། ད་རྟེན་འབྲེལ་ཚོགས་པའི་ཁ་ཐུག་ལས་སྐར་མ་བཞི་གི་གསལ་ཞུ་ཕུལ། བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། ག་ར་ལུ། ད་རིས་ང་བཅས་ར་གི་མི་མང་རྩོད་སྒྲུབ་ཀྱི་ལས་རིམ་འདི་ནཱ་ཀྲོང་གསར་ནང་ལུ་འགོ་འདྲེན་འཐབ་བཞིན་དུ་འདི་ནང་སྐུ་མགྲོན་གཙོ་བོ་སྦེ་བྱོན་གནང་མི་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་དྲག་ཤོས་གཞན་མི་ཡང་དེ་ལས་འདི་དང་གཅིག་ཁར་ཚོགས་པ་གི་རྒྱབ་སྐྱོར་མི་སེར་ཏེ་སློབ་ཕྲུག་ཚུ་ལྷག་པར་དུ་རྒྱང་བསྒྲགས་དངོས་མཐོང་གཟིགས་བཞུགས་མི་འབྲུག་མི་ཕྱི་ནང་གཉིས་ག་ར་ལུ་ང་རའི་ཧོངས་ལས་ཡང་བསྐྱར་སྐུ་གཟུགས་བཟང་པོ་དང་གཟིགས་པ་བདེ་ལེགས་ཟེར་ཞུ་གེ་ལགས། མ་གཞི་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ཚོགས་པ་འདི་གསརཔ་ཨིན་ཏེ་འབད་ཞུ་རུང་འདི་ནང་ཕྱག་ཞུ་མི་ག་ར་ཉམས་མྱོང་ཅན་ཙང་ཙང་ཨིན་ཟེར་ཞུ་དོ་ལགས། དེ་མ་ཚད་ཚོགས་པ་གི་གཞི་རྩ་དང་ལྟ་བ་ཁྱོད་ར་གི་བསམ་སྤྱོད་ཁྱོད་ར་གི་རེ་འདོད་ཟེར་མི་འདི་གཙོ་བོ་ར་མི་སེར་ལུ་ལམ་དང་ས་གོ་ཅིག་བཟོ་བཞག་ཡི་ཟེར་ཞུ་ནི་ལགས། མི་སེར་ཚུ་གི་སྟབས་བདེཝ་མ་བདེཝ་དཀའ་ངལ་དཀའ་སྡུག་ག་བཟུམ་ཅིག་ཡོད་རུང་ཏེ་ང་བཅས་ཚོགས་པ་གིས་ངོས་ལེན་འབད་དེ་ཐད་ཀར་དུ་སེལ་ནི་གི་དེ་བཟུམ་གྱི་གཞི་རྩ་དང་ལྟ་བ་ཨིན་ཟེར་ཞུ་དོ་ལགས། ད་འདི་གུ་ཐད་ཀར་དུ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ཚོགས་པ་གི་ཁས་བླངས་གསལ་བསྒྲགས་གཙོ་བོ་ར་མི་མང་ཞབས་ཏོག་ལུ་རྩིས་ཞུ་བསྐྱེད་དེ་ཡོད་ཟེར་ཞུ་ནི་ལགས། མི་མང་ཞབས་ཏོག་འདི་མ་གཞི་ང་བཅས་ར་མི་སེར་ཚུ་ཞབས་ཏོག་ལས་ཁུངས་དང་ལས་འཛིན་རྫོང་ཁག་རྒེད་འོག་ནང་ལས་ཐོབ་སྟེ་འབད་ཞུ་རུང་ཡང་དུས་ཚོད་ཁར་ཐོབ་ནི་འདི་ལཱ་ཁག་ཅན་འགྱུར་དོ་འདུག་ཟེར་ཞུ་ནི་ལགས། འདི་ཚུ་སྒྲུབ་ཐབས་ཀྱི་དོན་ལས་ང་བཅས་ཚོགས་པ་གིས་ག་ཅི་འབད་ནི་སྨོ་ཟེར་བ་ཅིན་མི་མང་ཞབས་ཏོག་བཅའ་ཡིག་ཟེར་ཏེ་བཅའ་ཡིག་ཅིག་ར་གཞི་བཙུགས་འབད་ནི་ཟེར། དེ་བཅའ་ཡིག་ནང་འདི་ཏེ་དུས་ཚོད་ཁར་ནམ་ནམ་སྤྲོད་དགོཔ་ཨིན་ན་འདི་ང་བཅས་ཀྱི་ཧོངས་ལས་མ་བཏུབ་བཏུབ་སྦེ་འབད་དགོཔ་ཏན་ཏན་ག་ཏེ་ཡོད་ག། ཏེ་ཁོ་གིས་དུས་ཚོད་ནམ་ཐོབ་དགོཔ་ཨིན་ན་འདི་ཚུ་ག་ར་འདི་ནང་འཁོད་དེ་སྡོད་འོང་ཟེར་ཞུ་ནི་ལགས། དེ་ཅོག་ར་གཅིག་སྦེ་ཏེ་ང་བཅས་ཀྱིས་སྒེར་སྡེ་གོང་འཕེལ་བཏང་ནི་གི་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་ལགས། སྒེར་སྡེ་འདི་ཡང་མེད་ཐབས་མེདཔ་ཅིག་ཨིན་ལགས། ང་བཅས་ར་རྒྱལ་ཁབ་ནང་ལུ་ང་བཅས་ར་གི་རྒྱལ་ཁབ་ནང་ལུ་སྒེར་སྡེ་གི་ཤུལ་ལས་སྦེ་ན་གཞོན་བརྒྱ་ཆ་ལས་བཅད་པ་ཅིན་63དེ་ཅིག་གཡོག་གི་གོ་སྐབས་ཐོབ་སྟེ་ཡོད་ཟེར་ཞུ་ནི་ལགས། འདི་དང་ཅོག་ར་གཅིག་སྦེ་ནང་འཁོད་ཐོན་སྐྱེད་ཡོངས་འབོར་ནང་ལུ་ཡང་བརྒྱ་ཆ་24ཏེ་ཁོ་སྒེར་སྡེ་གི་ཧོངས་ལས་སྦེ་དེ་སྦེ་ཏེ་རྒྱབ་སྐྱོར་ཕུལ་ཏེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ར་གི་སྒེར་སྡེ་བཟོ་གྲྭ་འཕྲུལ་ཁང་སྒེར་སྡེ་ས་ཆ་དེ་ནང་དེ་ཉིད་ལས་ཏེ་ང་བཅས་ར་གི་སྒེར་སྡེ་གི་ལཱ་འབད་མི་ཟ་ཁང་ནང་ལས་ཕར་ན་གཞོན་ཚུ་ག་དེམ་ཅིག་གཡོག་གི་གོ་སྐབས་ཐོབ་སྟེ་ཡོད་ག། འདི་ཚུ་ག་ར་ནཱ་བུ་ཚུ་མཁྱེན་ས་ཆེ་ཟེར་ཞུ་ནི་ལགས། དེ་བ་ཁག་ཆེཝ་འདི་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་ག་ཅི་འབད་ནི་སྨོ་ཟེར་བ་ཅིན་སྒེར་སྡེ་འབྲེལ་གཏོགས་འབད་ནི་གི་དོན་ལས་གཞི་རྟེན་མཁོ་ཆས་ནང་ལུ་ཐེར་འབུམ་50བཞག་སྟེ་ཡོད་ཟེར་ཞུ་ནི་ལགས། འདི་བཞག་མི་དམིགས་ཡུལ་ངོ་མ་ར་སྒེར་སྡེ་འདི་ཚུ་གཙོ་བོ་ར་འདི་གུ་དམིགས་གཏད་བསྐྱེད་དེ་ཏེ་སྒྲུབ་ཐབས་ཀྱི་དོན་ལས་ཨིན་ཟེར་ཞུ་ནི་ལགས། འདི་ཅོག་ར་གཅིག་སྦེ་ད་ང་བཅས་ར་མི་སེར་ལུ་སྒྲོམ་གསལ་ཟེར་མེད། ཨི་གོ་ཟེར་མེད་ལགས། ཚེ་སྲོག་ཉེན་བཅོལ་འདི་ད་ལྟོ་ཐོབ་སོ་ཡོད་པའི་30000ནང་ལས་100000གུ་བཀལ་ནི། ད་ལྟོ་སྤྲོད་མི་གི་འདི་87འདི་དེ་སྦེ་ར་སྡོད་འོང་ཟེར་ཞུ་ནི་ལགས། ལྷན་ཐབས་950འདི་གཞུང་གི་ཧོངས་ལས་ཏེ་མི་སེར་ལུ་སྐྱིད་སྡུག་བཟུམ་ཅིག་སྦེ་ཏེ་ང་བཅས་ཀྱིས་RIC སྦེ་ཅིག་ཁར་བསྟུན་གྲོས་རྐྱབ་སྟེ་དེ་སྦེ་སྤྲོད་ནི་གི་ཏེ་འདི་ཕུལ་དོ་ཟེར་ཞུ་ནི་ལགས། འདི་ཅོག་ར་གཅིག་སྦེ་ང་བཅས་ར་རྒྱལ་ཁབ་ནང་ལུ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་མི་རློབས་ཀྱི་ལགས། མི་རློབས་མར་ཕབ་འགྱོ་སྟེ་མར་ལས་འོང་ནི་མིན་འདུག་ལགས། ད་ང་ར་གི་ཕོ་ཚོད་དཔག་ད་ང་ར་གི་ཤེས་རྟོགས་བཟུམ་ཅིག་བྱུང་པ་ཅིན་གནམ་ལོ་2050ནང་ལུ་འབད་དེ་འབད་ཞུ་རུང་ང་བཅས་ར་གི་ས་ཡ་གཅིག་འབུམ་10ལུ་ལྷོད་ཚུགས་པའི་ལཱ་ཁག་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཧོངས་ལས་འབད་བ་ཅིན་ཨ་ལུ་གསར་སྐྱེས་རྟེན་འབྲེལ་འཐུས་སླབ་སྦེ་ལོ་18མ་ཟིན་ཚུན་ཚོད་ལོ་རེ་ནང་ལུ་15000བྱིན་ནི་གི་ཁས་བླངས་ཕུལ་དོ་ལགས། དེ་ཅོག་ར་གཅིག་སྦེ་ཕ་མ་དྲིན་ལན་ཟུར་ཕོག་སླབ་སྦེ་ང་བཅས་ར་གི་ཕམ་རྒས་ཤོས་དཀའ་སྡུག་དཀའ་ངལ་ཕོག་མི་འདི་ཚུ་ལས་ཏེ་དེ་བཟུམ་གྱི་འཐུས་ཕུལ་ནི་མ་ཚད་བྱམས་སྐྱོང་ཟུར་ཕོག་སླབ་སྦེ་དེ་བཟུམ་གྱི་འཐུས་ཡང་ཕུལ་ནི་གི་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ། ལགས་སོ་ད་ཧེ་མ་ར་ནཱ་ལས་ཕྱག་སེང་གནང་སྟེ་ལགས། ད་ནཱ་ངོ་ཚབ་ལུ་ཕུལ་གེ་ལགས། ལགས་སོ། ལགས་སོ་བཀའ་དྲིན་ཆེ་ལགས། ད་རྟེན་འབྲེལ་ཚོགས་པ་གི་ངོ་ཚབ་ལུ་ཏེ་ནཱ་ལས་མར་ཧིང་སངས་ས་སྦེ་གསལ་ཏེ་སྦེ་ཞུ་གནང་མི་འདི་ལུ་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ཆོས་རྩེ་རྫོང་ཁག་འདི་ཀྲོང་གསར་རྫོང་ཁག་ནང་ལུ་ཏེ་ད་ང་བཅས་ར་གི་དབུལ་ཕོངས་ཀྱི་དཀའ་ངལ་འདི་བལྟ་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་27དེ་ཅིག་འདུག་པ་ལགས། ང་བཅས་ཏེ་དབུལ་ཕོངས་ཀྱི་དཀའ་ངལ་གྱི་གྲངས་སུ་ཚུད་དེ་སྦེ་ཨིན་པས་ལགས་མི། ད་ཨ་ནི་འབདཝ་ད་རྟེན་འབྲེལ་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ཁས་བླངས་གསལ་བསྒྲགས་ནང་ལུ་ཅིག་ང་ར་གིས་མཇལ་བལྟཝ་ད་ལུ་ཐིག་ཕྲེང་212ནང་ལུ་འབད་བ་ཅིན་ཏེ་ང་བཅས་ར་དབུལ་ཕོངས་མར་ཕབ་རྐྱབ་ནི་ཟེར་བའི་གི་ཅིག་འདུག། དེ་འབདཝ་ད་ང་གིས་ཁ་གསལ་སྦེ་ལེགས་ཤོམ་ཅིག་ཐོབ་སྟེ་ཧ་གོ་མ་ཚུགས། ཏེ་ཨ་ནི་གི་སྐོར་ལས་དུམ་གྲ་ཅིག་ག་དེ་སྦེ་རྐྱབ་ནི་ན་ཨ་ནི་ཅིག་གསལ་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ། མ་གཞི་ད་ཁས་བླངས་གསལ་བསྒྲགས་མང་སུ་ཅིག་ཡོད་ལགས། ཡོད་པའི་ནང་ལས་ད་ང་ར་གིས་ཞུ་མི་འདི་ཏེ་ཁག་ཆེཝ་ཙང་ཙ་ར་ཨིན་ཟེར་ཞུ་དོ་ལགས། ང་བཅས་ར་གི་དབུལ་ཕོངས་དཀའ་ངལ་འདི་ཡང་མར་ཕབ་ཕབ་ནི་འདི་ཏེ་ད་ལྟོ་ཡོད་སྲིད་ཀྱི་བརྒྱ་ཆ་12དང་ལྷགཔ་ཅིག་ཡོད་ལགས། ད་ང་བཅས་ཀྱི་བྷུ་ཊཱན་རྟེན་འབྲེལ་གྱི་ཧོངས་ལས་འབད་བ་ཅིན་བརྒྱ་ཆ་6ལུ་བཀལ་ནི་འདི་ཡང་གནམ་ལོ་2029ནང་ཨིན་ཟེར་ཞུ་དོ་ལགས། མ་གཞི་ང་བཅས་ར་ཀྲོང་གསར་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་སྔོན་མ་གི་དབུལ་ཕོངས་དཀའ་ངལ་གྱི་གཡུས་སྒོ་འབད་བ་ཅིན་ཏེ་མར་སྤང་ཟུར་དང་ཏེ་ནཱ་ནུབ་བྱང་རྒེད་འོག་ནང་འབད་བ་ཅིན་ཐག་ཉེ་ཨིན་ཟེར་ཞུ་དོ་ལགས། འདི་ཚུ་གི་ལུ་དམིགས་གཏད་བཞག་སྟེ་ཏེ་ང་བཅས་ཀྱིས་འབད་ཐབས་ག་ཅི་ཡོད་ཟེར་བ་ཅིན་ང་བཅས་ཀྱིས་བཟའ་ཚང་ནང་དུ་འོང་འབབ་འབོར་ཆེ་ཏོག་ཏོ་བཟོ་ནི་ཅིག་དང་དེ་ལས་ང་བཅས་ར་གི་སོ་ནམ་གྱི་ད་ག་དེ་དྲག་དྲག་ཕྱིར་ཚོང་མེན་པར་ནང་འདྲེན་ནང་ན་ཡང་ཏེ་ནངམ་སྦེ་བཟོ་ནི་གི་དེ་སྦེ་དམིགས་གཏད་བསྐྱེད་དེ་འདི་ཚུ་ཏེ་ག་ར་དམིགས་གཏད་འདི་ཏེ་ང་བཅས་ཀྱིས་གཙོ་བོ་ར་ང་བཅས་ཀྱི་དབུལ་ཕོངས་དཀའ་ངལ་མར་ཕབ་ནི་གི་ཏེ་ཐབས་ཤེས་དེ་གནས་སྐབས་ཅིག་ཨ་ནི་ཨིན་ཟེར་ཞུ། གཅིག་འདི་ང་བཅས་ཀྱིས་ཚོང་སྒྱུར་འཐབ་ནི་གི་ལགས། རང་རང་ནང་ལས་ཡོད་པའི་གི་ཁྲམ་ནང་ལས་ཡོད་མི་གི་ས་དང་རྡོ་འདི་ཚུ་འདི་ཡང་ཏེ་ག་དེ་དྲག་དྲག་ང་བཅས་ཀྱི་སྲིད་བྱུས་དང་ལམ་ལུགས་ཁྲིམས་འདི་ཚུ་བསྐྱར་ཞིབ་འབད་དེ་ཏེ་འོང་འབབ་བཟོ་ནི་གི་ཏེ་ཕན་རླབས་ཅིག་ཡང་འདི་གིས་མི་འབྱུང་ག་ཟེར་མནོ་སྟེ་ལགས། ལགས། བཀའ་དྲིན་ཆེ་ལགས། ལགས། མི་སེར་དམངས་གཙོ་ཚོགས་པ་ལས་ཏེ་ཕྱག་སེང་གནང་སྟེ་ལགས། ཏེ་ད་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་ཏེ་ག་ཏེ་ར་འབད་དེ་གི་འབད་ས་ཅི་རུང་ར་ཁོང་གི་དོན་སྙིང་པོ་འདི་མི་སེར་ལུ་ཞབས་ཏོག་ཕུལ་ནི་འདི་ཨིན་ཟེར་ཞུ་ནི་ཨིན་ལགས། འདི་ར་གསུངམ་ཨིན་པས་ཟེར། ཏེ་ད་ང་ར་གིས་ང་བཅས་སྲིད་ཚོགས་གཞན་དང་གཞན་གྱི་དམིགས་ཡུལ་དང་དམིགས་པ་འདི་ང་བཅས་ར་འབྲུག་པའི་གི་མི་སེར་ཡོངས་ལུ་ཞབས་ཏོག་འདི་ག་དེ་དྲག་དྲག་མགྱོགས་དྲགས་སྦེ་ཕུལ་ནི་དང་སྤུས་ཚད་ཅན་ཅིག་སྦེ་ཕུལ་ནི་གི་དམིགས་པ་ར་བསྐྱེད་དོ་ཟེར་ཞུ་ནི་ལགས། ཨིན་རུང་ར་ང་བཅས་ར་མི་རིམ་གཉིས་ཀྱིས་མ་རིག་པའི་དབང་ལུ་ཤུགས་ཐལ་བའི་གི་སྟབས་ཀྱིས་སྦེ་སྟབས་མ་བདེཝ་འདི་བྱུངམ་མས་ཟེར་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ང་བཅས་ར་དངུལ་ཁང་ནང་ལུ་སྐྱིན་འགྲུལ་འདི་ལེན་པར་འགྱོ་བ་ཅིན་དངུལ་ཁང་ནང་ལུ་སྐྱིན་འགྲུལ་ཐོབ་ལམ་གྱི་སྒྲིག་གཞི་ཚུ་གསལ་རི་རི་སྦེ་དཀར་པོའི་གུ་གནགཔོ་བཀལ་ཏེ་གི་ར་ཡོད་ཟེར་ཞུ་ནི་ལགས། ཨིན་རུང་ར་ང་བཅས་ར་མི་ངོ་ཡོད་མི་ཨིན་པ་ཅིན་སྐྱིན་འགྲུལ་འདི་ཡང་འཇམ་ཏོང་ཏོ་སྦེ་ཐོབ་ཨིན་པས་ཟེར་ཞུ་ནི་ལགས། ཏེ་ངོ་མེདཔ་ཅིག་འབད་བ་ཅིན་སྐྱིན་འགྲུལ་ཐོབ་པ་ལུ་དུས་ཡུན་རིངམོ་སྦེ་འགོརཝ་མ་ཚད་བརྡབ་གསིག་བྱུངམ་ཨིན་པས་ཟེར་ཞུ་ནི་ལགས། ཨ་ནི་འདི་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་ཐབས་ཤེས་དང་ཐབས་ལམ་གསརཔ་ག་ཅི་བཟུམ་ཅིག་བཏོན་ཏེ་གི་སྦེ་ཨ་ནི་བཟུམ་མའི་གི་དཀའ་ངལ་འདི་སེལ་ཚུགས་ག་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། ལགས་སོ་ལགས། བཀའ་དྲིན་ཆེ། ཏེ་ང་བཅས་ཀྱི་བྷུ་ཊཱན་རྟེན་འབྲེལ་པར་ཊི་གཙོ་འཛིན་གྱིས་འབད་དེ་འབད་ཞུ་རུང་མི་མང་ཞབས་ཏོག་ལུ་འདི་ཏེ་གནམ་མེད་ས་མེད་ཏེ་ལཱ་འབད་དགོཔ་གི་ ངེས་ཏིག་ར་བརྗེད་ནི་འདི་གིས་ཏེ་བཙན་ཤུགས་ཡང་འདི་ནང་ར་བསྐྱེད་དེ་ཡོད་ཟེར་ཞུ་ནི་ལགས། དེ་ཅོག་ར་གཅིག་སྦེ་ང་བཅས་ར་གི་མི་སེར་འདི་ཚུ་ཐ་ན་ད་ཀྲོང་གསར་བཟུམ་ཅིག་ཁྱིམ་རྐྱབ་སྟེ་འབད་དེ་འབད་ཞུ་རུང་ཏེ་སྐྱིན་འགྲུལ་གྱི་སྐྱེད་འདི་ཅོག་ར་གཅིག་སྦེ་ཟེར་ཞུ་ནི་ལགས། ང་བཅས་ར་ཧའུ་སིང་ལོན་འདི་ལགས། ཐིམ་ཕུག་ནང་འབད་དེ་འབད་ཞུ་རུང་ཏེ་ཧའུ་སིང་ལོན་འདི་ཅོག་ར་གཅིག་སྦེ་ཟེར་ཞུ་ནི། དེ་འབདཝ་ད་འདི་ཕར་འགྱོ་ནི་གི་དོན་ལས་ཕར་བཏབ་ནི་གི་དོན་ལས་འབདཝ་ད་འདི་ང་བཅས་ར་གི་མི་སེར་དཀའ་སྡུག་དང་དཀའ་ངལ་ཕོག་སྟེ་འདུག་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་ཐོན་ཁུངས་མིན་འདུག་པ་ལགས། བཏབ་ནི་གི་དོན་ལས་ཐིམ་ཕུག་བཟུམ་ཅིག་འབད་བ་ཅིན་ཁྱིམ་སྦོམ་ག་བཟུམ་ཅིག་རྐྱབ་སྟེ་འབད་དེ་འབད་ཞུ་རུང་ཏེ་ཕར་བཏབ་ནི་གི་ད་ཡུལ་འདི་ཚུ་འདུག་ལགས། ད་ང་བཅས་ར་ནཱ་ལས་ཕར་ཀྲོང་གསར་ཏེ་གཞན་མི་གཡུས་སྒོ་ནང་ལས་ཕར་ ཐོབ་ཐང་འདི་འཇམ་ཏོང་ཏོ་ག་དེ་སྦེ་བཟོ་ནི་ཨིན་ན་ཟེར་མས་ལགས། སྐྱིན་འགྲུལ་ཐོབ་ཐང་འདི་ཨ་ནི་གུ་ གཙོ་བོ་ར་ལགས། འདི་ནང་གཙོ་བོ་ར་ང་བཅས་ར་གི་སྤྲོད་ཐངས་ཀྱི་དང་དེ་ལས་འདི་གུ་སྲིད་བྱུས་དང་ལམ་ལུགས་འཇམ་ཏོང་ཏོ་དང་དགོངས་ཡངས་ཏོག་ཏོ་བཟོ་དགོཔ་འདི་གལ་ཆེ་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་འདི་ར་བཟོ་ཚུགས་པ་ཅིན་ཏེ་ང་བཅས་ར་མི་སེར་ཚུ་ར་ས་གནས་ནང་ལས་ཕར་འདི་བཟུམ་གྱི་དཀའ་ངལ་འདི་ཚུ་ཏེ་རང་བཞིན་གྱིས་ར་ཏེ་སེལ་ད་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ངོ་ཚབ་གཞན་མི་ཚུ་ཁ་ཐུག་ལས་དྲི་བ་ཡོད་ག་ལགས། ལགས། མཉམ་རུབ་ཀྱི་ཁ་ཐུག་ལས། ལགས། ད་གཞན་དུས་ཚོད་མ་ཐོབ་པ་ཅིན་ཏེ་དྲི་བ་མ་ཞུ་བར་བཞག་ད་ནི་མེན། ད་དུས་ཚོད་ཡོད་པ་ཅིན་ལགས། ད་རྟེན་འབྲེལ་ཚོགས་པའི་ཁ་ཐུག་ལས་ཏེ་ད་འདེམས་ངོ་འདི་ཚུ་ག་ར་སྒྲིང་སྒྲི་སྦེ་ཡོད་སྒྲིང་སྒྲི་སྦེ་ཡོད་ཟེར་དེ་སྦེ་ར་གསུངམ་ཨིན་པས་ལགས། ད་སྒྲིང་སྒྲི་འདི་ག་ཅི་བཟུམ་ཅིག་ལུ་གཞི་བཞག་སྟེ་གིས་སྦེ་ཏེ་གསུངམ་ཨིན་ན་ཟེར། ཏེ་སྲིད་ཚོགས་གཞན་མི་ནང་ལུ་འདི་འདེམས་ངོ་སྒྲིང་སྒྲི་མེདཔ་ཨིན་ན་ཟེར་ཞུ་ནི་སྦེ་ཨིན་ལགས། ད་རྟེན་འབྲེལ་ཚོགས་པ་གིས་ཨ་རྟག་ར་ཏེ་དྲུང་ཆེན་བཞི་དེ་ཅིག་ཡོད་པའི་གི་ཕར་དང་ཚུར་ད་ད་རེས་ནཱ་འདི་མ་གསུངས། དེ་འབདཝ་ད་ཕར་དང་ཚུར་ལུ་འདི་དྲུང་ཆེན་བཞི་དེ་ཅིག་ཡོད་པའི་གི་འདི་གིས་སྦེ་སྲིད་ཚོགས་འདི་སྒྲིང་སྒྲི་སྦེ་བཙུགས་མས་པ་ལགས། དེ་འབདཝ་དྲུང་ཆེན་འདི་རང་གི་གཞུང་གཡོག་ནང་སྡོད་པའི་སྐབས་དེ་ལུ་ཕར་གཡུས་ཁ་ལུ་མི་སེར་ལུ་ཕན་ཐོགས་ནུག་ག་ཟེར། མི་སེར་ལུ་དགོཔ་འདི་ཨ་ནི་འདེམས་ངོ་འདི་ཚུ་གི་སེམས་ཀྱི་གཞི་རྩ་འདི་བློ་ཕོག་ཡིད་ཕོག་འདི་ཨིན་ཟེར་ཞུ་ནི་མས་ལགས། ཏེ་དེ་སྦེ་གཞུང་གཡོག་ནང་ལུ་གོ་ས་གོ་གནས་སྦོམ་ཆགས་སྡོད་སྡོདཔ་ཙམ་ཅིག་གིས་ཏེ་སྒྲིང་སྒྲི་སྦེ་བརྩི་འོང་ག་ཟེར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ། མ་པ་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ལགས། ག་ཅི་ཟེར་བ་ཅིན་ད་མ་གཞི་སྒྲིང་སྒྲི་ཡོད་ཟེར་ཞུ་མི་འདི་ཅིག་གཙོ་བོ་ར་ང་བཅས་ཀྱི་འདེམས་ངོ་ཚུ་ལོ་ཉམས་མྱོང་གི་ཚད་ལས་དཔྱད་པ་ཅིན་33གྱི་མར་ཅིག་བརྒལ་ལས་ཡར་ཅིག་ཙང་ཙ་འབད་མི་ཨིན་ཟེར་ཞུ་དོ་ལགས། དེའི་ནང་དེ་ཉིད་ལས་ང་བཅས་ཀྱི་འདེམས་ངོ་འདི་ཚུ་ང་བཅས་ར་མི་སེར་ལུ་ཁག་ཆེ་བའི་གི་སྒོ་ནོར་དང་སོ་ནམ་གྱི་འདེམས་ངོ་འདི་ཚུ་ཡོད་ཟེར་ཞུ་ནི་ལགས། དེ་ཅོག་ར་གཅིག་སྦེ་ང་བཅས་ཀྱི་ད་ས་གཏེར་དང་རྡོ་གཏེར་གྱི་ཁྱད་ཆོས་ལགས། རྒྱལ་ཁབ་ནང་ལུ་ཡོད་རུང་མེད་རུང་གཉིས་འདུག་ལགས། དེ་ཡང་ཏེ་གཅིག་འདི་རུང་གཞུང་གིས་འཕྲོག་བཅོམ་སྟེ་ར་ཕྱག་ཞུ་སྟེ་འདུག། གཅིག་འདི་ཏེ་ང་བཅས་ཀྱི་འདེམས་ངོ་སྦེ་ཡོད་ཟེར་ཞུ་ནི་འདི་ཨིན་ལགས། དེ་འབདཝ་ལས་ཏེ་ང་བཅས་འདེམས་ངོ་ཚུ་སྒྲིང་སྒྲི་ཡོད་ཟེར་ཞུ་མི་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་ང་རའི་ཁ་ཐུག་ལས་དྲི་བ་ཞུ་ནི་གི་གོ་སྐབས་ཨིན་མས་ཞུ་ནི་སྐར་མ་གཉིས་ཀྱི། ཨ་ནི་འབདཝ་ད་མང་ཤོས་ཅིག་ང་བཅས་ད་རེས་དཔལ་འབྱོར་གུ་གཞི་བཞག་སྟེ་གིས་ར་ཏེ་ང་བཅས་སྲིད་ཚོགས་ཚུ་གི་ཁ་ཐུག་ལས་གསལ་བསྒྲགས་འདི་ཚུ་དེ་སྦེ་ར་ཕུལཝ་མས། ད་ནཱ་ལུ་ད་ང་བཅས་ར་མི་སེར་ཚུ་ད་སྲིད་ཚོགས་གསརཔ་ག་འོང་ནི་འབད་རུང་ཏེ་མ་དངུལ་ཅིག་འབོར་ཆེ་ཏོག་ཏོ་སྦེ་ར་འོང་ནི་འདྲས་མནོ། ག་ར་ཏེ་བློ་བདེ་སྟེ་གིས་སྦེ་ར་ཞུ་ཞུཝ་འོང་ནི་རེ་བ་ཨིན་རུང་ད་ང་བཅས་ར་ཕོ་བྲང་རྟེན་འབྲེལ་གྱི་ཁ་ཐུག་ལས་ཏེ་ཐེར་འབུམ་50་འདི་ཐོན་ལས་ར་གནང་ཆོག་ཆོག་ཡོདཔ་བཟུམ་སྦེ་ཏེ་བཞག་སྟེ་གིས་ཡོད་ཟེར་མི་འདི་ག་ཏེ་ལུ་ག་དེ་སྦེ་བཞག་སྟེ་གིས་ཨ་ནི་ཅིག་ད་ང་བཅས་མི་སེར་ཚུ་གིས་མཁྱེན་དགོཔ་ཁག་ཆེ་བས་ལགས། ད་ལྟོ་ནཱ་གིས་གསུངས་གནང་སྟེ་ཨ་ནི་ཅིག་གསལ་བཤད་གནང་དགོ་ནི་མས་ལགས། ལགས་སོ་ལགས། བཀའ་དྲིན་ཆེ། ཏེ་མ་གཞི་ང་བཅས་ཀྱི་སྲིད་ཚོགས་ཏེ་ཚོགས་པ་གསརཔ་ཨིན་ཏེ་འབད་ཞུ་རུང་ཏེ་ང་བཅས་ར་གིས་གྲ་སྒྲིག་རྐྱབ་དགོཔ་འདི་གལ་ཆེ་ཟེར་ཞུ་མནོཝ་མས་ལགས། ད་ཅི་ང་གིས་གཞི་རྟེན་མཁོ་ཆས་ནང་ལུ་ཐེར་འབུམ་50ཡོད་ཟེར་ཞུ་མི་གནད་དོན་གཙོ་བོ་འདི་ཏེ་ང་བཅས་ཀྱིས་ཏེ་གཞི་ག་ཅི་ལུ་བཞག་སྟེ་ཞུཝ་སྨོ་ཟེར་བ་ཅིན་རྒྱུ་ནོར་ལྔ་གུ་གཞི་བཞག་སྟེ་ཞུ་དོ་ལགས། དང་པ་སོ་ནམ་དང་འབྲེལ་བའི་གི། ཏེ་གཉིས་པ་ལྟ་བཤལ་ལགས། གསུམ་པ་གཏེར་ཁ་དང་གཏེར་རྫས་ལགས། བཞི་པ་ནུས་ཤུགས་ལགས། དེ་ལས་ལྔ་པ་ང་བཅས་ཀྱི་རྒྱུ་ནོར་དང་འཁྲིལ་བའི་གི་དེ་ལས་ཨེ་ཊི་ཨེམ་ཟེར་སླབ་འོང་ལགས། ཏེ་ཨ་ནི་འབདཝ་ད་རྒྱུ་ནོར་ལྔ་ནང་ལས་བརྟེན་ཏེ་ང་བཅས་ཀྱི་འོང་འབབ་འདི་ཏེ་ཨ་ནི་སྦེ་བཟོ་སྟེ་ཏེ་ལགས། མ་པ་གཞི་རྟེན་མཁོ་ཆས་ནང་ལུ་ ཐེར་པ་རེ་འཐུ་ཆོགཔ་སྦེ་འདི་མིན་ནུག་སྨོ་ལགས། མ་དངུལ་ད་ལྟོ་འདི་ལགས། ད་འདི་འདི་བཏང་ཆོགཔ་སྦེ་ལགས། ང་བཅས་ཀྱི་གཙོ་བོ་ར་ཚོགས་པ་འདི་གསརཔ་འབདཝ་ལས་བརྟེན་ཏེ་འདི་འདི་གྲ་སྒྲིག་རྐྱབ་དགོཔ་འདི་ད་ཨ་ནཱ་ལས་འཐོན་དགོ་པས། ལགས། དེ་འབདཝ་རྩིས་འདི་ཚུ་འདི་ག་ར་ཀྲིག་ཀྲི་ཡོད་ཟེར་ཞུ་ནི་ལགས། ལགས་སོ། ད་ཅི་ང་བཅས་ར་ཕོ་བྲང་རྟེན་འབྲེལ་ཁ་ཐུག་ལས་ཏེ་མི་རློབས་ཡར་འཕར་བཏང་ནི་གི་ཏེ་སྲིད་བྱུས་དང་ལམ་ལུགས་འདི་ཚུ་ཏེ་ལེགས་ཤོམ་སྦེ་ར་ཡོདཔ་སྦེ་ར་དེ་སྦེ་ར་གསུངམ་ཨིན་པས། ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་ང་བཅས་ར་གི་ཏེ་མི་རློབས་འདི་ཡར་འཕར་བཏང་ནི་གི་སྲིད་བྱུས་འདི་ཏེ་ཐབས་ལམ་འདི་ཏེ་ཆ་འཇོག་གྲུབ་སྟེ་གིས་ཡར་སོངམ་འདྲཝ་ཅིག་འབད་བ་ཅིན་ད་ལྟོ་ཡོད་མི་མི་ཚུ་ར་གཡོག་མ་ཐོབ་པར་དཀའ་ངལ་ཐོན་སྡོདཔ་ད་ལུ་ད་ཨ་ནི་ཚུ་ཡང་ད་ག་དེ་སྦེ་ཐབས་ལམ་གཞན་མི་ཅིག་ག་དེ་སྦེ་སྟོན་ནི་ཨིན་ན། ད་ལྟོ་གི་འདི་ར་ང་བཅས་ར་ད་སྟབས་མ་བདེ་བའི་གནས་སྟངས་ལཱ་གཡོག་དང་འབྲེལ་བའི་དཀའ་ངལ་འདི་ཚུ་གི་ལོ་རྒྱུས་ད་ང་བཅས་སྲིད་ཚོགས་ག་འགྱོ་རུང་འདི་ཤེས་ཤེས་ས་ར་འདུག་ལགས། ད་མི་རློབས་ཡར་འཕར་ཡར་སོང་ཅིན་དཀའ་ངལ་འདི་ཡར་འགྱོ་ནི་མེན་མེན་ལགས། འདི་ཅིག་ཡང་ལགས། ལགས་ལགས། ཏེ་མ་གཞི་ད་ང་བཅས་རའི་རྒྱལ་ཁབ་འདི་མི་རློབས་གང་མེད་ལགས། ཏེ་ད་ཅི་ཞུ་དོ་བཟུམ་མས། ཏེ་གནམ་ལོ་2050འབད་དེ་འབད་ཟེར་རུང་ས་ཡ་གཅིག་ལུ་ལྷོད་ཚུགས་པར་ལཱ་ཁག་འདུག། ཏེ་ང་བཅས་ར་གཞི་རྟེན་མཁོ་ཆས་ག་བཟུམ་ཅིག་གྲུབ་སྟེ་འབད་དེ་འབད་ཟེར་རུང་ཏེ་མཐུན་རྐྱེན་ཞབས་ཏོག་དང་གཞན་མི་ག་བཟུམ་གྱི་ཞབས་ཏོག་ཕུལ་ཏེ་འབད་ཟེར་རུང་མི་རློབས་ར་མེད་པ་ཅིན་སྟབས་མ་བདེཝ་འདུག་ཟེར་ཏེ་ད་ཅི་ང་བཅས་ཀྱིས་དམིགས་གཏད་བསྐྱེད་དེ་ཏེ་དེ་བཟུམ་གྱི་འཐུས་ཡང་བཞག་མི་འདི་ཨིན་ཟེར་ཞུ་དོ་ལགས། ལགས། ད་ཨ་ནི་འབདཝ་ད། ལགས་བཀའ་དྲིན་ཆེ། ད་དུས་ཚོད་དེ་ཅིག་སྦེ་ཚང་སོང་། གོ་མ་ཁྲེལ་ཞུ་གེ། ད་ནཱ་ལས་མར་གསལ་ཞུ་ཕུལ་ནི་གི་གོ་སྐབས་འདི་མི་སེར་དམངས་གཙོ་ཚོགས་པ་ལུ་ཨིན་པས་ཞུ་ནི། ད་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ཏེ་སྐར་མ་བཞི་གི་ཚོགས་པའི་ལྟ་བ་དང་གཞི་རྩ་གུ་ལུ་གསལ་ཞུ་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། གོང་མ་ལྷའི་ལུང་བསྟན་དང་འབྲུག་མི་ཡོངས་ཀྱི་བསོད་ནམས་གཅིག་མཐུན་ལས་འཁྲུངས་པའི་ང་བཅས་རའི་འབྲུག་རྒྱལ་ཁབ་ཀྱི་ནོར་བུ་ཨོ་རྒྱན་པདྨའི་རྣམ་འཕྲུལ་རིག་འཛིན་པདྨ་གླིང་པའི་གི་གདུང་བརྒྱུད་འབྲུག་མི་སྤྱི་གཙུག་གི་ཉི་ཟླ་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་མཆོག་ལུ་དད་དམ་གཙང་མའི་གི་སྒོ་ལས་གུས་ཞབས་ཕུལ་དོ་ཟེར་ཞུ་ནི་ལགས། ང་བཅས་ར་མི་དབང་མཆོག་གིས་ཉིན་མཚན་མེད་པར་རྒྱལ་ཁབ་ཀྱི་ཞི་བདེ་དང་སྲུང་སྐྱོབ་དཔལ་འབྱོར་གོང་འཕེལ་གྱི་ཕྱག་ལཱ་དེ་ལས་རྒྱལ་ཁབ་ཀྱི་གཡུས་སྒོ་ཚུ་ནང་ལས་མར་ཞབས་ཀྱིས་བཅགས་ཏེ་མི་སེར་སྐྱིད་སྡུག་ཕོག་མི་ཕུད་རྡོག་ཅིག་ར་མ་བཞག་པར་སྐྱིད་སྡུག་གཟིགས། དེ་བཟུམ་སྦེ་ནད་ཡམས་ཐོན་པའི་གི་སྐབས་ལུ་ཡང་མི་དབང་མཆོག་གི་སྐུ་སྲོག་ལུ་ཡང་མ་ཕམ་པར་ཉེན་ཁ་ཡོད་པའི་གི་ས་གོ་ཚུ་ནང་ལུ་ཞབས་ཀྱིས་བཅགས་ཏེ་རྒྱལ་ཁབ་དང་མི་སེར་ལུ་དཀའ་ངལ་ག་ནི་ཡང་བྱུང་མ་བཅུག་པར་ཆབ་སྲིད་སྐྱོང་གནང་མི་འདི་ལུ་དགོངས་དོན་བསྐུར་ནི་དང་རྗེས་སུ་དྲན་ནི་གི་གོ་སྐབས་བཟང་པོ་ཐོབ་མི་འདི་ལུ་ག་ཅི་ཏེ་ཁ་རྗེ་བཟང་ནུག་ཟེར་ཞུ་ནི་དང་འབྲེལ་ང་བཅས་ར་རྒྱལ་ཁབ་ནང་འཁོད་དང་ཕྱི་ཁར་བཞུགས་མི་འབྲུག་མི་ཡོངས་དང་དམིགས་བསལ་གྱིས་ནུབ་བི་ཏང་སྲིད་ཀྱི་འདེམས་ཁོངས་ཀྱི་མི་སེར་དེ་ལས་ད་རེས་ནཱ་བྱོན་གནང་མི་སྐུ་མགྲོན་ཡོངས་དང་གདམ་ངོ་མཉམ་རོགས་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་ཚོགས་པའི་གི་ལྟ་བ་འདི་ང་བཅས་ར་རྩ་བ་གསུམ་ལུ་དད་དམ་གཙང་མའི་གི་སྒོ་ལས་ཕྱག་དང་ཞབས་ཏོག་ཞུ་ནི་འདི་ཨིན་ཟེར་ཞུ་ནི་ལགས། ང་བཅས་ཚོགས་པའི་གི་དམིགས་དོན་འདི་སྔར་བ་དགྲ་བོའི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་འདི་ཨིན་ཟེར་ཞུ་ནི་ལགས། ང་བཅས་ཚོགས་པའི་གི་དམ་བཅའ་འདི་དོན་ཚན་ཁག་13ལུ་དབྱེ་སྟེ་གི་ཡོད་ཟེར་ཞུ་ནི་ལགས། ཨ་ནི་དོན་ཚན་རེ་རེ་གི་ནང་འཁོད་ནང་ལུ་དབྱེ་བ་ལེ་ཤ་ཕྱེ་སྟེ་གི་ཡོད་ཟེར་ཞུ་ནི་ལགས། ཏེ་ད་ད་རེས་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་གི་སྦེ་དག་པ་ཅིག་ནཱ་ལས་མར་ཕུལ་གེ་ཟེར་ཞུ་ནི་ལགས། དམ་བཅའ་དག་པ་ཅིག་ནཱ་ལས་མར་ཕུལ་གེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ལེགས་བཅོས་འབད་དེ་གི་སྦེ་ཏེ་སྒྲིང་སྒྲིང་བཟོ་ནི་ཟེར་ཞུ་ནི་ལགས། དེ་བཟོ་ནི་གི་དོན་ལུ་ཐབས་ལམ་ལེ་ཤ་ཡོད་པའི་གི་གྲས་ལས་གཅིག་ང་བཅས་ར་དཔལ་འབྱོར་གོང་འཕེལ་བཀོད་ཚོགས་འདི་གཞི་བཙུགས་འབད་ནི་ཟེར་ཞུ་ནི་ལགས། དེ་ལས་དཔལ་འབྱོར་ལྷན་ཐབས་མ་དངུལ་འདི་གནང་ནི་ཟེར་ཞུ་ནི་ལགས། ང་བཅས་ཚོགས་པའི་གི་ཁ་ཐུག་ལས་དཔལ་འབྱོར་ལྷན་ཐབས་འཆར་གཞི་མ་དངུལ་འདི་ཐེར་འབུམ་15ཕུལ་ནི་སྦེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་ལས་ང་བཅས་ར་གློག་མེ་འཕྲུལ་ཁང་ཆེ་བ་དྲུག་དང་ཆུང་བ་བདུན་ཡོངས་བསྡོམས་ཀྱིས་13གཞི་བཙུགས་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ར་འབྲུག་མི་ཡོངས་ལུ་ཕན་ཐོགས་པ་གིས་མ་ཚད་དམིགས་བསལ་གྱིས་ང་བཅས་ར་མི་སེར་ཉམ་ཆུང་ལུ་ཕན་སྦོམ་སྦེ་ར་ཐོགས་ཅི་ཟེར་ཞུ་ནི་ལགས། གནད་དོན་འདི་ལས་བརྟེན་ཏེ་གི་སྦེ་སློབ་གྲྭ་ལྟེ་བ་དེ་ལོག་གཞི་བཙུགས་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ར་གཡུས་སྒོ་ཚུ་ནང་ལས་མར་སོ་ནམ་ཞིང་ལམ་འདི་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ལགས། གནད་དོན་འདི་ལས་བརྟེན་ཏེ་གི་སྦེ་ལམ་མེད་ས་ལུ་ལམ་བཏོན་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཡོད་མི་ཚུ་གནམ་བྱཱར་དང་དགུན་མེད་པར་ཐད་སུབ་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་ལས་ང་བཅས་ར་སྤྱི་འོག་སྦོམ་གྱི་ལམ་ཚུ་ག་ར་རྩི་ནག་བཏང་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་གིས་མ་ཚད་ང་བཅས་ར་སོ་ནམ་པ་ཚུ་འཕྲུལ་གླང་པའོ་ཊི་ལར་སོ་ནམ་གྱི་འཕྲུལ་ཆས་ག་ཅི་ར་མཁོ་སྒྲུབ་འབད་དགོ་དེ་གི་འབད་ས་ཅི་རུང་ར་དེ་ཚུ་སྐྱེད་མེད་པའི་གི་སྐྱིན་འགྲུལ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་ལས་ང་བཅས་ར་གློག་ཐག་ར་བ་གི་ཚབ་མ་སྦེ་ལྕགས་ཀྱི་དྲ་མིག་ཅེན་ལིང་གི་ར་བ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ར་འབྲུག་མི་ཡོངས་ལུ་ཁྱིམ་གྱི་བདག་དབང་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་ཡང་དང་པ་ར་ང་བཅས་སྐྱིན་འགྲུལ་བརྒྱ་ཆ་75ཕུལ་ནི་ཟེར་95ཕུལ་ནི་ཟེར་ཞུ་ནི་ལགས། དེ་ལས་སྐྱིན་འགྲུལ་གྱི་སྐྱེད་དེ་ཡང་བརྒྱ་ཆ་4གུ་ཕབ་ནི་ཟེར་ཞུ་ནི་ལགས། དེ་ལས་ང་བཅས་ར་བཏབ་ནི་གི་ཚད་གཞི་དེ་ལོ་ངོ་30གུ་ཡར་སེང་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ར་ན་གཞོན་ཚུ་ཡང་གཡོག་གི་གོ་སྐབས་དེ་ཚུ་མ་མཐུད་མཐུད་སྦེ་སྤྲོད་དེ་གི་སྦེ་བརྒྱ་ཆ་ལས་100ཏེ་གོ་སྐབས་ཕུལ་ཏེ་གི་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་ལས་ང་བཅས་ཚོགས་པའི་གི་ཁ་ཐུག་ལས་ཏེ་ང་བཅས་ར་སྒེར་སྡེ་དེ་ཚུ་ལས་རྒྱབ་སྐྱོར་དང་གྲོགས་རམ་ཚུ་ག་དེ་དྲག་དྲག་ཕུལ་ཏེ་གི་སྦེ་སྒྲིང་སྒྲིང་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་ལས་ང་བཅས་ར་ཀྲོང་གསར་དང་དགེ་ལེགས་ཕུག་གི་ཏེ་གཞུང་ལམ་འདི་ཡང་རྒྱ་སྐྱེད་བཏང་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་མཇུག་ར་ང་བཅས་ཚོགས་པའི་གི་ཁ་ཐུག་ལས་ང་བཅས་ར་འབྲུག་པའི་མི་སེར་ཡོངས་ལུ་ཞབས་ཏོག་གི་རིགས་རྣམས་ག་ཅི་གི་ཐད་ལས་འབད་དེ་གི་འབད་ས་ཅི་རུང་ར་དེ་ཚུ་མགྱོགས་དྲགས་དང་སྤུས་ཚད་ཅན་ཅིག་སྦེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ནཱ་ལས་མར་ང་བཅས་ར་སྐར་མ་དྲུག་གི་མས། འབྲུག་མཐུན་སྒྲིལ་གྱི་ཁ་ཐུག་ལས་ལོག་ཅི་ར་ཕྱག་བསྲིང་གནང་དེ་ལགས། ལགས་ལགས། ད་དམངས་གཙོ་ཚོགས་པའི་ཁ་ཐུག་ལས་ཏེ་གསལ་བཤད་འདི་ཚུ་མ་ཐུབ་ཐུབ་སྦེ་མཛད་གནང་མི་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ད་ང་ར་གི་དྲི་བ་འདི་འབད་བ་ཅིན་ཏེ་ད་ང་བཅས་ར་གི་སློབ་གྲྭ་ལྟེ་བ་གི་ཐད་ཁར་ལུ་ཨིན་ཟེར་ཞུ་ནི་ལགས། གཞི་འདི་སློབ་གྲྭ་ལྟེ་བ་གུ་བཞག་འབད་ཞིནམ་ལས་ང་བཅས་ར་གིས་དབྱེ་བ་མེདཔ་ད་གོ་སྐབས་འདྲ་མཉམ་ཟེར་ཡོད་པ་ལགས། Equality and equity ཟེར། ཨ་ནི་གཉིས་ཀྱི་ཏེ་ཁེ་ཕན་འདི་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་བཤད་དེ་བཀའ་དྲིན་བསྐྱང་ཟེར་ཞུ་དོ་ལགས། ལགས་སོ། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་ར་གིས་བལྟཝ་འདྲཝ་ཅིག་འབད་བ་ཅིན་ང་བཅས་སློབ་གྲྭ་ལྟེ་བ་འདི་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་པའི་གི་མི་སེར་དྲག་ཞན་ཆེ་ཆུང་མེད་པར་ག་ར་ལུ་ཕན་ཐོགས་ཅི་ཟེར་ཞུ་ནི་ལགས། ད་ང་བཅས་ཀྱི་འཆར་གཞི་11་འདི་ལག་ལེན་འཐབ་པའི་གི་སྐབས་ལུ་ང་བཅས་ཀྱི་སློབ་གྲྭ་ལྟེ་བ་ཡོངས་བསྡོམས་ཀྱིས་63་གཞི་བཙུགས་འབད་གནང་ནུག་ཟེར་ཞུ་ནི་ལགས། ད་དུས་ཅི་གི་ཐད་ཁར་ཨིན་པ་ཅིན་205་གཞི་བཙུགས་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ཁ་ཐུག་ལས་འདྲ་མཉམ་དང་དྲང་བདེན་སྦེ་ཕུལ་ཚུགས་ཅི་ཟེར་མི་འདི་འདི་ནང་ལུ་ང་བཅས་ར་མི་དྲག་ཞན་ཆེ་ཆུང་མེད་པར་ག་གི་སྦུག་སུ་ར་ཨིན་ཏེ་གིས་འབད་དེ་གིས་འབད་སོང་ཅི་རུང་ར་རང་སོ་སོ་གི་ཉེ་འདབས་ནང་ལུ་སློབ་གྲྭ་ལྟེ་བ་ནང་ལུ་གོ་སྐབས་ཕུལཝ་ད་ཕུལ་བཞིན་དུ་ར་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་ར་གིས་བལྟཝ་འདྲཝ་ཅིག་འབད་བ་ཅིན་ཏེ་ག་ར་ལུ་གོ་སྐབས་འདི་འདྲ་མཉམ་སྦེ་ར་ཕུལ་ཡི་ཟེར་ཞུ་ནི་ལགས། ལགས། ལགས། ད་ཅི་ལས་མཉམ་རུབ་ཀྱི་ཁ་ཐུག་ལས་ཕྱག་སེང་གནང་དེ་ལགས་ཨ་ནི་གུ། ལགས། བཀའ་དྲིན་ཆེ་ལགས། ད་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་དུས་ནམ་ར་འབད་རུང་ར་ཏེ་ད་དཔལ་འབྱོར་གྱི་གནས་སྟངས་གཞུང་གསུམ་པའི་གི་སྐབས་ལུ་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་མར་སྐྱོ་དྲགས་བཟོ་དཔ་སྦེ་ར་གསུངམ་མས་པ་ལགས། ཏེ་ད་ང་ད་ཅི་གོང་ལས་ཞུ་དོ་བཟུམ་སྦེ་དཔལ་འབྱོར་གྱི་གནས་སྟངས་མར་འགྱོ་མི་འདི་གཅིག་འདི་ང་བཅས་ར་གཞུང་དང་པ་དང་གཉིས་པ་གི་ཆད་ལུས་ཡོད་མི་དང་ཏེ་འཛའ་ལུས་ཤོར་མི་ཏེ་འཐུས་ཤོར་མི་འདི་ཚུ་སྐྱོན་ལེགས་བཅོས་འབད་དེ་གིས་སྦེ་ར་ཏེ་ཨ་ནཱ་ཟི་རོ་ཡར་སོ་ཡི་ཟེར་ཞུ་ནི་ལགས། ད་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་གནམ་མེད་ག་ཅི་འབད་རུང་ཚ་ཁ་ཚུད་ཚུདཔ་བཟུམ་སྦེ་ར་དེ་སྦེ་ར་གསུངམ་མས། ཏེ་གཞུང་གཉིས་པའི་གི་སྐབས་ལུ་ང་བཅས་ར་ཨ་ལོ་ཇ་པཱན་ནང་བཏང་སྟེ་གིས་སྦེ་ནཱ་ལུ་ལོན་བཏབ་མ་ཚུགས་པར་ཕམ་འདི་ཚུ་ཏེ་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་མ་ཐོབ་འདྲཝ་ཅིག་འབད་བ་ཅིན་ཕམ་འདི་ཚུ་ག་དེ་ཅིག་དཀའ་ཐུབ་བྱུང་བྱུངམ་ཨིན་ན། ད་དེ་ལས་ཨ་ལོ་ཨི་རག་ལས་ཕར་བཏང་སྟེ་གིས་སྦེ་ཏེ་གཞུང་གི་ཁ་ཐུག་ལས་ས་ཏི་རུ་ས་ཡ་900་དེ་ཅིག་ཟད་འགྲོ་བཏང་སྟེ་གིས་སྦེ་ནཱ་ལོག་སྟེ་གིས་སྦེ་གསོག་འཇོག་འབད་དགོཔ་ཐོན་མི་འདི་ཚུ་ཨ་ནི་འདི་ཚུ་ཚ་ཁ་ཚུད་ཚུདཔ་ཨིན་ན་མེན་ན་གི་ཏེ་ཁུངས་ཅིག་བཀལ་གནང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ཏེ་མཉམ་རུབ་ཀྱི་ངོ་ཚབ་ཀྱི་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་མི་སེར་གྱིས་མཁྱེན་དགོཔ་འདི་ང་བཅས་དམངས་གཙོ་ཚོགས་པའི་གི་གཞུང་སྡོད་པའི་སྐབས་ལུ་ང་བཅས་ར་རྒྱལ་ཁབ་ཀྱི་བུ་ལོན་འདི་མར་ཕབ་ཅི་ཟེར་ཞུ་ནི་ལགས། གློག་མེ་དང་འབྲེལ་བ་མེད་པའི་གི་བུ་ལོན་འདི་མར་ཕབ་ཅི་ཟེར་ཞུ་ནི་ལགས། ཨ་ནི་འདི་ང་བཅས་ར་མི་སེར་ཀུན་གྱིས་མཁྱེན་དགོ་ཟེར་ཞུ་ནི་ལགས། ཁ་གིས་ཤོབ་རྐྱབ་རུང་མིག་ཏོ་གིས་ཤོབ་མི་རྐྱབ་ཟེར་ཞུ་ནི་ལགས། ཏེ་ད་ད་ཅི་གི་འཕྲོ་མཐུད་དེ་གིས་ར་ཞུ་བ་ཅིན་ཏེ་མི་རྗེ་བློན་པོ་གིས་ཏེ་ང་གིས་ཐོ་ཕུལ་མི་ཚུ་ག་ར་པུས་མོ་རྩ་བ་ལས་ཐུག་སྟེ་སྦེ་ཐུག་སྦེ་སླབ་པའི་གི་ལོ་རྒྱུས་སྦེ་གསུངས་དེས་ཟེར་ཞུ་ནི་ལགས། ལགས། དེ་མ་པ་ནཱ་ཆ་ཁྱབ་ཀྱིས་འབད་ཞིནམ་ལས་ད་ནཱ་ལས་ངོ་ཚབ་ཀྱིས་གསུངས་མི་དྲི་བ་འདི་གུ་ར་ལན་འདི་གསུང་བཀའ་དྲིན་བསྐྱང་གནང་། ད་འདི་སྟབས་མ་བདེ་བའི་གི་གནས་སྟངས་ད་ཕྱིའི་དཔེ་ཆ་ལྟ་བར་འགྱོ་མི་འདི་ཚུ་ཏེ་སྟབས་མ་བདེ་བའི་གནས་སྟངས་འདི་གུ་ལན་གསུང་ནི་ཡོད་པ་ཅིན་ལགས། ཏེ་ད་དང་པ་ར་ང་བཅས་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་ག་ཅི་གསུངས་ཏེ་གོ་ཟེར་བ་ཅིན་ང་བཅས་དམངས་གཙོ་ཚོགས་པའི་གི་ཏེ་ལཱ་ཐབ་ཐོབ་སྦེ་ཡོདཔ་ལས་བརྟེན་ཏེ་གིས་སྦེ་དེ་ཚུ་སངས་ནི་གི་དོན་ལུ་མ་དངུལ་ཚུ་བཏང་ཡོད་པའི་སྐོར་ལས་གསུངས་དེས་ཟེར་ཞུ་ནི་ལགས། དེ་ཚུ་བདེན་པ་མེད་ཟེར་ཞུ་ནི་ལགས། ང་བཅས་ཚོགས་པའི་གི་ཁ་ཐུག་ལས་ང་བཅས་མི་རྗེ་བློན་ཆེན་སྐུ་བགྲེས་ཀྱི་ཁ་ཐུག་ལས་ཕྱིའི་རྒྱལ་ཁབ་དང་གཅིག་ཁར་མཐུན་ལམ་ལེགས་ཤོམ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཚོགས་པའི་གི་ཁས་བླངས་ཚུ་ག་ར་གནང་སྦྱིན་གྱི་ཐོག་ལས་གྲུབ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཁ་ཐུག་ལས་གློག་མེ་དང་འབྲེལ་བ་མེད་པའི་གི་བུ་ལོན་འདི་མར་ཕབ་ཅི་ཟེར་ཞུ་ནི་ལགས། ལགས། ལགས། ཐེར་འབུམ་41ལས་37་གུ་ཕབ་ཅི་ཟེར་ཞུ་ནི་ལགས། ད་ང་བཅས་ར་ན་གཞོན་ཇ་པཱན་ལུ་བཏང་མི་གི་སྐོར་ལས་ཏེ་ནཱ་ལུ་ཞུ་བ་ཅིན་ཨ་ནི་འདི་ང་བཅས་ར་འདི་སྒང་ལུ་ག་གིས་འབད་མ་ནུམ་པར་སྡོད་པའི་སྐབས་ལུ་དམངས་གཙོ་ཚོགས་པའི་གི་ཁ་ཐུག་ལས་བློ་སྟོབས་ང་བཅས་ར་རྒྱལ་ཁབ་དང་མི་སེར་ལུ་ན་གཞོན་ཚུ་ལུ་ཁེ་ཕན་ཅིག་འབྱུང་ཐབས་ཅིག་ཡོད་པ་ཅིན་ཟེར་བའི་གི་ཏེ་གདོང་བཟང་སྟེ་གིས་སྦེ་ར་འདི་འགོ་བཙུགས་གནང་ཡི་ཟེར་ཞུ་ནི་ལགས། ང་བཅས་ར་མི་སེར་གྱིས་མཁྱེན་དགོཔ་འདི་དམིགས་པ་དང་དམིགས་ཡུལ་འདི་ལེགས་ཤོམ་སྦེ་མཁྱེན་དགོ་ཟེར་ཞུ་ནི་ལགས། ལགས། ང་བཅས་ར་ན་གཞོན་ཚུ་ལུ་གོ་སྐབས་སྤྲོད་ནིའི་དོན་ལུ་ཨིན་ཟེར་ཞུ་ནི་ལགས། ལགས། ཨིནམ་ད་ལུ་ ལགས་བཏུབ་པས་ལགས། ད་ཕོ་བྲང་མཐུན་སྒྲིལ་ལུ་ད་གོ་སྐབས་ད་ཅི་ལས་ཕྱག་སེང་ལགས། ད་གོ་སྐབས་ག་ར་འདྲ་མཉམ་སྦེ་ཕུལ་གེ་ལགས། ལགས་སོ་ལགས། རྟེན་འབྲེལ་ལུ་ལགས། ལགས་སོ་ལགས། ད་ཐད་ཀར་དུ་དྲི་བ་ཞུ་གེ་ལགས། མི་སེར་དམངས་གཙོ་ཚོགས་པ་གིས་ནམ་འབད་དེ་འབད་ཞུ་རུང་ཏེ་མ་དངུལ་གྲ་སྒྲིག་མ་དངུལ་གྲ་སྒྲིག་ཟེར་སླབ་མས་ལགས། ད་ཨ་ནི་འབདཝ་ད་ཏེ་ནཱ་གི་ཧོངས་ལས་ད་རེས་ཏེ་མ་དངུལ་གྲ་སྒྲིག་ཡོད་པ་ཅིན་ཏེ་ནཱ་བུ་ཏེ་གལ་སྲིད་ག་དེམ་ཅིག་སྦེ་ཏེ་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཏེ་མ་དངུལ་གྲ་སྒྲིག་ཡོད་པའི་གི་ལོ་རྒྱུས་ཤེས་ཤེས་ས་ར་ཨིན་མས། ཏེ་ཨ་ནི་ཅིག་དོགས་སེལ་ཅིག་ག་དེ་དྲག་དྲག་ཅིག་མི་སེར་ལུ་འབད་དགོཔ་འདི་ཁག་ཆེ་ཟེར་མནོ་སྦེ་ད་ལྟོ་ང་ར་ཞུ་ཡི་ལགས། ལགས་སོ། ད་ང་བཅས་ར་ཕོ་བྲང་རྟེན་འབྲེལ་ཚོགས་པའི་གི་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ང་བཅས་དམངས་གཙོ་ཚོགས་པ་གྲ་སྒྲིག་ཡོད་ཟེར་ཞུ་ནི་ལགས། ང་བཅས་དམངས་གཙོ་ཚོགས་པ་གྲ་སྒྲིག་ཡོད་ཟེར་ཞུ་དགོ་མི་འདི་འདས་པའི་གི་ཟླཝ་15་ནང་ལུ་ང་བཅས་ཚོགས་པའི་གི་གཙོ་འཛིན་གྱིས་འབྲུག་པའི་གི་མི་ཁུངས་ཅིག་ཨིན་པའི་གི་ཆ་ལས་ཕྱིའི་རྒྱལ་ཁབ་ཚར་27་བྱོན་ཡི་ཟེར་ཞུ་ནི་ལགས། ཕྱིའི་རྒྱལ་ཁབ་བྱོན་དགོ་མི་འདི་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལེགས་བཅོས་འབད་ནི་གི་དོན་ལུ་སྦེ་ཏེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་ཕྱིའི་གི་མི་ཕྱུགཔོ་ཚུ་དང་གཅིག་ཁར་གྲོས་བསྟུན་འབད་བར་བྱོན་ཡི་ཟེར་ཞུ་ནི་ལགས། གྲུབ་འབྲས་འདི་རེ་བ་ལས་ལྷག་སྟེ་གི་བྱུང་ནུག་ཟེར་ཞུ་ནི་ལགས། གནད་དོན་འདི་ལས་བརྟེན་ཏེ་གི་སྦེ་ང་བཅས་དམངས་གཙོ་ཚོགས་པའི་གི་ཁ་ཐུག་ལས་འཆར་གཞི་གྲ་སྒྲིག་ཡོད་ཟེར་ཞུ་ནི་ལགས། མ་དངུལ་མཁོ་སྒྲུབ་ཀྱི་འཆར་གཞི་གྲ་སྒྲིག་ཡོད་ཟེར་ཞུ་ནི་ལགས། མ་དངུལ་མཁོ་སྒྲུབ་ཀྱི་འཆར་གཞི་གྲ་ འབད་དེ་ཡོད་ཟེར་སྒང་ལས་དངུལ་ལག་པར་ལྷོདཔ་ད་དབྱེ་བ་ག་ནི་མེད་ཟེར་ཞུ་ནི་ལགས། དངུལ་འདི་ང་བཅས་ར་ལག་པར་ལྷོད་དགོཔ་འདྲཝ་ཅིག་འབད་བ་ཅིན་མ་དངུལ་མཁོ་སྒྲུབ་ཀྱི་འཆར་གཞི་འདི་གྲ་སྒྲིག་དགོ་ཟེར་ཞུ་ནི་ལགས། མ་དངུལ་མཁོ་སྒྲུབ་ཀྱི་འཆར་གཞི་གྲ་སྒྲིག་ཡོད་མི་འདི་མི་རྗེ་བློན་ཆེན་གཙོ་སྐུ་བགྲེས་ཀྱིས་ཕྱིའི་རྒྱལ་ཁབ་བྱོན་ཏེ་གིས་སྦེ་ཏེ་མར་གྱི་མི་ཕྱུགཔོ་ཚུ་དང་གཅིག་ཁར་གྲོས་བསྟུན་འབད་དེ་གིས་སྦེ་ཏེ་ལཱ་དང་བྱ་བ་ཚུ་ག་ར་རེ་བ་ལས་ལྷག་སྟེ་གིས་གྲུབ་ནུག་ཟེར་ཞུ་ནི་ལགས། གནད་དོན་འདི་ལས་བརྟེན་ཏེ་གིས་འབྲུག་མི་ཡོངས་ཀྱིས་ང་བཅས་དམངས་གཙོ་ཚོགས་པ་ལུ་ཏེ་འགན་ཁུར་འདི་བཀལ་གནངམ་འདྲཝ་ཅིག་འབད་བ་ཅིན་ཉིནམ་དང་པམ་ལས་ར་དངུལ་གྲ་སྒྲིག་བཞག་སྟེ་ཡོད་མི་འདི་ལེན་ཏེ་གིས་སྦེ་སྤྱོད་ཆོག་ཆོག་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་འབྲུག་ཕུན་སུམ་ཚོགས་པ་ཁ་ཐུག་ལས་ད་ཅི་ལས་ཕྱག་སེང་ནང་ད་དྲི་བའི་གོ་སྐབས་ཕུལ་ད་གེ་ལགས། ལགས་ལགས་བཀའ་དྲིན་ཆེ། ད་གཞུང་རྙིང་གི་ད་གཞུང་དང་པ་ལུ་ཏེ་ཨ་ཙི་ཙི་སྐྱོན་བཏགས་ཚུགས་ཙམ་ཅིག་འབདཝ་མས་ཟེར་ཞུ་ནི་ལགས། མ་གཞི་དཔལ་འབྱོར་གྱི་གནས་སྟངས་འབད་ས་ཅིག་རུང་ཏེ་གཞུང་དང་པ་ཏེ་ཁོང་ར་གཞུང་རྙིང་པ་དང་གསུམ་པ་གིས་བདའ་མ་བཟུང་པས་ཟེར་ཞུ་ནི། ད་མི་སེར་དམངས་ཚོགས་པ་གིས་ད་འདས་པའི་གི་གཞུང་སྐྱོང་སྦེ་སྡོད་པའི་ནམ་དུས་ལུ་ཡང་ཏེ་རྒྱལ་ཡོངས་རྩོད་བསྟུན་སྨན་ཁང་འདི་ཏེ་ལས་འཛིན་ཅིག་ལུ་འགྱུར་ནི་གི་ཏེ་གསུང་གྲོས་འདྲཝ་མ་འདྲཝ་ལེ་ཤ་ཅིག་ར་ཐོན་ཡི་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་རུང་ཏེ་མི་སེར་ཚུ་ལུ་ད་གསོ་བའི་གི་གཞི་སྨན་ཁང་འདི་ཚུ་ད་རུང་སྒེར་སྡེ་ལུ་འགྱུར་ནི་གི་ཏེ་ལོ་རྒྱུས་འདི་ཚུ་ལགས། ཏེ་འདྲ་མིན་སྣ་ཚོགས་འདུག། ལགས། ཏེ་འདི་ཚུ་གསལ་གནང་བ་ཅིན་ལགས། ལགས་བཀའ་དྲིན་ཆེ། ལགས་ད་ང་ར་གིས་ནཱ་ལས་དྲི་བ་དྲིས་ལན་འབད་ནི་སྐར་མ་གཉིས་ཡོད་པས་ལགས། ཨ་ནི་འབདཝ་ད་དུས་ཚོད་འདི་བཀག་བཞག་གནང་། ཨ་ནི་དུས་ཚོད་གུ་ནཱ་གིས་ལན་ཕུལ་བཀའ་དྲིན་བསྐྱང་གནང་ལགས། ད་ང་བཅས་ར་འབྲུག་ཕུན་སུམ་ཚོགས་པའི་གི་མཉམ་རུབ་ཀྱིས་བསྐྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལོ་རྒྱུས་དོན་གྱིས་མ་ཤེས་ཡིད་མི་ཆེས་པའི་སྐྱོན་དུ་འགྱུར་ཟེར། ང་བཅས་ར་མི་སེར་གྱིས་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ང་བཅས་དམངས་གཙོ་ཚོགས་པའི་གི་ཁ་ཐུག་ལས་གལ་སྲིད་ཀྱི་གཞུང་སྐྱོང་ཐོབ་ཡར་སོང་པ་ཅིན་གསོ་བའི་བློ་གཏད་མ་དངུལ་འདི་སྒེར་སྡེ་ལུ་འགྱུར་ཞིནམ་ལས་དངུལ་ལེན་ནི་ཨིན་པས་ཟེར་བའི་གི་གཏམ་ལོ་རྒྱུས་འདི་ནཱ་ཐད་ར་དར་ཁྱབ་འགྱོ་དོ་ཟེར་ཞུ་ནི་ལགས། འདི་མི་བདེན་ཟེར་ཞུ་ནི་ལགས། བདེན་པ་མེད་ཟེར་ཞུ་ནི་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་ག་ཅི་གསུངས་ཡི་གོ་ཟེར་བ་ཅིན་ང་བཅས་ར་འབྲུག་པའི་གི་མི་སེར་ག་ར་གསོ་བའི་གི་ཞབས་ཏོག་འདི་རིན་མེད་སྟོང་པ་སྦེ་ཐོབ་དགོ་པས་གསུངས་གནང་ཡི་ཟེར་ཞུ་ནི་ལགས། དེ་གིས་མ་ཚད་ང་བཅས་ར་རྩ་ཁྲིམས་ཆེན་མོ་འདི་བཞེངས་པའི་གི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་གསུངམ་བཞིན་དུ་ད་རེས་ང་བཅས་ར་གི་རྩ་ཁྲིམས་ཆེན་མོ་གི་རྩ་ཚན་དགུ་པའི་གི་དོན་ཚན་21པའི་གི་ནང་ལུ་ང་བཅས་ར་འབྲུག་པའི་གི་མི་སེར་ག་ར་གསོ་བའི་ཞབས་ཏོག་འདི་རིན་མེད་སྟོང་པ་སྦེ་ཐོབ་དགོ་པས་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་ལགས། དེ་གིས་མ་ཚད་ང་བཅས་ར་གསོ་བའི་བློ་གཏད་མ་དངུལ་འདི་མི་དབང་མངའ་བདག་རིན་པོ་ཆེ་མཆོག་གིས་བཀའ་གནངམ་བཞིན་དུ་གཞི་བཙུགས་འབད་གནང་ཡི་ཟེར་ཞུ་ནི་ལགས། ད་གཞུང་དང་པ་གི་ཐད་ཁར་རང་གིས་ཞུ་ནི་མེད། གཉིས་པམ་གྱི་ཐད་ཁར་ལྷོད་པའི་སྐབས་སུ་ལུ་ང་བཅས་ཚོགས་པའི་གི་གཙོ་འཛིན་གྱིས་མི་དབང་མངའ་བདག་རིན་པོ་ཆེ་ལུ་གུས་ཞབས་དང་གུས་བཏུད་ཟེར་རུང་མི་དབང་མངའ་བདག་རིན་པོ་ཆེ་གི་ཐུགས་དོན་སྒྲུབ་ནི་གི་དོན་ལུ་ལཱ་འབད་དེ་ཡར་སོང་པ་ཅིན་འདི་བ་ལྷག་པའི་གི་གུས་བཏུད་དང་གུས་ཞབས་མེད་ཟེར་བའི་གི་ཐུགས་བཞེད་གནངམ་བཞིན་དུ་ཕྱིའི་རྒྱལ་ཁབ་ཧྥི་ལི་པིན་སུ་བྱོན་ཏེ་གིས་སྦེ་ཨེ་ཤི་ཡ་གོང་འཕེལ་དངུལ་ཁང་ནང་ལས་ཞུ་བ་འབདཝ་བཞིན་དུ་ཌོ་ལར་ས་ཡ་700གསོ་བའི་བློ་གཏད་མ་དངུལ་གྱི་དོན་ལུ་གནང་ཡི་ཟེར་ཞུ་ནི་ལགས། ང་བཅས་གཞུང་གཉིས་པམ་གྱི་གཞུང་གསུམ་པམ་ལུ་རྩིས་སྤྲོད་པའི་གི་སྐབས་ལུ་གསོ་བའི་བློ་གཏད་མ་དངུལ་འདི་ཐེར་འབུམ་གཅིག་ལས་ཐེར་འབུམ་གསུམ་གུ་ཡར་བསྐྱེད་གནང་ཡི་ཟེར་ཞུ་ནི་ལགས། ཨ་ནི་འདི་བདེན་པ་མེད་པའི་གི་བློ་ཨིན་ཟེར་ཞུ་ནི་ལགས། ལགས། ང་བཅས་གཞུང་ག་ར་བྱོན་རུང་ར་གསོ་བའི་ཞབས་ཏོག་འདི་རིན་མེད་སྟོང་པ་སྦེ་ཕུལ་ནི་མ་གཏོགས་ཅིག་པོ་གིས་དངུལ་བཀལ་ནི་གི་དབང་ཚད་ག་ལུ་ཡང་མེད་ཟེར་ཞུ་ནི་ལགས། ལགས། ད་ཧ་ལམ་ད་ཅི་ནཱ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཁ་ཐུག་ལས་གསུངས་ཏེ་ང་བཅས་སོ་ནམ་དང་འབྲེལ་བའི་གི་སྐྱིན་འགྲུལ་འདི་ཚུ་སྐྱེད་འདི་ཚུ་མེདཔ་བཟུམ་ཚར་ཅིག་སྦེ་ཧ་ལམ་མར་ཕབ་སྟེ་སྦེ་ར་གནང་ནི། ད་ད་ལྟོ་ཚུན་ཚོད་འདི་དང་འབྲེལ་བའི་གི་སྟབས་མ་བདེཝ་འདི་NPL སླབ་མི་ང་བཅས་ར་སྐྱིན་འགྲུལ་འདི་ཚུ་དུས་ཚོད་ཁར་བཏབ་མ་ཚུགས་དཀའ་ངལ་སྦོམ་སྦེ་ར་བྱུང་། ད་ལས་ཕར་འདི་བཟུམ་གྱི་གནས་སྟངས་མི་སྲིད་ག་ལགས། ད་ང་བཅས་ར་མི་སེར་གྱིས་མཁྱེན་དགོཔ་འདི་ང་བཅས་འབྲུག་རྒྱལ་ཁབ་འདི་ད་ལྟོ་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཨིན་ཟེར་ཞུ་ནི་ལགས། རྒྱལ་ཁབ་འདི་གོང་འཕེལ་འགྱོ་མ་ཚར་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་མ་དངུལ་གྱི་དཀའ་ངལ་འདི་བྱུངམ་ད་བྱུང་སྟེ་ར་སྡོད་འོང་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ར་མི་སེར་གྱིས་མཁྱེན་དགོཔ་འདི་ང་བཅས་ར་སོ་ནམ་འདི་ཁག་ཆེ་ར་ཆེ་ཟེར་ཞུ་ནི་ལགས། སོ་ནམ་འདི་ཁག་ཆེ་དགོ་པའི་འདི་ང་བཅས་ར་འབྲུག་རྒྱལ་ཁབ་ཀྱི་དམིགས་གཏད་འབད་རུང་ར་ཏེ་ང་བཅས་ར་སོ་ནམ་འདི་རང་མགོ་རང་འདྲོངས་བཟོ་ནི་གི་དམིགས་པ་བསྐྱེདཔ་ཨིན་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་དུས་ཚོད་ཐེབས་གནམ་མེད་ས་མེད་ཅིག་ཕུལ་མི་ཚུགས་པས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟག་མ་གི་འདི་ནང་ལུ་དུས་ཚོད་ཐོབ་པ་ཅིན་ང་བཅས་དུས་ཚོད་ཕུལ་གེ་ལགས། ད་ནཱ་ལས་མར་གསལ་ཞུ་ཕུལ་མི་འདི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབྲུག་ཕུན་སུམ་ཚོགས་པའི་གི་ད་ཚོགས་པའི་གི་གཞི་རྩ་དང་ལྟ་བ་གུ་ལུ་ཏེ་སྐར་མ་བཞི་གི་གསལ་ཞུ་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལགས། ད་རེས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་ནུབ་བལ་ཏང་སྲིད་སྤྱི་གི་འདེམས་ཁོངས་ཀྱི་འདེམས་ངོའི་རྩོད་བསྡུར་ནང་ལུ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་གི་མི་སེར་ཡོངས་དང་ཏེ་རྒྱང་མཐོང་གཟིགས་གནང་མི་དང་སྙན་གསན་གནང་མི་འབྲུག་པའི་མི་སེར་ཡོངས་ལུ་འབྲུག་ཕུན་སུམ་ཚོགས་པ་གི་ཧོངས་ལས་ཏེ་ངོ་ཚབ་ཟུང་དྲུང་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་ཟེར་རུང་གཞི་རྩ་ཟེར་རུང་འཕྲལ་གྱི་བདེ་བ་དང་མ་འོངས་ཕུགས་ཀྱི་དམིགས་དོན་གཙོ་བོ་ར་འདྲ་མཉམ་དང་དྲང་བདེན་གྱི་ཐོག་ལས་དཔལ་འབྱོར་གོང་འཕེལ་བཏང་ནི་དང་དགའ་སྐྱིད་ཕུན་སུམ་ཚོགས་པའི་མི་སྡེ་བཟོ་ནི་འདི་ཨིན་ཟེར་ཞུ་ནི་ལགས། དེའི་སྒྲུབ་ཐབས་ལུ་ཏེ་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་ཏེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་གཅིག་དང་གྲོང་གསེབ་ཀྱི་ཁས་བླངས་གསལ་བསྒྲགས་སྦེ། ཨིནམ་ད་ལུ་ད་རེས་ང་ར་ཏེ་མི་སེར་སོ་ནམ་པ་གི་བུ་ཚུ་ཅིག་སྦེ་ཏེ་གཡུས་ཁ་ལུ་ཕོཝ་རྒྱགས་རྒྱགསཔ་གི་བུ་ཚུ་ཅིག་འབདཝ་ལས་བརྟེན་ཏེ་གིས་ད་རེས་ང་ར་ནཱ་ལས་མར་ཏེ་གྲོང་གསེབ་ཀྱི་ཁས་བླངས་གསལ་བསྒྲགས་ཁག་དག་པ་ཅིག་ཞུ་ནི་ཟེར་ཞུ་ནི་ལགས། ཏེ་ང་བཅས་ར་གྲོང་གསེབ་ཀྱི་འཚོ་བའི་གནས་སྟངས་ཡར་དྲག་བཏང་ནི་གི་དོན་ལུ་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ལས་ཏེ་སོ་ནམ་པ་ཚུ་ལུ་སོ་ནམ་གྱི་མཐུན་རྐྱེན་དང་ ཏེ་འཕྲུལ་ཆས་ཚུ་འོས་འབབ་དང་ལྡན་པའི་ཏེ་སོ་ནམ་པ་འཕྲུལ་ཆས་ཐོག་ལས་ལཱ་འབད་ཚུགསཔ་བཟོ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་སོ་ནམ་གྱི་ལཱ་འཇམ་ཏོང་ཏོ་དང་ཏེ་ཐོན་ཤུགས་ཡར་འཕར་བཏང་ནི་གི་དོན་ལུ་ཏེ་ས་གཞི་འཛིན་སྐྱོང་འདི་མེད་ཐབས་མེདཔ་ཅིག་ཨིན་པས་ཟེར་ཞུ་ནི་ལགས། ང་བཅས་ར་ས་གི་དབྱིབས་དང་འཁྲིལཝ་ད་ཏེ་ང་བཅས་ཀྱིས་ས་གཞི་འཛིན་སྐྱོང་གི་ལས་རིམ་འདི་ཚུ་ཏེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཏེ་སོ་ནམ་པ་ཚུ་ལུ་སྐྱིན་འགྲུལ་སྟབས་བདེ་ཏོག་ཏོ་དང་ཚད་གཞི་རན་ཏོག་ཏོ་ཐོབ་ནི་གི་དོན་ལུ་ཏེ་འབྲུག་གོང་འཕེལ་དངུལ་ཁང་འདི་ཏེ་སྒྲིང་སྒྲིང་ཅིག་སྦེ་བཟོ་སྟེ་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་སོ་ནམ་པ་ཚུའི་ལོ་ཐོག་དང་སོ་ནམ་པ་སྒོ་ནོར་ལས་ཏེ་སྲུང་སྐྱོབ་ཀྱི་དོན་ལུ་ཏེ་ང་བཅས་ཀྱིས་ཅེན་ལིངཀ་ཕེན་སིང་ཏེ་ར་བ་འདི་ཚུ་ཡང་ཏེ་བཀྲམ་སྤེལ་གཙོ་རིམ་ཅན་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། དེ་ལས་ང་བཅས་ར་སྤྱི་འོག་གཙོ་ཅན་ཚུའི་ཏེ་འཁོར་ལམ་འདི་ཚུ་ཡང་ཏེ་རྩི་ནག་བཏང་སྟེ་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་རྒེད་འོག་གི་འཁོར་ལམ་འདི་ཚུ་རྒྱ་སྐྱེད་དང་ཏེ་ཡར་དྲག་བཏང་ནི་གི་དོན་ལུ་ཏེ་ང་བཅས་ཀྱིས་གཙོ་རིམ་ཅིག་སྦེ་བཟུང་སྟེ་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ར་སོ་ནམ་ཞིང་ལམ་ཚུ་ནང་ཏེ་ཇི་ཨེསི་བི་རྡོ་རུག་འདི་ཚུ་བླུགས་ཏེ་ཕུལ་ནི་གི་ཁས་བླངས་ཕུལ་དོ། ཏེ་ང་བཅས་རའི་སོ་ནམ་པ་ཚུའི་ལོ་ཐོག་དང་སྒོ་ནོར་ལུ་ཏེ་གྱོང་གུད་ཕོག་མི་ཚུ་ལུ་ཏེ་རྒུད་འཐུས་འདི་ཚུ་སྤྲོད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་རྒེད་འོག་གི་གཞི་རྟེན་སྨན་ཁང་ཚུ་ནང་གི་དགོས་མཁོ་དང་གཞི་བཞག་སྟེ་གི་སྦེ་ནདཔ་སྐྱེལ་འདྲེན་ཨེམ་བུ་ལེནསི་རེ་རེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ད་དེ་བཟུམ་སྦེ་ང་བཅས་ར་རྒེད་འོག་ལྟེ་བའི་གི་འཁོར་ལམ་འདི་ཚུ་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ས་གནས་གཞུང་གིས་སྦེ་ཏེ་རྒྱུན་སྐྱོང་འཐབ་ཨིན་པས་ཟེར་ཞུ་ནི། ཏེ་འདི་ཚུ་ང་བཅས་ཀྱིས་ལོག་སྟེ་ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་ཏེ་ལོག་སྟེ་རྩིས་སྤྲོད་ནི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ད་ང་བཅས་ས་གནས་ག་ཏེ་ལུ་ཡང་ཏེ་འབྲེལ་བ་འཐབ་ཚུགསཔ་བཟོ་ནི་གི་དོན་ལུ་ཏེ་བརྒྱུད་འཕྲིན་གྱི་བརྒྱུད་ལམ་འདི་ཏེ་མེད་ཐབས་མེདཔ་ཅིག་ཨིན་པས། ང་བཅས་ར་མི་སེར་ཚུ་ལུ་ཏེ་འབདཝ་ལས་བརྟེན་ཏེ་གིས་ཏེ་བརྒྱུད་འཕྲིན་གྱི་བརྒྱུད་ལམ་འདི་ཚུ་ཡང་ཏེ་ལེགས་བཅོས་དང་ལེགས་ཤོམ་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ར་སྲིད་ཚོགས་ག་ར་ཁ་འཆམ་སྦེ་ལགས། ང་བཅས་ར་རྒྱལ་ཁབ་ཀྱི་མི་རློབས་འདི་ཏེ་གྱངས་ཁ་ཉུང་སུ་ཅིག་ལས་མིན་འདུག་ཟེར། དེ་འབདཝ་ལས་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ལས་འབད་ཟེར་ཅི་རུང་ཡང་ཏེ་བཟའ་ཚང་གཅིག་གི་ཨ་ལོ་འཕྲོ་མཐུད་དེ་གིས་ཏེ་གསུམ་ཡན་ཆད་ལུ་ཏེ་ང་བཅས་ཀྱི་ཧོངས་ལས་ཡང་ཏེ་འཐུས་སྤྲོད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། འཐུས་འདི་ང་བཅས་ཀྱི་ཧོངས་ལས་འདི་ཏེ་དངུལ་གྱི་ཐད་ལས་མེན་པར་འབད་ཞིནམ་ལས་ཏེ་ངན་བྱུས་ཀྱི་ཐོག་ལས་ཨིན་ཤུ་རེནསི་དང་མི་ལི་ནི་ཡམ་ཨེ་ཇུ་ཀེ་ཤཱན་སི་ཀིམ་གྱི་ཐོག་ལས་སྦེ་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་ང་བཅས་ར་ས་ཁོངས་ལ་ལུ་ཅིག་ནང་ལུ་ཏེ་ཨ་ལོ་གི་གྱངས་ཁ་ལེ་ཤ་ཡོད་དེ་འབད་ཟེར་ཅི་རུང་སློབ་གྲྭ་འདི་ཚུ་སྒོ་བསྡམས་ཏེ་འདུག་ཟེར་ཞུ་ནི་ལགས། ཏེ་འདི་ཚུ་ང་བཅས་ཀྱིས་དབྱེ་ཞིབ་འབད་དེ་གིས་ཏེ་ལོག་སྒོ་ཕྱེ་ནི་གི་འདི་ཚུ་ནང་ཏེ་ང་བཅས་ཀྱིས་ཏེ་གཙོ་རིམ་ཅིག་སྦེ་བཟུང་སྟེ་ཡོད་ཟེར་ཞུ་ནི་ལགས། ད་ད་རེས་མ་གཞི་ད་ང་བཅས་ཀྱི་ང་ར་གི་ཁ་ཐུག་ལས་འདི་ཏེ་གྲོང་གསེབ་ཀྱི་ཁས་བླངས་རྐྱངམ་ཅིག་ཏེ་ད་རུང་ཁྲོམ་ནང་བཞུགས་མི་འདི་ཚུ་ཁྲོམ་གྱི་ཁས་བླངས་གསལ་བསྒྲགས་མིན་འདུག་ཟེར་བའི་ཐུགས་བསམ་བཞེས་དོ། ཏེ་ཐུགས་ཚ་གྱང་མ་བཞེས་ཟེར་ཞུ་ནི་ལགས། ང་ར་ནཱ་ཚངམ་སྦེ་ཡོད་ཟེར་ཏེ་ནཱ་ལས་ཕུལ་གེ་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ནཱ་ལས་མར་དྲི་ལན་གྱི་གོ་སྐབས་ཨིན་ཞུ་ནི། ད་དྲི་ལན་གྱི་གོ་སྐབས་འདི་སྐར་མ་དྲུག་ཡོད་ལགས། ད་ངོ་ཚབ་ཚུ་ག་གིས་ར་ཕྱག་སེང་རོགས་ཡ་ལགས། ལགས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ལགས། ཏེ་ད་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ལྟ་བ་འདི་དྲང་བདེན་དང་འདྲ་མཉམ་ཨིན་པས་ཟེར་ཞུ་ནི་ལགས། ལྟ་བ་འདི་ལུ་རང་གི་ཁ་ཐུག་ལས་བློ་གཏད་དང་ཡིད་ཆེས་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་ཨིནམ་ད་ལུ་གཞུང་གི་སྲིད་བྱུས་ཚུ་མཇལ་ཏེ་གི་ལྟཝ་ད་འདི་དྲང་བདེན་དང་འདྲ་མཉམ་མེད་པའི་གི་སྲིད་བྱུས་འདི་རང་གིས་མ་མཇལ་ཟེར་ཞུ་ནི་ལགས། ད་ང་བཅས་ར་མི་སྡེ་ནང་ལུ་དྲང་བདེན་དང་འདྲ་མཉམ་ཐོབ་མ་ཚུགས་པའི་གི་གནས་སྟངས་རེ་ཤར་མི་འདི་ཡང་ང་བཅས་ར་མི་རིམ་གཉིས་ཀྱིས་གསེར་གྱི་ལ་སོ་རྒྱལ་སྲས་རྐྱབ་ལས་བརྟེན་མེན་ན་ཟེར་མི་འདི་ང་ར་དོགས་པ་སྦོམ་སྦེ་ར་ཟ་ཡི་ཟེར་ཞུ་ནི་ལགས། གནད་དོན་འདི་ལས་བརྟེན་ཏེ་གིས་སྦེ་ད་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ལྟ་བ་འདི་དྲང་བདེན་དང་འདྲ་མཉམ་ཨིནམ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་མའི་གི་གསེར་གྱི་ལ་སོ་རྒྱལ་སྲས་རྐྱབ་མི་རེ་ཐོན་པ་ཅིན་ཏེ་ཐབས་ཤེས་དང་རིག་པ་ག་ཅི་བཟུམ་བཏོན་ཏེ་གིས་སྦེ་དྲང་བདེན་དང་འདྲ་མཉམ་ཐོབ་ཚུགསཔ་བཟོ་ནི་ཨིན་ན་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ་ལགས། བཀའ་དྲིན་ཆེ། ད་གསེར་གྱི་ལ་སོ་རྒྱལ་སྲས་འདི་ད་མི་རང་རང་སོ་གི་ད་མནོ་ཐངས་ཅིག་དང་བསམ་པ་བསམ་སྐྱེད་ཅིག་ལུ་ཏེ་རག་མི་ལས་ག་ཟེར་མནོ་དོ་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ལས་འབད་བ་ཅིན་ད་འདྲ་མཉམ་དང་དྲང་བདེན་སྦེ་བཞག་དགོ་མི་འདི་ད་མི་སྡེ་གཅིག་ནང་ལུ་ང་བཅས་ཀྱིས་ད་སྲིད་བྱུས་ཅིག་བརྩམས་ཏེ་འབད་རུང་མི་རེ་རེ་གཉིས་གཉིས་ལུ་མེན་པར་འབད་ཞིནམ་ལས་ཏེ་སྤྱིར་བཏང་ག་ར་ལུ་ཕན་ཐོགས་ཚུགས་པའི་གི་ཏེ་ནི་དམིགས་གཏད་དེ་སྦེ་ཨིན་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་ང་བཅས་ར་ས་གོ་ཅིག་ནང་ལུ་རླུང་འཁོར་ལམ་ཅིག་ཏེ་བཟོ་སྟེ་ཕུལཝ་འདྲཝ་ཅིག་འབད་བ་ཅིན་རླུང་འཁོར་ལམ་འདི་ག་ར་གིས་སྤྱོད་ཚུགས་ཟེར་ཞུ་ནི་ལགས། མི་གཅིག་གི་དོན་ལས་མེན་ཟེར་ཞུ་ནི་ལགས། ས་གནས་འདི་ནང་བཞུགས་མི་གི་ཏེ་ག་ར་གིས་རླུང་འཁོར་ཡོད་མི་ཨིན་རུང་འདྲ་མེད་རུང་མེད་མི་ཨིན་རུང་འདྲ་དེ་ཚུ་ག་ར་གིས་སྤྱོད་ཚུགས། དེ་ལུ་འདྲ་མཉམ་ཟེར་ཞུ་ཡི་ལགས། དེ་བཟུམ་སྦེ་ད་སློབ་གྲྭ་ཅིག་གཞི་བཙུགས་འབད་དེ་འབད་ཟེར་ཅི་རུང་དེ་ནང་ལུ་ཨ་ལོ་ག་ར་གིས་འགྱོ་ཚུགས་ཟེར་ཞུ་ནི་ལགས། ཨ་ལོ་རེ་རེ་གཉིས་ཀྱི་དོན་ལུ་མེན་ཟེར་ཞུ་ནི། ང་བཅས་ཀྱི་དམིགས་གཏད་འདི་གཙོ་བོ་ར་ ད་སྲིད་བྱུས་ག་ཅི་བརྩམས་ཏེ་འབད་ས་ཅི་རུང་ཞབས་ཏོག་ག་ཅི་ཕུལ་ཏེ་འབད་ས་ཅི་རུང་ཡང་ད་འདྲ་མཉམ་འདྲ་མཉམ་སྦེ་ད་གཅིག་གིས་ཆགས་སྡང་ཕྱོགས་རིས་མེད་པར་ད་ཕུལ་ནི་གི་འདི་ད་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ལྟ་བ་འདི་ད་འདྲ་མཉམ་སྦེ་བཞག་དགོ་མི་འདི་ག་ར་ལུ་ཅོག་འཐདཔ་སྦེ་བཞག་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ལགས་བཀའ་དྲིན་ཆེ། ལགས། ངོ་ཚབ་གཞན་མི་ཚུ་ཁ་ཐུག་ལུ་ཡོད་ག་ལགས་དྲི་བ། ལགས། མཐུན་སྒྲིལ་ལུ། ལགས་ལགས། ཏེ་ཕུན་སུམ་ཚོགས་པ་གིས་ཧིང་སངས་ས་སྦེ་གསུངས་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་གི་གཅིག་འདི་ང་བཅས་ར་གི་ན་གཞོན་གྱི་ཁ་ཐུག་འབདཝ་ད་ལུ་ན་གཞོན་གཡོག་མེད་མི་གི་འབད་བ་ཅིན་ང་བཅས་ར་བརྒྱ་ཆ་28.6དེ་ཅིག་ཨིན་པས་པ་ལགས། ད་ཨ་ནི་བརྒྱ་ཆ་59ཕབ་ནི་ཟེར་ཨིན་པས་ལགས། ང་བཅས་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འབད་བ་ཅིན་ན་གཞོན་གཡོག་མེད་མི་འདི་ཚུ་ཏེ་ཁས་བླངས་ནང་འབད་བ་ཅིན་ཏེ་ང་བཅས་གཡོག་གི་གོ་སྐབས་རིག་རྩལ་འདི་ཚུ་ཡར་ཕར་བཏང་ཞིནམ་ལས་ཕྱི་རྒྱལ་ཁབ་ནང་ལས་ཕར་ལུ་གཡོག་གི་གོ་སྐབས་ཏེ་གོ་སྐབས་ལེན་ནི་གི་ཏེ་ཐབས་ཤེས་འདི་ཚུ་ཡང་སྟོན་ཏེ་ཡོད། ད་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་ད་ནཱ་ལུ་ཏེ་ག་དེ་སྦེ་མར་ཕབ་ནི་ན་ཟེར་ལགས། བརྒྱ་ཆ་59ཕབ་ནི་ཨིན་མས། བརྒྱ་ཆ་28འབད་མི་འདི་ལགས། ལགས་ལགས་བཀའ་དྲིན་ཆེ། ད་གཞུང་དང་པ་སྦེ་ཕྱག་ཞུ་བའི་ནམ་དུས་ལུ་ཡང་ལཱ་གཡོག་མེད་པའི་དཀའ་ངལ་འདི་ཏེ་ཧ་ལས་སི་སི་སྦེ་ཏེ་བརྒྱ་ཆ་ལས་འབད་བ་ཅིན་2.1གུ་ཕབ་ཅི་ཟེར་ཞུ་ནི་ལགས། འདི་འབྲུག་ཕུན་སུམ་ཚོགས་པ་གི་གྲུབ་འབྲས་སྦོམ་ཤོས་ཅིག་ཨིན་ཟེར། ད་ནཱ་ལས་ཕར་འབད་ས་ཅིག་རུང་ང་བཅས་ཀྱིས་ཏེ་བརྒྱ་ཆ་59ཕབ་ནི་ཟེར་བའི་ཕབ་ནི་ཟེར་ང་བཅས་ཀྱིས་ཚད་གཞི་དཔག་སྟེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ད་ག་དེ་སྦེ་ད་ན་གཞོན་ལཱ་གཡོག་མེད་པའི་དཀའ་ངལ་ག་དེ་སྦེ་ཕབ་ནི་སྨོ་ཟེར་བ་ཅིན་གཙོ་བོ་ར་ང་བཅས་རྒྱལ་ཁབ་ཀྱི་དཔལ་འབྱོར་འདི་ཁག་ཆེ་བས་ཟེར་ཞུ་ནི་ལགས། དཔལ་འབྱོར་འདི་ར་ལེགས་ཤོམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ན་གཞོན་གྱི་དཀའ་ངལ་ཏེ་ལཱ་གཡོག་མེད་པའི་དཀའ་ངལ་འདི་སེལ་མ་ཚུགས་པའི་དཔེ་མི་སྲིད་ཟེར་ཞུ་ནི། ད་འདི་ནང་ལུ་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ལས་ཏེ་སྒེར་སྡེ་གོང་འཕེལ་བཏང་ནི་ནང་ཡང་བརྩོན་ཤུགས་སྦོམ་སྦེ་བསྐྱེད་དོ་ཟེར་ཞུ་ནི་ལགས། ན་གཞོན་ཚུ་ཚོང་རྐྱབ་ནི་གི་བསམ་འཆར་ཐུགས་འཆར་རེ་ཡོད་པ་ཅིན་ཁོང་ར་ཚུ་མ་རྩ་གཞི་བཙུགས་ཀྱི་དོན་ལས་ང་བཅས་ཀྱིས་སེམས་ཤུགས་དངུལ་འབྲེལ་གྱི་ཞབས་ཏོག་འདི་ཚུ་ཕུལ་ནི་གི་ཏེ་ཨ་ནེ་སྦེ་ཁས་བླངས་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ཧོངས་ལས་བཟོ་སྐྲུན་ད་དཔེ་འབད་བ་ཅིན་གློག་མེ་ལས་འགུལ་གསུམ་ཏེ་ང་བཅས་ཀྱིས་འགོ་བཙུགས་ནི་ཨིན་ཟེར་ཞུ་ནི་ལགས། ག་དེམ་ཅིག་སྦེ་ང་བཅས་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་དེའི་ནང་ལུ་ཡང་ང་བཅས་ཀྱིས་ལཱ་གཡོག་གི་གོ་སྐབས་སྦོམ་སྦེ་ར་བཟོ་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་ད་ཅི་འདི་ད་ང་བཅས་ར་ཚོང་རྐྱབ་ནི་དེ་ལས་ད་ཅི་ཞུ་དོ་བཟུམ་སྦེ་ཏེ་གཙོ་བོ་ར་མ་པ་ལགས་སོ་བཟོ་སྐྲུན་གོང་འཕེལ་ནང་ ད་མཉམ་རུབ་ཁ་ཐུག་ལས་ཕྱག་སེང་ནང་ད་དྲི་བ་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ད་ཕུན་ཚོགས་པ་གི་ངོ་ཚབ་ཁྱོད་ར་གིས་ད་ཅི་ང་ལུ་དྲི་བ་བཀོད་མི་འདི་གི་ཏེ་ད་ལོག་སྟེ་ར་ཏེ་འདི་ལྷན་ཐབས་ཅིག་ཁྱོད་ར་ཁ་ཐུག་ལས་གསུང་ནི་ཡོདཔ་འོང་མནོ་སྟེ་གིས་སྦེ་འདི་གི་དྲི་བ་ཨིན་ཟེར་ཞུ་ནི་ལགས། ད་ད་ལྟོ་ང་བཅས་ལཱ་གཡོག་མེད་པའི་གི་ལོ་རྒྱུས་ན་གཞོན་ལཱ་གཡོག་མེད་པའི་ལོ་རྒྱུས་སླབ་མས་ལགས། དཔལ་འབྱོར་སོ་ནམ་གྱི་གུ་ལས་འབད་ཞིན་ན་དཔལ་འབྱོར་གོང་འཕེལ་བཏང་ནི་གི་ལོ་རྒྱུས་སླབ་ཨིན་པས་ཟེར་ཞུ་ནི་ལགས། ད་ང་བཅས་ཕའི་ཐང་དང་ཝང་ར་གི་ཕཱམ་འདི་ཚུ་འབད་བ་ཅིན་དང་པ་ད་ང་བཅས་ར་མི་སེར་འདི་ཚུ་ལུ་དཔེ་སྟོན་འབད་ནི། གཉིས་པ་ཟེརཝ་ད་ན་གཞོན་འདི་ཚུ་སྦྱོང་བརྡར་འབད་དེ་གིས་སྦེ་ཏེ་ད་རིག་རྩལ་ཡར་འཕར་བཏང་ནི། ཏེ་ད་ང་བཅས་ར་དེ་ལས་སོ་ནམ་གྱི་ཚོང་སྒྱུར་གྱི་ཐོག་ལུ་འབད་ཞིན་ན་ལས་སོ་ནམ་གྱི་མཐུན་རྐྱེན་གུ་ལས་འོང་འབབ་བཟོ་ནི་གི་དོན་ལུ་སྦེ་ར་གཞི་བཙུགས་འབད་འབདཝ་འདི་ལུ་ཏེ་ད་ནཱ་ཕུན་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་ཡོད་ག་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ། ད་FMCL ང་བཅས་ར་ནཱ་ནུབ་བྱང་ཐང་ཟེར་ཅིག་གི་འདེམས་ཁོངས་ནང་བཟུམ་ཅིག་འབད་བ་ཅིན་ཏེ་མི་རྗེ་བཞུགས་པའི་ནམ་དུས་ལུ་ཏེ་ལེགས་ཤོམ་སྦེ་གཞི་བཙུགས་འབད་ནུག་ཟེར་ཞུ་ནི་ལགས། དེ་གི་གཞི་བཙུགས་འབད་བའི་ནམ་དུས་ལུ་ཏེ་ང་བཅས་ར་གྲོང་གསེབ་པའི་མི་སེར་ཚུ་ལུ་ཏེ་དཔེ་སྟོན་བཟང་པོ་ཅིག་ཨིན་པས་ཟེར་ཞུ་ནི། མི་སེར་ཚུ་ལཱ་གཡོག་གི་གོ་སྐབས་ཡང་ཐོབ་ནུག་ཟེར་ཞུ་ནི་ལགས། དེ་ལུ་ང་ར་གིས་ངོས་ལེན་ཡོད་ཟེར་ཞུ་ནི། ཨིནམ་ད་ལུ་གཞི་བཙུགས་འབད་བའི་ནམ་དུས་ལུ་ཏེ་མི་རྗེ་འདི་ཚུ་གིས་ཏེ་འདི་ནང་ལུ་ཞིབ་འཚོལ་ཅིག་ག་དེ་སྦེ་ག་ཏེ་འདི་ང་ར་ལུ་དོགས་པ་ཡོད་ཟེར་ཞུ་ནི་ལགས། ད་གཞུང་འདི་དགོངསམ་ཞུ་སྟེ་གིས་ད་ཡོདཔ་ཅིག་ཟླ་ངོ་གཅིག་ལང་དོ་ཟེར་ཞུ་ནི། ཏེ་ཨིནམ་ད་ལུ་ཕར་ཏང་སྲིད་སྦྱིས་ཀྱི་ཕར་གྱི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཕར་ལུ་ལཱ་འབད་མི་ཕུད་རྡོག་ཅིག་མིན་འདུག་ཟེར་ཞུ་ནི་ལགས། གཞུང་གི་ཟད་འགྲོ་མ་ཧེ་རྫོགསཔ་ཅིག་ཏེ་འཕྲོ་བརླག་མ་འགྱོ་ག་ཟེར་བའི་གི་དོགས་པ་ཅིག་ཆགས་ཡི་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཚད་མ་ནང་ལུ་འགྱོ་ཚུགས་འདུག་ཟེར་ཞུ་ནི། དེ་མ་ཚད་ད་FMCL གི་ཚོང་འདི་ཚུ་ཨ་ནེ་སྦེ་ལས་འགུལ་འདི་ཚུ་ཨ་ནེ་སྦེ་གཞི་བཙུགས་འབདཝ་ད་ལུ་དེ་གིས་ང་བཅས་སྒེར་གྱི་ལཱ་འབད་མི་འདི་ཚུ་གཅིག་ཁར་དོ་འགྲན་འབད་དེ་གིས་ཏེ་འདི་ལུ་སྒེར་གྱི་ཚུ་ལུ་ཐོ་མི་ཕོག་ཐོ་ཕོགཔ་མས་ཟེར་ཞུ་ནི་ལགས། ཏེ་རྒྱབ་སྐྱོར་འདི་མ་དངུལ་གྱི་རྒྱབ་སྐྱོར་འདི་སྒེར་གྱི་ཚུ་ལུ་གནང་སྒེར་སྡེ་ཚུ་ལུ་འབད་བཅུག་པ་ཅིན་ཏེ་འདི་ལུ་གནམ་མེད་ས་མེད་ལེགས་ཤོམ་ཅིག་འོང་ནི་མས་ཟེར་ཏེ་ང་ར་གིས་ཨ་ནེ་སྦེ་མནོ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ། ད་དུས་ཚོད་ཚང་སོང་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་དྲི་བ་ཞུ་ནི་གི་གོ་སྐབས་འདི་ང་ར་ལུ་ཨིན་མས་ལགས། སྐར་མ་གཉིས་ཀྱི་གོ་སྐབས་ཡོད་ཞུ་ནི། ད་ད་ཅི་ངོ་ཚབ་ཀྱི་ཁ་ཐུག་ལས་གསུང་གནང་སྟེ་ང་བཅས་ར་མི་རློབས་འདི་ཡར་འཕར་བཏང་དགོ་པས། དེ་གི་དོན་ལུ་ད་འབྲུག་ཕུན་ཚོགས་པ་ཁ་ཐུག་ལས་ཐབས་ཤེས་གནས་སྐབས་ལེ་ཤ་ར་བཏོན་དོ་ཟེར། ཨ་ལུ་གསུམ་ལས་ཡར་ཡོད་པ་ཅིན་འདི་ལུ་ཏེ་ ཕོགས་འདི་ཚུ་ཡང་གནང་ནི་གི་མས། དེ་གིས་མ་དོ་བར་ཏེ་གཞན་དང་གཞན་ཡང་ང་བཅས་ར་ཚེ་སྲོག་ཉེན་བཅོལ་གུ་ལས་ཕར་ཉེན་བཅོལ་གྱི་ཐབས་ལམ་འདི་ཚུ་ད་ཨ་ནི་ཚུ་གི་རྐྱངམ་ཅིག་ཨིན་ན་ཡང་ཅིན་ད་ད་རེས་ང་བཅས་ནཱ་སྡོད་པའི་གི་གནས་སྟངས་ངོ་མ་འདི་ར་ཞབས་ཏོག་འདི་ཚུ་ལེགས་ཤོམ་མེད་མི་ལས་བརྟེན་ཏེ་གིས་ཨ་ལུ་ད་ལྟོ་ཡོད་མི་ཨ་ལུ་ཚུ་ལུ་ཡང་ད་ཕམ་འདི་ཚུ་ཡིག་ཚང་ནང་དང་སློབ་གྲྭ་ནང་ལས་ཕར་འགྱོཝ་ད་ཨ་ལུ་ཚུ་བཞག་ས་མེད་པའི་ཡིག་ཚང་ཨ་ལུ་ལྟ་རྟོག་འབད་མི་མེད་པའི་ཨ་ལུ་ལྟ་མི་མེད་པའི་དཀའ་ངལ་འདི་ཚུ་ད་ཨ་ནི་ཚུ་གི་ཞབས་ཏོག་ཕུལ་བ་ཅིན་འདི་ལས་བརྟེན་ཏེ་གིས་ཕན་མི་ཐོགས་ག་མནོ་བའི་གི་དོགས་པ་ཅིག་མི་སེར་ག་ར་གིས་དེ་སྦེ་ཤར། ཨ་ནི་བཟུམ་གྱི་ཞབས་ཏོག་འདི་ཚུ་འདི་མེད་པས་ན་ལགས། ག་དེ་སྦེ་ཡོད་ག་ལགས། འདི་ཚུ་ཡ་ལགས། ལགས་སོ་ལགས། ད་འདི་གི་ཐད་ཁར་ལྷོདཔ་ད་འདི་ཏེ་ང་བཅས་ཀྱི་ད་རུང་ཁས་བླངས་སོ་སོ་སྦེ་ར་ཡོད་ཟེར་ཞུ་དོ་ལགས། ད་ཨ་ལུ་གཅེས་སྐྱོང་གི་ལྟེ་བ་འདི་ཚུ་ཡང་ཏེ་རྫོང་ཁག་ཐེམ་ཐད་ཁར་ཏེ་སྤྱི་འོག་ཡོད་ཚད་ཅིག་ནང་བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་ཨ་ལུ་ཏེ་ང་བཅས་ར་ད་གཞུང་ནང་ལཱ་ཕྱག་ལཱ་གནང་མི་ཚུ་གི་དོན་ལུ་འབད་བ་ཅིན་དེ་མ་ཚད་གྲོང་གསེབ་པའི་སོ་ནམ་པ་འདི་ཚུ་ཡང་ཕྱག་ལཱ་གནང་མི་ནམ་དུས་ལུ་ཨ་ལུ་བལྟ་ནི་མེད་པའི་དཀའ་ངལ་ལེ་ཤ་འདུག་ལགས། ཏེ་འདི་ཚུ་གི་དོན་ལས་ང་བཅས་ཀྱིས་ཨ་ལུ་གཅེས་སྐྱོང་ལྟེ་བ་འདི་ཚུ་ཏེ་ས་གནས་ཐེམ་ཐད་ཁར་ལས་མར་བཙུགས་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ལགས་ལགས་སོ། ད་ཅི་ནཱ་གི་ད་གྲོང་གསེབ་ཀྱི་ཁས་བླངས་ནང་ལུ་སྤྱི་འོག་གཙོ་ཅན་ཚུ་ནང་ལས་ཕར་ཟེར་ཨ་ནི་སྦེ་གསུངས་དེས་པ་ལགས། སྤྱི་འོག་གཙོ་ཅན་ཚུ་ནང་ལས་ཕར་ཟེར། ད་སྤྱི་འོག་འདི་ཚུ་གཙོ་ཅན་ག་འདི་ཨིན་ན་མེན་ན་འདི་ཚུ་ཅིག་དབྱེ་བ་ག་དེ་སྦེ་ཕྱེ་གནང་མི་ན་ཟེར། ད་ང་བཅས་ཀྱིས་བལྟ་བ་ཅིན་སྤྱི་འོག་ག་ར་འདྲ་མཉམ་སྦེ་ར་བརྩི་དགོཔ་བཟུམ་སྦེ་དེ་སྦེ་ར་ཚོརཝ་མས་ལགས། གཙོ་ཅན་ཟེར་མི་འདི་ག་བཟུམ་ལུ་གཙོ་བོ་བཟུམ་མས་ལགས། ལགས་སོ་ལགས། བཀའ་དྲིན་ཆེ། ད་ང་བཅས་ནཱ་ནུབ་བྱང་ཏང་སྲིད་སྤྱི་གི་འདེམས་ཁོངས་ནང་བཟུམ་ཅིག་འབད་བ་ཅིན་སྤྱི་འོག་གཙོ་ཅན་ཁག་དག་པ་ཅིག་ཡོད་ཟེར་ཞུ་ནི་ལགས། རྒེད་འོག་ལྟེ་བའི་གི་ལམ་ལས་ཏེ་ཐག་རིང་ས་ཏེ་དཔེ་འབད་བ་ཅིན་ཏེ་ཡར་འཇོང་ཐང་ཨིན་པས་ལགས། ཏེ་འཇོང་ཐང་འདི་ཐག་རིང་ཤོས་ཨིན་ཟེར་ཞུ་ནི། དེ་བཟུམ་སྦེ་ཏེ་སྲིན་པོ་སྤྱི་འོག་ནང་འབད་བ་ཅིན་ཡར་ཐག་ཉེ་ཨིན་པས་ལགས། ཏེ་འདི་ཚུ་ཡང་ཏེ་རྒེད་འོག་ལྟེ་བའི་ལམ་ལས་ཧ་ལམ་འགྱོ་དགོ་ཟེར་ཞུ་ནི་ལགས། ད་མང་ཤོས་ཅིག་འདི་རྒེད་འོག་ལྟེ་བའི་ལམ་གྱི་སྦོ་ལོགས་ཁར་འབདཝ་ད་ཏེ་འདི་ཚུ་ལུ་འདི་གཙོ་ཅན་སྦེ་མི་བརྩི་ཟེར་ཞུ་ནི་ལགས། ཐག་རིང་ས་ད་ཡུདཔ་ཅིག་ཏེ་འདི་ཚུ་འབད་བ་ཅིན་ད་སྐར་མ་15 20 ཏེ་ 30 འགྱོ་དགོ་པའི་ལམ་ས་གོ་འདི་ནང་ལུ་ཏེ་ང་བཅས་ཀྱིས་གཙོ་ཅན་སྦེ་བརྩི་དོ་ཟེར་ཞུ་ནི་ལགས། ཐག་རིང་ས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ངོ་ཚབ་ག་རའི་ཁ་ཐུག་ལས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་ནི། དེ་དང་གཅིག་ཁར་ལུ་ང་བཅས་སྐོར་ཐེངས་དང་པ་འདི་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ད་ནཱ་ལས་མར་ང་བཅས་སྐོར་ཐེངས་གཉིས་པ་འདི་ཕུལ་གེ། ད་སྐོར་ཐེངས་གཉིས་པ་འདི་ག་ར་གིས་མཁྱེན། ང་བཅས་ཀྱིས་དོན་ཚན་གདམ་ཁ་ཕུལ་ཞིནམ་ལས་སྦེ་ཏེ་དོན་ཚན་འདི་གུ་ལུ་ཏེ་གསལ་བཤད་འདི་སྐར་མ་3ཨིན། དེ་ལས་དྲི་བ་དྲིས་ལན་གྱི་ལས་རིམ་ཨིན་ཟེར་ཞུ་ནི། ད་དོན་ཚན་ཨང་ལྔ་ཡོད་ལགས། དང་པ་གཉིས་པ་གསུམ་པ་བཞི་པ་ལྔ་པ་སྦེ། ཨ་ནཱ་ལས་དོན་ཚན་གཅིག་ཏེ་ཧེ་མ་ར་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་སྦེ། དང་པ་འདི་ཞུ་གེ། ལགས། དོན་ཚན་དང་པ་འདི་བཏོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས། ཆུའི་དཀའ་ངལ་སེལ་ནི་གི་དོན་ལས། ལགས་ལགས། ཆུའི་དཀའ་ངལ་སེལ་ནི་གི་དོན་ལས་ཆུ་ཡུར་གསརཔ། ད་ང་བཅས་ར་ཀྲོང་གསར་རྫོང་ཁག་ནང་རྐྱངམ་ཅིག་མེན་པར་རྫོང་ཁག་ག་ཏེ་ར་འབད་རུང་ཆུ་དང་འབྲེལ་བའི་དཀའ་ངལ་ག་ཏེ་ཡོད་ལགས། ཨ་ནི་འབདཝ་ད་ད་ཆུ་གི་ཐབས་ལམ་གསརཔ་འདི་ཚུ་ག་ཅི་ར་ཡོད་ག་ཨ་ནི་གུ་གཞི་བཞག་ཞིནམ་ལས་སྦེ་ཏེ་སྐར་མ་3གྱི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། ད་ང་བཅས་ར་དོན་ཚན་འདི་ཏེ་ང་བཅས་ར་ནཱ་ལུ་ཏེ་གྲོང་གསེབ་དང་འབྲེལ་བའི་གི་དོན་ཚན་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། ཏེ་གནམ་མེད་ས་མེད་ཏེ་ང་ར་སྐལ་བ་བཟང་ཡི་ཟེར་ཞུ་ནི། ཏེ་ང་བཅས་ར་གི་ཆུ་གི་གཡོར་འདི་ཚུ་ཨིན་མས་ལགས། ཆུ་གི་དཀའ་ངལ་སེལ་ནི་གི་ཨིན་མས། ང་བཅས་ར་གི་སོ་ནམ་ཞིང་ལམ་ཞིང་ནང་འབད་རུང་འདྲ་ཏེ་དངུལ་ཐོག་ལྡུམ་རའི་ནང་འབད་རུང་འདྲ་ང་བཅས་ར་གི་ཏེ་ད་ཆུ་གཡོར་འདི་ཚུ་ལེགས་ཤོམ་སྦེ་བཏོན་ཞིནམ་ལས་ཏེ་འདི་གི་དཀའ་ངལ་སེལ་ནི་འདི་ཨིན་པས། ཏེ་ང་བཅས་ནཱ་ད་ང་ར་གི་འདེམས་ཁོངས་བཟུམ་ཅིག་འབད་བ་ཅིན་ཏེ་ཆུ་གི་དཀའ་ངལ་ཏེ་ཡོད་ཟེར་ཞུ་ནི་ལགས། ལ་ལུ་ཁ་ལུ་ཡོད། ལ་ལུ་ཁ་ལུ་འདི་ཏེ་ང་བཅས་ཀྱིས་དཀའ་ངལ་སེལ་ད་ཡི་ཟེར་ཞུ་ནི་ལགས། ད་ཡོད་མི་འདི་ད་ཆུ་འདི་མེད་པ་ཅིན་ང་བཅས་ར་ཏེ་ཉིནམ་གཅིག་མི་ཆགས་ལགས། ང་བཅས་ར་འཐུང་ནི་ཆུ་འཐུང་ཆུ་འབད་རུང་འདྲ་ཞིང་ཆུ་འབད་རུང་འདྲ་ཏེ་ང་བཅས་ར་ལྟོ་མ་ཟ་བར་འདི་ཏེ་ཡུདཔ་ཅིག་ཧབ་ཏ་ཅིག་ཆགས་ཟེར་ཨིན་མས་ལགས། ང་བཅས་མི་ཤི་ཟེར། ཏེ་ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ཆུ་འདི་ག་དེ་ཅིག་ཁག་ཆེ་ན་ག་ར་གིས་མཁྱེན་ས་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་ལོ་ཐོག་ཏེ་ལྡུམ་རའི་ནང་ར་འབད་རུང་འདྲ་ང་བཅས་ར་གི་ཏེ་བྱ་ལ་འབད་རུང་འདྲ་ཏེ་ཆུ་འདི་མ་བཏུབ་བཏུབ་སྦེ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཚ་བ་སོ་ནམ་ལས་སྡོད་མི་ཚུ་ལུ་འདི་ཆུ་གཡོར་འདི་གནམ་མེད་ས་མེད་ཁག་ཆེ། ཨ་ནི་འབདཝ་ལས་བརྟེན་ད་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་ནང་འབད་རུང་ཆུ་གཡོར་འདི་ཚུ་སོ་ནམ་གྱི་ཐོན་སྐྱེད་ལེགས་ཤོམ་བཟོ་ནི་གི་དོན་ལུ་ཆུ་གཡོར་འདི་ཚུ་ག་ར་མ་བཏུབ་བཏུབ་སྦེ་ཏེ་གོང་པ་རེ་རེ་བཞིན་དུ་ལུ་ང་བཅས་ར་གི་འཐུང་ཆུ་འབད་རུང་རང་གི་སྒོ་ཁ་ལུ་བཀལ་ནི། ཞིང་ཆུ་འབད་རུང་ཏེ་མ་བཏུབ་བཏུབ་སྦེ་ང་བཅས་ཀྱིས་ཏེ་ཞིང་ག་ཏེ་ཆུ་མེད་ས་ལུ་ཐོན་ཤུགས་ལེགས་ཤོམ་སྦེ་ཡོད་ས་ལུ་ཞིང་བཏབ་སྡོད་ས་ལུ་ཆུ་མེད་པ་ཅིན་ཨ་ནི་ནང་ལུ་ང་བཅས་ཀྱིས་ཆ་རོགས་འབད་ནི་གི་ཁས་བླངས་འདི་ཚུ་དེ་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ལགས། ད་རུང་ཧ་ལམ་སྐར་མ་2དང་ཅིག་རྩིས་ར་འདུག་ལགས། ལགས། གཞན་མི་གསལ་ཞུ་ཕུལ་ཏེ་ཡོད་པ་ཅིན་ལགས། དེ་འབད་བ་ཅིན་ཏེ་ད་ནཱ་ལས་མར་ལུ་ཏེ་ད་ང་བཅས་སོ་ནམ་གྱི་ཐད་ཁར་ལུ་ལྷོདཔ་ད་ལུ་སོ་ནམ་གྱི་ནང་ལུ་ཞིང་ཆུ་འདི་ང་བཅས་ར་ཏེ་ད་ རྒྱལ་ཁབ་ཅིག་ནང་ར་འབད་རུང་ཏེ་ཞིང་ཆུ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་བཅས་ཀྱི་ཆུ་འདི་མེད་པ་ཅིན་ཏེ་ང་བཅས་ར་གི་ལོ་ཐོག་འབད་རུང་ག་ཅི་བཙོང་ནི་གི་ཏེ་གོ་སྐབས་མིན་ནུག། ཨ་ནི་འབདཝ་ད་ལུ་ཏེ་ཆུ་འདི་ཏེ་ང་བཅས་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འབད་རུང་མ་བཏུབ་བཏུབ་སྦེ་ར་ཁས་བླངས་གསལ་བསྒྲགས་ནང་ལུ་ལེགས་ཤོམ་སྦེ་ཡོད་ཟེར་ཞུ་ནི་ལགས། ང་བཅས་ཀྱི་ཆུ་འདི་ཏེ་བརྒྱ་ཆ་ལས་བརྒྱ་ཆ་ང་བཅས་ཀྱི་ཞིང་ཆུ་འབད་རུང་འཐུང་ཆུ་འབད་རུང་དེ་སྦེ་བཀལ་ནི་གི་ཁས་བླངས་ནང་ལུ་དེ་སྦེ་ཡོད་ཟེར་ཞུ་ནི་ལགས། སོ་ནམ་གྱི་ཐོན་ཤུགས་འདི་ཚུ་ཡར་རྒྱས་གཏང་ནི་གི་ཏེ་ཁས་བླངས་འདི་ཚུ་དེ་སྦེ་ཡོད་ཟེར་ཞུ་ནི། དེ་གི་ནང་ལས་ཏེ་ང་བཅས་ཀྱི་ད་ང་བཅས་ར་གི་ཞིང་ནང་ལས་ཕར་ལུ་ཏེ་ག་ཏེ་ཡོད་ས་ལུ་ཏེ་སོ་ནམ་གྱི་ཞིང་ལམ་འདི་ཚུ་མ་བཏུབ་བཏུབ་སྦེ་རྩི་ནས་བཏང་ཞིནམ་ལས་དེ་ནང་ལུ་རྩི་ནས་ཀྱི་བཏང་དེ་ནང་ལུ་ལམ་ཨལ་ཀ་ཏ་བཏང་ནི་རྐྱངམ་ཅིག་མེན་མས་ལགས། ང་བཅས་ར་གི་རྩི་ནས་འདི་འོ་འདི་ཏེ་ང་བཅས་ར་གི་རྩི་ས་འདི་དྲག་སྦེ་རྩི་ས་བཏང་ཞིནམ་ལས་རྩི་ས་གི་མཐའ་མ་ལས་ཕར་ཆུ་གཡོར་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ར་གི་ཞིང་ག་ཏེ་ཡོད་ས་ལུ་བདའ་ཞིནམ་ལས་སྦེ་དེ་ནང་ལུ་ཏེ་ཐོན་ཤུགས་འདི་ཚུ་ཡར་རྒྱས་གཏང་ནི་གི་ཏེ་ཁས་བླངས་འདི་ཚུ་དེ་སྦེ་ཡོད་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ། སྐར་ཆ་30་དེ་ཅིག་འདུག་ལགས། ཨིན་དེ་འབད་ཟེར་རུང་ད་ནཱ་གིས་ཚར་གཉིས་མཇུག་བསྡུ་གནང་ཡི། དེ་ལས་བརྟེན་ཏེ་སྦེ་ད་སྐར་ཆ་30་འདི་ད་དེ་ཅིག་སྦེ་བཞག་ཞིནམ་ལས་སྦེ་ད་ང་ར་དང་གཅིག་ཁར་ལུ་སྐར་མ་4་གི་ཏེ་དྲི་བ་དྲིས་ལན་གྱི་གོ་སྐབས་ཨིན་པས་ཞུ་ནི། ལགས། དུས་ཚོད་འདི་སོ་སོ་སྦེ་བཀའ་དྲིན་བསྐྱང་གནང་ལགས། ལགས། ད་ཅི་ང་བཅས་ར་ཆུ་དང་འབྲེལ་བའི་གི་ལོ་རྒྱུས་ཐོན་འགྱོཝ་ད་ལུ་ཏེ་ནོར་བུ་རྒེད་འོག་བཟུམ་ཅིག་འབད་བ་ཅིན་དེ་ནང་ལས་ཕར་ཏེ་ནང་བཞིན་གཅིག་ཁ་ལས་ར་ཏེ་ང་བཅས་ར་བཙོག་ཆུ་དང་འབྲེལ་བའི་གི་སྟབས་མ་བདེ་བའི་གི་ཉོགས་བཤད་འདི་ཚུ་ང་བཅས་མི་སེར་ཚུ་གིས་བཀལ་ཏེ་འདུག་པ་ལགས། ད་དེ་ལས་བརྟེན་ཏེ་གིས་སྦེ་ང་བཅས་ར་ད་ཞིང་ཆུ་ནང་ལས་ཕར་ད་བཙོག་ཆུ་འདི་ཚུ་ལས་བརྟེན་ཏེ་གིས་སྦེ་སྟབས་མ་བདེ་བའི་གི་གནས་སྟངས་སྦོམ་སྦེ་ར་ཡོད་ཟེར། དེ་ཚུ་ཅིག་ནཱ་གིས་ག་དེ་སྦེ་མཁྱེན་ག་ཟེར་ལགས། ད་བཙོག་ཆུ་གི་ཐད་ཁར་ལྷོདཔ་ད་ལུ་མ་གཞི་ཏེ་ཐོན་ཏེ་ཡོད་ལགས། དུམ་གྲ་རེ་ཏེ་ཡོད་ཟེར་ཞུ་ནི་ལགས། ཏེ་ང་ར་གིས་ཤེས་ཡི་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ཏེ་ད་རུང་གཞན་ཁར་དང་ཕྱད་པ་ཅིན་ཏེ་ད་ང་བཅས་ནང་ལུ་འདི་ཏེ་གནམ་མེད་ས་མེད་ཉུང་སུ་ཨིན་ཟེར་ཞུ་ནི། ད་དཔེ་འབད་བ་ཅིན་ང་བཅས་ནང་ལུ་བཙོག་ཆུ་ཐོན་མི་འདི་གཅིག་འདི་ང་བཅས་ར་གི་ཉེ་འདབས་ཀྱི་ཏེ་ཀྲོང་གསར་རྫོང་གི་སྦོ་ལོགས་ཁ་ལས་མར་ཡང་ཏེ་དེ་ནང་ལུ་ཏེ་ང་བཅས་ཀྱི་ཞིང་འདི་ཚུ་མར་ག་རི་ལམ་གྱི་འོག་ལས་མར་ཡོད་འབདཝ་ད་ལུ་ཏེ་བཙོག་ཆུ་འདི་ཡར་ལས་མར་ཐོན་ཏེ་སྦེ་ཡོད་ལགས། ད་ཨ་ནི་གི་སྟབས་མ་བདེཝ་ཅིག་ཡོད། ཨ་ནི་གི་ཐད་ཁར་ལྷོདཔ་ད་འདི་ཏེ་ང་བཅས་ཀྱིས་ཏེ་ནཱ་ལས་ཕར་ལུ་ཏེ་ང་བཅས་ར་གི་ཏེ་ད་རྒྱལ་སྲས་ཀྱི་འབྲུག་མཐུན་སྒྲིལ་ཚོགས་པ་བཟུམ་ཅིག་གཞུང་སྐྱོང་ཐོབ་སྟེ་ཡར་སོང་བ་ཅིན་ཨ་ནཱ་ལུ་བཙོག་ཆུ་དང་དབྱེ་བ་ལེགས་ཤོམ་སྦེ་ཕྱེ་ཞིནམ་ལས་ང་བཅས་ཀྱིས་ཆུ་གཡོར་འདི་ཚུ་སོ་སོ་སྦེ་བཏོན་ནི་གི་ཏེ་ང་བཅས་ཀྱི་ཏེ་འཆར་གཞི་13་པོ་ནང་ལུ་རུང་དེ་སྦེ་ཚུད་དེ་སྦེ་འདུག། ཨ་ནི་ཚུ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ཏེ་ཁས་བླངས་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་ཆུ་གི་ལོ་རྒྱུས་སླབ་འབདཝ་ད་ང་བཅས་ར་ནོར་བུ་གི་ད་ག་ལས་གོ་རུང་ད་ནཱ་གི་འདེམས་ཁོངས་ནང་ལུ་ཚུད་མི་གི་ནང་ལུ་ད་ཧེ་མ་འབད་བ་ཅིན་ཏེ་ཆུ་ལས་བརྟེན་ཏེ་གིས་སྦེ་གཡུས་སྒོ་ཚུ་ནང་ལུ་ཕར་ཏེ་གློག་མེ་འདི་ཚུ་ཡང་ཏེ་གློག་མེ་ཆུང་བ་འདི་ཚུ་བཙུགས་ཏེ་གིས་ཡོད་པའི་གི་ལོ་རྒྱུས། ད་ད་རེས་འབདཝ་ད་ལུ་ད་འདི་གློག་མེ་འདི་ཚུ་གཡུས་ཁ་ལས་ཕར་ཏེ་ད་ལང་མ་ཚུགསཔ་དང་ཁྱབ་མ་ཚུགས་པའི་གི་གནས་སྟངས་ཆུ་ལས་བརྟེན་པའི་གི་དཀའ་ངལ་ཨ་ནི་ཚུ་ཡོད་པའི་གི་ལོ་རྒྱུས་འདི་ཚུ་གོ་འདི་ཚུ་ཅིག་སེལ་ཐབས་ག་དེ་སྦེ་གནང་དོ་ག་ཟེར་ལགས། ད་གློག་མེ་གི་ཐད་ཁར་ལྷོདཔ་ད་འདི་ཏེ་ང་བཅས་སྟག་སྲིབ་ལུ་ཡང་ཅིག་ཡོད་ཟེར་ཞུ་ནི་ལགས། ཙན་དན་སྦྱིས་ལུ་ཡང་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་དེ་ལས་མར་ང་བཅས་ར་ཀྲོང་གསར་རྫོང་ཁག་ནང་འབད་བ་ཅིན་མར་ཏེ་ཀུན་དགའ་རབ་བརྟན་ལས་མར་ཡང་གློག་མེ་ཡོད་ལགས། ཆུང་བ་འདི་ཚུ། ཏེ་འདི་ཚུ་འདི་ཏེ་ད་ང་བཅས་ར་གི་གློག་མེ་སྦོམ་འདི་ཚུ་གློག་མེ་འཕྲུལ་སྦོམ་འདི་ཚུ་འོང་པའི་སྒང་ལས་ཏེ་ད་འདི་ཏེ་འདི་ཚུ་ལག་ལེན་འཐབ་དགོཔ་སྦེ་མ་བྱུང་མས་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་ཅི་རུང་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་འདི་ཚུ་ཡང་གཅིག་ཁར་སྦེ་འཐུས་ཞིནམ་ལས་སྦེ་ཏེ་ད་ལག་ལེན་འཐབ་ནི་གི་ཏེ་གོ་སྐབས་ལེན་ནི་སྦེ་འདུག་ཟེར་ཞུ་ནི་ལགས། ལགས། གློག་མེ་འདི་ལས་བརྟེན་ཏེ་གིས་སྦེ་ང་བཅས་ར་ད་གཡུས་སྒོ་ཚུ་ནང་ལས་ཕར་སྟབས་མ་བདེ་བའི་གི་ལོ་རྒྱུས་འདི་ཚུ་ཨ་ཙི་རེ་ད་ཧེ་མ་འབད་བ་ཅིན་ད་ཁྱིམ་གུང་པ་60་70་ལང་མི་འདི་ཚུ་ད་རེས་ཏེ་ཁྱིམ་གུང་པ་20་དེ་ཅིག་མ་ལང་པའི་གི་གནས་སྟངས་ཤར་ཏེ་གིས་སྦེ་དཀའ་ངལ་ཡོད་པའི་གི་ལོ་རྒྱུས་འདི་ཚུ་ཡང་འདུག་ལགས། ད་འདི་ཚུ་ཅིག་སེལ་ཐབས་མཛད་ནི་ག་དེ་སྦེ་འཆར་གཞི་ཡོད་ག་ཟེར་ལགས། ད་ཨ་ནི་ཚུ་འདི་ཏེ་ད་ང་བཅས་ར་གི་ད་དཔེ་འབད་བ་ཅིན་ཀྲོང་གསར་རྫོང་ཁག་འདི་ཏེ་ང་བཅས་ར་གནམ་མེད་ས་མེད་ཏེ་ཁག་ཆེ་ཡོད་མི་གི་རྫོང་ཁག་ཅིག་ཨིན་ཟེར་ཞུ་ནི་ལགས། ང་བཅས་ར་མར་དེ་ཆུ་གི་གློག་མེ་འདི་ནཱ་ལུ་ཨིན། ནི་ཀ་ཆུ་གི་གློག་མེ་འདི་ནཱ་ལུ་ཨིན། ཨ་ནི་འབདཝ་ད་ལུ་ཏེ་གློག་མེ་ཆུང་ཀུ་ཚུ་ལས་བདའ་མ་ཚུགས་པ་ཅིན་ང་བཅས་ར་མི་རློབས་ག་དེ་ཅིག་ཆེ་རུང་ཏེ་ང་བཅས་ཀྲོང་གསར་རྫོང་ཁག་འདི་ནང་འདི་གློག་མེ་གི་དཀའ་ངལ་འདི་ཏེ་འཇམ་ཏོང་ཏོ་སྦེ་སེལ་ཚུགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་གི་གློག་མེ་གི་འཕྲུལ་ཁང་ནི་ཀ་ཆུ་དང་མར་དེ་ཆུ་གི་གློག་མེ་འདི་ལས་འཛིན་འདི་ནཱ་འབདཝ་ལས་བརྟེན་ཏེ་ཏེ་ང་བཅས་ནཱ་འདི་ཏེ་དཀའ་ངལ་མི་འབྱུང་མནོ་བའི་གི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ལགས་སོ། ད་ང་བཅས་ཞིང་ཆུ་དང་འདི་ཚུ་གི་ལོ་རྒྱུས་སླབ་འབདཝ་ད་ལུ་ང་བཅས་ར་གཡུས་སྒོ་ནང་གི་མི་སེར་ཚུ་ཁ་ཐུག་ལས་ཉོགས་བཤད་ཅིག་ག་ཅི་འདུག་གོ་ཟེར་ཉིན་ལྟར་བཞིན་དུ་ད་ང་བཅས་ར་ཆུ་གཡུར་འདི་ཚུ་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་ཉིན་ལྟར་བཞིན་དུ་ས་རུད་རྡོ་རུད་ཐོན་མི་དང་དེ་ལས་ཡ་ལྟག་ལས་མར་ས་བུད་རྡོ་བུད་དེ་གིས་སྦེ་ཆུ་གི་སྟབས་མ་བདེ་བའི་དཀའ་ངལ་ཨ་རྟག་ར་ཐོན་ཐོན་ས་ར་ཡོད་པའི་གི་ཏེ་སྙན་ཞུ་འདི་ཚུ་འདུག་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་ཅིག་ག་དེ་སྦེ་སེལ་ནི་གི་སེལ་ད་ཨ་ནི་ཚུ་གི་ཐབས་ཤེས་འདི་ཚུ་འདི་ཏེ་ད་རེས་ནངས་པ་དུས་ཀྱི་འགྱུར་བ་དང་བསྟུན་གནས་སྟངས་དང་འཁྲིལ་ཞིནམ་ལས་ང་བཅས་ར་གི་ཏེ་ས་གཟར་དྲགས་ས་རུད་ཆུ་རུད་ཆེ་ཅིག་ར་འབད་བ་ཅིན་ང་བཅས་ཀྱིས་ད་རེས་ནངས་པ་ཐབས་ཤེས་འདུག་ལགས། ང་བཅས་ར་གི་པའིཔ་རུང་ཆུ་གི་པའིཔ་ཏེ་སྦོམ་སྦེ་ཡོང་འབད་ཞིནམ་ལས་ཏེ་ཨ་ནི་ཚུ་ནང་ལུ་ཕར་བཏང་མི་སྒང་ལས་མ་བཏུབ་བཏུབ་སྦེ་མ་ལང་ལངམ་སྦེ་ཏེ་ང་བཅས་ཀྱིས་ཏེ་ཆུ་འདི་ཚུ་ཕར་ང་བཅས་ར་གི་ཞིང་ཚུ་ནང་བསྐྱལ་ཚུགས་པས་ཟེར་ཞུ་ནི། ཐབས་ལམ་འདི་ང་བཅས་མཐུན་སྒྲིལ་ཚོགས་པ་གཞུང་སྐྱོང་ཐོབ་སྟེ་ཡར་སོང་པ་ཅིན་ཏེ་ཨ་ནི་ཚུ་ཡང་ཏེ་ང་བཅས་ཀྱིས་མི་སེར་ལུ་ཞབས་ཏོག་ཕུལ་ནི་ཟེར་ཞུ་ནི་ལགས། ལགས་མ་པ་སྐར་ཆ་30་འདུག་ལགས། ཨིན་རུང་ང་དྲི་བ་ཆུང་ཀུ་ཅིག་བཀོད་ད་གེ་ལགས། ད་ཐབས་ལམ་འདི་ཚུ་བཏོན་ནི་ཨིན་ཟེརཝ་ད་ལུ་ད་འདི་ཚུ་བཏོན་ཚུགས་པའི་གི་ཐབས་ལམ་ཨིན་ན་ལགས། ང་བཅས་ར་ཀྲོང་གསར་རྫོང་ཁག་ནང་ལུ་ད་ཐབས་ལམ་བཏོན་ཏེ་འབད་རུང་ཏེ་ཆུའི་རྐ་འདི་ཚུ་ལངམ་སྦེ་ཡོད་ག་ལགས། ག་དེ་སྦེ་ཡོད་ལགས། འདི་ཚུ་ཤེས། ཆུ་གི་རྐ་གི་ཐད་ཁར་ལྷོདཔ་ད་འདི་ང་བཅས་ནང་ལུ་སྟབས་མ་བདེཝ་མ་པ་ལས་མེད་ཟེར་ཞུ་ནི་ཨིན་ལགས། ཆུ་རྫོང་ཁག་20་གི་ནང་ལས་ཆུ་ཏེ་གནམ་མེད་ས་མེད་ཡོད་པའི་གི་རྫོང་ཁག་ཅིག་ང་བཅས་ནང་། དེ་གི་ནང་ལས་ནོར་བུའི་སྟག་གཟིག་སྦྱིས་ལུ་འདི་ཏེ་ཆུ་གི་རྐ་འདི་ཚུ་ཏེ་མ་ལང་ལངམ་སྦེ་ར་ཡོདཔ་སྦེ་ཏེ་ང་ར་གིས་འདི་དེ་སྦེ་ཚོར་དོ་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ། དུས་ཚོད་ཁར་གསུངས་ད་ཡི། ད་དེ་བཟུམ་སྦེ་ར་ད་ང་རའི་ཁ་ཐུག་ལས་དྲི་བ་ཞུ་དགོཔ་འདི་ཞུ་ཚར་ཡི་ལགས། ད་གཞན་མི་ངོ་ཚབ་ཚུ་གི་ཁ་ཐུག་ལས་ཏེ་ལགས་སྐར་མ་6་གི་གོ་སྐབས་ཡོད། ཧེ་མ་ར་མཉམ་རུབ་ཚོགས་པ་ཁ་ཐུག་ལས་ལགས། ལགས་བཀའ་དྲིན་ཆེ་ལགས། ད་ནཱ་ང་བཅས་ར་མཐུན་འབྲེལ་ཚོགས་པ་གི་ངོ་ཚབ་ཏེ་སྔོན་མ་ལོ་ངོ་གསུམ་དེ་ཅིག་ང་བཅས་ཀྲོང་གསར་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་བའི་སྐབས་དེ་ལུ་ཏེ་འབྲུག་མཉམ་རུབ་ཚོགས་པ་གཞུང་དང་གཅིག་ཁར་ལོ་ངོ་གསུམ་དེ་ཅིག་ཏེ་ང་བཅས་ར་ཡར་རྒྱལ་ཡོངས་ཚོགས་ཁང་ནང་ལུ་ཏེ་གསུང་གྲོས་འདི་ཚུ་ཏེ་ལྟ་བུ་ན་བུ་ར་མཐུན་སྒྲིལ་གྱི་ཐོག་ལས་སྦེ་ར་དེ་སྦེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་གི་སྐབས་ལུ་ཏེ་ད་ནཱ་ངོ་ཚབ་ཀྱི་ཁ་ཐུག་ལས་ངོས་ལེན་ཡོདཔ་འོང་། ཏེ་ཆུ་གི་ལས་འགུལ་མི་སེར་ལུ་ཆུ་གི་དཀའ་ངལ་སེལ་ནི་གི་ཐབས་ལམ་ལུ་ཨིན་པ་ཅིན་འབྲུག་མཉམ་རུབ་ཚོགས་པ་གཞུང་བཟུམ་ཅིག་ཏེ་ད་ལྟོ་ཚུན་ཚོད་ང་བཅས་ར་ཆུ་གི་ལས་འགུལ་གནང་ར་མ་གནང་ཟེར་ཞུ་ནི་ལགས། ལས་འགུལ་སྔོན་མ་ག་དེ་སྦེ་ར་རེ་བ་བསྐྱེད་དེ་འབད་རུང་ར་ཐོབ་མ་ཚུགས་པའི་གི་ཏེ་རྒྱལ་ཡོངས་ཀྱི་གནས་ཚད་ནང་ང་བཅས་ལས་འགུལ་སྦོམ་ར་38་དེ་ཅིག་དང་ཏེ་ས་གནས་གཞུང་གི་རྫོང་ཁག་དང་རྒེད་འོག་ཚུ་གི་ཕྱག་ལཱ་གནང་གནངམ་ཏེ་ལས་འགུལ་300་ལྷགཔ་ཅིག་ཏེ་ད་གཞི་བཙུགས་འབད་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ནཱ་ད་ལྟོ་འཐུས་མི་གིས་གསུངས་མི་སྦེ་ང་བཅས་ར་ནོར་བུའི་སྟག་གཟིག་གི་འདེམས་ཁོངས་ནང་འབད་བ་ཅིན་ཆུ་གི་རྐ་འདི་དཀའ་ངལ་མེད་ཟེར། དེ་འབདཝ་ད་ལུ་འཐུས་མི་ཁྱོད་ར་ནགས་ཚལ་གྱི་ཁྱད་ཆོས་ཅིག་ཨིནམ་ལས་བརྟེན་ཏེ་གིས་སྦེ་ཁྱོད་ར་གིས་ག་དེ་ཅིག་མཁྱེན་ཟེར་ཞུ་ནི་ལགས། གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཐོ་སྦོམ་ཅིག་ཆུ་གི་རྐ་འདི་ཚུ་ལུ་ཕོག་འོང་ཟེར་མི་འདི་ཏེ་ང་བཅས་ར་གནམ་གཤིས་འགྱུར་བའི་གི་ཚན་རིག་དང་ཞིབ་འཚོལ་ནང་ལས་ཐོན་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ཏེ་ད་ལྟོ་འབྲུག་མཉམ་རུབ་ཚོགས་པ་གི་སྐབས་ལུ་ང་བཅས་ཞིང་ཆུ་གི་རིགས་བཏབ་ཨིན་རུང་འདྲ་འཐུང་ཆུ་ཨིན་རུང་འདྲ་ག་ར་ང་བཅས་Climate Smart Irrigation ཟེར་ཏེ་གིས་སྦེ་ཏེ་ང་བཅས་ར་འགྱིབ་པའི་གི་པའིཔ་ནང་ལུ་དུང་ཆུ་ནང་ལུ་སྦེ་དེ་སྦེ་བཀལ་ཏེ་ཡོད། ཏེ་ཨ་ནི་འདི་ཚུ་ཏེ་མཐུན་འབྲེལ་ཚོགས་པ་གི་ཏེ་གཞུང་སྐྱོང་ཐོབ་འདྲཝ་ཅིག་འབད་བ་ཅིན་འཕྲོ་མཐུད་དེ་གནང་ནི་གི་ཏེ་ཐབས་ལམ་འདི་ཚུ་ཨིནམ་འོང་མནོ་བའི་གི་རེ་བ་ཨིན་ཟེར་ཞུ་ནི་ལགས། ཨ་ནི་གི་སྐོར་ལས་ཅིག་གསལ་གནང་ཟེར་ཞུ་ནི། ལགས་སོ། ལགས་བཀའ་དྲིན་ཆེ་ལགས། མི་རྗེ་ཏེ་བློན་པོ་སྦེ་ཏེ་ང་བཅས་ར་གཅིག་ཁར་ཕྱག་ཞུ་ཡི་ལགས། ཏེ་མ་པ་ཏེ་དྲན་གསོ་སྦེ་ཕུལ་དགོ་པས། ཏེ་ང་བཅས་ཀྱི་ཏེ་སྤྱི་ཚོགས་ནང་ལུ་ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་འཐུས་མི་ཕྱག་ཞུཝ་ད་ལུ་ཏེ་མཉམ་རུབ་ཚོགས་པ་དང་གཅིག་ཁར་ལོ་བཞི་དང་ཕྱེད་ཀ་དེ་ཅིག་ཕྱག་གཅིག་ཁར་ཞུ་ཡི་ཟེར་ཞུ་ནི་ཨིན་ལགས། ལོ་གསུམ་མས་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ར་གི་ནཱ་གིས་གསུང་དོ་བཟུམ་སྦེ་ཨིན། ང་བཅས་ར་Climate Smart ཟེར་ད་རེས་ནངས་པ་གི་གནས་སྟངས་དང་འཁྲིལ་ཏེ་སྦེ་ང་བཅས་ར་གི་དུང་ཆུ་འདི་ཚུ་ལག་ལེན་འཐབ་མས། དེ་ལུ་འདི་ཏེ་ང་གིས་ངོས་ལེན་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་གིས་ག་ཅི་སྨོ་ཟེར་བ་ཅིན་ད་རེས་ནངས་པ་གནམ་གཤིས་འགྱུར་བ་དང་འཁྲིལ་ཏེ་འབད་ཞིནམ་ལས་ཏེ་ཨ་ནི་ཚུ་ད་ཅི་ས་རུད་ཆུ་རུད་འདི་ཚུ་ཏེ་འདི་གིས་གནོད་མ་ཚུགས་ནི་གི་དོན་ལུ་སྦེ་ཏེ་ག་ར་འདི་ལག་ལེན་འཐབ་མས་ཟེར་ཞུ་ནི་ཨིན་ལགས། འདི་ཐད་རི་བ་རི་ཨིན་ཟེར་ཞུ་ནི། ད་Climate Change གསུངམ་མས། Climate Change ཟེར་མི་འདི་གནམ་གཤིས་འགྱུར་བ་སྲིད་འབྲེལ་གནས་སྟངས་འགྱུར་བ་ཟེར་ཨིན་ལགས། སྲིད་འབྲེལ་གནས་སྟངས་འགྱུར་བ་འདི་Climate Change ཨ་ནི་གི་དོན་ལུ་འབད་བ་ཅིན་ང་བཅས་ར་གནམ་གཤིས་འགྱུར་བ་འདི་གིས་ཏེ་མ་པ་ཆར་ཆུ་ལས་བརྟེན་མི་གི་མང་ཤོས་ར་ང་བཅས་ཆུ་གི་རྐ་འདི་ཚུ་ཆར་ཆུ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ནུབ་པའི་རྒེད་འོག་ནང་མར་འདི་ཆུ་རྐྱངམ་ཅིག་ཡར་ལས་མར་སྦེ་འོང་མི་འདི་འདི་འཁྱིལ་དང་གངས་ཀྱི་ནང་ལས་བརྟེན་ཏེ་ཨིན། ཆར་ཆུ་ལས་བརྟེན་མི་སྒང་ལས་ཆརཔ་འདི་དུས་ཚོད་གུ་རྐྱབ་པ་ཅིན་ཏེ་ང་བཅས་ཀྱི་ཏེ་ནཱ་དུས་ཚོད་གུ་ལུ་ཏེ་ང་བཅས་ར་གི་འཐུང་ཆུ་འདི་སྐམ་མི་འགྱོ། ང་བཅས་ར་གི་ཞིང་ཆུ་འདི་ཚུ་སྐམ་མི་འགྱོ་ཟེར་ཞུ་ནི་ཨིན་ལགས། ཆུ་འདི་རྐ་འདི་ཚུ་མང་ཤོས་ར་ཏེ་ང་བཅས་ཆར་ཆུ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན། ལགས་ལགས། གཞན་མི་ཁ་ཐུག་ལས་ཡོད་ག་ལགས། ལགས་འབྲུག་ཕུན་སུམ་ཚོགས་པ་ཁ་ཐུག་ལས་ལགས། ལགས་ལགས། ད་འཐུང་ཆུ་གི་དཀའ་ངལ་འདི་ག་དེམ་ཅིག་ཡོདཔ་ཨིན་ན་ད་ང་བཅས་ག་ར་གིས་མ་པ་ངོས་ལེན་མཛད་དེ་བཀའ་དྲིན་ཆེ་ཟེར་ཞུ་ནི། ད་རྫོང་ཁག་གཞན་མི་དང་ཕྱདཔ་ད་ང་བཅས་ད་ནུབ་པའི་སྟག་གཟིག་ཅིག་ནང་ལུ་འདི་དཀའ་ངལ་གནམ་མེད་ས་མེད་མེད་ལགས། མེད་ཟེར་བ་ཅིན་ཡོད་ཟེར་ཞུ་ནི་ལགས། ཏེ་གནམ་བྱཱར་ལྕང་ལཱ་རྐྱབ་པའི་ནམ་དུས་ལུ་ཏེ་ཆུ་གིས་མ་ལང་པའི་དཀའ་ངལ་ལས་བརྟེན་ཏེ་གིས་ཏེ་ཁོང་ར་ཚུ་ཏེ་བགོ་བཤའ་རྐྱབ་སྟེ་གིས་ཏེ་ཉིནམ་རེ་རེ་ཏེ་སྐོར་རྒྱབ་སྦེ་ཏེ་རྐྱབ་ས་གི་སྲོལ་འདུག་ཟེར་ཞུ་ནི་ལགས། ད་འདི་ཚུ་འབྲུག་མཐུན་སྒྲིལ་ཚོགས་པ་ག་དེམ་ཅིག་སྦེ་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ད་ཚར་གཅིག་གུ་ར་ཁོང་ར་མི་སེར་གྱིས་ཁོང་ར་གི་སྟབས་བདེ་ཧེང་དང་འཁྲིལ་ཏེ་གིས་ལྕང་ལཱ་རྐྱབ་ཚུགསཔ་སྦེ་བཟོ་ནི་གི་དོན་ལུ་ཆུ་གི་དཀའ་ངལ་སེལ་ཐབས་ལུ་ཐབས་ལམ་ག་ཅི་ར་ཡོདཔ་ཨིན་ན་ཏེ་དེ་གི་སྐོར་ལས་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཐབས་ལམ་ཟེར་རུང་ཏེ་ང་བཅས་ཀྱི་ཆུ་མེད་ས་གི་ནང་ལུ་ཏེ་ང་བཅས་ར་ཆུ་གི་པའིཔ་བཙུགས་ཏེ་འབད་ཞིནམ་ལས་ཏེ་མ་བཏུབ་བཏུབ་སྦེ་ཞིང་ཁ་ལུ་ཆུ་བསྐྱལ་བྱིན་ནི་གི་ཁས་བླངས་འདི་ང་བཅས་ར་འཆར་གཞི་13པའི་ནང་ཡང་ང་བཅས་མཇལ་ཡི། དེ་ཚུ་ཡང་ག་ར་འདུག། ཨ་ནི་དང་འཁྲིལ་ཏེ་འབད་ཞིནམ་ལས་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཞིང་ཆུ་གི་དཀའ་ངལ་འདི་སེལ་ནི་གི་ཏེ་ཆུ་གི་པའིཔ་ཆུ་མེད་ས་ལུ་ཆུ་ལེགས་ཤོམ་སྦེ་ར་ཏེ་བསྐྱལ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ཨིན་ལགས། འཆར་གཞི་13པ་དང་འཁྲིལ་ཏེ་འབད་ཏེ་ང་བཅས་ཀྱིས་དེ་ཚུ་ག་ར་ཏེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན་ལགས། ལགས་ལགས། ད་ང་བཅས་ར་གི་རྒྱལ་ཁབ་འདི་རང་མགོ་རང་མགོ་འདྲོངས་པ་ཅིན་ཏེ་གཅིག་འདི་སོ་ནམ་འདི་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ར་མི་སེར་མང་ཤོས་ཅིག་ཏེ་འཚོ་བ་ཏེ་ང་བཅས་ར་གི་བྱཱ་ལས་བརྟེན་ཏེ་མས་ཟེར། དེ་འབདཝ་ད་ཏེ་ང་བཅས་ར་གི་ཞིང་ཆུ་དང་དེ་ལས་ འཐུང་ཆུ་འདི་ཚུ་ཏེ་མ་པ་མེདཔ་ཟེར་མེན་ལགས། ཡོད་ནི་འདི་འདུག་ལགས། ཨིན་དེ་འབད་ཞུ་རུང་ད་ཅི་ཞུ་དོ་བཟུམ་སྦེ་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་སྐམ་འགྱོ་ནི་གི་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ནཱ་གི་ཚོགས་པ་གི་ཧོངས་ལས་ད་དེ་བཟུམ་གྱི་ཐབས་དང་གནས་སྐབས་དེ་ལས་ཆུ་འདི་ཚུ་མ་བཏུབ་བཏུབ་སྦེ་ལངམ་བཟོ་ནི་གི་ཐབས་དང་གནས་སྐབས་ཚུ་ག་ཅི་ར་ཡོད་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ། གཙོ་བོ་ར་དང་པ་ར་ཏེ་ཐབས་ཤེས་ཅིག་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ལོ་ཐོག་འདི་ཚུ་ཏེ་ག་ཅི་ཆུ་དཀོན་སུ་སྦེ་བཏུབ་པའི་གི་ང་བཅས་ར་ཆུ་མེད་པར་བཏུབ་པའི་གི་ལོ་ཐོག་འདི་ཚུ་ཨ་ནི་ལག་ལེན་འཐབ་དགོ་ཟེར་ཞུ་ནི་ཨིན་ལགས། ཨ་ནི་ལུ་བརྩོན་ཤུགས་བསྐྱེད་པ་ཅིན་ཏེ་ང་བཅས་ར་ཆུ་སྐམ་ཡར་སོང་རུང་ཏེ་ང་བཅས་ར་གི་ནང་ལུ་སྟབས་བདེ་ཏོག་ཏོ་སྦེ་མི་སེར་ལུ་དཀའ་ངལ་སྦོམ་མི་འབྱུང་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཏེ་ཆུ་ཏེ་ག་དེ་དྲག་སུ་སུ་ཅིག་ང་བཅས་ར་གིས་ཏེ་ཆུ་འདི་ཆུ་གི་རྐ་འདི་ཚུ་འཛིན་སྐྱོང་འཐབ་ནི་གི་བདག་འཛིན་འཐབ་ནི་གི་ཆུ་འབབ་ཀྱི་ས་གནས་འདི་ཚུ་ལེགས་ཤོམ་སྦེ་བདག་འཛིན་འཐབ་ཞིནམ་ལས་ཏེ་འཛིན་སྐྱོང་འཐབ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཨ་ནི་དང་ཏེ་ང་བཅས་ར་གིས་ག་ནེམ་ཅིག་སྦེ་ཆུ་སྐམ་འགྱོ་བ་ཅིན་ཏེ་ཐབས་ཤེས་ཅིག་འདི་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་གི་ལོ་ཐོག་འདི་ཚུ་ཆུ་གནམ་མེད་ས་མེད་དགོ་པའི་གི་ལོ་ཐོག་འདི་ཚུ་མེན་པར་ཆུ་ཉུང་སུ་སྦེ་དགོ་པའི་གི་ལོ་ཐོག་འདི་ཚུ་ལུ་ཤུགས་བཏོན་པ་ཅིན་ཏེ་ང་བཅས་ར་དཀའ་ངལ་འདི་ཨ་ནི་སྦེ་སེལ་ཚུགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། སྐར་ཆ་30་དེ་ཅིག་འདུག་ལགས། དྲི་བ་བཀོད་མི་ཡོད་པ་ཅིན་ལགས། ལགས། ད་དྲི་བ་ག་གི་ཁ་ཐུག་ལས་མི་འབོ་ནི་མས། དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་སྐོར་ཐེངས་ད་ནཱ་ལས་ཀྱི་ང་བཅས་ཀྱི་དོན་ཚན་འདི་དོན་བཀའ་དྲིན་བསྐྱང་གནང་ཞུ་ནི། ད་འདེམས་ངོ་གཉིས་པ་གི་ཏེ་གདམ་ཁ་ཕུལ་གེ་ཞུ་ནི་ལགས། འབྲུག་མཉམ་ཚོགས་པའི་གི་འདེམས་ངོ་ལུ་ལགས། ལགས། ད་དོན་ཚན་གཉིས་གསུམ་བཞི་ལྔ་སྦེ་འདུག་ལགས། ད་ག་དེ་གཉིས་པ་ཞུ། ལགས། དོན་ཚན་གཉིས་པ་ལགས། དོན་ཚན་གཉིས་པ་དོན་བཀའ་དྲིན་བསྐྱང་གནང་ལགས། ལགས། དོན་ཚན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཐད་ཀར་དུ་ང་བཅས་ར་འདེམས་ཁོངས་དང་འབྲེལ་བ་ཡོད་པའི་གི་མི་ལགས། བྱང་ཐང་གི་མི་སེར་ཚུ་ཟམ་དང་འཁོར་ལམ་གྱི་ས་གོ་བསྒྱུར་བཅོས་འབད་མི་ལུ་སེམས་དང་མ་ལྡནམ་ཟེར་ལགས། ད་ཨ་ནི་འབདཝ་ད་ལུ་ཨ་ནི་འདི་གུ་ལུ་གསལ་བཤད་སྐར་མ་3་ནཱ་གི་ཁ་ཐུག་ལས་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ད་ནཱ་ལུ་དོན་ཚན་ག་དེ་སྦེ་ཚུད་སོཔ་ཨིན་ན་ང་གིས་ཞུ་ནི་མེད་ཟེར་ཞུ་ནི་ལགས། བྱང་ཐང་གི་མི་སེར་འདི་ཚུ་འདི་ཏེ་ད་མ་གཞི་ཟམ་ཟེརཝ་ད་ལུ་ང་བཅས་ནཱ་བོང་ཟམ་ཟེར་ནཱ་ད་ཁྲིས་སྤང་དང་ཕར་ཏེ་ད་སྤང་གི་བར་ན་གི་ཟམ་འདི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་སྔོན་མ་འདི་ཟམ་འདི་མ་རྐྱབ་ཚུན་ཚོད་ཀྱི་བར་ན་འདི་ཏེ་ད་ང་བཅས་ར་བྱང་ཐང་གི་མི་སེར་འདི་ཚུ་གིས་ཏེ་ཡར་བྱང་ཐང་ཁ་ཐུག་ལུ་དགོ་ཟེར་སླབ། ཏེ་ད་ནཱ་ང་བཅས་ར་དཀར་གཞུང་དགའ་སྒར་དང་དེ་ལས་སྤང་བེམ་ཅིག་གི་མི་སེར་ཚུ་གི་ཁ་ཐུག་ལས་འབད་བ་ཅིན་ཏེ་མར་ད་ལྟོ་གི་ས་གོ་ནང་དགོ་ཟེར་སླབ་སྦེ་དེ་སྦེ་ཏེ་ད་ཉོགས་བཤད་ཨ་ཙི་རེ་ཐོན་ཡི་ཟེར་ཞུ་ནི་ལགས། དེ་འབདཝ་ད་ཟམ་འདི་ངོ་མ་སྦེ་རྐྱབ་ཚར་བའི་སྒང་ལས་ཏེ་ང་བཅས་ར་བྱང་ཐང་གི་མི་སེར་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ར་འདི་ལུ་བཀའ་དྲིན་དགའ་ཚོར་བསམ་མ་དོ་ལུ་ཏེ་འདི་ལུ་ཏེ་ཉོགས་བཤད་བཀོདཔ་ཅིག་ང་ར་གིས་མ་ཚོར་ཟེར་ཞུ་ནི་ལགས། ང་ར་ལུ་འདི་ཏེ་མི་ཕུད་རྡོག་ཅིག་གིས་འདི་གི་སྐོར་ཟམ་འདི་གི་སྐོར་ལས་ཉོགས་བཤད་མ་བཀོད་ཟེར་ཞུ་ནི་ལགས། ད་ཁག་ཆེ་བ་འདི་ར་འདི་ཟམ་འདི་གིས་སྦེ་མི་སེར་འདི་ཚུ་ལུ་ག་དེ་སྦེ་ཕན་ཐོགསཔ་ཨིན་ན་གི་སྐོར་ལས་མཁྱེན་ནི་འདི་ཁག་ཆེ་ཟེར་ཞུ་ནི་ལགས། ཟམ་འདི་ཏེ་དང་པ་དུ་ང་བཅས་རྒེད་འོག་ལྟེ་བ་འདི་བེམ་ཇུ་ལུ་སྦེ་དེ་ལས་འདི་དང་འདྲ་བའི་གི་ང་བཅས་ར་རྒེད་འོག་གི་BHU་འདི་ཡང་བེམ་ཇུ་ལུ་སྦེ་འདི་དང་འདྲཝ་སྦེ་ཏེ་ང་བཅས་ར་སློབ་གྲྭ་རྒེད་འོག་གི་སློབ་གྲྭ་སྦོམ་ཤོས་འདི་ཡང་བེམ་ཇུ་ལུ་སྦེ་འབདཝ་ད་ལུ་ནུབ་ཁ་ཐུག་གི་མི་སེར་ད་ཡར་ལས་མར་མ་ཏི་ཕུ་བྱང་ཐང་དེ་ལས་དགའ་སྒར་དཀར་གཞུང་དེ་གི་མི་སེར་འདི་ཚུ་ལུ་ད་ཟེར་སེམས་ཅན་གྱི་མི་སེར་འདི་ཚུ་ལུ་ཏེ་ཕར་རྒེད་འོག་ལྟེ་བ་དང་གཅིག་ཁར་སྨན་ཁང་ནང་འགྱོ་ནི་འདི་ཚུ་ལུ་གནམ་མེད་ས་མེད་དཀའ་ཐུབ་ཡོད་དེ་གི་སྦེ་སྡོད་མི་གི་གནས་སྟངས་འདི་ཟམ་འདི་རྐྱབ་ཡར་ལས་ཕར་ལམ་འདི་ཏེ་མཐུད་སྒྲིག་འབད་བའི་སྒང་ལས་ཏེ་ང་བཅས་ར་ནུབ་ཁ་ཐུག་གི་མི་སེར་འདི་ཚུ་ལུ་གནམ་མེད་ས་མེད་ཁེ་ཕན་འབྱུང་ནི་འདི་གིས་མི་སེར་ག་ར་གི་ཁ་ཐུག་ལས་ཏེ་འདི་ལུ་བཀའ་དྲིན་དགའ་ཚོར་ཡོད་མི་གི་གནད་དོན་འདི་འདི་ཨིན་ཟེར་ཞུ་ནི་ལགས། དེ་གི་ནང་དོན་ཉིད་ལས་ཡར་ལས་ཕར་ཟམ་རྐྱབ་ནཱ་སེམས་ཅན་ལས་དགའ་སྒར་ཚུན་ཚོད་ལུ་ལམ་འཕྲང་ལམ་བཟོ་བཏང་སྟེ་དེ་ལས་སེམས་ཅན་ལས་སྦེ་ཡར་མ་ཏི་ཕུ་ཚུན་ཚོད་བེསི་ཀོརསི་རྐྱབ་ད་པའི་སྒང་ལས་དེ་གི་ནཱ་ལས་ཀྱི་མི་སེར་འདི་ཚུ་གནམ་མེད་ས་མེད་ཏེ་ད་བཀའ་དྲིན་དགའ་ཚོར་བསམ་མི་མ་གཏོགས་ཏེ་ང་བཅས་ང་ར་ལུ་འདི་རྩ་ལས་ར་ཉོགས་བཤད་བཀོད་མི་མ་ཐོན་ཟེར་ཞུ་ནི་ལགས། ད་ཉོགས་བཤད་བཀོད་མི་རེ་རེ་གཉིས་གཉིས་ཏེ་ད་རང་གི་ཏེ་ད་ག་ཅི་ལོ་མི་རེ་རེ་ལུ་ཏེ་མནོ་བློ་བསམ་བློ་རུ་སོ་སོ་འབད་ནི་འདི་གིས་ད་དེ་བཟུམ་སྦེ་མི་རེ་རེ་གཉིས་གཉིས་ཀྱི་གནས་སྟངས་ཡོད་མ་ཤེས། ཏེ་ད་རྒེད་འོག་བདག་སྐྱོང་གི་ཁ་ཐུག་ལས་འབད་དེ་འབད་རུང་འདྲ། ང་བཅས་སྤྱི་འོག་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་འདྲ། ཏེ་ད་བྱང་ཐང་གི་མི་སྡེ་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་འདྲ། ང་ར་དུས་ནམ་ར་བྱང་ཐང་ལུ་འགྱོ་སྟེ་འབད་རུང་ར་ཏེ་བཀའ་དྲིན་དགའ་ཚོར་ར་དེ་སྦེ་བསམ་མ་གཏོགས་ཏེ་ད་ཉོགས་བཤད་མ་བྱུང་ཟེར་ཞུ་ནི་ལགས། དེ་ལུ་ཏེ་ད་གལ་སྲིད་ཀྱི་ཏེ་ཉོགས་བཤད་འདི་ད་ཁག་ཆེ་བ་ར་བྱང་ཐང་གི་ཁ་ཐུག་ལས་འདི་གི་ལྷན་ཐབས་སྦེ་ཏེ་ཡར་ལས་ཕར་ཁོང་གི་ཨ་རི་དང་གཡུས་ཀྱི་བར་ན་ལུ་ཏེ་མཐུད་སྒྲིག་འབད་མི་གི་ཟམ་ཅིག་རྐྱབ་དགོ་པས་དེ་སྦེ་གསུངས་ཏེ་ཡོད་པས། ཏེ་འདི་གི་ཁས་བླངས་འདི་ཏེ་ང་བཅས་འཆར་གཞི་13པའི་ནང་བཙུགས་ཏེ་གི་སྦེ་ཡོད། ཏེ་འདི་འབད་ནི་འདི་གིས་ཏེ་འདི་གིས་བྱང་ཐང་གི་མི་སེར་འདི་ཚུ་བཀའ་དྲིན་དགའ་ཚོར་འོང་ར་འོང་ཟེར་མནོཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། སྐར་ཆ་20་དེ་ཅིག་འདུག་ལགས་མ་པ། ལགས། ལགས། ད་དྲི་བ་གོ་སྐབས་ང་ར་ལུ་ཨིན་མས། ད་མ་ཕི་གེ་ལགས་གོ་སྐབས། ད་ཧེ་མ་ར་ང་དང་གཅིག་ཁར་སྐར་མ་4་གི་གོ་སྐབས་ཡོད་ཟེར་ཞུ་ནི། ད་ཨ་ནཱ་ལུ་ང་བཅས་ཀྱི་ད་ནཱ་སྙན་ཞུ་དང་འཁྲིལ་ཏེ་ཨིནམ་འདྲཝ་ཅིག་འབད་བ་ཅིན་ཧ་ལམ་ཁྱིམ་གུང་པ་30་དང་ཅིག་ད་ཁོང་གི་ཞིང་འདི་ཚུ་ད་ལམ་གྱི་དོན་ལུ་སྦེ་ཕུལ་ཏེ་ར་འབད་རུང་ཏེ་ཁོང་ལུ་འདི་གི་ཁེ་ཕན་ཅིག་འབྱུང་མ་ཚུགས་པའི་གི་སྙན་ཞུ་འདི་ཚུ་ཡང་འདུག་ལགས། འདི་ཚུ་ཅིག་ག་དེ་སྦེ་ཨིན་ན་ཟེར་ལགས། ལགས། ད་མ་པ་གལ་སྲིད་ཀྱི་ཏེ་ད་ནཱ་ལས་གསུང་དོ་བཟུམ་སྦེ་ར་ཏེ་ད་གྱོང་ད་གི་མི་སེར་འདི་ཚུ་ཐུགས་དང་མ་ལྡནམ་ཡོད་པ་ཅིན་ཏེ་ང་བཅས་ར་ད་མི་མང་གི་ཕྱག་འདི་ཞུ་བའི་སྐབས་དེ་ལུ་ག་ཅི་ར་འབད་རུང་གཙོ་རིམ་དང་འཁྲིལ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལ་ལུ་ཅིག་གིས་ལོགས་ཅིག་ཁར་དགོ་ཟེར་སླབ། ལ་ལུ་ཅིག་གིས་ལོགས་ཅིག་ཁར་དགོ་ཟེར་སླབ་ད་ལུ་ཐག་བཅད་ས་གི་དབང་ཆ་འདི་ང་བཅས་ར་ས་གནས་གཞུང་ལུ་ཨིན་ཟེར་ཞུ་ནི་ལགས། རྒེད་འོག་ཚོགས་ཆུང་ལུ་ཨིན་ཟེར་ཞུ་ནི་ལགས། རྒེད་འོག་ཚོགས་ཆུང་ནང་ལུ་གསུང་གྲོས་གནང་སྟེ་གིས་སྦེ་ཏེ་མར་ལས་ཕར་ཐག་བཅད་མི་འདི་ལུ་ཏེ་རོགས་རྒེད་འོག་ཚོགས་ཆུང་ནང་ལུ་ཏེ་སྤྱི་འོག་ལྔ་གི་ཚོགས་པ་ལྔ་དམངས་མི་རྒཔོ་མི་སྡེ་འགོ་ཁྲིདཔ་འདི་ཚུ་ག་ར་འཛོམས་ཏེ་གིས་སྦེ་ཐུགས་ཐག་བཅད་དེ་གིས་སྦེ་གཙོ་རིམ་སྒྲིག། ད་མར་ལས་ཕར་ར་རྐྱབ་པ་ཅིན་དྲག་ནི་མས་ཟེར་བའི་གི་ཨ་ནེམ་སྦེ་བཏང་མི་ག་ལས་ང་བཅས་གཞུང་ལྟེ་བ་ལས་ད་ཏེ་ད་ང་ར་ནཱ་འདེམས་ཁོངས་ཀྱི་འཐུས་མི་ཨིན་ཟེར་ཏེ་གིས་སྦེ་ཏེ་ང་ར་གིས་མནོ་ཐག་བཅད་ས་དང་ཏེ་ང་བཅས་ར་གཞུང་ལྟེ་བ་གིས་ཏེ་ག་ག་ཟེར་སྦེ་ཐག་བཅད་ནི་གི་མེད་ཟེར་ཞུ་ནི་ལགས། དེ་རོགས་གྲོས་ཐག་གནང་མི་འདི་རྒེད་འོག་ཚོགས་ཆུང་ལས་ཨིནམ་ལས་བརྟེན་ཏེ་གིས་སྦེ་མི་སེར་གྱི་འགོ་ཁྲིདཔ་འདི་ཚུ་གསུང་གྲོས་གནང་སྟེ་གིས་སྦེ་ཐག་བཅད་མི་འདི་ལུ་ཏེ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་དང་ཞབས་ཏོག་ཕུལ་དགོཔ་ཁག་ཆེ་ཟེར་ཞུ་ནི་ལགས། ལགས་སོ། ད་མ་པ་ད་གཅིག་ལས་འབད་བ་ཅིན་ད་འདི་ལམ་འདི་འཕྲང་ལམ་སྦེ་སེལ་ཐབས་ཡོད་དེ་ར་འབད་རུང་འདི་ཏེ་ཕྱི་གླིང་ཁ་ལས་འབད་བ་ཅིན་རིང་རོཌ་ཟེར་སླབ་མས་ལགས། སྐོར་ལམ་སྦེ་སེལ་ཏེ་གིས་ཡར་སོ་ཡི་ཟེར། ཨ་ནི་འདི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཡང་མི་ལ་ལུ་ཅིག་ད་རེས་ང་བཅས་ར་གི་ཤིང་ཆ་འདི་ཚུ་བཏོན་དགོཔ་ད་ལུ་ཆུ་ལས་བརྟེན་ཏེ་གིས་སྦེ་བཏོན་དགོ་པའི་གི་གནས་སྟངས་འདི་ཚུ་ཤར་ཏེ་ཡོད་ཟེར་ལགས། ད་ལམ་ཟམ་འདི་གིས་ཁོང་ལུ་ཐད་ཀར་ཕན་མ་ཐོགསཔ་ལས་བརྟེན་ཏེ་གིས་སྦེ་ཆུ་མཐའམ་བདའ་སྟེ་གིས་སྦེ་བཏོན་དོ། འདི་གིས་ཚེ་སྲོག་ལུ་ཡང་ཉེན་ཁ་འོང་ནི་མས་ཟེར་བའི་གི་སྙན་ཞུ་འདི་ཚུ་དེ་སྦེ་འདུག་ལགས། འདི་གུ་ཅིག་ལགས། ལགས། ད་ང་ར་གིས་འདི་ནཱ་ནོར་བུ་རྒེད་འོག་ལུ་ད་གནམ་ལོ་2013་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་མི་སེར་ཚུ་དང་གཅིག་ཁར་ཏེ་ད་དུས་རྟག་བུ་བཞིན་དུ་དངོས་སུ་སྦེ་ཡང་འབྲེལ་གཏོགས་སྦེ་དེ་ལས་ང་བཅས་ར་བརྒྱུད་འཕྲིན་གྱི་ཐོག་ལས་དེ་ལས་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཁོངས་ལས་མ་ཧེ་བཟུམ་ཅིག་འབྲེལ་བ་འཐབ་སྟེ་གིས་སྦེ་ཏེ་ནཱ་ནོར་བུ་རྒེད་འོག་ནང་ལུ་ཤིང་ཆ་ད་ཆུ་གི་གུ་སྦེ་བཏོན་པས་ཟེར་མ་གོ་ཟེར་ཞུ་ནི་ལགས། ད་འདི་ཡོདཔ་ཨིནམ་ང་ར་གིས་རྩ་ལས་ར་མ་ཤེས་ཟེར་ཞུ་ནི་ལགས། ཁག་ཆེ་བ་འདི་ར་ང་བཅས་ར་གྱོང་ཐང་གི་མི་སེར་འདི་ཚུ་གིས་ཡང་ཁོང་གི་ཨ་རིག་དང་ཁོང་ར་གཡུས་ཀྱི་བར་ན་ལས་མར་མ་བདེ་ཆུ་ཨིནམ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཨ་རིག་དང་ཁོང་གི་བར་ན་མཐུན་འགྲིག་ཅིག་འབད་ཚུགས་པ་ཅིན་ཟེར་བའི་གི་སྔོན་མ་རེ་བ་ཅིག་དེ་སྦེ་བསྐྱེད་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ལམ་འདི་ཤིང་བཏོན་ནི་དང་ཏེ་ད་ག་ཅི་ལོ་ཞིང་ཁ་ལུ་ཏེ་འབྲེལ་བ་འཐབ་ནི་གི་དོན་ལུ་རྐྱངམ་ཅིག་མེན་པས་ཟེར་ཞུ་ནི་ལགས། ལམ་འདི་ངོ་མ་འདི་ར་ང་བཅས་ར་མི་སེར་དམངས་ཀྱི་ཁ་ཐུག་ལས་ཏེ་གསོ་བའི་གི་ཞབས་ཏོག་དེ་ལས་གོང་འཕེལ་གྱི་ཞབས་ཏོག་འདི་དང་འདྲཝ་སྦེ་ང་བཅས་ར་ཏེ་སོ་ནམ་གྱི་མཐུན་རྐྱེན་ཐོན་མི་འདི་ཚུ་ཚོང་འབྲེལ་གྱི་དོན་ལུ་སྦེ་ལམ་འདི་གལ་ཆེ་མི་འདི་འདི་ཨིན་པས། དེ་འབད་ནི་འདི་གིས་མི་མང་ཤོས་ག་ལུ་ཕན་ཐོགས་མི་འདི་གུ་གཙོ་རིམ་སྟོན་དགོ་པས་ཟེར་ཞུ་ནི་ལགས། ད་ཨ་ནི་གཙོ་རིམ་སྟོནམ་ད་ར་ད་ཅི་ཞུ་དོ་བཟུམ་སྦེ་རོགས་རྒེད་འོག་ཚོགས་ཆུང་གི་ཁ་ཐུག་ལས་ཏེ་གཙོ་རིམ་འདི་ཏེ་ད་ཟམ་འདི་ད་ལྟོ་རྐྱབ་ས་ལས་ཕར་ཏེ་འདི་གཙོ་རིམ་སྦེ་སྟོན་པ་འོང་པའི་སྒང་ལས་ཏེ་འདི་གུ་ར་གཞི་བཞག་ནི་མ་གཏོགས་ང་ད་ཅི་ཞུ་དོ་བཟུམ་སྦེ་ང་འཐུས་མི་ཨིན་ཟེར་ཏེ་གིས་སྦེ་ང་མི་རང་རྐྱང་གིས་ཐག་བཅད་དེ་གིས་སྦེ་འབད་ནི་གི་དབང་ཆ་དང་འོས་འབབ་མིན་འདུག་ཟེར་ཞུ་ནི་ལགས། ལགས། གལ་སྲིད་ག་དེམ་ཅིག་སྦེ་མཉམ་རུབ་ཚོགས་པ་ལོག་གཞུང་སྐྱོང་ནི་ཐོབ་འགྱོ་ཞུ་བ་ཅིན་ད་ད་རེས་ཟམ་གྱི་ཁྱད་པར་འདི་མི་ཊར་10་ར་ཨིན་མས་ལགས། ད་ད་ལྟོ་རྐྱབ་སྟེ་ཡོད་མི་འདི་མི་ཊར་40་མས། ད་ག་དེམ་ཅིག་སྦེ་མར་ལས་འཕྲང་ལམ་སྦེ་སེལ་བ་ཅིན་མི་ཊར་50་དང་ཅིག་ལས་བརྒལ་རྐྱབ་མི་དགོ་དོ་ཡོད་མས་ལགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་ཡོད་ལགས། ཁས་བླངས་ཅིག་ལགས། འཕྲང་ལམ་འདི་ད་ལྟོ་གི་ཟམ་འདི་ཨིན་ཟེར་ཞུ་ནི་ལགས། ཏེ་ད་ནི་ཟམ་མ་རྐྱབ་མི་འདི་ཏེ་ཐག་རིང་ས་གི་འདི་ཏེ་ད་ཟམ་རིང་ཐུང་ལས་འབད་རུང་ཐེབས། དེ་ལས་ང་བཅས་ར་ཆུ་བྱ་རྐྱབ་དགོ་ལས་འདི་འབད་རུང་ཐེབས། དེ་ལས་ལམ་རིང་ཐུང་ལས་འབད་རུང་ར་ཏེ་ད་ཟམ་མ་རྐྱབ་མི་འདི་གི་ས་གོ་ནང་ཕར་རྐྱབ་པ་ཅིན་ཏེ་ཡར་རིངམ་འགྱོ་ཡི་ཟེར་ཞུ་ནི་ལགས། ད་ཨ་ནི་འབད་ནི་གི་ཟད་འགྲོ་གི་ཐད་ལས་འབད་དེ་འབད་རུང་ར་མི་མང་ལུ་ཕན་པའི་གི་གནས་སྟངས་ལས་འབད་དེ་འབད་རུང་ར་ཏེ་ང་བཅས་ར་ཟམ་དེ་ལས་ཟམ་གྱི་ཏེམ་ཕུ་ལས་འབད་དེ་འབད་རུང་ར་ད་ལྟོ་གི་ས་གོ་འདི་ནང་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་གི་ཏེ་མཉམ་རུབ་ཚོགས་པ་ལོག་འོང་སྟེ་འབད་རུང་ར་ཏེ་ཡར་གྱོང་ཐང་པའི་མི་སེར་ལུ་ཕན་པའི་གི་ཞིང་ཁ་ལུ་གི་ཟམ་འདི་ཏེ་རྐྱབ་ནི་མ་གཏོགས་མར་གྱི་ཟམ་འདི་དཀྲོག་དགོཔ་མེད་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ་ལགས། ད་ཧ་ལམ་ཅིག་ང་བཅས་རའི་ཁ་ཐུག་ལས་ནཱ་ལས་དྲི་བ་ཞུ་སྡོདཔ་འདྲཝ་ཅིག་འབད་བ་ཅིན་དུས་ཚོད་མི་ཐོབ་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་ནཱ་ངོ་ཚབ་ཚུ་ལུ་ཕུལ་གེ་ལགས། ད་ང་བ་ལྷགཔ་སྦེ་ནཱ་ངོ་ཚབ་བུ་གིས་ག་དེམ་ཅིག་མཁྱེན་ལགས། ད་ནཱ་གི་གནས་སྟངས་ག་དེ་སྦེ་ཡོད་ག། ཨ་ནི་འབདཝ་ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་ད་ནཱ་གི་ཁ་ཐུག་དྲི་བ་ཕུལ་ནི་སྐར་མ་6་ཨིན། ད་ཅི་ལས་ཧེ་མ་ར་ནཱ་ལས་ཕྱག་བསྲིང་གནང་ཡི་ལགས། ད་ཅི་ང་མ་ཕུལ་ལགས། ཧེ་མ་ར་ནཱ་ཕུལ་གེ་ལགས། མཐུན་སྒྲིལ་ལགས། ལགས་ལགས། ད་ང་བཅས་ར་ཏེ་ད་ང་བཅས་ར་གི་མཉམ་རུབ་ཚོགས་པ་གི་ཏེ་འདེམས་ངོ་ཏེ་ད་ཧེ་མ་བློན་པོ་སྦེ་བཞུགསཔ་ད་ལུ་ཏེ་ད་གནམ་མེད་ས་མེད་ཏེ་རོགས་ཁོ་ར་གི་འདེམས་ཁོངས་ནང་ལུ་ཏེ་ཕྱག་ལཱ་ལེ་ཤ་ར་གནང་ནུག་ཟེར་ཞུ་ནི་ལགས། ད་ཡར་ཐད་ཀར་དུ་དོ་རུང་ཡར་ང་བཅས་ཡར་ད་ནོར་བུ་རྒེད་འོག་གྱོང་ཐང་ཁ་ཐུག་ར་ཞུ་དགོ་པས་ལགས། ད་གྱོང་ཐང་གི་གཡུས་ཚན་འདི་ཏེ་མཐར་ཟུར་གྱི་གཡུས་ཚན་ཅིག་སྦེ་འབདཝ་ད་ལུ་དེ་ལས་དེ་གི་ནང་ལས་ཞིང་འདི་ཚུ་ཏེ་ག་ར་ཁ་ཐོར་ཏེ་དེ་གི་ནང་ལས་ཕར་ཆུ་ཕར་ཁ་སྦེ་ཡོད། ཏེ་མི་རྗེ་ནཱ་གིས་ཏེ་ག་དེ་ཅིག་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་ར་གིས་གོ་དོ་བཟུམ་འབད་བ་ཅིན་ཏེ་ད་ང་ར་འདི་དེ་ནང་ལགཔ་རྐྱབ་ནི་མ་ཐོབ་ལགས། ང་ར་ཚོགས་སྡེ་གི་འཐུས་མི་ཅིག་འབད་ནི་འདི་གིས་ཏེ་དེ་ནང་ལུ་གོང་འཕེལ་གྱི་ཕྱག་ལཱ་ནང་རྐྱབ་ནི་མེད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཏེ་ཕར་ཟམ་འདི་མར་ལས་ཕར་རྐྱབ་ད་རུང་ཕར་ལུ་ང་བཅས་ཀྱིས་སོ་ནམ་ཞིང་ལམ་ཅིག་ཕར་ལུ་བཏོན་ནི་ཟེར་བའི་གི་ཏེ་དེ་སྦེ་གོ་ཡི་ལགས། ད་ཨ་ནི་སྟོན་མ་ཚུགས་པས། ཏེ་ཨ་ནི་ག་དེ་སྦེ་ལུས་སོ་བས་ན་ཟེར་བའི་གི་ཏེ་དོགས་པ་ཅིག་ཡོད་པས། ཏེ་ཨ་ནི་གསུང་གནང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ལམ་འདི་ཏེ་ང་རའི་ཁ་ཐུག་ལས་ཏེ་མ་དངུལ་གྱི་རྒྱབ་སྐྱོར་ཡང་འཚོལ་ཏེ་གིས་སྦེ་གྲ་སྒྲིག་རྐྱབ་རུང་ནཱ་ས་གནས་གཞུང་གི་ཁ་ཐུག་ལས་རྒེད་འོག་བདག་སྐྱོང་གི་ཁ་ཐུག་ལས་འབད་རུང་ར་ལམ་འདི་བསལ་ནི་སྦེ་རྩ་འགེངས་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ནཱ་ཁྱོད་ར་ནཱ་ས་གི་ཁྱད་ཆོས་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཁྱོད་ར་གིས་ག་དེ་ཅིག་མཁྱེན། ང་བཅས་ར་གོང་འཕེལ་གྱི་ལས་སྣ་ག་ཅི་ར་འབད་དེ་འབད་རུང་ར་མཐའ་འཁོར་གནས་སྟངས་ཀྱི་ཕན་པ་དང་གནོད་པ་གི་བརྟག་ཞིབ་འབད་ཞིནམ་ལས་ཐག་བཅད་དགོ་ནི་འདི་གིས་ཏེ་རོགས་རྫོང་ཁག་མཐའ་འཁོར་གནས་སྟངས་ཚོགས་ཆུང་གི་ཁ་ཐུག་ལས་ཏེ་འདི་ལམ་འདི་བསལ་ནི་གི་གནང་བ་མ་པ་ལས་ར་གནང་མ་ཚུགསཔ་ལས་བརྟེན་ཏེ་གིས་སྦེ་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་འབྱུང་ནི་མས་ཟེར་ཏེ་གིས་སྦེ་མཐའ་འཁོར་རྫོང་ཁག་གི་མཐའ་འཁོར་གནས་སྟངས་ཚོགས་ཆུང་གི་ཁ་ཐུག་ལས་བཀག་འཛིན་འབད་དེ་གིས་སྦེ་དེ་སྦེ་ལུས་སོ་ཡི་ཟེར་ཞུ་ནི་ལགས། ད་ནཱ་ལས་ཕར་འབད་དེ་འབད་རུང་ར་ང་གིས་འདི་ཁས་བླངས་ཕུལ་བ་ལུ་ཏེ་དོ་རུང་ར་མཐའ་འཁོར་གནས་སྟངས་ཀྱི་གནང་བ་འདི་ཞུ་ར་ཞུ་དགོ་པས། ཏེ་ད་མཐའ་འཁོར་གནས་སྟངས་ཀྱི་གནང་བ་ཐོབ་ཆི་བ་ཅིན་ཏེ་ང་བཅས་ཀྱིས་བསལ་ནི་གི་ཁས་བླངས་ཕུལ་འོང་ཟེར་ཞུ་ནི་ལགས། འདི་མ་ཐོབ་པ་ཅིན་ཏེ་རྒྱལ་ཁབ་ཀྱི་ཁྲིམས་དང་སྒྲིག་གཞི་འདི་ལུ་འདི་གནས་དགོཔ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས་སོ། ད་ཅི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཕྱག་བསྲིང་གནང་སྟེ་ལགས། ལགས་ལགས། ད་འབྲུག་ཕུན་ཨ་ཙི་ཙི་ལགས་རྒྱབ་ཤ་སྦེ་གསུང་གནང་པ་ཅིན་ལགས། ལགས། ད་ཡར་གྱི་ལམ་འདི་གི་ཐད་ཁར་ལྷོདཔ་ད་འདི་ད་མ་གཞི་ང་གིས་ལེགས་ཤོམ་སྦེ་ར་ཧ་གོ་ཟེར་ཞུ་ནི་ལགས། ད་གྱོང་འཐབ་པའི་མི་སེར་ཚུ་ལུ་འདི་ཏེ་ཁེ་ཕན་ཅིག་མ་པ་ལས་ར་མེད་ཟེར་ཞུ་ནི། ཏེ་མེད་དགོ་མེད་ཟེར་ཞུ་དགོ་མི་འདི་ཏེ་གཙོ་བོ་ར་ད་རུང་ཁོང་ར་གི་ཞིང་འདི་ཚུ་ག་ར་ཆུ་ཕར་ཁ་ཨིན་ཟེར་ཞུ་ནི་ལགས། ཏེ་ལམ་འདི་མར་ལས་བརྐོ་འགྱོ་དགོ་པ་ཅིན་དུས་ཡུན་མངམ་སྦེ་འགོརཝ་མས་ཟེར་ཞུ་ནི། ད་བསམ་ས་པའི་ཤིང་ཁ་ཏེ་རྣོ་རྣོ་བའི་རྒྱ་འཁོར་ཟེར་བཟུམ་སྦེ་ཏེ་དྲི་བ་ཡང་ནཱ་མི་རྗེ་ལུ་ཀྲིག་ཀྲི་ཕོག་ནུག་ཟེར་ཞུ་ནི་ལགས། ཏེ་མི་རྗེ་བཞུགས་པའི་ནམ་དུས་ལུ་ཏེ་ལམ་འདི་བསལ་བསལཝ་ཨིན་པས་ཟེར་ཞུ་ནི། ད་འདི་ནང་ལུ་ལམ་འདི་བསལ་བའི་ནམ་དུས་ལུ་ཏེ་ཞིབ་འཚོལ་ཅིག་ལེགས་ཤོམ་ཅིག་མ་མཛད་ག་མ་མཛདཔ་འདྲས་མེན་ན་ཟེར་བའི་གི་དོགས་པ་ཅིག་ཟ་དོ་ཟེར་ཞུ་ནི་ལགས། ཏེ་འདི་མ་ཚད་ད་ས་གནས་གཞུང་གིས་ཐག་བཅད་དེ་འབད་ཟེར་ཅི་རུང་མི་སེར་གཅིག་ཁར་བཞེངས་ཏེ་གྲོས་བསྟུན་ཅིག་ལེགས་ཤོམ་སྦེ་འབད་དགོཔ་འདི་མཐོངམ་མས་ཟེར་ཞུ་ནི། རང་གི་ཁ་ཐུག་ལས་འབད་བ་ཅིན། ཏེ་འདི་འབདཝ་ལས་བརྟེན་ཏེ་གིས་ད་མི་རྗེ་གིས་ད་འདི་ནང་ལུ་ད་ཟམ་རྐྱབ་པའི་ནམ་དུས་ལུ་ད་ཡང་ན་ས་ཁོངས་ནང་འགྱོ་ནི་གི་ཏེ་གཟིགས་སྐོར་ཅིག་མ་གནངམ་འདྲས་མེན་ན་ཟེར། མི་སེར་གཅིག་ཁར་བསྟུན་གྲོས་ཅིག་མ་འབདཝ་འདྲས་མེན་ན་ཟེར། ག་ཅི་སྨོ་ཟེར་བ་ཅིན་མི་སེར་ལུ་ཡང་གྱོང་འཐབ་པའི་མི་སེར་ཚུ་ལུ་འདི་ཏེ་ཕན་མ་ཐོགས་པས་ཟེར་ཞུ་ནི་ལགས། སྤྱིར་བཏང་ད་མར་རྒེད་འོག་ནང་འོང་མི་ཞོར་ཁ་འདི་ད་དཀར་ཞོར་དང་དགའ་སྒར་གྱི་མི་སེར་ཚུ་ལུ་འདི་ཕན་ཐོགས་པས་ཟེར་ཞུ་ནི་ལགས། ཏེ་འདི་ལུ་ཏེ་གསུང་ནི་ཅིག་ཡོད་པ་ཅིན་ལགས། ལགས། བཀའ་དྲིན་ཆེ་ལགས། ད་གྱོང་ཐང་གི་མི་སེར་ཟེར་ནི་མེད། ནོར་བུ་ཊའུན་ཤིབ་ཀྱི་མི་སེར་འདི་ཚུ་དང་གཅིག་ཁར་ཏེ་འབྲེལ་བ་འཐབ་པའི་གི་འཐུས་མི་འདི་ང་བཟུམ་ཅིག་ག་ཡང་མེན་སྨོ་ཟེར་ཞུ་ནི་སྦེ་ཨིན་ལགས། ད་འབྲེལ་བ་འཐབ་པའི་གི་གནས་ཚུལ་ལུ་བལྟ་བ་ཅིན་འདི་ཏེ་ད་ཉིན་ལྟར་བཞིན་དུ་གི་འབྲེལ་བ་འཐབ་འཐབ་ས་ར་མི་རང་རྐྱང་རེ་རེ་སྦེ་འབྲེལ་བ་འཐབ། མི་སྡེ་འགོ་ཁྲིདཔ་འདི་ཚུ་དང་འབྲེལ་བ་འཐབ། ཏེ་དེ་ལས་འདི་དང་འདྲཝ་སྦེ་ང་བཅས་ར་ཏེ་རྫོང་ཁག་གི་ཐོག་ལས་འབད་ཞིན་ན་འགོ་ཁྲིད་འབྲེལ་བ་འཐབ་སྦེ་ཏེ་འབྲེལ་བ་འཐབ་པའི་གི་གནས་སྟངས་ལུ་འདི་ཏེ་ད་གྲོས་བསྟུན་འབད་ནི་དང་འབྲེལ་བ་འཐབ་ནི་འདི་ང་བཟུམ་ཅིག་ཏེ་རྟིང་མ་ཡང་རྟིང་མ་གི་འཐུས་མི་འདི་ཚུ་གིས་མི་མཛདཔ་འོང་ཟེར་དེ་སྦེ་མནོཝ་མས་ཟེར་ཞུ་ནི་ལགས། ད་ང་བཅས་ར་ད་ལྟོ་ནཱ་ན་གཞོན་གྱིས་གསུངས་མི་གི་དྲི་བ་འདི་ས་གཞི་ག་ར་ཆུ་ཕར་ཁ་ཟེར་མི་འདི་མི་བདེན་ཟེར་ཞུ་ནི་ལགས། གྱོང་ཐང་གི་ས་གཞི་མང་ཤོས་ཁོང་ར་གི་གཡུས་དང་གཅིག་ཁར་མར་འདི་ཆུ་གཡོན་ཁ་ཐུག་ལུ་ར་ཨིན་ཟེར་ཞུ་ནི་ལགས། ཕར་ལུ་ཏེ་བྱ་གཞི་ཡོད། དེ་འབདཝ་ད་ལུ་འདི་གུང་པ་དྲུག་བདུན་དེ་ཅིག་གི་བྱ་གཞི་ཡོད་ཟེར་ཞུ་ནི་ལགས། འདི་གནམ་མེད་ས་མེད་ཨེ་ཀར་ཏེ་བརྒྱ་ཚད་འབད་རུང་ར་ཆུ་ཚུར་ཁ་གི་དང་ཕྱདཔ་ད་ཕར་གི་འདི་ར་ཉུང་ཟེར་ཞུ་ནི་ལགས། གྱོང་ཐང་པའི་མི་སེར་ལུ་ཁག་ཆེཝ་འདི་ག་ཅི་སྨོ་ཟེར་བ་ཅིན་ནཱ་ཤེས་རབ་གླིང་ལས་འབད་ཞིན་ན་ལས་ཏེ་ཡར་མར་དི་ཕུག་ཚུན་ཚོད་ལུ་ལམ་བེསི་ཀོརསི་རྐྱབ་མི་འདི་གིས་ཕན་པ་སྦོམ་བྱུང་ཡི་ཟེར་ཞུ་ནི་ལགས། དེ་གི་རྟིང་ལས་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་ང་བཅས་ར་རིང་རོཌ་དང་ཡར་མར་དི་ཕུག་ཚུན་ཚོད་ར་མར་བཞི་ཟམ་པ་ལས་སྦེ་སེམས་ཅན་ཚུན་ཚོད་ཀྱི་རིང་རོཌ་དང་མར་དི་ཕུག་ནཱ་ཁྲི་སྤང་ལས་འབད་ཞིན་ན་མར་དི་ཕུག་ཚུན་ཚོད་ལུ་ཏེ་རྩི་ནག་བཏང་ནི་གི་ཁས་བླངས་ཡོད་ཟེར་ཞུ། ཨ་ནི་གིས་གྱོང་ཐང་པའི་མི་སེར་ལུ་འདི་གིས་ཕན་ཐོགས་འོང་ཟེར་ཞུ་ནི་ལགས། གྱོང་ཐང་པའི་མི་སེར་ལུ་འཆར་གཞི་12པའི་ནང་ལུ་ཡར་ལུ་ས་གཞི་ཛ་དྲག་སྦེ་ཡོད་མི་ག་ར་ལཱ་འབད་དགོ་སྟབས་བདེ་ཏོག་ཏོ་སྦེ་ས་གཞི་འཛིན་སྐྱོང་སྦེ་ཕུལ་ཡི་ཟེར་ཞུ་ནི་ལགས། འདི་གིས་གྱོང་ཐང་པའི་མི་སེར་ལུ་ཕན་ཐོགས་འོང་ཟེར་ཞུ་ནི་ལགས། ཆུ་ཕར་ཁའི་བྱ་གཞི་གི་ཐད་ཁར་ཡོདཔ་ད་ལུ་ཏེ་རབ་ཏེ་ད་རུང་ད་ཅི་ཞུ་དོ་བཟུམ་སྦེ་མཐའ་འཁོར་གནས་སྟངས་ཀྱི་གནང་བ་ཐོབ་ཆི་བ་ཅིན་ཟམ་རྐྱབ་དགོ་དེ་འབད་རུང་ར་ལམ་བསལ་དགོ་དེ་འབད་རུང་ར་འདི་ཁས་བླངས་ཕུལ་འོང་ཟེར་ཞུ་མི་ནི་ལགས། འཐུས་མི་འདི་ར་སྒྲིང་སྒྲིང་ཡོད་པ་ཅིན་ལཱ་འབད་མ་ཚུགས་པའི་གི་གནས་སྟངས་འདི་མེད་ཤག་ཟེར་ཞུ་ནི་ལགས། དེ་འབདཝ་ད་ལུ་རྒྱལ་ཁབ་ཀྱི་ཁྲིམས་ལུགས་དང་སྒྲིག་གཞི་དང་གནས་ནི་འདི་ཏེ་ང་བཅས་ར་འབྲུག་པའི་མི་སེར་ཅིག་ཨིན་པ་ལས་བརྟེན་ཏེ་གིས་སྦེ་འདི་ལུ་ཆ་བཞག་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ད་དྲི་བའི་གོ་སྐབས་ཅིག་འདུག་ལགས། ལགས་སོ། བུ་ཊཱན་རྟེན་འབྲེལ་ཁ་ཐུག། ལགས་ལགས། མ་གཞི་ད་ཐད་ཀར་དུ་ཞུ་དགོ་མི་མ་ཁྲེལ་ལགས། ཏེ་ཡར་གྱི་གཡུས་ཁ་གི་མི་འདི་ཚུ་འདི་སེམས་དགའ་ར་མ་དགའ་བས་ཟེར་ཞུ་ནི་ལགས། མར་གྱི་ཟམ་མར་ལས་བཏོན་སྦེ་ག་ཟེར་བ་ཅིན་ཏེ་ཕན་རླབས་གནམ་མེད་ས་མེད་མ་བྱུང་ཟེར་མས་པ་ལགས། ད་ཁོ་ཚུ་གིས་ད་འཆར་གཞི་ལོག་ཅི་སྦེ་བཀོདཔ་མས་ལགས། ད་ཟམ་ཨིན་ཅི་མིན་ཅི་དགོ། ད་ང་བཅས་ར་གི་གཞུང་འདི་མ་དངུལ་གྱི་དཀའ་ངལ་ཡོད་ལགས། ད་དོ་རུང་ཟམ་ཅིག་ཐེབས་བཅའ་བ་ཅིན་དོ་རུང་ཟད་འགྲོ་གནམ་མེད་ས་མེད་ཐེབས་འབྱུང་ལགས། ད་ཨ་ནི་འབདཝ་ད་ང་ར་གིས་དོགས་སེལ་འབད་དེ་སྦེ་ཞུ་རུང་དོགས་པ་འབད་དེ་སྦེ་ཞུ་རུང་ཞིབ་འཚོལ་ཅིག་ག་དེ་སྦེ་གནང་ཡི་ག་ཟེར། ང་བཅས་ར་གི་མཁས་མཆོག་ཕར་ཞབས་ཏོག་ལྷན་ཁག་ཨིན་སྨོ་ལགས། ད་ཨ་ནཱ་ལས་ ནཱ་གིས་ག་དེ་སྦེ་གྲོས་བསྟུན་འབད་དེ་ས་གནས་ཀྱི་མི་འདི་ཚུ་ལུ་ག་དེ་སྦེ་མཛད་ག་ཨ་ནི་ཅིག་གསུང་གནང་བ་ཅིན་བཀའ་དྲིན་ཆེ་ནི་མས་སྨོ། ཁ་ཤས་ཁྱད་ཅིག་དང་ཅིག་ར་མས་ལགས། ལགས། ད་མ་པ་ནཱ་རྒེད་འོག་བདག་སྐྱོང་སྦེ་བཞུགས་བཞུགསཔ་འབད་ནི་དེ་གིས་ནཱ་གིས་མཁྱེན་ནི་འོང་ནི་བ། ནཱ་གིས་རྒེད་འོག་བདག་སྐྱོང་སྦེ་བཞུགསཔ་ད་ལུ་ཕྱག་ལཱ་ཅིག་ར་མ་གནངམ་འོང་ནི་མས་ཟེར་ཞུ་ནི་མས་ལགས། ནཱ་གིས་མ་མཁྱེན་པས་ཟེར་ཞུ་ནི་ལགས། ཕར་ལས་ལམ་སེལ་ལས་ཁུངས་ཀྱི་བཟོ་རིག་མཁས་མཆོག་ག་དེ་ཅིག་འཁྱིད་འོང་སྟེ་གིས་སྦེ་ཏེ་འདི་དབྱེ་ཞིབ་འབད་དེ་གིས་སྦེ་ཐག་བཅད་བཅདཔ་ཨིན་ན་ཏེ་མི་སེར་ཚུ་གིས་ར་མཁྱེན་ཟེར་ཞུ་ནི་ལགས། རྒེད་འོག་བདག་སྐྱོང་གིས་ར་མཁྱེན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་མཉམ་རུབ་ཚོགས་པའི་ཁ་ཐུག་ལས་ཏེ་ང་བཅས་ར་ནཱ་དོན་ཚན་གུ་ལུ་གསལ་ཞུ་ཕུལ། ཏེ་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི། ད་ནཱ་ལས་མར་གོ་སྐབས་འདི་ད་བྷུ་ཊཱན་བསྟན་དགྲ་ལུ་ཨིན་མས། ཨ་ནི་འབདཝ་ད་ང་བཅས་དོན་ཚན་འདི་བཏོན་བཀའ་དྲིན་བསྐྱང་གནང་ལགས། ད་དོན་ཚན་ལྷག་ལུས་གསུམ་ཡོད་པས་ལགས། ལགས། ད་གསུམ་པ་བཞི་པ་ལྔ་པ་ཨིན་མས་ལགས། དོན་ཚན་གསུམ་ལས་གཅིག། གསུམ་པ་ར་གནང་ལགས། གསུམ་པ་ལགས། གསུམ་པ་དེ་ལགས། དོན་ཚན་གསུམ་པ་དེ་བཏོན་བཀའ་དྲིན་བསྐྱང་གནང་ལགས། དོན་ཚན་གསུམ་པ་དེ་འོང་འབབ་ཆུང་བའི་གི་གནས་རིམ་ཟེར་མས་ལགས། ད་མ་པ་ཨིང་སྐད་ནང་ལུ་ཡང་ཡོད། ནཱ་མར་གཟིགས་ཚུགས་ལགས། ཨ་ནི་འབདཝ་ད་ད་ཅི་ནཱ་གི་གསལ་བཤད་ནང་ལས་ཕུལ་གནང་སྟེ་ད་ང་བཅས་ར་དབུལ་ཕོངས་དང་འབྲེལ་བའི་གི་ལོ་རྒྱུས་འདི་ཚུ་ད་ད་རེས་དབུལ་ཕོངས་དང་འབྲེལ་བའི་ལོ་རྒྱུས་མེན་པར་ང་བཅས་ར་ད་མི་ཌལ་ཀི་ལཱསི་གི་ལོ་རྒྱུས་མས་ལགས། འོང་འབབ། ལགས་ལགས། ཏེ་མ་པ་མ་གཞི་ང་བཅས་ར་གི་རྒྱལ་ཁབ་ཀྱི་གནས་ཚད་ནང་མཇལ་ཏེ་བལྟ་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འོང་འབབ་ཀྱི་གནས་ཚད་འདི་གནམ་མེད་ས་མེད་ཆུང་སུ་ར་མེད་ཟེར་ཞུ་ནི་ལགས། ང་བཅས་ར་གི་གནས་ཚད་འདི་ཏེ་བར་ན་སྐོམ་ཏེ་མ་གཞི་ད་རྒྱལ་ཁབ་ཀྱི་ཧོངས་ལས་འབད་དེ་འབད་ཟེར་རུང་ང་བཅས་ར་གི་གཞུང་རིམ་ཐེངས་གསུམ་གསུམ་གྱི་ཧོངས་ལས་འབད་དེ་འབད་ཟེར་རུང་ཏེ་ང་བཅས་ར་གི་གྲོང་གསེབ་ནང་ལས་ཕར་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྦེ་ཏེ་ང་བཅས་ར་གི་དབུལ་ཕོངས་དཀའ་ངལ་མ་སེལ་འདི་བཟུམ་གྱི་ཏེ་དཀའ་ངལ་དཀའ་སྡུག་ཕོག་མི་འདི་ཚུ་ད་ཧ་ལམ་གནས་ཚད་ཏེ་རན་ཏོག་ཏོ་གུ་ར་བཀལ་ཏེ་ཏེ་ང་བཅས་ར་གི་མི་སེར་གྱི་འཚོ་བའི་གནས་སྟངས་འབད་དེ་འབད་ཟེར་རུང་གནམ་མེད་ས་མེད་ལེགས་ཤོམ་དང་ཏེ་ལེགས་ཤོམ་སྦེ་ར་འགྱོ་ཡི་ཟེར་ཞུ་ནི་ལགས། ད་མ་གཞི་ད་ང་བཅས་ཀྱིས་འདི་བཟུམ་གུ་གཞི་བཞག་སྟེ་སྦེ་ཏེ་དག་པ་ཅིག་ཞུ་བ་ཅིན་ལགས། ཏེ་མ་གཞི་ཏེ་ང་བཅས་ར་གཡུས་སྒོ་དག་པ་ཅིག་ཏེ་ཡོད་ལགས། ང་བཅས་ར་གི་ད་འོང་འབབ་འབད་དེ་འབད་ཟེར་རུང་འོང་འབབ་ཀྱི་གནས་ཚད་འབད་དེ་འབད་ཟེར་རུང་གནམ་མེད་ས་མེད་འབད་མ་ཚུགས་མས། དེ་འབདཝ་ད་ང་བཅས་ར་གི་ཐབས་ལམ་དང་ཐབས་རིག་ཚུ་ག་ཅི་སྒྲིག་དགོཔ་འདུག་ཟེར་བ་ཅིན་འདི་ཚུ་ལུ་མཐུན་རྐྱེན་དང་དེ་ལས་གཞི་རྟེན་མཁོ་ཆས་འདི་ཚུ་མ་བཏུབ་བཏུབ་བྱིན་དགོཔ་འདུག་ཟེར་ཞུ་ནི་ལགས། ང་བཅས་ཀྱི་གཞུང་གི་ཧོངས་ལས་འབད་གཞུང་གིས་འབད་མ་ང་བཅས་ར་སྲིད་ཚོགས་ཀྱི་ཧོངས་ལས་གཞུང་ག་དབུ་བརྙེས་རུང་འདི་ཚུ་ལུ་དམིགས་པ་ལོགས་སུ་སྦེ་ར་བསྐྱེད་དེ་ཏེ་ཁོ་ཚུ་གི་གནས་ཚད་འདི་ཡར་བཏང་པ་ཅིན་ཏེ་ང་བཅས་ར་གི་འདྲ་མཉམ་དྲང་བདེན་འདི་ཏེ་རང་བཞིན་ར་འགྱོ་འོང་ཟེར་ཞུ་ནི་ལགས། འདི་དང་ཅོག་ར་གཅིག་སྦེ་ཏེ་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་ནང་ལུ་ཡང་ཏེ་གནམ་མེད་ས་མེད་ཕན་རླབས་ཆེ་འོང་ཟེར་ཞུ་ནི་ལགས། མ་གཞི་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་གནམ་མེད་ས་མེད་ལེགས་ཤོམ་མེད་དེ་འབད་ཟེར་རུང་ཏེ་ང་བཅས་ར་གི་གཞི་རྟེན་མཁོ་ཆས་ཀྱི་ཐད་ལས་དཔྱད་པ་ཅིན་ལམ་འདི་ར་ཁག་ཆེ་ཟེར་མནོཝ་མས་ལགས། དེ་ལས་གཅིག་འདི་གློག་མེ་ལགས། དེ་ལས་འཐུང་ཆུ་དང་ཞིང་ཆུ་འདི་ཚུ་ཏེ་ཨ་ནི་ཚུ་གུ་ར་དམིགས་ཏེ་བསྐྱེད་དེ་ཏེ་ཕྱག་ལཱ་ཚུ་མ་བཏུབ་སྦེ་བཏུབ་སྦེ་གནང་པ་ཅིན་ང་བཅས་ར་གི་ཏེ་འོང་འབབ་ཀྱི་ཆེ་རིམ་ཡོད་མི་འདི་ཚུ་ཏེ་འོང་འབབ་བར་ན་སྐོམ་ནང་འགྱོཝ་མ་ཚད་ཏེ་ཁོ་ཚུ་གི་གནས་སྟངས་འདི་ཚུ་ཡང་ཏེ་སྡོད་ས་གི་འདི་ཚུ་ཡང་ཏེ་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། ཏེ་འདི་དང་འཁྲིལ་ཏེ་ཏེ་ང་བཅས་ར་གིས་འབད་དགོཔ་དང་བཅའ་དགོཔ་འདི་གཙོ་བོ་ར་ཏེ་འོང་འབབ་གནས་ཚད་ནང་ལུ་ཡོད་མི་ཚུ་ལུ་ཏེ་དང་པ་བྱིན་དགོཔ་ཅིག་འདི་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་གི་གཞུང་གི་ཧོངས་ལས་སྦེ་ཏེ་ཁྱིམ་རྐྱབ་དགོ་པ་ཅིན་ཏེ་སྐྱིན་འགྲུལ་མར་ཕབ་ཀྱི་ཐོག་ལས་སྦེ་འདི་ཡང་ཏེ་ང་བཅས་འབུ་ཊཱན་རྟེན་འབྲེལ་ཚོགས་པ་གི་ཁས་བླངས་གསལ་བསྒྲགས་ནང་ཡོདཔ་མ་ཚད་ཏེ་ང་བཅས་ར་གི་འདི་ནང་རྒས་ཤོས་ཚུ་སྟབས་བདེཝ་མ་བདེཝ་དཀའ་ངལ་དཀའ་སྡུག་ཕོག་མི་ཚུ་ལུ་འདི་ཏེ་ང་བཅས་ཀྱིས་སྐྱེད་མར་ཕབ་ཀྱི་ཐོག་ལས་སྦེ་ཁྱིམ་རྐྱབ་ནི་གི་འདི་ཏེ་དམིགས་ཏེ་བསྐྱེད་དེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འདི་གི་གནས་ཚད་འདི་ཡར་འགྱོ་འགྱོ་བར་འགྱོཝ་ད་ར་ཏེ་རྒྱལ་ཁབ་ཀྱི་ཏེ་གནས་སྟངས་དང་རྒྱལ་ཁབ་ཀྱི་ཆབ་སྲིད་འདི་ཚུ་ཡང་ཡར་འགྱོ་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། མ་པ་སྐར་ཆ་ཁལ་གཅིག་དེ་ཅིག་འདུག་ལགས། ཨིན་རུང་ད་ནཱ་གིས་མཇུག་བསྡུ་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་ང་ར་དང་གཅིག་ཁར་འབྲེལ་བ་འཐབ་ནི་འདི་སྐར་མ་4ཨིན་པས་ཟེར་ཞུ་ནི། ད་ང་བཅས་ཀྱི་དོན་ཚན་འདི་འོང་འབབ་ཆུང་བའི་གི་གནས་རིམ་གནས་སྟངས་གུ་ལུ་ཨིན་མས། ཨ་ནི་འབདཝ་ད་ལུ་ད་ཅི་ང་བཅས་རའི་རྒྱལ་ཁབ་ཡང་ད་ད་རེས་ད་ང་བཅས་གོང་འཕེལ་ཉུང་སུ་སྦེ་འགྱོ་བའི་གི་རྒྱལ་ཁབ་ལས་ཐོན་ཞིནམ་ལས་སྦེ་ད་ཟླཝ་གཅིག་དེ་ཅིག་རྒྱབ་ལས་ཏེ་ཧ་ལམ་ད་ང་བཅས་ད་གོང་འཕེལ་འདི་ཚུ་ཡང་ད་བར་མ་གི་གྲངས་སུ་ཚུདཔ་ཨིན་མས། ཨ་ནི་འབདཝ་ད་ལུ་ང་བཅས་ར་འབྲུག་པའི་མི་གི་གནས་སྟངས་འདི་ལྟཝ་ད་འབད་བ་ཅིན་ད་རེས་ཏེ་ཕྱི་འགྱོ་མི་མང་ཤོས་ཅིག་ར་ཏེ་ང་བཅས་ར་རང་སོའི་འོང་འབབ་འདི་ཏེ་རང་གི་ཚད་གཞི་དང་ལྡན་པའི་འོང་འབབ་མེད་མི་ལས་བརྟེན་ཏེ་གིས་སྦེ་སྟབས་མ་བདེ་བའི་དཀའ་ངལ་ཏེ་མི་ཕྱི་ཁར་འགྱོ་མི་གྱངས་ཁ་མང་མི་འདི་དེ་ལས་བརྟེན་ཏེ་མས། ཨ་ནི་འབདཝ་ད་ལུ་ཏེ་ནཱ་བུ་གི་ཚོགས་པའི་ཁ་ཐུག་ལས་ཨ་ནི་ཚུ་ཅིག་ཡང་ད་ང་བཅས་ར་རྒྱལ་ཁབ་གོང་འཕེལ་འགྱོཝ་དང་གཅིག་ཁར་ལུ་མི་སེར་གོང་འཕེལ་བཏང་ནི་གི་ལམ་ལུགས་ཅིག་ག་དེ་སྦེ་བརྩམས་ཏེ་ཡོད་ག་ཟེར་ལགས། ལགས་སོ་ལགས། བཀའ་དྲིན་ཆེ། ད་ང་བཅས་ཚོགས་པ་གི་ཁས་བླངས་གསལ་བསྒྲགས་འབད་དེ་འབད་ཞུ་རུང་ཏེ་ང་བཅས་ར་གི་བཟའ་ཚང་འོང་འབབ་ག་དེ་དྲག་དྲག་ཡར་རྒྱས་བཏང་ནི་གི་ཏེ་དམིགས་ཏེ་བསྐྱེད་དེ་ཡོད་ཟེར་ཞུ་ནི་ལགས། དེ་ཡང་ག་དེ་འབད་ཨིན་མོ་ཟེར་བ་ཅིན་ད་ ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་སྲིད་བྱུས་དེ་ལས་ལ་ལུ་ཁྲིམས་དང་དེ་ལས་བཟོ་ཁྲིམས་འདི་ཚུ་ཡང་ཏེ་ཨ་ཙི་རེ་ལེགས་བཅོས་འབད་དགོཔ་འདུག་ཟེར་ཞུ་ནི། འདི་ཨ་ཙི་ཏེ་དམ་དྲགས་ཡོད་པ་ལ་བརྟེན་ཏེ་མི་སེར་འདི་ཚུ་ག་ར་ག་ཅི་གི་ཐད་ཁར་ལས་ལཱ་འབད་དེ་འབད་ཟེར་གནང་བ་ཞུ་དགོ་པས་ལགས། ཏེ་གནང་བ་ཞུཝ་ད་ར་ཏེ་དུས་ཚོད་ཁར་ཐོབ་ནི་ལཱ་ཁག་འདུག་ལགས། ཏེ་ཨ་ནི་འབདཝ་ད་ར་ཏེ་ང་བཅས་ཧོངས་ལས་ག་བཟུམ་ཅིག་གི་ཏེ་ཐབས་ལམ་བཏོནམ་དོ་ཟེར་བ་ཅིན་འདི་ཚུ་ག་ར་ཨ་ཙི་དགོངས་ཡངས་ཏོག་ཏོ་བཟོ། དེ་ལས་རང་གི་ཁྲམ་ནང་ཡོད་མི་འདི་ཚུ་གི་རྒྱུ་ནོར་ཐོན་མི་འདི་ཚུ་འདི་ཏེ་ཨ་ཙི་རེ་ཚོང་སྒྱུར་འཐབ་ནི་གི་དོན་ལས་ཏེ་ཁོ་ཚུ་གི་གནས་ཚད་འདི་ཏེ་ཨ་ནི་སྦེ་ཏེ་ཡར་དྲག་འབད་ནི་གི་དེ་སྦེ་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ར་མི་སེར་གྱི་གནས་ཚད་ཡར་དྲག་བཏང་ནི་གི་འོས་འབབ་ཅིག་གཟིགསཔ་མས་ག་ལགས། ད་ང་བཅས་སྤྱིར་བཏང་གི་ཞིབ་འཚོལ་གྱི་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་མི་སེར་གྱི་འོང་འབབ་འདི་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་བཀང་སྟེ་གི་སྦེ་མི་འགྱོ་ཟེར། རྒྱལ་ཁབ་བཀང་སྟེ་འགྱོ་མི་འདི་མི་སེར་ལུ་འོང་འབབ་མེདཔ་ལས་བརྟེན་ཏེ་གི་སྦེ་འགྱོ་ཡི་ཟེར་མས་པ་ལགས། ཨ་ནི་འབདཝ་ད་ལུ་འདི་འོས་འབབ་གཟིགསཔ་མས་ག་ལགས། ད་འོས་འབབ་འདི་ཚོང་ལམ་འདི་ར་ཨིན་མས་ག་ལགས། ད་ང་བཅས་རྒྱལ་ཁབ་ནང་གི་ལོ་རྒྱུས་འདི་ཉནམ་འདྲཝ་ཅིག་འབད་བ་ཅིན་ཚོང་ལམ་མ་པ་ལས་མེད་པའི་གི་ལོ་རྒྱུས་སྦེ་ར་དེ་སྦེ་ར་གོཝ་མས་ལགས། ད་ང་བཅས་ཚོང་འབྲེལ་འཐབ་མི་ཚུ་གི་དཔལ་འབྱོར་གྱི་གནས་སྟངས་ཀྱི་ལོ་རྒྱུས་ང་བཅས་ད་ལྟོ་སྲིད་ཚོགས་ག་ར་གིས་འདི་ར་གསུངམ་མས་པ་ལགས། ད་ཨ་ནི་འོས་འབབ་ཅིག་ཐད་རི་བ་རི་གཟིགསཔ་མས་ག་ལགས། ག་དེ་སྦེ་འདུག་ལགས། ད་ནཱ་གིས་གསུང་མི་འདི་ཐུགས་བདེན་ལགས། ང་བཅས་ར་རྒྱལ་ཁབ་འདི་ཏེ་མ་པ་ད་སྤྱི་ལས་བལྟ་བ་ཅིན་ཏེ་ཨ་ཙི་དམ་སམ་ཅིག་ཨིན་པས་ཟེར་ཞུ། སྤྱི་ལས་བལྟ་བ་ཅིན་ཏེ་ཨ་ཙི་དགོངས་ཡངས་ཏོག་ཏོ་དེ་སྦེ་འགྱོཝ་མས་ཟེར་ཞུ་ནི་ལགས། ང་བཅས་ར་གི་ན་གཞོན་ཚུ་ཏེ་ནཱ་གོ་སྐབས་གནམ་མེད་ས་མེད་ལེགས་ཤོམ་མེད་པ་ལས་བརྟེན་ཏེ་ཕྱི་རྒྱལ་ཁབ་ནང་མ་འགྱོ་ཡང་ཐབས་མེད་ཟེར་ཞུ་ནི་ལགས། ང་བཅས་ར་གི་ན་གཞོན་འདི་ཚུ་ཏེ་ཕྱི་རྒྱལ་ཁབ་འགྱོ་དགོ་མི་གནད་དོན་གཙོ་བོ་འདི་ར་ཏེ་མར་གོ་སྐབས་དང་ཏེ་འོང་འབབ་དང་ཐོན་ཁུངས་འདི་ཚུ་གནམ་མེད་ས་མེད་འབོར་ཆེ་ཏོག་ཏོ་ཡོད་པ་ལས་བརྟེན་ཏེ་མར་ལས་ཐོབ་མི་གི་དངུལ་འདི་ཚུ་ཡང་ཏེ་ང་བཅས་ར་ནཱ་བཏངམ་ད་ར་ཏེ་གནམ་མེད་ས་མེད་ཕན་ཐོགས་པས་ཟེར་མནོ་སྟེ་ར་ཏེ་རོགས་ཕམ་གྱིས་འབད་ཚུར་རྒྱབ་སྐྱོར་གནང་སྦེ་ཏེ་མར་ལས་ཕར་བཏངམ་ཨིན་ཟེར་ཞུ་ནི་ལགས། མ་པ་མ་གཞི་ཏེ་ང་བཅས་ར་གི་མཁྱེན་གོ་ལགས། ང་བཅས་ར་གི་ལོ་ཐོག་དང་དེ་ལས་སོ་ནམ་གྱི་ལཱ་ག་ཅི་འབད་དེ་འབད་ཟེར་རུང་ཏེ་གནམ་མེད་ས་མེད་དཀའ་སྡུག་དང་དཀའ་ངལ་འདུག་ཟེར། དང་པ་གཞི་རྟེན་མཁོ་ཆས་ནང་འབད་དེ་འབད་ཟེར་རུང་ཏེ་གནམ་མེད་ས་མེད་ལེགས་ཤོམ་མི་ཐོབ་པས་ལགས། དེའི་དཀའཝ་སྤྱད་དེ་སྒྲུབ་སྒྲུབ་ཀྱི་འབྲས་བུ་དོ་རུང་མཇུག་བསྡུ་རནམ་ད་ཏེ་རི་དྭགས་སེམས་ཅན་ནང་ལས་ཐོབ་ཚུགས་པར་ལཱ་ཁག་འདུག་ལགས། ད་ཨ་ནི་འབདཝ་ད་ང་བཅས་ར་གི་སྤྱི་ལས་བལྟ་བ་ཅིན་རྒྱལ་ཁབ་འདི་ག་དེ་དྲག་དྲག་ཏེ་རང་བཞིན་གནས་སྟངས་དང་འཁྲིལ་ཏེ་སྔོ་ལྗང་ལྡན་སྦེ་བཞག་དགོཔ་གི་དེ་སྦེ་དམིགས་གཏད་བསྐྱེད་དེ་ཨིན་པས། ཏེ་སྤྱི་ལས་བལྟ་བ་ཅིན་ཏེ་ཨ་ནི་བཟུམ་ཅིག་གི་སྟབས་མ་བདེཝ་འདུག་ཡོད་པ་ལས་བརྟེན་ཏེ་རང་བཞིན་གྱིས་ར་ཏེ་ཨ་ནི་བཟུམ་གྱི་ཕར་ཚུར་ང་བཅས་རའི་ན་གཞོན་ཚུ་ཡང་ཕྱི་ཁར་འགྱོ་མི་འདི་འདི་ཨིན་ཟེར་ཞུ་ནི་ལགས། གཅིག་འདི། ལགས། ལགས། ད་ཅི་ང་རའི་ཁ་ཐུག་ལས་ཐད་ཀར་གྱི་དྲི་བ་ཨིན་ལགས། ད་ང་བཅས་རྒྱལ་ཁབ་འདི་གོམ་པ་མདུན་དུ་སྤོཝ་མས་ལགས། ང་བཅས་མི་སེར་གྲ་སྒྲིག་འདུག་ག་ལགས། ད་ཧ་ལམ་ཅིག་ད་མ་པ་ལ་ལུ་འབད་བ་ཅིན་ཏེ་དབྱེ་བ་ཁག་གཉིས་ནང་ལས་དཔྱད་དེ་འབད་དགོཔ་འདུག་ཟེར་ཞུ་ནི་ལགས། ཏེ་ལ་ལུ་ཡོདཔ་བཟུམ་ཅིག་ཆོམ་ལ་ལུ་འབད་བ་ཅིན་ཏེ་ཨ་ཙི་རྒྱབ་སི་ཆམ་ཅིག་རྐྱབ་མས་ལགས། ག་ཟེར་བ་ཅིན་ང་བཅས་ར་མི་སེར་ཚུ་ཤེས་ཚད་ལས་འབད་དེ་འབད་ཟེར་གནམ་མེད་ས་མེད་མེད་ཟེར་ཞུ་ནི་ལགས། ཏེ་ཤེས་ཚད་ལས་དཔྱད་པ་ཅིན་ཏེ་ཧ་ལམ་ཅིག་འདི་ཏེ་ག་ར་ཏེ་གྲོང་གསེབ་ནང་བཞུགས་མི་ཙང་ཙ་འབད་ནི་འདི་གིས་ཏེ་གོམ་པ་མདུན་དུ་སྤོ་ནི་ནང་ལུ་ཏེ་ང་གི་ཧོངས་ལས་འབད་བ་ཅིན་ཏེ་ཨ་ཙི་གྲ་སྒྲིག་མེད་པའི་གི་གྲལ་ཁར་ར་འདུག་ཟེར་ཞུ་ནི། ལགས་ལགས་ལགས། ད་གྲ་སྒྲིག་མེད་པའི་གྲལ་ཁར་ཨིནམ་འདྲཝ་ཅིག་འབད་བ་ཅིན་ད་ནཱ་ལས་ཕར་གོ་སྐབས་འདི་ད་ང་བཅས་ཚོགས་པ་གཞན་མི་ཚུ་གི་ངོ་ཚབ་ལུ་ཕུལ་གེ། ཨ་ནི་འབདཝ་ད་ལུ་ད་སྐར་མ་6་གི་གོ་སྐབས་ཡོད། ལགས། ཧེ་མ་ར་ནཱ་མཐུན་སྒྲིལ་ཁ་ཐུག་ལས། ལགས། བཀའ་དྲིན་ཆེ་ལགས། ཏེ་ད་ང་བཅས་ར་low income group ཟེར་ཨིན་མས་སྨོ་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་ལྟོ་ཏེ་ཞིབ་འཚོལ་དང་འཁྲིལཝ་ད་ལུ་ཏེ་ག་དེ་སྦེ་འདུག་ཟེར་བ་ཅིན་ང་བཅས་ར་གི་མི་རློབས་ད་འབུམ་བདུན་དེ་ཅིག་འདུག་ལགས། ཨ་ནི་ལས་ང་བཅས་ར་གི་བརྒྱ་ཆ་40་དེ་ཅིག་ཏེ་ང་བཅས་ར་གི་སྡོད་ས་གི་ས་གོ་ཁྱིམ་འདི་ཚུ་ལེགས་ཤོམ་མིན་ནུག་ཟེར་བའི་གི་ཞིབ་འཚོལ་ནང་ལུ་དེ་སྦེ་ཐོན་ཏེ་ཤེས་རྟོགས་བྱུང་སྡོད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ནཱ་རྟེན་འབྲེལ་ཚོགས་པ་གི་ཁ་ཐུག་ལས་ཏེ་ད་ཨིན་ཊེ་རེསཊ་མེདཔ་རྐྱངམ་ཅིག་སྦེ་ཏེ་ང་བཅས་ཀྱིས་ཆ་རོགས་འབད་ནི་ཟེར་མི་འདི་ལུ་འདི་ཏེ་ང་ར་གིས་དུམ་གྲ་ཅིག་འདི་ནང་ལུ་ཏེ་ལེགས་ཤོམ་སྦེ་ཏེ་གོ་བ་ལེན་མ་ཚུགས། ཏེ་ཨ་ནི་ཅིག་གསལ་བཤད་གནང་པ་ཅིན་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཞིབ་འཚོལ་ཨ་ནི་རྐྱབ་པ་ལས་བརྟེན་ཏེ་ང་བཅས་ཀྱི་ནང་ལུ་ཁས་བླངས་གསལ་བསྒྲགས་ནང་ལུ་ག་དེ་སྦེ་ཡོད་ཡོད་ཟེར་བ་ཅིན་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་modular house ཟེར་ང་བཅས་ཀྱིས་ཁྱིམ་5000་རྐྱབ་ཞིནམ་ལས་ཨ་ནི་བཟུམ་གྱི་ཁྱིམ་འདི་ཚུ་མེད་པའི་གི་ཏེ་མི་སེར་ཉམ་ཆུང་དབུལ་ཕོངས་ཀྱི་དཀའ་ངལ་བྱུང་སྟེ་ཡོད་མི་ཚུ་ལུ་ཏེ་བྱིན་ནི་གི་ཏེ་ཁས་བླངས་འདི་ང་བཅས་ཀྱི་ཏེ་ནང་ལུ་ཚུད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་རྟེན་འབྲེལ་ཚོགས་པ་གི་ཁ་ཐུག་ལས་ཏེ་ནཱ་ལུ་དུམ་གྲ་ཅིག་ཧིང་སངས་ས་སྦེ་ཏེ་ང་ར་གིས་ནི་མ་ཚུགས། ཏེ་ཨ་ནི་འདི་ཏེ་གསུང་གནང་པ་ཅིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ་ལགས། ཏེ་མ་གཞི་ང་བཅས་ར་གི་གྲོང་གསེབ་ནང་ལས་ཕར་བཞུགས་མི་ཚུ་ཏེ་དེ་སྦེ་ང་བཅས་ཀྱི་བྷུ་ཊཱན་རྟེན་འབྲེལ་གྱི་པར་ཊི་གི་ཧོངས་ལས་སྦེ་ཏེ་སྐྱེད་མ་ཕབ་ཀྱི་ཐོག་ལས་ཁྱིམ་གྱི་རྒྱབ་སྐྱོར་ཕུལ་ནི་ཟེརཝ་ད་ཏེ་ང་བཅས་མ་གཞི་སྤྱིར་བཏང་གནམ་མེད་ས་མེད་དཀའ་ངལ་དང་དཀའ་སྡུག་ཐོབ་དོ་འདི་མེད་ལགས། ཨིན་དེ་འབད་ཞུ་རུང་ཏེ་དཀའ་སྡུག་དང་དཀའ་ངལ་སྟབས་མ་བདེཝ་ཐོན་མི་ཡོད་མི་ཚུ་ལུ་འདི་ཏེ་རོགས་ཁྱིམ་རྐྱབ་དགོ་ ངེས་ཏིག་ཡོད་མི་འདི་ཚུ་ལུ་ཏེ་ང་བཅས་ཀྱིས་སྐྱེད་མར་ཕབ་ཀྱི་ཐོག་ལས་བྱིན་གེ་ཟེར་མི་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། མཉམ་རུབ་ཁ་ཐུག་ལས། ལགས་བཀའ་དྲིན་ཆེ་ལགས། ད་མ་གཞི་ང་བཅས་ར་ཏེ་ད་དབུལ་ཕོངས་ཀྱི་དཀའ་ངལ་ཡོད་མི་ད་དཔལ་འབྱོར་གྱི་གནས་སྟངས་ཨ་ཙི་སྐྱོ་དྲགས་སྦེ་ཡོད་མི་གི་མི་སེར་འདི་ཚུ་ལུ་ཏེ་ད་ཁྱིམ་རྐྱབ་བྱིན་ནི་དང་འདི་ཚུ་འདི་ཏེ་ཐབས་ལམ་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ཨིན་རུང་ཡང་ཏེ་ང་ར་གིས་ང་བཅས་མཉམ་རུབ་ཚོགས་པའི་གི་ཁ་ཐུག་ལས་འབད་བ་ཅིན་ཏེ་ཡུན་བརྟན་གྱི་གཞི་བཙུགས་འབད་ནི་འདི་ཡུན་བརྟན་གྱི་ཏེ་བཟོ་སྐྲུན་གྱི་ལས་སྣ་འདི་ཚུ་གཞི་བཙུགས་འབད་ནི་འདི་ཁག་མི་ཆེ་ག་ཟེར། དབུལ་ཕོངས་ཀྱི་དཀའ་ངལ་སེལ་དགོ་པ་ཅིན་མི་སེར་འདི་ཚུ་རང་གིས་སྦེ་རང་གི་དཔལ་འབྱོར་གྱི་འོང་འབབ་ཡར་དྲག་གཏང་དགོ་པས་ལགས། ད་ཨ་ནི་གཏང་དགོ་པ་ཅིན་ཏེ་ད་སཱས་ཊེ་ནེ་བཱལ་ཨིན་ཕ་ར་སི་ཊག་ཅར་འདི་ཏེ་ད་ཁག་མི་ཆེ་བ་ག་ཟེར་དེ་སྦེ་ཞུ་ནི་སྦེ་ལགས། ད་ཨ་ནི་འབད་ནི་ང་བཅས་མཉམ་རུབ་ཚོགས་པའི་གི་ཁ་ཐུག་ལས་འབད་བ་ཅིན་ང་བཅས་ཀྱི་ལྟ་བ་དང་གཞི་རྩ་འདི་ར་Putting Nation First ཟེར་མི་འདི་ར་ང་བཅས་ར་ཡོདཔ་དང་མེད་པའི་ཁྱད་པར་བསུབ་ཞིནམ་ལས་ཏེ་མི་སེར་འདི་མི་སེར་ཉམ་ཆུང་ཡོད་མི་འདི་ཚུ་ཡར་དྲག་གཏང་ནི་གི་དོན་ལུ་ང་བཅས་ར་མཐའ་ཟུར་གྱི་གཡུས་སྒོ་ལུ་ཕན་པའི་གི་ཏེ་བཟོ་སྐྲུན་གྱི་ལས་སྣ་འདི་ཚུ་ར་གཙོ་རིམ་སྟོན་དགོཔ་བཟུམ་སྦེ་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ནཱ་ང་བཅས་ར་རྟེན་འབྲེལ་ཚོགས་པའི་གི་ཁ་ཐུག་ལས་ཏེ་ཨ་ལོ་ལུ་གུ་རམ་བྱིན་དོ་བཟུམ་སྦེ་ཏེ་ལག་པ་ལུ་ཏེ་ཨ་ཙི་རེ་ནེམ་སྦེ་ཐོབ་ནི་ཡོད་མི་འདི་སྤྲོད་ནི་འདི་ཁག་ཆེ་བས་གོ། ང་བཅས་ར་བཟོ་སྐྲུན་གྱི་གནས་སྟངས་འདི་མི་སེར་ལཱ་འབད་ནི་གི་ས་གོ་འདི་སྟབས་བདེ་ཏོག་ཏོ་བཟོ་ནི་འདི་ཁག་ཆེ་བས་གོ་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ཏེ་ང་བཅས་ཀྱིས་མ་པ་མི་སེར་ཏེ་དཀའ་སྡུག་དང་དཀའ་ངལ་སྟབས་མ་བདེཝ་ཐོན་མི་ཚུ་ལུ་ཏེ་རྒྱབ་སྐྱོར་འབད་དགོཔ་འདི་ངེས་ཏིག་ཨིན་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ལ་ལུ་ཏེ་སྡོད་ནི་གི་ཁྱིམ་མེད་པར་ཏེ་སྟབས་མ་བདེཝ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་གཞི་རྟེན་མཁོ་ཆས་ནང་ལུ་ཡང་ཏེ་ད་ཅི་ཞུ་དོ་བཟུམ་མའི་ཐེར་འབུམ་50བཞག་མི་འདི་གཙོ་བོ་ར་ཏེ་ཁོ་ཚུ་གི་གནས་སྟངས་འཚོ་བ་འདི་ཚུ་ཨ་ཙི་ཡར་རྒྱས་གཏང་ནི་གི་དོན་ལས་དམིགས་གཏད་བསྐྱེད་དེ་ར་ཏེ་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་འབད་དེ་འབད་ཟེར་རུང་ང་བཅས་ཀྱིས་རྒེད་འོག་ལྟེ་བ་ལམ་མ་ཚད་ཏེ་ཞིང་ལམ་དགོ་པ་ཅིན་གསརཔ་བཟོ་ནི་བྱིན་མ་ཚད་ཏེ་སྤྱི་འོག་གི་ལམ་འདི་ཚུ་རྩི་ནང་བཏང་ནི་གི་དེ་སྦེ་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི། དེ་མ་ཚད་ང་བཅས་ཀྱི་ཞིང་ཆུ་དང་འདྲ་བའི་འཐུང་ཆུ་འདི་ཚུ་ཡང་ཏེ་འདི་ཚུ་ཡང་ག་ར་ཏེ་ག་དེ་དྲག་དྲག་ཏེ་ཁྱིམ་གྱི་སྒོ་ཁར་ར་བྱིན་ནི་གི་དེ་སྦེ་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་མ་གཞི་ཏེ་གནས་སྟངས་དང་འཁྲིལ་ཏེ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལ་ལུ་འདི་ཁྱིམ་བ་སྒོ་ཅིག་ནང་སྡོད་མི་འདི་ཚུ་ལུ་ཏེ་ང་བཅས་ཀྱིས་ག་དེ་དྲག་དྲག་རྒྱབ་སྐྱོར་འབད་དེ་ད་གུ་རམ་བྱིན་དོ་བཟུམ་སྦེ་ར་འབད་དགོཔ་གི་གནས་སྟངས་གུ་ཡང་ཐུག་སྟེ་འདུག་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ། ལགས་ལགས། ད་རུང་ལགས་ལགས། འབྲུག་ཕུན་སུམ་ཚོགས་པ་ཁ་ཐུག་ལགས། ལགས་ལགས། ད་གཞུང་དང་པ་གི་སྐབས་ལུ་འབད་བ་ཅིན་དབུལ་ཕོངས་ཀྱི་དཀའ་ངལ་འདི་བརྒྱ་ཆ་26.8ལས་བརྒྱ་ཆ་12གུ་ཕབ་ནུག་ཟེར་ཞུ་ནི། ཏེ་གཞུང་གཉིས་པ་གི་སྐབས་ལུ་འབད་བ་ཅིན་བརྒྱ་ཆ་8གུ་ཕབ་ནུག། ད་གཞུང་གསུམ་པ་གི་སྐབས་ལུ་འབད་བ་ཅིན་ལོག་སྟེ་ར་བརྒྱ་ཆ་12གུ་ལྷོད་པའི་གི་ཨ་ནེ་སྦེ་ཚད་གཞི་སྤར་ཏེ་འདུག་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ཏེ་བྷུ་ཊཱན་རྟེན་འབྲེལ་པར་ཊི་འདི་ཏེ་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཏེ་དབུལ་ཕོངས་ཀྱི་དཀའ་ངལ་འདི་སེལ་ཐབས་འདྲཝ་ཅིག་འབད་བ་ཅིན་ཏེ་འོང་འབབ་ཆུང་བའི་གི་གནས་རིམ་འདི་ཚུ་ཡང་ཏེ་ཡར་དྲག་འགྱོ་ནི་གི་གོ་སྐབས་ཅིག་འདུག་ཟེར་ཞུ་ནི་ལགས། ཏེ་འདི་ལུ་ཏེ་ནཱ་གི་པར་ཊི་གི་ཧོངས་ལས་ཚོགས་པ་གི་ཧོངས་ལས་ཏེ་ཐབས་ལམ་དང་ཐབས་ཤེས་ཏེ་ཐད་ཀར་དུ་མི་སེར་ལུ་ཕན་ཐོགས་ཚུགསཔ་ཅིག་ག་ཅི་ཡོད་ག་ཏེ་འདི་གི་སྐོར་ལས་ཏེ་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། ད་ཐད་ཀར་དུ་ནཱ་གི་དྲི་བ་གི་ལན་ཕུལ་བ་ཅིན་ལགས། ང་བཅས་ཀྱིས་བརྩོན་ཤུགས་ཤུགས་ར་ཏེ་ང་བཅས་ཀྱིས་སོ་ནམ་ནང་བསྐྱེད་དོ་ཟེར་ཞུ་ནི་ལགས། དེ་ཅོག་ར་གཅིག་སྦེ་ཏེ་ང་བཅས་ར་སོ་ནམ་པ་འདི་ཚུ་འབད་དེ་འབད་ཞུ་རུང་ཏེ་ང་བཅས་ཀྱིས་ད་གཞི་རྟེན་མཁོ་ཆས་འདི་ཚུ་དང་པ་ཞིང་ཆུ་འདི་མས་ལགས་ཁག་ཆེཝ་འདི། དེ་ནང་ཅིག་ལགས་ང་བཅས་ཀྱིས་ཧའི་བི་རིཌ་སིཌ་ཟེར་སླབ་མི་འདི་ཚུ་ཡང་བཀྲམ་ནི་གི་གནམ་མེད་ས་མེད་ཁག་ཆེ་ལགས། ཐད་ཀར་དུ་འོང་འབབ་ཨིན་མས་ལགས། དེ་ལས་གཅིག་འདི་ད་ཁོ་ཚུ་ང་བཅས་སོ་ནམ་པ་འདི་ཚུ་ཤེར་ཟེར་སླབ་སྦེ་ཏེ་ང་བཅས་ཀྱིས་ཕར་Mines and Minerals ནང་ལས་ཏེ་ཁོ་ཚུ་གིས་ད་འབད་ཚུགསཔ་ཅིག་འབད་བ་ཅིན་འདི་ཤེར་འདི་ཚུ་ཡང་ལེན་ཏེ་སྦེ་དངུལ་འདི་ང་བཅས་བེངཀ་ཅིག་ཁར་ལོན་སླབ་སྦེ་འདི་བཟུམ་གྱི་མཐུན་འགྲིག་འབད་དེ་ཏེ་ཤེར་ཚུ་ལེན་ནི་གི་ཏེ་གོ་སྐབས་དེ་སྦེ་ཕུལ་ཏེ་སྦེ་ཏེ་ཁོ་ཚུ་གི་བཟའ་ཚང་གི་ཏེ་འོང་འབབ་འདི་ཚུ་ཡང་དེ་སྦེ་ཕུལ་བ་ཅིན་ཏེ་རང་བཞིན་གྱིས་ར་ཏེ་ཁོ་ཚུ་གི་གནས་ཚད་འདི་ཡར་ལུ་སྐྱེ་འོང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ། ད་དྲི་བའི་གོ་སྐབས་ཕུལ་བ་ཅིན་སྐར་ཆ་10ཐམ་དང་ཅིག་ར་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དྲི་བའི་གོ་སྐབས་ཕུལ་མི་ཚུགས་ནི་མས། ཏེ་ད་ལན་འདི་ཚུ་ད་དེ་ལས་དྲི་བ་འདི་ཚུ་དུས་ཚོད་ཁར་བཀོད་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་གོ་སྐབས་འདི་ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་ལུ་ཨིན་པས། ཏེ་གདམ་ཁ་འདི་ཕར་ཡོད་ལགས། ད་གདམ་ཁ་བཞི་པ་དང་ལྔ་པ་རྐྱངམ་ཅིག་མས་ལགས། ད་འདི་གཉིས་ལས་ཅིག་གདམ་ཁ་རྐྱབ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཞི་པ་ཞུ་གེ་ལགས། ལགས། ད་བཞི་པ་འདི་བཏོན་བཀའ་དྲིན་བསྐྱང་གནང་ལགས། ལགས། ཀྲོང་གསར་ལུ་གཅན་གཟན་སྟག་གི་དཀའ་ངལ་འདི་ཐོན་ཏེ་ར་ཡོད་ཟེར་མས་ལགས། ད་གཅན་གཟན་སྟག་དང་འབྲེལ་བའི་གི་གནས་ཚུལ་འདི་ཚུ་མ་ཧེ་བཟུམ་ཅིག་ཐོན་ཏེ་ཡོད་ལགས། ཀྲོང་གསར་ལས། ད་དེ་ལས་ང་བཅས་མི་གི་ཚེ་སྲོག་ལུ་ད་དེ་ལས་དེ་ནང་དོན་ཉིད་ལས་ཏེ་སྒོ་ནོར་སེམས་ཅན་ལུ་གནོདཔ་བཀལ་བའི་གི་ལོ་རྒྱུས་ཡང་ལེ་ཤ་ཡོད། ཨ་ནི་གུ་གཞི་བཞག་ཞིནམ་ལས་སྦེ་ནཱ་གི་ཁ་ཐུག་ལས་ཏེ་སྐར་མ་3གྱི་གསལ་ཞུ་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ད་ང་བཅས་ར་ནཱ་ཀྲོང་གསར་ལུ་བཞུགས་ཡོད་མི་གི་མི་སེར་ཡོངས་ག་ར་གིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། ད་ང་བཅས་ར་ཀྲོང་གསར་འདི་ནང་ལས་དམིགས་བསལ་གྱིས་ང་བཅས་ར་ནུབ་རི་རྒེད་འོག་ནང་ལུ་ཏེ་ད་གཅན་གཟན་སྟག་གི་ཐད་ཞོར་ལས་སྦེ་ང་བཅས་ར་མི་སེར་ལུ་ཏེ་སྟབས་མ་བདེཝ་བྱུངམ་དང་འབྱུང་བཞིན་དུ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ཏེ་ང་བཅས་ར་ཏེ་མི་དང་རི་དྭགས་སེམས་ཅན་གྱི་ཏེ་འབྲེལ་འཛིན་གྱི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་འདས་པའི་གི་ཏེ་ད་ལོ་ནང་འབད་དེ་གིས་འབད་ས་ཅིག་རུང་ཏེ་ང་བཅས་ར་གསར་ཤོག་ཚུ་ནང་ལས་མར་འབད་དེ་གིས་འབད་ས་ཅིག་རུང་ཏེ་ང་བཅས་ར་རི་དྭགས་སེམས་ཅན་སྟག་ལས་བརྟེན་པའི་གི་ཏེ་ང་བཅས་ར་མི་སེར་གྱི་ཏེ་ནོར་འདི་ཚུ་ལུ་ཏེ་མ་ཧེ་བཟུམ་ཅིག་གནོདཔ་བཀལ་ཏེ་གིས་སྦེ་ཏེ་ང་བཅས་ར་མི་སེར་ཚུ་ལུ་ཏེ་སྟབས་མ་བདེཝ་སྦོམ་སྦེ་ར་ཏེ་བྱུང་སྟེ་གིས་འདུག་ཟེར་ཞུ་ནི་ལགས། ཏེ་ད་ང་བཅས་ར་སྟབས་མ་བདེཝ་ཨ་ནི་ཚུ་བྱུང་བའི་གི་སྐབས་ལུ་མ་གཞི་གིས་ཏེ་ང་བཅས་ར་འདས་པའི་གི་གཞུང་དང་པ་ཟེར་ནི་མེད། གཉིས་པ་ཟེར་ནི་མེད། གསུམ་པ་ཟེར་ནི་མེད། ག་ར་གི་ཁ་ཐུག་ལས་ཏེ་དེ་ཚུ་གི་ཏེ་ད་ང་བཅས་ར་རྒུད་འཐུས་ཚུ་ཏེ་སྤྲོད་པའི་གི་སྲོལ་ཅིག་འདི་ཏེ་འདུག་ཟེར་ཞུ་ནི་ལགས། ཨིན་དེ་གིས་འབད་དེ་གིས་འབད་ས་ཅིག་རུང་ར་དེ་ཚུ་གི་ཐད་ཁར་ལུ་ཏེ་ང་ར་གིས་མི་སེར་ཚུ་ལས་ལོ་རྒྱུས་ཚུ་ཉན་ཏེ་གིས་བལྟ་འབདཝ་ད་ལུ་ཏེ་མི་སེར་ཚུ་གིས་ཏེ་དེ་གི་རྒུད་འཐུས་འདི་ལུ་བློ་གཏད་དང་ཡིད་ཆེས་མིན་འདུག་ཟེར་ཞུ་ནི་ལགས། བློ་གཏད་དང་ཡིད་ཆེས་མེད་མི་འདི་ག་ཅི་ལས་བརྟེན་ཏེ་ཨིན་པས་གོ་ཟེར་བ་ཅིན་དང་པ་ང་བཅས་ར་རྒུད་འཐུས་འདི་ཐོབ་ཚུགས་པར་གནམ་མེད་ས་མེད་ཀྱི་དུས་ཡུན་འགོརཝ་ཨིན་པས་ཟེར་ཞུ་ནི་ལགས། གཉིས་པ་ཟེར་སྒང་ལས་ཏེ་ཁོང་ར་གི་ཁོང་ར་ལུ་ཕོག་པའི་གི་གྱོང་གུད་དང་ཏེ་འཁྲིལ་ཏེ་གིས་སྦེ་མི་ཐོབ་པས་ཟེར། ད་ཨ་ནི་འབད་ནི་འདི་གིས་ང་བཅས་ར་ཏེ་ད་རྫོང་ཁག་གཞན་ཁ་ལས་ཡོདཔ་འོང་ཟེར་ཞུ་ནི་ལགས། ཏེ་དམིགས་བསལ་གྱིས་ང་བཅས་ར་ནུབ་རི་ཏང་སྲིད་ཅིག་དེ་ནང་ལས་ཏེ་ང་བཅས་ར་ནུབ་རི་རྒེད་འོག་ནང་གི་ཏེ་མི་འདི་ཚུ་གིས་ཏེ་ང་བཅས་ར་ནོར་སེམས་ཅན་ལུ་ཏེ་གནོད་པ་བཀལ་ཏེ་གིས་ཡོད་དེ་གིས་འབད་རུང་ར་ཏེ་རྒུད་འཐུས་ཚུ་མ་གཞི་གིས་ཏེ་ད་གཞུང་ཧེ་མམ་ཚུ་གིས་མ་མཛད་ཟེར་ཞུ་ནི་མེད་ཟེར་ཞུ་ནི་ལགས། ག་ར་གིས་མཛད་པ་དང་མཛད་བཞིན་དུ་འདུག་ཟེར་ཞུ་ནི་ལགས། ཨིན་རུང་ར་ཏེ་བཅུད་ངོ་མ་འདི་ང་བཅས་ར་ད་རེས་ཡོད་པའི་གི་རྒུད་འཐུས་ཀྱི་ལམ་ལུགས་འདི་ལུ་ང་བཅས་ར་མི་སེར་གྱིས་འདི་ལུ་བློ་གཏད་དང་ཡིད་ཆེས་འདི་མ་དང་ཕུ་ལས་མིན་འདུག་ཟེར་ཞུ་ནི་ལགས། གནད་དོན་འདི་ལས་བརྟེན་ཏེ་གིས་སྦེ་ང་བཅས་དམངས་གཙོ་ཚོགས་པའི་གི་ཏེ་ཁས་བླངས་དམ་བཅའ་ནང་ལུ་ཚུད་དེ་གིས་ཡོད་ཟེར་ཞུ་ནི་ལགས། ད་ནཱ་ལས་ཕར་ད་ང་བཅས་ར་གྲོང་གསེབ་གཡུས་སྒོ་ནང་ལས་མར་བཞུགས་མི་གི་མི་སེར་ཚུ་ང་བཅས་ར་འཚོ་བའི་གི་གནས་སྟངས་འདི་ཏེ་ང་བཅས་ར་སོ་ནམ་དང་སྒོ་ནོར་ལས་བརྟེན་བཞུགསཔ་ལས་བརྟེན་ཏེ་གིས་སྦེ་ཁོང་ཆ་ཁྱབ་ང་བཅས་ར་སོ་ནམ་གྱི་ལཱ་འདི་ལུ་བརྩོན་ཤུགས་བསྐྱེད་ནི་གི་ཏེ་ཐབས་ལམ་ཅིག་འདི་ང་བཅས་ར་གཞུང་གི་ཁ་ཐུག་ལས་གྲོགས་རམ་ཚུ་ག་དེ་དྲག་དྲག་འབད་དགོ་ཟེར་ཞུ་ནི་ལགས། ད་གྲོགས་རམ་ཚུ་གི་གྲས་ལས་ཏེ་ང་བཅས་ར་སྐྱིན་འགྲུལ་སྐྱེད་མེད་པའི་གི་ཕུལ་ནི་དེ་བཟུམ་སྦེ་ང་བཅས་ར་གཡུས་ཁ་ལུ་དགོ་པའི་གི་ཅ་ཆས་ཏེ་ད་ཅ་ཆས་ཟེརཝ་ད་ལུ་ང་བཅས་ར་སོ་ནམ་དང་འབྲེལ་བའི་གི་ཅ་ཆས་བཟུམ་སྦེ་ཟེར་ཞུ་ནི་ལགས། ཨ་ནི་ཚུ་ང་བཅས་ཚོགས་པའི་གི་ཁ་ཐུག་ལས་ཏེ་སྐྱེད་མེད་པའི་གི་སྐྱིན་འགྲུལ་གྱི་ཐོག་ལས་ཕུལ་ནི་ཨིན་པ་གིས་མ་ཚད་ཨ་ནི་ང་བཅས་ར་གཅན་གཟན་སྟག་ལས་བརྟེན་པའི་གི་ཏེ་ང་བཅས་ར་མི་སེར་གྱི་ཏེ་ནོར་སེམས་ཅན་ལུ་གནོད་པ་རེ་བྱུང་པས་ཟེར་ཏེ་དེ་ཚུ་གི་རྒུད་འཐུས་འདི་ཡང་ང་བཅས་ཚོགས་པའི་གི་ཁ་ཐུག་ལས་མ་ཐུབ་ཐུབ་མ་ལང་ལངམ་སྦེ་ང་བཅས་ར་མི་སེར་གྱི་ཡིད་ཆེས་འདྲོངས་ཚུགས་པའི་གི་ཏེ་འདི་ནང་ལུ་བཀལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་དམངས་གཙོ་ཚོགས་པའི་གི་ཏེ་ཁས་བླངས་ཟེར་རུང་འདྲ་དམ་བཅའ་ཟེར་རུང་འདྲ་འདི་ནང་ལུ་གསལ་རི་རི་སྦེ་བཀོད་དེ་གི་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། མོ་པ་སྐར་ཆ་10དེ་ཅིག་འདུག་ལགས། ཁ་སྐོང་གསུང་ནི་རེ་ཡོད་པ་ཅིན་ལགས། ལགས། ཡོད་ག་ལགས། ད་མེད་པ་ཅིན་ང་རའི་ཁ་ཐུག་ལས་དྲི་བ་གི་གོ་སྐབས་སྐར་མ་4ཡོད་པས་ལགས། ལགས། ད་ནཱ་ང་བཅས་ར་ངོ་ཚབ་ཁ་ཐུག་ལས་གསུང་གནང་སྟེ་ད་དམངས་གཙོ་ཚོགས་པ་འདི་ག་དེམ་ཅིག་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་འགྱོ་ཞུ་བ་ཅིན་ད་འདི་རྒུད་འཐུས་འདི་ཚུ་ཡང་ཏེ་ད་བློ་དང་ལྡནམ་སྦེ་ར་ཏེ་མི་སེར་ཚུ་ལུ་དེ་སྦེ་ཕུལ་ནི་གི་ཁས་བླངས་ཡོད། ཏེ་བཅའ་སྒྲིག་ཡང་རྐྱབ་དོ་ཟེར། ཨ་ནི་འབདཝ་ད་ད་ལྟོ་ཚུན་ཚོད་གཞུང་ཚུ་གིས་ཐབས་ལམ་འདི་ཚུ་ག་དེམ་ཅིག་སྟོན་སྟོནམ་སྨོ་ལགས། ད་ཐབས་ལམ་མ་འདྲཝ་ཅིག་ག་དེ་སྦེ་སྟོན་ཏེ་གི་སྦེ་ཕུལ་ནི་གི་སྦེ་སྨོ་ལགས། ད་འདི་ཚུ་ཅིག་ང་བཅས་ཁྲིམས་ལུགས་འདི་ཚུ་ནང་ཚུད་དེ་མིན་འདུག། འདི་དེ་སྦེ་གོ་སྦེ་ག་དེ་སྦེ་ཡོད་ལགས། ད་འདི་ཁྲིམས་ལུགས་ཅིག་ནཱ་གིས་གཟིགས་ཅི་ག་ལགས། འདི་ཚུ་ཅིག་ལགས། ད་ཁྲིམས་ལུགས་ནང་ཡོདཔ་འདྲཝ་ཅིག་འབད་བ་ཅིན་ཧེ་མ་གི་གཞུང་འདི་ཚུ་གིས་ལེགས་ཤོམ་སྦེ་ར་ཕུལ་ཕུལཝ་འོང་པ་ལགས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་འདུག་ལགས། ཏེ་ད་ང་བཅས་ར་མི་སེར་གྱིས་མཁྱེན་དགོཔ་འདི་ཁྲིམས་འདི་ང་བཅས་ར་ག་གིས་བརྩམ་སྨོ་ཟེར་ཞུ་ནི་ལགས། དོན་གཅོད་ར་ང་བཅས་སྤྱི་ཚོགས་ཀྱི་ཏེ་འཐུས་མི་སྦེ་ང་བཅས་ར་འདེམས་ཁོངས་ནང་ལས་བཙག་འཐུ་གྲུབ་སྟེ་གི་འགྱོ་བའི་སྒང་ལས་མང་པོའི་སྦུག་ལས་སེལ་ཉུང་པོའི་སྦུག་ལས་འཐུ་སྟེ་གི་ར་ང་བཅས་ར་མི་སེར་གྱི་བསམ་འཆར་འདི་ཏེ་ང་བཅས་ར་མི་སེར་གྱི་ཏེ་ང་བཅས་འཐུས་མི་ཆ་ཁྱབ་ཀྱི་ཏེ་ཐུགས་ཁར་སེམས་ཁར་བསྣམ་དགོ་ཟེར་ཞུ་ནི་ལགས། ད་ང་བཅས་ར་གཡུས་སྒོ་ནང་ལས་མར་རང་གི་འདེམས་ཁོངས་ཀྱི་མི་སེར་གྱི་དཀའ་ངལ་དང་དཀའ་སྡུག་ཚུ་ཡོད་མི་འདི་ང་བཅས་ཀྱིས་བསྡུ་ལེན་འབད་ཞིནམ་ལས་སྦེ་འདི་བློ་སླབ་ས་གི་ས་གོ་འདི་ང་བཅས་དབུ་འཕང་མཐོ་བའི་གི་ཚོགས་ཁང་ཆེན་མོ་ནང་ལུ་ཨིན་ཟེར་ཞུ་ནི་ལགས། ད་ང་བཅས་ར་གིས་ཏེ་གོམ་པ་མདུན་དུ་སྤོ་དགོ་པ་ཅིན་ང་བཅས་ར་རྒྱལ་ཁབ་ལུ་ཕན་ཐོགས་དགོ་པ་ཅིན་མི་སེར་ལུ་ཕན་ཐོགས་དགོ་པ་ཅིན་ང་བཅས་ར་མ་བཏུབ་པའི་གི་སྲིད་བྱུས་དང་ལམ་ལུགས་འདི་ཨིན་པ་ཅིན་འདི་ང་བཅས་ཀྱིས་གསུང་གྲོས་གནང་སྟེ་གི་ར་བསྒྱུར་བཅོས་འབད་དགོ་ཟེར་ཞུ་ནི་ལགས། དོན་གཅོད་ར་ང་བཅས་འཐུས་མི་སྦེ་བཙག་འཐུ་གྲུབ་མི་འདི་ར་ང་བཅས་ར་འདི་གང་བཏུབ་པའི་གི་ལམ་ལུགས་འདི་གིས་ད་རིས་མི་བཏུབ་ཟེར་ཞུ་ནི་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ག་ཅི་གསུངས་གོ་ཟེར་བ་ བ་ཅིན་ང་བཅས་ར་ལམ་ལུགས་འདི་དང་སྲིད་བྱུས་ལས་བརྟེན་པའི་གི་སྟབས་མ་བདེཝ་བྱུང་སྟེ་གི་སྦེ་མ་བཏུབ་འདྲཝ་ཅིག་འབད་བ་ཅིན་མ་བཏུབ་ཟེར་བཞག་ནི་མི་འོང་ཟེར། དེ་དེ་འཕྲོ་ལས་ལེགས་བཅོས་འབད་དགོ་ཟེར། ཏེ་ལེགས་བཅོས་འབདཝ་ད་ལུ་ང་བཅས་ར་མི་སེར་གྱི་ཐུགས་ཁར་བསྣམ་དགོཔ་འདི་རང་མི་གཅིག་དང་གཉིས་ཀྱི་ཁེ་ཕན་ལུ་བལྟ་སྟེ་གི་ལེགས་བཅོས་འབད་ནི་མི་འོང་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་དང་མི་སེར་ལུ་འཕྲལ་ཕུགས་གཉིས་ལུ་ཕན་ཐོགས་པའི་གི་དམིགས་པ་དང་དམིགས་གཏད་བསྐྱེད་དེ་གི་ལེགས་བཅོས་འབད་དགོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ར་ཁྲིམས་ལུགས་འདི་མ་བཏུབ་པ་ཅིན་ལེགས་བཅོས་འབད་ནི་གི་འགན་ཁུར་འདི་ང་བཅས་བཙག་འཐུ་ལས་གྲུབ་མི་གི་འཐུས་མི་ཚུ་ལུ་ར་ཕོགཔ་ཨིན་ཟེར་ཞུ་ནི་ལགས། ང་བཅས་ཚོགས་པའི་གི་ཁ་ཐུག་ལས་འབད་དེ་གི་འབད་སོང་ཅི་རུང་ར་གལ་སྲིད་ཀྱི་འདི་གི་ཏེ་འགྱུར་བཅོས་རེ་འབད་དགོཔ་ཡོད་དེ་གི་འབད་རུང་ར་ང་བཅས་ཁ་ཐུག་ལས་ཏེ་འདི་འབད་ར་འབད་འོང་ཟེར་ཞུ་ནི་ལགས། ལགས། ལགས་མ་པ་ད་འདི་ནང་ལུ་ཁྲིམས་ལུགས་མེད་ཟེར་ཐད་ཀར་དུ་མེདཔ་འདི་མེན་པས་ལགས། ཡོད་ནི་ཅིག་འདི་འདུག། ཨིན་དེ་འབད་སོང་ཅི་རུང་མི་སེར་གྱི་ཐུགས་ཁར་བབ་ཏོག་ཏོ་སྦེ་ཏེ་ང་བཅས་རྒུད་འཐུས་སྤྲོད་ཚུགས་པའི་གི་ཁྲིམས་ལུགས་འདི་མེདཔ་སྦེ་ད་ནི་ང་བཅས་ད་མི་སེར་ཚུ་གིས་འབད་བ་ཅིན་ད་ནོར་ཅིག་ཤི་སོང་ནོར་འདི་གི་རིན་གོང་ག་ར་དགོཔ་སྦེ་ར་ད་ཨ་ནི་ཚུ་ད་ལྟོ་ཚུན་ཚོད་ཐོབ་མ་ཚུགས་པས། ནཱ་གིས་གསུངས་ཏེ་ང་བཅས་ར་གིས་ད་རུང་ཡང་དེ་སྦེ་ཨིན་མས་ལགས། ཨ་ནི་འབདཝ་ད་ལུ་དེ་ཚུ་ཅིག་ཡང་ཅིན་རྒུད་འཐུས་སྤྲོད་མ་དགོ་པར་ང་བཅས་ར་སེམས་ཅན་སྟག་འདི་ཚུ་ཉམས་སྲུང་འབད་དེ་གི་སྦེ་བཞག་ཐབས་ཀྱི་ཐབས་ལམ་ཅིག་སྟོན་ནི་གི་འདི་ཚུ་ཅིག་སྲིད་བྱུས་ད་འདི་ཚུ་བརྩམ་དགོཔ་ཁག་མི་ཆེ་ག། ག་དེམ་ཅིག་སྦེ་དམངས་གཙོ་ཚོགས་པ་གཞུང་དབུ་བརྙེསཔ་འདྲཝ་ཅིག་འབད་བ་ཅིན་དེ་ཚུ་གི་སྲིད་བྱུས་ཡང་བརྩམ་ནི་འཆར་གཞི་ག་དེ་སྦེ་ཡོད་ལགས། ཏེ་ད་དེ་ཚུ་གི་ཐད་ཁར་ལྷོད་དེ་གི་འབད་རུང་ར་ཏེ་ད་ཅི་ང་ར་གོང་ལས་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་སྲིད་བྱུས་ཟེར་སྒང་ལས་ཏེ་ང་བཅས་ར་རི་དྭགས་སེམས་ཅན་སྲུང་ནི་གི་འབད་དེ་གི་འབད་སོང་ཅི་རུང་ཏེ་དེ་བཟུམ་སྦེ་ཏེ་ང་བཅས་ར་མི་སེར་ལུ་རྒུད་འཐུས་སྤྲོད་ནི་གི་འབད་དེ་གི་འབད་སོང་ཅི་རུང་ཏེ་དེ་ཚུ་གི་ཐད་ཁར་ང་བཅས་ར་མི་སེར་དང་གཅིག་ཁར་གྲོས་བསྟུན་འབད་དགོ་ཟེར་ཞུ་ནི་ལགས། ད་མི་སེར་དང་གཅིག་ཁར་གྲོས་བསྟུན་འབད་དགོ་ཟེར་སྒང་ལས་ཏེ་ང་བཅས་ར་མི་སེར་གྱིས་མནོ་དོ་བཟུམ་སྦེ་ཏེ་ང་བཅས་ར་གི་འདི་གནས་སྟངས་ནང་ལུ་འགྱོ་མི་བཏུབ་ཟེར་ཞུ་ནི་ལགས། ཏེ་ཨ་ནི་འབད་སྒང་ལས་ང་བཅས་གཞུང་གི་ཁ་ཐུག་ལས་གལ་སྲིད་ཀྱི་ང་ར་བཟུམ་ཅིག་བཙག་འཐུ་གྲུབ་སྟེ་ཡར་སོང་པ་ཅིན་ང་ར་གི་ཁ་ཐུག་ལས་ཏེ་ང་བཅས་ར་མི་སེར་ལུ་བཤད་དེ་གི་ཕུལ། དེ་ལས་མི་སེར་གྱིས་ཁོང་ར་གི་རེ་བ་དང་རེ་ཆེ་ཚུ་བསྐྱེད་དེ་གི་སྦེ་དེ་ལས་ཨ་ནི་ཚུ་ག་ར་ང་བཅས་ཀྱིས་ཏེ་ང་བཅས་ར་ཚོགས་པའི་གི་ནང་ལུ་དེ་ནང་ལས་ང་བཅས་དབུ་འཕང་མཐོ་བའི་གི་ཚོགས་ཁང་ཆེན་པོ་ནང་ལུ་ཏེ་ང་བཅས་ར་རི་དྭགས་སེམས་ཅན་གྱི་ཐད་ཁར་སྲུང་སྐྱོབ་ཀྱི་ཏེ་བཅའ་ཁྲིམས་འབད་དེ་གི་འབད་སོང་ཅི་རུང་ཏེ་དེ་བཟུམ་སྦེ་ང་བཅས་ར་མི་སེར་ལུ་རྒུད་འཐུས་སྤྲོད་ནི་གི་ལམ་ལུགས་དང་སྲིད་བྱུས་འབད་དེ་གི་འབད་སོང་ཅི་རུང་ཏེ་དེ་སྒང་ལུ་ཏེ་ང་བཅས་ར་གིས་གསུང་གྲོས་གནང་པ་མ་ཐུབ་མིན་འདུག་ཟེར་ཞུ་ནི་ལགས། ཏེ་དེ་སྒང་ལུ་ང་བཅས་ཀྱིས་ང་བཅས་ར་མི་སེར་དང་ཏེ་ང་བཅས་ར་གཞུང་ལུ་ཏེ་ང་བཅས་ར་ག་ར་ལུ་ཕན་ཐོགས་ཚུགས་པའི་གི་ཏེ་ལམ་ལུགས་དང་སྲིད་བྱུས་ཅིག་འདི་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་གི་ཁ་ཐུག་ལས་ཏེ་བྱུང་ཚུགས་པའི་གི་རེ་བ་ང་ར་ཁ་ཐུག་ལས་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ལགས། ལགས་སོ། ཅིག་ད་མ་པ་དུས་ཚོད་གང་མིན་ནུག་ལགས། སྐར་ཆ་30་དང་ཅིག་ར་མས། ད་ཨ་ནི་བཟུམ་གྱི་ང་བཅས་ད་རེས་ནོར་སེམས་ཅན་དང་འབྲེལ་བའི་གི་སྟབས་མ་བདེཝ་ད་མི་ལུ་འབད་དེ་འབད་སོང་ཅི་རུང་མི་ལུ་ཡང་ད་ང་བཅས་རྒུད་འཐུས་འདི་ཚུ་ད་ཚོགས་ད་དུས་ཚོད་འདི་གནམ་མེད་ས་མེད་ཅིག་བྱུང་ཡང་མ་བྱུང་བྱུངམ་འདྲཝ་ཅིག་འབད་བ་ཅིན་འདི་ཚུ་ཅིག་ཐུགས་ཞིབ་གནང་དགོཔ་ཅིག་ཁག་མི་ཆེ་ག་ལགས། ཏེ་ད་འདི་ང་བཅས་ར་ཅོག་ར་གཅིག་ཟེར་ཞུ་ནི་ལགས། ད་ང་བཅས་ར་རི་དྭགས་སེམས་ཅན་ལས་བརྟེན་པའི་གི་ཏེ་ང་བཅས་ར་ཏེ་སྒོ་ནོར་སེམས་ཅན་ལས་གནོད་པ་བྱུང་བའི་གི་སྐབས་ལུ་འདི་ང་བཅས་ར་རྒུད་འཐུས་སྤྲོད་པའི་གི་སྲོལ་ཡོད་ཟེར་ཞུ་ནི་ལགས། ཏེ་དེ་བ་ལྷག་པའི་གི་ང་བཅས་ར་མི་གི་ཚེ་སྲོག་འདི་ཁག་ཆེ་ཟེར་ཞུ་ནི་ལགས། ཏེ་ད་འདི་གི་ཐད་ཁར་ལྷོད་དེ་གི་འབད་དེ་གི་འབད་སོང་ཅི་རུང་ར་ང་བཅས་ར་རི་དྭགས་སེམས་ཅན་ལུ་རི་དྭགས་སེམས་ཅན་གྱིས་སྦེ་ང་བཅས་ར་སྒོ་ནོར་གུ་གནོད་པ་བཀལ་བའི་གི་སྐབས་ལུ་རྒུད་འཐུས་སྤྲོད་དོ་བཟུམ་སྦེ་ང་བཅས་ར་མི་ལུ་སེམས་ཅན་འདི་ཚུ་ལས་བརྟེན་ཏེ་གི་སྦེ་ཚེ་སྲོག་ལུ་ཉེན་ཁ་བྱུང་པ་ཅིན་འདི་གི་རྒུད་འཐུས་སྤྲོད་ནི་གི་ལམ་ལུགས་བཟོ་དགོཔ་འདི་ཁག་ཆེ་ར་ཆེ་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་འདི་གུ་སྐར་མ་6་གི་ལགས་ཧེ་མ་ར་བུ་དྲང་རྟེན་འབྲེལ་གྱི་ཕྱག་སེང་གནང་སྟེ། ལགས་ལགས། ད་མ་གཞི་ད་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་འདི་གིས་ང་བཅས་ར་ས་གནས་ནང་འབད་བ་ཅིན་ཏེ་ས་གནས་ཀྱི་མི་འདི་ཚུ་གཅིག་ཁར་ར་འབྲེལ་བ་འཐབ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། དེ་ནང་དེ་ཉིད་ལས་ཏེ་ང་བཅས་ཀྱི་ཨ་ནི་བཟུམ་སྲིད་བྱུས་དང་ལམ་ལུགས་འདི་ཚུ་འདི་མི་ཚུ་གཅིག་ཁར་གྲོས་བསྟུན་འབད་དེ་ར་བཟོ་བ་ཅིན་ཁེ་ཕན་འདི་གཙོ་བོ་ར་ག་བཟུམ་འབྱུང་ནི་ཨིན་ན་ཏེ་ང་བཅས་ར་མི་སེར་ཚུ་གིས་ར་མཁྱེན། འདི་དང་འཁྲིལ་ཏེ་ར་བརྩམ་པ་ཅིན་ཏེ་སྟབས་བདེ་ཏོག་ཏོ་འོང་ཟེར་ཞུ་ནི་ལགས། ད་དེ་བཟུམ་གྱི་སྲིད་བྱུས་དང་ལམ་ལུགས་སྤྱི་ཚོགས་ནང་ར་འབག་དགོཔ་ཅིག་འདུག་ག་ཟེར། དེ་འདི་རུང་ཏེ་མི་སེར་གྱིས་དང་ཏེ་རུང་ས་གནས་གཞུང་ཏེ་ནཱ་ལས་ཕར་བཞག་པ་ཅིན་དེ་གིས་ཏེ་སྟབས་བདེ་ཏོག་ཏོ་དང་ཏེ་འབད་ནི་བཅའ་ནི་འདི་ཚུ་འབད་ཟེར་རུང་ཏེ་གནམ་མེད་ས་མེད་ལེགས་ཤོམ་འབྱུང་ཟེར། ཏེ་ནཱ་གིས་དེ་སྦེ་ཐུགས་འཆར་བསྐྱེད་མི་འདི་ཏེ་ག་ཅི་ལས་བརྟེན་ཨིན་ན་ཟེར་ཏེ་ང་དོགས་སེལ་ཅིག་མཛད་གནང་ཟེར་ཞུ་ནི་ལགས། ལགས་ལགས་སོ་ལགས། ད་ང་བཅས་ར་བུ་དྲང་རྟེན་འབྲེལ་ཚོགས་པའི་གི་ངོ་ཚབ་ཀྱིས་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་བློ་སླབ་ལུགས་གཅིག་དང་གོ་བ་གོ་ལུགས་གཉིས་ཟེར་ཏེ་ནཱ་གིས་ཡང་ཅིན་ཏེ་ད་གོ་བ་ད་ལུ་སྦེ་ལེན་ལེནམ་འོང་ནི་མས་ཟེར་མནོ་ནི་ཞུ་ནི་ལགས། ད་ང་ར་གི་ཁ་ཐུག་ལས་ཨིན་པ་ཅིན་ཏེ་ད་འདི་ང་བཅས་ར་སྤྱི་ཚོགས་ནང་ལུ་བསྐྱལ་དགོ་ཟེར་སྒང་ལས་ཏེ་སྤྱི་ཚོགས་ནང་ལུ་གསུང་གྲོས་གནང་དགོ་པའི་གི་ཏེ་ལམ་ལུགས་དང་ཁྲིམས་ལུགས་འདི་ཚུ་བཅའ་ཁྲིམས་ཨིན་པ་ཅིན་ཏེ་ང་བཅས་ར་སྤྱི་ཚོགས་ནང་ར་ཕུལ་དགོ་ཟེར་ཞུ་ནི་ལགས། ད་དེ་མེན་པའི་གི་ང་བཅས་ར་སྤྱིར་བཏང་གི་མི་སེར་དང་གཅིག་ཁར་གྲོས་བསྟུན་འབད་དེ་གི་སྦེ་ང་ར་བཟུམ་ཅིག་འདེམས་ངོ་སྦེ་བཙག་འཐུ་གྲུབ་ཚར་གྲུབ་པའི་གི་མཐའ་མ་ལུ་ང་ར་གིས་འབད་ཚུགས་པའི་ས་གོ་ནང་ཡོད་པ་ཅིན་དེ་ང་ར་གིས་ར་འབད་ད་འོང་ཟེར་ཞུ་ནི་ལགས། དཔེ་འདི་དང་འདྲཝ་ཅིག་སྦེ་ང་ར་གི་ཚོགས་པ་ནང་ལུ་བཙུགས་ཏེ་གི་སྦེ་དེ་ང་བཅས་ཀྱིས་གསུང་གྲོས་གནང་ཚུགས་པའི་གི་ས་གོ་ཨིན་པ་ཅིན་དེ་ནང་ལས་ར་ཐག་བཅད་ད་འོང་ཟེར་ཞུ་ནི་ལགས། དེ་མེན་པར་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ནང་ལུ་གསུང་གྲོས་གནང་སྟེ་གི་སྦེ་ཏེ་ཐག་བཅད་ཚུགས་པའི་གི་ས་གོ་ཨིན་པ་ཅིན་དེ་ནང་ར་བཅད་ད་འོང་ཟེར་ཞུ་ནི་ལགས། ཏེ་ཨ་ནི་ཚུ་ནང་ལས་མར་འགྱོ་མ་བཏུབ་པའི་སྒང་ལས་ཏེ་ང་བཅས་ར་ཁྲིམས་ལུགས་དང་འཁྲིལ་དགོ་ཟེར་ཞུ་ནི་ལགས། ཏེ་མཇུག་མཐའ་མཇུག་ལྷོད་པའི་སྒང་ལས་ཏེ་ང་བཅས་ར་མཇུག་མཐའ་མཇུག་ཏེ་ང་བཅས་ར་དབུ་འཕང་མཐོ་བའི་གི་ཚོགས་ཁང་ཆེན་པོ་འདི་ནང་ར་ཨིན་ཟེར་ཞུ་ནི་ལགས། ཨ་ནི་ཅིག་ཏེ་ང་བཅས་ར་ནཱ་ཏེ་བུ་དྲང་རྟེན་འབྲེལ་ཚོགས་པའི་གི་ངོ་ཚབ་ཀྱིས་མཁྱེན་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་འབྲུག་མཉམ་རུབ་ཀྱི་ངོ་ཚབ་ཁ་ཐུག་ལས་ལགས། ད་མ་པ་ང་ར་གིས་ཞུ་ནི་འདི་དྲི་བ་སྦེ་མེན་ཟེར་ཞུ་ནི་ལགས། ད་ནཱ་ང་བཅས་ར་དམངས་གཙོ་ཚོགས་པའི་གི་ངོ་ཚབ་ཀྱིས་ བཟའ་རང་བཞིན་སྲུང་སྐྱོབ་བཅའ་ཁྲིམས་2023ཅན་མ་འདི་ཏེ་མཇལ་ནི་གི་གོ་སྐབས་མ་ཐོབ་བཟུམ་ཅིག་འདུག་ཟེར་ཞུ་ནི་སྦེ་ལགས། ད་ཨ་ནི་ནང་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ད་མ་གཞི་སྔོན་མ་ལོ་ངོ་ལྔ་གི་རིང་ལུ་ང་ར་སོ་ནམ་དང་ནགས་ཚལ་ལྷན་ཁག་གི་བློན་པོ་སྦེ་ཕྱག་ཞུ་བའི་སྐབས་དེ་ལུ་ཏེ་ང་བཅས་ར་རྩ་འགེངས་ཏེ་སྦེ་ར་མི་སེར་འདི་ཚུ་ལུ་རྒུད་འཐུས་སྤྲོད་ནི་གི་རྩིས་རྐྱབ་ཅི་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ང་བཅས་ར་གི་ཨིང་སྐད་ནང་འབདན་ཨེན་ཌོ་མེནཊ་ཕཱནཌ་ཟེར་སླབ་ཨིན་མས་ལགས། ད་མི་སེར་ལུ་རྒུད་འཐུས་སྤྲོད་པའི་གི་མ་རྩ་གི་གནས་ཚད་འདི་གནམ་མེད་ས་མེད་ཆུང་ཀུ་སྦེ་འབད་བའི་སྒང་ལས་ཏེ་འདི་གིས་གནམ་མེད་ས་མེད་ད་ཅི་ནཱ་ཏེ་རོགས་ཏེ་ངོ་ཚབ་ཁོ་ར་གིས་གསལ་དོ་བཟུམ་སྦེ་ར་ཏེ་ང་བཅས་ཀྱི་མི་སེར་ལུ་འདི་གིས་རྒུད་འཐུས་རྩ་ལས་ར་སྒྲུབ་མི་ཚུགས་པས་ཟེར་ཞུ་ནི་ལགས། ཨིན་རུང་ཡང་ང་ར་ནཱ་འདེམས་ཁོངས་ཀྱི་འཐུས་མི་ཅིག་འབད་ནི་འདི་གིས་ཏེ་ད་མི་སེར་འདི་ཚུ་གི་ན་ཟུག་འདི་ཏེ་ད་རང་གིས་ཚོར་བཞིན་དུ་སྦེ་ཏེ་ད་པ་ཝར་ཊི་ལར་སྤྱི་འོག་རེ་རེ་ལུ་པ་ཝར་ཊི་ལར་རེ་རེ་དང་ཏེ་འདི་བཟུམ་སྦེ་ཏེ་ཏི་རུ་སྟོང་ཕྲག་དུམ་གྲ་རེ་འབད་མི་དང་དེ་ལས་ང་བཅས་ར་གི་དོ་རུང་ནཱ་རྫོང་ཁག་དགུ་ནང་ལུ་སེམས་ཅན་བདག་གི་དཀའ་ངལ་ཡོད་ས་ལུ་ཏེ་འདི་གི་ཨེན་ཌོ་མེནཊ་ཕཱནཌ་ཨ་ཙི་རེ་འདི་ཅིག་བཙུགས་པ་ཨིན་ལགས། དེ་འབདཝ་ད་ལུ་འདི་གིས་མི་འཐུས་པས་ཟེར་འདི་གིས་སྦེ་ར་ཏེ་མི་སེར་ལུ་རྒུད་འཐུས་ཧྲིལ་བུམ་སྦེ་ཐོབ་དགོ་པས་ཟེར་འདི་གིས་སྦེ་ར་ཏེ་ང་བཅས་ད་རེས་ཏེ་ད་ནཱ་ང་བཅས་མཐུན་གྲོགས་ཚོགས་པ་གི་ངོ་ཚབ་ཀྱིས་མཁྱེན་ལགས། ང་བཅས་སྤྱི་ཚོགས་གསུམ་པའི་གི་ཏེ་ཚོགས་འདུ་དང་ཚོགས་སྡེ་ཏེ་བསྡོམས་འདི་གིས་སྦེ་གཅིག་ཁར་གསུང་གྲོས་གནང་འདི་གིས་སྦེ་ར་ཏེ་ང་བཅས་ནགས་ཚལ་དང་རང་བཞིན་སྲུང་སྐྱོབ་བཅའ་ཁྲིམས་2023གྱི་ནང་ལུ་འབད་བ་ཅིན་ང་བཅས་རི་དྭགས་སེམས་ཅན་ཨིན་རུང་འདྲ་མི་ཨིན་རུང་འདྲ་འདི་ཚུ་ཏེ་རྒུད་ག་དེ་ཅིག་ཕོག་མི་འདི་རྒུད་འཐུས་ཧྲིལ་བུམ་སྦེ་ཐོབ་དགོ་པས། དེ་སྦེ་བཀོད་དེ་གིས་སྦེ་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་ཁྲིམས་ཀྱི་སྐོར་ལས་ཏེ་གནམ་མེད་ས་མེད་ཏེ་ཚ་གྱང་ལང་མི་དགོ་ཟེར་ཞུ་ནི་སྦེ་ཨིན་ལགས། ད་འདི་གི་ནང་དོན་ལས་ཏེ་མཉམ་རུབ་ཚོགས་པ་གིས་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ར་ངན་སྤྱོད་ཀྱི་ལས་རིམ་གཞི་བཙུགས་འབད་དེ་ཡོད་ཟེར་ཞུ་ནི་ལགས། ད་ང་བཅས་WWF དང་Global Environment Facility Bhutan Foundation ལས་དྲི་བ་སྦེ་གསུང་ག་རེ་བཞག་ན་ལགས། དྲི་བ་སྦེ་ལགས། དྲི་བ་མེན་ལགས། ང་བསམ་འཆར་ཅིག་ར་ཨིན་ཟེར་ཞུ་ནི། དྲི་བ་སྦེ་ད་ལྟོ་དྲི་བ་བཀོད་ནི་གོ་སྐབས་ཨིན། ལགས། ད་འབད་བ་ཅིན་ཨ་ནི་ངན་སྤྱོད་ཀྱི་ལས་རིམ་འདི་ང་བཅས་ར་དམངས་གཙོ་ཚོགས་པའི་གི་ཁ་ཐུག་ལས་འདི་ལུ་རྒྱབ་སྐྱོར་ཡོད་ག་མེད་ག་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་བཀོད་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུང་གནང་མི་ཏེ་ང་བཅས་ར་ཏེ་ནགས་ཚལ་གྱི་བཅའ་ཁྲིམས་2023མའི་ནང་ལུ་ཏེ་ཕྱག་བཞེས་གྲུབ་སྟེ་ཡོད་ཟེར་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཕྱག་བཞེས་གྲུབ་པ་ལྷག་ཟེར་རྒྱུ་མིན་འདུག་ཟེར་ཞུ་ནི་ལགས། ང་བཅས་མི་སེར་གྱིས་ཐོབ་ཡོད་པའི་གི་ལོ་རྒྱུས་མ་གོ་ཟེར་ཞུ་ནི་ལགས། ཁྲིམས་ཟེར་སྒང་ལས་ཏེ་ང་བཅས་མི་སེར་ལུ་ཁེ་ཕན་འབྱུང་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ཡོད་དེ་གིས་ཏེ་ལྷག་ཟེར་རྒྱུ་མིན་འདུག་ཟེར་ཞུ་ནི་ལགས། ཨིན་དེ་གིས་འབད་དེ་གིས་འབད་ཟེར་ཞུ་རུང་ར་ཏེ་ནཱ་གིས་དེ་ཚུ་ཏེ་ད་ཕྱག་བཞེས་གྲུབ་སྟེ་གིས་ཡོད་ཟེར་གསུང་གནངམ་ཨིན་པས། དེ་གནམ་མེད་ས་མེད་ལེགས་ཤོམ་ཨིན་པས། གནས་ཚུལ་ཧན་ཏོང་ཏོ་ཅིག་ཨིན་པས། ང་བཅས་ར་མི་སེར་ལུ་ཁེ་ཕན་སྦོམ་སྦེ་ར་འབྱུང་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། ད་ང་བཅས་དམངས་གཙོ་ཚོགས་པའི་གི་ཐད་ཁར་ལུ་ལྷོདཔ་ད་ལུ་གལ་སྲིད་ཀྱི་ཏེ་ད་མ་གཞི་གི་ཏེ་ད་བཀོ་རྐྱབ་ཀྱི་ཐད་ལས་འབད་དེ་གིས་འབད་ཟེར་ཞུ་རུང་ཏེ་མོ་བཏབ་རྩིས་བཏབ་འབད་དེ་གིས་འབད་ཟེར་ཞུ་རུང་ར་ཏེ་ཚར་གཅིག་གོ་སྐབས་ཅིག་ཏེ་ནཱ་ཏེ་ར་ཐོབ་རན་ཅི་ཟེར་ཞུ་ནི་ལགས། ཏེ་གལ་སྲིད་ཀྱི་འབྲུག་མི་ཡོངས་ཀྱིས་དམིགས་བསལ་གྱིས་ང་བཅས་ནོར་བུ་ཏང་སྲིད་ཀྱི་འདེམས་ཁོངས་ཀྱི་མི་སེར་གྱིས་ཏེ་མི་ངོམ་ང་ར་བཟུམ་ཅིག་ལུ་རྒྱབ་སྐྱོར་མཛད་དེ་གིས་གནངམ་འདྲཝ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ནཱ་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་ནཱ་གསུང་མི་འདི་ང་ར་སེམས་ཁར་ར་བཞག་སྟེ་གིས་སྦེ་ཏེ་ངེའི་ཁ་ཐུག་ལས་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས་ལགས་ལགས། འབྲུག་ཕུན་ཚོགས་ཨ་ཙི་ཙི་རྒྱབ་སྐྱོར་སྦེ་གསུང་དགོ་ནི་མས་ལགས། ནཱ་ཨ་ཙི་ཙི་རྒྱབ་སྐྱོར་འདི་སྦེ་ར། ལགས་ལགས་ལགས་ལགས། བཀའ་དྲིན་ཆེ། ད་སེམས་ཅན་བདག་གི་དཀའ་ངལ་འདི་ཏེ་ང་བཅས་ར་ནོར་བུ་ཏང་སྲིད་ཀྱི་འདེམས་ཁོངས་ནང་གནམ་མེད་ས་མེད་དཀའ་ངལ་སྦོམ་ཤོས་ཅིག་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ད་འདས་པའི་གི་གཞུང་འདི་ཚུ་གིས་ཏེ་ཉམས་བཅོས་ཀྱི་ཉེས་བཅོས་སེམས་ཅན་ཉེས་བཅོས་ཀྱི་ལས་རིམ་ཏེ་འདྲ་མིན་སྣ་ཚོགས་ཏེ་བརྩམས་ཏེ་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་ཅི་ཏེ་ནཱ་མི་སེར་དམངས་གཙོ་ཚོགས་པ་གི་ཏེ་ངོ་ཚབ་ཀྱིས་གསུང་དོ་བཟུམ་སྦེ་འདི་ནང་ལུ་ཏེ་སྟབས་མ་བདེཝ་ལེ་ཤ་འདུག། ཏེ་ག་དེམ་ཅིག་སྦེ་ཏེ་ནཱ་ཏེ་མི་སེར་དམངས་གཙོ་ཚོགས་པ་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཐད་ཀར་དུ་ང་བཅས་མི་སེར་ཚུ་ལུ་ཏེ་ཉེས་བཅོས་ཐོབ་ནི་གི་ལམ་ལུགས་འདི་ཚུ་ཡང་ཏེ་ག་དེ་སྦེ་བཟོ་གནང་ནི་ཨིན་ན། ཏེ་འདི་ནང་ལུ་ཏེ་ཉེས་བཅོས་འབད་ནི་གི་དོན་ལས་ཏེ་ས་གནས་ནང་ལུ་སེམས་ཅན་བདག་གིས་འབག་པའི་ནམ་དུས་ལུ་ཏེ་ནགས་ཚལ་འགོ་དཔོན་དེ་ལས་ཚོགས་པ་སྤྱི་འོག་གི་ཚོགས་པ་འདི་ཚུ་འགྱོ་སྟེ་གིས་ཏེ་པར་འདི་ཚུ་བཏབ་སྟེ་གནམ་མེད་ས་མེད་ལཱ་དུས་ཡུན་མངམ་འགོརཝ་མས་ཟེར་ཞུ་ནི་ལགས། ཏེ་ཨ་ནི་ཚུ་ག་དེ་སྦེ་ཏེ་སེལ་ནི་གི་ཐབས་ཤེས་ཅིག་ཡོད་ག། ཏེ་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ད་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་དྲི་བ་བཀོད་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་ང་བཅས་ར་མི་སེར་ལུ་ཏེ་ཕན་ཐོགས་པའི་གི་ཏེ་ཐུགས་འཆར་ཅིག་ད་དྲི་བ་ཨིན་པས་ཟེར་ཞུ་ནི་ལགས། ད་ང་བཅས་ཚོགས་པའི་གི་ཁ་ཐུག་ལས་གལ་སྲིད་ཀྱི་བཙག་འཐུ་གྲུབ་པ་སོང་པ་ཅིན་ཏེ་ང་བཅས་ར་ཞབས་ཏོག་འདི་ཚུ་ག་དེ་དྲག་དྲག་འཇམ་ཏོང་ཏོ་དང་མགྱོགས་དྲགས་སྦེ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ག་ར་གིས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ང་བཅས་ད་གསལ་ཞུ་ཕུལ་ནི་གི་གདམ་ཁ་དོན་ཚན་གདམ་ཁ་རྐྱབ་སྟེ་སྦེ་གསལ་ཞུ་ཕུལ་ནི་གོ་སྐབས་བྱུང་ཡོད་མས་ལགས། དེ་འབྲུག་ཕུན་སུམ་ཚོགས་པ་ལུ་ཨིན་པས་ཟེར་ཞུ་ནི། ད་དོན་ཚན་གདམ་ཁ་མེད་ལགས། ཨང་ལྔ་པ་འདི་ར་མས། ཨང་ལྔ་པ་འདི་བཏོན་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། རང་བཞིན་རྐྱེན་ངན་ལས་ད་ཉེན་སྲུང་དང་ཐབས་ལམ་ཨིན་མས་ལགས། ཨ་ནི་གུ་ལུ་ ད་ང་བཅས་ར་རང་བཞིན་རྐྱེན་ངན་ཟེརཝ་ད་ད་ག་ར་གིས་མཁྱེན། ད་འདི་ང་བཅས་ཀྱིས་ལོགས་སུ་སྦེ་བཤད་པ་རྐྱབ་ཞུ་དགོཔ་མེད། གཙོ་བོ་ར་ད་ང་བཅས་ཆར་ཆུ་དང་རླུང་འཚུབ་འདི་ཚུ་ལུ་བརྟེན་ཏེ་གིས་སྦེ་ཏེ་སྟབས་བདེཝ་མ་བདེཝ་གིས་མས། ཨ་ནི་འབདཝ་ད་ལུ་ད་གསུངམ་ད་འབདན་ཨ་ཙི་ཅིག་རྒྱབ་ཤུགས་དེ་སྦེ་ར་གསུང་གནང་དགོ། ད་ལྟོ་ལས་དྲན་གསོ་སྦེ་ཞུ་བཞག་མི་ལགས། འགོ་མ་བཙུགསཔ་ཅིག་ལས། ལགས། ད་འགོ་བཙུགས་ད་ནུག་ལགས། དུས་ཚོད་འགོ་བཙུགས་ད་ནུག། གསུང་གནང་ལགས། རྐྱེན་ངན་ཟེར་བའི་སྒང་ལས་ཏེ་ཉམས་སྲུང་གི་འབད་ནི་གི་དོན་ལུ་ཏེ་མ་གཞི་འབྱུང་བ་བཞིའི་རྐྱེན་ངན་ལུ་ཏེ་ག་གིས་ཡང་སླབ་མི་ཤེས་ཟེར་ཞུ་ནི་ལགས། དུས་ཚོད་འདི་ནམ་ཐོན་འོང་ག། དུས་ཡུན་འདི་ནམ་ཐོན་འོང་ག། ཏེ་ག་ནི་ཡང་ག་གིས་ཡང་ཏེ་སླབ་མ་ཤེས་པའི་ཏེ་རྐྱེན་ངན་ཅིག་ཨིན་པས་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་ད་ང་བཅས་ར་གྲོང་གསེབ་པའི་མི་སེར་སོ་ནམ་པ་ཚུ་གིས་ཏེ་སོ་ནམ་གྱི་མཐུན་རྐྱེན་འདི་ཚུ་འབད་ས་ཅིག་ར་ཏེ་འདི་ཚུ་ལས་ཏེ་རང་བཞིན་གྱི་རྐྱེན་ངན་འབྱུང་སྲིད་ཟེར་ཞུ་ནི་ལགས། ཏེ་གནམ་བྱཱར་ལུ་འབད་བ་ཅིན་ཏེ་ཆར་ཆུ་འབབ་པའི་དུས་ལུ་ཆར་ཆུ་མང་པའི་དུས་ལུ་ཏེ་ལོ་ཐོག་འདི་ཚུ་ལུ་ཏེ་སྟབས་མ་བདེ་བའི་དཀའ་ངལ་ལེ་ཤ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་དེ་ལས་ང་བཅས་ར་ད་ལམ་བདའ་སྟེ་འབད་ས་ཅིག་ར་ཏེ་རང་བཞིན་གྱི་རྐྱེན་ངན་འབྱུང་སྲིད་པས་ཟེར་ཞུ་ནི་ལགས། ཏེ་ཆར་ཆུ་གི་དུས་ཚོད་ལུ་ཏེ་ལམ་འདི་ཚུ་ཏེ་ཆུ་རུད་ཀྱིས་འབག། དེ་ལས་རླུང་འཁོར་ལམ་འདི་ཚུ་མ་ཐལ་བའི་དཀའ་ངལ་ཡང་ཏེ་གནམ་མེད་ས་མེད་ཏེ་འབྱུང་སྲིད་པས་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ནང་བཟུམ་ཅིག་འབད་བ་ཅིན། ཏེ་དེ་བཟུམ་སྦེ་ད་ང་བཅས་ར་ད་ནུབ་རི་དྭངས་གསལ་ཅིག་གི་འདེམས་ཁོངས་ནང་བཟུམ་ཅིག་འབད་བ་ཅིན་ཏེ་ཆར་ཆུ་མངམ་སྦེ་ཏེ་དུས་གཏན་ཅིག་ར་ཏེ་གནམ་བྱཱར་ལུ་ཏེ་ཆར་ཆུ་འབུད་པའི་དུས་ཚོད་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་རྟག་ར་ཏེ་ས་གནས་གཞན་ཁ་ལུ་ཆརཔ་མ་རྐྱབ་སྟེ་འབད་ས་ཅིག་ར་ཏེ་ཀྲོང་གསར་ལུ་ཏེ་ཆརཔ་རྐྱབ་སྟེ་ར་སྡོདཔ་ཨིན་ཟེར་ཞུ་ནི་ལགས། ཏེ་རྐྱེན་ངན་རང་བཞིན་གྱི་རྐྱེན་ངན་འབྱུང་སྲིད་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ཏེ་དེ་གི་ཉམས་སྲུང་གི་དོན་ལུ་ཏེ་ལམ་བདའ་སྟེ་འབད་ས་ཅིག་ར་རང་གི་ཏེ་ཉེ་འདབས་ཀྱི་ཏེ་རང་གི་གཡུས་ཚན་འབད་ས་ཅིག་རུང་ཏེ་ཤིང་འདི་ཚུ་ཏེ་བཙུགས་དགོཔ་འདི་ཏེ་ཁག་ཆེ་བས་ཟེར་ཞུ་ནི་ལགས། ཏེ་ཤིང་ལས་བརྟེན་ཏེ་གིས་ཏེ་རང་བཞིན་གྱི་འདི་ཚུ་ཏེ་རྐྱེན་ངན་ལས་ཉམས་སྲུང་འབད་ཚུགས་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་འདས་པའི་གི་ལོ་ངོ་ཚུ་ནང་བཟུམ་ཅིག་འབད་བ་ཅིན་ཏེ་ཇི་ཟམ་ལུ་ཡང་ཏེ་རང་བཞིན་རྐྱེན་ངན་བྱུངམ་ལས་བརྟེན་ཏེ་གིས་ཏེ་ཟམ་པ་འདི་ཚུ་ཡང་ཏེ་ཆག་འབག་དགོ་པའི་གནས་སྟངས་ཅིག་ལུ་འགྱུར་སྲིད་ཟེར་ཞུ་ནི། ཏེ་དེའི་ནང་ལུ་ཡང་ཏེ་དེ་གི་སྐབས་སུ་ལུ་ཡང་ཏེ་ང་བཅས་མི་སེར་ཚུ་ལུ་ཏེ་སྟབས་མ་བདེཝ་བྱ་སྟབས་མ་བདེཝ་ལེ་ཤ་ཐོན་ཡི་ལགས། ཏེ་ལམ་མ་ཐལ་བའི་དཀའ་ངལ་དེ་ལས་འགྲོ་འགྲུལ་འབད་མ་ཚུགས་པའི་དཀའ་ངལ་ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་རང་བཞིན་གྱི་རྐྱེན་ངན་འདི་ཚུ་བྱུང་མི་རྣམས་འདི་ལུ་ཏེ་གཙོ་བོ་ར་འབྲེལ་བ་ཡོད་པའི་གི་དབང་འཛིན་འདི་ཚུ་གིས་ཏེ་འདི་ནང་ལུ་ཏེ་རྒྱབ་སྐྱོར་མཛད་དགོཔ་ཅིག་ཏེ་ང་ར་གིས་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ལགས། བཀའ་དྲིན་ཆེ་ལགས། སྐར་ཆ་30་དེ་ཅིག་འདུག་ལགས་མ་པ། ད་དེ་ཅིག་ར་ཨིན་པ་ཅིན་ང་རའི་ཁ་ཐུག་ལས་དྲི་བ་ཞུ་གེ། ད་དྲི་བ་ཞུ་ནིའི་གོ་སྐབས་སྐར་མ་4་ཡོད་ལགས། ང་ད་ཅིག་བཏུབ་ལགས། ལགས་སོ། ནཱ་བུ་གིས་ཉུང་སུ་ཉུང་སུ་གསུངམ་ད་དྲི་བ་ཉུང་སུ་ཉུང་སུ་བྱུངམ་མས་ལགས། ངེའི་ཁ་ཐུག་ལས་དུས་ཚོད་ལོགས་སུ་སྦེ་བཀའ་དྲིན་བསྐྱང་གནང་ལགས། ལགས་སོ། ད་མ་པ་རང་བཞིན་གྱི་རྐྱེན་ངན་ཟེརཝ་ད་འདི་ནང་ལུ་ད་ང་བཅས་ངོ་ཚབ་ཀྱིས་གསུངས་དོ་བཟུམ་སྦེ་ཨིན་པས། ད་གནམ་དང་རྒྱལ་པོའི་ཕོ་མི་མཐོང་ཟེར་དེ་ཚུ་ང་བཅས་ཀྱིས་ཕོ་ཚོད་མཐོང་མི་ཚུགས། ཨིན་དེ་འབད་ཞུ་རུང་ཨ་ནི་བཟུམ་གྱི་རྐྱེན་ངན་འདི་བྱུང་སྦེ་འབདཝ་ད་ང་བཅས་མི་སེར་སོ་ནམ་པ་དང་ང་བཅས་ར་མི་སེར་ཚུ་ལུ་སྟབས་མ་བདེཝ་དེ་ལུ་རྒུད་འཐུས་དང་དེ་ཚུ་གི་ཐབས་ལམ་ཅིག་ནཱ་གི་ཚོགས་པའི་ཁ་ཐུག་ལས་ག་དེ་སྦེ་སྒྲིག་ནི་འཆར་གཞི་ཡོད་དེ་ལགས། ལགས་སོ་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ལས་འབད་བ་ཅིན་ཏེ་ད་ཅི་ལས་ཞུ་ཡི་ལགས། ང་བཅས་གྲོང་གསེབ་ཀྱི་ཁས་བླངས་གསལ་བསྒྲགས་ཞུ་བའི་ནང་དེ་ལུ་ཏེ་སེམས་ཅན་གྱིས་མ་ཚད་ཏེ་སོ་ནམ་ནང་ལུ་རང་བཞིན་གྱི་རྐྱེན་ངན་ཏེ་ཐོན་མི་ནང་དེ་ལུ་ཏེ་རྒུད་འཐུས་དེ་ཚུ་སྤྲོད་ནི་གི་ཏེ་ཁས་བླངས་ཏེ་ཚུད་དེ་ཡོད་ཟེར་ཞུ་ནི་ལགས། ཏེ་འདི་ནང་ལུ་ད་ང་བཅས་ཀྱིས་ད་སྲིད་ཚོགས་གཞན་མི་བཟུམ་སྦེ་ད་མ་དངུལ་འབོར་ཆེ་ཏོག་ཏོ་ཕུལ་མ་ཚུགས་ཏེ་འབད་ས་ཅིག་རུང་ཏེ་ཉེན་བཅོལ་གྱི་ཐོག་ལས་སྦེ་ཨིན་ཤུ་རེནསི་གི་ཐོག་ལས་སྦེ་ཏེ་ང་བཅས་ཀྱིས་ཏེ་ཨ་ནེ་སྦེ་ལས་རིམ་དེ་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ཐད་ཀར་དུ་མི་སེར་ཚུ་ལུ་ཕན་ཐོགས་ཚུགསཔ་སྦེ་བཟོ་ནི་གི་དོན་ལུ་ལགས། ཅིག་ལོ་རྒྱུས་ནམ་སླབ་སྟེ་ར་འབད་རུང་ཉེན་བཅོལ་གྱི་སླབ་མས། ད་ཉེན་བཅོལ་འདི་ཧེ་མ་ར་ང་བཅས་ར་མི་སེར་གྱིས་ཕར་ཏི་རུ་གཞི་བཙུགས་ཕར་བཙུགས་དགོ་པས་ལགས། བཙུགས་ཞིནམ་ལས་ཅིག་ཉེན་བཅོལ་འདི་ཐོབ་པས། ད་ཨ་ནི་ཚུ་ང་བཅས་ར་མི་སེར་ག་ར་དཀའ་སྡུག་ལང་སྟེ་མས། ད་འདི་ཚུ་ཏི་རུ་ཅིག་ག་དེ་སྦེ་ད་ང་བཅས་ར་གཞུང་ག་དབུ་བརྙེས་ཏེ་འབད་རུང་འདི་ཚུ་གི་ད་ལྷན་ཐབས་ཀྱི་མ་དངུལ་བཙུགས་ཞིནམ་ལས་སྦེ་གནང་ནི་གི་འཆར་གཞི་ཨིན་ན་ག་དེ་སྦེ་ཨིན་ན་ག་ར་ད་འདི་གུ་བློ་གཏད་ས་ཅིག་སྦེ་ར་ཏེ་ང་བཅས་ད་རེས་ནཱ་ཁས་བླངས་འདི་ཚུ་དེ་སྦེ་གནང་དོ་བཟུམ་སྦེ་ང་བཅས་ཀྱིས་འདི་དེ་སྦེ་མཇལཝ་མས་ལགས། ལགས་སོ་ལགས། བཀའ་དྲིན་ཆེ། ད་དོགས་སེལ་སེལ་ནི་གོ་སྐབས་གནང་མི་འདི་ལུ་ད་ང་བཅས་ཀྱི་ཧོངས་ལས་ཉེན་བཅོལ་ཟེར་བའི་སྒང་ལུ་མི་སེར་ལས་ང་བཅས་ཀྱིས་བསྡུ་ལེན་འབད་ནི་གི་མེན་ཟེར་ཞུ་ནི་ལགས། ང་བཅས་ཀྱིས་ད་རང་རྒྱལ་ཁབ་ཀྱི་ཏེ་ཧོངས་ལས་སྦེ་ཏེ་མ་དངུལ་ང་བཅས་ར་གིས་སྦེ་བཙུགས་ཏེ་གིས་སྦེ་ཉེན་བཅོལ་སྦེ་ཕུལ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ཏེ་མི་སེར་ལས་བསྡུ་ལེན་འབད་ནི་གི་མེན་ཟེར་ཞུ་ནི་ལགས། ལགས། ད་ང་བཅས་ནཱ་ཀྲོང་གསར་རྫོང་ཁག་བཟུམ་ཅིག་འབད་རུང་ཡང་ན་ཧིང་ད་ང་བཅས་ནཱ་རླུང་འཚུབ་དང་འདི་ཚུ་ལུ་བརྟེན་ཏེ་སྟབས་མ་བདེ་བའི་གནས་སྟངས་ལེ་ཤ་ཐོན་ཡོདཔ་སྨོ་ཤིག་ལགས། གླང་ཐལ་རྒེད་འོག་དང་འདི་ཚུ་ནང་ལུ་ཕར་ཡང་ལགས། ཨ་ནི་འབདཝ་ད་ལུ་ད་ཨ་ནཱ་ར་ང་བཅས་མི་སེར་ལ་ལུ་ཅིག་གིས་ཏེ་ཨ་ནི་བཟུམ་སྦེ་ང་བཅས་དངུལ་ཁང་ཚུ་ནང་ལས་ཏེ་དངུལ་འདི་ཚུ་ཏེ་སྐྱིན་འགྲུལ་ཞུ་ཞིནམ་ལས་སྦེ་ལཱ་འབད་དེ་གིས་སྦེ་ད་ལོག་སྟེ་གིས་འདི་གིས་ཕར་ད་སྟབས་མ་བདེ་བའི་གནས་སྟངས་འདི་ཐོན་མི་སྒང་ལས་ད་ཨ་ནི་ཚུ་ཡང་ཏེ་གནམ་མེད་ས་མེད་ཅིག་ད་ཁོང་གིས་ཐོབ་མ་ཚུགས་པའི་གི་གནས་སྟངས་འདི་ཚུ་ཡང་ཤར་ནུག་ལགས། ཨ་ནི་བཟུམ་གྱི་གནས་སྟངས་འདི་ཚུ་ནཱ་གིས་མཁྱེན་ཡི་ག་ལགས། ག་དེ་སྦེ་འདུག་ལགས། ད་ཨ་ནི་གུ་གཞི་བཞག་ཞིནམ་ལས་སྦེ་ད་ད་ལས་ཕར་ཐབས་ལམ་ག་དེ་སྦེ་བཏོན་དགོཔ་བཟུམ་སྦེ་གཟིགསཔ་མས་གོ་ལགས། ད་འདི་ནང་ལུ་གཙོ་བོ་ར་ད་ང་བཅས་ཀྱི་ད་ མི་སེར་དང་གཞུང་གི་བར་ན་ལུ་ཏེ་ལཱ་འབད་བའི་ནམ་དུས་ལུ་གཙོ་བོ་ར་སྲིད་བྱུས་འདི་གུ་ར་ལེབ་མས་ཟེར་ཞུ་ནི་ལགས། ཏེ་སྲིད་བྱུས་འདི་ལེགས་ཤོམ་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་མི་སེར་ལུ་ཕན་ཐོགས་མི་ཚུགས་པས་ཞུ་ནི་ལགས། ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ལས་འབད་བ་ཅིན་ཏེ་ཉམས་བཅོས་ཉེས་སྤྱོད་ཏེ་སོ་ནམ་གྱི་འབད་རུང་འདྲ་ཁྱིམ་གྱི་འབད་རུང་འདྲ་ག་ཅི་གི་ཐད་ལས་འབད་རུང་ཉེས་སྤྱོད་འབད་བའི་ནམ་དུས་ལུ་ང་བཅས་ཀྱིས་ཏེ་ཞིབ་འཚོལ་ལེགས་ཤོམ་ཅིག་འབད་དེ་གིས་ཏེ་མི་སེར་ལུ་དཀའ་སྡུག་ཕོག་མ་བཅུག་པར་ཐད་ཀར་དུ་ཏེ་མི་སེར་ལུ་ཕན་ཐོགས་ཚུགསཔ་བཟོ་ནི་གི་ཏེ་ཁས་བླངས་ཨ་ནེ་སྦེ་ཡོད་ཟེར་ཞུ་ནི་ལགས། ལགས། ད་མཇུག་ཅིག་ལགས། ད་འདི་ཚུ་ད་ཡོད་ཡོད་ཟེརཝ་ད་ང་བཅས་ཀྱིས་ཏན་ཏན་སྦེ་ད་ང་བཅས་མི་སེར་ཚུ་གིས་འདི་ཤེས་མི་ཤེས་པས། ད་མི་སེར་གྱི་ཁ་ཐུག་ལས་འདི་ཐབས་ལམ་འདི་ཚུ་དེ་སྦེ་ཡོདཔ་ཨིནམ་ཧ་ཡང་མི་གོ་ཡ་ལགས། མང་ཤོས་ཀྱིས། ད་ཨ་ནི་འབདཝ་ད་མི་སེར་གྱིས་ཧ་གོ་འཇམ་ཐབས་ཀྱི་དོན་ལུ་ག་ཅི་མཛད་དགོཔ་འདུག་ལགས། གཞུང་ག་དབུ་བརྙེས་ཏེ་ར་འབད་རུང་ལགས། ད་མི་སེར་གྱིས་ཐད་ཀར་དུ་ཧ་གོ་དེ་ལས་ཐོབ་ཚུགསཔ་ཡོད་ག་མེད་ག་ཏེ་འབྲུག་ཕུན་སུམ་ཚོགས་པ་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། ཏེ་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་དེ་ལས་འབདན་ཧ་གོ་ཟེར་ཞུ་ནི་ལགས། ང་བཅས་ཀྱིས་ཐད་ཀར་དུ་མི་སེར་ལུ་ཏེ་རྒྱབ་སྐྱོར་ག་དེ་སྦེ་ཡོདཔ་ཨིན་ན་ཏེ་མི་སེར་ལུ་ཏེ་དཀའ་སྡུག་འདི་ཚུ་སེལ་མ་བཅུག་པར་དཀའ་ངལ་ག་དེ་སྦེ་སེལ་ནི་ཨིན་ན་ཏེ་འདི་ཚུ་ང་བཅས་ཀྱིས་ཕུལ་འོང་། ཏེ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་འདི་ད་འབྲུག་ཕུན་སུམ་ཚོགས་པ་གིས་ཧེ་མ་གཞུང་སྐྱོང་དེ་ལས་ལྡོག་ཕྱོགས་སྦེ་ད་ད་རེས་གཞུང་རིམ་ཐེངས་གཉིས་ཀྱི་ཏེ་ལྡོག་ཕྱོགས་སྦེ་ཕྱག་ཞུ་ནུག། འདི་སྐབས་ལུ་ཕུལ་མ་ཚུགས་ད་རེས་ག་དེ་སྦེ་ཕུལ་ཚུགས་ནི་གི་ཁས་བླངས་ཡོད་གོ་ལགས། ད་འདས་པའི་གི་ལོ་ངོ་ཚུ་ནང་ལས་ཏེ་མ་གཞི་ང་བཅས་ཀྱིས་མ་ཕུལ་ག་ཟེར་བ་ཅིན་འདི་ཏེ་ཕུལ་ཕུལ་ཡི་ཟེར་ཞུ་ནི་ལགས། ཏེ་ཨིནམ་ད་ལུ་ཏེ་རྒྱལ་ཁབ་ཀྱི་གནས་སྟངས་དང་བསྟུན་གོང་འཕེལ་གྱི་ལས་སྣ་དང་བསྟུན་ད་ཏེ་སྲིད་བྱུས་འདི་ཚུ་སོར་ཏེ་འགྱོ་དགོ་པས་ཟེར་ཞུ་ནི་ལགས། མི་སེར་གྱི་དཀའ་ངལ་འདི་ཚུ་འདྲ་མིན་སྣ་ཚོགས་ཐོན་མས། ཏེ་དེ་འབདཝ་ལས་བརྟེན་ཏེ་ང་བཅས་ཀྱིས་དུས་དང་བསྟུན་ཏེ་སྦེ་གི་ཏེ་སྲིད་བྱུས་བརྩམས་ཏེ་མི་སེར་ལུ་ཕན་ཐོགས་ཚུགས་པའི་གི་ཏེ་ཨ་ནེ་སྦེ་ཡོད་ཟེར་ཞུ་ནི་ལགས། ལགས། སྐར་ཆ་10་དེ་ཅིག་ར་མས་ལགས། ཨ་ནི་འབདཝ་ད་ད་ང་གིས་དྲི་བ་ཞུ་སྟེ་འབད་བ་ཅིན་ལན་ཕུལ་ནི་གི་གོ་སྐབས་མི་ཐོབ་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་གོ་སྐབས་འདི་ཏེ་ང་བཅས་ར་ངོ་ཚབ་ཕྱག་རོགས་ཚུ་ལུ་ཕུལ་གེ་ཟེར་ཞུ་ནི་ལགས། ད་ཁོང་གི་ཁ་ཐུག་ལས་ལགས། ད་ནཱ་ང་བཅས་ར་ཧེ་མ་ར་མཉམ་རུབ་ཚོགས་པ་ཁ་ཐུག་ལས་ཕྱག་བསྲིང་གནང་སྟེ་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་རང་བཞིན་གྱི་རྐྱེན་ངན་གྱི་ལོ་རྒྱུས་སླབ་པའི་སྒང་ལས་ཏེ་རྐྱེན་ངན་རྣམ་པ་མ་འདྲཝ་ལེ་ཤ་ཡོད་ཟེར་ཞུ་ནི་ལགས། ད་ང་བཅས་ར་ས་ཡོམ་གྱི་རྐྱེན་ངན་ཆུ་རུད་ས་རུད་ཆུ་རུད་ཀྱི་རྐྱེན་ངན་འདི་དང་འདྲཝ་སྦེ་ཏེ་ང་བཅས་ར་མེ་རྐྱེན་གྱི་རྐྱེན་ངན་ཡོད་ཟེར་ཞུ་ནི་ལགས། ད་ལེ་ཤ་ཅིག་ད་ཅི་ནཱ་ལས་ཏེ་ད་ངོ་ཚབ་ཀྱིས་གསལ་དོ་བཟུམ་སྦེ་ཏེ་ང་བཅས་ར་གི་ཏེ་ད་ཐབས་ལམ་སྒྲིག་ནི་གི་ད་ལྟོ་ལྕོགས་གྲུབ་ཡང་མིན་འདུག། དེ་ལས་ཏེ་འདི་ཐབས་ལམ་སྒྲིག་པ་ལུ་གནམ་མེད་ས་མེད་ཏེ་དུས་ཚོད་དང་ཟད་འགྲོ་ཡང་སྦོམ་སྦེ་འགྱོ་ནི་མས། དུས་ཚོད་འགོར་ནི་མས། ང་བཅས་ཀྱིས་དེ་འཕྲོ་ལས་འབད་ཚུགསཔ་འདི་ར་ང་བཅས་ར་མེ་རྐྱེན་ཏེ་གཡུས་སྒོ་ནང་ལས་ཕར་ང་བཅས་ར་ཕྱི་མི་གི་མེ་རྐྱེན་འདི་ཚུ་ཏེ་ད་བཀག་ཐབས་ཀྱི་ཐབས་ལམ་འབད་བ་ཅིན་ལེ་ཤ་ར་ཐོབ་མི་མས། ཏེ་དེ་འབད་ནི་འདི་གིས་ཏེ་ད་ནཱ་ངོ་ཚབ་ཀྱི་ཁ་ཐུག་ལས་ང་བཅས་ར་ཨ་ནི་གཡུས་སྒོ་ནང་ལས་ཕར་ཕྱི་མི་གི་མེ་རྐྱེན་འདི་ཚུ་བཀག་ཐབས་ཀྱི་ཐབས་ལམ་ཅིག་ཏེ་ནཱ་མི་སེར་ལུ་གསལ་ཏེ་གིས་སྦེ་ཞུ་ནི་ཅིག་ཡོད་པ་ཅིན་འདི་གིས་མི་སེར་ཚུ་ལུ་ཕན་ཐོགས་འོང་ཟེར་མནོཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས། ད་ང་བཅས་ར་གྲོང་གསེབ་ཀྱི་ཁ་ལས་མར་མེ་རྐྱེན་འདི་བཀག་ཐབས་ཀྱི་དོན་ལུ་ཏེ་ཐབས་ཤེས་ཅིག་སྟོན་དགོཔ་ཨིན་ཞུ་དགོཔ་ཨིན་པས། ཏེ་མ་གཞི་འདི་ནང་ལུ་ད་གཙོ་བོ་ར་མི་སེར་འདི་ཚུ་ལུ་ག་ཅི་ཁག་ཆེ་བས་ཟེར་བ་ཅིན་ད་ང་བཅས་ར་མེ་རྐྱེན་གྱི་སྐོར་ལས་གོ་བ་བརྡ་སྤྲོད་འབད་ནི་འདི་ཁག་ཆེ་བས་ཟེར་ཞུ་ནི་ལགས། མི་སེར་ལུ་ང་བཅས་ཀྱི་ཧོངས་ལས་ཏེ་མེ་གི་སྟབས་མ་བདེཝ་དུས་ནམ་མེ་འབར་བའི་དུས་ཚོད་ཨིན་ན་ཏེ་གཙོ་བོ་ར་གོ་བ་བརྡ་སྤྲོད་འདི་སྤེལ་དཔ་འདྲཝ་ཅིག་འབད་བ་ཅིན་ཏེ་མེ་གི་ཉེན་སྲུང་འདི་ཏེ་རང་བཞིན་གྱིས་སྦེ་ཏེ་སེལ་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་ཁྲིམས་སྲུང་རུང་ཁྲིམས་སྲུང་འགག་སྡེ་གི་ཧོངས་ལས་འབད་ཟེར་ཅི་རུང་ཉེན་སྲུང་གི་དོན་ལས་ཏེ་འཕྲུལ་ཆས་འདི་ཚུ་ཏེ་རླུང་འཁོར་ཏེ་ཆུ་འབག་པའི་གི་འཕྲུལ་ཆས་འདི་ཚུ་འདུག། ཏེ་འདི་ཚུ་ཡང་ཏེ་ཐད་ཀར་དུ་མི་སེར་ལུ་ཕན་ཐོགས་ཚུགས་པའི་ཏེ་ཅ་ཆས་འདི་ཚུ་ཨིན་པས་ཟེར་ཞུ་ནི་ལགས། མེ་རྐྱེན་གྱི་བཀག་ཐབས་ཀྱི་དོན་ལུ་ལགས། གཞན་མི་ངོ་ཚབ་ཚུ་ཨིན་ལགས། ལགས་ལགས། ད་ང་བཅས་ར་རང་བཞིན་གྱི་རྐྱེན་ངན་ཟེརཝ་ད་ལུ་འདི་ཏེ་གནམ་མེད་ས་མེད་ང་ར་གིས་འདི་ཏེ་ད་ཚ་གྱང་སྦོམ་ཅིག་ཏེ་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས་ཟེར་ཞུ་ནི་ལགས། ད་ཨ་ནི་ཏེ་ང་བཅས་ར་གི་རང་བཞིན་ཟེར་སྒང་ལས་ཏེ་འདི་ནང་རྒྱལ་ཁབ་ནང་ལུ་སྟབས་མ་བདེཝ་ག་ར་གིས་མཁྱེན་དོ་འོང་ལགས། ང་བཅས་ར་ཆུ་རུད་ཐོན་ས་ལས་ཐོན། མེ་གི་འཇིགས་པ་ཐོན་ས་ལས་ཐོན། རླུང་གི་འཇིགས་པ་ཐོན་ས་ལས་ཐོན་སྦེ་སྦེ་ང་བཅས་ར་གནམ་མེད་ས་མེད་སྟབས་མ་བདེཝ་བྱུང་ཨ་ནི་སྦེ་བྱུངམ་མས་ཟེར་ཞུ་ནི། ད་རྫོང་ཁག་ནང་ལས་ཕར་ལུ་ཕྱག་ལཱ་གནང་ཐངས་བལྟ་བ་ཅིན་ཏེ་ང་བཅས་ར་གི་ད་ལྟོ་མཐུན་སྒྲིལ་གྱི་ཐོག་ལས་སྦེ་ཕྱག་ལཱ་གནངམ་ད་ལུ་ཏེ་འགག་སྡེ་གི་ཁ་ཐུག་ལས་སོ་སོ་ཅིག་ང་བཅས་ར་རྐྱེན་ངན་འཛིན་སྐྱོང་གི་ངོ་ཚབ་ཀྱི་ཁ་ཐུག་ལས་སོ་སོ་རྫོང་ཁག་བདག་སྐྱོང་གི་ཁ་ཐུག་ལས་སོ་སོ་འབད་བའི་སྒང་ལས་ཕི་ནང་ལུ་ག་གིས་འགོ་འདྲེན་འཐབ་ནི་ན་མ་ཤེས་པར་གནམ་མེད་ས་མེད་མགུ་འཐོམས་ཏེ་འདུག་པ་ལགས། ཏེ་ད་ཕུན་སུམ་ཚོགས་པ་གི་ཏེ་གཞུང་སྐྱོང་ཐོབ་ཡར་སོང་པ་ཅིན་ཏེ་ཨ་ནི་ཚུ་དཀའ་ངལ་འདི་ག་དེ་སྦེ་སེལ་ན་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་མཐུན་སྒྲིལ་ཚོགས་པ་གི་ཁས་བླངས་ནང་འབད་བ་ཅིན་ང་བཅས་ཀྱིས་ཐད་ཀར་དུ་ཏེ་འབྲུག་གི་འགག་སྡེ་ལུ་ ཏེ་འགན་ཁུར་འདི་རྫོང་ཁག་ནང་ལས་ཕར་ལུ་འབྲུག་གི་འགག་སྡེ་ལུ་སྤྲོད་ནི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ག་ཅི་ར་འབད་རུང་འབྲུག་གི་འགག་སྡེ་འདི་རུང་དམག་མི་གི་སྒྲིག་ཁྲིམས་ཅིག་གུ་བཀལ་བའི་སྒང་ལས་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་ཏེ་མཛད་ཚུགས་པས། ཨ་ནི་འབད་ནི་འདི་གིས་ཏེ་འགོ་འདྲེན་འཐབ་མི་འདི་ཏེ་ཀོ་ཨོར་ཌི་ནེ་ཊར་ཟེར་ཁོང་གིས་འགོ་འདྲེན་འཐབ་མི་འདི་ཁོང་ལུ་སྤྲོད་ནི་གི་ཨིན། ཏེ་ཕུན་སུམ་ཚོགས་པའི་ཁ་ཐུག་ལས་འབད་བ་ཅིན་ག་དེ་སྦེ་ཡོདཔ་ཨིན་ན་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ལས་འབད་ཟེར་ཞུ་རུང་ཡང་ཏེ་འབྲུག་གི་འགག་སྡེ་ལས་ར་ཕུལ་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འབྲུག་གི་འགག་སྡེ་གི་ཧོངས་ལས་འབད་ཟེར་ཞུ་རུང་ཡང་ད་རུང་རྒྱབ་སྐྱོར་མ་བཏུབ་བཏུབ་རྐྱེན་ངན་བྱུང་རེ་བྱུང་ཟེར་ཅིག་ཏེ་འབྲུག་གི་འགག་སྡེ་ལྷོདཔ་མས་ཟེར་ཞུ་ནི། དེ་བཟུམ་སྦེ་ཏེ་ད་རེས་ནངས་པ་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ཏེ་བདེ་སྲུང་གི་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་བདེ་སྲུང་གི་ཡིག་ཚང་དང་དེ་ལས་ཁྲིམས་སྲུང་གི་ཡིག་ཚང་གི་མཉམ་རུབ་ཀྱི་ཐོག་ལས་རྐྱེན་ངན་ག་ཅི་བཟུམ་ཅིག་ཐོན་ཏེ་འབད་ཟེར་ཞུ་རུང་སྤྱི་རུབ་ཀྱི་ཐོག་ལས་ད་ལྟོ་ཕྱག་ལཱ་གནང་བ་གནང་བཞིན་དུ་ཡོད་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ད་དེ་བཟུམ་སྦེ་ད་རུང་རུང་ལས་མི་ལས་ཚོགས་སོ་སོ་ཏེ་ཁོང་ལེ་ཤ་ཅིག་ར་ཡོད་ལགས། ད་ཨིནམ་ད་ལུ་ད་ལྟོ་ཐད་ཀར་དུ་ད་རྐྱེན་ངན་འདི་བཟུམ་བྱུངམ་ད་ལུ་ཕན་ཐོགས་ཚུགས་མི་འདི་གཙོ་བོ་ར་ཕན་ཐོགས་ཚུགས་མི་ད་ལས་སྡེ་འབད་བ་ཅིན་འབྲུག་གི་འགག་སྡེ་ཨིན་པས། དེ་ལས་བདེ་སྲུང་འདི་ཨིན་པས་ཟེར་ཞུ་ནི། ཏེ་ང་བཅས་ཀྱི་ཧོངས་ལས་འབད་ཟེར་ཞུ་རུང་ག་དེམ་ཅིག་སྦེ་ང་བཅས་གཞུང་སྐྱོང་ནི་གོ་སྐབས་ཐོབ་སྟེ་འབད་ཟེར་ཞུ་རུང་ཁོང་ལུ་ར་ཏེ་སྤྲོད་དགོ་ཟེར་ཞུ་ནི་ལགས། ལགས། ངོ་ཚབ་གཞན་མི་ཚུ་ཁ་ཐུག་ལས་དྲི་བ་ཡོད་ག་ལགས། ལགས། ད་འདི་ནང་དྲི་བ་མེདཔ་འདྲཝ་ཅིག་འབད་བ་ཅིན་ཧ་ལམ་སྐར་མ་གཉིས་དེ་ཅིག་གི་རྩིས་འདུག་ལགས། ད་སྐོར་ཐེངས་གཉིས་པ་དེ་དེ་ཅིག་སྦེ་མཇུག་བསྡུ་ཨིན་པས་ཞུ་ནི། ད་དྲི་བ་བཀོད་མི་མེདཔ་འདྲཝ་ཅིག་འབད་བ་ཅིན་ད་ང་རའི་ཁ་ཐུག་ལས་དྲི་བ་ཞུ་དགོཔ་འདུག། ད་ཅི་ལས་ཞུ་ཚར་ཡི་ལགས། ད་ལོགས་སུ་སྦེ་དྲི་བ་ཞུ་དགོཔ་མིན་ནུག། དེ་འབདཝ་ལས་བརྟེན་ཏེ་སྦེ་ད་ང་བཅས་སྐོར་ཐེངས་གཉིས་པ་དེ་མཇུག་བསྡུ་ད་ཅིག་ཁར་ལུ་ད་སྐོར་ཐེངས་གསུམ་པ་དེ་འགོ་བཙུགས་དགོ་ནི་མས། སྐོར་ཐེངས་གསུམ་པ་དེ་མཇུག་བསྡུ་གི་གསལ་བཤད་དེ་ཨིན་ཟེར་ཞུ་ནི། ཏེ་མཇུག་བསྡུ་གི་གསལ་བཤད་ནང་ལུ་ཏེ་ང་བཅས་ར་ངོ་ཚབ་རེ་རེ་གིས་སྐར་མ་གསུམ་གསུམ་དེ་རེ་ཐོབ་ལགས། ཨ་ནི་འབདཝ་ད་ལུ་ད་ཨ་ནི་སྐར་མ་གསུམ་གྱི་མཇུག་བསྡུ་གི་གསལ་བཤད་དེ་ཧེ་མ་ར་ད་འབྲུག་མཐུན་སྒྲིལ་ཚོགས་པ་ཁ་ཐུག་ལས་འགོ་བཙུགས་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ཅི་གི་འཕྲོ་མཐུད་དེ་དུམ་གྲ་ཅིག་ང་ར་ཞུ་བ་ཅིན་ཏེ་ང་བཅས་ར་གི་སོ་ནམ་ཞིང་ལམ་འདི་ང་བཅས་ར་གི་ཏེ་ད་སོ་ནམ་གྱི་ཞིང་ག་ཏེ་ཡོད་ས་ལུ་སྟོན་དགོཔ་སྦེ་ཨིན་ལགས། ཏེ་ད་ཅི་ཡར་བྱུང་ཐང་གི་ཐད་ཁར་ལུ་ལྷོདཔ་ད་ལུ་ཏེ་སོ་ནམ་ཞིང་ལམ་འདི་ང་བཅས་ཀྱི་རྒྱལ་ཡོངས་ཀྱི་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་ནང་ཡོད་ནི་འདི་གིས་ཏེ་ཡར་ང་བཅས་བྱུང་ཐང་གི་སོ་ནམ་ཞིང་ལམ་འདི་འདི་ནང་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ཟམ་རྐྱབ་ནི་གི་ཐད་ཁར་ལྷོདཔ་ད་འདི་ཏེ་འདི་པེ་ཀེཇ་ཟེར་ང་བཅས་ར་གི་གཅིག་ཁར་སྦེ་སོང་ལམ་དང་གཅིག་ཁར་སྦེ་འགྱོ་སྟེ་སྡོད་འོང་ཟེར་ཞུ་ནི་དྲན་གསོ་སྦེ་ཕུལ་དོ་ལགས། ད་ང་བཅས་ར་གི་གདོང་དེབ་ནང་ལུ་ང་ར་གིས་གཟིགས་ཡི་ལགས། ང་ར་གིས་ད་མཇལ་ཡི་ལགས། གདོང་དེབ་ནང་ལུ་མཇལཝ་ད་ལུ་ཏེ་ང་ར་རུང་རྩོམ་པ་པོ་ཅིག་གིས་བྲིས་བཞག་ནུག་ལགས། བུ་མཁས་རུང་ཕ་མའི་བསླབ་བྱ་དགོ་ཟེར། གཞུང་སྐྱོང་རུང་མི་ཚེ་བསྟུན་གྲོས་དགོ་ཟེར། ད་ཨ་ནི་བཟུམ་སྦེ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་འདི་ཚུ་འབད་བ་ཅིན་ཏེ་ག་ར་ཏེ་རྒེད་འོག་205་སྤྱི་འོག་1044་ཨ་ནི་ཚུ་དང་གཅིག་ཁར་ལུ་བསྟུན་གྲོས་རྐྱབ་སྟེ་སྦེ་འབྲུག་པའི་གི་ཐུགས་ལས་འཁྲུངས་འཁྲུངས་མི་སེར་ཚུ་གི་ཐུགས་ལས་འཁྲུངས་འཁྲུངས་པའི་གི་ཁས་བླངས་གསལ་བསྒྲགས་ཙང་ཙང་ཨིན་ཟེར་ཞུ་ནི་ཨིན་ལགས། ཏེ་ཁས་བླངས་གསལ་བསྒྲགས་བསྡོམས་ཏེ་འབད་བ་ཅིན་ང་བཅས་ཀྱི་215་དེ་ཅིག་ཡོད། དེ་ལས་ཡ་མཚན་ཆེ་ཏོག་ཏོ་གི་ཁས་བླངས་གསལ་བསྒྲགས་ཏེ་48་དེ་ཅིག་ཡོད། དེ་ལས་34་དེ་ཅིག་ང་བཅས་ཀྱི་ཉིན་གྲངས་108་ནང་ལུ་འགྲུབ་ཚུགས་པའི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི། སྲིད་ཚོགས་གཞན་དང་མ་འདྲཝ་གི་ཁས་བླངས་གསལ་བསྒྲགས་འདི་ག་དེ་ཅིག་ཡོད་ཟེར་བ་ཅིན་25་དེ་ཅིག་ཡོད་ཟེར་ཞུ་ནི་ཨིན་ན། དཔེ་འབད་བ་ཅིན་ང་བཅས་ར་ལྷན་རྒྱས་གདན་ས་ལས་ཞབས་ཏོག་གདན་ས་ལུ་ཕུལ་ནི་གི་འདེམས་ཁོངས་ཀྱི་ཡིག་ཚང་བཙུགས་ནི་གི་དེ་དང་བསྟུན་མི་གི་ཨོསི་ཊྲེ་ལི་ཡ་ལུ་འབད་བ་ཅིན་ང་བཅས་ར་གི་ཏེ་ན་གཞོན་གྱི་ཁེ་ཕན་ལུ་བལྟ་སྟེ་ཏེ་གེསཊ་ཧའུསི་འདི་ཚུ་རྐྱབ་ནི་གི་འདི་ཚུ་ཡོད་ཟེར་ཞུ་ནི། ད་ང་བཅས་འབྲུག་མཐུན་སྒྲིལ་ཚོགས་པ་ལུ་གཞུང་སྐྱོང་གི་ས་ཁོངས་ནང་ལུ་ཏེ་གོ་སྐབས་གནང་པ་ཅིན་ང་བཅས་ཀྱིས་ཏེ་དཔལ་འབྱོར་ཕན་ཐབས་ཀྱི་འདི་ཐེར་འབུམ་10་དེ་ཅིག་ཏེ་ང་བཅས་ར་ཟླཝ་གསུམ་གྱི་རིང་ལུ་ཨ་ནེམ་ཅིག་ཏེ་བཞག་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ག་ར་ང་བཅས་ར་གིས་ཏེ་ད་ཐད་ཀར་དུ་རུང་སྡེ་པའི་གི་གཞུང་གི་ཕྱག་ལཱ་གནང་མི་ཚུ་གི་འཕྲོ་མཐུད་ནི་དང་ནཱ་ལས་ཕར་ལུ་ང་བཅས་ར་གི་ཁག་ཆེ་བའི་གི་ལྟ་བཤལ་གྱི་ཏེ་ལས་སྣ་འདི་ཚུ་ཏེ་ལེགས་བཅོས་འབད་ནི་དང་ཏེ་ད་ན་གཞོན་འདི་ཚུ་ལུ་གཡོག་བྱིན་ནི་ཚུ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་ཏེ་ད་ཨ་ནི་ཚུ་གི་ཁས་བླངས་གསལ་བསྒྲགས་འདི་ཚུ་ག་ར་མི་སེར་གྱི་ཐུགས་ལས་འཁྲུངས་མི་གི་ཁས་བླངས་གསལ་བསྒྲགས་ཚུ་གྲུབ་དགོ་པ་ཅིན་ང་བཅས་ར་གི་འདེམས་ངོ་འདི་ཚུ་ཏེ་ལྕོགས་གྲུབ་དགོ་པས་ཟེར་ཞུ་ནི་ཨིན་ལགས། ཉམས་མྱོང་དགོ་པས་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ང་བཅས་འབྲུག་མཐུན་སྒྲིལ་ཚོགས་པ་ནང་ཚང་ཟེར་ཞུ་ནི་ཨིན་ལགས། ང་བཅས་འབྲུག་མཐུན་སྒྲིལ་ཚོགས་པ་འདི་ཏེ་སྲིད་ཚོགས་གསརཔ་ཨིན། སྲིད་ཚོགས་གསརཔ་ཨིན་ཏེ་ར་འབད་ས་ཅི་རུང་དཔེ་འབད་བ་ཅིན་རྟ་འགྱོ་ས་ལུ་རྐང་རྗེས་ཟེར་དོ་བཟུམ་ཅིག་སྦེ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་འདེམས་ངོ་ཚུ་གི་རྐང་རྗེས་ཡོད་ཟེར་ཞུ་ནི་ཨིན་ལགས། སྲིད་ཚོགས་ད་སྤྱི་ཚོགས་ནང་ལུ་ཕྱག་ཞུ་མི་གི་འདེམས་ངོ་འདི་ཚུ་ཡང་བརྒྱད་དེ་ཅིག་ཡོད། དེ་དང་བསྟུན་ཏེ་ང་བཅས་ཀྱི་བཟོ་རིག་གི་ནང་ལུ་མཁས་མཆོག་འདི་ཚུ་ཡང་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་འབྲུག་མཐུན་སྒྲིལ་ཚོགས་པ་ལུ་གོ་སྐབས་གནང་སྟེ་འབད་བ་ཅིན་ཏེ་ང་བཅས་ཀྱིས་ནཱ་ལས་ལྷག་བསམ་རྣམ་དག་གི་སྒོ་ལས་ཏེ་ང་བཅས་ཀྱིས་རྩ་བ་གསུམ་ལུ་ཕྱག་ཞུ་ནི་གི་ཁས་བླངས་འདི་ང་བཅས་ཀྱིས་ཕུལ་གེ་ཟེར་ཞུ་ནི་ཨིན་ལགས། ང་བཅས་ཀྱི་ཏེ་འདེམས་ངོ་འདི་ཚུ་ལོ་ན་ཚ་ལས་འབད་བ་ཅིན་31་ལས་ 57ཚུན་ཚོད་ཨིན། ད་ལྟོ་འདི་ཏེ་ག་ཅི་ར་འབད་རུང་འབད་ཚུགས་པའི་གི་དུས་ཚོད་གུ་ཨིན་ལགས། དེ་གི་ནང་ལས་ང་བཅས་ར་གི་ཉམས་མྱོང་ལས་ཕྱེ་བ་ཅིན་ལོ་10ལས་ལོ་30ཚུན་ཚོད་ཀྱི་ཉམས་མྱོང་ཡོད་མི་གི་འདེམས་ངོ་ཙང་ཙང་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ཏེ་ག་ར་གིས་གོ་སྐབས་འབྲུག་མཐུན་སྒྲིལ་ཚོགས་པ་ལུ་གནང་སྟེ་གནང་འོང་མནོ་བའི་གི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ད་གཉིས་པ་འདི་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་མས་ལགས། ཁལ་མ་གསུམ་གྱི་མཇུག་བསྡུ་གི་གསལ་བཤད་འདི་ལགས། ལགས་བཀའ་དྲིན་ཆེ་ལགས། ད་རྐང་རྗེས་ལུ་གཟིགས་དགོ་པ་ཅིན་ནུབ་བལ་ཏང་སྲིད་ཀྱི་འདེམས་ཁོངས་ནང་ལུ་ཏེ་ད་འཐུས་མི་སྦེ་ལོ་ངོ་ལྔ་གི་འཐུས་མི་སྦེ་ཕྱག་ཞུ་མི་ཡེ་ཤེས་དཔལ་འབྱོར་གྱི་རྐང་རྗེས་བཟུམ་ཅིག་ཏེ་ག་ར་གིས་སྟོན་གནང་བ་སྨོ་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ད་ད་ཅི་ནཱ་ང་བཅས་ར་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་ཝང་ར་གི་ཕཱམ་འདི་ཚལ་མ་ལུ་འགྱུར་དོ་ཟེར་མི་ཅིག་ལོག་ཅི་ར་དེ་སྦེ་གསུངས་ཏེ་ཐུགས་བདེན་ཟེར་ཞུ་ནི་ལགས། ད་ལྟོ་འདི་FMCL གིས་མར་ལུ་ལཱ་འབད་མི་གི་ན་གཞོན་འདི་ཚུ་ག་ར་ཨིས་ར་ཨེལ་ལུ་སྦྱོང་བརྡར་ནང་བཏང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་མར་ལུ་ད་ལྟོ་ལཱ་འབད་མི་མེད་ཟེར་ཞུ་ནི་ལགས། དེ་འབདཝ་ད་ལུ་ས་གོ་ཨ་ནི་འདི་ཚུ་བཟོ་མི་འདི་ང་བཅས་ར་FMCL གིས་དུས་གཏན་འཇགས་ར་འཛིན་སྐྱོང་འཐབ་ནི་གི་མེན་ཟེར་ཞུ་ནི་ལགས། གཡུས་སྒོ་ནང་ལས་ན་གཞོན་འདི་ཚུ་རུང་སྤྲོ་བ་བསྐྱེད་དེ་གིས་སྦེ་སྡེ་ཚན་བཟོ་སྟེ་གིས་སྦེ་འོང་པ་ཅིན་འདི་ཚུ་ལུ་གོ་སྐབས་ཕུལ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་གིས་བདེ་སྲུངཔ་དང་རྒྱལ་སྲུང་གི་ལས་རིམ་འགོ་བཙུགསཔ་ད་ལུ་ང་བཅས་ར་གི་བདེ་སྲུང་དང་རྒྱལ་སྲུང་གི་སྦྱོང་བརྡར་འབད་ས་གི་ས་གོ་སྦེ་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་ལགས། དེ་འབད་ནི་འདི་གིས་འདི་མ་འོངས་པའི་གི་ནང་ལུ་ཡུན་བརྟན་གྱི་དོན་ལུ་འདི་ཚུ་སྟོངམ་སྦེ་ལུས་ནི་དང་ཚལ་མ་ལུ་འགྱུར་ཏེ་གིས་སྦེ་ལུས་ནི་གི་ཚ་གྱང་ལང་མི་དགོ་ཟེར་ཞུ་ནི་ལགས། ད་ང་བཅས་ར་འཆར་གཞི་ནཱ་ལས་མར་ཁས་བླངས་འཆར་གཞི་13པའི་གི་ཁས་བླངས་ཕུལ་བའི་སྐབས་དེ་ལུ་སྲིད་ཚོགས་ཚུ་གིས་ག་ར་གི་ཁ་ཐུག་ལས་འབྲུག་མཉམ་རུབ་ཚོགས་པ་གིས་ལཱ་འབད་བའི་གི་འབད་འཕྲོ་ཡོད་མི་གི་ལས་སྣ་ཙང་ཙང་ཁས་བླངས་ཕུལ་ཏེ་ཡོད་ཟེར་ཞུ་ནི་ལགས། ད་སྲིད་ཚོགས་གཞན་མི་གིས་འབད་བ་ཅིན་ནཱ་ལས་ཕར་དོ་རུང་ར་ཞིབ་འཚོལ་འབད་མ་དངུལ་འཚོལ་ཏེ་གིས་སྦེ་ཕྱག་ལཱ་གནང་ནི་ཨིན་པས་ཟེར་ཞུ་ནི་ལགས། མཉམ་རུབ་ཚོགས་པ་འབད་བ་ཅིན་ལྕགས་ཀྱི་དྲ་མིག་གི་ར་བ་བསྒོར་ནི་ཨིན་རུང་འདྲ། ལམ་རྩི་ནང་བཏང་ནི་ཨིན་རུང་འདྲ། ཟམ་རྐྱབ་ནི་ཨིན་རུང་འདྲ། དེ་དང་འདྲཝ་སྦེ་ང་བཅས་ར་ཏེ་ད་ལས་སྣ་ག་ཅི་ར་འབད་དེ་འབད་རུང་ར་ནཱ་ལས་མར་ཁས་བླངས་ཕུལ་མི་འདི་ཚུ་ག་ར་མཉམ་རུབ་ཚོགས་པ་གི་ལཱ་འབད་འཕྲོ་སྦེ་ཡོད་ལགས། སློབ་གྲྭ་ནང་ང་བཅས་ར་གློག་རིག་གི་སློབ་སྦྱོང་འབད་ནི་ཅིག་ཨིན་ཏེ་འབད་རུང་འདྲ། དེ་བཟུམ་སྦེ་ག་ཅི་ང་བཅས་གསོ་བའི་གི་ཞབས་ཏོག་སྒོ་ཁར་བསྐྱལ་ནི་ཨིན་ཏེ་འབད་རུང་འདྲ། དེ་ཚུ་ག་ར་མཉམ་རུབ་ཚོགས་པ་གི་ལཱ་འབད་འཕྲོ་སྦེ་ཡོད། འཕྲོ་མཐུད་དེ་ར་འབད་ནི་གི་དོན་ལུ་གོ་སྐབས་གནང་ཟེར་ཞུ་ནི་ལགས། ད་མཉམ་རུབ་ཚོགས་པ་གིས་འཆར་གཞི་13པ་འདི་བརྩམ་ད་ལུ་ཐེར་འབུམ་515གི་དམིགས་གཏད་བསྐྱེད་དེ་གི་འཆར་གཞི་བརྩམ་ད་ལུ་ནཱ་ལུ་གསུང་གྲོས་བྱུངམ་ད་ལུ་ཐེར་འབུམ་15དང་ཐེར་འབུམ་50གི་ལོ་རྒྱུས་སླབ་མས་ཟེར་ཞུ་ནི་ལགས། ཐེར་འབུམ་15དང་ཐེར་འབུམ་50གི་ཐེར་འབུམ་515དང་ཕྱདཔ་ད་འདི་ག་ནི་མེན་པས་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་བློ་སྟོབས་སྦོམ་བསྐྱེད་དེ་གིས་སྦེ་བློ་སྦོམ་རྐྱབ་ས་ལུ་ནཱ་གསུང་གྲོས་ཆུང་ཀུ་སྦེ་དོན་ཚན་ཆུང་ཀུ་སྦེ་ནཱ་ཞུ་ད་པ་ཅིན་འདི་གིས་ང་བཅས་ར་མི་སེར་གྱི་དཔལ་འབྱོར་གྱི་གོང་འཕེལ་འདི་ཡར་དྲག་འགྱོ་བ་ལུ་ལཱ་ཁག་བཏང་འོང་ཟེར་ཞུ་ནི་ལགས། ད་ང་བཅས་ར་ནཱ་ཁག་ཆེ་ཤོས་འདི་ར་ཀྲོང་གསར་རྫོང་ཁག་དང་ནུབ་བལ་ཏང་སྲིད་ཀྱི་འདེམས་ཁོངས་ནང་ལུ་ཁག་ཆེཝ་འདི་མི་སེར་གྱི་དཔལ་འབྱོར་འོང་འབབ་བཟོ་དགོ་པ་ཅིན་སོ་ནམ་དང་སྒོ་ནོར་གྱི་མཐུན་རྐྱེན་དེ་ལས་དེ་བཟུམ་སྦེ་ང་བཅས་ར་ལྟ་བཤལ་གྱི་ལས་སྣ་འདི་ཚུ་ཁྲོམ་འདི་ཆོས་ཁྲོམ་འདི་གོང་འཕེལ་གཏང་དགོཔ་འདི་གལ་ཆེ་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ང་བཅས་ར་ཚོང་སྒྱུར་འཐབ་ས་གི་ས་གོ་འཚོལ་དགོ་ཟེར་ཞུ་ནི་ལགས། དང་པ་ནཱ་ཆོས་ཁྲོམ་ནང་འཁོད་ནང་ལུ་གཅིག་ཆོས་ཁྲོམ་ཨིན་མས། ང་བཅས་ར་སློབ་གྲྭ་ཁག་ཨིན་མས། དེ་ལས་མར་ང་བཅས་ར་དགེ་ལེགས་ཕུག་ལུ་ཁྲོམ་ཚོགས་སྦོམ་འོང་པའི་སྐབས་འདི་ལུ་ཏེ་མར་འདི་ཆུ་གཡས་གཡོན་གཉིས་ཆ་ར་ལས་ལམ་དང་ཟམ་འདི་ཚུ་མཐུད་སྒྲིག་འབད་དེ་གིས་སྦེ་ད་ནཱ་ཕུརམ་ཟུར་ལས་ཉིམ་ཤོང་མཐུད་མར་ནབ་ཇི་ལས་རི་ཏི་མཐུད་ད་པ་ཅིན་ང་བཅས་ར་ཚོང་སྒྱུར་འཐབ་ནི་གི་ཐབས་ལམ་ལེགས་ཤོམ་འོང་ཟེར་ཞུ་ནི་ལགས། མནོ་བསམ་སྦོམ་དང་འཆར་གཞི་སྦོམ་བརྩམས་ཏེ་གིས་སྦེ་ཕྱག་ཞུ་མི་གི་སྲིད་ཚོགས་འདི་དང་འཐུས་མི་འདི་ལུ་ཏེ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། ད་ནཱ་ལས་མར་མཇུག་བསྡུ་གི་གསལ་བཤད་ཕུལ་མི་འདི་ཕོ་བྲང་རྟེན་འབྲེལ་གྱི་ཁ་ཐུག་ལས་ལགས། ལགས་ལགས་བཀའ་དྲིན་ཆེ། ད་ང་བཅས་ར་རྒྱལ་ཁབ་ཀྱི་མི་སེར་ཡོངས་ཀྱིས་མཁྱེན་དགོ་ལགས། ང་གིས་ད་ཅི་ཐེར་འབུམ་50ཞུ་མི་འདི་གཞི་རྟེན་ཁོ་ཅིག་ནང་རྐྱངམ་ཅིག་ཨིན་ཟེར་ཞུ་ནི་ལགས། ང་བཅས་ཀྱི་ཕོ་བྲང་རྟེན་འབྲེལ་པར་ཊི་གི་འདི་ཏེ་ང་བཅས་ཀྱི་ནང་འཁོད་ཐོན་ཁུངས་ཡོངས་འབོར་འདི་གཉིས་ལྟབ་ཀྱིས་སྦེ་ཡར་སེང་ནི་གི་དེ་སྦེ་དམིགས་ཏེ་ཡོད་ཟེར་ཞུ་ནི་ལགས། ད་ལྟོ་གི་གནས་ཚད་ནང་འབད་བ་ཅིན་ཐེར་འབུམ་227དང་ཚག་བརྒྱད་ཡོད་ས་ལས་ཐེར་འབུམ་500ལུ་བསྐྱེད་ནི་གི་དེ་སྦེ་དམིགས་ཏེ་ཡོད་ཟེར་ཞུ་ནི་ལགས། དེ་ཅོག་ར་གཅིག་སྦེ་ཏེ་ནཱ་མི་སེར་དང་ཏེ་མ་གཞི་ག་ར་གིས་མཁྱེན་གསལ་ཆེ་ལགས། ང་ར་རྒེད་འོག་བདག་སྐྱོང་འགོ་དཔོན་སྦེ་སྡོད་པའི་ནམ་དུས་ནང་ལུ་མི་སེར་གྱི་ཉེ་འདབས་ཀྱི་གཞུང་ཟེར་རུང་ཏེ་རྒེད་འོག་ཨིན་པ་ལས་བརྟེན་འདི་ནང་ལོ་ངོ་15རེ་ཏེ་ང་ར་གིས་ཕྱག་ཞུ་བ་ལས་བརྟེན་ཏེ་མི་སེར་གྱི་དཀའ་སྡུག་དང་དཀའ་ངལ་ག་བཟུམ་ཅིག་ཡོད་དེ་འབད་ཟེར་ང་ར་གི་ཉམས་མྱོང་གི་ཐོག་ཁ་ལས་སྦེ་མ་བཏུབ་བཏུབ་སེལ་བྱིན་མ་ཚད་སྟབས་བདེ་ཏོག་ཏོ་སྦེ་ཕུལ་ཡི་ཟེར་ཞུ་ནི་ལགས། དེ་ནང་དོ་རུང་ད་ཁག་ཆེཝ་དག་པ་ཅིག་ཏེ་ཁས་བླངས་གསལ་བསྒྲགས་ཞུ་དགོཔ་ཅིག་ཡོད་ཟེར་ཞུ་ནི་ལགས། ད་སློབ་དཔོན་ཚུ་གི་དོན་ལས་འབད་བ་ཅིན་ང་བཅས་ཀྱི་སྔོ་ལྗང་ལས་བྱེདཔ་འཆར་གཞི་ཟེར་སླབ་མི་འདི་ཡང་མེདཔ་སྦེ་བཟོ་ནི་མ་ཚད་གསོ་བ་ལས་དེ་སྦེ་ར་ཨིན་ཟེར་ཞུ་ནི་ལགས། དེ་ཅོག་ར་གཅིག་སྦེ་ཏེ་ང་བཅས་སློབ་དཔོན་ཚུ་འདི་ག་ནི་བ་ཁག་ཆེ་བས་ལགས། ཁོ་ཚུ་གི་དོན་ལས་ཏེ་ང་བཅས་ར་གི་དོན་བཟང་དང་འཁྲིལ་ཏེ་སྦེ་ར་ཏེ་ང་བཅས་ཀྱི་ལེབ་ཊོབ་ཀྱི་ཨེ་ལོ་ཝནསི་སླབ་སྦེ་འཕྲུལ་ཆས་བྱིན་ནི་གི་དེ་སྦེ་ཡོད་ཟེར་ཞུ་ནི་ལགས། དེ་ཅོག་ར་གཅིག་སྦེ་ང་བཅས་ན་གཞོན་འདི་ཚུ་ལགས། གལ་སྲིད་ག་དེམ་ཅིག་སྦེ་ང་བཅས་མི་སེར་ཚུ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྦེ་ཏེ་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་བློན་ཆེན་གྱི་དབུ་ཁྲིད་ཀྱི་འོག་ལུ་ང་བཅས་ཀྱི་Youth Engagement Platform སླབ་སྦེ་ན་གཞོན་གྱི་དང་འབྲེལ་བའི་དཀའ་ངལ་ག་བཟུམ་ཅིག་ཡོད་དེ་འབད་ཞིནམ་འདི་ཡང་ཏེ་བློན་ཆེན་ཁོ་ར་གིས་སྦེ་ར་ཏེ་གདོང་ལེན་མཛད་དེ་སྟབས་བདེ་ཏོག་ཏོ་བཟོ་ནི་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་ང་བཅས་ར་གི་ན་གཞོན་མཐོ་རིམ་ཤེས་ཚད་སྦྱང་ཚར་བའི་ཤུལ་དུ་ཏེ་ཨ་ཙི་ཅིག་བདག་མེད་སྦེ་ལུསཔ་མས་ལགས། དེ་ཚུ་གི་དོན་ལུ་འབད་དེ་འབད་ཞིནམ་ང་བཅས་ཀྱི་ཀོ་ཅིང་RCC ཨེག་ཛམ་ག་དེ་སྦེ་རྐྱབ་ན་དེ་ཚུ་གི་ལམ་སྟོན་དང་ཏེ་སྲིད་བྱུས་དེ་ཚུ་ཡང་ཡོད་ཟེར་ཞུ་ནི་ལགས། དེ་ཅོག་ར་གཅིག་སྦེ་ང་བཅས་ཀྱི་ཞི་གཡོག་དང་གཞུང་གི་ཕྱག་ཞུ་མི་ཚུ་ལུ་ག་ཅི་ཡོད་ཟེར་བ་ཅིན་ད་ལྟོ་ཡོད་པའི་གི་དངུལ་ཕོགས་འདི་བསྐྱར་ཞིབ་འབད་དགོཔ་འདུག་ཟེར་ཞུ་ནི་ལགས། དེ་ཅོག་ར་གཅིག་སྦེ་ང་བཅས་ར་གི་རྒྱལ་ཡོངས་ལས་མི་ལགས། National Workforce ཁོ་ཚུ་གི་དངུལ་ཕོགས་འདི་ད་ལྟོ་ཚུན་ཚོད་འབད་དེ་ར་བསྐྱར་ཞིབ་མ་འབད་ལགས། ཏེ་ཨེ་ལའུ་ཝནསི་སི་པེ་ཤལ་ཨེ་ལའུ་ཝནསི་སྦེ་འདི་བྱིན་ནི་གི་ཁས་བླངས་གསལ་བསྒྲགས་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཀྱི་ཞི་གཡོག་ནང་ལུ་དེ་ནས་ཡང་ཏེ་ང་བཅས་ཀྱི་རང་རྐྱང་ལས་བྱེདཔ་འཆར་གཞི་འདི་ཚུ་ཡང་ཏེ་ཨ་ཙི་བསྐྱར་ཞིབ་ཅིག་འབད་དགོཔ་འདུག་ཟེར་ཞུ་ནི་ལགས། དེ་ཅོག་ར་གཅིག་སྦེ་ཏེ་ང་བཅས་ར་གི་བློ་གཏད་སྒྲུང་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ང་བཅས་ར་གི་ཞི་གཡོག་ནང་འབད་དེ་འབད་ཟེར་རུང་འདི་ཚུ་ཡང་ཏེ་ང་བཅས་ག་དེ་དྲག་དྲག་འབད་ནི་མ་ཚད་ཏེ་ཁོ་ཚུ་གི་ཐོབ་ནི་གི་རིམ་པ་འདི་ཚུ་ཨོ་ཊོ་མེ་ཊིག་པོ་རོ་མོ་ཤཱན་འདི་ཚུ་ཡང་ཏེ་རང་བཞིན་གྱིས་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ནཱ་བུ་ཚུ་གིས་འབད་མི་ལུ་དམིགས་གཏད་བསྐྱེད་གནང་། ཏེ་ང་བཅས་ཀྱི་བསླབ་བྱ་དང་དེ་ལས་ཁ་གི་དབང་ཤུགས་ལུ་ཐེབས་མི་ལུ་ཚུ་དེ་སྦེ་ཏེ་ནཱ་བུ་ཚུ་གིས་ཡིད་མ་ཆེས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་བྷུ་ཊཱན་ཊེན་ཌལ་པར་ཊི་གི་ཧོངས་ལས་མི་སེར་ཡོངས་ལུ་རྒྱབ་སྐྱོར་ག་དེ་དྲག་དྲག་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ལགས་ད་ནཱ་ལས་གསལ་ཞུ་ཕུལ་ཏེ་མི་སེར་དམངས་གཙོ་ཚོགས་པ་གི་མས་ཞུ་ནི་སྐར་མ་3་གྱི། ཏེ་ད་ང་བཅས་ར་བཙག་འཐུ་འདི་རན་པའི་སྒང་ལས་འབད་གེ་བཅའ་གེ་བྱིན་གེ་འབད་ཚུགས་བཅའ་ཚུགས་ཟེར་མི་ལེ་ཤ་ཐོན་འོང་ཟེར་ཞུ་ནི་ལགས། དེ་ཚུ་སླབ་པ་ལུ་ལྷག་ཟེར་རྒྱུ་མེད་ཟེར་ཞུ་ནི་ལགས། ང་བཅས་ར་མི་སེར་གྱིས་ལེགས་ཤོམ་སྦེ་ར་མཁྱེན་དགོ་ཟེར་ཞུ་ནི་ལགས། ད་ང་བཅས་ར་གཞུང་རིམ་ཐེངས་གསུམ་སོང་བའི་སྒང་ལས་ང་བཅས་ར་མི་སེར་ཆ་ཁྱབ་སྦེ་དྲན་པ་བཙུགས་ཅི་ཟེར་ཞུ་ནི་ལགས། ང་བཅས་ར་འཇིག་རྟེན་པའི་གི་གཏམ་དཔེ་ལས་ཡང་ཡང་ལྗིད་རླུང་གིས་ཤེས། མཐོ་དམན་ཆུ་གིས་ཤེས། དྲག་ཞན་མི་གིས་ཤེས་ཟེར་ང་བཅས་ར་མི་སེར་གྱིས་ར་ལེགས་ཤོམ་སྦེ་མཁྱེན་ཟེར་ཞུ་ནི་ལགས། ད་ང་བཅས་དམངས་གཙོ་ཚོགས་པའི་གི་ཐད་ཁར་ཨིན་པ་ཅིན་ང་བཅས་ཚོགས་པའི་གི་ཕུལ་ཡོད་པའི་གི་དམ་བཅའ་དེ་ཚུ་ཡིད་གཉིས་ཐེ་ཚོམ་ག་ནི་མེད་པར་སྒྲུབ་ཚུགས་ཟེར་ཞུ་ནི་ལགས། དེ་སྒྲུབ་ཚུགས་ཟེར་ཞུ་དགོ་མི་དེ་དང་པ་ང་བཅས་གྲ་སྒྲིག་ཡོད་ཟེར་ཞུ་ནི་ལགས། ད་དེ་ལས་ང་བཅས་ཚོགས་པའི་གི་གཙོ་འཛིན་མི་རྗེ་བློན་ཆེན་སྐུ་བགྲེས་དྲག་ཤོས་ཚེ་རིང་སྟོབས་རྒྱས་འདི་འཛམ་གླིང་གི་དབུ་ཁྲིདཔ་ཚུ་གིས་ཁོ་ལུ་བློ་གཏད་དང་ཡིད་ཆེས་སྦོམ་སྦེ་ཡོད་ཟེར་ཞུ་ནི་ལགས། གཉིས་པ་ཟེརཝ་ད་ང་བཅས་ཚོགས་པའི་གི་འདེམས་ངོ་མཉམ་རུབ་ཚུ་ཡང་ང་བཅས་ར་ལྷན་ཁག་ལས་སྡེ་ལས་ཁུངས་ཚུ་ནང་ལས་མར་བློན་པོ་དྲུང་ཆེན་མདོ་ཆེན་རྫོང་བདག་འགོ་དཔོན་སྦེ་ཕྱག་ཞུ་མི་གི་མི་ངོམ་ཚུ་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ལུ་འཕྲལ་ཕུགས་གཉིས་ལུ་ཕན་ཐོགས་པའི་གི་སྲིད་བྱུས་བརྩམ་ནི་ལས་ཁེ་ཕན་འབྱུང་ཟེར་ཞུ་ནི་ལགས། གསུམ་པ་ཟེརཝ་ད་ང་བཅས་དམངས་གཙོ་ཚོགས་པ་འདི་གཞུང་སྐྱོང་དང་མདོ་ཤོག་གཉིས་ཆ་ར་མཛད་པའི་གི་ཉམས་མྱོང་ཡོད་ཟེར་ཞུ་ནི་ལགས། བཞི་པ་ཟེརཝ་ད་ང་བཅས་ར་འཇིག་རྟེན་པའི་གི་གཏམ་དཔེ་ལས་ཡང་ཟ་མ་ཟ་གདོང་ལུ་ལྟ། འབད་མ་འབད་ཤུལ་ལུ་ལྟ་ཟེར་ང་བཅས་ཚོགས་པའི་གི་ཁ་ཐུག་ལས་ཤུལ་བཞག་སྦོམ་སྦེ་ར་སྟོན་གནང་ཡི་ཟེར་ཞུ་ནི་ལགས། འཆར་གཞི་11་འདི་མཐར་འཁྱོལ་ཅན་ཅིག་སྦེ་བསྐྱལ་གནང་ཡི་ཟེར་ཞུ་ནི་ལགས། དེ་གིས་མ་ཚད་ང་བཅས་ཚོགས་པའི་གི་གཙོ་འཛིན་གྱིས་འདས་པའི་གི་ཟླཝ་15་ནང་ལུ་ཕྱིའི་རྒྱལ་ཁབ་ཚར་27་བྱོན་ཡི་ཟེར་ཞུ་ནི་ལགས། མར་བྱོན་དགོ་མི་དེ་ཡང་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལེགས་བཅོས་འབད་དེ་གིས་སྒྲིང་སྒྲི་བཟོ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་ཕྱིའི་གི་མི་ཕྱུགཔོ་ཚུ་དང་གཅིག་ཁར་གྲོས་བསྟུན་འབད་དེ་གིས་གྲུབ་འབྲས་དེ་ཚུ་རེ་བ་ལས་ལྷག་སྟེ་བྱུང་ནུག་ཟེར་ཞུ་ནི་ལགས། གནད་དོན་འདི་ལས་བརྟེན་ཏེ་ང་བཅས་དམངས་གཙོ་ཚོགས་པ་གྲ་སྒྲིག་ཡོད་ཟེར་ཞུ་ནི་ལགས། ཚོགས་པའི་གི་མ་དངུལ་མཁོ་སྒྲུབ་གྲ་སྒྲིག་ཡོད་ཟེར་ཞུ་ནི་ལགས། ཏེ་ད་ང་ར་ད་རིས་ལོག་བཅའ་མར་གཏོགས་དགོ་པའི་གི་གནད་དོན་གཙོ་བོ་ར་ང་བཅས་ར་འཇིག་རྟེན་པའི་གི་གཏམ་དཔེ་ལས་འཕྲལ་གྱི་བདེ་སྡུག་མ་བལྟ་ཕུགས་ཀྱི་བསམ་བློ་མ་བཞག་ཟེར་སླབ་སྲོལ་ཡོད་དོ་བཟུམ་སྦེ་ཏེ་ང་ར་དང་པ་རྩ་བ་གསུམ་ལུ་ཕྱག་ཕྱིད་ཞུ་ནི་དང་དམིགས་བསལ་གྱིས་ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་མི་སེར་ཡོངས་ལུ་ཕྱག་ཕྱིད་ཞུ་ནི་གི་བསམ་བློ་སྦོམ་ཡོདཔ་ལས་བརྟེན་ཨིན་ཟེར་ཞུ་ནི་ལགས། ལོ་ན་ཚོད་ཀྱི་ཐད་ལས་འབད་རུང་ཆུང་བའི་ཟེར་མར་མ་ལུས་ཟེར་ཞུ་ནི་ལགས། རྒས་པའི་ཟེར་འདི་ཡང་མ་ཐལ་ཟེར་ཞུ་ནི་ལགས། ལོ་ན་ཚོད་ཀྱི་ཐད་ལས་ག་ཅི་ཏེ་ཐལ་ཏོག་ཏོ་ཡོད་པའི་གུ་ལས་ཏེ་ཁེ་ཁུ་ལས་ཅན་གཉའ་གི་གི་རྒྱུད་པ་ར་ཨིན་ཟེར་ཞུ་ནི་ལགས། རྒས་པ་ཁུར་ཆ་ཅན་བག་ཐེབས་པའི་གི་རྟ་ར་ཨིན་ཟེར་ཞུ་ནི་ལགས། འགན་ཁུར་འདི་ཅན་འཐུས་ཤོར་མེད་པར་ཕྱག་ཞུ་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་འབྲུག་མི་མི་སེར་ཡོངས་ཀྱིས་མཁྱེན་དགོཔ་འདི་ཅིག་ང་བཅས་ཚོགས་པའི་གི་ཁ་ཐུག་ལས་རྒྱལ་ཁབ་ཀྱི་ཏེ་ང་བཅས་ར་རྒྱལ་ཁབ་ཀྱི་འཆར་གཞི་གི་མ་དངུལ་གྱི་ལོ་རྒྱུས་འདི་སླབ་དགོཔ་ར་མེད་ཟེར་ཞུ་ནི་ལགས། ཕྱིའི་མ་རྩ་གཞི་བཙུགས་དོན་ལུ་རྐྱངམ་ཅིག་ར་ཐེར་འབུམ་500་གུ་ཡར་སེང་སྟེ་གིས་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཨ་ནི་འདི་འཆར་གཞི་སྦོམ་ཨིན་ཟེར་ཞུ་ནི་ལགས། འཆར་གཞི་ཆུང་ཀུ་གི་ལོ་རྒྱུས་མེན་ཟེར་ཞུ་ནི་ལགས། ད་ཅི་ཐེར་འབུམ་15་ཕུལ་མི་འདི་ང་བཅས་ར་གནས་སྐབས་ཅིག་གི་དོན་ལུ་ཏེ་ང་བཅས་ར་ཏེ་འདི་ནང་ལས་འཆར་གཞི་ལྷན་ཐབས་ང་བཅས་ར་དཔལ་འབྱོར་ལྷན་ཐབས་འཆར་གཞི་མ་དངུལ་ཏེ་ཐེར་འབུམ་ 15 འདི་འདི་གི་དོན་ལུ་སྦེ་ཏེ་ཞུ་ཞུཝ་ཨིན་ཟེར་ཞུ་ནི་ལགས། གནད་དོན་འདི་ལས་བརྟེན་ཏེ་གིས་སྦེ་ཏེ་ད་ཅི་ང་གོང་ལས་ཞུ་ཡི་ཟེར་ཞུ་ནི་ལགས། ད་ང་ར་ཏེ་བཀོ་རྐྱབ་ཀྱི་ཐད་ལས་འབད་དེ་གིས་འབད་སོང་ཅི་རུང་ཏེ་མོ་བཏབ་རྩིས་བཏབ་ཀྱི་ཐད་ལས་འབད་དེ་གིས་འབད་སོང་ཅི་རུང་ར་ཏེ་དུས་ཅི་ཚར་གཅིག་འདི་གོ་སྐབས་ཏེ་དམངས་གཙོ་ཚོགས་པའི་གི་གདམ་ངོ་ཏེ་ང་ར་ལུ་ཏེ་གནངམ་འདྲཝ་ཅིག་འབད་བ་ཅིན་ང་ར་གྲ་སྒྲིག་ཡོད་ཟེར་ཞུ་ནི་ལགས། ཏེ་ག་ར་གིས་ཚོགས་རྒྱན་གྱི་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་ལགས་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ད་རུང་ཚར་གཅིག་དྲན་གསོ་ཞུ་དགོ་པས། རྒྱབ་ཞབས་ཞུ་བར་གསུང་གནང་མས་ལགས། ལགས་ལགས་ལགས་སྐར་མ་གསུམ་གྱི། ལགས་ལགས། ད་ཕུན་སུམ་ཚོགས་པ་ཟེར་བའི་མིང་འདི་ལུ་གཞི་བཞག་སྟེ་གིས་སྦེ་ཏེ་འདས་པའི་ལོ་ངོ་ཚུ་ནང་ལུ་ཕྱག་ལཱ་གནངམ་ད་ཏེ་རིགས་བསྒྲེས་ཏེ་ར་གནང་ཡི་ཟེར་ཞུ་ནི་ལགས། སྤྱི་ལོ་2008 ལས་2013 ཚུན་ཏེ་གཞུང་སྐྱོང་འབད་བའི་ནམ་དུས་ལུ་ཡང་ཏེ་ང་བཅས་ཀྱི་སྲིད་བྱུས་ཀྱི་མ་ཏེ་དམིགས་གཏད་བསྐྱེད་ས་གསུམ་ཡོད་ཟེར་ཞུ་ནི་ལགས། དེ་ཡང་ཏེ་རང་མགོ་རང་འདྲོངས་འདི་ཨིན་ཟེར་ཞུ་ནི་ལགས། རང་དབང་རང་བཙན་འདི་ཨིན་ཟེར་ཞུ་ནི། དེ་བཟུམ་སྦེ་ཡུན་བརྟན་གྱི་གོང་འཕེལ་གྱི་སྲིད་བྱུས་ལུ་དམིགས་གཏད་བསྐྱེད་ཡི་ཟེར་ཞུ་ནི་ལགས། ད་རེས་བཟའ་ནི་ཡོད་ནངས་པ་བཟའ་ནི་མེད་པའི་གི་སྲིད་བྱུས་མ་བརྩམ་ཟེར་ཞུ་ནི་ལགས། ཚོགས་རྒྱན་ལྷག་ནི་གི་དོན་ལུ་ཏེ་ང་བཅས་ཀྱི་གཞུང་གི་བང་མཛོད་ནང་ལུ་བང་མཛོད་སྟོངམ་བཏོན་ནི་གི་ཁས་བླངས་མ་འབད་ཟེར་ཞུ་ནི་ལགས། འདི་ཚུ་ག་ར་ཕུན་སུམ་ཚོགས་པ་གི་མིང་ལུ་གཞི་བཞག་སྟེ་གིས་ཕྱག་ལཱ་གནང་ཡི་ཟེར་ཞུ་ནི། ད་ལྡོག་ཕྱོགས་ཚོགས་པ་སྦེ་བཞུགས་པའི་ནམ་དུས་ལུ་ཡང་གཞུང་ལུ་སྐྱོན་བརྗོད་འབད་འོས་འབབ་ཡོད་རུང་མེད་རུང་གོང་དུ་གོང་ལས་བཟོ་ཚུགས་ཏེ་གིས་མ་འབད་ཟེར་ཞུ་ནི་ལགས། གཞུང་ཁག་ཆེ་བའི་ནམ་དུས་ལུ་རྒྱལ་ཁབ་སྟབས་མ་བདེཝ་ཐོན་པའི་ནམ་དུས་ལུ་རྒྱབ་སྐྱོར་ག་དེ་དྲག་དྲག་ཕུལ་ཡི་ཟེར་ཞུ་ནི་ལགས། ད་འདི་ཚུ་ཡང་ག་ར་ཕུན་སུམ་ཚོགས་པ་གི་མཚན་གུ་གཞི་བཞག་ཐོག་ལས་ཕྱག་ལཱ་གནང་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཞིང་གཤེགས་དང་པ་འབྲུག་རྒྱལ་གསུམ་པ་གིས་ག་ཅི་གསུངས་ནུག་ཟེར་བ་ཅིན་ལམ་འཛོལ་བ་ཉི་མའི་ཧབ་ཤིང་གྲོས་འཛོལ་བ་སྐྱེས་པའི་གོང་བྱུང་ཨིན་ཟེར་ཞུ་ནུག་ལགས། ལམ་འདི་འཛོལཝ་འདྲཝ་ཅིག་འབད་བ་ཅིན་ཡང་དྲོ་པ་ཡང་ཕྱི་རུ་ཡང་ནངས་པ་ཡང་གནངས་ཚེ་ཚུར་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། བསྟུན་གྲོས་འདི་འཛོལ་སོངམ་འདྲཝ་ཅིག་འབད་བ་ཅིན་གྲོས་བསྟུན་འདི་འཛོལ་སོངམ་འདྲཝ་ཅིག་འབད་བ་ཅིན་སྲིད་བྱུས་འདི་འཛོལ་སོངམ་འདྲཝ་ཅིག་འབད་བ་ཅིན་ཨ་ནི་འབདན་བསྐལ་པ་ལས་བསྐལ་པ་ཚུན་ཚོད་ཀྱི་བར་ན་ཚུར་ཐོབ་པར་ལཱ་ཁག་ཡོད་ཟེར་ཞུ་ནི་ལགས། ལམ་ངོ་མ་འདི་ནང་ལྷོད་ཚུགས་པར་ལཱ་ཁག་ཡོད་ཟེར་ཞུ་ནི། ད་དེ་འབདཝ་ལས་འབྲུག་པའི་མི་སེར་ཡོངས་ཀྱིས་ལོ་ངོ་15་ཚུན་ང་བཅས་འབྲུག་ཕུན་སུམ་ཚོགས་པ་ལུ་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། དེ་ལུ་བཀའ་དྲིན་ཆེ་ཟེར་ཞུ་ནི། ད་རུང་གསོལཝ་བཏབ་དོ་ལགས། རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར། ད་ང་བཅས་ཀྱིས་ཁས་བླངས་བརྩམ་རེ་བརྩམ་ཚེ་ཡུན་བརྟན་གྱི་ཐོག་ལས་ཨིན་ཟེར་ཞུ་ནི་ལགས། དེ་ཚུ་ལོ་ངོ་15་གི་ཉམས་མྱོང་གི་བཅུད་དོན་དེ་ཚུ་ཡོད་ཟེར་ཞུ་ནི་ལགས། ད་དེ་འབདཝ་ལས་འབྲུག་པའི་མི་སེར་ཡོངས་ཀྱིས་ང་བཅས་འབྲུག་ཕུན་སུམ་ཚོགས་པ་ལུ་རྒྱབ་སྐྱོར་གནང་འདྲཝ་ཅིག་འབད་བ་ཅིན་ནུབ་བི་ཏང་སི་ཇི་གི་འདེམས་ཁོངས་ཀྱི་མི་སེར་ཡོངས་ཀྱིས་ང་ལུ་རྒྱབ་སྐྱོར་གནང་འདྲཝ་ཅིག་འབད་བ་ཅིན་ང་ར་གི་ཁ་ཐུག་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་འདྲ་མཉམ་དང་དྲང་བདེན་གྱི་ཐོག་ལས་ནུབ་བི་ཏང་སི་ཇི་གི་འདེམས་ཁོངས་འདི་དགའ་སྐྱིད་ཕུན་སུམ་ཚོགས་པའི་གི་མི་སྡེ་ཅིག་བཟོ་ནི་གི་ཁས་བླངས་དང་དམིགས་གཏད་ཡོད་ཟེར་ཞུ་ནི་ལགས། ཏེ་ནཱ་བུ་ཚུ་གིས་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ཞུ་དོ་ལགས། ལགས་ལགས་བཀའ་དྲིན་ཆེ། ད་ནཱ་གི་འདི་ཚུ་ག་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ཨ་ནི་ཅིག་ཁར་ལུ་ང་བཅས་ད་རེས་ཀྲོང་གསར་རྫོང་ཁག་དེ་ལས་ནུབ་བི་ཏང་སི་ཇི་གི་ཏེ་འདེམས་ཁོངས་ཀྱི་ང་བཅས་ར་མི་མང་རྩོད་འགྲན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་ང་བཅས་ར་ནཱ་ཚོགས་པའི་ངོ་ཚབ་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནང་ཡི། འདི་ལུ་ང་བཅས་ག་ར་གིས་ཚར་ཅིག་ལེགས་སོ་ཅིག་ཕུལ་གེ་ལགས། ལགས་བཀའ་དྲིན་ཆེ། ད་འདི་དང་གཅིག་ཁར་ད་རེས་ང་བཅས་ར་ད་ལས་རིམ་ཕུལ་སའི་ས་གོ་འདི་འབད་བ་ཅིན་ཏེ་ང་བཅས་ཀྲོང་གསར་ཤེས་རབ་གླིང་ཏེ་སློབ་གྲྭ་ཆེ་བ་ནང་ལས་སྦེ་ཕུལ་དོ། ད་སློབ་གྲྭའི་ཁ་ཐུག་ལས་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་ཡི། འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་འདི་དང་གཅིག་ཁར་ད་རུང་ཅིག་ད་ང་བཅས་ར་ད་རེས་ལས་རིམ་འདི་ཚུ་དེ་སྦེ་བཅའ་སྒྲིག་འདི་སྦེ་ཕུལ་ཚུགས་མི་འདི་ཏེ་ང་བཅས་ནཱ་ཀྲོང་གསར་རྫོང་ཁག་གི་ཏེ་གློག་མེ་ལས་འཛིན་གྱི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་གནང་སྟེ་གིས་སྦེ་ཏེ་གློག་མེ་འདི་ཚུ་ནཱ་ཇེ་ནེ་རེ་ཊར་ནང་ཁར་བཙུགས་ཏེ་གིས་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ནཱ་ལས་མར་ང་བཅས་དངོས་མཐོང་འདི་ཚུ་ཏེ་ནཱ་ལས་སྦེ་རྒྱུན་ཆད་མེད་པར་ཕུལ་ཚུགས་མི་འདི་གཙོ་བོ་ར་ཏེ་ང་བཅས་ར་འབྲུག་གཞུང་འཕྲུལ་རིག་ལས་སྡེ་གོབ་ཊེཀ་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་མ་བཏུབ་སྦེ་ར་གནང་སྟེ་གིས་སྦེ་ད་ལྟོ་ཚུན་ཚོད་དེ་སྦེ་ཕུལ་དོ། ད་ལས་ཕར་འབད་རུང་དེ་སྦེ་ཕུལ་ནི་ཨིན་ན། འདི་ལུ་ཡང་བཀའ་དྲིན་ཆེ་ཟེར་ཞུ་གེ། ད་ད་རེས་ང་བཅས་ར་ནཱ་ཏེ་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ཡང་ཏེ་སྐུ་འོ་བརྒྱལ་བ་ལུ་མ་བཟོད་པར་ད་རེས་གནམ་བསིལ་ཀྲག་ཀྲ་ལུ་ཏེ་ང་བཅས་འདེམས་ངོ་ཚུ་ལུ་རྒྱབ་སྐྱོར་གནང་བར་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་ང་བཅས་ར་རྫོང་ཁག་གི་འགོ་དཔོན་ཚུ་དེ་བཟུམ་སྦེ་ར་ང་བཅས་ར་རྒྱལ་གཞུང་འབྲུག་གི་དགའ་བདེ་གི་ཏེ་ང་བཅས་ར་ཆ་འོག་གི་འགོ་བདག་གིས་གཙོས་པའི་གི་ཁྲིམས་སྲུང་གི་འགོ་དཔོན་ཚུ་གིས་ང་བཅས་ཕྱི་ཁ་ལས་ཀྱི་ཏེ་མི་སེར་ལུ་ལྟ་རྟོག་དང་འདི་ཚུ་ང་བཅས་ར་ནང་ན་གི་ལས་རིམ་འདི་ཚུ་ལེགས་ཤོམ་སྦེ་འགྱོ་ནི་ ནི་ལུ་ཡང་རྒྱབ་སྐྱོར་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་ར་བཙག་འཐུ་ནང་ལུ་ཕྱག་ལཱ་གནང་མི་ངོས་ལེན་འགོ་དཔོན་དང་དེ་ལས་རྒྱལ་ཡོངས་ཀྱི་ལྟ་རྟོག་པ་དེ་བཟུམ་སྦེ་ར་གཞན་དང་གཞན་ཡང་རྒྱབ་སྐྱོར་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་དམིགས་བསལ་གྱིས་ཏེ་ད་ཅི་ཚར་གཅིག་ཞུ་ཡི། ཏེ་ང་བཅས་ར་སློབ་ཕྲུག་ཚུ་གི་ཁ་ཐུག་ལས་ད་རེས་ཏེ་ང་བཅས་སྲིད་ཚོགས་ཀྱི་དེ་བཟུམ་གྱི་ལས་རིམ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་མ་འོངས་ཀྱི་ན་གཞོན་འདི་ཚུ་ཨིན་པས། ང་བཅས་མ་འོངས་ཀྱི་མི་སེར་ཚུ་གི་ཁ་ཐུག་ལས་འདི་ཚུ་ཧ་གོ་དགོཔ་ཁག་ཆེ་ལགས། ཨ་ནཱ་ལུ་བྱོན་གནང་སྟེ་གིས་སྦེ་ཏེ་ད་རེས་འབྲེལ་གཏོགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ནངས་པ་གི་ལས་རིམ་བཟུམ་ཅིག་འབད་བ་ཅིན་ཏེ་ང་བཅས་ད་རུང་འདི་ནང་ལས་ར་ཕུལ། ཏེ་འདི་ནང་ལུ་ར་ང་བཅས་ཀྲོང་གསར་རྫོང་ཁག་གི་ཏེ་ནཱ་གི་ལས་རིམ་ང་བཅས་བསྒྲགས་གཏམ་གླང་མཐིལ་གྱི་ལས་རིམ་ཕུལ་ད་རུང་འདི་ནང་ལུ་ཡང་བཅའ་མར་གཏོགས་གནང་ནི་གི་རེ་བ་དང་གཅིག་ཁར་ལུ་ད་རེས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ནཱ་ལས་མར་འཕྲོ་མཐུད་དེ་ང་བཅས་གནས་ཚུལ་འདི་ཚུ་ཕུལ། དེ་གི་རྟིང་བདའ་སྟེ་གིས་སྦེ་ཏེ་ང་བཅས་ཆུ་ཁ་རྫོང་ཁག་གི་བོང་ཀུ་རྐྱབ་ཤད་ཀྱི་ཏེ་ལས་རིམ་འདི་གཟིགས་གནང་ཟེར་ཞུ་ནི། ད་ལྟོའི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འབྲུག་ཁུལ་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་12པའི་སྤྱི་ཚེས་30དང་31ལུ་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཚེ་དབང་གནང་ནི་གི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་བྱོན་ཏེ་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་17631དང་ཕུན་ཚོགས་དབང་དང་གཅིག་ཁར་77477794 ཡང་ཅིན་གློག་འཕྲིན་ཁ་བྱང་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་མས། འབྲུག་མི་ཡོངས་ལུ་གནང་བ་ཧན་པའི་སྙན་ཞུ་ཅིག་ཞུ་བ་ཅིན་ཨེན་ཨེན་སི་ཚོང་ཁང་གི་ཁ་ཐུག་ལས་གནམ་དགུན་ག་ར་ལུ་ཉེ་བར་མཁོ་བའི་གྱོན་ཆས་ཚ་ཏོག་ཏོ་ཚུ་གོང་ཚད་བརྒྱ་ཆ་30ཚུན་མར་ཕབ་ཀྱི་ཐོག་ལས་ཕུལ་དོ་ཡོདཔ་མ་ཚད་གོ་ལ་ལ་ལུ་ཅིག་གཅིག་ཉོ་བ་ཅིན་གཅིག་རིན་མེད་སྟོང་པ་སྦེ་ཕུལ་དོ་ཡོདཔ་ལས་ག་ར་བཞེས་པར་བྱོན་གནང་ཟེར་ཞུ་ནི་ཨིན། ཐིམ་ཕུག་ལུ་འབད་བ་ཅིན་ལྕང་གླིང་མི་ཐང་བ་ཕྱུགས་ཀྱི་ལྟག་ལུ་སྤ་རོ་ཊེག་སི་པར་ཀིང་གི་སྦོ་ལོགས་ཁར། མོང་སྒར་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁར། དགེ་ལེགས་ཕུག་སའུ་ཐརན་ཀེ་ཕེ་གི་སྦོ་ལོགས་ཁར། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་གཞུང་ལམ་གྱི་སྦོ་ལོགས་ཁར་ཡོདཔ་ལས་ག་ར་བྱོན་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལས་ཨིན་ཊར་ནེཊ་ལིསི་ལེནཌ་དང་པོསཊ་པེཌ་སར་བི་སེས་ཀྱི་ཀེ་རེ་ཌིཊ་པོ་ལི་སི་གསརཔ་གཞི་བཙུགས་འབད་དེ་ཡོད་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འགྲེམ་པ་ཚུ་གིས་དུས་ཚོད་ཀྱི་ནང་འཁོད་ཁྲལ་མ་བཏབ་པར་ཡོད་མི་ཚུ་བཏབ་གནང་ཟེར་མས། ཁ་གསལ་གྱི་དོན་ལུ་www.tashicell.com དང་ཡང་ན་770000གྱི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། དྲིམ་ཞིམ་ཏོག་ཏོ་འདི་མས། ངེའི་ཨ་མ་གིས་ལྟོ་འདི་ར་བྱིན་མི་ས། I love you ཨ་མ། ཁོ་ངེའི་ཨ་པ་ཨིན། ངེའི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གྱི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་འདི་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་འདི་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་འདི་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་འདི་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་འདི་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. སྐུ་གཟུགས་བཟང་པོ། ཁྱད་ཚད་ལྡན་པའི་འགྲེམས་ཐོ་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་གེ། ཁྱེད་རའི་འགྲེམས་ཐོ་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱེད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤོག་ཀ་པ་ཅིག་འོངམ་ཨིན། ཡིག་ཤོག་ཀ་པ་འདི་ནང་ཡོད་པའི་ཡིག་ཆ་མ་འཛོལ་བར་བཀང་ནིའི་དོན་ལས་ཁ་སྐད་ཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་སྲིད་དོན་ཚོགས་པ་ཚུའི་མིང་དང་ངོ་རྟགས་ཡོད་མི་ཡིག་ཤོག་ཁ་པ་ཅིག་ཡང་འོང་། ད་འགྲེམས་ཐོ་ཚོགས་རྒྱན་བཙུགས་མི་ཚུ་གིས་འགྲེམས་ཐོ་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་བའི་ཧེ་མ་ཁ་སྐད་འདི་ལེགས་ཤོམ་སྦེ་ལྷབ་དགོ། འདི་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱེད་ར་གི་མིང་གསལ་དང་ངོ་སྤྲོད་ལག་ཁྱེར་ཨང་ཡང་ན་ཚོགས་རྒྱན་བཙུགས་མི་ངོས་འཛིན་འདྲ་པར་ཨང་དེ་ལས་འདེམས་ཁོངས་ཚུ་མ་འཛོལ་བར་བཀོད་དགོ། དེ་ལས་ཁྱེད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་བྱ་ཐབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱེད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་དང་གཞན་མི་ཁ་གསལ་ཚུ་བཙུགས་དགོ། ད་ཡིག་ཤོག་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པ་འདི་ནང་ཁྱེད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་འདུའི་དོན་ལུ་སྲིད་དོན་ཚོགས་པའི་མིང་དང་ངོ་རྟགས་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱེད་རའི་བློ་འདོད་དང་འཁྲིལ་སྲིད་དོན་ཚོགས་པ་ཚུ་གི་གྲས་ལས་ཅིག་གདམ་ཁ་གནང་ནི་གི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀོད་དགོ། ཨིན་རུང་སྲིད་དོན་ཚོགས་པ་གཅིག་ལུ་ཨིན་རྟགས་བཀོད་ཞིནམ་ལས་གཞན་མི་སྲིད་དོན་ཚོགས་པ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤོག་ཁ་པ་ནང་བཙུགས་ཏེ་ཡིག་ཤོག་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། ད་འགྲེམས་ཐོ་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་སྲིད་དོན་ཚོགས་པའི་མིང་དང་ངོ་རྟགས་ཡོད་པའི་ཡིག་ཤོག་ཁ་པ་འདི་ལོག་སྟེ་ར་ཡིག་ཤོག་ཁ་པ་ནང་བཙུགས་དགོ། ད་ཡིག་ཤོག་ཁ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤོག་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤོག་ཁ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤོག་ཁ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤོག་ཁ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་དེ་མགྱོགས་མགྱོགས་བསྐྱལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ཁྱད་ཚད་ལྡན་པའི་མི་ངོམ་ཚུ་གིས་འགྲེམས་ཐོ་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། ཁྱིམ་ནང་བཟོ་བཏུབ་མི་རྩེདམོ། བཟོ་ཐངས་དང་རྩེད་ཐངས། བོ་ཊལ་གྱི་རྩེདམོ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། ད་རིས་ང་བཅས་བོ་ཊལ་གྱི་རྩེདམོ་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་བོ་ཊལ་གཅིག། ཆུ་དང་ཇུསི་གི་བོ་ཊལ་ལག་ལེན་འཐབ་རུང་བཏུབ། དེ་ལས་སེ་ལོ་ཊེབ། མཇུག་ར་སོན་འབྲུ་ག་བཟུམ་ཡང་ལག་ལེན་འཐབ་བཏུབ། དཔེར་ན་ཆུམ་དང་དཱལ། དང་པ་ར་བོ་ཊལ་འདི་འཇའ་ཆི་ཆི་བཟོ་གེ། བོ་ཊལ་འདི་འཇའ་ཆི་ཆི་བཟོ་ནི་གི་དོན་ལུ་ཚོས་གཞི་མ་འདྲཝ་གི་སེ་ལོ་ཊེབ་ལག་ལེན་འཐབ་བཏུབ། བོ་ཊལ་འདི་ཁ་ཏོ་བཅད་ཞིནམ་ལས་སྒྲིང་སྒྲི་སྦེ་སེ་ལོ་ཊེབ་ཀྱིས་བསྡམ་གནང་། ནང་འཛུལ་ཡོད་མི་ཅ་ལ་ཆུང་ཀུ་ཚུ་ཨ་ལུ་གིས་བཟའ་སྟེ་སྐེམ་ཐོན་ནི་ཉེན་ཁ་སྦོམ་ཡོད། རྩེདམོ་འདི་གིས་ལག་པ་གི་བཟུང་ཐངས་མ་འདྲཝ་ཚུ་ལག་ལེན་འཐབ་ནི་ལུ་ཕན་ཐོགས། དེ་ལས་དྲན་པ་བཏང་ནི་དང་ཧ་གོ་ཐངས་ཚུ་ཡང་ཡར་འཕེལ་འགྱོཝ་ཨིན། ཨ་ལུ་མ་སྐྱེས་ཚུ་གིས་ཁོང་རའི་ལགཔ་སྤརཝ་ད་དེ་ལས་སྐེ་བསྒོརཝ་ད་རྒྱུ་དང་འབྲས་བུ་གི་སྐོར་ལས་ཧ་གོ་ཚུགསཔ་ཨིན། ཨ་ནི་རྩེདམོ་འདི་དང་གཅིག་ཁར་ཨ་ལུ་གི་དོན་ལས་ཞབས་ཁྲ་འཐེན་ནི་དེ་ལས་རྣམ་འགྱུར་སྟོན་ནི་གི་ཐོག་ལས་ཨ་ལུ་དང་གཅིག་ཁར་ལེགས་ཤོམ་སྦེ་འབྲེལ་བ་འཐབ་བཏུབ། མཇུག་ར་རྩེདམོ་ཚུ་ག་ཧེ་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། The TashiCell informs its valued customers that they have implemented the new credit policy for internet leased line and postpaid services from 1st of November 2023. Therefore, they request customers with pending bills to update the payment before the due date. For more information, please log on to www.tashicell.com or call 7700. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འབྲུག་ཁུ་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་12པའི་སྤྱི་ཚེས་30དང་31ལུ་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གིས་ཚེ་དབང་གནང་ནི་གི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760131དང་ཕུན་ཚོགས་དབངམོ་དང་གཅིག་ཁར་77477794 ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་མས། འབྲུག་མི་ཡོངས་ལུ་རྣ་བར་སྙན་པའི་སྙན་ཞུ་ཅིག་ཞུ་བ་ཅིན་ཨེན་ཨེན་སི་ཚོང་ཁང་གི་ཁ་ཐུག་ལས་གནམ་དགུན་ག་ར་ལུ་ཉེ་བར་མཁོ་བའི་གྱོན་ཆས་ཚ་ཏོག་ཏོ་ཚུ་གོང་ཚད་བརྒྱ་ཆ་30ཚུན་མར་ཕབ་ཀྱི་ཐོག་ལས་ཕུལ་དོ་ཡོདཔ་མ་ཚད་གོ་ལ་ལ་ལུ་ཅིག་གཅིག་ཉོ་བ་ཅིན་གཅིག་རིན་མེད་སྟོང་པ་སྦེ་ཕུལ་དོ་ཡོདཔ་ལས་ག་ར་བཞེས་པར་བྱོན་གནང་ཟེར་ཞུ་ནི་ཨིན། ཐིམ་ཕུག་ལུ་འབད་བ་ཅིན་ལྕང་གླིང་མི་ཐང་བ་ཅུ་གི་ལྟག་ལུ་སྤ་རོ་ཊེག་སི་པར་ཀིང་གི་སྦོ་ལོགས་ཁར། མོང་སྒར་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁར། དགེ་ལེགས་ཕུག་སའུ་ཐརན་ཀེ་ཕེ་གི་སྦོ་ལོགས་ཁར། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་གཞུང་ལམ་གྱི་སྦོ་ལོགས་ཁར་ཡོདཔ་ལས་ག་ར་བྱོན་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལས་ཨིན་ཊར་ནེཊ་ལིསི་ལའིན་དང་པོསཊ་པེཌ་སར་བི་སེས་ཀྱི་ཀེ་རེ་ཌིཊ་པོ་ལི་སི་གསརཔ་གཞི་བཙུགས་འབད་དེ་ཡོད་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་དུས་ཚོད་ཀྱི་ནང་འཁོད་ཁྲལ་མ་བཏབ་པར་ཡོད་མི་ཚུ་བཏབ་གནང་ཟེར་མས། ཁ་གསལ་གྱི་དོན་ལུ་www.tashicell.com དང་ཡང་ན་7700གི་ནང་ལུ་འབྲེལ་བ་འཐབ་གནང་ཟེར་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། ཞིམ་ཞིམ་ཏོག་ཏོ་འདི་མས། ངེའི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོ་ངེའི་ཨ་པ་ཨིན། ངེའི་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ངེའི་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེའི་གི་ནུམོ་ཨིན། ཨ་ནི་ངེའི་གི་ཨམ་ཅུམ་གྱི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. སྐུ་གཟུགས་བཟང་པོ། ཁྱད་ཚད་ལྡན་པའི་འགྲེམས་ཐོ་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་གེ། ཁྱོད་རའི་འགྲེམས་ཐོ་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་དེ་ནང་དང་པ་ར་ཡིག་ཤོག་དཀརཔོ་ཅིག་འོངམ་ཨིན། ཡིག་ཤོག་ཀ་པ་འདི་ནང་ཡོད་པའི་ཡིག་ཆ་མ་འཛོལ་བར་བཀང་ནིའི་དོན་ལས་ཁ་སྐད་གཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་སྲིད་དོན་ཚོགས་པ་ཚུའི་མིང་དང་ངོ་རྟགས་ཡོད་མི་ཡིག་ཤོག་ཁ་པ་ཅིག་ཡང་འོང་། ད་འགྲེམས་ཐོ་ཚོགས་རྒྱན་བཙུགས་མི་ཚུ་གིས་འགྲེམས་ཐོ་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་བའི་ཧེ་མ་ཁ་སྐད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་ར་གི་མིང་གསལ་དང་ངོ་སྤྲོད་ལག་ཁྱེར་ཨང་ཡང་ན་ཚོགས་རྒྱན་བཙུགས་མི་ངོས་འཛིན་འདྲ་པར་ཨང་དེ་ལས་འདེམས་ཁོངས་ཚུ་མ་འཛོལ་བར་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་བྱ་ཐབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་དང་གཞན་མི་ཁ་གསལ་ཚུ་བཙུགས་དགོ། ད་ཡིག་ཤོག་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པ་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་འདུའི་དོན་ལུ་སྲིད་དོན་ཚོགས་པའི་མིང་དང་ངོ་རྟགས་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་སྲིད་དོན་ཚོགས་པ་ཚུ་གི་གྲས་ལས་གཅིག་གདམ་ཁ་གནང་ནི་གི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀོད་དགོ། ཨིན་རུང་སྲིད་དོན་ཚོགས་པ་གཅིག་ལུ་ཨིན་རྟགས་བཀོད་ཞིནམ་ལས་གཞན་མི་སྲིད་དོན་ཚོགས་པ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤོག་ཁ་པ་ནང་བཙུགས་ཏེ་ཡིག་ཤོག་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། ད་འགྲེམས་ཐོ་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་སྲིད་དོན་ཚོགས་པའི་མིང་དང་ངོ་རྟགས་ཡོད་པའི་ཡིག་ཤོག་ཁ་པ་འདི་ལོག་སྟེ་ར་ཡིག་ཤོག་ཁ་པ་ནང་བཙུགས་དགོ། ད་ཡིག་ཤོག་ཁ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤོག་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤོག་ཁ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤོག་ཁ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤོག་ཁ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་དེ་མགྱོགས་མགྱོགས་བསྐྱལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ཁྱད་ཚད་ལྡན་པའི་མི་ངོམ་ཚུ་གིས་འགྲེམས་ཐོ་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། ཁྱིམ་ནང་བཟོ་བཏུབ་མི་རྩེདམོ། བཟོ་ཐངས་དང་རྩེད་ཐངས། བོ་ཊལ་གྱི་རྩེདམོ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། ད་རིས་ང་བཅས་བོ་ཊལ་གྱི་རྩེདམོ་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་བོ་ཊལ་གཅིག། ཆུ་དང་ཇུསི་གི་བོ་ཊལ་ལག་ལེན་འཐབ་རུང་བཏུབ། དེ་ལས་སེ་ལོ་ཊེཔ། མཇུག་ར་སོན་འབྲུ་ག་བཟུམ་ཡང་ལག་ལེན་འཐབ་བཏུབ། དཔེར་ན་ཆུམ་དང་དཱལ། དང་པ་ར་བོ་ཊལ་འདི་འཇའ་ཆི་ཆི་བཟོ་གེ། བོ་ཊལ་འདི་འཇའ་ཆི་ཆི་བཟོ་ནི་གི་དོན་ལུ་ཚོས་གཞི་མ་འདྲཝ་གི་སེ་ལོ་ཊེཔ་ལག་ལེན་འཐབ་བཏུབ། བོ་ཊལ་འདི་ཁ་ཏོ་བཅད་ཞིནམ་ལས་སྒྲིང་སྒྲི་སྦེ་སེ་ལོ་ཊེཔ་གིས་བསྡམ་གནང་། ནང་གསེས་ཡོད་མི་ཅ་ལ་ཆུང་ཀུ་ཚུ་ཨ་ལུ་གིས་བཟའ་སྟེ་སྐེམ་ཐོན་ནི་ཉེན་ཁ་སྦོམ་ཡོད། རྩེདམོ་འདི་གིས་ལག་པ་གི་བཟུང་ཐངས་མ་འདྲཝ་ཚུ་ལག་ལེན་འཐབ་ནི་ལུ་ཕན་ཐོགས། དེ་ལས་དྲན་པ་བཏང་ནི་དང་ཧ་གོ་ཐངས་ཚུ་ཡང་ཡར་འཕེལ་འགྱོཝ་ཨིན། ཨ་ལུ་མ་སྐྱེས་ཚུ་གིས་ཁོང་རའི་ལགཔ་སྤརཝ་ད་དེ་ལས་སྐེ་བསྒོརཝ་ད་རྒྱུ་དང་འབྲས་བུ་གི་སྐོར་ལས་ཧ་གོ་ཚུགསཔ་ཨིན། ཨ་ནི་རྩེདམོ་འདི་དང་གཅིག་ཁར་ཨ་ལུ་གི་དོན་ལས་ཞབས་ཁྲ་འཐེན་ནི་དེ་ལས་རྣམ་འགྱུར་སྟོན་ནི་གི་ཐོག་ལས་ཨ་ལུ་དང་གཅིག་ཁར་ལེགས་ཤོམ་སྦེ་འབྲེལ་བ་འཐབ་བཏུབ། མཇུག་ར་རྩེདམོ་ཚུ་ག་ཧེ་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་ རྫོང་གི་མ་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་ལུ་ཏེ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ས་ཆུའི་ལས་འཛིན་གྱིས་འབྲེལ་བ་ཡོད་པའི་ལས་སྡེ་ཚུ་ལས་རྒྱབ་སྐྱོར་ཚུ་ལེན་ཏེ་སྦེ་ཏེ་འབྲུག་པའི་ཀེ་བ་ཚུ་རྒྱ་གར་ལུ་ཏེ་བཙོང་ནི་གི་དོན་ལུ་ཚོང་ལམ་གཞན་ཚུ་འཚོལ་དོ་ཡོདཔ་ཨིན་པས། བཀྲ་ཤིས་གཡང་རྩེ་དང་བཀྲ་ཤིས་སྒང་གི་བར་ན་ཡོད་པའི་རྒྱམ་ཁ་འཕྲང་གི་ཟམ་གུ་ལས་ཏེ་རྒྱུན་འགྲུལ་འཐབ་མི་ཚུ་འགྲེམས་སྟོན་དགོ་པའི་ཞུ་བ་འབདཝ་ཨིན་པས། ད་གནས་ཚུལ་ཁ་གསལ། འབྲུག་ས་ཆུའི་ལས་འཛིན་གྱིས་འབྲེལ་བ་ཡོད་པའི་ལས་སྡེ་ཚུ་ལས་རྒྱབ་སྐྱོར་ལེན་ཏེ་སྦེ་ཏེ་འབྲུག་པའི་ཀེ་བ་ཚུ་རྒྱ་གར་ལུ་ཏེ་བཙོང་ནི་གི་དོན་ལུ་ཚོང་ལམ་གཞན་ཚུ་འཚོལ་དོ་ཡོདཔ་ཨིན་པས། ཏེ་ཁ་ཙ་ཁ་ཉིནམ་ཅིག་ཁར་ཕུན་ཚོགས་གླིང་གི་རིན་བསྡུར་ཁང་ནང་ལས་ཏེ་ཀེ་བ་ཊ་གང་མོ་བཏབ་ཀྱི་དོན་ལས་ཏེ་རྒྱ་གར་ཀོལ་ཀ་ཏ་ལུ་བཏང་ཡོདཔ་ཨིན་པས། ཏེ་ལཱ་ཚུ་ནུག་ནུག་ས་འགྱོ་བཏུབ་པ་ཅིན་སང་ཕོད་ལས་ཀེ་བ་ཕྱིར་ཚོང་འཐབ་མི་ཚུ་ཚོང་ལམ་མེད་པའི་གི་དཀའ་ངལ་འདི་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ལོ་ཨ་རྟག་ར་ཀེ་བ་གི་ལཱ་འབད་མི་མི་སེར་ཚུ་གིས་ཁོང་རའི་ཐོན་སྐྱེད་འདི་ཚུ་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་ཚུ་ནང་བསྐྱལ་ཞིནམ་ལས་ས་མཚམས་ཕར་ཁ་ལས་ཀེ་བ་ཉོ་མི་ཚུ་ལུ་བཙོངམ་ཨིན་མས། ཨིན་རུང་ཀེ་བ་ཚུ་དུས་ཚོད་ཁར་བཙོང་མ་ཚུགས་མི་དང་གོང་ཚད་ཡང་མནོ་མནོ་ས་ཐོབ་མ་ཚུགས་པའི་དཀའ་ངལ་ཐོན་དོ་ཡོདཔ་ཨིན་མས། དུས་ཅི་རིན་བསྡུར་ཁང་ནང་ཀེ་བ་ཕད་ཙི་སྟོང་ཕྲག་ལས་བཅད་དེ་རི་ཡོདཔ་ལས་མི་སེར་ཚུ་ལུ་གྱིས་སྦོམ་སྦེ་ར་ཕོག་ཡོདཔ་ཨིན་མས། ཏེ་འབྲུག་བཟའ་སྤྱོད་ལས་འཛིན་གྱིས་ཀོལ་ཀ་ཏ་ལུ་ཡོད་པའི་འབྲུག་གི་དོན་གཅོད་ཡིག་ཚང་དང་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་ཆ་མཉམ་འབྲེལ་འབད་དེ་དང་ཞག་སྤྱི་ཟླ་དགུ་པའི་ནང་ཀོལ་ཀ་ཏ་ལས་རྒྱ་གར་ཚོང་པ་ཅིག་ཕུན་ཚོགས་གླིང་ལུ་མགྲོན་བརྡ་འབད་ཞིནམ་ལས་ཞལ་འཛོམས་ཅིག་ཚོགས་ནུག། ཞལ་འཛོམས་དེ་གི་གྲོས་ཆོད་དང་བསྟུན་ཚོང་པ་དེ་གིས་ཁ་ཙ་ཁ་ཉིནམ་ཀེ་བ་ཊག་གང་མོ་བཏབ་ཀྱི་དོན་ལས་འབག་སོང་ཡོདཔ་ཨིན་མས། ལོ་བཅུ་ཐམ་གྱི་སྔོན་མ་བཟུམ་ཅིག་འབད་བ་ཅིན་མར་བཀལ་བཀལཝ་གི་ལོ་རྒྱུས་འདུག་ལགས། ད་ཨིན་དེ་གིས་འབད་ཞུ་རུང་ཏེ་ད་མར་ལུ་འདི་ཏེ་ང་བཅས་ར་གི་ངོ་མ་འདི་ར་ཀེ་བ་འདི་ཚུ་མར་ལུ་ཅིབསི་བཟོ་ནི་དང་ཨ་ནི་ཚུ་གི་ནང་ལུ་རྐྱངམ་ཅིག་མ་གཏོགས་ཏེ་མར་རོགས་ཨེ་ཟ་ད་ཨིང་སྐད་ནང་འབད་བ་ཅིན་ཊེ་བཱལ་པོ་ཊེ་ཊོ་ཟེར་ཞུཝ་མས། ཏེ་ཨ་ནི་གི་དོན་ལས་འདི་མར་བཏང་བཏངམ་མིན་ནུག་ཟེར་ཞུ་དོ་ལགས། ཨ་ནི་འབདཝ་ད་ད་རེས་འགོ་ཐོག་དང་པ་འོང་དོ་མས་ལགས། ཨ་ནི་འབདཝ་ད་ལུ་ཏེ་མར་གྱི་རོགས་ཁོང་ཀོན་སུ་མར་ཟེར་ཞུཝ་མས་ཨིང་སྐད་ནང་ལུ། ཏེ་ཁོང་ལོངས་སྤྱོད་མི་འདི་ཚུ་གིས་ཏེ་ལེགས་ཤོམ་སྦེ་ཡར་སོངམ་འདྲཝ་འབད་བ་ཅིན་ཏེ་ད་འདི་ནང་ལུ་ཚོང་ལམ་ཚུ་ལེགས་ཤོམ་ཐོབ་མས་ཟེར། འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཚུ་གིས་སླབ་མིའི་ནང་ལཱ་ཚུ་ལེགས་ཤོམ་སྦེ་འགྱོ་བཏུབ་པ་ཅིན་སང་ཕོད་ལས་འབྲུག་པའི་ཀེ་བ་ཚུ་གི་དོན་ལུ་ཚོང་ལམ་གྲ་སྒྲིག་འགྱོ་འོང་ཟེར་ཨིན་མས། དེ་བཟུམ་སྦེ་རིན་བསྡུར་ཁང་ཚུ་ནང་ཚོང་འབྲེལ་དང་རིན་བསྡུར་གྱི་ལཱ་ཚུ་འཇམ་ཏོང་ཏོ་བཟོ་ནིའི་དོན་ལུ་འབྲུག་བཟའ་སྤྱོད་ལས་འཛིན་གྱིས་དབང་འདུས་ཕོ་བྲང་དང་བུམ་ཐང་དེ་ལས་བཀྲ་ཤིས་སྒང་ལུ་ཟས་ཁང་རེ་རེ་རྐྱབ་དོ་ཡོདཔ་ཨིན་མས། ཏེ་མ་པ་ཀེ་བ་རྫོང་ཁག་ག་ར་དང་ཕྱདཔ་ད་ལུ་ཏེ་མང་ཤོས་ད་ཀེ་བ་ཐོན་སྐྱེད་མི་རོགས་དབང་འདུས་རྫོང་ཁག་ར་ཨིན་ཟེར་ཞུ་དོ་ལགས། ཏེ་གཅིག་བུམ་ཐང་ཨིན་མས་ལགས། ཨ་ནི་འབདཝ་ད་ལུ་ཏེ་ད་དབང་འདུས་དང་བུམ་ཐང་གི་རོགས་ཁོང་ར་ཁོང་ར་གི་ས་གོ་ནང་ཡར་ར་འབད་འབད་ཡར་འབད་ད་པ་ཅིན་ཏེ་ནཱ་ལུ་གནམ་མེད་ས་མེད་འགྱངས་སྦོམ་ཕོག་དགོཔ་མེད་ཟེར། ཏེ་ང་བཅས་ར་གི་ཧཱ་དང་དེ་ལས་སྤ་རོ་དང་ཆུ་ཁ་གི་འདི་ཏེ་ནཱ་ནཱ་ལས་ནཱ་གི་ཨོག་ཤཱན་ནང་ལས་ཏེ་ང་བཅས་ལེགས་ཤོམ་སྦེ་ར་ཏེ་ལག་ལེན་འཐབ་ཚུགས་ཟེར། ཏེ་ཨ་ནི་འབདཝ་ད་སང་ཕོད་ལས་འདི་ཏེ་ད་ཨ་ཙི་ཅིག་ང་བཅས་ར་གིས་ཏེ་ད་རེ་བ་དེ་སྦེ་ར་བསྐྱེད་དོ་ལགས་ལེགས་ཤོམ་འགྱོ་ནི་གི་ཅིག་ལགས། ལས་འཛིན་གྱི་འགོ་དཔོན་ཚུ་གིས་སླབ་མིའི་ནང་ཟས་ཁང་འདི་ཚུ་ནང་ཀེ་བ་ཚུ་སེལ་ནི་དང་ཆུ་འཁྱུ་ནི་དེ་ལས་གཡབ་ཁ་བཟོ་ནིའི་མཐུན་རྐྱེན་ཚུ་འོང་ཟེར་བཤད་ཅི། ཨིན་རུང་ཚོད་བསྲེ་བཞེས་མི་ཚུ་གི་ཐད་ལུ་མི་སེར་ཚུ་གིས་ཕུན་ཚོགས་གླིང་གི་རིན་བསྡུར་ཁང་ནང་ར་འབག་འོང་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་ཅི་ཉིན་མ་ཆུ་ཚོད་ཕྱེད་དང་བཞི་དེ་ཅིག་ཁར་ལུ་ཏེ་བཀྲ་ཤིས་སྒང་ཁ་གླིང་རྒེད་འོག་སྒོམ་ཆུ་ལུ་ཏེ་སྣུམ་འཁོར་ཨེ་སི་ཊར་ཅིག་ལམ་འོག་ལས་མར་མི་ཊར་60 དེ་ཅིག་གི་ས་ཁར་འབོ་བའི་རྐྱེན་ངན་ནང་སྐྱེས་ལོ་2 ལང་མི་ཨ་ལུ་ཅིག་ས་གནས་དེ་ཁར་ར་བསད་དཔ་ཨིན་མས། ཏེ་རྐྱེན་ངན་འདི་བྱུང་བའི་སྐབས་སྣུམ་འཁོར་འདི་ནང་ལུ་ཚེ་འདས་ཨ་ལུ་འདི་བརྩིས་ཏེ་སྦེ་ཏེ་ཁོང་མི་ལྔ་ཡོདཔ་ད་ཏེ་གཞན་མི་ཚུ་རྨ་སྐྱོན་བྱུང་སྟེ་ཡོདཔ་ལས་ཁ་གླིང་སྨན་ཁང་གི་ནང་ལུ་བསྐྱལ་ཡོདཔ་ཨིན་པས། ཏེ་ཁོང་ཆ་ཁྱབ་མོང་སྒར་ལས་པདྨ་དགའ་ཚལ་ཁ་ཐུག་ལུ་འགྱོ་བའི་སྒང་ཨིན་པས། ཏེ་སྣུམ་འཁོར་འདི་ག་ཅི་ལས་བརྟེན་ཏེ་འབོབ་རིལ་ཡོདཔ་ཨིན་ན་ཤེས་མ་ཚུགསཔ་ཨིན་པས། ཁ་ཙ་དབང་འདུས་ཕོ་བྲང་ཐེད་ཚོ་རྒེད་འོག་གི་ཏེ་བ་འཇོ་ཐང་གུ་ལས་སྐྱེས་ལོ་30ལང་མི་ཕོ་རྒས་ཅིག་ཏེ་སྤུ་ན་གཙང་ཆུ་ནང་ལུ་ཐིམ་པའི་གི་ཤུལ་ལུ་ག་སོངམ་མེདཔ་ཨིན་པས། ཏེ་ཁྲིམས་སྲུང་དང་བདེ་སྲུངཔ་ཏེ་དེ་ལས་ཕམ་ཚུ་གིས་ཏེ་ཕོ་རྒས་འདི་འཚོལ་བའི་སྒང་ར་ཡོདཔ་ཨིན་པས། ཏེ་ཕོ་རྒས་འདི་གི་སྤུན་ཆ་ཚུ་དང་འཁྲིལ་བ་ཅིན་ཕོ་རྒས་འདི་ཉིན་མ་ཆུ་ཚོད་3དེ་ཅིག་ཁར་ཆུ་འདི་བརྒལ་ནི་གི་དཔའ་བཅམ་པའི་སྐབས་ཆག་འབག་ཡོདཔ་ཨིན་མས། རྒྱལ་ཁབ་ནང་སློབ་གྲྭ་རྙིང་ཤོས་ཅིག་ཨིན་མི་ཏེ་བསམ་རྩེ་པན་བ་རི་སློབ་གྲྭ་ཆུང་བ་འདི་ཏེ་འབྲིང་རིམ་སློབ་གྲྭ་བར་མ་ལུ་རྒྱ་སྐྱེད་འབད་དེ་ཡོདཔ་ལས་ཏེ་རྟ་སྡིངས་རྒེད་འོག་གི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་སློབ་གྲྭ་འདི་རྒྱ་སྐྱེད་མ་འབད་བའི་ཧེ་མ་ཕམ་ཆ་ཁྱབ་ཡང་ཏེ་ཁོང་ར་གི་ཨ་ལུ་ཚུ་ཐག་རིང་ས་ཆུ་ཁ་དང་ཏེ་ཐིམ་ཕུག་གི་སློབ་གྲྭ་ཚུ་ནང་ལས་ཕར་བཏང་དགོཔ་ཐོན་ཏེ་སྡོད་ནུག། བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་ཁར་ཆགས་ཏེ་ཡོད་མི་པན་བ་རི་སློབ་གྲྭ་འདི་སྤྱི་ལོ་1960གྲངས་ལུ་གཞི་བཙུགས་འབད་ནུག། སློབ་གྲྭ་འདི་འཕྲལ་ཁམས་ཅིག་ལས་འབྲིང་རིམ་སློབ་གྲྭ་བར་མ་ལུ་རྒྱ་སྐྱེད་འབད་མི་དང་བསྟུན་ད་ལས་ཕར་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མ་ཟེར་མིང་གསོལ་ཏེ་ཡོདཔ་ཨིན་མས། ཏེ་སློབ་གྲྭ་འདི་རྒྱ་སྐྱེད་མ་འབད་ཚུན་ཚོད་ཕམ་ཚུ་ཡང་ཁོང་རའི་ཨ་ལུ་ཚུ་སློབ་གྲྭ་ཆུང་བ་མཐར་འཁྱོལ་བའི་ཤུལ་ས་ཐག་རིང་ས་གི་སློབ་གྲྭ་ཚུ་ནང་བཏང་དགོཔ་ཐོན་ཏེ་ཡོད་ནུག། ཧེ་མ་འབད་བ་ཅིན་མང་ཆེ་ཤོས་ཅིག་ཏེ་མར་ར་ལྟ་བ་བཀྲམ་སྟེ་ཏེ་ད་སློབ་གྲྭ་བར་མ་ནང་ལུ་སྦེ་ཏེ་དཔེ་ཆ་ལྷབ་ནིའི་གོ་སྐབས་དེ་སྦེ་གནང་ནུག། ཨ་ནཱ་ལས་མཇུག་བསྡུ་ཞིནམ་ཅིག་ཏེ་ཨ་ལུ་ཚུ་ཏེ་ཐག་རིང་ས་གི་སློབ་གྲྭ་ཚུ་ནང་ལུ་ཏེ་གཞུང་གིས་ཏེ་བཏང་སྟེ་ར་འབད་རུང་ཏེ་ཕམ་གྱིས་ཏེ་ལྕོགས་གྲུབ་ཀྱིས་འབད་མ་ཚུགས། ཏེ་ད་ཕམ་གྱི་སེམས་དང་རིག་པའི་གིས་བདག་མ་བཟུང་ནི་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ནང་གི་མི་སྡེ་ནང་ལས་ཕར་ཏེ་ཨ་ལུ་ཆ་ཁྱབ་ཏེ་ད་སློབ་གྲྭ་གི་ཏེ་ད་གནས་ཡུན་འདི་ཚུ་མཇུག་བསྡུ་མ་ཚུགས་པར་ཏེ་བར་ན་ལས་སྦེ་ཏེ་ད་མཐར་འཁྱོལ་མ་ཚུགས་པར་ཐོན་སྡོད་མི་གི་སློབ་ཕྲུག་ཚུ་ཏེ་ལེ་ཤ་སྦེ་འདུག་ལགས། ད་རེས་སློབ་གྲྭ་རྒྱ་སྐྱེད་འབད་དེ་ཡོད་མི་ལུ་སློབ་ཕྲུག་ཚུ་ཡང་སེམས་དགའ་སྟེ་འདུག། དགའ་སྟེ་གུ་དེ་ལས་ཕར་སློབ་གྲྭ་ཆུང་བ་ལེ་ཤ་ཡོད་ཟེར་ནཱ་ལས་ཡང་རང་གི་གཡུས་ཁ་གཡུས་ལས་སྦོ་ལོགས་ཁར་སྦེ་གཡུས་ཁ་སྦོ་ལོགས་ཁར་སྦེ་ར་སློབ་གྲྭ་རྐྱབ་ནི་འདི་གིས་གནམ་མེད་ས་མེད་ཨ་ལུ་ཚུ་ལུ་ཕན་ཐོགས་ཡི་ཟེར་ཐོགས་མས་ཟེར་མནོཝ་མས་ལགས། ཏེ་འདི་མ་གཏོགས་སློབ་རིམ་ཆུང་བ་ནང་ལུ་སློབ་དཔོན་ཚུ་མངམ་མེད་དེ་འབད་ཚུ་རུང་སློབ་འབྲིང་རིམ་བར་མ་ནང་བསྐྱལ་བའི་སྒང་ལས་སློབ་རིམ་སློབ་དཔོན་ཚུ་ལེ་ཤ་ཐོབ་ནི་འདི་གིས་ཨ་ལུ་འདི་ཚུ་ལུ་ཕན་ཐོགས་འབྱུང་མས་ཟེར་མནོཝ་མས་ལགས། ང་བཅས་གནམ་མེད་ས་མེད་ཕན་ཐོགས་འོང་ནི་མས་ཟེར་ཞུ་ནི་ལགས། གཉིས་པ་ཚུ་ད་ང་བཅས་ཕམ་འདི་ཚུ་ལུ་ཕམ་ཨ་ནི་ཉམ་ཆུང་ཡོད་མི་འདི་ཚུ་ལུ་གནམ་མེད་ས་མེད་ཨ་ནི་ཁེ་བ་བཟང་ནུག་ཟེར་ཞུ་ནི་ལགས། ང་བཅས་བུ་གཞི་འདི་ཚུ་སློབ་གྲྭ་ཆེན་ཁར་ལུ་བཏང་མ་དགོ་པས། ང་བཅས་ནཱ་གཡུས་སྒོ་ནང་ར་སློབ་གྲྭ་ཨ་ནི་བཟུམ་ཨ་ནི་བར་མ་སྦེ་ཚུད་མི་འདི་ལུ། ད་རེས་སློབ་གྲྭ་འདི་ནང་ལུ་དཔེ་ཆ་སྟོན་སའི་སྒྲིང་ཁྱིམ་དང་ཉལ་ཁྲི་400ཤོང་པའི་ཉལ་ཁྱིམ་ཚུ་དེ་ལས་སློབ་དཔོན་ཚུའི་སྡོད་ཁྱིམ་ཚུ་ཡོདཔ་ཨིན་མས། ཨིན་རུང་ད་རེས་རྩེད་རིགས་ཀྱི་མཐུན་རྐྱེན་དང་བཞེས་སྒོ་བཟའ་ས་དེ་ལས་སྤྱི་དོན་ཁང་ཚུ་མེདཔ་ཨིན་མས། སློབ་གྲྭ་འདི་གིས་ད་རེས་སློབ་རིམ་དགུ་པ་ཚུན་ཚོད་སློབ་སྟོན་འབད་དོ་ཡོད་རུང་སང་ཕོད་ལས་སློབ་རིམ་10པ་ཡང་འགོ་བཙུགས་ནི་གི་ལཱ་འགོ་ཡོདཔ་ཨིན་མས། ཏེ་ད་རེས་སློབ་གྲྭ་འདི་ནང་ལུ་སློབ་དཔོན་35དང་སློབ་ཕྲུག་650དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་དང་བཀྲ་ཤིས་སྒང་གི་བར་ན་ཡོད་པའི་ཏེ་འཇམ་མཁར་འཕྲང་གི་ཟམ་གུ་ལས་རྒྱུན་འགྲུལ་འཐབ་མི་ཚུ་འགྲེམས་སྟོན་དགོ་པའི་ཞུ་བ་འབདཝ་ཨིན་པས། ཏེ་དེ་ཟམ་གྱི་འོག་ལུ་གྱང་ས་ཚུ་བཅག་སྟེ་ཡོདཔ་ལས་ཏེ་ཕར་ཚུར་རྒྱུན་འགྲུལ་འཐབ་མི་དག་པ་ཅིག་ལུ་རྡུང་རྐྱབ་ཡོད་པའི་སྙན་ཞུ་ཡོད་མི་ལུ་བརྟེན་ཏེ་ཨིན་མས། ཨ་ནི་འདི་འཇམ་མཁར་འཕྲང་གི་ཟམ་ཨིནམ་ད་མི་ཚུ་གིས་བཀྲ་ཤིས་གཡང་རྩེ་ལུ་བྱོན་པ་ལེགས་སོ་ཟེར་བའི་བརྡ་བྱང་གི་གདོང་ཁར་པར་ཚུ་བཏབ་ནི་གི་དོན་ལས་སྒུག་དོ་ཡོདཔ་ཨིན་མས། ཨིན་རུང་ཟམ་གྱི་འོག་ལུ་གྱངམ་ཚུ་ཆགས་ཏེ་ཡོདཔ་ལས་མི་གི་ཚེ་སྲོག་ལུ་ཉེན་ཁ་ཡོདཔ་ཨིན་མས། དེ་ཡང་མི་དང་སྣུམ་འཁོར་ཚུ་ཟམ་འདི་གུ་ལས་རྒྱུན་འགྲུལ་འཐབ་པའི་སྐབས་ཟམ་འདི་སྤར་དོ་ཡོདཔ་ལས་གྱངམ་ཚུ་དཀྲོག་དོ་ཡོདཔ་ཨིན་མས། ཟམ་འདི་གི་གུ་ལས་འགྱོ་བའི་སྐབས་གྱངམ་གིས་རྡུང་རྐྱབ་སྟེ་གིས་ཉེན་ཁ་སྦོམ་འདུག། ད་ཅི་ཁམས་ཅིག་ཁར་ངེའི་བུ་འདི་ཡང་རྡུང་རྐྱབ་ཅི། གནམ་བྱཱར་དང་སེར་ཁའི་དུས་ལུ་ང་ར་ནཱ་ལུ་ནོར་འཚོ་སྡོད་དོ། འཕྲལ་འཕྲལ་ལམ་ཁར་ཐོན་ཏེ་སྣུམ་འཁོར་ལུ་སྒུག་སྡོད་པའི་སྐབས་གྱངམ་གིས་རྡུང་རྐྱབ་ནི་བཟུམ་འབདཝ་མས། གྱངམ་འདི་གིས་ས་གནས་ནང་སྡོད་མི་ཚུ་ལུ་སྟབས་མ་བདེཝ་བཟོཝ་མས། ནགས་ཚལ་འགོ་དཔོན་ཚུ་དང་འཁྲིལཝ་ད་གྱངམ་ཚུ་གནས་སྐབས་ཅིག་གི་རིང་ཟླཝ་དག་པ་ཅིག་སྡོད་ནི་ཡོད་ཟེར་བཤད་ཅི། ད་རུང་ཁོང་གིས་བཤད་མི་ནང་གྱངམ་འདི་གནམ་དགུན་གྱི་དུས་ཚོད་རྫོགས་པའི་ཤུལ་མ་ས་གནས་གཞན་ཁར་འཕུར་འགྱོ་བའི་རེ་བ་ཡོདཔ་ཨིན་མས། ཏེ་གྱངམ་གིས་རྡུང་རྐྱབ་པའི་སྐབས་མི་འདི་ལུ་མ་འཕྲོད་པ་ཅིན་སྟབས་མ་བདེཝ་སྦོམ་སྦེ་ཐོན་ནི་གི་ཉེན་ཁ་ཡོདཔ་ཨིན་མས། དེ་གིས་སྦེ་ནགས་ཚལ་འགོ་དཔོན་ཚུ་གིས་མི་ཚུ་ལུ་ཟམ་འདི་ཁར་ལྷོདཔ་ད་འགྲེམས་སྟོན་དགོ་པའི་ཁར་སྣུམ་འཁོར་བཏང་མི་ཚུ་གིས་སྣུམ་འཁོར་འདི་སྒོ་ཅུང་བསྡམས་ཏེ་བཏང་དགོ་པའི་སླབ་དོ་ཡོདཔ་ཨིན་མས། འབྲེལ་བ་ཡོད་པའི་འགོ་དཔོན་ཚུ་དང་འཁྲིལ་བ་ཅིན་ གྱང་ཚ་ཧེ་མ་གཉིས་ཡོད་ས་ལས་ད་ལྟོ་འབད་བ་ཅིན་དགུ་དགུ་ཡར་སེང་སོང་ནུག་ཟེར་ཨིན་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་གྱངས་ཁ་གྲངས་ཀྱི་ཟམ་བརྒལ་ཏེ་འགྱོ་མི་ག་ཨིན་ནི་སྦེ་ཟེར་རུང་ར་ཐུགས་གཟབ་གཟབ་གནང་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ལགས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་གཡང་རྩེ་ལས་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། འབྲུག་ས་སྤྱོད་ལས་འཛིན་གྱིས་འབྲེལ་བ་ཡོད་པའི་ལས་སྡེ་ཚུ་ལས་རྒྱབ་སྐྱོར་ལེན་ཏེ་འབྲུག་པའི་ཀེ་བ་ཚུ་རྒྱ་གར་ལུ་བཙོང་ནིའི་དོན་ལུ་ཚོང་ལམ་གཞན་ཚུ་འཚོལ་དོ་ཡོདཔ་ཨིན་པས། བཀྲ་ཤིས་གཡང་རྩེ་དང་བཀྲ་ཤིས་སྒང་གི་བར་ན་ཡོད་པའི་གྱངས་ཁ་གྲངས་ཀྱི་ཟམ་གུ་ལས་ཏེ་རྒྱུན་འགྲུལ་འཐབ་མི་ཚུ་དྲནམ་སྟོན་དགོ་པའི་ཞུ་བ་འབདཝ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་མཐའ་མ་གི་རྩོད་བསྡུར་གྱི་ལས་རིམ་ནང་ལུ་འབད་བ་ཅིན་ཏེ་ཆུ་ཁ་རྫོང་ཁག་བོང་སྒོ་སྐྱབས་ཆ་གི་ཏེ་སྲིད་ཚོགས་ཀྱི་ཏེ་ཁོང་ངོ་ཚབ་ཚུ་གི་བར་ན་ལུ་མི་མང་རྩོད་འགྲན་གྱི་ལས་རིམ་དེ་རྒྱང་བསྒྲགས་ཞུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ན་གཞོན་ཚུ་རྒྱལ་ཁབ་ཀྱི་རྒྱུ་ནོར་ངོ་མ་ཅིག་ཨིན་རུང་ད་ལྟོ་གི་གནས་སྟངས་ལུ་བལྟ་བ་ཅིན་ན་གཞོན་ཚུ་ལུ་ལམ་སྟོན་དང་ཆ་རོགས་ལེགས་ཤོམ་ཐོབ་མ་ཚུགས་པར་ཁོང་མང་ཆེ་བ་ར་འཛོལ་བའི་ལམ་ལུ་ཐལ་ཏེ་འདུག། དེ་བཟུམ་སྦེ་ར་ད་ལྟོ་འབད་བ་ཅིན་ན་གཞོན་ལཱ་གཡོག་མེད་པའི་དཀའ་ངལ་འདི་བརྒྱ་ཆ་28་གུ་ལྷོད་མི་འདི་གནམ་མེད་ས་མེད་ཚ་གྱང་ཆེ་བའི་གནད་དོན་ཅིག་ལུ་འགྱུར་ཏེ་ཡོདཔ་ཨིན། ད་འབདན་དུས་ཚོད་རན་ར་རན་ཆི། མི་སེར་དམངས་གཙོ་ཚོགས་པ་གིས་འབད་ནི་ཨིན། ང་བཅས་ཀྱིས་ན་གཞོན་ཚུ་གི་རེ་བ་འགྲུབ་ཚུགསཔ་བཟོ་ནི་ལུ་ཆ་རོགས་འབད་ནི་ཨིན། དེ་འབདཝ་ལས་ན་གཞོན་ཚུ་ལུ་ལཱ་གཡོག་བྱིན་ནིའི་ལས་རིམ་འགོ་བཙུགས་ནི་ཨིན། ན་གཞོན་ཚུ་ལུ་རིག་རྩལ་བྱིན་ནིའི་ལས་རིམ་འདི་འཕྲོ་མཐུད་དེ་ར་འབད་དེ་གཞན་རིག་རྩལ་ལས་རིམ་ཚུ་ཡང་ག་དེ་དྲག་དྲག་རྒྱབ་སྐྱོར་འབད་ནི་ཨིན། ན་གཞོན་ཚུ་ཕྱི་རྒྱལ་ལས་ཕར་ཡོན་ཏན་ལྷབ་པར་བཏང་ནི་དང་ཉེན་སྲུང་ཅན་གྱི་རྒྱལ་ཁབ་ཚུ་ནང་ལཱ་གཡོག་གི་གོ་སྐབས་འཚོལ་ནི་ལུ་ཆ་རོགས་འབད་ནི་ཨིན། དེའི་ནང་ལས་འབྲུག་མི་ཕྱི་རྒྱལ་ལུ་མ་འགྱོ་མི་ཁྱིམ་གུང་པ་རེ་ལས་ན་གཞོན་རེ་ཕྱི་རྒྱལ་ལུ་བཏང་ནིའི་དོན་ལུ་ག་དེ་དྲག་དྲག་ཆ་རོགས་འབད་ནི་ཨིན། ན་གཞོན་ཚུ་ཚོང་འབྲེལ་ཚུ་འགོ་བཙུགས་ནིའི་དོན་ལུ་མ་དངུལ་དང་འཕྲུལ་རིག་གི་རྒྱབ་སྐྱོར་ཚུ་བྱིན་ནི་ཨིན། ལཱ་གཡོག་གི་སྦྱོང་བརྡར་རེ་བྱིན་ཏེ་ལཱ་གཡོག་འཚོལ་ནི་ལུ་ཆ་རོགས་འབད་ནི་ཨིན། ན་གཞོན་དཀའ་ངལ་མྱོང་སྟེ་ཡོད་མི་ཚུ་ལུ་ཡང་ཤེས་ཡོན་ལྷབ་ནི་དང་བསླབ་སྟོན་ལས་རིམ་ཚུ་བྱིན་ཏེ་ཆ་རོགས་འབད་ནི་ཨིན། ད་རེས་ནངས་པ་རྩེད་རིགས་འདི་ཡང་ཁག་ཆེཝ་ཅིག་ལུ་འགྱུར་ཏེ་ཡོདཔ་ལས་རྒྱལ་ཁབ་ནང་རྩེད་རིགས་གོང་འཕེལ་བཏང་ནིའི་དོན་ལུ་ག་དེ་དྲག་དྲག་ཆ་རོགས་འབད་ནི་ཨིན། རྒྱབ་སྐྱོར་འབད་གེ་ཤོ། མཉམ་འབྲེལ་འབད་གེ་ཤོ། ང་བཅས་འབྲུག་མི་ཚུ། འབྲུག་པའི་མི་སེར་ཚུ་གིས་རྒྱབ་སྐྱོར་ལེགས་ཤོམ་སྦེ་གནང་སྟེ་ང་བཅས་མི་སེར་དམངས་གཙོ་ཚོགས་པ་འདི་གཞུང་སྐྱོང་ནིའི་གོ་སྐབས་ཐོབ་པ་ཅིན་ཉིནམ་དང་པའི་སྐབས་ར་ཁས་བླངས་གསལ་བསྒྲགས་13་སྒྲུབ་ཚུགསཔ་འབད་ནི་ཨིན། ཨ་ནི་ཁས་བླངས་གསལ་བསྒྲགས་ཚུ་ཡང་དང་པ་གཟའ་ཉིམ་འདི་ངལ་གསོ་སྦེ་བཟོ་སྟེ་སློབ་གྲྭ་ཚུ་ཡང་ངལ་གསོ་སྦེ་བཞག་ནི་ཁྱབ་བསྒྲགས་འབད་ནི་ཨིན། གཉིས་པ་ཅང་ཇི་ཇི་གཞུང་གི་ཁྱིམ་གྱི་ས་གོ་ནང་སྡོད་མི་ཚུ་ཁོང་ར་དགོངས་ཞུ་མ་འབདཝ་ཚུན་ཁྱིམ་འདི་ཚུ་ནང་སྡོད་བཏུབ་སྦེ་བཟོ་ནིའི་དོན་ལུ་ཡིག་ཚང་བཀའ་རྒྱ་བཏང་ནི་ཨིན། གསུམ་པ་འབྲུག་མི་ཚུ་ཕུན་ཚོགས་གླིང་གི་འཛུལ་སྒོ་ལས་ཕར་ཚུར་འཛུལཝ་ད་ལུ་དངུལ་ཀྲམ་10་རེ་བསྡུ་མི་འདི་མེདཔ་སྦེ་བཟོ་འོང་། རྒྱལ་ཁབ་ནང་དཔལ་འབྱོར་གོང་འཕེལ་བཀོད་ཚོགས་གཞི་བཙུགས་འབད་ནིའི་སྐོར་ལས་ཁྱབ་བསྒྲགས་འབད་འོང་། རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གཏང་ཐབས་ལུ་མ་དངུལ་ཐེར་འབུམ་15་གང་ནིའི་དོན་ལས་ལས་བྱེད་ཚོགས་ཆུང་གཞི་བཙུགས་འབད་ནིའི་སྐོར་ལས་ཁྱབ་བསྒྲགས་འབད་འོང་། ཚོང་འབྲེལ་འཐབ་ནིའི་སྲིད་བྱུས་དང་ལམ་ལུགས་ཚུ་བསྐྱར་ཞིབ་འབད་ནི་འགོ་བཙུགས་འོང་། འབྲེལ་ཡོད་ལས་སྡེ་ཚུ་ལུ་ཕྱིའི་མ་རྩ་གཞི་བཙུགས་འབད་མིའི་སྐོར་ལས་སྲིད་བྱུས་ཚུ་ག་དེ་སྦེ་ར་ཡོདཔ་ཨིན་ན་བསྐྱར་ཞིབ་འབད་བཅུག་འོང་། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་སློབ་དཔོན་ཚུ་གི་ལས་དོན་བརྟག་ཞིབ་འབད་ནིའི་དོན་ལུ་ད་ལྟོ་ལག་ལེན་འཐབ་མི་IWP་གི་ཚབ་མ་ག་ཅི་ལག་ལེན་འཐབ་ནི་ཨིན་ན་དེ་འཕྲོ་ལས་བརྟག་ཞིབ་འབད་བཅུག་འོང་། རྒྱལ་ཁབ་ཀྱི་ལྷོ་མཚམས་ས་ཁོངས་ཚུ་ནང་ལྟ་བཤལ་ཚུ་ཡོན་ཏན་གོང་འཕེལ་གྱི་འཐུས་སྤྲོད་མ་དགོཔ་སྦེ་ལྟ་བཤལཔ་ཚུ་འཛུལ་བཅུག་ནིའི་དོན་ལུ་བསྐྱར་ཞིབ་འབད་འོང་། རྒྱལ་ཁབ་ཀྱི་སྐུ་ཚབ་ཕྱི་རྒྱལ་ཁབ་ལུ་ཡོད་མི་ཚུ་ལུ་རྒྱལ་ཁབ་ནང་ལྟ་བཤལ་གོང་འཕེལ་གཏང་ནིའི་དོན་ལུ་རྒྱབ་སྣོན་དང་ཐབས་ཤེས་ཚུ་བཏོན་བཅུག་ནིའི་དོན་ལས་ཡིག་ཚང་བཀའ་རྒྱ་བཏང་འོང་། རྒྱལ་ཁབ་ནང་ལོ་ལྟར་བཞིན་དུ་ལྟ་བཤལ་གྱི་གྱངས་ཁ་འབུམ་གསུམ་རེ་ལུ་ཡར་སེང་གཏང་ནིའི་དོན་ལུ་འབྲེལ་ཡོད་ལས་སྡེ་ཚུ་གིས་ལྟ་བཤལ་ལས་ཁུངས་དང་གཅིག་ཁར་གྲོས་བསྟུན་འབད་ཞིནམ་ལས་རྒྱ་ལོན་འཆར་གཞི་ལོ་གསུམ་སྦེ་བརྩམ་བཅུག་འོང་། ཁག་འབག་གི་ལས་གཡོགཔ་ཚུ་གཏན་འཇགས་ཀྱི་ལས་གཡོགཔ་སྦེ་བཟོ་ནིའི་དོན་ལུ་ལྷན་རྒྱས་གཞུང་ཚོགས་ཀྱི་འོག་ལུ་ལས་བྱེད་ཚོགས་ཆུང་སོ་སོ་སྦེ་ར་གཞི་བཙུགས་འབད་ནི་ཨིན། རྒྱལ་ཁབ་ཀྱི་ས་གོ་མ་འདྲཝ་ཚུ་ནང་གནམ་གྲུ་རྒྱུག་ཐངས་ལྔ་བཟོ་ནིའི་དོན་ལུ་འབྲེལ་ཡོད་ལས་སྡེ་ཚུ་གིས་ལྟ་ཞིབ་ཀྱི་ལཱ་འབད་དགོ་པའི་བཀོད་རྒྱ་བྱིན་འོང་། འབད་གེ་ཤོ། མཉམ་འབྲེལ་འབད་གེ་ཤོ། ང་བཅས་འབྲུག་མི་ཚུ། རྒྱལ་ཁབ་ནང་ལུ་ཀོ་བིཌ་ཐོན་ཞིནམ་ལས་ཚུར་སློབ་ཕྲུག་ཚུ་ཤེས་ཡོན་ལེགས་ཤོམ་སྦེ་ལྷབ་ནིའི་དོན་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན། དེ་ནང་ལས་སློབ་དཔོན་ཚུ་ཡང་སེམས་ཤུགས་མེདཔ་ཐལ་ཏེ་སློབ་ཕྲུག་ཚུ་ཤེས་ཡོན་ལེགས་ཤོམ་སྦེ་སྦྱང་མ་ཚུགས་པར་ཡོདཔ་ཨིན། སྤུས་ཚད་ཅན་གྱི་ཤེས་ཡོན་གྱི་རྩ་གཞུང་ཚུ་སློབ་གྲྭ་ནང་ལས་ཕར་འགོ་བཙུགས་ཏེ་ཡོད་རུང་སློབ་དཔོན་མ་ལང་པའི་དཀའ་ངལ། དཔེ་ཆ་སྟོན་ནིའི་མཐུན་རྐྱེན་ལེགས་ཤོམ་མེད་མི། སློབ་དཔོན་ཚུ་ལུ་ལག་ཐེབས་ཕོག་མི་དང་ལྟག་གི་འགོ་ཁྲིདཔ་ཚུ་ལེགས་ཤོམ་སྦེ་མེད་མི་ལས་བརྟེན་སློབ་ཕྲུག་ཚུ་ལུ་ཤེས་ཡོན་ལེགས་ཤོམ་སྦེ་བྱིན་ནི་ལུ་ཐོ་ཕོག་སྟེ་ཡོདཔ་ཨིན། ལྷག་པར་དུ་སློབ་དཔོན་ཚུ་ལུ་ད་རེས་ནངས་པའི་ཤེས་ཡོན་ལམ་ལུགས་ཀྱི་སྐོར་ལས་རིག་རྩལ་དང་ཉམས་མྱོང་མེད་ནི་དེ་གིས་དུས་རབས་21པའི་ཤེས་ཡོན་བྱིན་ནི་ལུ་དཀའ་ངལ་བྱུང་སྟེ་ར་ཡོདཔ་ཨིན། བདག་འབདན་དུས་ཚོད་རན་ར་རན་ཅི་མི་སེར་དམངས་གཙོ་ཚོགས་པ་གིས་འབད་ནི་ཨིན། སློབ་གྲྭ་ལྟེ་བའི་ལམ་ལུགས་འདི་ཡང་བསྐྱར་ཞིབ་འབད་དེ་རྒེད་འོག་དང་འཁྲིལ་རྒེད་འོག་ཚུ་ནང་སློབ་གྲྭ་ལྟེ་བ་ཚུ་ཡང་གཞི་བཙུགས་འབད་ནི་ཨིན། དེ་བཟུམ་སྦེ་ར་སྤྱི་འོག་སྦོམ་ཚུ་ནང་སློབ་གྲྭ་ཆུང་བ་དང་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ཚུ་གཞི་བཙུགས་འབད་ནི་ཨིན། འདི་དང་བསྟུན་པའི་གྲོགས་རམ་གཞན་ཡང་འབད་ནི་ཨིན། སློབ་གྲྭ་ནང་ལུ་ལྕོགས་གྲུབ་ཅན་དང་བརྩོན་ཤུགས་ཅན་གྱི་སློབ་དཔོན་ཡོདཔ་བཟོ་ནི་ཨིན། དེ་གི་དོན་ལུ་ཁྱད་རིག་གི་སྦྱོང་བརྡར་གཞན་སྦྱོང་བརྡར་ཚུ་བྱིན་ཏེ་སློབ་དཔོན་གྱི་ལྕོགས་གྲུབ་གོང་འཕེལ་བཏང་ནི་ཨིན། དེ་བཟུམ་སྦེ་ར་སྲིད་བྱུས་དང་ལམ་ལུགས་ཚུ་བསྐྱར་ཞིབ་འབད་དེ་གཞི་རྟེན་ཤེས་ཡོན་སྟོན་མི་སློབ་དཔོན་དང་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བའི་སློབ་དཔོན་ཚུ་ལུ་ཡང་ཐོབ་ལམ་ཚུ་རིག་རྩལ་དང་ལྕོགས་གྲུབ་གོང་འཕེལ་བཏང་སྟེ་ཐོབ་ཐང་ཚུ་ལེགས་ཤོམ་བཟོ་ནི་ཨིན། སློབ་གྲྭ་ནང་ཡོད་པའི་ལས་གཡོགཔ་ལས་རོགསཔ་ཚུ་ཡང་གཞན་མི་སློབ་དཔོན་ཚུ་བཟུམ་སྦེ་ངལ་གསོའི་ལམ་ལུགས་བཟོ་སྟེ་དངུལ་ཕོགས་ཡར་སེང་དང་གཞན་ཐོབ་ལམ་ཚུ་ཡོདཔ་བཟོ་ནི་ཨིན། སློབ་གྲྭ་ནང་ལུ་ཡོད་པའི་ཆོས་ཚན་འདི་ཚུ་ཡང་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་ནི་ཨིན། མཐོ་རིམ་སློབ་གྲྭའི་གནས་ཚད་ལུ་ཡང་ལེགས་བསྒྱུར་ལེ་ཤ་ར་འོང་ནི་ཨིནམ་དང་གྲོགས་རམ་མ་བཏུབ་བཏུབ་སྦེ་འབད་དེ་དབང་ཆ་ཚུ་ཡང་བྱིན་ནི་ཨིན། སྐུ་གཟུགས་བཟང་པོ། ཁྱད་ཚད་ལྡན་པའི་འགྲེམས་ཐོ་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་གེ། ཁྱེད་རའི་འགྲེམས་ཐོ་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱེད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤོག་ཀ་པ་ཅིག་འོངམ་ཨིན། ཡིག་ཤོག་ཀ་པ་འདི་ནང་ཡོད་པའི་ཡིག་ཆ་མ་འཛོལ་བར་བཀང་ནིའི་དོན་ལས་ཁ་སྐད་ཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་སྲིད་དོན་ཚོགས་པ་ཚུའི་མིང་དང་ངོ་རྟགས་ཡོད་མི་ཡིག་ཤོག་ཁ་པ་ཅིག་ཡང་འོང་། ད་འགྲེམས་ཐོ་ཚོགས་རྒྱན་བཙུགས་མི་ཚུ་གིས་འགྲེམས་ཐོ་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་བའི་ཧེ་མ་ཁ་སྐད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱེད་ར་གི་མིང་གསལ་དང་ངོ་སྤྲོད་ལག་ཁྱེར་ཨང་ཡང་ན་ཚོགས་རྒྱན་བཙུགས་མི་ངོས་འཛིན་སྦྲག་པར་ཨང་དེ་ལས་འདེམས་ཁོངས་ཚུ་མ་འཛོལ་བར་བཀོད་དགོ། དེ་ལས་ཁྱེད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་བྱ་ཐབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱེད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་དང་གཞན་མི་ཁ་གསལ་ཚུ་བཙུགས་དགོ། ད་ཡིག་ཤོག་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པ་འདི་ནང་ཁྱེད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་འདུའི་དོན་ལུ་སྲིད་དོན་ཚོགས་པའི་མིང་དང་ངོ་རྟགས་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱེད་རའི་བློ་འདོད་དང་འཁྲིལ་སྲིད་དོན་ཚོགས་པ་ཚུ་གི་གྲས་ལས་ཅིག་གདམ་ཁ་གནང་ནི་གི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀོད་དགོ། ཨིན་རུང་སྲིད་དོན་ཚོགས་པ་གཅིག་ལུ་ཨིན་རྟགས་བཀོད་ཞིནམ་ལས་གཞན་མི་སྲིད་དོན་ཚོགས་པ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤོག་ཁ་པ་ནང་བཙུགས་ཏེ་ཡིག་ཤོག་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། ད་འགྲེམས་ཐོ་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ Ku zompo, you're watching the English news with me, Pupkam. In the headlines. FCB exploring bigger market for potatoes. Growing bee colonies at Jamkhadong Bridge in Trashiyangtse cause menace to travelers. The Food Corporation of Bhutan, FCB, with support from relevant stakeholders, have now started exploring bigger markets in India for potatoes from Bhutan. Recently, a truckload of potatoes was exported to Kolkata for trial from the FCB's auction yard in Phuentsholing. If everything goes well as planned, the market issues of potato growers are likely to be solved from next year. Every year, potato growers take their harvest to FCB auction yards in Phuentsholing and Samdrup Jongkhar. They sell their potatoes to buyers from across the border. However, they are often affected by dwindling prices and delayed sales at the auction yard. This year, especially, farmers were hit hard as thousands of sacks of potatoes rotted in the auction yard. The FCB, in coordination with the Bhutanese office of the Consulate General in Kolkata and the Department of Agricultural Marketing and Cooperatives, an Indian businessman from Kolkata was invited to Phuentsholing in September. In keeping with the resolution of a meeting in Phuentsholing, the businessman took a truckload of potatoes recently for trial. ལོ་བཅུ་ཐམ་གྱི་སྔོན་མ་བཟུམ་ཅིག་འབད་བ་ཅིན་མར་སྐྱེལ་སྐྱེལ་གྱི་ལོ་རྒྱུས་འདུག་ལགས། ད་ཨིན་ཏེ། We have been sending potatoes to Kolkata for a decade now, but those also only to make chips. But for household consumption, which we call table potato, this is the first time we are sending them to Kolkata. ཏེ་ད་འདི་ནང་ལུ་ཚོང་ལམ་ཚུ་ལེགས་ཤོམ་ཐོབ་མས་ཟེར། FCB officials said that if it goes well, Bhutan would have a ready market for potatoes from next year. Similarly, to ease marketing and auctioning issues at the auction yards, FCB is constructing three warehouses, each in Gante in Wangdue Phodrang, Bumthang and Trashigang. ཏེ་མ་པ་ཀེ་བ་རྫོང་ཁག་ག་ར་དང་ཕྱདཔ་ད་ལུ་ཏེ་མ་Wangdue Phodrang and Bumthang are the main potato producers. So if we have warehouses in these two districts, potato auctions can be done there. Farmers will not have to bring their produce here in Phuentsholing. Only districts like Paro, Haa and Chhukha will bring their produce to the Phuentsholing auction yard. So we are hoping that everything will go smoothly from next year. ཏེ་ད་རེ་བ་དེ་སྦེ་ར་བསྐྱེད་དོ་ལགས་ལེགས་ཤོམ་འགྱོ་ནི་གི་ཅིག་ལགས། FCB officials said that these warehouses will have the facility for potato sorting, washing and grading. However, for other products like vegetables, farmers will have to continue bringing them to the Phuentsholing auction yard. For Kelly Dema in Phuentsholing, Kinzang Lhaden for BBS News. A 2-year-old child died on the spot when the A-Star vehicle she was traveling in fell around 60 meters below the road near Gomchu at Khaling in Trashigang. The driver and four passengers, including the deceased, were on their way to Mongar from Pemagatshel. The driver and other passengers, including the deceased's parents, sustained minor injuries and were taken to Khaling Hospital. The accident happened at around 3 p.m. today. The cause of the accident has yet to be ascertained. A 30-year-old man went missing after drowning in Punatsangchhu at Phajo Thanggu of Theso Gewog in Wangdue Phodrang yesterday. Rescue team comprising police, Desuups and parents are still searching the missing person. According to the relatives, the man was washed away while trying to cross the river at around 3 p.m. One of the oldest schools in the country, Panbari Primary School in Samtse, has been upgraded to a middle secondary school. This has brought immense benefit to the residents of Tading Gewog. Before this upgrade, the absence of a larger school in the locality forced parents to send their children to distant schools extending as far as Chhukha and Thimphu. Located alongside the Samtse-Phuentsholing Highway, Panbari School was established in the 1960s. It was recently upgraded to a middle secondary school and will now be called Tashithang Middle Secondary School. Until this upgrade, the parents had to send their children to schools in far-flung areas immediately after completing their primary education. ཧེ་མ་འབད་བ་ཅིན་མང་ཆེ་ཤོས་ཅིག་ཏེ་མར་ལུ་ལྟ་བ་འགྲམ་ཏེ་ཏེ་ད། Earlier, as soon as they completed their primary education from here, students had to go to schools in Taba Dramte and Dorakha. Despite graduating from the primary school, some parents found the schools to be too far away, and others couldn't afford it, leading to many students missing out on continuing their education. ཏེ་ད་མཐར་འཁྱོལ་མ་ཚུགས་པར་ཐོན་སྡོད་མི་གི་སློབ་ཕྲུག་ཚུ་ཏེ་ལེ་ཤ་སྦེ་འདུག་ལགས། The students of Tashithang Middle Secondary School are also overjoyed with the upgraded facilities. ཏེ་ག་ཏེ་གུ་ཏེ་ལས་ཕར་སློབ་གྲྭ་ཆུང་བ་ལེ་ཤ་ཡོད་ཟེར་ནཱ་ལས་ཡང་། We are happy that we no longer have to look for other school as soon as we graduate from here. We can continue our education here only. Moreover, with the upgrade, we have more teachers now, and it will further help us. ལོ་རིམ་ སློབ་དཔོན་ཚུ་ལེ་ཤ་ཐོབ་ནི་འདི་གིས་ཨ་ལུ་འདི་ཚུ་ལུ་ཕན་ཐོགས་འབྱུང་མས་ཟེར་མནོཝ་མས་ལགས། ང་བཅས་གནམ་མེད་ས་མེད་ཕན་ཐོགས་འོང་མོར་ནིང་ཨེ་མེ་ནི་སི་ཊེ་ཤཱན་ལགས། The upgrade will help parents from economically disadvantaged backgrounds who cannot afford to send their children to school in distant places. ཨ་ནི་བར་མ་སྦེ་བཙུགས་མི་འདི་ལུ། The school today has a new academic block, hostels which can accommodate 400 beds and staff quarters. However, the school currently lacks sports facilities, a proper mess facility, and a multipurpose hall. As of today, the school offers education up to class 9, but there are plans to introduce class 10 in the next academic year. Currently, Tashithang Middle Secondary School has about 650 students and 35 teaching and non-teaching staff members. For Pasang Dorji in Samtse, this is Deki Lhazom for BBS News. Travelers crossing the Jamkhadang Bridge that connects Trashiyangtse with Trashigang are advised to be extra cautious. This is due to the growing number of rock bee hives beneath the bridge. The bees, also known as giant honeybees, have already stung a few people crossing the bridge. This is the Jamkhadrang Bridge. Travelers usually stop for a photograph before the gateway sign of Trashiyangtse. However, this unassuming location harbors a menace that could even prove fatal in some instances. Beneath the bridge, one can see several rock bee hives hanging onto its beam. When the bridge is moved by people and vehicles using it, the bees can be seen swarming out of hives, posing risk to commuters. There is risk as the bees sting us when we walk over the bridge. My son just got stung a few moments ago. I stay nearby this area in summer and autumn season herding cows, and when we have to wait for vehicles here, they attack us. The bees attacked us earlier today. The bees are menace to the people here. There are few incidents of pedestrians being stung by the rock bees. According to forestry officials, rock bees usually stay in a place temporarily for a few months. They expect the colonies to migrate from the bridge to other places once the winter ends. In some cases, if individuals are allergic to bee stings, a severe reaction called as anaphylaxis could occur, which is life-threatening. Foresters therefore advise people to stay away from the hives and also suggest to drivers to close car windows while crossing the bridge. According to the relevant officials, the number of hives have increased from two to nine, and all the travelers are advised to be extra cautious while crossing Jamkhadrang Bridge. This is Ngawang Tenzin with camera person Tenzin Jamtsho from Trashiyangtse. A reminder of the headlines. FCB exploring bigger market for potatoes. Growing bee colonies at Jamkhadrang Bridge in Trashiyangtse cause menace to travelers. That's all we have for you from the newsroom. All our stories are on our website, bbs.bt, and on all our social media platforms. Thank you for watching. The TashiCell informs its valued customers that they have implemented the new credit policy for internet leased line and postpaid services from 1st of November 2023. Therefore, they request customers with pending bills to update the payment before the due date. For more information, please log on to www.tashicell.com or call 7700. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, This can prevent or reverse the impact of adversity with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number 1, improved playful interactions between primary caregivers and their children. Number 2, improved practice among the workforce to promote playful interactions between primary caregivers and their children. And number 3, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. ལོག་སྟེ་ར་ང་བཅས་ནཱ་ཆུ་ཁ་རྫོང་ཁག་གི་ཏེ་འདེམས་ཁོངས་གཉིས་ཀྱི་གྲས་ལས་ཏེ་སྦོང་སྒོ་རྐྱབ་ཆ་གི་ཏེ་རྒྱལ་ཡོངས་ཚོགས་འདུ་གི་འགོ་ཐོག་བཙག་འཐུ་གི་དོན་ལུ་མི་མང་རྩོད་འགྲན་གྱི་ལས་རིམ་འདི་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་ང་བཅས་ལས་རིམ་ཕུལ་མི་དང་ལས་རིམ་ནང་ལུ་བཅའ་མར་གཏོགས་མི་ཏེ་གཞན་ཡང་ནཱ་ལུ་བྱོན་མི་ཚུ་ག་རའི་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི་ལགས། ཏེ་ད་རིས་ཀྱི་ང་བཅས་ཀྱི་མི་མང་རྩོད་འགྲན་གྱི་ལས་རིམ་འདི་ནང་ལུ་ཏེ་ད་རིས་ང་བཅས་ར་ནཱ་སྤྱི་དོན་ཁང་ནང་ལུ་རྫོང་ཁའི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་གཞན་ཡང་བཙག་འཐུ་གི་འབྲེལ་ཡོད་འགྱོ་མི་ཁྲིམས་སྲུང་གི་ཆ་འོག་དང་གཞན་ཡང་ཏེ་རྒྱབ་སྐྱོར་པ་དག་པ་ཅིག་ནཱ་ལུ་བྱོན་ཏེ་སྦེ་འདུག། ག་ར་ལུ་ང་རའི་ཁ་ཐུག་ལས་དོན་རྐང་ཚུགས་སྦེ་ཏེ་ད་དུས་ཚོད་ཕྱིས་ཏེ་འབད་རུང་གལ་ཆེ་བ་ལུ་བརྩིས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ། དེ་གིས་མ་ཚད་པར་ཞིནམ་ལས་ཏེ་ལས་རིམ་གཟིགས་མི་དང་སྙན་གསན་མི་འདི་ཚུ་ང་བཅས་ར་གི་ཏེ་ད་བརྡ་བརྒྱུད་ཚུ་ལས་བརྒྱུད་དེ་གིས་སྦེ་གཟིགས་མི་ལེ་ཤ་ཡོད། སྙན་གསན་མི་ལེ་ཤ་ཡོད། དེ་ཚུ་ག་ར་ལུ་ཡང་ང་རའི་ཁ་ཐུག་ལས་ལོག་སྟེ་ར་ཏེ་ནཱ་ལས་ང་བཅས་སྦོང་སྒོ་རྐྱབ་ཆ་གི་མི་མང་རྩོད་འགྲན་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་བྱོན་པ་ལེགས་སོ་སྐུ་གཟུགས་བཟང་ཞུ་གེ་ལགས། ད་མ་པ་སྒྲིག་གཞི་ལམ་ལུགས་ག་ནི་ཡང་མི་ཞུ། ཕྲང་ཕྲང་ང་གིས་ནཱ་ཁོང་ར་ངོ་ཚབ་ལྔ་གི་ངོ་སྤྲོད་ཚུ་ཏེ་གྱལ་གྱི་རིམ་པ་དང་འཁྲིལ་ཏེ་སྦེ་བཞུགས་ཏེ་ཡོད་མི་ཚུ་གི་ངོ་སྤྲོད་ཚར་ཅིག་ཕུལ་གེ་ཞུ་ནི་ལགས། ད་དེ་ནང་ལུ་གྱལ་དང་པ་གདམ་ཁ་ཐོབ་མི་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་བསོད་ནམས་དཔལ་ལྡན། ཤེས་ཚད་འདི་བརྡ་བརྒྱུད་དང་སེམས་ཁམས་རིག་པའི་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་འདུག། ཏེ་ཉམས་མྱོང་འདི་ཏེ་ལྟ་བཤལ་དང་ཏེ་ཚོང་ལཱ་འཐབ་སྟེ་ཡོད་པའི་གི་ཏེ་ཉམས་མྱོང་འདུག་ཞུ་ནི་ལགས། དེ་ལས་གྱལ་རིམ་པ་གཉིས་པ་ནང་བཞུགས་མི་འདི་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་པདྨ་བསྟན་འཛིན། ཤེས་ཚད་འདི་ཚོང་འབྲེལ་བདག་སྐྱོང་ནང་ལུ་གཙུག་ལག་གོང་མའི་གི་ཤེས་ཚད་འདུག། ཏེ་ཉམས་མྱོང་འདི་འབད་བ་ཅིན་ཏེ་རྒྱལ་སྤྱི་གི་རྒྱུ་ནོར་གཞི་བཟུང་དང་མ་རྩ་གཞི་བཙུགས་ཀྱི་ནང་ལུ་མདོ་ཆེན་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཞུ་ནི། དེ་ལས་གྱལ་གྱི་རིམ་པ་གསུམ་པ་ནང་ཡོད་པའི་འདི་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་པུརྣ་བྷ་དུར་ཆེ་ཏྲི། ཉམས་མྱོང་འདི་ནགས་ཚལ་ཤེས་ཚད་འདི་ནགས་ཚལ་གྱི་ནང་ལུ་མཁས་དབང་གི་ཤེས་ཚད་འདུག། དེ་ དེ་ལས་ཉམས་མྱོང་འདི་ལས་རིམ་མདོ་ཆེན་སྦེ་ཏེ་ནག་སེལ་ལས་ཁུངས་ནང་ལུ་ཕྱག་ཞུ་བའི་གི་ཉམས་མྱོང་འདུག་ཞུ་ནི་ལགས། དེ་ལས་གྱལ་གྱི་རིམ་པ་བཞི་པ་ནང་བཞུགས་མི་འདི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་སྤེན་པ། ཤེས་ཚད་འདི་གཙུག་ལག་གཞི་རིམ་གྱི་ཤེས་ཚད་འདུག། དེ་ལས་ཕྱག་འགན་འདི་ཉམས་མྱོང་འདི་ཏེ་བདག་སྐྱོང་པ་སྦེ་ཏེ་ཕྱག་ཞུ་ནུག་ཞུ་ནི། དེ་ལས་གྱལ་གྱི་རིམ་པ་ལྔ་པ་ནང་བཞུགས་མི་འབད་བ་ཅིན་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཚེ་དབང་ལྷམོ། དེ་ལས་ཤེས་ཚད་འདི་ཚོང་རིག་གི་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་འདུག། ཉམས་མྱོང་འདི་ཏེ་རྒྱལ་ཡོངས་ཚོགས་འདུ་གི་འཐུས་མི་སྦེ་ཏེ་ལོ་ལྔ་ཕྱག་ཞུ་སྟེ་ཡོད་པའི་གི་ཉམས་མྱོང་འདུག་ཞུ་ནི་ལགས། ཨ་ནི་འདི་གཙོ་བོ་ར་བཙག་འཐུ་གི་སྒྲིག་གཞི་དང་འཁྲིལ་ཏེ་སྦེ་ཁོང་རའི་གི་མཚན་ག་ཨིན་མི་འདི་ཁོང་རའི་གི་ཤེས་ཚད་མཐོ་ཤོས་འདི་དེ་ལས་དེ་བཟུམ་སྦེ་ཏེ་མཇུག་གི་ཉམས་མྱོང་འདི་གུ་ལུ་གཞི་བཞག་ཞིནམ་སྦེ་ངོ་སྤྲོད་ཕུལ་དགོཔ་སྦེ་ཡོད་ལགས། ཏེ་ཨ་ནི་ང་ར་ཕུལ་མི་འདི་དེ་ཨིན་ཞུ་ནི། ད་ནཱ་ལས་མར་ལུ་ཏེ་ལས་རིམ་གྱི་སྒྲིག་གཞི་དང་འཁྲིལ་ཏེ་སྦེ་དང་པ་ར་སྐར་མ་4་གི་རིང་ལུ་ཚོགས་པའི་གི་ལྟ་བ་དང་གཞི་རྩ་འདི་ཚུ་ཏེ་གསལ་བཤད་ཕུལ་ནི་གི་གོ་སྐབས་ཡོད། དེ་འབདཝ་ལས་བརྟེན་ཏེ་སྦེ་ཏེ་གྱལ་གོ་རིམ་དང་པ་ནང་བཞུགས་མི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་བསོད་ནམས་དཔལ་ལྡན་ལུ་སྐར་མ་4་གི་གོ་སྐབས་བཞེས་གནང་ལགས། སྐུ་གཟུགས་བཟང་པོ་ལགས། ད་རིས་ནཱ་བཀྲ་ཤིས་རྫོང་བདག་གིས་དབུ་གཙོས་པའི་ཏེ་འབྲུག་མི་ཡོངས་ག་ར་ལུ་ཏེ་དེ་གིས་མ་ཚད་པར་ལགས་ང་རའི་འདེམས་ཁོངས་སྐྱབས་ཆ་སྤོང་སྒོ་དར་ལ་གེ་ཏེ་ན་དང་རྒྱབ་ཕྱོགས་ལུ་ལགས་བཞུགས་ཏེ་ཡོད་མི་འབྲུག་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ཏེ་ནཱ་ཨའུ་ཆི་མི་གིས་ངོ་སྤྲོད་མ་བཏུབ་བཏུབ་སྦེ་ཕུལ་གནང་དེས་ལགས། ཏེ་ང་ར་ངོ་སྤྲོད་ཆུང་ཀུ་ཅིག་ཕུལ་དགོ་པས་ཟེར་མནོ་སྟེ་ཨིན་ལགས། ཏེ་སྲིད་ཚོགས་འདི་གཉིས་ཨིནམ་མ་གཏོགས་ང་ར་འདི་བཅའ་མར་འདུག་ག་འགོ་དང་པ་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་རའི་མིང་འབད་བ་ཅིན་བསོད་ནམས་དཔལ་ལྡན་ལགས། ཏེ་ང་ར་འདི་སྐྱབས་ཆ་སྤོང་སྒོ་འདེམས་ངོ་ནང་ལས་འབྲུག་ཕུན་སུམ་ཚོགས་པ་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་ད་འབྲུག་ཕུན་སུམ་ཚོགས་པ་ཟེར་མི་འདི་ལགས་སྲིད་ཚོགས་རྙིང་ཤོས་ཅིག་ཨིནམ་མ་གཏོགས་འདི་ནང་ལས་ཉམས་མྱོང་ཅན་གྱི་སྲིད་ཚོགས་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་འདི་འདྲ་མཉམ་དང་དྲང་བདེན་གུ་གཞི་བཞག་སྟེ་སྦེ་ལགས་དཔལ་འབྱོར་གོང་འཕེལ་བཏང་ནི་དང་མི་སྡེ་བདེ་སྐྱིད་བཟོ་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་དཔལ་འབྱོར་གོང་འཕེལ་བཏང་ནི་ཨིན་ཟེར་སླབ་ད་ལུ་ཏེ་ག་དེ་སྦེ་ཨིན་ན་ཟེར་ང་ནཱ་ལུ་ཞུ་བ་ཅིན་ལགས་ད་འགོ་དང་པ་འདི་ར་ལགས་དཔལ་འབྱོར་གོང་འཕེལ་བཏང་ནི་འདི་ཨིན་མས། ཏེ་ཨ་ནི་འདི་ག་དེ་སྦེ་བཏང་ནི་སྨོ་ཟེར་སླབ་པ་ཅིན་ལགས་ང་བཅས་ཀྱི་གློག་མེ་ལས་ཁུངས་ལགས་ཧའི་ཌྲོ་པ་ཝར་ཟེར་སླབ་མས་ལགས། ད་ཨ་ནི་འདི་ལགས་ཧེ་མ་འབྲུག་ཕུན་སུམ་ཚོགས་པ་གཞུང་སྐྱོང་འདི་བཞུགས་པའི་གི་སྐབས་སུ་ལུ་ཁོང་གིས་ལྔ་འགོ་བཙུགས་གནང་ནུག་ལགས། ལྔ་འདི་ནང་ལས་གཉིས་འདི་གྲུབ་ཚར་ནུག། གཅིག་འདི་གྲུབ་པའི་གི་གདོང་ཁར་ལྷོད་སོ་ནུག་ལགས། ཏེ་གཉིས་འདི་ད་ལྟོ་གྲུབ་མ་ཚུགས་པས་ཟེར་ཞུ་ནི་ལགས། ཏེ་དེ་ཡང་འབྲུག་ཕུན་སུམ་ཚོགས་པ་ལུ་ནཱ་བུ་གིས་གདམ་ཁ་རྐྱབ་སྟེ་སྦེ་གཞུང་སྐྱོང་ནི་གི་གོ་སྐབས་གནང་པ་ཅིན་ཏེ་སྤུ་ན་གཙང་ཆུ་དང་པ་དང་གཉིས་པ་འདི་གྲུབ་ནི། ཏེ་དེ་གིས་མ་དོ་བར་ང་བཅས་ད་རུང་གློག་མེ་ལས་ཁུངས་གསུམ་འགོ་བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གིས་ལགས་ཧའི་ཌྲོ་པ་ཝར་འདི་ལུ་གནམ་མེད་ས་མེད་གཙོ་བོ་བཏོནམ་མས་ཟེར་ནཱ་བུ་གིས་ད་སེམས་ཁར་དོགས་པ་རེ་ཆགས་དོ་འོང་ལགས། ཏེ་ཨ་ནི་རྩ་བ་བཏོན་དགོ་མི་འདི་ལགས་ད་འབྲུག་རྒྱལ་ཁབ་ནང་ལུ་ཨིན་ཀམ་ཟེར་སླབ་མས་ལགས། འོང་འབབ་མཐོ་ཤོས་འདི་ར་ད་གློག་མེ་ལས་ཁུངས་ནང་ལས་ཐོན་མི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཟེར་སླབ་པ་ཅིན་ད་ཊུ་རི་ཛམ་ཟེར་སླབ་མས་ལགས། ལྟ་བཤལ་པ། ཏེ་ང་ར་ཡང་དེ་ནང་བཅའ་མར་མ་གཏོགས་པའི་གི་ཧེ་མ་དེ་ནང་ལཱ་ཅིག་འབད་འབད་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ག་དེམ་ཅིག་ང་བཅས་ལུ་ཁག་ཆེ་བའི་ནང་ལྟ་བཤལ་པ་འདི་ཚུ་འདི་ལགས། ད་འདི་ང་ར་བ་ལྷགཔ་འདི་ག་གིས་མི་ཤེས་འོང་ཟེར་སེམས་ཁར་དེ་སྦེ་དོགས་པ་ཅིག་ཟཝ་མས་ལགས། ག་ཅི་སྦེ་སླབ་པ་ཅིན་ད་ཀོ་བིཌ་ཀྱི་ནད་གཞི་འདི་ཐོན་མི་སྐབས་སུ་ལུ་ལགས་ང་བཅས་ཀྱི་ཨ་ནི་བྱེམ་འདི་ལགས་ཊུར་ཨོ་པ་རེ་ཊརསི་འདི་ཚུ་གིས་ག་དེ་སྦེ་འཚོ་ཡི་ལགས། ཏེ་ད་ཊུ་རི་ཛམ་ཟེར་སླབ་ད་ལུ་ལགས་ཏེ་དང་ཞག་ཚར་གཅིག་SDF་ཟེར་སླབ་མས་ལགས། སཱས་ཊེ་ནེ་བཱལ་ཌི་ཝེ་ལོབ་མེནཊ་ཕི། ཏེ་དེ་འདི་ཌོ་ལར་100་གུ་བཀལ་ཞིནམ་ལས་ལགས་ཏེ་ཨ་ནི་འདི་གིས་མི་འདི་ཚུ་ལུ་ཐོ་ལེ་ཤ་ཕོག་ནུག་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ཨ་ནི་SDF་ཟེར་མི་འདི་ལགས་ཌོ་ལར་100་འདི་མར་ཕབ་ནི་ཨིན་ལོ་ཆ་མེད་སྦེ་བཏང་ནི་ལོ་ཟེར་སླབ་སྦེ་འདི་ད་ཞུ་ནི་མེད་ལགས། ད་ང་བཅས་ཀྱིས་གཞུང་སྐྱོང་སྦེ་ཐོབ་ཆི་བ་ཅིན་ད་ཨ་ནི་འདི་ལགས་ང་བཅས་ཀྱིས་རི་བིའུ་ཨེནཌ་རི་ཝའིསི་ཟེར་སླབ་མས་པ་ལགས། བལྟ་ཞིནམ་ལས་ཞིབ་དཔྱད་འབད་ཞིནམ་ལས་ད་ཨ་ནི་འདི་མི་སེར་ལུ་ག་དེམ་ཅིག་ཕན་ཐོགས་ནི་ཨིན་མས་ག་གཞུང་ལུ་ཕན་ག་དེམ་ཅིག་ཐོགས་ནི་ཨིན་མས་ག་ཨ་ནི་འདི་བལྟ་ཞིནམ་ལས་དེ་ལས་ད་འགྱུར་བ་བཏང་ནི་ཨིན་ན་ཏེ་དེམ་ཅིག་སྦེ་ར་བཞག་ནི་ཨིན་ན་མར་ཕབ་སྟེ་འཚམ་ནི་ཨིན་མས་ག་ཨ་ནི་ཅིག་བལྟ་ནི་སྦེ་ཨིན་ལགས། དེ་ལས་ལྟ་བཤལ་པ་འདི་ནང་ལས་ལགས་ང་བཅས་ཀྱིས་ད་ཅི་ང་གིས་ནཱ་ལུ་གོང་ལུ་ཞུ་དོ་བཟུམ་སྦེ་ར་ཨིན། ཧའི་ཌྲོ་པ་ཝར་འདི་ད་འོང་འབབ་མཐོ་ཤོས་ཅིག་ཨིནམ་ཨིན་ཟེར་ཞུ་ཡི་ལགས། ད་ང་བཅས་ཀྱི་ལྟ་བཤལ་པ་འདི་འོང་འབབ་ནང་ལས་འབད་བ་ཅིན་གཉིས་ཤོས་འདི་སེ་ཀེནཌ་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ད་པ་རའི་ཝེཊ་སེཀ་ཊརསི་ལུ་ལགས་ཨེམ་པོལོའི་མེནཊ་ལཱ་གི་གོ་སྐབས་འབད་རུང་ར་ཨ་ནི་ནང་ལས་ད་ང་བཅས་ཀྱི་རྩིས་ལས་འབད་བ་ཅིན་30000་དེ་ཅིག་ཐོབ་ནི་ཟེར་འདུག་ལགས། ད་ང་བཅས་ཀྱི་སྒེར་གྱི་ལཱ་ཟེར་སླབ་ད་ལགས་ ཏེ་ང་བཅས་ཀྱི་སྒེར་གྱི་ལཱ་ལུ་ཡང་རྒྱབ་སྐྱོར་མ་ཐུབ་ཐུབ་སྦེ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ཨ་ནཱ་ལས་འགོ་དང་པ་འདི་ར་ག་ཅི་སྨོ་ཟེར་སླབ་པ་ཅིན་ཏེ་ང་བཅས་ཀྱིས་ད་ལཱ་ག་ཅི་ར་འབད་རུང་ར་ཡང་བེངཀསི་ནང་ལས་ཕར་ལོན་ལེན་དགོ་པས་སྨོ་ལགས། ད་ཨ་ནི་གི་སྐྱེད་འདི་ལགས་ག་དེ་ཅིག་མར་ཕབ་ཚུགས་ཚུགས་ཕབ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ལགས། ད་ཨ་ནི་གུ་ལུ་སྐར་མ་དྲུག་གི་རིང་ལུ་ནཱ་བུ་གི་ནང་འཁོད་ལུ་དྲི་བཀོད་ཀྱི་ལས་རིམ་འགོ་འདྲེན་འཐབ་ནི་ལགས། དྲི་བ་གསུང་ནི་གི་ཐུགས་འདོད་ཡོད་པ་ཕྱག་འཚལ་གནང་། ལགས། ལགས་ལགས། ད་ད་རིས་ང་བཅས་ར་གི་མཉམ་རོགས་བསོད་ནམས་དཔལ་སྒྲོན་གྱིས་ཏེ་མོ་ར་ལྟ་བཤལ་ནང་ལཱ་འབད་བའི་གི་ཉམས་མྱོང་གི་སྐོར་ལས་མ་བཏུབ་བཏུབ་སྦེ་གསུངས་གནང་སྟེ། ཨིན་དེ་འབད་རུང་ཚོགས་པ་འདི་གི་ལྟ་བཤལ་འདི་གནམ་མེད་ས་མེད་ཁག་ཆེཝ་སྦེ་ངོས་ལེན་ནུག། དེ་ལུ་གནམ་མེད་ས་མེད་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ནང་ལུ་ལྟ་བཤལ་དང་འབྲེལ་བའི་གི་སྟབས་མ་བདེཝ་ད་དཔྱེ་འབད་བ་ཅིན་ལམ་སྟོན་པ་དེ་ལས་ཟ་ཁང་གནམ་གྲུ་དེ་ལས་གཞུང་ལུ་ལྟ་བཤལ་ལས་བརྟེན་མི་གི་འོང་འབབ་ཚུ་ལུ་ཐོ་ག་དེ་སྦེ་ཕོག་ཅི་ག་ལེགས་ཤོམ་སྦེ་གསུངས་གནང་ཚུགས་པ་ཅིན་ཏེ་ད་རེས་ནངས་པ་རྩོད་བསྡུར་མང་ཤོས་ཅིག་ནང་ལུ་དཔལ་འབྱོར་ལེགས་ཤོམ་འགྱོ་ཡི་དཔལ་འབྱོར་ལེགས་ཤོམ་འགྱོ་ཡི་ཟེར་ག་ར་ཁྲལ་འབུམ་ནང་ལུ་སླབ། དེ་ལས་ཏེ་པར་སེན་ཊེཇ་ཟེར་ཏེ་བརྒྱ་ཆ་གུ་ར་ལོག་སླབ་སྡོད་དེ་གིས་སྦེ་མར་ས་གནས་ནང་ལུ་སྟབས་མ་བདེཝ་འདི་ལོ་རྒྱུས་མ་ཐོན། ནཱ་གིས་གནམ་མེད་ས་མེད་ལེགས་ཤོམ་སྦེ་གསུངས་གནང་སྟེ་ད་ཁ་གསལ་འདི་གིས་སྦེ་གོ་སྐབས་བཟུམ་ཅིག་སྦེ་ཟ་ཁང་གི་ལཱ་འབད་མི་མགྲོན་ཁང་གི་ལཱ་འབད་མི་ལམ་སྟོན་པ་དེ་ལས་ང་བཅས་ར་གི་རྒྱལ་ཁབ་ནང་ལུ་འོང་འབབ་འདི་ཐོ་ག་དེ་སྦེ་ཕོག་ཅི་ག་འདི་ལུ་ཐབས་ལམ་ག་དེ་སྦེ་སྒྲིག་སྟེ་གིས་སྦེ་བཅོ་ཁ་རྐྱབ་ནི་ཡོད་ག་ཅིག་གསུངས་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ནཱ་གི་དྲི་བ་འདི་ད་ད་ལྟོ་ང་གིས་ད་ལྟ་བཤལ་པ་གི་སྐོར་ལས་ལོག་སླབ་ད་གནམ་མེད་ས་མེད་བདེན་ཏོག་ཏོ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་བྱེམ་འདི་ང་ད་ཅི་ཡར་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་ར་ལྟ་བཤལ་པ་ནང་ལུ་ལཱ་འབད་ནི་འདི་གིས་ལགས། ད་ཧེ་མ་ད་དཔྱད་འདི་ང་ར་ལས་ར་བཞག་དགོ་པས་པ་ལགས། ད་གཞན་མི་ལྟ་བཤལ་པ་གི་ལཱ་འབད་མི་འདི་ཚུ་གིས་ཨ་ནེམ་ཅིག་ད་ལྟ་བཤལ་པ་འདི་ཚུ་ནཱ་འབྲུག་རྒྱལ་ཁབ་ནང་འཁྱིད་འོང་ནུག་ཟེར་སླབ་སྦེ་སླབ་ད་ང་གིས་སླབ་མི་ཚུགས་ནི་མས། ད་ང་ར་གུ་ར་གཞི་བཞག་སྟེ་སྦེ་ནཱ་བུ་ལུ་གསུང་མ་ཞུ་བ་ཅིན་ལགས། ཏེ་ད་ཧེ་མ་ཉི་ལོ་2019ལུ་ལགས། ད་དཔྱེ་འབད་བ་ཅིན་ང་གིས་ལྟ་བཤལ་པ་ལགས་རྒྱལ་ཁབ་ནང་ལུ་ད་100དེ་ཅིག་འཁྱིད་འོང་ཚུགས་པའི་གི་ང་ལུ་པོརོ་སི་པེཀསི་ཟེར་ཞུ་མས་ལགས། ཨ་ནི་ཡོདཔ་ད་ལུ་ལགས། ད་ད་ལྟོ་འབདཝ་ད་དུས་ཅི་གི་རྩིས་ནང་སྦེ་ང་ར་གུ་ར་ང་ར་གི་ཐོག་སྦེ་འབད་བ་ཅིན་ལགས། ད་100ནང་འབད་མི་འདི་ནང་ལས་ང་གིས་ད་20ཡང་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་20ཡང་མིན་འདུག་ཟེར་སླབ་ད་ལགས། ད་ང་བཅས་ཀྱི་ལྟ་བཤལ་པ་ནང་འབད་མི་འདི་ང་བཅས་ཊུར་ཨོ་པ་རེ་ཊརསི་འདི་ལགས། འགོ་དང་པ་འདི་ར་ཊུར་ཨོ་པ་རེ་ཊརསི་ཨིན་མས་པ་ལགས། ད་ཨ་ནི་ནང་ལས་མར་ཅིག་ཏི་རུ་འདི་ག་ར་ཊུར་ཨོ་པ་རེ་ཊརསི་ནང་ལུ་འོང་ཞིནམ་ལས་དེ་ལས་མར་ད་ཟ་ཁང་འབད་རུང་ཧོ་ཊེལསི་འབད་རུང་ལགས། ད་ལམ་སྟོན་པ་འདི་ཚུ་ལུ་འབད་རུང་ར་དེ་ལས་ཁྱབ་སྟེ་འགྱོཝ་མས་པ་ལགས། ད་ང་བཅས་འབད་ས་ར་ད་ཕྱི་གླིངཔ་ལྟ་བཤལ་པ་འདི་ཚུ་གནམ་མེད་ས་མེད་འོང་ནི་མེད་འབད་ཞིནམ་ལས་ད་ང་བཅས་ཀྱིས་མར་ལུ་ལགས། ཨ་ནི་གོ་རིམ་སྦེ་སྒྲིག་སྟེ་ཏི་རུ་འདི་ཚུ་ང་བཅས་འབད་སར་འོང་མི་འདི་ཚུ་མར་བཏང་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་དཔྱེ་སྦེ་འབད་བ་ཅིན་ད་ཧོ་ཊེལསི་འདི་ཚུ་ཨིན་མས་ལགས། ད་ཧེ་མ་འབད་བ་ཅིན་ཐི་རི་སི་ཊར་ཧོ་ཊེལསི་ཟེར་ཞུཝ་མས་པ་ལགས། ཨིང་སྐད་ནང་འབད་བ་ཅིན་ད་ཨ་ནི་འདི་ཚུ་ནང་ལུ་ཨིན་ཅི་མིན་ཅི་མགྱོནམ་ཨ་ནཱ་ར་བཞག་དགོཔ་སྦེ་ཨིན། ད་འདི་འདི་ཌོ་ལར་པེ་འབད་མི་ལྟ་བཤལ་པ་འདི་ཚུ་ཨིན་མས་པ་ལགས། ཏེ་མར་ཨིན་ཌི་ཡ་ལས་རྒྱ་གར་རྒྱལ་ཁབ་ལས་འོང་མི་འདི་ཚུ་འདི་རུང་ཁོང་ར་ག་ཅི་ཧོ་ཊེལསི་ནང་ལུ་སྡོད་རུང་ར་ཡང་ཟ་ཁང་ག་ཏེ་སྡོད་དོ་རུང་ར་ཡང་། ལགས། ད་དྲི་བ་གཅིག་གུ་ར་དུས་ཚོད་རྫོགས་ནི་བཟུམ་འགྱོ་དེ་ལགས། ད་ང་སོ་སོ་གི་དྲི་བ་གོ་སྐབས་ཕུལ་གེ། འབྲུག་མཉམ་རུབ་ཚོགས་པའི་ངོ་ཚབ་ཕྱག་འཚལ་ཏེ་ལགས། ནཱ་གིས་དྲི་བ་བཀོད་གནང་ལགས། ལགས་སོ། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་ར་གི་ཁ་ཐུག་ལས་ཏེ་ད་དུས་ཆུ་དུས་སུ་ཅིག་སྦེ་ཏེ་ནཱ་ལྟ་བཤལ་ནང་ལུ་ཏེ་དེ་ནང་ལུ་ཕྱག་ཞུ་སྦེ་ཞུ་ཞུ་འབད་ནི་འདི་གིས་ཏེ་ད་ང་བཅས་ར་ད་རེས་ཚུན་ཚོད་འབད་བ་ཅིན་ཉིནམ་བརྒྱད་དེ་ཅིག་སྤྱི་ཡོངས་འཛོམས་འདུག། ཏེ་ང་བཅས་ར་སྦོང་སྒོ་རྐྱབ་ཤར་འདེམས་ཁོངས་ཏེ་ཆུ་ཁ་རྫོང་ཁག་རྩིས་སྦེ་འབདཝ་ད་ལུ་ཏེ་ད་མ་འོངས་པ་ནང་ལུ་ཏེ་ནཱ་གི་ཏེ་ད་ལྟ་བཤལ་གྱི་ཏེ་འོས་འབབ་ང་བཅས་ར་ཆུ་ཁ་རྫོང་ཁག་ནང་ལུ་ནཱ་གིས་ཏེ་ད་ཧབ་ཏ་གཅིག་ཧབ་གཅིག་གི་ཉིནམ་ནང་ལུ་ག་ཅི་ཅིག་གཟིགས་ཅི་གོ་ཟེར་ཞུ་ནི་ལགས། ཊུ་རི་ཛིམ་པོརོ་མོ་ཤཱན་པོརོ་ཌག་ཅིག། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། དྲི་བ་འདི་ལུ་ཏེ་ང་མདང་ཞག་ང་བཅས་སྤྱི་མཉམ་འཛོམས་འདུ་འབད་འབད་འགྱོཝ་ད་ད་རྒེད་འོག་ཅིག་འདི་རྐྱབ་ཆ་ཨིན་མས་ལགས། ཏེ་རྐྱབ་ཆ་ལུ་ལྟ་བཤལ་པ་གི་འོང་འབབ་ལྟ་བཤལ་པ་གི་པོརོ་སི་པེཀསི་ཟེར་ཞུ་མས་ལགས། ཨ་ནི་འདི་གནམ་མེད་ས་མེད་འདུག་ཟེར་ཞུ་ནི་ལགས། ད་དཔྱེ་སྦེ་བཞག་པ་ཅིན་ང་བཅས་ཀྱི་དར་ག་ལ་ཊེརེཀ་ལགས། ཨ་ནི་དར་ག་ལ་ཊེརེཀ་འདི་ལགས་ད་ལྟོ་འབད་བ་ཅིན་ང་བཅས་ཀྱི་སྤ་རོ་ལས་ཐིམ་ཕུག་རྐྱངམ་ཅིག་འབད་མས་པ་ལགས། ཏེ་ལམ་འདི་ལགས་སྤ་རོ་ལས་སྦེ་བཏོན་སྦེ་སྦེ་ཡར་དར་ག་ལ་ཊེརེཀ་འདི་རྐྱབ་ཆ་ཡར་རྡོ་ཁ་ཆུ་དགོན་པ་ལགས། ཨ་ནཱ་ཚུན་ཚོད་ཐོན་ནི་གི་འདུག་ལགས། ཏེ་ང་བཅས་ཀྱིས་ཨ་ནི་དར་ག་ལ་ཊེརེཀ་འདི་ལགས་ཏེ་ལེགས་ཤོམ་སྦེ་བཟོ་ཞིནམ་ལས་ཏེ་རོགས་ལྟ་བཤལ་པ་འོང་མི་འདི་ཚུ་ལུ་ང་བཅས་ཀྱིས་ལམ་སྟོན་འདི་ཨ་ནཱ་ལས་ཕར་འཁྱིད་ཡར་སོང་པ་ཅིན་ད་དཔྱེ་འབད་བ་ཅིན་རྐྱབ་ཆ་ལུ་ལགས་ད་ཕཱརམ་སི་ཊེ་ཟེར་སླབ་མས། རྡོ་ཚོ་འབག་ནི་གི་ལགས་ཀེམ་པིང་འདི་ཚུ་གི་ད་ ཨོ་པོར་ཅུ་ནི་ཊིས་ཟེར་སླབ་མས་ལགས། ཨ་ནི་འདི་ལེ་ཤ་འདུག་ཟེར་ང་གིས་མནོཝ་མས་ལགས། ད་སོ་སོ་ལགས་སྦོང་སྒོ་ནང་སྦེ་བཞག་པ་ཅིན་ལགས་མ་འཇིགས་མེད་ཆུ་ཟེར་སླབ་མས། རོགས་འཇིགས་མེད་ཆུ་ནང་ལུ་ལགས་ཆུ་མཐའ་མ་མཐའམ་ད་འདི་ད་ཀེམ་པིང་ཟེར་སླབ་མས་སྨོ་ལགས། ཨ་ནི་ཏེ་ཤིང་གུ་ལས་མར་ཊི་རི་ཧའུསི་ཟེར་སླབ་མས་ལགས། ཨ་ནི་བཙུགས། ཏེ་རེཕ་ཊིང་ཟེར་སླབ་མས། ཆུ་ནང་གྲུ་བཙུགས་ཏེ་ལགས་ཨ་ནི་སྦེ་སྦེ་ད་ལྟོ་རོགས་ཡར་རྒྱས་བཏང་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། གཞན་མི་ཡོད་ག་ལགས་དྲི་བ། མི་སེར་དམངས་གཙོའི་ཚོགས་པའི་ངོ་ཚབ་དྲི་བ་བཀོད་གནང་ལགས། ད་ད་རེས་ང་བཅས་ར་འབྲུག་མཉམ་རུབ་མི་སེར་དམངས་གཙོའི་ཚོགས་པ་གི་ཏེ་ཁ་ཐུག་ལས་ཏེ་ད་དྲི་བ་ཟེར་བའི་ང་བཅས་ར་འབྲུག་ཕུན་སུམ་ཚོགས་པ་གི་འདེམས་ངོ་ལུ་ལགས། ད་ད་ཅི་གློག་མེ་ལས་འགུལ་གྱི་སྐོར་ལས་ཏེ་ནཱ་གིས་གསུངས་ཏེ་ཏེ་ཁག་ཆེཝ་སྦེ་ཏེ་མ་པ་མ་གཞི་ནཱ་ཡང་ད་རེས་འབྲུག་ཕུན་སུམ་ཚོགས་པ་ནང་ལུ་ཏེ་འདེམས་ངོ་གསརཔ་སྦེ་ནཱ་བཅར་མ་བཏུབ་ནུག། ཏེ་ཨིན་རུང་ཏེ་སྲིད་དོན་ཚོགས་པ་གི་ཏེ་ངོ་ཚབ་ཅིག་འབད་བ་ལས་བརྟེན་ཏེ་གིས་སྦེ་ཏེ་ང་ར་ཁ་ཐུག་ལས་ཏེ་དྲི་བ་ཆུང་ཀུ་ཅིག་ཞུ་གེ་ཟེར་ཞུ་ནི། ད་ད་རེས་ནངས་པ་མི་སྡེ་བརྡ་བརྒྱུད་ནང་ལུ་འབད་འབད་ཟེར་ད་ག་ཏེ་ལུ་འབད་རུང་ཏེ་ད་ང་བཅས་ར་ད་སྤུ་ན་གཙང་ཆུ་དང་པ་དང་གཉིས་པ་འདི་གི་ཏེ་གནད་དོན་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཏེ་ད་ལོན་འདི་ཏེ་དེ་ལས་བརྟེན་ཏེ་སྦེ་བྱུང་མི་ཨིན་ཟེར་ཏེ་དེ་ལུ་ངོས་ལེན་ཅིག་ཡོད་ག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། དྲི་བ་འདི་ལུ་ལགས། ད་སྤུ་ན་གཙང་ཆུ་དང་པ་འདི་གུ་གཞི་བཞག་སྟེ་འབད་བ་ཅིན་ལགས། ཏེ་ང་བཅས་ཀྱིས་ཧེ་མ་གཞུང་སྐྱོང་སྦེ་བཞུགས་པའི་སྐབས་སུ་ལགས་འབྲུག་ཕུན་སུམ་ཚོགས་པ་གིས་ལགས་ད་རུང་འགོ་བཙུགས་ཏེ་གནང་ཡི་ལགས། དེ་ལས་ནཱ་ཨ་ནི་གི་ཤུལ་ལས་ད་གཉིས་པ་ལུ་ལགས་དམངས་གཙོ་ཚོགས་པ་འདི་འོང་ཞིནམ་ལས་ལགས་གཞུང་སྐྱོང་མི་སྦེ་ལགས་ཏེ་ད་ཡར་ཌེམ་གྱི་ལཱ་མི་བཏུབ་པས་ལོ་མར་ཌེམ་གྱི་ལཱ་མི་བཏུབ་པས་ལོ་ཟེར་སླབ་ཞིནམ་ལས་དེ་ལས་འགོ་བཙུགས་མ་ཚུགས་མི་ལགས། དེ་ལས་ད་གཞུང་གསུམ་པ་སྐྱོང་མི་སྦེ་འོང་ཞིནམ་ལས་ཡང་ཏེ་ལཱ་འདི་ཨ་ནེམ་ཅིག་སྦེ་ར་ལུས་སོཔ་སྦེ་དེ་ལས་ཨ་ནི་གི་ཐོག་ཁ་ལུ་སྐྱེད་དང་བུ་ལོན་འདི་ཨ་ནི་གུ་བསྡོམས་ཏེ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་གིས་ལྟ་བཤལ་གུ་མི་ཞུ་ལགས། ད་ལྟ་བཤལ་འདི་གུ་ར་ཏེ་མཇུག་བསྡུ་ཞུ་བའི་ཨ་སོ། ང་གིས་འདི་ནཱ་གིས་ཨ་ནི་དངུལ་གྱི་སྐྱེད་མར་ཕབ་ནིའི་སྐོར་ལས་གསུངས་དེས་པ་ལགས། ཨ་ནི་དངུལ་གྱི་སྐྱེད་མར་ཕབ་ནི་འདི་ཁས་བླངས་གསལ་བསྒྲགས་ནང་ལུ་བཙུགས་པའི་སྐབས་སུ་ལུ་དངུལ་ཁང་ཚུ་དང་གཅིག་ཁར་ལུ་འབྲེལ་བ་ཅིག་ག་དེ་སྦེ་འཐབ་ཅི་ག། ག་ཟེར་བ་ཅིན་ནཱ་བུ་གིས་ཁས་བླངས་ནང་བཙུགས་བཞག་མར་ཕབ་ནི་བཙུགས་བཞག་ནཱ་བུ་ནཱ་ཟེར་མི་སེར་བློ་གཏད་ཚོགས་རྒྱན་བཙུགས་བཞག་དངུལ་ཁང་ཚུ་གིས་ཉན་མ་བཏུབ་འབད་བ་ཅིན་དེ་ལས་ཏེ་ཞུ་མི་ཡོདཔ་ཆ་རྣམས་འགྱོ་ཁུངས་མེདཔ་བཟུམ་ཅིག། དེ་ལས་ཚོགས་རྒྱན་བཙུགས་མི་ཡོདཔ་ཅིག་ཏེ་མགུ་སྐོར་གྱི་དབང་ལུ་ཐལ་སོཔ་བཟུམ་སྦེ་ཏེ་འགྱོ་ནི་ཉེན་ཁ་འདུག་པ་ལགས། དེ་ཅིག་གསུང་གནང་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་འགོ་དང་པ་ང་ར་ད་སྐྱེད་འདི་མར་ཕབ་ནི་ཨིན་མས་ཟེར་གོཝ་ད་ལུ་ང་ར་ཚོར་སྣང་དེམ་ཅིག་ར་སེམས་ཁར་དེམ་ཅིག་ར་བྱུང་ཡི་ལགས། ད་ག་དེ་སྦེ་འབད་ཚུགས་ག་སྨོ་ཟེར། ཏེ་ང་བཅས་ཀྱིས་ནཱ་ཁས་བླངས་གསལ་བསྒྲགས་ནང་ལུ་མ་བཏུབ་བཏུབ་སྦེ་བྲིས་བཞག་བཞགཔ་ཡོད་ལགས། ད་ང་བཅས་ཀྱིས་སྐྱེད་འདི་མར་ཕབ་ནི་ཨིན་ཟེར་སླབ་ད་ང་བཅས་ར་རྐྱངམ་གཅིག་གིས་ད་གཞུང་སྐྱོང་མི་སྦེ་ཐོབ་ཤེས་པ་ཅིན་ང་བཅས་ར་གིས་ར་ཁས་བླངས་ལེན་ཏེ་ང་བཅས་ར་གིས་ར་འབད་ནི་ཟེར་འབྲུག་ཕུན་སུམ་ཚོགས་པ་སྲིད་ཚོགས་ཁོ་ར་གིས་འབད་ནི་ཟེར་རྩ་དང་སྤུ་ལས་ར་མེན་ལགས། ད་RMA ཟེར་འདུག་ལགས། Royal Monetary Authority ལགས། ད་ཁོང་འདི་ཚུ་གཅིག་ཁར་ཌིསི་ཀཱས་འབད་འབྲེལ་བ་འཐབ་སྟེ་ག་དེ་སྦེ་འབད་ཚུགསཔ་ཨིན་ན་འབད་ཚུགས་པའི་ལམ་ཅིག་འདུག་ག། ཨ་ནི་ལས་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་ཨ་ནི་སྦེ་བཙུགས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ལྟོ་སྐྱེད་མཐོ་བའི་གི་བྱེམ་ག་དེ་སྦེ་ར་ཕོག་སྟེ་འདུག་ག་གསུང་གནང་ཤིག་ལགས། མར་ཕབ་པ་ཅིན་བྱེམ་ཅིག་ཕོག་ཕོགཔ་མས་ལགས། ཨ་ནི་བྱེམ་ག་དེ་སྦེ་ར་ཕོག་སྟེ་འདུག་ག་ཅིག་ལགས། ད་བྱེམ་ཟེར་སླབ་ད་ལུ་ལགས་ད་ང་ར་གིས་འབད་བ་ཅིན་ཏེ་སྐྱེད་འདི་མར་ཕབ་ད་པ་ཅིན་རོགས་མི་སེར་ལུ་གནམ་མེད་ས་མེད་ཕན་ཐོགས་ནི་ཨིན་མས་པ་ལགས། ད་བྱེམ་ནི་འདི་ད་ག་དེ་སྦེ་ཕོག་འོང་ག་ཏེ་ཤུལ་ལས་ང་བཅས་ཀྱིས་ད་ཁས་བླངས་ང་བཅས་ཡར་གྲུབ་ཡར་ཐོན་ཞིནམ་ལས་ཏེ་སྐྱེད་འདི་མར་ཕབ་ཞིནམ་ལས་ལགས་ད་བྱེམ་འདི་ག་དེམ་ཅིག་ཕོག་ནི་མས་ག་ཨ་ནི་ག་ད་ང་བཅས་ཀྱིས་ཧ་གོ་དོ་འོང་ལགས། ད་ལྟོ་ང་གིས་ཞུ་མི་འདི་ལགས། ད་ལྟོ་གི་སྐྱེད་མར་ཕབ་ནི་འབདཝ་ད་ལུ་ཧེ་མ་སྐྱེད་མཐོ་ནི་འདི་གིས་བྱེམ་ཡོད་དོ་མས་པ་ལགས། མི་སེར་ལུ་བྱེམ་ཕོག་སྟེ་ཡོད་དོ་མས་པ། བྱེམ་ག་དེ་སྦེ་ཕོག་སྟེ་གི་སྦེ་ནཱ་བུ་གིས་ག་དེ་སྦེ་གསུངམ་མེན་ན་ཟེར་མི་ཅིག། ལགས་བཀའ་དྲིན་ཆེ་ལགས། ང་གིས་དྲི་བ་འདི་ལེགས་ཤོམ་སྦེ་ཧ་གོ་མ་ཚུགས་ནི་གོ་མ་ཚུགསཔ་ཨིན་མས་ལགས། ད་ཧེ་མ་འབད་བ་ཅིན་ལགས་ད་དཔྱེ་སྦེ་རྐྱངམ་ཅིག་ཞུ་ཡི་ལགས་ང་། ཨོསི་ཊྲེ་ལི་ཡ་ནང་ལུ་ལགས་ད་ཁྱིམ་འགོ་དང་པ་ཁྱིམ་ཉོ་ནི་ཨིན་ཟེར་སླབ་ད་སྐྱེད་འདི་བརྒྱ་ཆ་ནང་ལས་གསུམ་རྐྱངམ་ཅིག་ཨིན་ལགས། ད་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ལགས་མི་རློབས་པའི་ཉུང་སུ་ཅིག་གིས་ར་མེད། དེ་འབད་རུང་ར་ལགས་བརྒྱ་ཆ་ནང་ལས་ཉུང་ཤོས་འདི་ར་བརྒྱད་ཏེ་མཐོ་ས་འབད་བ་ཅིན་13ཨིན་མས་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་དཔྱེ་འབད་བ་ཅིན་ད་ང་བཅས་ཀྱིས་འབུམ་20ལེནམ་མས་ལགས། ད་ཨ་ནི་གི་སྐྱེད་འདི་ང་བཅས་ཀྱིས་ལོག་སྟེ་ལོ་30གི་རྒྱབ་ཁ་ལས་བཏབ་ད་འབུམ་49ཟེར་ཡར་ནུག་མས་ལགས། ད་ཨ་ནི་གི་བྱེམ་འདི་ང་བཅས་ག་ར་གིས་ག་དེམ་ཅིག་ཕོགཔ་ཨིན་ན་ག་ར་གིས་མཁྱེན་ལགས། ལགས་ལགས། ཚིག་མཇུག་བསྡུ་ནིའི་གོ་སྐབས་འདི་ག་ར་ལུ་ཕུལ་དགོ་ནི་མས་ལགས། མཇུག་མ་བསྡུ་ལས་ལྟོ་བཞག་པ་ཅིན་ནངས་པ་གནང་ནིའི་གོ་སྐབས་འདི་ང་མི་ཕུལ་ཞུ་ནི་ལགས། ཡུན་རིངམོ་སྦེ་གནང་ནིའི་གོ་སྐབས་འདི་མི་ཕུལ། དེ་འབདཝ་ད་ཧེ་མ་གི་ཚིག་འདི་མཇུག་བསྡུ་ནིའི་གོ་སྐབས་འདི་ག་ར་ལུ་ཕུལ་གེ། དེ་འབདཝ་ད་མཇུག་བསྡུ་ཚུགས་པ་ཅིན་འདི་དུས་ཚོད་ནང་ན་ར་བསྡུ་བཀའ་དྲིན་བསྐྱང་གནང་ཞུ་གེ་ལགས། ལགས། བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལུ་སྐར་མ་གསུམ་གྱི་སྐར་མ་4གི་གོ་སྐབས་འདི་ཕུལ་གེ་ལགས། ལགས། ང་བཅས་ར་བསོད་ནམས་ཅན་གྱི་འབྲུག་པའི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། བྷུ་ཊཱན་རྟེན་འབྲེལ་པར་ཊི་གི་ངོ་རྟགས་འདི་གླངམོ་ཆེ་ཨིན་ཟེར་ཞུ་ནི་ལགས། ང་བཅས་ཀྱི་འབོད་ཚིག་འདི་འབད་བ་ཅིན་Your Voice, Your Hope ཟེར། ཁྱོད་ར་གི་བསམ་གཟས་ཁྱོད་ར་གི་རེ་འདུན་ཟེར། ང་བཅས་ཀྱི་སྲིད་འཛིན་འདི་འབད་བ་ཅིན་དྲག་ཤོས་པདྨ་ཚེ་དབང་ཨིན། གཞུང་ནང་ལུ་ལོ་32ཕྱག་ལཱ་གནང་བཞིན་དུ་ཏེ་རྒྱལ་པོའི་གཟིམ་དཔོན་འོགམ་དང་ས་སྐྱ་དྲུང་ཆེན་སྦེ་ཕྱག་ལཱ་གནངམ་ད་ལུ་རྒེད་འོག་205རྫོང་ཁག་20ནང་ལུ་ མི་སེར་གྱི་སྟབས་བདེཝ་མ་བདེཝ་ས་དང་འབྲེལ་བ་ཡོད་པའི་གི་སྟབས་མ་བདེཝ་གི་ཕྱག་ལཱ་ཚུ་མ་བཏུབ་བཏུབ་སྦེ་གནང་མི་གི་ཁར་ལུ་མི་སེར་གྱི་དཀའ་ངལ་དང་སྐྱིད་སྡུག་ལེགས་ཤོམ་སྦེ་ཧ་གོ་མི་གི་འགོ་ཁྲིདཔ་ཅིག་ཨིན་ཟེར་ཞུ་ནི་ལགས། དེ་ནང་དེ་ཉིད་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་འགྲུབ་ཚུགས་པའི་གི་འགོ་ཁྲིདཔ་ཅིག་ཨིན། ཏེ་ང་བཅས་ར་དྲག་ཤོས་པདྨ་ཚེ་དབང་མཆོག་ཏེ་དཔོན་གཉིས་ཀྱི་གི་གོང་ས་གོ་གནས་ཏེ་རྩ་བ་གསུམ་ལུ་ཕྱག་ཞུ་ནི་འདི་གིས་ཡར་ལས་གནང་ཡི་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་གནམ་མེད་ས་མེད་གཏིང་ཟབ་དྲགས་རྒྱ་ཆེ་དྲགས་ཡོད་ཟེར་ཞུ་ནི། ཀ་ཆེན་བཞི་ནང་ལུ་བཅུད་བསྡུ་སྟེ་སྦེ་ཞུ་འདྲཝ་ཅིག་འབད་བ་ཅིན་དང་པ་གཞུང་སྐྱོང་ལེགས་ལྡན་ཟེར། གཞུང་གིས་མི་སེར་ལུ་ཕྱག་ཞུཝ་ད་ངལ་ལས་མེདཔ་སྦེ་དུས་ཚོད་ཐུང་ཀུ་ཅིག་ནང་ལུ་ཞབས་ཏོག་ཞུ་དགོ་ཟེར། གཉིས་པ་ང་བཅས་ར་རྒྱུ་ནོར་རྒྱལ་ཁབ་ནང་ལུ་ག་ར་འོང་འབབ་བཟོ་ནི་གི་ཐབས་ལམ་སྒྲིག་དགོ་ལགས། ད་ང་བཅས་ཀྱི་ATM་ཟེར་དང་པ་སོ་ནམ་གཉན་གོང་ལས་ཡོད་པའི་གི་སོ་ནམ་འདི་ང་བཅས་ཀྱིས་འོང་འབབ་ཆེ་དྲགས་བཟོ་ནི་གི་ཐབས་ལམ་སྒྲིག་སྟེ་གི་སྦེ་ཡོད་ཟེར། གཉིས་པ་ལྟ་བཤལ། ལྟ་བཤལ་འདི་ཕྱིའི་མ་རྩ་གཞི་བཙུགས་ཀྱི་གནམ་མེད་ས་མེད་ཚོང་ཁེབ་ས་ཅན་ཅིག་ཨིནམ་ལས་ཏེ་གནམ་ལོ་2019་བཟུམ་སྦེ་ཨ་རྟག་ཧ་ལུགས་སྦེ་བཟོ་སྟེ་གི་སྦེ་ཁེབ་ས་ཡོདཔ་བཟོ་དགོ་ཟེར་ཞུ་ནི་ལགས། གསུམ་པ་ང་བཅས་ར་གི་ཉི་ཤོག་གློག་མེ་ལས་འགུལ་འདི་གནམ་གནག་དུང་ནང་ལུ་སྐྱ་ཏིང་ཏེ་སྦེ་སྡོད་ནི་ཡོད་མི་འདི་གནམ་དགུན་དྲོ་ཏོག་ཏོ་སྦེ་སྡོད་ནི་ཡོད་མི་འདི་གློག་མེ་ལས་བརྟེན་ཏེ་གི་སྦེ་ཨིན། གློག་མེ་ལས་བརྟེན་ཏེ་གི་སྦེ་རྒྱལ་ཁབ་ནང་ལུ་གོང་འཕེལ་གྱི་ཕྱག་ལཱ་ག་ཅི་ར་གནང་རུང་གློག་མེ་གི་འོང་འབབ་ནང་ལས་བརྟེན་ཏེ་འབད་ནི་འདི་གིས་གློག་མེ་གུ་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ལགས། ད་ལས་ང་བཅས་ར་གི་གཞི་རྟེན་མཁོ་ཆས་འདི་གནམ་མེད་ས་མེད་ཁག་ཆེ། ཟམ་ཆུ་སློབ་གྲྭ་སྨན་ཁང་འདི་ཚུ་གཞི་རྟེན་མཁོ་ཆས་ལུ་བརྟེན་ཏེ་གི་སྦེ་སྒེར་སྡེ་གོང་འཕེལ་བཏང་ནི་ཟེར། དེ་ལས་ང་བཅས་ར་གི་ག་ནི་བ་ཁག་ཆེ་བའི་གི་ནང་རྟེན་ཏེ་ང་བཅས་ར་གི་ས་གཏེར་དང་གཏེར་རྫས་འདི་གུ་ཤུགས་བཏོན་ཏེ་གི་སྦེ་ཏེ་ང་བཅས་ཀྱི་རྒྱུ་ནོར་ལྔ་འདི་གུ་གཞི་བཞག་སྟེ་གི་སྦེ་ང་བཅས་ར་གི་དཔལ་འབྱོར་འདི་འོང་འབབ་ཆེ་དྲགས་High Income Nation་ཟེར་རྒྱལ་ཁབ་འདི་འོང་འབབ་ཆེ་དྲགས་ཀྱི་དཔལ་འབྱོར་འདི་བཟོ་ནི་ལུ་དམིགས་ཏེ་ཡོད་ཟེར། ད་ཀ་ཆེན་གསུམ་པ་ནང་ལུ་ང་བཅས་ར་འབྲུག་པའི་གི་མི་སེར་ན་གཞོན་ཨིན་རུང་རྒན་ཤོས་ཨིན་རུང་གཞུང་གི་འགན་ཁུར་ཨིན་ལགས། འབྲུག་རྒྱལ་ཁབ་ནང་དགའ་ཏོག་ཏོ་སྐྱིད་ཏོག་ཏོ་འབྲུག་རྒྱལ་ཁབ་ནང་ལུ་སྲུང་སྐྱོབ་དང་ལྡན་ཏོག་ཏོ་སྦེ་བཞག་ནི་གི་འགན་ཁུར་འདི་གཞུང་ལུ་ཕོགཔ་ཨིན་ཟེར། ཀ་ཆེན་བཞི་པ་ང་བཅས་ར་གི་རང་བཞིན་གནས་སྟངས་དང་མཐའ་འཁོར། ང་བཅས་ར་གི་རང་བཞིན་གནས་སྟངས་དང་མཐའ་འཁོར་འདི་བརྒྱ་ཆ་60་ལས་ལྷག་སྟེ་གི་སྦེ་བདག་འཛིན་འབད་དེ་གི་སྦེ་ང་བཅས་ར་གི་ཆུའི་གི་རྐ་འདི་ཚུ་མཐུན་རྐྱེན་འདི་ཚུ་ད་ལྟོ་གི་མི་རབས་འདི་རྐྱངམ་ཅིག་མེན་པར་ལོག་མ་འོངས་པ་གི་མི་རབས་ལུ་ཡང་ལངམ་སྦེ་བདག་འཛིན་འབད་དེ་སྤྲོད་ནི་འདི་ང་བཅས་མི་རབས་ཀྱི་འགན་ཁུར་ལུ་ཕོགཔ་ཨིན་ཟེར། དེ་འབདཝ་ལས་བརྟེན་ཏེ་གི་སྦེ་བྷུ་ཊཱན་རྟེན་འབྲེལ་པར་ཊི་ནང་ལུ་སྲིད་འཛིན་གྱིས་དབུ་གཙོས་པའི་གི་སྦེ་ང་བཅས་འཐུས་མི་47་ག་ར་ལྕོགས་གྲུབ་ཡོད་ཉམས་མྱོང་ཡོད་ཟེར་ཞུ་ནི་ལགས། གཞུང་ནང་འབད་བ་ཅིན་དྲག་ཤོས་དྲུང་པ་ལས་འགོ་བཟུང་སྟེ་གི་སྦེ་ཡར་མདོ་ཆེན་མདོ་ཆེན་ལས་འགོ་བཟུང་སྟེ་སྦེ་དྲུང་ཆེན་ཚུན་ཚོད་ཕྱག་ཞུ་མི་ཡོད་ཟེར་ཞུ་ནི་ལགས། སྒེར་ནང་འབད་བ་ཅིན་འབྲུག་རྒྱལ་ཁབ་ནང་རྐྱངམ་ཅིག་མེན། ཕྱིའི་རྒྱལ་ཁབ་ལས་ཕར་འཛམ་གླིང་ནང་ལས་ཕར་ཚོང་སྦོམ་ཚུ་ནང་ལས་ཕར་ཞབས་ཏོག་ཞུ་མི་ཙང་ཙང་ཡོད་ཟེར། སྤྱི་ཚོགས་ནང་ལུ་ལོ་ལྔ་བཅུ་ཐམ་15་ཕྱག་ཞུ་མི་གི་འདེམས་ངོ་མི་སེར་གྱི་དཀའ་ངལ་ཧ་གོ་མི་གཞུང་དང་ཞབས་ཀྱི་ཐུགས་ཀྱི་དགོངས་བཞེད་སྒྲུབ་ཚུགས་མི་ཙང་ཙང་ཡོད། ཏེ་པར་ཊི་འདི་གསརཔ་ཨིན། ཆང་གི་དམ་སྦྱིས་འདི་གསརཔ་ཨིན། ཆང་དམ་སྦྱིས་ཀྱི་ནང་ན་གི་ཆང་འདི་ཁུ་ཁུཔ་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་འབྲུག་རྒྱལ་ཁབ་འདི་དཔལ་འབྱོར་དང་ལྡན་པའི་གི་འབྲུག་རྒྱལ་ཁབ་བཟོ་ནི་གི་ཁས་བླངས་ཕུལཝ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ཨ་ནི་གུ་ལུ་སྐར་མ་6་གི་ནང་འཁོད་ལུ་ནཱ་བུ་གི་ནང་འཁོད་ལུ་དྲི་བཀོད་ཀྱི་ལས་རིམ་འགོ་འདྲེན་འཐབ་ནི་དྲི་བ་ག་གིས་བཀོད་ནི་ན་ཕྱག་ཡར་སེང་ལགས། འབྲུག་ཕུན་ཚོགས་པའི་གི་ངོ་ཚབ་ལགས། ལགས། ནཱ་གིས་མ་བཏུབ་བཏུབ་སྦེ་གསུངས་གནང་སྟེ་ཏེ་དེ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ནཱ་གིས་ད་ལྟོ་ཞུཝ་མས་ལགས། གློག་མེ་གུ་ཅན་ཤུགས་བསྐྱེད་ནི་ཨིན་ཟེར། ཏེ་དེ་འདི་ག་དེ་སྦེ་འབད་ནི་ཨིན་ན་ཨ་ནི་ཅིག་ཨ་ཙི་ཅིག་གསལ་ཏོག་ཏོ་སྦེ་ཞུ་གནང་བ་ཅིན་བཀའ་དྲིན་ཆེ་ནི་མས་ཟེར། ལགས། བཀའ་དྲིན་ཆེ་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་གློག་མེ་འོས་འབབ་3900་མེ་ག་ཝཱཊ་ཡོད་ས་ལས་ད་ལྟོ་ང་བཅས་གློག་མེ་བརྒྱ་ཆ་10་ཡང་བཏོན་མ་ཚུགས་པས་ཟེར་ཞུ་ནི་ལགས། གློག་མེ་གི་ཚད་གཞི་འབད་བ་ཅིན་ད་ལྟོ་མེ་ག་ཝཱཊ་2335་ཨིན་མས་ཟེར། ཏེ་ང་བཅས་ཀྱི་ཚོང་འབྲེལ་འདི་ག་དང་འཐབ་སྨོ་ཟེར་བ་ཅིན་མར་ང་བཅས་ར་གི་རྒྱ་གར་གྱི་རྒྱལ་ཁབ་དང་འཐབ་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ཀྱི་གློག་མེ་གི་འོས་འབབ་འདི་བལྟ་སྦེ་འབད་བ་ཅིན་ཏེ་ང་བཅས་ཀྱིས་མགྱོགས་སུ་ཅིག་སྦེ་གོ་སྐབས་ལེན་ཏེ་གི་སྦེ་ཕྱག་ལཱ་གནང་དགོཔ་འདི་གལ་ཆེ། གློག་མེ་ལས་བརྟེན་ཏེ་གི་སྦེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ལོ་ལྔའི་གི་ནང་འཁོད་ལུ་ད་རུང་ཐེབས་2442་མེ་ག་ཝཱཊ་བཏོན་ཏེ་གི་སྦེ་བརྒྱ་ཆ་20་གུ་བཀལ་ནི་ལགས། ལོ་10་གི་ནང་འཁོད་ལུ་མེ་ག་ཝཱཊ་8886་གུ་བཀལ་ཏེ་གི་སྦེ་ང་བཅས་ར་གནམ་དགུན་གློག་མེ་གི་དཀའ་ངལ་མེདཔ་བཟོ་ནི་གི་ཐབས་ལམ་སྒྲིག་པའི་གི་ཁར་ལུ་ཏེ་ལོ་རེ་བཞིན་དུ་ང་བཅས་ཀྱི་གློག་མེ་གི་འོང་འབབ་ཏེ་ ཊེར་འབུམ་29་ཡོད་མི་འདི་ང་བཅས་ཀྱིས་ཡར་སེང་རྐྱབ་ནི་ཨིན། ང་བཅས་རྒྱལ་ཁབ་ནང་ལུ་ཏེ་གློག་མེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཏེ་ཨིན། ཏེ་འདི་ག་དེ་སྦེ་ལག་ལེན་འཐབ་ན་ག་དེ་སྦེ་གཞི་བཙུགས་ན་ཏེ་ང་བཅས་རྟེན་འབྲེལ་པར་ཊི་གི་ཁ་ཐུག་ལས་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་ཡོད་ཟེར་ཞུ་ནི་ལགས། ལགས་གཞན་གྱི་ཡོད་ག་ལགས་དྲི་བ། དང་པ་ནཱ་ལུ་ཕུལ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་ར་གི་དྲི་བ་འདི་ལགས། ད་ནཱ་གི་ད་མ་པ་ནཱ་བུ་གི་ཁས་བླངས་ཟེར་ར་འདི་གནམ་མེད་ས་མེད་མ་བཏུབ་བཏུབ་སྦེ་གསུངས་ཏེ། དེ་འབདཝ་ད་ང་བཅས་ཀྱི་ཟབ་ཏོ་ལས་ཟབ་ཏོ་མངམ་བཟུམ་ཅིག་བྱུངམ་མས་ལགས། ང་གིས་ཏེ་ནཱ་བུ་གི་འོང་འབབ་འདི་ག་དེ་སྦེ་བཏོན་ནི་ན་ཟེར། ལགས་སོ་བཀའ་དྲིན་ཆེ་ལགས། ལགས། དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ཁས་བླངས་ཟེར་ར་འདི་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་རིན་མེད་སྟོང་པ་སྦེ་བྱིན་ནི་ཟེར་མི་འདི་གནམ་མེད་ས་མེད་མེད་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ཀྱིས་ག་ལུ་བྱིན་ནི་སྨོ་ཟེར་བ་ཅིན་ང་བཅས་ར་གི་མི་སྡེ་ནང་ལུ་ཏེ་ཕམ་ལོ་65་ལས་ཡར་ད་བདག་འཛིན་འབད་མི་ལུ་བདག་འཛིན་འབད་མི་མེད་མི་ལུ་ང་བཅས་ཀྱིས་ཏེ་དྲིན་ཅན་ཕ་མའི་གི་ཟུར་ཕོགས་ཟེར་ཏེ་ཁོང་བདག་འཛིན་འབད་དགོཔ་འདི་ང་བཅས་གཞུང་གི་འགན་ཁུར་ཨིན་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་དབང་པོ་སྒོ་ལྔ་ལུ་ཐོ་ཕོག་སྟེ་གིས་སྦེ་ཏེ་དཀའཝ་སྤྱད་སྡོད་མི་ཚུ་ལས་ང་བཅས་ཀྱིས་བྱམས་པ་དང་སྙིང་རྗེ་གི་ཟུར་ཕོགས་ཟེར་དེ་ཚུ་ང་བཅས་མི་སྡེ་ནང་ལུ་ག་ནི་བ་ཁག་ཆེ་བའི་གི་འབྲུག་པའི་གི་མི་སེར་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་གུ་གཞུང་གིས་ཕྱག་ལཱ་གནང་ར་གནང་དགོ་ཟེར་ཞུ་ནི་ཨིན་ལགས། ཡོད་ག་ལགས། བཀོད་གནང་ལགས། ང་བཅས་ར་ནཱ་ད་རེས་བྷུ་ཊཱན་རྟེན་འབྲེལ་ཏེ་པར་ཊི་གི་མཉམ་རོགས་ལུ་ཏེ་ནཱ་གིས་ཏེ་ཨ་ནི་ཅིག་གསུངས་ཏེ་ང་བཅས་ར་གཞུང་སྐྱོང་ལེགས་ལྡན་གྱི་སྐོར་ལས་ཏེ་གཞུང་སྐྱོང་ལེགས་ལྡན་འདི་ཏེ་ད་རེས་ཀྱི་གནས་ཚད་ག་དེ་སྦེ་ད་རེས་ཀྱི་ཐང་ཐིག་ནཱ་བུ་གི་ཁ་ཐུག་ལས་སྐྱོན་ག་ཅི་ཡོད་ག། ཏེ་ནཱ་བུ་གིས་འདི་ལུ་བརྩོན་ཤུགས་བསྐྱེད་ནི་ཟེར་གསུངམ་མས། འདི་གི་ཐོག་ཁ་ལུ་ཐེབས་ཏེ་འཆར་གཞི་དང་སྲིད་བྱུས་ཏེ་ཡོད་པ་ཅིན་ནཱ་དཔེ་ཅིག་ཆུང་ཀུ་ཅིག་བཞག་སྟེ་གིས་སྦེ་ཏེ་མི་སེར་དམངས་ལུ་གསུང་གནང་པ་ཅིན་ཏེ་འདི་གིས་གནམ་མེད་ས་མེད་ཕན་ཐབས་ཏེ་སྦོམ་འབྱུང་ནི་བཟུམ་སྦེ་མཇལཝ་མས་ལགས། དམ་ཅིག་གསུང་གནང་ཟེར་ཞུ་ནི། ལགས་ལགས། བཀའ་དྲིན་ཆེ། གཞུང་སྐྱོང་ལེགས་ལྡན་ཟེརཝ་ད་ལུ་ཁག་ལེ་ཤ་ཡོད་ལགས། ད་དཔྱེ་འབད་བ་ཅིན་ང་བཅས་སྒེར་སྡེ་འདི་ཏེ་Engine of Growth ཟེར་ཏེ་སྒེར་སྡེ་འདི་ཏེ་ང་བཅས་ར་གི་དཔལ་འབྱོར་གོང་འཕེལ་བཏང་ནི་གི་ཁྲིམས་ཀྱི་མ་ངོ་མ་ཅིག་ཨིན་ཟེར་སླབ་སྲོལ་འདུག། དེ་འབདཝ་ད་སྒེར་སྡེ་གི་ཚོང་རྐྱབ་མི་དེ་ཚུ་ལུ་ཏེ་ང་བཅས་ཀྱི་ཁ་ཐུག་ལས་Ease of Doing Business ཟེར་ཁྲིམས་དང་སྲིད་བྱུས་སྟབས་བདེ་ཏོག་ཏོ་མེད། Access to Finance ཟེར་ཏེ་ཚོང་རྐྱབ་ད་ལུ་ཏེ་སྐྱིན་འགྲུལ་དགོ་རུང་ཏེ་ཐོབ་སྟེ་ལཱ་ཁག་འདུག་ཟེར། ཏེ་དེ་དང་འདྲཝ་སྦེ་ང་བཅས་ར་Access to Market ཟེར་ཏེ་ཕར་ཕྱི་རྒྱལ་ཁབ་ལས་ཕར་ཚོང་འབྲེལ་འཐབ་རུང་ཏེ་དེ་ནང་ལུ་ཡང་སྟབས་མ་བདེཝ་ལེ་ཤ་འདུག། ཏེ་ང་བཅས་གཞུང་གི་ཁ་ཐུག་ལས་སྒེར་སྡེ་གི་ཚོང་རྐྱབ་མི་དེ་ཚུ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་བཏང་ཞིནམ་ལས་ཏེ་ང་བཅས་ཀྱི་ཞབས་ཏོག་གི་ཐོག་ལས་སྦེ་ཏེ་སྒེར་སྡེ་གོང་འཕེལ་ལུ་བརྩོན་ཤུགས་བསྐྱེད་དོ་ཟེར་དང་པ་གཅིག་ལགས། གཉིས་པ་ང་བཅས་ར་གི་དམངས་གཙོ་གི་རིང་ལུགས་ནང་ལུ་ཏེ་དམངས་གཙོ་གི་གཞུང་འདི་འགོ་བཙུགས་སྦེ་འབདཝ་ད་ང་བཅས་མི་སེར་གྱི་ཏེ་བཙག་འཐུ་ལས་གྲུབ་པའི་གི་འཐུས་མི་གིས་ཏེ་ས་གནས་གཞུང་དང་སྤྱི་ཚོགས་ཀྱི་བར་ན་གི་ཕྱག་ཞུ་ཐངས་འདི་ཏེ་ཨ་ཙི་ཙི་ལེགས་ཤོམ་སྦེ་ཧ་མ་གོ་བས། ཨ་ནི་ཚུ་ཡང་ང་བཅས་ཀྱིས་གསལ་རི་རི་སྦེ་བཟོ་སྟེ་གིས་སྦེ་ཏེ་དཔེ་སྟོན་བཏུབ་པའི་གི་གཞུང་དཔེ་སྟོན་བཏུབ་པའི་གི་རྟེན་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ཀྱི་ཞབས་ཏོག་དེ་ཚུ་མི་སེར་དང་གཞུང་ལུ་སྤྱི་ཚོགས་ནང་གནངམ་ད་ལུ་ང་བཅས་ཀྱིས་སྟབས་བདེ་ཏོག་ཏོ་སྦེ་བཟོ་ནི་ཟེར་ཞུ་ནི་ཨིན་ལགས། གཞན་གྱི་ཡོད་ག་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་བཀོད་གནང་ལགས་དྲི་བ། ལགས། ནཱ་གིས་ཨ་ནི་ཅིག་གསུངས་དེས་པ་ལགས། ཏེ་ང་བཅས་ར་ནཱ་ལུ་ཏེ་ད་རྒས་ཤོས་ལོ་65་ལས་ཡར་ཏེ་ད་འཐུས་ཕུལ་ནི་གི་ཐད་ཁར་ནཱ་གིས་དུམ་གྲ་ཅིག་གསུངས་ཡི་ཟེར་ཞུ་ནི་སྦེ་ཨིན། ཏེ་ང་ར་གིས་ཧ་གོ་དོ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཚུན་ཚོད་མང་ཤོས་ར་ཏེ་ང་བཅས་ར་ནཱ་ལུ་དཔལ་འབྱོར་གྱི་དཀའ་ངལ་ཡོད། གཞུང་འབབ་ཁུངས་ཐོན་ཚེ་ཟེར་གྱི་ལོ་རྒྱུས་ལེ་ཤ་བཤད་དེ་གིས་སྦེ་ཡོདཔ་ལགས། ཏེ་དེ་ནང་ལུ་ཏེ་ད་ཟད་འགྲོ་འདི་མང་ཤོས་ར་འཛིན་སྐྱོང་གི་ཟད་འགྲོ་སྦེ་ཡར་སོང་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འཛིན་སྐྱོང་གི་ཟད་འགྲོ་འདི་ཏེ་ད་ང་བཅས་ར་རྩ་ཁྲིམས་ཆེན་མོ་དང་འབད་དེ་ར་འབད་རུང་ཏེ་ཕའི་ནཱནསི་ཨེཀཊ་འབད་དེ་ར་འབད་རུང་ཏེ་དེ་ནང་འཁོད་ཀྱི་འོང་འབབ་དང་འཁྲིལ་ཏེ་གིས་སྦེ་སྤྲོད་དགོ་ཟེར་ཞུ་ནི་སྦེ་ཨིན། ཏེ་དེ་ལས་ཕར་ཏེ་ད་ལོ་65་གི་ནང་ང་བཅས་ར་སི་ནི་ཡར་སི་ཊི་ཛེན་སོ་སའི་ཊི་གིས་ཏེ་དེ་ནང་ལུ་གཟིགས་ཏེ་ར་ཡོད། ཏེ་ད་མི་དབང་མངའ་བདག་རིན་པོ་ཆེ་གི་ཁེ་དབང་འདི་ནང་ལུ་ཕྱག་བཙུགསཔ་མེན་ན་ཟེར་གྱི་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། སྐྱིད་སྡུག་ཕོག་མི་འདི་ཚུ་ལུ། ཏེ་ཨ་ནི་ཅིག་ནཱ་གིས་ག་དེ་སྦེ་གསན་ནི་སྨོ་ཟེར་ཞུ་ནི། སྐར་ཆ་15་དེ་ཅིག་ནང་གསུང་དགོ་ནི་མས་ལགས་ད། ལགས་ལགས། ཏེ་མ་པ་ང་བཅས་ཀྱི་ཁ་ཐུག་ལས་ཏེ་འཆར་གཞི་ང་བཅས་རའི་ལོ་ལྔའི་གི་འཆར་གཞི་འདི་ནང་ལུ་ཏེ་མ་དངུལ་ག་དེམ་ཅིག་དགོ་པའི་དང་ཏེ་ང་བཅས་ཀྱི་གསར་སྒྲུབ་ཀྱི་མ་དངུལ་ག་ལས་ཕར་བཏང་ན་འཛིན་སྐྱོང་གི་མ་དངུལ་ག་ལས་ཕར་བཏང་ན་ག་ར་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཟེར་ཞུ་ནི་ལགས། དེ་འབདཝ་ད་མི་སྡེ་འདི་མི་འབྲུག་པའི་མི་སེར་བདག་འཛིན་འབད་དགོཔ་འདི་ང་བཅས་གཞུང་གི་འགན་ཁུར་ཨིན། ཏེ་དེ་འདི་ང་བཅས་ཀྱིས་རྒྱབ་སྐྱོར་རེ་གནང་དགོ། ཏེ་འཐུས་ཡང་གནང་ནི་གི་གྲ་སྒྲིག་ཡོད་ཟེར་ཞུ་ནི་ལགས། ལགས། ད་ང་ར་དང་གཅིག་ཁར་སྐར་མ་2་གོ་སྐབས་འདི་ཞུ་གེ་ལགས། ད་ ད་ངེ་གི་ད་ཨ་ནི་ནཱ་བུ་གི་ཁས་བླངས་ནང་ལུ་ཅིག་ད་ཅི་ག་ཞུ་དེས་ཟེར་བ་ཅིན་ས་གཏེར་དང་གཏེར་ཁ་གི་ཏེ་ད་ཁེ་ཕན་ཡོདཔ་བཟོ་ནི་གི་ལོ་རྒྱུས་ཅིག་ནཱ་གིས་གསུངས་དེས་ལགས། ས་གཏེར་དང་གཏེར་མཛོད་ཀྱི་ཏེ་ད་དཔྱད་ཡིག་འདི་སྤྱི་ཚོགས་ཀྱི་ནང་ལུ་ཧ་ལམ་ཅིག་ར་གསུང་གྲོས་གནང་ས་ཅིག་ཨིན་ལགས། ཕྱག་ཞུ་ཅིག་གྲུབ་མ་ཚུགས། ད་རེས་ག་དེམ་ཅིག་སྦེ་ནཱ་བཙག་འཐུ་གྲུབ་སྟེ་སྦེ་ཨ་སོང་བ་ཨ་ནི་དཔྱད་ཡིག་འདི་ཕྱག་ཞུ་གྲུབ་ཞིནམ་ལས་ཨ་ནི་ཁེ་ཕན་འདི་འབྲུག་མི་ག་ར་ལུ་ག་ཅི་ལོ་ཕན་ཚུགས་པའི་གི་ཐབས་ཤེས་ཅིག་ག་དེ་སྦེ་སྟོན་ནི་ན་ཅིག་ལགས། ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་འབྲུག་རྒྱལ་ཁབ་འདི་high income nation ཟེར་འོང་འབབ་མཐོ་དྲགས་བཟོ་དགོཔ་གུ་དམིགས་ཏེ་གིས་སྦེ་ཏེ་གཞུང་ག་ར་འབད་རུང་ས་གནས་གཞུང་ལས་འགོ་བཟུང་སྟེ་གིས་གཞུང་ལྟེ་བ་ཚུན་ཚོད་དེ་ལས་དེ་དང་འདྲཝ་སྦེ་ང་བཅས་ར་སྲིད་དོན་ཚོགས་པ་དེ་ཚུ་གིས་ཏེ་ད་རེས་ནངས་པ་དཔལ་འབྱོར་འདི་གོང་འཕེལ་གཏང་དགོ་པ་ཅིན་གཅིག་འདི་ཏེ་ང་བཅས་ས་གཏེར་དང་གཏེར་ཁ་གི་ལཱ་འདི་ཨིན་ཟེར་ཞུ་ནི་ལགས། དཔྱེ་བཟུམ་ཅིག་འབད་བ་ཅིན་གནམ་ལོ་2019ལུ་གཏེར་ཁ་ལས་བརྟེན་མི་གི་ཏེ་འོང་འབབ་ཏེ་8་བི་ལི་ཡོན་ཟེར་ཐེར་འབུམ་8ཐོབ་ནུག་ཟེར་ཞུ་ནི་ལགས། དེ་འབདཝ་ད་འོང་འབབ་ག་དེམ་ཅིག་འདུག་ཟེར་བ་ཅིན་གནམ་ལོ་2022ལུ་ཏེ་ཞིབ་འཚོལ་ཅིག་འབད་བལྟཝ་ད་ལུ་འོང་འབབ་ཐེར་འབུམ་28འདུག་ཟེར། ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་གནམ་མེད་ས་མེད་གཏེར་སྦོམ་ཡོད་པའི་གི་གོ་སྐབས་འདུག། ཏེ་ཨ་ནི་ནང་ལུ་སྤྱི་ཚོགས་ནང་གསུང་གྲོས་མ་བཏུབ་བཏུབ་སྦེ་གནང་མི་འདི་ཏེ་དེ་གཞུང་གི་དབང་འཛིན་ཅིག་སྦེ་བཞག་ན་ཡང་སྒེར་སྡེ་ལུ་སྤྲོད་ན་དེ་གིས་ཐག་གཏོགས་མ་ཚུགསཔ་སྦེ་དེ་གིས་སྦེ་ཏེ་དགོ་ས་ཨིན་ཟེར་ཞུ་ནི་ལགས། ལགས། ག་དེམ་ཅིག་སྦེ་ནཱ་བུ་ཕྱག་ཞུ་གྲུབ་པ་ཅིན་ཨ་ནི་ཐག་གཏོགས་མ་ཚུགས་མི་ཐག་གཏོགས་ཚུགས་པའི་འོས་འབབ་ཅིག་འོང་མས་ག་ལགས། ད་ང་བཅས་ཀྱི་ཁ་ཐུག་ལས་ཏེ་འོང་འབབ་ཆེ་དྲགས་བཟོ་རྒྱལ་ཁབ་ལུ་ཕན་ཐོགས་པ་ཅིན་ཏེ་ང་བཅས་ཀྱི་PPP མོ་ཌེལ་ཟེར་ཏེ་གཞུང་དང་སྒེར་ལགཔ་མཐུད་ཞིནམ་ལས་ཏེ་ང་བཅས་ར་གི་གཏེར་དང་དེ་ལས་ང་བཅས་ར་ནང་འཁོད་ལས་ཐོན་མི་འདི་ཏེ་རྒྱལ་ཁབ་ཀྱི་རྒྱུ་ནོར་ཨིན་མས། ཏེ་ཚོང་འདི་སྒེར་གྱིས་རྐྱབ་ད་ལུ་ཏེ་ལགཔ་མཐུད་ཞིནམ་ལས་མ་རྩ་ཡོད་མི་དང་ཕྱི་རྒྱལ་ཁབ་སྡོད་མི་གི་འབྲུག་པའི་མི་སེར་ཚུ་ཚུ་གིས་དེ་ནང་མ་རྩ་བཙུགས་ཏེ་གིས་སྦེ་ཏེ་ག་ར་ལུ་ཕན་པའི་ཏེ་དཔྱད་ཡིག་འདི་ཚུ་ང་བཅས་བཟོ་ཚུགས་ཟེར་ཞུ་ནི་ལགས། ད་སྐར་མ་4གི་རིང་ལུ་ཚོགས་པའི་གི་ལྟ་བ་གཞི་རྩ་འདི་ཚུ་གསལ་བཤད་གནང་ནི་གོ་སྐབས་འདི་ཏེ་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ལུ་ཕུལ་གེ་ལགས། སྐར་མ་4གི་གོ་སྐབས་བྱིན་གནང་། ལགས་སོ་ལགས། ད་རེས་ནཱ་མཇལ་མི་སྐུ་མགྲོན་གཙོ་བོ་དྲག་ཤོས་ལྗོངས་དང་དེ་བཟུམ་སྦེ་ང་བཅས་ཀྱི་བཙག་འཐུ་ལྷན་ཁག་གི་འགོ་དཔོན་དེ་ལས་སྐུ་མགྲོན་ཡོངས་དེ་ལས་རྒྱང་མཐོང་ནང་ལས་གཟིགས་བཞུགས་མི་དང་བརྡ་བརྒྱུད་ནང་ལས་ཕར་གཟིགས་བཞུགས་མི་སྐུ་མགྲོན་ཡོངས་ལུ་ང་བཅས་འབྲུག་མཐུན་སྒྲིལ་ཚོགས་པའི་གི་རྒྱལ་ཚབ་ནང་ལས་དང་ང་རའི་གི་ཁ་ཐུག་ལས་བྱོན་པ་ལེགས་སོ་དང་བཅས་པའི་སྐུ་གཟུགས་བཟང་པོ་ཟེར་ཞུ་གེ་ལགས། མ་གཞི་ད་རེས་ང་བཅས་ཀྱི་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ཀྱི་གོ་སྐབས་ཨིན་མས། ཏེ་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་འདི་གཞན་དང་མ་འདྲཝ་སྦེ་ར་གྲུབ་ཅི་ཟེར་ཞུ་དོ་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་ཀྱི་གཞི་རྩ་དང་ལྟ་བ་འདི་འབྲུག་མཐུན་སྒྲིལ་མི་སེར་མཐུན་སྒྲིལ་སྤྱི་འོག་དང་པ་ཟེར་དེ་སྦེ་ཨིན་ཟེར་ཞུ་དོ་ལགས། ད་སྤྱི་འོག་དང་པ་གི་ཁུངས་སྦོམ་ཡོད་ལགས། ཏེ་ང་བཅས་ཀྱི་མི་དག་པ་ཅིག་གིས་བཟོ་བཟོ་བའི་གི་ཁས་བླངས་གསལ་བསྒྲགས་མེན་ཟེར་ཞུ་དོ་ལགས། ཏེ་ང་བཅས་ཀ་ཏོ་ཀ་ཏོ་སྦེ་ག་ཏེ་ཡང་ཧེ་ཚ་ཡི་གཡུས་སྒོ་གཡུས་སྒོ་སྤྱི་འོག་སྤྱི་འོག་ནང་ལས་ག་ར་མི་སེར་གྱི་ཏེ་ཁོང་ར་གི་དཀའ་ངལ་འདི་ཚུ་བསྡུ་ལེན་འབད། ཏེ་འདི་དང་འདྲཝ་སྦེ་ང་བཅས་ཡིག་ཚང་ནང་ལས་ཕར་ང་བཅས་ཀྱི་འགོ་དཔོན་དང་གཅིག་ཁར་དེ་ལས་ཁྲོམ་ནང་ལས་ཕར་ཏེ་ང་བཅས་ཀྱི་ཚོང་པ་འདི་ཚུ་གཅིག་ཁར་ཁོང་ར་གི་བསམ་འཆར་དང་ཁོང་གི་དཀའ་ངལ་ཧ་གོ་སྟེ་གིས་སྦེ་འབྲུག་མཐུན་སྒྲིལ་མི་སེར་མཐུན་སྒྲིལ་ཟེར་མི་འདི་འདི་ཨིན་ལགས། ད་འདི་དང་འདྲཝ་སྦེ་ང་བཅས་ཀྱི་ད་ང་བཅས་ཀྱི་ཁས་བླངས་གསལ་བསྒྲགས་ཀྱི་མིང་ཡང་སན་ནོ་མིགས་ཟེར་ཨིང་སྐད་ནང་འབད་བ་ཅིན་སན་ནོ་མིགས་ཟེར་ད་འདི་ཟེར་ཞུ་དོ། ཏེ་རྫོང་ཁ་ནང་འབད་བ་ཅིན་ཡིད་བཞིན་དཔལ་འབྱོར་ཟེར་ལགས། ད་འདི་ནང་འཁོད་ནང་ག་ཅི་ཨིན་ཟེར་སླབ་པ་ཅིན་འདི་ག་ཅི་ལུ་གཞི་བཞག་སྟེ་ཨིན་ཟེར་སླབ་པ་ཅིན་འབྱུང་བ་བཞི་དང་དབང་པོ་ལྔ་ཟེར་ལགས། འབྱུང་བ་བཞི་ནཱ་བུ་གིས་མཁྱེན་ལགས། ས་ཆུ་མེ་རླུང་། ཨ་ནི་སྦེ་འབྱུང་བ་དབང་པོ་ལྔ་འདི་ང་བཅས་ཀྱི་དགའ་སྐྱིད་ཕུན་སུམ་གྱི་ལྟ་བ་དང་གཞི་རྩ་ཨིན། འདི་ལྟ་ལས་ང་བཅས་ཀྱི་དོ་རུང་ཐེབས་ཅིག་ག་ཅི་ཨིན་ཟེར་སླབ་པ་ཅིན་ཕིན་ཊེཀ་ཟེར་ལགས། ང་བཅས་ཀྱི་མ་དངུལ་བདག་འཛིན་འབད་མི་དང་འདི་དང་འཁྲིལ་འཁྲིལ་བའི་གི་འཕྲུལ་ཐག་དགོ་པས་ལགས། ཨ་ནི་བསྡོམས་ཏེ་དབང་པོ་ལྔ་ཟེར། ཏེ་གཅིག་གིས་གཅིག་བརྟག་དཔྱད་འབད་ནི་གི་ཨིན་ལགས། ད་ང་ར་གི་ཁ་ཐུག་ལས་ད་ས་གི་སྐོར་ལས་ལགས། ས་དང་འབྲེལ་བ་ཡོད་པའི་གི་སྐོར་ལས་དག་པ་ཅིག་ཞུ་གེ་ལགས། ཏེ་ས་དང་འབྲེལ་བ་ཡོད་མི་ཅིག་འདི་སོ་ནམ་ཨིན་ལགས། སོ་ནམ་གྱི་ཐོན་ཁུངས་བཟུམ་མའི་གི་ཨིན། ཏེ་སོ་ནམ་གྱི་ཐོན་ཁུངས་ང་བཅས་ལོ་ཐོག་10་དེ་ཅིག་ཐོག་བཀལ་ཏེ་ཡོད་ལགས། འདི་དོན་དག་གཉིས་སྦེ་བཞག་ཡི་ལགས། གཅིག་འདི་ང་བཅས་རང་གིས་རང་འདྲོངས་སྨོ་ལགས། སེལཕ་རི་ལའིནཊ་འགྱོ་ནི་གི་ལགས། ཏེ་གཉིས་པ་ལུ་ང་བཅས་ཚོང་ལཱ་འབད་དེ་གིས་སྦེ་འོང་འབབ་འགྱོ་ནི་གི་ལགས། ཏེ་ང་བཅས་ཀྱི་གཅིག་འདི་འབྲུག་མཐུན་འབྲེལ་ཚོགས་པ་གིས་ག་ཅི་ཟེར་ཞུ་བ་ཅིན་ཏེ་རྒྱལ་ཁབ་ཕྱུགཔོ་མི་སེར་ཕྱུགཔོ་ཟེར་ལགས། ག་ཅི་ལོ་མི་སེར་ཕྱུགཔོ་རྒྱལ་ཁབ་ཕྱུགཔོ་ཟེར་ཨ་ནི་སྦེ་ཡོད། ཏེ་ག་དེ་འབད་རུང་ང་བཅས་ག་ཅི་འབད་རུང་ང་བཅས་ཀྱི་ཁ་ཐུག་ལས་ཏི་རུ་དང་འོང་འབབ་འགྱོ་ནི་གི་ཐབས་ལམ་སྒྲིག་སྟེ་ཡོད་ཟེར་ཞུ་དོ་ལགས། ད་འདི་བཟུམ་སྦེ་ང་བཅས་ཀྱི་ད་སོ་ནམ་གྱི་ལཱ་འབདཝ་ད་ལུ་འཇམ་ཏོང་ཏོ་མེད་ལགས། འདི་ཅ་ལ་རྒྱགས་ཤ་དགོ་པས། ཏེ་གཅིག་འདི་སོ་ནམ་ཞིང་ལམ་མས། འདི་བཟུམ་སྦེ་ཞིང་ཆུ་འདི་བཟུམ་སྦེ་ང་བཅས་ཀྱི་ག་ཅི་ལོ་པ་ཝར་ཊི་ལར་བཟུམ་སྦེ་ཅ་ལ་འདི་ཚུ་དགོ་པས་ཟེར་ཞུ་དོ་ལགས། ད་ ལགས། ད་ནཱ་གིས་གསུང་ནི་འགོ་བཙུགས་ད་པ་ཅིན་ནཱ་ཕར་ལེ་ཤ་ར་ཕར་གནང་འགྱོ་ནི་བཟུམ་ཅིག་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ད་ཨ་ནི་ཅིག་སྦེ་བཞག་ད་གེ་ཞུ་ནི་ལགས། ད་ནཱ་ལུ་སྐར་མ་6་གི་ནང་ལུ་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ལུ་དྲི་བ་བཀོད་ནི་གི་གོ་སྐབས་ཡོད། ལགས་འབྲུག་ཕུན་ཚོགས་པའི་གི་ངོ་ཚབ་ལགས། ལགས་བཀའ་དྲིན་ཆེ་ལགས། ཏེ་ནཱ་གིས་འདི་གསུང་ནི་མིན་ནུག། ཏེ་དེ་འབད་རུང་ང་དྲི་བ་ཅིག་སྦེ་བཀོད་དགོ་པས་ཟེར་མནོ་སྟེ་ལགས། ཏེ་ད་ཨོསི་ཊེ་ལི་ཡ་ལུ་སྨན་ཁང་རྐྱབ་ནི་ཨིན་ན་ཉོ་ནི་ཨིན་ན་རོགས་མི་ཚེ་འདི་ཚུ་ལུ་ག་ར་དེ་སྦེ་ཞུ་བཞག་སྦེ་ཏེ་ས་ལང་སྡོད་ནུག་པ་ལགས་ཁོང་། ད་ཨ་ནི་འདི་ནང་ལས་ཨ་ཙི་ཙི་སེལ་དགོཔ་འདི་ང་ར་གི་བསམ་འཆར་ལས་འབད་བ་ཅིན་ད་རྐྱབ་ནི་ཨིན་ན་ཉོ་ནི་ཨིན་ན་ཏེ་ལ་ལུ་གིས་འབད་བ་ཅིན་PPP་མོ་ཌེལ་ཟེར་སླབ་མས་པ་ལགས། ཏེ་ཨ་ནི་འདི་ནཱ་གིས་ཚར་གཅིག་སེལ་གནང་པ་ཅིན་བཀའ་དྲིན་བསྐྱང་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། དྲི་བ་བཀོད་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ། ག་ཅི་སྨོ་ཟེར་བ་ཅིན་ད་ང་བཅས་དུས་ཚོད་ཀྱི་ཁྱད་པར་ཐོན་ཏེ་གིས་སྦེ་ཏེ་ག་ར་ཞུ་མི་ཚུགས་པས། ཏེ་བཀའ་དྲིན་ཆེ་ཟེར་ཞུ་དོ། ཏེ་ཐད་ཀར་དུ་ང་བཅས་ཀྱི་འདི་ཉོ་ཁ་འདི་ག་ཅི་ལོ་སྨན་ཁང་འདི་རྐྱབ་ནི་གི་མེན་ལགས། ཉོ་ནི་གི་ཨིན། ཏེ་PPP་མོ་ཌེལ་ཟེརཝ་ད་ང་བཅས་ཀྱིས་ནཱ་འབྲུག་ལུ་མར་ལས་ཏི་རུ་གཏོང་སྟེ་གིས་སྦེ་མར་ལུ་འབད་ནི་གི་འཆར་གཞི་མེན་ལགས། ཏེ་མར་གྱི་མི་འདི་ཚུ་ཡོདཔ་ཅིག་ང་བཅས་30000་དེ་ཅིག་ལགས། ང་བཅས་འབྲུག་ལུ་མར་གྱི་མི་འདི་ཚུ་ཏེ་འདི་ཚུ་གིས་མང་ཤོས་ཅིག་ར་ཕྱག་ལཱ་གནང་ས་འདི་ཏེ་ང་བཅས་ཀྱི་མོན་གུ་ཏེ་ཨ་རྒས་ཨང་རྒས་འདི་ཚུ་བདག་འཛིན་འབད་མི་གི་ས་གོ་ནང་ལས་ཕར་མས། ཏེ་དཔེ་འབད་བ་ཅིན་ཏེ་མར་ཨོསི་ཊེ་ལི་ཡ་ལུ་རོ་སི་ཝུཌ་ཟེར་མི་ཅིག་འདུག་ལགས། འདི་ནང་ལུ་ལཱ་འབད་མི་ཡོདཔ་ཅིག་150་དེ་ཅིག་འདི་ནང་ལས་130་དེ་ཅིག་ཏེ་ང་བཅས་ཀྱི་འབྲུག་ལུ་མར་གྱི་མི་འདུག་ལགས། ཏེ་ཨ་ནི་བཟུམ་ཅིག་གི་ཉམས་མྱོང་དང་འདུག། ཏེ་ང་བཅས་འབྲུག་ལུ་མར་གྱི་མི་འདི་ཚུ་ཏེ་འདི་ཚུ་གིས་ག་ར་སྤྱི་རིམ་གྱི་ཐོག་ལས་སྦེ་ཉོ་ནི་གི་འཆར་གཞི་ཨིན་ལགས། ལགས་སོ་བཀའ་དྲིན་ཆེ། བཀོད་གནང་ལགས། ལགས་སོ་ལགས། ད་ང་ར་གི་མཉམ་རོགས་ལུ་དྲི་བ་ཅིག་ལགས། ད་མེ་རི་རྩེ་མོ་དང་སྐལ་བཟང་རི་ཟེར་མི་འདི་ཏེ་ཁོང་སོ་ནམ་གྱི་ལཱ་ལུ་གཙོ་བོ་བཏོན་མི་གི་མི་སེར་ཨིན། དེ་འབདཝ་ད་ཏེ་སྔོན་མ་ང་རྒྱལ་ཡོངས་ཚོགས་སྡེ་སྦེ་སྡོད་སྦེ་ཁོང་གིས་ཏེ་ཞིང་ཆུ་དང་འཐུང་ཆུ་མེད་པའི་གི་དཀའ་ངལ་གནམ་མེད་ས་མེད་ཐོན་ཏེ་ཡོད་མི་འདི་ཏེ་ག་དེ་སྦེ་སེལ་ནི་གི་ཐབས་ལམ་ཡོད་ག། ཏེ་དེ་ནང་ཏེ་ནི་ལས་ནཱ་སོ་ནམ་གྱི་ཁྱད་ཆོས་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཨི་རི་གེ་ཤཱན་ཅེ་ནལ་ཟེར་མས། ཏེ་ཞིང་ཆུ་གི་བཏོན་ནི་གི་ཐབས་ལམ་ཚུ་ག་དེ་སྦེ་ར་སྒྲིག་སྟེ་ཡོད་ག་ཟེར་ཨ་ནི་ཅིག་གསུང་གནང་ཟེར་བ་ཅིན་ལགས། ལགས་སོ་ལགས། མེ་རི་རྩེ་མོ་དང་ད་མེ་རི་རྩེ་མོ་འདི་མར་བོང་གོ་རྒེད་འོག་གི་མས། སྐལ་བཟང་རི་འདི་ཕར་ལས་མར་ང་བཅས་དྭགས་ལ་རྒེད་འོག་ནང་ཕོགཔ་ཨིན་ལགས། ད་མེ་རི་རྩེ་མོ་གི་ས་གོ་འདི་ཏེ་ཡོདཔ་ཅིག་ང་བཅས་པི་ལེ་ཊོ་ཨ་ཙི་ཅིག་ཁ་མཐོ་ས་ཨིན་ལགས། ཏེ་མར་ལས་ཆུ་ཇེག་ཡར་བཀལ་དགོ་པས། ཏེ་མ་པ་ཏེ་འདི་ནང་ལུ་ཏེ་གེ་རེ་བི་ཊི་གིས་སྦེ་མར་ལས་འཐེནམ་ད་འདི་ཏེ་ཡར་སོརསི་ནང་ལས་ལེགས་ཤོམ་སྦེ་སོརསི་འདི་ར་ལེགས་ཤོམ་ཡོད་པ་ཅིན་ཡང་ཏེ་མར་བཀལ་ཞིནམ་ལས་ཡར་བཀལ་མི་འདི་འཇམ་ར་འཇམ་ཟེར་ཞུ་དོ་ལགས། ཏེ་ཕར་སྐལ་བཟང་རི་གི་གྲལ་ཁར་ཡོདཔ་ད་འདི་ཏེ་རྣམ་རྟོག་སློང་ཡི་ལགས་ང་ར་ར། ཏེ་ག་ཅི་སྨོ་ཟེར་བ་ཅིན་འདི་ནང་ལུ་གཞུང་ཁ་ཐུག་ལས་མ་དངུལ་ཡང་བཏང་ནུག། དེ་འབདཝ་ད་ཕར་ཆུ་མ་ཡལ་ལགས། ཏེ་དང་ས་ཅིག་ཁར་ང་ཕར་འགྱོཝ་ད་ལུ་ཏེ་པའིཔ་འདི་ཚུ་ཡང་འདུག་སྦེ་རོགས་རྫོང་ཁག་ཁ་ཐུག་ཕར་དེད་ལགས། ཏེ་ཕར་ལུ་མ་པ་འདི་ ང་བཅས་ཀྱི་བརྡ་བརྒྱུད་འདི་ཚུ་ང་བཅས་ཀྱི་བི་བི་ཨེསི་འདི་ཚུ་ཏེ་ཕར་ལུ་ཡོདཔ་འདྲཝ་ཅིག་འབད་བ་ཅིན་གཏམ་འདི་གནམ་མེད་ས་མེད་དགའ་དྲགས་ཡི་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། གཞན་གྱི་ཡོད་ག་ལགས། མི་སེར་དམངས་ཚོགས་པའི་ངོ་ཚབ་ཀྱིས་བཀོད་གནང་ལགས། ད་འབྲུག་མཐུན་སྒྲིལ་ཚོགས་པ་གི་མཉམ་རོགས་ཏེ་ཆ་རོགས་ལུ་ད་ང་ར་གི་ཁ་ཐུག་ལས་དྲི་བ་ཟེར་རུང་སྤྱི་འོག་དང་པ་གི་སྲིད་བྱུས་ཅིག་ཡོད་པའི་གི་ལོ་རྒྱུས་ཨིན་མས་ལགས། ད་མ་གཞི་གི་འདི་སྤྱི་འོག་དང་པའི་གི་སྲིད་བྱུས་ཟེརཝ་ད་ལུ་ཏེ་ད་ང་བཅས་ད་ལྟོ་ཚུན་ཚོད་ས་གནས་གཞུང་གི་ཁ་ཐུག་ལས་མཛདཔ་མཛད་ས་ཡོད། ནཱ་བུ་གི་ཁ་ཐུག་ལས་ཐེབས་ལོགས་སུ་སྦེ་སོ་སོ་སྦེ་ག་ཅི་ཡོདཔ་ཨིན་ན་དེ་ཅིག་ཏེ་མི་སེར་ལུ་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་སྤྱི་འོག་དང་པ་ནང་ལུ་ཏེ་ག་དེ་སྦེ་སོང་ཡི་ཟེར་བ་ཅིན་ལགས། ཏེ་ང་བཅས་ཀྱིས་ཅོག་ར་ད་མི་སེར་གྱི་དཀའ་ངལ་འདི་ག་ཅི་ཨིན་ན་ཟེར་ཧ་གོ་ལགས། ད་all size fit ཟེར་ག་ར་ད་ག་ཅི་ལོ་ད་ད་ཕྱིན་ཆད་ག་དེ་སྦེ་ཏི་རུ་དང་ག་ཅི་འབད་རུང་བཀྲམ་སྤེལ་འབདཝ་ད་ལུ་ལགས། ཏེ་འདྲན་འདྲ་སྦེ་བགོ་བཤའ་རྐྱབ་ལགས། དེ་འབདཝ་ད་སྤྱི་འོག་གཅིག་གི་དཀའ་ངལ་དང་སོ་སོ་སྤྱི་འོག་ནང་མི་འདྲ་བས་ལགས། ཏེ་ཨ་ནི་འབད་ནི་འདི་གིས་ཁེ་ཕན་འདི་དེ་ལས་འབྱུང་ཟེར་ཞུ་དོ་ལགས། གཞན་གྱིས་བཀོད་གནང་ལགས། ལགས། ནཱ་གི་all size fits one ཟེར་སླབ་མི་འདི་ལུ་ཅིག་ཏེ་ད་ང་བཅས་ར་ཕར་ཨོསི་ཊ੍ރེ་ལི་ཡ་ལུ་སྨན་ཁང་ཕྱེ་ནི་གི་ཏེ་ད་དྲི་བ་ཅིག་དྲིཝ་འདྲཝ་ཅིག་འབད་བ་ཅིན་ཏེ་ཕར་ལུ་ཏེ་ད་སྨན་གཡོགཔ་གི་བརྒྱ་ཆ་ཅིག་བལྟ་བ་ཅིན་བརྒྱ་ཆ་10་དེ་ཅིག་འོང་ཟེར་ཞུ་ནི་སྦེ་ཨིན་ལགས། ཏེ་མང་ཤོས་ར་འདི་ཏེ་ནཱ་ལུ་སྨན་གཡོགཔ་གི་བེཀ་གྲའུནཌ་མི་འོང་། ཏེ་ད་ཁྱེད་ཀྱི་ཧོསི་པི་ཊལ་འདི་བརྒྱ་ཆ་10་གི་འབྲུག་པའི་ཨ་ལུ་གི་དོན་ལས་རྐྱངམ་ཅིག་སྨོ། ཡང་ག་ར་གི་དོན་ལས་སྨོ། ཏེ་དམིགས་ཡུལ་འདི་འབད་བ་ཅིན་ག་ར་གི་དོན་ལས་སྦེ་སླབ་མས། དེ་འབདཝ་ད་ཕར་ལཱ་འགོ་འདི་སྒྲུབ་ད་ལུ་ཏེ་བརྒྱ་ཆ་10་དེ་ཅིག་གིས་འབདཝ་ད་ལུ་འདི་ཨ་ཙི་ཙི་ཏེ་ད་འགྲོ་མི་མཉམ་པས་ཟེར་ཞུ་ནི། དེ་གིས་ཅིག་ནཱ་གིས་གསུང་གནང་བ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། འདི་ཏེ་ག་ར་འདི་ཏེ་ཨ་ཙི་ཅིག་དྲི་བ་ལེགས་ཤོམ་སྦེ་ཧ་མ་གོ་ལགས། ནཱ་གིས་ག་ཅི་སྨོ་ད་ཕར་འགྱོ་མི་གི་མི་ཨིན་ནོ་ལགས། མེན་ལགས། ད་དུས་ཚོད་ཡོད་ག་ལགས། ཐུང་སུ་ཅིག་སྦེ་བཀོད་གནང་ལགས། ལགས། ད་ཕར་སྨན་ཁང་ནང་ལུ་ལཱ་སྤྲོད་ནི་གི་མེན་པ་ལགས། ཏེ་ལཱ་སྤྲོདཔ་ད་ལུ་མེ་ཌི་ཀལ་ཏེ་གསོ་བ་གི་བེཀ་གྲའུནཌ་འདི་གི་ཁྱད་ཚད་ཅིག་འདི་དགོ་འོང་པ་ལགས། ཏེ་ད་གྱངས་ཁ་ཅིག་རྩིས་ཕབ་བལྟཝ་ད་ལུ་བརྒྱ་ཆ་10་དེ་ཅིག་གིས་མེད་ཟེར་མས་པ་ལགས། ཏེ་ཕར་ལུ་ཏེ་འབྲུག་པའི་ཨ་ལུ་འདི་ཚུ་འབད་བ་ཅིན་སྟོང་ཕྲག་30་ལྷགཔ་ཅིག་གིས་འབདཝ་ད་ལུ་ཏེ་བརྒྱ་ཆ་10་ལུ་རྐྱངམ་ཅིག་གོ་སྐབས་སྤྲོད་ནི་ཨིན་ན་ཟེར་གི་ཏེ་མ་ཧེ་བཟོ་བའི་གི་ཏི་རུ་བཙུགས་ཏེ་གིས་སྦེ་ཏེ་10་ལུ་མི་བཏུབ་པས་ཟེར་ཞུ་ནི། དྲི་བ་ནང་དུས་ཚོད་རྫོགས་སོ་ཡི་ཟེར་ཞུ་ནི་ལགས། ད་ཏེ་ལྟ་མ་མཇུག་བསྡུཝ་ད་ལུ་ཏེ་ནཱ་བུ་གིས་གསལ་དགོཔ་རེ་ཡོད་པ་ཅིན་ལྟ་མ་མཇུག་བསྡུཝ་ད་སྐར་མ་3་གྱི་གོ་སྐབས་ཡོད་སྨོ་ཤིག་ལགས། ཨ་ནཱ་ལུ་གསལ་ནི་གོ་སྐབས་ཅིག་ཕུལ་གེ། ད་ད་ལྟོ་དགོངསམ་མ་ཁྲེལ་ཞུ་གེ་ལགས། ད་ང་ར་དང་གཅིག་ཁར་ལུ་སྐར་མ་2་ཀྱི་གོ་སྐབས་འདི་ཞུ་ནི་ལགས། འབྲུག་མཐུན་སྒྲིལ་ཚོགས་པ་གི་ངོ་ཚབ་ཀྱིས་ད་ལྟོ་ག་གསུངས་དེས་ཟེར་བ་ཅིན་ལོ་ཐོག་10་ལུ་གཙོ་བོ་བཏོན་ཞིན་ན་སྦེ་བཟའ་འཐུང་རང་མགོ་རང་འདྲོངས་བཟོ་ནི་གི་གསལ་བཤད་ཅིག་ད་ལྟོ་གནང་ཡི་སྨོ་ཤིག་ལགས། ལོ་ཐོག་ཚོང་རིགས་ཚོང་ཟོག་ཅིག་ག་ར་བཙུགས་ཏེ་གིས་སྦེ་དེ་གི་ལཱ་འབད་དེ་གིས་སྦེ་ཚོང་འབྲེལ་འཐབ་སྟེ་འབད་རུང་བཟའ་འཐུང་རང་མགོ་རང་འདྲོངས་ནང་ལུ་ཏེ་ད་གདོང་ལེན་བྱུང་སྟེ་ཡོདཔ་ག་ར་མཁྱེན། ལོ་ཐོག་10་ལུ་གཙོ་བོ་བཏོན་ཞིན་ན་སྦེ་བཟའ་འཐུང་རང་མགོ་རང་འདྲོངས་བཟོ་ནི་གི་ཐབས་ལམ་ཅིག་ག་དེ་སྦེ་ཐོབ་ཐོབཔ་ཨིན་ན་གསུང་གནང་ཟེར་བ་ཅིན། ལགས་སོ་ལགས། གཅིག་འདི་ང་བཅས་ཀྱིས་ད་ལོ་ཐོག་དེ་སྦེ་ཐོག་བཀལ་མི་འདི་ཏེ་འོས་འབབ་ཡོད་པའི་གི་ལོ་ཐོག་ཙང་ཙང་ཨིན་ཟེར་ཞུ་དོ་ལགས། ད་ང་བཅས་འབྲུག་ལུ་མ་ལུ་ག་ར་འདི་ནང་ལས་རང་གིས་རང་འདྲོངས་ཟེར་འདི་མི་བདེན་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་དཔེ་འབད་བ་ཅིན་ད་རའིསི་འདི་ང་བཅས་ཀྱིས་འབད་ར་མི་ཚུགས་ལགས། ང་བཅས་ག་དེམ་ཅིག་སྦེ་འབད་ཚར་རུང་ཏེ་འབད་ཚུགས་རུང་ཏེ་ཡོདཔ་ཅིག་བརྒྱ་ཆ་ནང་ལས་འབད་བ་ཅིན་70་དེ་ཅིག་འབད་ཚུགས་པ་ཅིན་རབ་ཨིན་ཟེར་ཞུ་དོ་ལགས། ཏེ་ཨ་ནི་བཟུམ་སྦེ་ལ་ལུ་ཚོང་འབྲེལ་འཐབ་སྟེ་ལགས། ཏེ་དཔེ་འབད་བ་ཅིན་ང་བཅས་ད་རའིསི་འདི་ཉོ་ནི་གི་དོན་ལུ་ལགས། ད་ནཱ་ལས་ག་ཅི་ག་ཅི་བཙོང་། ཏེ་འདི་གི་འོང་འབབ་ཀྱིས་སྦེ་ལག་ལེན་འཐབ་པ་ཅིན་ཏེ་བེ་ལེནསི་ཨོཕ་ཊེཌ་འབྱུང་འོང་ཟེར་ཐབས་དང་གནས་སྐབས་དེ་སྦེ་ཨིན་ལགས། ལགས་སོ། ད་འབྲུག་མཐུན་སྒྲིལ་ཚོགས་པའི་གི་ལོ་རྒྱུས་ཨ་ནི་ལོ་ཐོག་10་ལུ་གཙོ་བོ་བཏོན་ནི་འདི་གུ་ར་ཞུ་ད་དགོ་པས། ཧེ་མ་ཁ་ཙ་ཁ་ཉིནམ་ལོ་རྒྱུས་དེ་ར་ཐོན་ཏེ་ད་རེས་ཅིག་ཏེ་ཐོནམ་མས། ཨ་ནི་འབདཝ་ད་ལུ་གཞུང་སྐྱོང་ནི་གོ་སྐབས་ཐོབ་ཆེ་བ་ཅིན་འགོ་དང་པ་ར་ལོ་ཐོག་10་ག་དེ་ཟེར་མི་འདི་ངོས་འཛིན་འབད་དེ་ཡོད་ག་གསུང་གནང་ཤིག་ལགས། ད་དྲི་བ་ཨ་ཙི་ཅིག་མ་གོ། གཞུང་སྐྱོང་ནི་གོ་སྐབས་ཐོབ་ཆེ་བ་ཅིན་ལོ་ཐོག་10་གཞུང་ལོ་ངོ་དང་པའི་ནང་ལུ་ལོ་ཐོག་10་ལུ་གཙོ་བོ་བཏོན་ཞིན་ན་སྦེ་ཕྱི་ཚོང་དང་ནང་འདྲེན་གྱི་ཁྱད་པར་མེདཔ་བཟོ་ནི་གསུངས་དེས་པ་སྨོ་ཤིག་ལགས། བེ་ལེནསི་ཨོཕ་ཊེཌ་འདི་ལགས། ལོ་ཐོག་10་འདི་ག་དེ་ག་དེ་ངོས་འཛིན་འབད་དེ་ཡོད་ག་ལགས། གཞུང་སྐྱོང་ནི་གོ་སྐབས་ཐོབ་ཆེ་བ་ཅིན་ལགས། ད་ཅོག་ར་ང་བཅས་ཀྱིས་ད་ ཏེ་ཐོ་སྦོམ་སྦེ་ཕོག་སྟེ་ཡོད། ད་ནཱ་གིས་གསུངམ་ཨིན་མས། སོ་ནམ་གྱི་མཐུན་རྐྱེན་འདི་ཚུ་ཕྱིའི་རྒྱལ་ཁབ་ལུ་བཙོང་སྟེ་གི་སྦེ་གོང་ཐོབ་ཚུགསཔ་བཟོ་ནི་ཟེརཝ་ད་ག་ཏེ་བཙོང་ནི་ཨིན་ན་ཏེ་ག་དེ་སྦེ་ཆ་རོགས་མཛད་གནང་ཚུགས་ག་ཟེར་ཏེ་ཨ་ནི་གསུང་གནང་ཚུགས་པ་ཅིན་ཏེ་ང་བཅས་ཀྱི་སོ་ནམ་གྱི་ལཱ་འབད་མི་རྐྱབ་ཆ་རྐྱངམ་ཅིག་མེན། ཕར་ཕོབ་སྦྱིས་ཁ་ལས་འགོ་བཟུང་བུམ་ཐང་གི་མི་སེར་འདི་ཚུ་གིས་ཏེ་ནཱ་ལུ་བཀའ་དྲིན་ཆེ་ཟེར་ཞུ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ང་བཅས་ར་མཉམ་རོགས་ལུ་ད་ང་བཅས་ར་གཙོ་བོ་གཙོ་བོ་ར་མ་པ་ཁག་ཆེ་ཤོས་འདི་ཏེ་ང་བཅས་ར་ནཱ་རྐྱབ་ཆ་དང་རྒྱབ་ཕྱོགས་རྒེད་འོག་གི་མི་སེར་རྐྱངམ་ཅིག་མེན་པར་ཞིནམ་ད་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་དགོཔ་འདི་འདི་ཨིན་ལགས། ཁག་ཆེ་ཤོས་འདི་འདི་ཨིན། བཟའ་འཐུང་རང་མགོ་རང་འདྲོངས་འདི་གནམ་མེད་ས་མེད་དམིགས་ཏེ་ཏེ་ད་གཙོ་ཆེན་ཅིག་སྦེ་ང་བཅས་མི་སེར་དམངས་ཚོགས་པ་གི་ཁ་ཐུག་ལས་དེ་སྦེ་ངོས་འཛིན་འབད་དོ་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་ཐབས་བྱུས་གཉིས་བཏོན་ཏེ་ཡོད་ལགས། ཐབས་བྱུས་དང་པ་འདི་ང་བཅས་ར་ད་རེས་ཡོད་པའི་གི་ཏེ་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འདི་ཚུ་ལུ་རྒྱབ་སྐྱོར་ཕུལ་ཏེ་གི་སྦེ་གདོང་ཁ་ལུ་འདུན་བཟང་ནི་ཅིག་ནང་འཁོད་ཀྱི་གནས་སྟངས་ནང་ལུ་ཏེ་ཁོང་ལས་བརྟེན་ཏེ་གི་སྦེ་ཏེ་ད་ལྟོ་ངོ་མ་ངོ་མ་ལམ་བཀག་དགོ་མི་འདི་ཏེ་འདི་གནད་དོན་ངོ་མ་འདི་ར་ང་བཅས་བཙོང་སའི་གི་ལམ་འདི་མེད་པས་ལགས། ད་བཙོང་སའི་གི་ལམ་འདི་ད་རེས་བཟུམ་ཅིག་འབད་བ་ཅིན་ག་ར་འབད་རུང་ག་རི་ལས་བརྒྱུད་དེ་གི་སྦེ་འགྱོ་དགོ་པས། ང་བཅས་ར་ཨ་ལན་ཅིག་འབད་རུང་འདྲ་ཚལ་ལུ་འབད་རུང་འདྲ་ཏེ་ཀེ་བ་འབད་རུང་འདྲ་ག་ཅི་འབད་རུང་ནཱ་ལས་ཏེ་ང་བཅས་ལམ་རོགས་ཀྱི་ས་ཁ་ལས་སྦེ་ག་རི་ནང་བརྒྱུད་དེ་འགྱོ་བའི་སྒང་ལས་ཏེ་སྟབས་བདེཝ་མ་བདེཝ་དཀའ་ངལ་ལེ་ཤ་ཡོད་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་འདི་ནང་ལུ་ཊེན་གྱི་ལམ་འདི་སྔོན་མ་ལས་ང་བཅས་བཟན་འདྲེན་འཐབ་འཐབ་ས་ཡོད། འབྲུག་གཞུང་གི་ཁ་ཐུག་ལས་འདི་ནང་ལུ་བརྩོན་ཤུགས་བསྐྱེད་བསྐྱེད་ས་ཡོད། ནཱ་ལས་ཕར་འབད་རུང་འདི་ང་བཅས་ཆིངས་ཡིག་འདི་སྒྲིང་སྒྲིང་བཟོ་སྟེ་གི་སྦེ་འབད་ད་པ་ཅིན་ཕྲང་ཕྲང་ས་བང་ལ་དེཤ་ཕར་འབད་བའི་རྒྱལ་ཁབ་ལ་སོགས་པ་འབད་ཚུགས་ལགས། དེ་བཟུམ་སྦེ་ང་བཅས་ར་གནམ་གྲུ་གི་ཐོག་ལས་འབད་རུང་ཡང་སྐྱེལ་དགོ། གནམ་གྲུ་ཅིག་ང་བཅས་ཁས་བླངས་ནང་ཚུད་དེ་ཡོད། གནམ་གྲུ་གི་ཆིངས་ཡིག་འདི་ང་བཅས་མ་བཏུབ་བཏུབ་སྦེ་ཕྱི་འབྲེལ་གྱི་ལྷན་ཁག་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་འབད་ད་པ་ཅིན་ཏེ་ནཱ་ལས་ང་བཅས་ར་ཨེར་ལའིན་འདི་ཚུ་ད་མང་ཆེ་བ་ཅིག་ཕར་མི་ཌལ་ཨིསཊ་ནང་ལུ་ཕར་ལུ་ད་ཀ་ཏར་ལོ་དུ་བཱའི་སའུ་དི་ཨ་ར་བི་ཡ་ནང་ཕར་འགྱོཝ་མས། ཏེ་འདི་ཚུ་ནང་ལུ་ང་བཅས་ཀྱིས་ནཱ་ལས་འཇམ་ཏོང་ཏོ་སྦེ་ང་བཅས་ཀྱིས་ཕར་ཏེ་སྐྱེལ་ཚུགས་ཟེར་ཞུ་ནི་ཨིན་ལགས། ཏེ་དེ་ལས་ཨ་ནི་བཟུམ་སྦེ་སྐྱེལ་ཚུགས་པ་ཅིན་ད་རེས་སྦུག་ན་ལུ་ཡོད་པའི་གི་ཁེབ་སང་ཟ་མི་འདི་ག་ཡ་ར་ང་བཅས་ར་མི་སེར་གྱི་ཏེ་ད་དངུལ་ཁུག་ནང་ལུ་ཚུད་ཚུགས་ཟེར་ཞུ་ནི་ལགས་སོ། བཀའ་དྲིན་ཆེ། གཞན་གྱི་ཡོད་ག་ལགས་དྲི་བ་ལགས། དྲི་བ་བཀོད་གནང་ལགས། ལགས་སོ་ལགས། བཀའ་དྲིན་ཆེ། ད་ངེའི་དྲི་བ་འདི་ད་ང་ནཱ་བུ་གིས་ཁས་བླངས་ཟེར་ར་ལེགས་ཤོམ་སྦེ་བལྟཝ་ད་ལུ་2014དང་ད་རེས་ཀྱི་གནམ་མེད་ས་མེད་དབྱེ་བ་མ་མཐོང་ལགས། ད་ཧེ་མ་ནཱ་བུ་གིས་འགོ་བཙུགས་མི་གི་ལས་རིམ་འདི་ཚུ་ནང་ཏེ་ད་ལྟོ་ཚུན་ཚོད་ནང་གཞུང་ལུ་གནམ་མེད་ས་མེད་གྱི་བཀོད་དེ་ཡོདཔ་ལགས། ད་དེ་དོ་རུང་འདི་ལུ་ཤུགས་བཏོན་པ་ཅིན་ཏེ་ག་དེ་སྦེ་དབྱེ་བ་ག་དེ་སྦེ་ཡོད་ཟེར་ཨ་ནི་གི། ལགས་བཀའ་དྲིན་ཆེ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཐད་ཁར་ལྷོདཔ་ད་ལུ་ད་ང་རའི་གི་ཐད་ལས་འབད་བ་ཅིན་ཏེ་ད་གཞུང་གི་ཡིག་ཆ་འདི་ཚུ་མཇལ་བལྟཝ་ད་ལུ་མི་སེར་དམངས་གཙོ་ཚོགས་པ་གི་ཕྱག་ལཱ་མཛད་མི་འདི་མཇུག་གི་བཙག་འཐུ་འདི་ང་བཅས་ར་ད་གཞུང་འདི་མཇུག་བསྡུཝ་ད་ལུ་ཚོགས་ཁང་འདི་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གནམ་མེད་ས་མེད་ཐུགས་མཉེས། མི་སེར་དམངས་གཙོ་ཚོགས་པ་གཞུང་གཉིས་པ་དགོངསམ་ཞུཝ་ད་ལུ་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་དཀའ་ངལ་ག་ནི་ཡང་མ་ཐོན་ཟེར། རྒྱལ་ཁབ་ནང་ལུ་དཔལ་འབྱོར་གྱི་གནས་ཚད་ར་འབད་རུང་ག་ཅི་ར་འབད་རུང་བདེ་ཏོག་ཏོ་སྦེ་སྲིད་སྤྲོད་ཅི་ཟེར་མི་འདི་ཏེ་ཡར་ཚོགས་ཁང་ཆེན་མོ་ནང་ལུ་མངའ་བདག་རིན་པོ་ཆེ་གིས་གསུངས་ཏེ་ཡོད། འདི་ལྟ་བུ་སྦེ་ང་བཅས་ར་མི་སེར་ག་ར་གིས་མཁྱེན་ལགས། ད་རྒྱུད་ཀྱི་ཐད་ཁར་ལྷོདཔ་ད་ལུ་ཕྲང་སྟེ་ར་ཞུ་དགོ། ཏེ་ང་བཅས་ར་ཞབས་ཏོག་ལ་ལུ་ཅིག་འདི་ཏེ་ང་བཅས་ཚོང་གི་དོན་ལས་མེན་ལགས། དཔེ་འབད་བ་ཅིན་ང་བཅས་ར་མི་སེར་དམངས་གཙོ་ཚོགས་པ་གི་གནམ་གྲུ་ཧེ་ལི་ཀོབ་ཊར་འདི་གནམ་གྲུ་ཧེ་ལི་ཀོབ་ཊར་འདི་ཚོང་གི་ཁེབ་སང་གི་དོན་ལས་མེན་ལགས། གནམ་གྲུ་ཧེ་ལི་ཀོབ་ཊར་འདི་ང་བཅས་ར་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་དཀའ་ངལ་འཛིན་སྐྱོང་སྲུང་སྐྱོབ་ནང་ལུ་ཉེན་ཁ་ཡོདཔ་ད་ལུ་འདི་གིས་སྲོག་སྐྱབས་འབད་ནི་གི་དོན་ལས་ཨིན། འདི་བཟུམ་སྦེ་དཔེ་འབད་བ་ཅིན་ང་བཅས་ར་དམག་སྡེ་གི་ཅ་ཆས་ཚུ་ཡང་འདི་ཨིན་ལགས། འདི་ཁེབ་སང་གི་དོན་ལས་མེན་ལགས། འདི་ཚུ་ག་ཡ་ར་ང་བཅས་ར་ཏེ་ང་བཅས་ར་རྒྱལ་ཁབ་ནང་ལུ་ཐད་རི་བ་རི་ངེས་པར་མཁོ་བའི་གི་ཅ་ཆས་དགོཔ་ངེས་ཏེ་གི་མ་ལས་བརྟེན་ཏེ་གི་སྦེ་ཏེ་འདི་གི་དོན་ལས་གྲུབ་པའི་གཙོ་བོ་གཙོ་ར་ང་བཅས་ར་ཏེ་ད་གོ་བ་ལེན་དགོཔ་འདི་ཨ་ཙི་དབྱེ་བ་ཕྱེ་སྟེ་གི་སྦེ་ཏེ་གོ་ཡངས་དྲགས་སྦེ་ལེན་དགོཔ་འདི་གལ་ཆེ་ཟེར་ཞུ་ནི། རྒྱལ་ཁབ་ནང་ལུ་ཕྱག་ཞུཝ་ད་ལུ་ཏེ་རིམ་གཉིསམ་ཅིག་ཏེ་ང་བཅས་ར་ཁེབ་སང་གི་དོན་ལས་མེན་པར་རྒྱལ་ཁབ་ཀྱི་འཛིན་སྐྱོང་གི་དོན་ལས་ཁག་ཆེ་ཟེར་དེ་ཅིག་ཐུགས་ཁར་བསྣམ་དགོ་ཟེར་ཞུ་ནི། ལགས་སོ། བཀའ་དྲིན་ཆེ། གཞན་གྱི་ཡོད་ག་ལགས་དྲི་བ་ལགས། བཀོད་གནང་ལགས། ལགས་སོ། ནཱ་གིས་ད་ཐེར་འབུམ་15གི་ད་སི་ཊི་མུ་ལཱས་པེ་ཀེཇ་ཟེར་ལྷན་ཐབས་ཀྱི་མ་དངུལ་འདི་ཏེ་ད་བཞག་སྟེ་གི་སྦེ་ཡོད་ཟེར་གསུངས་མས་པ་ལགས། ཏེ་ད་རྩ་ཁྲིམས་ཆེན་མོ་དང་ཕྱད་པ་ཅིན་ཏེ་ད་འདི་ཚུ་ལེན་ཆེབ་འདྲཝ་ཅིག་འབད་བ་ཅིན་ཏེ་ད་ག་ལས་འབད་རུང་ར་ཏེ་ཁྲིམས་ལས་འགལ་ཡི་གི་ཏེ་ད་གཞུང་འདི་ཐོབ་ཆེབ་འདྲཝ་ཅིག་འབད་བ་ཅིན་ཏེ་རྩ་མེད་འགྱོ་ཡི་གི་ཏེ་ད་དེ་ནང་ལུ་ལེ་ཤ་བཀོད་དེ་གི་སྦེ་ཡོད། ཏེ་ག་ཏེ་ལས་ཅིག་ཐོབ་ཆེ་ག་མ་ཟེར་གི་གནམ་མེད་ས་མེད་དོགས་པ་ཡོད་ཟེར་ཞུ་ནི། ཏེ་ནཱ་གིས་ཏེ་ད་དཔལ་འབྱོར་གྱི་དཀའ་ངལ་ལེ་ཤ་བཤདཔ་མས། ད་ཐེར་འབུམ་15འདི་ཏི་རུ་15མེན་པས། ཏེ་འཛམ་བུ་གླིང་ནང་ལུ་རྒྱལ་ཁབ་མང་ཤོས་ར་ཏེ་ད་དཔལ་འབྱོར་གྱི་དཀའ་ངལ་ཐོནམ་ད་ལུ་ཏེ་ནཱ་ཆ་ཁྱབ་ཚུ་གིས་ཐེར་འབུམ་15འདི་ག་ཏེ་ལས་བཏོན་ཏེ་གི་སྦེ་ག་ཏེ་བཞག་ཡི་ག་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ང་བཅས་ར་མཉམ་རུབ་ཚོགས་པ་གི་མཉམ་རོགས་ལུ། ད་མ་གཞི་གི་འདི་ཏེ་མ་པ་མཉམ་རོགས་མོ་ར་ཡང་ཏེ་སྤྱི་ཚོགས་ནང་ལུ་ཏེ་ཐེངས་གཉིས་དེ་རེ་ཕྱག་ཞུ་འབདཝ་ད་ལུ་ཏེ་འདི་གི་སྐོར་ལས་འདི་མཁྱེནམ་འོང་ཟེར་མནོ་ཡི་ལགས། ཏེ་ད་ཨ་ནི་གི་ཏེ་ད་ཐབས་བྱུས་འདི་གུ་མ་པ་ང་བཅས་ཀྱིས་ག་རའི་ཁ་ཐུག་ལས་འབད་རུང་གནམ་མེད་ས་མེད་རྒྱབ་སྐྱོར་ཏེ་ཕུལ་དགོ་ལགས། ད་རེས་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་དཀའ་ངལ་མི་སེར་ཆ་ཁྱབ་ལོན་མ་ཐོབ། མི་སེར་ཆ་ཁྱབ་ཏེ་ཚོང་རྐྱབ་ནི་གི་གོ་སྐབས་མེད། ཏེ་ག་ར་སྟབས་བདེཝ་མ་བདེཝ་ཐོནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་རྒྱལ་ཁབ་གཞན་ཁར་ལུ་ཕར་འགྱོ་དོ། ཏེ་ཨ་ནི་འབདཝ་ད་ལུ་ཏེ་འདི་ཚུ་འདི་ང་བཅས་ཀྱི་གཙོ་འཛིན་གྱི་ཁ་ཐུག་ལས་རྒྱལ་ཁབ་ཁལ་གཅིག་ལྔ་དང་གཅིག་ཁར་ཏེ་འདི་ཚུ་སྔོན་མ་ལས་འཆར་གཞི་སྒྲིག་ཐབས་ལམ་བཟོ་མཐུན་འབྲེལ་འདི་ཚུ་བཟོ་གྲ་སྒྲིག་རྐྱབ་པ་ལུ་ཏེ་འདི་ལུ་འདི་ཏེ་རྩ་ཁྲིམས་ཆེན་མོ་ལས་འགལ་བ་དང་དེ་བཟུམ་འདི་མེད། འདི་རྒྱལ་ཁབ་ཀྱི་ཕན་ཐབས་ལུ་དམིགས་ཏེ་ར་ཨིན། འདི་ང་བཅས་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་མ་བཏུབ་བཏུབ་སྦེ་ཞིབ་འཚོལ་རྐྱབ་རྒྱབ་སྐྱོར་ད་འདི་ཚུ་ཚུད་ཚུད་ས་ར་འདི་ག་གིས་འབད་རུང་དཔེ་འདི་གུ་བལྟ་སྟེ་གིས་སྦེ་ར་བརྩོན་ཤུགས་འདི་དེ་སྦེ་ར་བསྐྱེད་དགོ་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ནི་ནཱ་བུ་གིས་གསུངམ་ད་ང་ར་དྲན་གསོ་ཕུལ་དགོ་ནི་མས་ལགས། མ་པ་ནཱ་བུ་གསུངས་སྦེ་འབདཝ་ད་ལུ་ཨ་ཙི་ཙི་ཏེ་ད་གསུང་མི་ཤོག་ག་འབད་ནི་འདི་གིས་ཏེ་ཁྲེལ་རེ་རྣམ་རྟོག་མེད་པར་འགྱོ་དོ་འོང་ནི་མས་ལགས། ཨ་ནི་སྒྲ་དུང་གི་བཙོག་གནམ་མེད་ས་མེད་འཇག་མ་ད་ཟེར་ང་རའི་ཁ་ཐུག་ལས་ཐུགས་ཀྱི་དྲན་གསོ་ཞུ་ནི་ལགས། ཨ་ནི་བོག་བོག་ཟེར་ག་ཅི་སྐད་རྐྱབ་མི་འདི་སྒྲ་དུང་གི་བཙོག་ཨ་ཙི་ཅ་ར་རྐྱབ་དོ་ཨིན་པས་ལགས། ཨ་ནི་ཅིག་ཐུགས་རྗེ་ཐུགས་ལུ་བསྣམས་གནང་ཞུ་གེ་ལགས། ལགས་སོ། ད་ང་ར་དང་གཅིག་ཁར་ལུ་སྐར་མ་གཉིས་ཀྱི་གོ་སྐབས་འདི་ཞུ་གེ་སྨོ་ལགས། ད་ཨ་ནི་འབདཝ་ད་ལུ་ནཱ་གི་ཁས་བླངས་ནང་ཅིག་ཨ་ནི་ཀོལཌ་སི་ཊོ་རེཇ་འདི་ལགས། བསིལ་མཛོད་ཁང་རྐྱབ་ནི་གི་ཁས་བླངས་ཅིག་བརྩིས་ཏེ་འབདཝ་ལགས། དགོ་པའི་ས་གོ་ནང་ལུ་ཕར་ལུ་ཏེ་ཁ་ཙ་ཁ་ཉིནམ་ཅིག་ཁར་ལུ་བསིལ་མཛོད་ཁང་གཉིས་གསུམ་ཅིག་ཏེ་དགོ་ས་གི་ས་གོ་ནང་ལུ་སྒོ་འབྱེད་འབད་དེ་གིས་སྦེ་ཏེ་ལག་ལེན་འཐབ་ནི་འགོ་བཙུགས་ཏེ་ཡོད་སྨོ་ཤིག་ལགས། ད་ད་རེས་བསིལ་མཛོད་ཁང་རྐྱབ་ནི་ཟེརཝ་ད་ལུ་མ་དགོ་པའི་ས་གོ་ནང་ལུ་ཕར་ལུ་ཏེ་ད་ཏེ་བསིལ་མཛོད་ཁང་འདི་ཚུ་ག་ར་རྐྱབ་སྟེ་སྦེ་འགྱོ་ནི་བཟུམ་གྱི་ཚོར་སྣང་རེ་བྱུང་སྲིད་ནི་མས་པ་ལགས། ད་ཏེ་འོས་འབབ་ཅིག་ག་ཏེ་ག་ཏེ་ར་གཟིགས་ཅི་ག་གསུང་གནང་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ད་ང་བཅས་ར་སྦང་མགོ་རྐྱབ་ས་གི་ས་གོ་འདི་འབད་བ་ཅིན་རྒྱལ་ཁབ་འབྲུག་རྒྱལ་ཁབ་ཡུན་རིང་ཡོད་ཚད་ཅིག་སྦེ་གི་ལྟེ་བ་འདི་ཏེ་སྦང་མགོ་རྐྱབ་ས་གི་ས་གོ་ནང་ལུ་ཕོགཔ་ཨིན་ཟེར་ཞུ་ནི། ང་བཅས་ཆུ་ཁ་རྫོང་ཁག་འདི་ནང་ལུ་ཕོགཔ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ནཱ་ཕུན་ཚོགས་གླིང་འབད་རུང་ཏེ་ད་ཧེང་སྐལ་ར་འབད་ཚུགས་པ་ཅིན་ཀོལཌ་སི་ཊོ་རེཇ་འདི་གནམ་མེད་ས་མེད་གལ་ཆེ། ང་བཅས་ར་གི་ས་ཁ་ལས་ཐོན་མི་གི་ཀེ་བ་འདི་ཚུ་རྐྱབ་ཆ་དང་རྒྱབ་ཆ་བཟུམ་ཅིག་འབད་བ་ཅིན་ཀེ་བ་འདི་ཚུ་ད་རེས་འབད་རུང་ད་བཅུད་ཀྱི་འདི་ཚུ་ཀེ་ག་ར་རུལ་བཀོ་དོ་ལགས། ཏེ་རུང་ཀེ་བ་ག་ར་ཏེ་ད་སྟབས་ཅིག་སྦེ་ཐོན་མི་གི་ནམ་དུས་ནང་ལུ་ཏེ་ཨ་ནི་ཁྱི་སྒྲོམ་འདི་ནང་ལུ་བཞག་པ་ཅིན་ཉེན་སྲུང་དང་ལྡན་ཏོག་ཏོ་སྦེ་ཏེ་གཞན་ཁ་ལུ་ཀེ་བ་མེདཔ་ད་ལུ་དེ་ལས་ང་བཅས་ཀྱིས་ཕྱིར་ཚོང་འཐབ་ནི་འབད་རུང་འདྲ། ང་བཅས་ར་ནང་འཁོད་ནང་ལུ་བཀྲམ་སྤེལ་འབད་ནི་འབད་འབད་ཞུ་རུང་འདྲ། ཏེ་འདི་གིས་འདི་གནམ་མེད་ས་མེད་མ་པ་ཨིན་ནི་འདི་གོང་ཚད་འདི་སྦོམ་ཨིན་མས་ལགས། ཨིན་ཏེ་འབད་འབད་ཞུ་རུང་ང་བཅས་ར་རྒྱལ་ཁབ་འདི་རང་མགོ་རང་འདྲོངས་སྒྲིང་སྒྲི་སྦེ་ཕ་འདི་ཚུ་ལུ་བུ་བུ་འདི་ཚུ་ལུ་ཚ་བཏོན་ཏེ་གིས་སྦེ་རོགས་ལུ་ཏེ་མ་རི་བ་སྦེ་སྒྲིང་སྒྲི་སྦེ་ཏེ་ད་འཛིན་སྐྱོང་འབད་དགོ་པ་ཅིན་ཏེ་འདི་མེད་ཐབས་མེདཔ་ཨིན་པས། ཏེ་འདི་ང་བཅས་ར་ནཱ་ཆུ་ཁ་རྫོང་ཁག་ནང་འབད་རུང་ད་སམ་རྫོང་ཁག་བཟུམ་ཅིག་འབད་རུང་ང་བཅས་ར་གི་ས་ཚེབ་ས་ས་ནང་པ་འདི་འོས་འབབ་ཡོད་ར་ཡོད་ཟེར་ཞུ་ནི། འདི་ནང་ང་བཅས་ཀྱིས་ཏེ་ཚུར་ར་ཚུར་འོང་ལགས། ཨ་ནི་བསིལ་མཛོད་ཁང་འདི་བསིལ་མཛོད་ཁང་ནང་ལུ་བཞག་མི་འདི་བ་འདི་ལོག་ཕྱི་ཁ་ལས་ཉོ་མི་འདི་ཁེབ་ས་ཆེ། བསིལ་མཛོད་ཁང་ནང་བཞག་པའི་སྒང་ལས་དེ་ནང་གློག་མེ་གི་སྤྱོད་ཁྲལ་དང་མི་གི་ཞབས་ཏོག་ཚུ་ཕུལ་མི་འདི་ག་ར་རྩིས་བསྡོམ་པ་ཅིན་དེ་བ་འདི་ཕྱི་ཁ་ལས་ཉོ་ཆོག་མི་འདི་ཁེ་ཟེར་བའི་ལོ་རྒྱུས་རེ་ཤེས་ནི་འདུག། དེ་ལུ་ག་གསུང་ནི་ཡོད་ལགས། ད་ང་བཅས་ར་སྲིད་བྱུས་འདི་བརྩམ་འབདཝ་ད་ལུ་ཐད་རི་བ་རི་ཐག་ཐུང་བ་གི་སྲིད་བྱུས་འདི་ལས་ཐག་རིངམ་འདི་ཏེ་གལ་ཆེ་བས་ལགས། ཏེ་གོང་ཐུག་དང་མ་ཐུག་གི་མེན་པར་ཞིནམ་ད་ནཱ་ལས་ཕར་ཡུན་བརྟན་སྦེ་བཞག་དགོ་པ་ཅིན་ཏེ་ག་དེམ་ཅིག་ཕྱི་ཁ་ལས་ནང་འདྲེན་རྐྱབ་ནི་ལགས། ཏེ་འགྲོ་སོང་བཏང་རུང་བཏང་ག་དེམ་ཅིག་འགྱོ་རུང་འགྱོ་བརྟན་ཏོག་ཏོ་སྦེ་རང་གི་ནང་ལུ་ས་ཅིག་གཞི་བཙུགས་འབད་ཞིནམ་ལས་ཏེ་ལོག་ལོག་ནང་འདྲེན་འབད་མི་དགོ། ལོག་ལོག་ཉོ་མི་དགོ། ཏེ་འདི་གིས་ང་འབད་བ་ཅིན་ཏེ་ང་རང་གིས་རྐྱབ་མི་འདི་ར་དྲག་འོང་ཟེར་དེ་སྦེ་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་སྐར་མ་བཞི་གི་རིང་ལུ་ལྟ་བ་དང་གཞི་རྩ་ཁས་བླངས་འདི་ཚུ་གསལ་བཤད་འབད་ནི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས། ག་ར་ལུ་ད་རིས་ཏེ་ད་ང་བཅས་ར་སྦོ་ལོག་རྐྱབ་ཆ་འདེམས་ཁོངས་ཀྱི་ཏེ་ད་མི་མང་རྩོད་བསྡུར་གྱི་ཏེ་ལས་རིམ་ཏེ་ད་གཟིགས་བཞུགས་མི་འབྲུག་མི་ཡོངས་ལུ་ཏེ་སྐུ་གཟུགས་བཟངམ་དང་བཅས་པའི་ལྷག་པར་དུ་ད་རིས་ནཱ་ལུ་སྐུ་མགྲོན་གཙོ་བོ་སྦེ་བྱོན་གནང་མི་ཏེ་དྲག་ཤོས་རྫོང་བདག་མཆོག་ཏེ་ད་འདྲཝ་ཅིག་སྦེ་ཡིག་ཚང་ཁག་གི་ཏེ་འགོ་དཔོན་འདི་ཚུ་དང་གཅིག་ཁར་སྦེ་ཏེ་ལྟདམོ་གཟིགས་པར་བྱོན་གནང་མི་ལུ་ཏེ་ད་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་ད་རིས་ཏེ་ང་བཅས་ར་ཏེ་ད་འགོ་དང་པ་ར་ང་ར་གི་བཀའ་དྲིན་དགའ་ཚོར་འདི་ཏེ་མི་དབང་མངའ་བདག་རིན་པོ་ཆེ་མཆོག་དང་ཏེ་མི་དབང་རྒྱལ་བཙུན་མཆོག་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ཧེ་མ་ལས་ར་ཏེ་བརྩེ་བ་བྱམས་དང་བརྩེ་བ་གིས་སྦེ་ང་བཅས་ར་འབྲུག་པའི་མི་སེར་འདི་ཚུ་བདག་འཛིན་འབད་དེ་གིས་གནང་ཡི། དེ་ལས་ཕར་ཏེ་ང་བཅས་ར་ཧེ་མ་ལོ་ལྔ་གི་རིང་འདི་ལུ་རྒྱལ་ཁབ་འདི་ཏེ་ད་དུས་ཚོད་སྟབས་མ་བདེཝ་གི་ནམ་དུས་ལུ་ཏེ་འགྱོཝ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཏེ་གནམ་མེད་ས་མེད་སྦེ་བྱམས་དང་བརྩེ་བ་གིས་སྦེ་ང་བཅས་ར་འབྲུག་མི་ཡོངས་ལུ་ཏེ་ད་གནམ་མེད་ས་མེད་རྒྱབ་སྐྱོར་གནང་ཡི་ཟེར་ཞུ་ནི། ཏེ་ད་འདྲཝ་ཅིག་སྦེ་ང་བཅས་ར་ཏེ་ད་ཆོས་སྡེ་གི་དབུ་ཁྲིད་ཏེ་མི་དབང་ད་ང་བཅས་ར་རྗེ་སྐྱབས་རྗེ་ད་ཏེ་ད་འདྲཝ་ཅིག་སྦེ་བླམ་སློབ་དཔོན་སྤྲུལ་སྐུ་ག་ར་དེ་ནང་ལུ་ཏེ་ད་གྲྭ་ཚང་ཡོངས་ཀྱིས་ཏེ་ད་ང་བཅས་འཛམ་བུ་གླིང་དང་ལྷག་པར་དུ་ང་བཅས་ར་མི་མང་གི་ཏེ་ད་ཕན་ཐབས་ལུ་སྐུ་རིམ་ཏེ་ད་འདྲཝ་ཅིག་སྦེ་ཞབས་བརྟན་ཏེ་མ་ཆད་པར་ར་ཏེ་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་གཙོ་བོ་འདི་ར་ཏེ་ང་བཅས་ར་འབྲུག་མི་ཡོངས་ཏེ་ལོ་ལྔ་གི་རིང་འདི་ལུ་སྟབས་མ་བདེཝ་ཐོནམ་ད་ལུ་ཏེ་ད་ང་བཅས་ར་ཏེ་འདས་པའི་གི་གཞུང་འབྲུག་མཉམ་རུབ་ཚོགས་པ་གི་སྐབས་སུ་ལུ་ཏེ་ད་ང་བཅས་ར་ཀོ་བིཌ་19་གི་སྒྲིག་གཞི་འདི་ཚུ་ཏེ་བཟོ་བའི་སྐབས་སུ་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་གནང་། གནང་མི་གི་ཐད་ཁར་ལུ་ཏེ་གཞུང་གིས་ག་བཀའ་གནང་མི་འདི་ཏེ་ཕྱག་ཞུ་སྟེ་གི་སྦེ་ད་རིས་ལོ་ལྔ་མཇུག་བསྡུཝ་ད་ལུ་ང་བཅས་ད་རིས་ག་ར་ཏེ་རྒྱལ་ཡོངས་ཚོགས་འདུ་གི་ཏེ་ད་བཙག་འཐུ་ཐེངས་བཞི་པ་འདི་རྐྱབ་ཚུགས་མི་འདི་ཏེ་ང་བཅས་ར་མི་རེ་རེ་བཞིན་དུ་གི་ཏེ་ད་བཀའ་དྲིན་ལས་ཨིན་ཟེར་ཞུ་ནི་སྦེ་ཨིན། ཏེ་ད་ང་ར་ཁས་བླངས་གསལ་བསྒྲགས་འདི་འབདཝ་འདྲཝ་ཅིག་འབད་བ་ཅིན་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་བཟའ་འཐུང་གི་དཀའ་ངལ་འབད་དེ་འབད་རུང་ཉེན་སྲུང་ཅིག་ཏེ་ང་བཅས་ར་གཙོ་བོ་གཙོ་བོ་འདི་ར་ཁྲོམ་ཁ་ལུ་ག་ཏེ་ལས་འོངམ་སྨོ་ཟེར་བ་ཅིན་ང་བཅས་ར་གཡུས་ཁ་ལས་འོང་མས་ཟེར་ཞུ་ནི་སྦེ་ཨིན། འདི་ཏེ་ད་ལྟོ་ཚུན་ཚོད་ཏེ་ང་བཅས་ར་གཞུང་གིས་འཕྲོ་མཐུད་དེ་གི་སྦེ་ར་ཏེ་ང་བཅས་ར་གཡུས་ཁ་ལུ་སེམས་ཅན་གྱི་ཁ་ལས་ལོ་ཐོག་འདི་ཐོབ་དགོཔ་འདྲཝ་ཅིག་འབད་བ་ཅིན་འགོ་དང་པ་ར་ལྕགས་ཀྱི་དྲ་མིག་འདི་ཅེན་ལིངཀ་ཟེར་ཞུཝ་མས་ལགས། འདི་ང་བཅས་གཞུང་གིས་ཏེ་ད་རྫོང་ཁག་20་རྒེད་འོག་205་ནང་ལུ་མོ་བཏབ་ཀྱི་ཏེ་ད་ལས་རིམ་ཅིག་བཟུམ་སྦེ་ཏེ་ད་ཕེསི་ཝན་འདི་མཇུག་བསྡུ་ད་ཡི་ཟེར་ཞུ་ནི་སྦེ་ཨིན་ལགས། དེ་རེ་དེ་ལས་ཕར་འཕྲོ་མཐུད་དེ་སྦེ་ར་ཏེ་ད་རྒེད་འོག་རེ་རེ་ནང་ལུ་ཏེ་ད་ཕུལ་ནི་གི་ཏེ་ད་ཁས་བླངས་ཡོད་ཟེར་ཞུ་ནི། ཏེ་ད་གཉིས་པ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་ད་གནམ་གཤིས་གནས་སྟངས་ཀྱི་འགྱུར་བ་ལས་སྦེ་ཏེ་ད་འཕྲལ་འཕྲལ་ང་བཅས་ར་ལོ་ཐོག་འདི་གནམ་གཤིས་ཀྱིས་སྦེ་མེདཔ་བཏང་དཔ་མས་ཟེར་ཞུ་ནི། ཨ་ནི་འབདཝ་ད་ལུ་ད་རིས་གཞུང་གིས་ཏེ་ད་ལོ་ཐོག་གི་ཉེན་བཅོལ་ཀྲོབ་ཨིན་ཤུ་རེནསི་དེ་ལས་འདི་དང་འདྲཝ་ཅིག་སྦེ་ཏེ་ང་བཅས་ར་ཁག་ཆེ་ཤོས་སྒོ་ནོར་གྱི་ཨིན་ཤུ་རེནསི་འདི་ཚུ་ཏེ་ག་ར་གྲ་སྒྲིག་སྦེ་ཏེ་མི་སེར་གྱི་ཁ་ཐུག་ལས་འབད་རུང་ཏེ་སྟོང་པ་སྦེ་ཏེ་ད་ཨ་ཙི་ཙི་ད་ང་བཅས་ར་མི་སེར་གྱི་ཏེ་ད་ལྟ་བ་འདི་ཏེ་བསྒྱུར་བཅོས་རྐྱབ་དགོ་པས་ཟེར་ཞུ་ནི། ཨ་ནི་འབདཝ་ད་ལུ་གཞུང་གིས་ཏེ་ད་མ་དངུལ་གྲ་སྒྲིག་སྦེ་ཏེ་མི་སེར་ལུ་ཀྲོབ་ཨིན་ཤུ་རེནསི་དང་ལའིབ་སི་ཊོག་གི་ཨིན་ཤུ་རེནསི་ཕུལ་ནི་གི་དོན་ལས་ཏེ་ལས་འགུལ་འདི་ཚུ་ག་ར་བརྩམས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་ཕར་ཏེ་ང་བཅས་ར་རྒྱལ་ཁབ་ནང་ལུ་ཀོ་བིཌ་19་གི་ཏེ་ད་ཉམས་མྱོང་ལས་སྦེ་ཏེ་ང་བཅས་ར་ད་ལྟོ་ཚུན་ཚོད་འགྲོ་འགྲུལ་འབདཝ་ད་ལུ་ཏེ་ས་མཚམས་ནང་ལས་སྦེ་ཐོན་འགྱོ་དགོ་ནི་འདི་གིས་གནམ་མེད་ས་མེད་དཀའཝ་སྤྱད་ཅི་ཟེར་ཞུ་ནི་ཨིན་ལགས། ཏེ་ཁག་ཆེ་ཏོག་ཏོ་འདི་ར་ཏེ་ང་བཅས་ར་རྒྱལ་ཁབ་ནང་ལུ་ཀ་ནེག་ཊི་བི་ཊི་འདི་ཁག་ཆེ། ཏེ་ང་ར་ཁ་རྗེ་བཟང་སྦེ་ད་རིས་ལམ་གསརཔ་ཏེ་ང་བཅས་ར་ས་དརན་ཨིསཊ་ཝེསཊ་གི་ཧའི་ཝེ་ཅིག་ལྷ་མོ་རྫིང་ཁ་ལས་གསར་སྦོམ་འབདཝ་ད་ལུ་སྦོང་སྒོ་སྐྱབས་ཆ་འདེམས་ཁོངས་ནང་ལུ་དྭགས་ལ་དང་སྦོང་སྒོ་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི། ཏེ་གཉིས་པ་འདི་གི་ཐད་ཁར་ལྷོདཔ་ད་ལུ་ཏེ་ད་ཅི་ང་བཅས་ར་གློག་མེ་ལས་འགུལ་ལས་བརྟེན་ཏེ་གི་སྦེ་དཔལ་འབྱོར་ཡར་དྲག་བཏང་ནི་ཟེར་ཨ་ནི་སྦེ་ཏེ་གསུངས་དེས་ཟེར་ཞུ་ནི། འདི་ཐུགས་བདེན་ཟེར་ཞུ་ནི། དེ་འབདཝ་ད་ལུ་གནམ་དགུན་ལུ་ང་བཅས་ཀྱི་གློག་མེ་འདི་ནང་འདྲེན་འབད་དགོ་ཟེར་ཞུ་ནི། འདི་སྲོག་སྐྱབས་འབད་ནིའི་དོན་ལས་ད་རུང་ཁག་ཆེ་ག་དོ་མས། ང་བཅས་ར་སྦུ་ན་ཁ་རི་ཛར་ཝར་འདི་མེ་ག་ཝཊ་180་དེ་ཅིག་ཏེ་ད་ག་ར་གྲ་སྒྲིག་སྦེ་ལོ་གཅིག་དང་གཉིས་ཀྱི་བར་ན་ལུ་གྲུབ་ནི་གི་ཏེ་ད་ལས་འགུལ་བརྩམས་ཏེ་གི་སྦེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ། ད་དེ་གུ་ལུ་སྐར་མ་6་གི་ནང་འཁོད་དྲི་ལན་གྱི་གོ་སྐབས་བཞེས་གནང་། དྲི་བ་དང་པ་ག་གིས་བསྐྱོན་ན་ཕྱག་འཚལ་གནང་ལགས། ལགས་མི་སེར་དམངས་གཙོའི་ངོ་ཚབ་ཀྱིས་བསྐྱོན་གནང་ལགས། ད་མ་པ་ང་བཅས་མཉམ་རུབ་ཚོགས་པ་གི་ད་སྲིད་དོན་འདི་ད་གསོ་བའི་གི་ནང་ལུ་མཁས་ཤོས་ཙང་ཙ་སྦེ་འབད་ནི་འདི་གིས་ཏེ་དྲི་བ་ཡང་འདི་དང་རིགས་འདྲཝ་སྦེ་ར་ཏེ་གསོ་བའི་གི་འདི་ག་ནང་ར་ཁས་བླངས་ཆ་འདྲ་ནང་མ་ཚང་ཚངམ་སྦེ་སྲིད་དོན་ཚོགས་པ་ག་ནང་ར་ཡོད་ཟེར་ཞུ་ནི། ད་ད་རེས་ཀྱི་གནས་སྟངས་ཅིག་བལྟ་སྦེ་འབད་བ་ཅིན་ང་བཅས་རའི་གི་གསོ་བའི་གི་སྲིད་བྱུས་འདི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ནཱ་རྫོང་ཁག་ནང་ལས་ང་བཅས་རའི་གི་གསོ་བའི་གི་ཏེ་ད་སྙེ་མོ་ཡོད་མི་གི་སྨན་ཁང་འདི་ཚུ་ག་ར་ད་འཇིགས་མེད་རྡོ་རྗེ་དབང་ཕྱུག་སྨན་ཁང་གི་འོག་ལུ་ཚུད་སྦེ་འབདཝ་ད་ལུ་ཏེ་ད་ང་བཅས་ར་རྫོང་ཁག་གི་ཏེ་ད་བདག་སྐྱོང་དང་ཏེ་འདི་ནང་ལུ་ཕྱག་ལཱ་གནང་ནི་ནང་ལུ་སྟབས་མ་བདེ་ཁག་ཁ་གི་ཡོད་པའི་གི་ཏེ་དེ་མེན་ཟེར་སྦེ་ལགས། ཏེ་ཨ་ནི་སྦེ་འབདཝ་ད་ལུ་ནཱ་བུ་གི་ཁ་ཐུག་ལས་འབད་བ་ཅིན་དེ་གི་རྒྱབ་གཉེར་ཅིག་གཞི་ག་ཅི་ལུ་བཞག་སྟེ་གི་སྦེ་ཏེ་ཐུགས་ཐག་བཅད་བཅདཔ་ཨིན་ན་ཨ་ནེམ་ཅིག་གསུང་གནང་ཟེར་ཞུ་ནི། ལགས། ཏེ་ད་རེས་ང་བཅས་ར་འཇིགས་མེད་རྡོ་རྗེ་ནེ་ཤ་ནཱལ་ཏེ་རྒྱལ་ཡོངས་གཙོ་བསྟེན་སྨན་ཁང་འདི་གི་འོག་ལུ་བཙུགས་དགོ་མི་འདི་ལགས། ཏེ་ད་ཊཱནསི་ཕོར་མེ་ཤཱན་གཞི་བསྒྱུར་གྱི་ཐད་ཁར་ལྷོདཔ་ད་ལུ་ཏེ་ད་སྨན་ཁང་འདི་ཏེ་ཡར་བདག་སྐྱོང་དང་གཅིག་ཁར་འབྲེལ་བ་མེད་པར་སྦེ་ག་ར་པྲེཀ་ཊི་ཀཱལ་སྦེ་འབད་བའི་སྒང་ལས་དེ་ནང་ལུ་ཏེ་ད་རོགས་ལག་ལེན་འཐབ་མི་འདི་ཚུ་མགུ་འཐོམ་མ་དགོ་པར་སྦེ་ཏེ་གཞི་བསྒྱུར་གྱི་ལམ་འདི་ལུ་ཞབས་ཏོག་འདི་ཕུལ་ད་ར་འབད་ད་ར་འབད་རུང་ཐད་ཀར་དུ་ཏེ་ནཱ་ཕྱག་ཞུཝ་ཚུ་གིས་ག་ར་གསུངམ་མས། ད་ཞབས་ཏོག་འདི་བཅོ་ཁ་རྐྱབ་ནི་ཟེར། ཏེ་ཞབས་ཏོག་བཅོ་ཁ་རྐྱབ་ནི་གི་དོན་ལས་ཏེ་ད་རྫོང་ཁག་གི་སྨན་ཁང་ལུ་ཏེ་ད་རྒེད་འོག་གི་སྨན་ཁང་ལུ་ག་ར་ཏེ་འཇིགས་མེད་རྡོ་རྗེ་ཏེ་ད་ང་བཅས་ར་གཙོ་བསྟེན་སྨན་ཁང་གི་འོག་ལུ་བཙུགས་དགོ་མི་འདི་ཏེ་མི་སེར་ལུ་ཞབས་ཏོག་འདི་དུས་ཚོད་ཁར་ཕུལ་ནི་གི་དོན་ལས་དེ་ནང་ལུ་བརྡབ་དོ་ཨིན་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས། གཞན་གྱི་ཡོད་ག་ལགས། བསྐྱོན་གནང་ལགས། བུ་ཊཱན་བསྟན་འཛིན། ལགས་ལགས། ད་ང་ར་གི་ཏེ་དྲི་བ་འདི་ཏེ་སྦུ་ན་ཁ་ལུ་གློག་མེ་ལས་འགུལ་རྐྱབ་ནི་ཟེར་མི་འདི་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཧེ་མ་ནཱ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཞུགས། དེ་ལས་གཞུང་དང་པ་དང་གཉིས་པ་གི་གཞུང་ལམ་ཏེ་སྐར་མ་30་གི་ཁྱད་པར་ལུ་བལྟ་སྟེ་གི་སྦེ་བྱག་ཕྱོགས་རྒེད་འོག་དང་སྐྱབས་ཕྱོགས་རྒེད་འོག་འདི་ཏེ་གཞུང་ལམ་འདི་མར་སྤོ་འབག་པའི་སྒང་ལས་ཏེ་མི་7000་དེ་ཅིག་ཚོང་འདི་ཚུ་ཡང་ཏེ་གནམ་མེད་ས་མེད་གྱོང་ཕོག། ཏེ་དེ་ལས་ཏེ་གཡུས་འདི་ཚུ་ཡང་ཏེ་ཧེ་མ་བཟུམ་སྦེ་ཏེ་སློབ་གྲྭ་འབད་རུང་སྨན་ཁང་འབད་རུང་ཕུན་སུམ་ཚོགསཔ་ཡོད་མི་འདི་གནམ་མེད་ས་མེད་སྟོངམ་བཏོན་ད་ཡི་ཟེར་ཞུ་ནི་ལགས། ད་ང་བཅས་ཀྱིས་འབད་དེ་འབད་ཟེར་ཅི་རུང་སྦུ་ན་ཁ་གི་གློག་མེ་འདི་འོང་ཚུགས་པ་ཅིན་ ཏེ་སྐྱབས་ཆ་དང་བྱག་ཆུ་གི་མི་སེར་གྱིས་ཏེ་ནཱ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ། དེ་འབདཝ་ད་ངེ་གི་མཐོང་སྣང་ལྟཝ་འདྲཝ་ཅིག་འབད་བ་ཅིན་ཏེ་ཕེསི་ 1 ཕེསི་ 2 ཟེརཝ་ད་སྦུག་ན་ཁ་འདི་གནམ་ལོ་ 2033 ལུ་རྐྱངམ་ཅིག་གྲུབ་ནི་མས་ཟེར་ཞུ་ནི་ལགས། ད་ཨ་ནི་ད་ག་དེམ་ཅིག་སྦེ་ནཱ་གིས་བཙག་འཐུ་གྲུབ་ཡར་སོང་པ་ཅིན་གཙོ་རིམ་དང་པ་ནང་ལུ་བཙུགས་ནི་གི་ཐབས་དང་གནས་སྐབས་ག་དེ་སྦེ་ཡོད་ག། ཏེ་ང་བཅས་སྦུག་ན་ཁ་དང་སྐྱབས་ཆ་གི་མི་སེར་འདི་ཚུ་ས་ལང་སྟེ་གི་སྦེ་ཨ་ནི་སྒུག་སྟེ་གི་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། ཏེ་ད་ང་ར་སྦོང་སྒོ་སྐྱབས་ཆ་གི་ཏེ་ད་འཐུས་མི་བགྲེསཔ་ཅིག་འབདཝ་ད་ལུ་ཏེ་ང་བཅས་ར་ཏེ་ད་འདི་འགོ་བཙུགས་ནི་ཟེར་སླབ་མི་འདི་ཏེ་ད་བཙུགས་ར་བཙུགས་ཟེར་ཞུ་ནི་སྦེ་ཨིན་ལགས། ཕེསི་ 1 དང་ 2 གི་ཁྱད་པར་མེན། གནམ་ལོ་ 2034 གི་ལོ་རྒྱུས་མེན་ཟེར་ཞུ་ནི། ཏེ་གྲ་སྒྲིག་འཐབ་མི་འདི་འགོ་བཙུགས་ར་བཙུགས་དགོ་ཟེར་ཞུ་ནི་སྦེ། ཏེ་ང་བཅས་ར་འབྲུག་ DGPC གིས་ད་ཅི་ཁ་སྦེ་དང་ཅ་ཏེ་ད་འདི་ནང་ལུ་ཏེ་ DPR དང་འབད་རུང་ཏེ་ད་འདྲཝ་ཅིག་སྦེ་དངུལ་གྱི་ཐད་ཁ་ལས་འབད་དེ་ར་འབད་རུང་ཏེ་ ADB གི་ཕན་ཌིང་ཨིན་ཟེར་ཞུ་ནི་སྦེ། འདི་ཚུ་ད་ང་བཅས་ར་དཔལ་འབྱོར་གྱི་གོ་སྐབས་འདི་ཏེ་ད་གོམ་པ་མདུན་དུ་སྤོ་འགྱོ་དགོ་པ་ཅིན་ཏེ་ད་ང་བཅས་ར་སྦོང་སྒོ་སྐྱབས་ཆ་ཏེ་ད་སྦོང་སྒོ་སྐྱབས་ཆ་རྐྱངམ་ཅིག་མེན་ལགས། འབྲུག་རྒྱལ་ཁབ་ནང་ལུ་ཏེ་གློག་མེ་འདི་རི་ཛརབ་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་སྦུག་ན་ཁ་རི་ཛར་ཝར་འདི་ཏེ་ད་གཙོ་རིམ་འདི་འགོ་དང་པ་སྦེ་ར་སྒྲིག་འོང་ཟེར་ཞུ་ནི། ཏེ་ད་ལོ་གཅིག་དང་གཉིས་ཀྱི་བར་ན་ར་ཏེ་ད་འདི་ལས་འགུལ་འདི་འགོ་བཙུགས་ནི་སྦེ་ཏེ་ད་མི་སེར་འདི་ཚུ་ལུ་ཏེ་ང་ར་གི་ཁ་ཐུག་ལས་ཏེ་གཞུང་སྐྱོང་ཐོབ་རྐྱབ་འདྲཝ་ཅིག་འབད་བ་ཅིན་ཏེ་འདི་འགོ་བཙུགས་ར་བཙུགས་འོང་ཟེར་ཞུ་ནི། ག་ར་གྲ་སྒྲིག་ཡར་སོང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་ལགས། ཏེ་ང་བཅས་ཀྱི་འདེམས་ངོ་ནང་ལས་ད་སྤྱི་འོག་དང་པ་སྦེ་གཡུས་སྒོ་གཡུས་སྒོ་འགྱོཝ་ད་ལུ་ང་བཅས་དཀའ་ངལ་འདི་ཧ་གོ་ཡི་པ་ལགས། ཏེ་གཅིག་འདི་ཆུ་གི་དཀའ་ངལ་མེན་མས་ལགས། ཏེ་འབད་བ་ཅིན་ཕར་ཀེ་ཛ་རི་ལུ་ཏེ་ང་བཅས་ཀྱི་མི་རློབས་ཧ་ལམ་འདུག་ལགས་ནི་ནང་ལུ། ཏེ་འདི་ནང་ལུ་ཆུ་བཏོན་ནི་གི་ཚང་མ་འདི་པའིཔ་ཡང་འདུག་ད་ལུ་ཏེ་ནཱ་གིས་ཏེ་མནོ་བསམ་ཐུགས་བསམ་ག་དེ་སྦེ་བཏང་ཡི་ལགས། ལགས་སོ། མ་པ་ད་འཐུས་མི་འདེམས་ངོ་སྦེ་གདོང་ཁར་ཐོན་འོང་མི་ག་ལས་ས་གོ་ནང་གི་སྟབས་མ་བདེཝ་འདི་ཞིབ་འཚོལ་ལེགས་ཤོམ་སྦེ་ར་རྐྱབ་དགོ་ཟེར་ཞུ་ནི་སྦེ་ཨིན་ལགས། ད་ཀེ་ཛ་རི་གི་ཆུ་འདི་ཀི་ལོ་མི་ཊར་ 24 ཟེར་མི་འདི་སྡེ་པའི་གཞུང་ལུ་ཁ་ཡང་བཏངམ་མེན་ལགས། ས་ཡ་ 24 དེ་ཅིག་གི་ཏེ་ཏི་རུ་ཆུ་ཟེར་ཡར་སོང་ནུག་ཟེར་ཞུ་ནི་སྦེ་ཨིན། ཏེ་འཆར་གཞི་གསརཔ་འདི་ནང་ལུ་ཚུད་པ་ཡོད་པ་མེད། མེད་དེ་ར་འབད་རུང་ད་རིས་ཏེ་ཁྱོད་ར་ཕར་ལས་ཕར་བྱོན་པ་ཅིན་ད་རིས་རོགས་ས་གནས་གཞུང་གིས་དེ་ནང་ལུ་རྩ་འགེངས་ཏེ་གི་སྦེ་ཏེ་ཆུ་གི་ལས་འགུལ་འདི་ཁྱིམ་གུང་པ་ 16 ལུ་འཐུང་ཆུ་འདི་གདོང་ཁར་བཀལ་ད་ཡི་ཟེར་ཞུ་ནི་སྦེ་ཨིན། ད་ལམ་ལྟག་ལས་ཀྱི་ཁྱིམ་གུང་པ་ 20 ཡོད། འདི་ཚུ་ག་ར་ལཱ་འབད་ཡི་ག་ཨིན། འདི་ཚུ་བཏོན་ནི་གི་དོན་ལས་ང་བཅས་དམ་དུམ་དཀའཝ་སྤྱདཔ་མས། དེ་ལས་ཕར་འབད་དེ་ར་འབད་རུང་ང་བཅས་ཆུ་གི་གཙོ་རིམ་སྒྲིག་སྟེ་གི་སྦེ་ཡོད། ལེགས་ཤོམ་སྦེ་ར་ཕུལ་ནི་གི་འགན་ཁུར་འབག་ནི་ཨིན་ཟེར་ཞུ་ནི། ད་ལྟོ་མི་འདི་ཚུ་ཏེ་ད་ཆུ་ཐོབ་སྟེ་གི་སྦེ་ཡོད། ཏེ་ནཱ་བྱོན་ལྟ་བ་ཅིན་ཏེ་ད་ཁྱིམ་གུང་པ་ 16 ཏེ་ད་རོགས་སེམས་དགའ་སྟེ་གི་སྦེ་དང་ཅ་ཁམས་ཅིག་ཁ་ལས་ཏེ་ཆུ་སྒོ་ཁ་ལས་ཕར་ལྷོད་སོ་ཟེར་ཞུ་ནི་སྦེ། ཨ་ནི་ཅིག་ནཱ་གིས་ཏེ་ཞིབ་འཚོལ་ཅིག་ལེགས་ཤོམ་སྦེ་རྐྱབ་དགོ། མི་སེར་གྱི་ཕྱག་ཞུ་ནི་འབད་བ་ཅིན་བཀའ་དྲིན་ཆེ་ཟེར་ཞུ་ནི་སྦེ། ལགས། དྲི་བ་ཐུང་ཀུ་ཅིག་ཞུ་ནི་གོ་སྐབས་ཐོབ་ནི་མས་ལགས། ཡོད་ག་ལགས། ལགས། དྲི་བ་ཐད་ཀར་སྦེ་གསུང་གནང་ལགས། ལགས། ད་ང་གི་དྲི་བ་འདི་འབད་བ་ཅིན་ཏེ་དང་ར་ང་བཅས་ཡང་སྤྱི་སྙོམས་འཛོམས་འདུ་རྐྱབ་པའི་སྒང་ལགས། ཏེ་དགེ་ལྡན་ནང་ལྷོད་ཅི་པ་ལགས། ཏེ་དགེ་ལྡན་ནང་ལྷོདཔ་ད་ག་རི་ལམ་འདི་བལྟ་ཞིནམ་ད་ང་འདི་སེམས་ཁྲི་ར་ཁྲི་ཡི་ལགས། ཏེ་ད་ག་རི་ལམ་འདི་བཟོ་ད་ནུག། ད་ཨ་ནི་ཉམས་བཅོས་འདི་ག་དེ་སྦེ་འབད་ནི་ཨིན་ན། ག་རི་ལམ་འདི་ལེགས་ཤོམ་སྦེ་ག་དེ་སྦེ་བཟོ་ཚུགས་ག་ཟེར་ལགས། ནཱ་གཞུང་སྐྱོང་མི་སྦེ་མཐོང་བ་ཅིན་ལགས། ལགས། བཀའ་དྲིན་ཆེ་ལགས། ཏེ་ད་དགེ་ལྡན་ནང་གི་ལམ་འདི་ལོ་ 15 འགོར་སོ་ཡི། འགོར་ཏེ་ར་འབད་རུང་ང་བཅས་ར་ཀོ་བིཌ་ 19 ནང་ལུ་ཏེ་ད་རྒྱལ་དུ་སྨན་ཁང་ཛི་རོ་ཟེར་སླབ་མས་ལགས། རྒྱལ་དུ་ཛི་རོ་ལས་ད་རིས་པ་ཤི་ཁ་ཚུན་ཚོད་ཏེ་ཨལ་ཀ་ཏ་བཏང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་ད་ཀོ་བིཌ་ 19 གི་སྐབས་སུ་ལུ་གནམ་ལོ་ 2020 དང་ 21 གི་བར་ན་ལུ། ལགས། བཀའ་དྲིན་ཆེ། ད་དུས་ཚོད་ཚང་སོངམ་ལས་བརྟེན་ཏེ་སྦེ་མཇུག་བསྡུ་མ་ཚུགས་ལགས། ད་དེ་གི་དོགས་པ་འདི་ནཱ་བུ་ནཱ་ཟེར་མི་མང་གི་བར་ན་ལུ་ཕར་ལུ་ནཱ་བུ་གིས་ཁས་བླངས་རེ་མཛད་པར་བྱོནམ་ད་ལུ་ཏེ་ཁྱེད་ར་གཉིས་བསྟུན་གྲོས་མཛད་སྦེ་གནང་ད་ཞུ་ནི་ལགས། ལགས། ད་ངེའི་ཁ་ཐུག་ལས་ནཱ་ལུ་ག་ཅི་ཞུ་ནི་སྨོ་ཞུ་བ་ཅིན་ལགས། ནཱ་གི་ཁས་བླངས་ནང་ལུ་ཅིག་ལོ་ཐོག་ཉེན་བཅོལ་དང་སྒོ་ནོར་སེམས་ཅན་གྱི་ཉེན་བཅོལ་གྱི་སྐོར་ལས་གསུངས་དོ་བ་ལགས། ཨ་ནི་གི་ཉེན་བཅོལ་གྱི་ལམ་ལུགས་འདི་ཉེན་བཅོལ་གྱི་དེ་བཟུམ་བཙུགས་ནི་གི་སྲོལ་ཡིག་ཅིག་ཧེ་མ་ལས་ར་ཏེ་མི་སེར་ལུ་གོ་བརྡ་སྤེལ་ཏེ་འབད་རུང་མི་སེར་ཁ་ཐུག་ལས་ངོས་ལེན་མཛད་མ་བཏུབ་པར་ཞིནམ་ལས་མི་སེར་ཁ་ཐུག་ལས་ལོ་ཐོག་འདི་ཚུ་མེདཔ་བཏངམ་ད་ལུ་དགོ་པའི་རེ་བ་ཅིག་བསྐྱེད། སེམས་ཅན་འདི་ཚུ་སྒོ་ནོར་སེམས་ཅན་འདི་ཚུ་རི་དྭགས་སེམས་ཅན་གྱིས་ཟཝ་ད་དགོ་པའི་རེ་བ་ཅིག་བསྐྱེད་དེ་མ་གཏོགས་ཅིག་འདི་ཉེན་བཅོལ་འབད་ནིའི་དོན་ལུ་མ་དངུལ་བཙུགས་ནི་ནང་ལུ་དཀའཝ་སྤྱད་སུ་ཅིག་ཚེགས་སུ་ཅིག་འདྲོག་སུ་ཅིག་སྦེ་སྡོད་པས་སྨོ་ཤིག་ལགས། ད་རེས་ནཱ་གིས་དེ་བཟུམ་གྱི་ཏེ་ད་ལས་རིམ་ལོག་སྟེ་སྦེ་འགོ་བཙུགས་ནི་ཟེརཝ་ད་ཐབས་ལམ་ག་ཅི་སྟོན་ཏེ་སྦེ་མི་སེར་གྱིས་མ་འཚེརཝ་ཅིག་ཕན་ཐོགསཔ་ཅིག་བཟོ་ཚུགས་པའི་ཐབས་ལམ་ག་ཅི་ཡོད་ག་ཅིག་ལགས། ལགས། ད་ཅི་ང་ཞུ་མི་འདི་ཨ་ནི་ལགས། རྒྱལ་ཁབ་འདི་གོང་བུ་མདུན་དུ་སྤོ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མཐའ་ཟུར་ནང་ད་གྲོང་གསེབ་ནང་ལུ་བཞུགས་མི་ཏེ་སོ་ནམ་གྱི་ལཱ་ལས་བརྟེན་ཏེ་གིས་སྦེ་ཏེ་འོང་འབབ་བཟོ་དགོཔ་འདྲཝ་ཅིག་འབད་བ་ཅིན་ ཉེན་སྲུང་འདི་འབད་ར་འབད་དགོ་ཟེར་ཞུ་ནི་སྦེ་ཨིན་ལགས། ནམ་ཚུན་ཚོད་ཏེ་གཞུང་གིས་ཏེ་ད་ཕུལ་ཏེ་གི་སྦེ་ཏེ་མི་སེར་ལུ་ཏེ་ད་ལང་ཤོར་བཏང་སྟེ་གི་སྦེ་ཏེ་ད་གཞུང་འོང་རེ་འོང་ཚེ་ཅིག་འདི་ཕུལ་གེ་ལོ་ཨ་ཕི་ཕུལ་གེ་ལོ་ཟེར་གི་འདི་འོས་འབབ་མེད་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་གསོལ་འདེབས་འདི་ལགས། ད་རིས་ཏེ་ད་ང་བཅས་ར་ཏེ་ལོ་ཐོག་གི་ཉེན་སྲུང་འདི་ཏེ་ཡུ་ཨེསི་ཌོ་ལར་ཏེ་ད་ས་ཡ་གཅིག་དེ་ཅིག་ཏེ་ད་གོ་ལོ་བཱལ་ཀ་ལའི་མེཊ་ཕཱནཌ་ནང་ལས་སྦེ་ཏེ་ང་བཅས་ལུ་ཏེ་གྲོགས་རམ་ཐོབ་ཅི། ཏེ་ཡུ་ཨེསི་ཌོ་ལར་ཏེ་ས་ཡ་གཉིས་དེ་ཅིག་ཏེ་ད་ང་བཅས་ར་གོ་ལོ་བཱལ་ཨེན་ཝའི་རོན་མེནཊ་ཕཱནཌ་ཟེར་མི་འདི་ནང་ལས་སྦེ་ཏེ་ད་མ་རྩ་ཁོང་གིས་སྦེ་གནང་ནི་སྦེ་འབདཝ་ད་ལུ་ཏེ་ད་གཞུང་གི་ཁ་ཐུག་ལས་ཏེ་ད་དཔྱེ་འབད་བ་ཅིན་བརྒྱ་ཆ་75དེ་ཅིག་གཞུང་གི་ཁ་ཐུག་ལས་གྲོགས་རམ་གནང་། ཁལ་གཅིག་ལྔ་དེ་ཅིག་མི་སེར་གྱིས་འདི་གྲོགས་རམ་གནང་ར་གནང་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་དངུལ་བཟའ་འཐུང་གི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་འབདཝ་ཏེ་རང་གི་དཀའཝ་སྤྱད་མི་འདི་སྒྲུབ་ཐོབ་འདྲཝ་ཅིག་འབད་དགོ་པ་ཅིན་ཏེ་ད་གཞུང་དང་མི་སེར་འདི་ལགཔ་ཐུག་སྟེ་གི་སྦེ་ར་གདོང་ཁར་གོམ་པ་མདུན་དུ་སྤོ་འགྱོ་དགོ་ཟེར་ཞུ་ནི་ཨིན་ལགས། དུས་ནམ་ར་འབད་རུང་ཏེ་གཞུང་གི་ཁ་ཐུག་ལས་ཏེ་ད་སྤྲོད་གེ་ཕུལ་གེ་ཟེར་མི་འདི་མི་སེར་འདི་ཚུ་གི་ཏེ་རེ་བ་རེ་ཆེ་འདི་ཨ་ཙི་ཙི་ད་མར་ཕབ་ནི་གི་ཏེ་ད་དུས་ཚོད་མ་རིང་ག་ཟེར་གི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་སྐོར་ཐེངས་དང་པ་འདི་ཨ་དེམ་ཅིག་སྦེ་རྫོགས་པས་ཞུ་ནི་ལགས། སྐོར་ཐེངས་དང་པ་འདི་ནང་ལུ་ཏེ་ནཱ་བུ་གིས་ཁས་བླངས་འདི་ཚུ་ཞུ་ཡི་སྨོ་ཤིག་ལགས། ཚོགས་པའི་ལྟ་བ་དང་གཞི་རྩ་ཚུ་གསུངས་ཡི། དེ་གུ་ལུ་ནཱ་བུ་གི་ནང་འཁོད་ལུ་སྐར་མ་དྲུག་གི་གོ་སྐབས་སྦེ་ཕུལ་ཡི། ང་ར་ལུ་སྐར་མ་གཉིས་ཀྱི་གོ་སྐབས་སྦེ་ཕུལ་ཡི། ཏེ་དེ་རྫོགས་ཅི་ཞུ་ནི་ལགས། ད་ནཱ་མར་ལུ་ང་བཅས་ཀྱིས་སྐོར་ཐེངས་གཉིས་པ་འདི་ནང་ལུ་དོན་ཚན་གདམ་ཁ་གནང་ནི་འབད་དོ་སྨོ་ཤིག་ལགས། ད་དོན་ཚན་གདམ་ཁ་གནང་ནི་གི་དོན་ལུ་རྒྱང་བསྒྲགས་ལྟེ་བ་ནང་ལས་དོན་ཚན་གྲ་སྒྲིག་མཛད་གནང་ཞུ་གེ་ལགས། ལགས། དོན་ཚན་གཅིག་ལས་ལྔ་པ་ཚུན་ཚོད་ཡོད་པ་ལགས། ད་ཨ་ནཱ་ལས་དོན་ཚན་ག་དེ་གདམ་ཁ་གནང་ནི་ན་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ཕུལ་གེ་ལགས། དང་པ་འདི་ལགས། ལགས། དོན་ཚན་དང་པ་འདི་ཁ་ཕྱེ་ག་ཅི་ན་ལགས། ལགས། ནཱ་གིས་ལེགས་ཤོམ་སྦེ་གཟིགས་ཚུགས་ག་ཅི་མ་ཤེས་ལགས། གཟིགས་མ་ཚུགས་པ་ཅིན་ང་ལྷག་སྟེ་ཕུལ་གེ་ལགས། སོ་ནམ་ཐོན་ཤུགས་དང་ཚོང་འབྲེལ་ལེགས་བཅོས་ཟེར་མས་ལགས། སོ་ནམ་ཐོན་ཤུགས་དང་ཚོང་འབྲེལ་ལེགས་བཅོས། ཨ་ནི་གུ་ལུ་སྐར་མ་3གྱི་གསལ་བཤད་གནང་གནང་ལགས། ལགས། ད་ཨེག་རི་ཀལ་ཅར་ད་རུང་ཚར་གཅིག་ལོག་སྟེ། སོ་ནམ་ཐོན་ཤུགས་དང་ཚོང་འབྲེལ་ལེགས་བཅོས་ལགས། ཨ་ནི་དྲི་བ་འདི་ཕར་བཞག་སྟེ་སྦེ་བཀའ་དྲིན་བསྐྱང་གནང་ལགས། ང་བཅས་ཀྱི་རྒྱང་བསྒྲགས་ལྟེ་བ་ནང་བཞུགས་མི་སོ་ནམ་ཐོན་ཤུགས་དང་ཚོང་འབྲེལ་ལེགས་བཅོས་ལགས། Agricultural product and marketing ཟེར་མས་སྨོ་ལགས། ཨ་ནི་ཨིན་པས་ལགས། ལགས། ད་ཨ་ནི་འདི་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཡང་མ་བཏུབ་བཏུབ་སྦེ་ར་བཀོད་དེ་ར་ཡོད་ལགས། ད་སོ་ནམ་ཞིང་ལམ་ལས་བཏོན་མི་གི་ད་ཐོག་འདི་ཚུ་འབད་བ་ཅིན་ད་ང་བཅས་ཀྱིས་ག་དེ་སྦེ་ཆ་རོགས་འབད་ནི་སྨོ། ད་ཨ་ནི་འདི་ཕར་བཏོན་ནི་གི་སྦེ་ག་དེ་སྦེ་བཙོང་ནི་སྨོ་ཟེར་སླབ་སྟེ་ང་བཅས་ཀྱིས་མར་ཁས་བླངས་གསལ་བསྒྲགས་ནང་བཀོད་དེ་ར་ཡོད་ལགས། ད་ཅིག་འབད་བ་ཅིན་ད་ད་ལྟོ་གི་འབད་བ་ཅིན་ལགས། ད་ང་ར་གིས་དཔྱེ་སྦེ་ཞུ་བ་ཅིན་རྒྱབ་ཆ་ལས་ལགས། ད་ཀེ་བ་ད་ཅི་ནཱ་མཉམ་རོགས་འདི་ཚུ་གིས་ཞུ་དེས། ད་རྒྱབ་ཆ་ལས་ཀེ་བ་འདི་ལགས། ད་དུས་ཅི་ཀེ་བ་འདི་ལེགས་ཤོམ་ཡོད་ཟེར་སླབ་པ་ཅིན་སང་ཕོད་ཀེ་བ་འདི་ལེགས་ཤོམ་མེདཔ་སྦེ་འགྱོཝ་མས་ལགས། ད་ཀེ་བ་དུས་ཅི་ལེགས་ཤོམ་ཡོད་ཟེར་སླབ་སྦེ་ད་འབག་ནཱ་ཕུན་ཚོགས་གླིང་ཀེ་བཙོང་ནི་གི་དུང་ཁ་གུ་ལྷོདཔ་ད་ལགས། ད་གོང་ཚད་འདི་ལེགས་ཤོམ་མིན་འདུག་ཟེར་སླབ། ད་ཨ་ནི་གི་དཀའ་ངལ་ལེ་ཤ་བྱུང་ནི་འདུག་ལགས། ད་རྒྱབ་ཆ་རྐྱངམ་ཅིག་མེན་པར་ད་དཔྱེ་སྦེ་རྒྱལ་སྟོད་ནང་ལུ་ལགས། ད་དུས་ཅི་འབད་བ་ཅིན་རྒྱལ་སྟོད་ནང་ལས་ཨ་ལའིན་ཅིག་མས་ལགས་ཐོན་མི་འདི་ར། ད་ཨ་ལའིན་ཅིག་དུས་ཅི་ད་ཀོན་ཊི་ཊི་འབད་བ་ཅིན་མར་བབས་སོ་ནུག་པ་ལགས། ད་གོང་འབད་བ་ཅིན་ཡར་འཛུལ་སོ་ནུག་ལགས། ད་ཨ་ནི་འབདཝ་ད་རོགས་མི་འདི་ཚུ་ཧེ་མ་ཐོན་ཁུངས་མངམ་སྦེ་ཡོདཔ་ད་ལུ་ད་གོང་འདི་མར་ཆག་འགྱོ། ཏེ་ཐོན་ཁུངས་ཉུངམ་སྦེ་ཡོདཔ་ད་གོང་འདི་ཡར་ཆག་འགྱོ་འབདཝ་ད་ལུ་ཏེ་རོགས་མི་སེར་འདི་ཚུ་ལུ་དཀའ་ངལ་ལེ་ཤ་འདུག་ལགས། ད་ཨ་ནི་གི་ཐབས་ལམ་འདི་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གིས་ག་དེ་སྦེ་བཏོན་ནི་སྨོ་ཟེར་བ་ཅིན་ལགས། ད་དཔྱེ་འབད་བ་ཅིན་ད་ང་བཅས་ཀྱིས་ལགས། རྒྱལ་སྟོད་ནང་ལུ་ལགས་ཨ་ལའིན་ཅིག་འབག་མི་འདི་ཚུ་ནཱ་ལྷོད་མི་ཚུགས་པས་པ་ལགས། བ་ཛར་ལུ་ཁྲོམ་ཁར་བཙོང་ནི་སྦེ་ལྷོད་མི་ཚུགས་པས་ལགས། ཏེ་ང་བཅས་ཀྱིས་འབད་བ་ཅིན་ཏེ་རོགས་ཡར་ར་ག་རི་བཏང་སྟེ་ཡར་ལས་བསྡུ་སྟེ་ལགས་ཨ་ལའིན་ཅིག་བར་ན་ལུ་མི་མ་ཚུད་པར་ཏེ་ཨ་ལའིན་ཅིག་འབད་རུང་ཀེ་བ་འབད་རུང་རྒྱབ་ཆ་ལས་ཀེ་བ་འབད་རུང་ར་ལགས་འབག་ནཱ་བ་ཛར་ལུ་འབག་བཙོང་ནི་གི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་བར་ན་ལས་མི་འདི་ཚུ་གིས་ཏི་རུ་ཟ་སྨོ་ལགས། ཏེ་རོགས་ཐོབ་དགོ་མི་བདེན་ཏོག་ཏོ་རོགས་ཞིང་ལམ་སོ་ནམ་ཞིང་ལམ་ལཱ་འབད་དེ་ཡོད་མི་འདི་ཚུ་ལུ་མི་ཐོབ་པས་པ་ལགས། ད་དཔྱེ་སྦེ་ཞུ་བ་ཅིན་ཏེ་ད་ལྟོ་ཨ་ལའིན་ཅིག་གི་གོང་དུས་ཅི་འབད་བ་ཅིན་950ཡོད་ཟེར་སླབ་མས་ལགས། ད་950འདི་ཁོང་གིས་ཧྲིལ་བུམ་སྦེ་མི་ཐོབ་པས་པ་ལགས། ཀེ་ཇི་གཅིག་ལུ་950ཟེར་སླབ་མས། ཧྲིལ་བུམ་སྦེ་མི་ཐོབ་པས་ལགས། ཏེ་ཨ་ནི་འདི་ད་ཡར་ལས་འབག་ནཱ་བསྐྱལ་ཏེ་ག་རི་གི་གླ་ཏོ་སྦེ་ལོ་ཡར་ལོ་མར་ལོ་ཟེར་སླབ་ཞིནམ་ལས་ད་ལན་ ཏེ་ཨ་ནི་950ནང་ལས་ཆད་མར་ཏི་རུ་800དེ་ཅིག་གུ་ལུ་མར་བབས་གནངམ་མས་ལགས། ད་སོ་སོ་བཅད་དེ་སྦེ་ཞུ་བ་ཅིན་ལགས་ད་ཀེ་བ་ལགས་རྒྱབ་ཆ་ལས་ཐོན་མི་ཀེ་བ་འདི་གུ་གཞི་བཞག་པ་ཅིན་ལགས་ཏེ་ཀེ་བ་འདི་ད་དུས་ཅི་འབད་བ་ཅིན་བས་ཏ་རེ་རེ་ལུ་ཏི་རུ་100ཅིག་མ་ཐོབ་པས་ཟེར་ཨིན་མས་ལགས། ཏེ་ནཱ་འབག་ནཱ་བཀལ་ཞིནམ་ནཱ་ག་ར་རུལ་སོ་ནུག་ཟེར་ལགས། ད་ང་བཅས་ཀྱིས་བཙོང་མ་ཚུགས་ཟེར་ལགས། ཏེ་ང་བཅས་ཀྱིས་ཨ་ནི་ཐབས་ལམ་འདི་ག་ཅི་སྟོན་ནི་སྨོ་ཟེར་སླབ་པ་ཅིན་ལགས་ཏེ་བར་ན་ལུ་མི་འདི་མ་བཙུགས་ཞིན་ན་ལགས་ད་རུང་ཕྱི་ཁ་ལས་འོང་མི་ཉོ་བར་འོང་མི་འདི་ཚུ་ཡོད་རུང་ར་རོགས་ཁོང་ལུ་ནཱ་ནང་འོང་བཅུག་ཉོ་བཅུག་ལགས། ཨོག་ཤཱན་ལགས་ཕེར་སྦེ་འབད་འབད་འབད་ཏེ་ཨ་ནི་སྦེ་སོ་ནམ་ཞིང་ལཱ་འབད་མི་འདི་ཚུ་ལུ་ལགས་ཆ་རོགས་འབད་ནི་ཨིན་ཟེར་སླབ་སྦེ་སྦེ་ཞུ་ནི་ཨིན་ལགས། ད་དེ་གིས་མ་དོ་ལགས་ད་ ལགས་ལགས་བཀའ་དྲིན་ཆེ། ད་དེ་དང་གཅིག་ཁར་ང་ར་གིས་སྐར་མ་4གི་གོ་སྐབས་ཞུ་དགོ་ནི་མས་ལགས། ད་ལྟོ་ཚུན་ཚོད་ཀྱི་རིང་ལུ་གཞུང་གིས་སོན་འདི་ཚུ་རིན་མེད་སྟོང་པ་སྦེ་གནང་། ལུད་འདི་ཚུ་རིན་མེད་སྟོང་པ་སྦེ་གནང་། ལྕགས་ཀྱི་རོ་འདི་ཚུ་བགོ་ཞིན་ན་སྦེ་སོ་ནམ་གྱི་ཐོན་ཤུགས་བཏོན་ནི་ལུ་གནམ་མེད་ས་མེད་གཙོ་བོ་བཏོན་ཡི་ལགས། ཐོན་ཤུགས་འདི་མ་ཏོག་ཏོ་སྦེ་བཏོན་ཞིན་ན་སྦེ་བཙོང་སའི་ས་གོ་མེད་པར་འབད་ཞིན་ན་ལུ་སྦེ་ཏེ་དེ་གིས་ཏེ་ད་ཚོང་ལམ་ཅིག་ལེགས་བཅོས་འགྱོ་མ་བཏུབ་པའི་གི་གནད་དོན་ཤར་ཏེ་ཡོད་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་བརྩམ་ད་ར་ཐོན་ཤུགས་བཏོན་ནི་གི་སྲིད་བྱུས་བརྩམ་མི་འདི་དང་ཏེ་ཚོང་ལམ་ལེགས་བཅོས་འབད་ནི་གཉིས་གཅིག་ཁར་སྦེ་བཟོ་མ་བཏུབ་པའི་གི་འགྱོ་མ་བཏུབ་པའི་གི་ཏེ་ད་དཀའ་ངལ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་མཇལཝ་མས། དེ་གཉིས་དུས་མཐུན་ག་དེ་སྦེ་བཟོ་ནི་སྨོ་ལགས། ད་དེ་འདི་ད་སྲིད་བྱུས་བརྩམ་ག་ལས་ར་ལགས་ང་བཅས་ཀྱིས་ད་འགོ་དང་པ་ལས་ར་བལྟ་དགོ་པས་པ་ལགས། ད་སོན་དང་འདི་ཚུ་འདི་མ་བཏུབ་བཏུབ་སྦེ་བཀྲམ་སྤེལ་འབད་བཏང་སྨོ་ལགས། ད་སྲིད་བྱུས་བརྩམ་ད་ཟེར་སླབ་ད་ལུ་ལགས་ད་དུས་ཅི་འདི་བཀྲམ་སྤེལ་འབད་བཏང་སྟེ་རོགས་པྲོ་ཌག་ཤཱན་ཡང་ལེགས་ཤོམ་འདུག་ལགས། ད་ཞིང་ནང་ལས་ཕར་གྱི་ཐོན་ཁུངས་འདི་ཚུ་ཡང་ལེགས་ཤོམ་སྦེ་ཡོད་པས་ཞིནམ་ལས་ཏེ་མར་འབག་སྟེ་བཙོང་མ་ཚུགསཔ་ད་ལུ་ད་ཨ་ནི་འདི་སྲིད་བྱུས་ནང་ར་ཨ་ཙི་ཙི་ཐོ་ཕོགཔ་མེན་ག་ཟེར་མནོ་ཡི་གི་ང་ར་གི་བསམ་འཆར་ཨིན་ལགས། ད་ཨ་ནི་འདི་ད་གཅིག་ཁར་སྦེ་ག་དེ་སྦེ་ལེགས་ཤོམ་འགྱོ་བཏུབ་སྦེ་བཟོ་ནི་སྨོ་ཟེར་བ་ཅིན་ལགས་ང་ར་གི་བསམ་འཆར་རྐྱངམ་ཅིག་འདི་འདི་ཏེ་ད་ཕར་ལས་ཐོན་འབགཔ་ག་ལས་ར་བར་ན་ལུ་མི་མ་བཙུགས་ཞིནམ་ལས་ལགས་ད་མི་ཌལ་མེན་ཟེར་སླབ་མས་ལགས། ད་དཔྱེ་འབད་བ་ཅིན་FCB ཨིན་མས་ལགས། ཏེ་ད་ལྟོ་FCB གིས་འབད་བ་ཅིན་ཏེ་ཧེ་མ་འབད་བ་ཅིན་ད་རུང་ཕུཌ་ང་བཅས་ཀྱི་ཨ་ནི་སཱས་ཊེ་ནེ་བཱལ་སྦེ་ལགས་ང་བཅས་ཀྱིས་བཞག་ནི་གི་ནང་རྒྱལ་ཁབ་ནང་བཞག་ནི་གི་མས་པ་ལགས། ད་འབདཝ་ག་ལས་ཁོང་གིས་བར་ན་ལས་ལགས་མི་ཁོང་གིས་བྲོ་ཀར་བཟུམ་སྦེ་ལཱ་འབདཝ་མས་པ་ལགས། བར་ན་ལུ་ད་མི་སེར་ལས་ལེན་ཏེ་ཕར་བཙོང་ཕར་ལས་ལེན་ཚུར་བཙོང་ཏེ་དེ་སྦེ་འབདཝ་མས་ཟེར། ཏེ་ཨ་ནི་གིས་འབད་འབད་ཨ་ཙི་ཙི་ཐོ་ཕོགཔ་མེན་ག་ཟེར་མནོ་ཡི་གི་བསམ་འཆར་ཨིན་ལགས། ལགས་སོ། ད་ཐོན་ཤུགས་འདི་ཡར་རྒྱས་བཏང་དེ་ལས་ཚོང་འབྲེལ་འདི་ལེགས་བཅོས་འབད་ནི་གི་དོན་ལུ་མི་སེར་གྱིས་བཙོང་མ་ཚུགས་པའི་གི་ལོ་རྒྱུས་རེ་བཤད་འབདཝ་ད་ལུ་ཏེ་ནཱ་གིས་གསུངས་ཏེ་FCB ཟེར་འབྲུག་ས་སྤྱོད་ལས་འཛིན་གྱི་ཁ་ཐུག་ལས་སོ་ནམ་ལྷན་ཁག་གི་ཁ་ཐུག་ལས་མི་སེར་གྱི་སྒོ་ཡི་རྩ་ལྷོདཔ་ར་ཉོ་བར་འགྱོ་སྟེ་འབད་མི་སེར་ཚུ་གི་གོང་མཐོ་བའི་སྐབས་སུ་ལུ་ཏེ་ཁེབ་ས་ཁྲི་འབུམ་སྦེ་ཟ་ནི་གི་དོན་ལུ་ཏེ་ད་རུང་སྒོ་ཡི་རྩ་ལྷོདཔ་ཉོ་བར་འགྱོ་མི་འདི་ཚུ་ལུ་ཏེ་བཙོང་མ་བཏུབ། བཙོང་མ་ཚུགས་པར་ནཱ་མཛོད་ཁང་ནང་ལུ་སྤུངས་བཞག་རུལ་ག་ལས་ཏེ་བྱ་སྐྱེ་འདི་གཞུང་ལུ་ཤོར་སྦེ་འབད་ག་ལས་ལེགས་བཅོས་འབད་ནི་གི་ཐབས་ལམ་བཏོན་ནུག། དེ་ལུ་ངོས་ལེན་མཛད་མ་བཏུབ་པར་ཞིནམ་ལས་ཏེ་ད་རེས་གནས་སྟངས་འདྲཝ་མ་འདྲཝ་གི་ལོ་རྒྱུས་ཐོན་མི་དེ་ལས་བརྟེན་ཏེ་མས། དེ་མི་འབྱུང་ནི་གི་ཐབས་ཤེས་གཞན་ཅིག་ག་ཅི་འདུག་གོ་ལགས། ལགས། ད་ང་བཅས་ཀྱི་སོ་ནམ་པ་ཟེར་སླབ་མམ་ཏེ་སླབ་སྨོ་ལགས། སླབ་ད་ལུ་ལགས། ཏེ་ཨིན་ནི་འདི་ད་སྒེར་གྱི་ལཱ་འབད་མི་འདི་ཚུ་ར་ཨིན་པ་ལགས། ཏེ་ཨ་ནི་འདི་བིཛ་ནེསི་ར་ཨིན་ལགས། ཏེ་ད་རོགས་གོང་ཡར་མཐོ་སྦེ་ཡོད་སྦེ་སྦེ་ཏེ་ཁོང་གིས་ཡར་སྒོ་ཚུན་ཚོད་ར་འགྱོ་སྦེ་སྦེ་ད་བཙོང་མ་བཏུབ་པ་ཅིན་ཏེ་རོགས་ཁོང་ར་འབག་སྟེ་འབག་སྦེ་སྦེ་བཙོང་ནི་གི་ཅིག་འོང་ལགས། ཏེ་ད་གོང་ཉུང་སོ་ནུག་ཟེར་སླབ་སྟེ་བྱ་སྐྱེ་ཤོར་བ་ཅིན་ཏེ་བྱེམ་འདི་ཁོང་ར་གིས་ར་འབག་དགོ་ཟེར་ང་ར་གི་བསམ་འཆར་ཨིན་ལགས། ཏེ་འདི་ཏེ་ད་གནམ་མེད་ས་མེད་ར་ཐོ་ཕོག་ཆེ་བ་ཅིན་ཏེ་ང་བཅས་ཀྱིས་ད་ཀོམ་པེན་སེཊ་འབད་ནི་ཨིན་རུང་ར་ཏེ་གཞུང་གི་ཧོངས་ལས་ཀོམ་པེན་སེཊ་འདི་མ་བཏུབ་བཏུབ་སྦེ་འབད་དགོ་ཟེར་ཞུ་ནི། ཨ་ནི་ཚོང་ལམ་འདི་ལེགས་བཅོས་འབད་ནིའི་དོན་ལུ་འབྲུག་མཉམ་རུབ་ཚོགས་པ་གི་སྐབས་ལུ་བའི་བེཀ་པོ་ལི་སི་ཟེར་ང་བཅས་ར་གི་སྲང་ལམ་གྱི་ཐོན་ཤུགས་འདི་ཚུ་ལོག་ཉོ་ནི་གི་ཐབས་ཤེས་ཅིག་བཏོན་ཏེ་སྦེ་འབད་དེ་ལེགས་ཤོམ་ཅིག་འགྱོ་མ་བཏུབ་སྨོ་ཤིག་ལགས། ག་དེམ་ཅིག་སྦེ་འབྲུག་ཕུན་སུམ་ཚོགས་པ་འདི་ལོག་གཞུང་སྐྱོང་གི་གོ་སྐབས་ཐོབ་ཆོག་འདྲཝ་ཅིག་འབད་བ་ཅིན་ཨ་ནི་བའི་བེཀ་པོ་ལི་སི་བོ་དྲག་པའི་གི་ཚོང་ལམ་ལེགས་བཅོས་འབད་ནི་གི་ཐབས་ལམ་ཅིག་ག་ཅི་གཟིགས་མས་གོ་ལགས། ད་ཨ་ནི་བ་འདི་དྲག་པའི་གི་ཚོང་ལམ་ད་ལེགས་བཅོས་འདི་ག་དེ་སྦེ་འབད་ནི་སྨོ་ཟེར་སླབ་པ་ཅིན་ལགས། ད་ང་བཅས་ཀྱི་ད་ལྟོ་ནཱ་འབྲུག་རྒྱལ་ཁབ་ནང་ལུ་ལགས་CSI ཟེར་སླབ་མས་ལགས། Small and Cottage and Small Industries ཟེར་སླབ་མས་ལགས། ད་ཨ་ནི་ནང་ལུ་ལགས་ཁོ་ཨ་ནི་འདི་ང་བཅས་ཀྱིས་ག་དེ་དྲག་དྲག་ཡར་རྒྱས་བཏང་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ཏེ་ད་ཕར་མི་སེར་ལས་ལགས་ཁོང་གིས་བཙོང་མ་ཚུགས་པའི་ང་བཅས་ཀྱི་ད་སོ་ནམ་གྱི་ནང་ལས་ཐོན་མི་གི་པྲོ་ཌགསི་ཚུ་ལོག་སྟེ་ཉོ་ཞིནམ་ལས་ལགས། ད་དཔྱེ་འབད་བ་ཅིན་ད་ཅིཔསི་གི་ཕེཀ་ཊི་རི་ལགས། ད་ཀེ་བ་གི་ཅིཔསི་གི་ཕེཀ་ཊི་རི་ཟེར་སླབ་མས། ཏེ་ཨ་ནི་གིས་མ་གཏོགས་པར་ད་རུང་སོ་སོ་ལེ་ཤ་ཡོད་ལགས་ཅ་ལག། ད་ལ་ཕུག་དམརཔོ་གི་ཡང་ཅིཔསི་བཟོ་བཏུབ་པས་ལགས། ད་ཨ་ནི་དང་མ་འདྲཝ་སྦེ་ད་ཨ་ལན་ཅི་ད་ཉོ་སྦེ་སྦེ་ང་བཅས་ཀྱིས་ད་ཨ་ལན་ཅི་གི་ཀར་ཌ་མམ་ཊི་ཟེར་སླབ་མས་ལགས། ནཱ་འབྲུག་རྒྱལ་ཁབ་ནང་ན་ལུ་རོགས་ཇ་བཟོ་ནི་གི་ལགས་ཇ་པ་ཏི་བཟོ་ནི་གི་ད་འཕྲུལ་ཁང་འདི་ཚུ་ཡང་འགོ་བཙུགས་ཏེ་ཡོད། ཏེ་ཨ་ནི་སྦེ་ཨ་ལན་ཅི་འདི་ཚུ་དཔྱེ་འབད་བ་ཅིན་ཨ་ནི་འདི་ཚུ་ཡང་ལོག་ཉོ། ཏེ་རོགས་ང་བཅས་ར་གིས་ར་གཞུང་གིས་ཏེ་ཨ་ནི་བཟུམ་སྦེ་འཕྲུལ་ཁང་འདི་ཚུ་འགོ་བཙུགས་ནི་གི་ཐབས་ལམ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ཞུ་ནི་ལགས། ད་དེ་ནང་ལུ་ང་བཅས་ཀྱི་དུས་ཚོད་ཚང་སོང་ད་ནི་འབདཝ་ལས་བརྟེན་ཏེ་སྦེ་ནཱ་བུ་གི་བར་ན་ལུ་སྐར་མ་6གི་གོ་སྐབས་འདི་ཕུལ་གེ་ལགས། ཨ་ནི་དོན་ཚན་འདི་གུ་ལགས། དྲི་བ་བཀོད་གནང་ལགས། ག་ལས་ཡོད་རུང་ལགས། ད་ ལྟོ་གི་དོན་ཚན་འདི་གུ་ལུ་ནཱ་བུ་གིས་ནང་འཁོད་ནང་ལུ་སྐར་མ་དྲུག་གི་གོ་སྐབས་ཐོབ་པ་ལགས། ལགས། མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱིས་ལགས། ད་གཙོ་བོ་གཙོ་བོ་ར་ང་བཅས་ར་སོ་ནམ་གྱི་ཚོང་འབྲེལ་ད་ལྟོ་གི་ཡོད་པའི་གི་གནས་སྟངས་དང་འཁྲིལ་འབད་བ་ཅིན་ང་བཅས་ར་FCB་གི་འབད་རུང་འདྲ་ཏེ་ང་བཅས་ར་གི་དེ་གཞན་ཐབས་སྒྱུར་དང་ཝེ་ལུ་ཨེཌ་སླབ་མི་འདི་གི་ཐོག་ཁར་ལུ་ཐེབས་སྲིད་བྱུས་བཀལ་ཏེ་གི་སྦེ་ག་དེ་སྦེ་འབད་རུང་ཏེ་ང་ར་གི་ཁ་ཐུག་ལས་འབད་བ་ཅིན་སྐྱོན་འདི་དེ་སྦེ་མེན་པས་ཟེར་ཞུ་ནི། སྐྱོན་འདི་གཙོ་བོ་གཙོ་བོ་ར་ཏེ་ང་བཅས་ར་ད་ཕྱི་རྒྱལ་ཁབ་ནང་ལུ་ཏེ་ཚོང་འབྲེལ་འཐབ་མ་ཚུགས་པ་ཅིན་ཏེ་ང་བཅས་ར་གི་ཏེ་ད་ནང་འཁོད་ནང་འདི་ཏེ་ང་བཅས་ར་མི་ཏེ་སྤ་རེ་གང་ཨིན་པས། དེ་ནང་ལུ་འདི་ང་བཅས་ཀྱིས་གནམ་མེད་ས་མེད་ཁྱད་པར་བཟོ་མི་ཚུགས་སྨོ། ཏེ་ཨ་ནི་སྦེ་འབདཝ་ད་ལུ་ད་ཕྱི་རྒྱལ་ཁབ་ནང་ལུ་ཏེ་ང་བཅས་ཀྱིས་ཚོང་འབྲེལ་འཐབ་ནི་གི་དོན་ལས་ཕྱི་རྒྱལ་ཁབ་དང་གཅིག་ཁར་ཏེ་འདི་ང་བཅས་ར་ནཱ་གི་ཏེ་སོ་ནམ་གྱི་ཐོན་ཁུངས་འདི་ཚུ་ཕར་བཙུགས་ནི་གི་དོན་ལས་ཏེ་ཐབས་བྱུས་ཅིག་དེ་ནང་ལུ་སྲིད་བྱུས་ཅིག་ཏེ་ག་ཅི་འབད་བ་ཅིན་དྲག་པས་གོ། ཏེ་ཨ་ནེམ་ཅིག་གསུང་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། དྲི་བ་འདི་ལུ་ད་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ཀྱི་སོ་ནམ་གྱི་ལཱ་འབད་མི་འདི་ཚུ་ཡང་ཏེ་ང་བཅས་སྒེར་གྱི་ལཱ་ནང་ར་ཚུདཔ་མས་པ་ལགས་སྨོ་ལགས། ག་ཅི་སྦེ་སླབ་པ་ཅིན་ཁོང་ཡང་ཚོང་ལས་བརྟེན་ཏེ་ར་ད་ཞིང་ལམ་ཞིང་ནང་ལཱ་འབད་ཞིནམ་ལས་ཏེ་ཕར་ཞིང་ནང་ལས་ཐོན་མི་འདི་ཚུ་བཙོང་ཞིནམ་ལས་ཏི་རུ་འབགཔ་མས་པ་ལགས། ཁོང་ར་རོགས་འོང་འབབ་ར་ཨ་ནཱ་ལས་བཟོ་མས། ཏེ་ང་བཅས་ཀྱིས་ལགས་ད་ཁས་བླངས་གསལ་བསྒྲགས་ནང་ག་དེ་སྦེ་ཡོད་ཟེར་སླབ་པ་ཅིན་ལགས་ང་བཅས་གཞུང་ལྕོགས་མེད་སྦེ་ཐོབ་ཆི་བ་ཅིན་ཉིནམ་100་གི་ནང་དོ་ནང་ལུ་ཧའི་ལེ་ཝེལ་ཀོ་མི་ཊི་ལགས་པི་རའི་ཝེཊ་སེཀ་ཊར་གྱི་ཧའི་ལེ་ཝེལ་ཀོ་མི་ཊི་ཅིག་ང་བཅས་ཀྱིས་འགོ་བཙུགས་ཏེ་འགོ་བཙུགས་ནི་ཨིན་ཟེར་ཁས་བླངས་གསལ་བསྒྲགས་ནང་ཡོད། ཏེ་ཨ་ནི་འགོ་བཙུགས་ཞིནམ་ལས་ད་ང་བཅས་ཀྱི་ཚོགས་པ་མ་འདྲཝ་མ་འདྲཝ་ལེ་ཤ་ཡོད་ལགས། ད་ཨ་ནི་འདི་ཚུ་ག་ར་གཅིག་ཁར་འཛོམས་ཏེ་གི་སྦེ་ལགས་ཁ་སླབ་ད་ག་དེ་སྦེ་འབད་བ་ཅིན་དྲག་ག། ཏེ་ང་བཅས་ཀྱིས་ད་ཅི་ད་ནཱ་གིས་གསུངམ་མས་ཨེགསི་པོརཊ་འདི་ར་རྩ་འགེངས་དགོ་ཟེར་སླབ་པས། ཏེ་ཨ་ནི་ཡང་ད་སྒེར་གྱི་ལཱ་ནང་ར་ཚུདཔ་མས་ལགས། མང་ཤོས་ཅིག་ང་བཅས་སྒེར་གྱི་ལཱ་ནང་ར་བརྟེན་ཏེ་འབད་འབདཝ། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་པི་རའི་ཝེཊ་སེཀ་ཊར་གྱི་ཧའི་ཀོ་མི་ཊི་ལགས་ཨ་ནི་ཅིག་འགོ་བཙུགས་ཞིནམ་ལས་ཏེ་ད་དཀའ་ངལ་འདི་ག་དེ་སྦེ་འདུག་ག། ད་ཨ་ནི་ཁོང་འདི་ཚུ་གཅིག་ཁར་བློ་སླབ་ཞིནམ་ལས་དཀའ་ངལ་སེལ་ནི་གི་ད་ཐབས་ཤེས་འདི་ཨ་ནཱ་ལས་བཏོན་ནི་ཨིན་ཟེར་ཞུ་ནི་ཨིན་ལགས། ལགས། གཞན་གྱི་ཡོད་ག་ལགས། མཐུན་སྒྲིལ་ཚོགས་པ་ལུ་ཕུལ་དགོ་ནི་ལགས། དང་པ་ཕྱག་ནཱ་གིས་གསན་ཏེ། ལགས་ལགས། ང་ར་གི་ད་ང་ར་གི་ད་པྲོ་ཌག་ཊི་བི་ཊི་ང་བཅས་ཀྱི་ཨེག་རི་ཀལ་ཅར་པྲོ་ཌག་ཊི་བི་ཊི་འབད་དགོ་པ་ཅིན་ཏེ་ང་བཅས་ཀྱིས་ག་ར་གིས་ས་གོ་འབད་དོ་བ་ལགས། འགོ་དང་པ་ང་བཅས་ཀྱིས་ས་གི་འཛིན་སྐྱོང་འབད་དགོ་ལགས། ད་ལེནཌ་མེ་ནེཇ་མེནཊ་འབད་དགོ་པ་ལགས། དེ་ལས་བརྟེན་ཏེ་ཏེ་པྲོ་ཌག་ཊི་བི་ཊི་འདི་ཡར་ར་འབད་ཚུགས་ལགས། ད་འདི་ཚོང་འབྲེལ་གྱི་ད་མར་ཀེ་ཊིང་གི་ཏེ་ཁ་ཡོདཔ་ད་ལུ་འདི་ང་བཅས་ཀྱིས་ད་ཐབས་ལམ་གཉིས་དེ་ཅིག་མཐོང་ཡི་ལགས། ཏེ་གཅིག་འདི་ང་བཅས་ཀྱིས་ད་པོསཊ་ཧར་ཝེསཊ་སྨོ་ཤིག་ལགས། ད་ཡར་རྩབ་ས་གི་ཀེ་བ་བཟུམ་ཅིག་འབད་བ་ཅིན་ད་ཨ་ནི་ཚུ་པེ་རི་ཤེ་བཱལ་ཀོ་མོ་ཌི་ཊིས་འབད་ནི་འདི་གིས་ཏེ་འགྱོ་བ་ར་མེདཔ་འགྱོ་འོང་མས་ལགས། ད་ཨ་ནི་འབད་ནི་གི་ཐབས་ལམ་གཅིག་འདི་ང་བཅས་ཀྱིས་ཏེ་ཡང་ཅིན་མེཤ་པོ་ཊེ་ཊོ་འགྱོ་རུང་བཏུབ་པས་ཟེར་མནོཝ་མས་ལགས། ང་རའི་ཁ་ཐུག་ལས། དྲི་བ་ཨིན་ན་ལགས། ཏེ་དྲི་བ་འབདཝ་ད་ལུ་ཏེ་ནཱ་བུ་གི་ཐབས་ལམ་ག་དེ་སྦེ་ད་སྲིད་ཀྱི་ཁ་ཐུག་ལས་ག་དེ་སྦེ་ཡོད་ཟེར་ཏེ་ད་ཨ་ནི་གི་ཁུངས་ཅིག་བཀོད་གནང་ཟེར། ལགས་བཀའ་དྲིན་ཆེ་ལགས། ཏེ་ཨ་ནི་དྲི་བ་གི་ལན་འདི་འབད་བ་ཅིན་ལགས་ད་ཅི་རུང་དམངས་གཙོ་ཚོགས་པ་གིས་ནཱ་ཁས་བླངས་གསལ་བསྒྲགས་ནང་འདུག་ལགས། ཀོལཌ་སི་ཊོ་རེཇ་ཟེར་སླབ་མས་ལགས། ད་ཀེ་བ་འདི་ང་བཅས་ཀྱིས་ག་དེམ་ཅིག་སྦེ་བཙོང་མ་ཚུགས་པ་ཅིན་ཏེ་མེཤ་པོ་ཊེ་ཊོ་རྐྱངམ་ཅིག་བཟོ་ནི་མེན་པར་ལགས། ང་བཅས་ཀྱིས་ཀོལཌ་སི་ཊོ་རེཇ་ནང་བཙུགས་ཞིནམ་ལས་བཞག་ཞིནམ་ལས་ལགས། ཏེ་ད་དཔྱེ་སྦེ་ཞུ་བ་ཅིན་ལགས་སྤ་རོ་ལུ་འབད་བ་ཅིན་ད་ལྟོ་ཀོལཌ་སི་ཊོ་རེཇ་ད་མངམ་འདི་ར་ང་བཅས་ཀྱིས་ཨེ་པཱལ་ནང་ལས་ལག་ལེན་འཐབ་མས་པ་ལགས། ད་ཨེ་པཱལ་འདི་བསྟ་གཅིག་ལགས། ད་ལྟོ་ག་ཅི་སླབ་པྲོ་ཌག་ཤཱན་གནམ་མེད་ས་མེད་ཡོདཔ་སྒང་ལུ་ཏེ་ཨེ་པཱལ་བསྟ་གཅིག་ལུ་ད་1000་དེ་ཅིག་སྦེ་ད་བཙོང་ད་པ་ཅིན་ལགས་དེ་ཤུལ་ལས་མི་འདི་ཚུ་གིས་ལགས་ཀོལཌ་སི་ཊོ་རེཇ་ནང་ལུ་བཙུགས་ད་ཨེ་པཱལ་བསྟ་གཅིག་ལུ་ཏི་རུ་གཅིག་ལགས་ཉིནམ་གཅིག་ལུ་ཏི་རུ་གཅིག་རྐྱངམ་ཅིག་ཕོག་པས་ལགས་ཁོང་ལུ། ཏེ་ཀོལཌ་སི་ཊོ་རེཇ་ནང་ལས་བཙུགས་བཞག་སྟེ་ལོག་སྟེ་ལགས་ད་ཐོན་ཁུངས་འདི་གནམ་མེད་ས་མེད་མེད་པྲོ་ཌག་ཤཱན་འདི་གནམ་མེད་ས་མེད་མེད་གི་སྐབས་སུ་ལུ་ཏེ་ཁོང་གིས་བཏོན་སྦེ་བཙོངམ་ད་ལུ་ད་ཨེ་པཱལ་བསྟ་འདི་ལུ་ལགས་1800 1200 300 500 ཨ་ནི་སྦེ་ཐོབ་པས་ལགས། ཏེ་ང་བཅས་ར་འབད་རུང་ར་ཏེ་ཀེ་བ་གུ་ཐད་ཁར་ལྷོདཔ་ད་ལགས་ད་ཀེ་བ་གི་སྐོར་ལས་བློ་སླབ་མས། ཀེ་བ་གི་ཐད་ཁར་ལྷོདཔ་ད་ཏེ་དེ་སྦེ་ར་འོང་ཟེར་མནོ་ནི་གི་རེ་བ་ཡོད་ལགས། ད་ཀོལཌ་སི་ཊོ་རེཇ་ནང་བཙུགས་བཞག་ཞིནམ་ལས་ཏེ་ཕར་བཞག་སྟེ་ཤུལ་ལས་ད་ཐོན་ཁུངས་འདི་གནམ་མེད་ས་མེད་མེད། ཏེ་གོང་འདི་ཡར་སེང་འགྱོཝ་ད་ལུ་ཏེ་རོགས་སོ་ནམ་པ་གི་ལཱ་འབད་མི་འདི་ཚུ་ལུ་ཡང་ད་ཨ་ནི་གི་འོང་འབབ་ལེགས་ཤོམ་ཅིག་ཐོན་འོང་ཟེར་མནོ་ནི་གི་རེ་བ་ཨིན་ལགས། ལགས་སོ་ལགས། ང་བཅས་ར་གི་ཕམ་འདི་ཚུ་ཧེ་མ་གློག་མེ་དང་ལྟ་བཤལ་མེདཔ་ད་ལུ་ཏེ་རང་མགོ་རང་འདྲོངས་འདི་ཏེ་སོ་ནམ་ལས་བརྟེན་ཏེ་གིས་སྦེ་སྡོད་ནུག། ཏེ་ད་རེས་འབད་བ་ཅིན་བརྒྱ་ཆ་65་མི་རློབས་འདི་ཏེ་སོ་ནམ་གྱི་ལཱ་འབད་མི་ཨིན་མས། ཏེ་ཨ་ནི་འབདཝ་ད་ད་རེས་ནངས་པ་ང་བཅས་ན་གཞོན་འདི་ཚུ་སོ་ནམ་ལུ་སྤྲོ་བ་བསྐྱེད་དགོ་པ་ཅིན་ཏེ་ནཱ་གི་ཚོགས་པ་ནང་ཚོགས་པ་གི་ཁ་ཐུག་ལས་ཐབས་ལམ་ག་དེ་སྦེ་ཡོད་ག། ཏེ་ཨ་ནི་ཐབས་ལམ་འདི་སྒྲིག་ཚུགས་པ་ཅིན་ཏེ་ང་བཅས་ར་ནང་འདྲེན་འདི་ཏེ་ཊོན་འབུམ་137་ནང་ལས་མང་ཤོས་ཅིག་ཏེ་ང་བཅས་ར་འབྲུ་སྣ་དགུ་ལས་འགོ་བཟུང་སྟེ་གིས་ཏེ་ང་བཅས་ར་གི་གོངམ་བསོད་ནམས་ཅན་གྱིས་ལེགས་ཤོམ་སྦེ་གསུངས་གནང་ནུག། བྱ་ཕོརཔ་གང་འཐུང་པ་ཅིན་ཨོབ་ཅི་གཅིག་གཉིས་བྱ་པ་ཏི་ཏེ་ཕོརཔ་ལས་འགོ་བཟུང་སྟེ་ཕྱི་རྒྱལ་ཁབ་ལས་ནང་འདྲེན་འབད་འབྲུག་རྒྱལ་ཁབ་ནང་ལས་ཐོན་མི་འདི་ཆུ་ཅིག་ར་ཨིན་མས་ཟེར། ཏེ་ཨ་ནི་སྦེ་འབདཝ་ད་ང་བཅས་ན་གཞོན་ཚུ་སྤྲོ་བ་བསྐྱེད་ཐབས་ཀོ་མར་ཤལ་ཕར་མིང་གི་ཐབས་ལམ་ཅིག་ག་དེ་སྦེ་སྒྲིག་སྟེ་ཡོད་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། དྲི་བ་འདི་ལུ་ལགས། ཏེ་ད་ཀོ་མར་ཤལ་ཕར་མིང་འདི་ད་ང་བཅས་འགོ་དང་པ་འབད་བ་ཅིན་ལགས་ད་མི་རློབས་སྦེ་ལེ་ཤ་མིན་འདུག་པ་ལགས། ནཱ་འབྲུག་རྒྱལ་ཁབ་ནང་ཏེ་རུང་ན་གཞོན་འདི་ཚུ་གིས་སྤྲོ་བ་བསྐྱེད་མི་བཏུབ་པས་ལགས། ག་ཅི་སྦེ་སླབ་པ་ཅིན་ང་ནི་ས་ནང་ལགཔ་མི་རྐྱབ། ངེའི་ལགཔ་ཁམས་ལོག་སི་སི་འགྱོཝ་མས། དོ་ས་ནང་ལགཔ་རྐྱབ་ཞིནམ་ལས་ངེ་གི་ལགཔ་ག་ཡར་སོ་ཡི། རྐེདཔ་ནཝ་མས། ལགཔ་ནཝ་མས། རྐངམ་ནཝ་མས་ཟེར་ལགས། ཏེ་དེ་ལུ་འདི་རུང་ཁོང་གིས་ད་ཀམ་པི་ལེན་འབདཝ་མས་ཟེར་ཞུཝ་མེན་ལགས། ད་དེ་ལུ་ཁོང་གིས་ན་གཞོན་འདི་ཚུ་ལུ་སྤྲོ་བ་བསྐྱེད་དགོ་པ་ཅིན་ད་ཕྱི་རྒྱལ་ཁབ་ནང་བཟུམ་སྦེ་ལགས་ཕརམ་མེ་ཀ་ནའི་ཟེ་ཤཱན་ལགས་མ་ཤི་ན་རིས་འདི་ཚུ་ལགས་ག་ར་མེ་ཀ་ནའིཛ་ཏེ་འབད་ད་པ་ཅིན་ལགས་ཏེ་ཁོང་ལུ་སྤྲོད། ད་དཔྱེ་ན་འབད་བ་ཅིན་ད་ཨོསི་ཊྲེ་ལི་ཡ་ལུ་འབད་རུང་ར་ག་ཏེ་རྒྱལ་ཁབ་སོ་སོ་གཞན་ཁ་ལས་ཕར་ག་ཏེ་ར་འབད་རུང་ར་ལགས་ད་མར་ཞིང་ནང་ལུ་མར་བཀུག་སྟེ་སྦེ་ད་བྱ་མར་བཙུགསཔ་ད་ལུ་མར་བཀུག་སྟེ་སྦེ་རང་གིས་བཀུག་སྟེ་སྦེ་བཙུགས་མི་དགོ་པས་པ་ལགས། རོགས་མེ་ཤིན་གྱིས་བཙུགས་ད་ཡར་ནུག་མས་ལགས། ཏེ་ཆུ་འདི་ཕར་ཞིང་ནང་ཕར་ཏེ་རོགས་བྱ་འདི་སོབ་ཅིག་མེ་ཤིན་འདི་གིས་འོང་བཏོག་ད་ཡར་ནུག་མས་ལགས། ཏེ་ང་གི་བསམ་འཆར་ལས་འབད་བ་ཅིན་ང་བཅས་ཀྱིས་ཨ་ནེམ་ཅིག་ཕརམ་མེ་ཀ་ནའི་ཟེ་ཤཱན་ཅིག་འབད་ཚུགས་པ་ཅིན་ཏེ་རོགས་ན་གཞོན་འདི་ཚུ་གིས་སྤྲོ་བ་བསྐྱེད་འོང་ཟེར་མནོ་བའི་རེ་བ་ཨིན་ལགས། ལགས། ད་ནཱ་དང་གཅིག་ཁར་ལུ་དུས་ཚོད་ནམ་མཁའ་གནང་ཞིནམ་ལས་དེ་གུ་གྲོས་བསྡུར་འབད་ནི་བཟོ་ཟེར་ལགས། ད་ང་གིས་གོ་སྐབས་འདི་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལུ་ཕུལ་གེ། དྲི་བ་དང་པ་འདི་བཟོ་ཟེར་ལགས། གཉིས་པ་ལས་ལྔ་པ་ཚུན་ཚོད་ཡོད་ལགས། གསུམ་པ་ལགས། ལགས། དྲི་བ་གསུམ་པ་འདི་ཁ་ཕྱེ་གནང་ཞུ་གེ་ལགས། དུས་ཚོད་ཨ་ཙི་ཙི་འགོརཝ་མས་ལགས། ཁ་ཕྱེཝ་ད་ལགས། ལགས། རྩིབ་མ་ཤམ་ཁྲོམ་ལུ་གོ་སྐབས་ཟེར་མས་ལགས། ཨ་ནི་སེ་ཤཱན་ནང་ལགས་སྐར་མ་ 3 ལགས། ལགས། ད་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ཏེ་ང་ར་ཧེ་མ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་སྡོདཔ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་རྩིབ་མ་ཤམ་གྱི་ཚོང་དཔོན་དེ་ཚུ་ལུ་ས་ཡི་གི་སྐྱིད་སྡུག་གནང་ཡི་ཟེར་ཞུ་ནི་ལགས། ཏེ་རྩིབ་མ་ཤམ་གྱི་མི་དེ་ཚུ་ཏེ་གནམ་མེད་ས་མེད་ཏེ་སེམས་དགའ་ཡིད་ཆེས་སྦེ་སྡོདཔ་ད་ལུ་དེ་སྒང་གི་ས་སྐྱ་དྲུང་ཆེན་འདི་ང་ར་གི་ད་ལྟོ་སྲིད་འཛིན་དྲག་ཤོས་པདྨ་ཚེ་དབང་ཨིན་ཟེར་ཞུ་ནི་ལགས། ད་ད་རིས་ནངས་པ་བཟུམ་ཅིག་འབད་བ་ཅིན་ཏེ་ང་བཅས་རྩིབ་མ་ཤམ་འདི་ཡན་ལག་ཁྲོམ་སྡེ་ཅིག་ཨིན་ཏེ་འབད་དེ་འབད་སོ་ཅི་རུང་ཏེ་ཁྲོམ་སྡེ་གི་གཞི་རྟེན་བཀོད་ཆས་ཚུ་མ་ཐོབ་པར་ཡོད་ཟེར་ཞུ་ནི་ལགས། དེ་ནང་དེ་གཉིས་ལས་ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཏེ་ང་བཅས་གཞི་རྟེན་བཀོད་ཆས་ནང་ལུ་ཏེ་འཆར་གཞི་གི་ནང་ལས་ཏེ་ང་བཅས་ཀྱིས་ཊེ་ར་འབུམ་ 50 དེ་ཅིག་གཞི་རྟེན་བཀོད་ཆས་ནང་བཏང་མི་འདི་གཅིག་འདི་ཡན་ལག་ཁྲོམ་སྡེ་དེ་ཚུ་ཏེ་ང་བཅས་ར་གི་མཐུན་རྐྱེན་དེ་ཚུ་མ་བཏུབ་བཏུབ་སྦེ་རྒྱབ་སྐྱོར་འབད་བའི་ཁར་ལུ་དེ་ནང་དེ་གཉིས་ལས་ཁྲོམ་འདི་ནང་ལུ་སྡོད་མི་མི་སེར་དེ་ཚུ་ཞབས་ཏོག་གི་ཐད་ལས་ག་ཅི་ར་འབད་དེ་འབད་སོ་ཅི་རུང་སྟབས་བདེ་ཏོག་ཏོ་བཟོ་ནི་གི་ཐབས་ལམ་ལེ་ཤ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། སྐར་མ་ 3 ཡོད་ལགས། གསལ་བཤད་གནང་མ་ཞུ། ལགས། དེ་ནང་དེ་གཉིས་ལས་རྩིབ་མ་ཤམ་གྱི་ཁྲོམ་སྡེ་རྐྱངམ་ཅིག་མེན་པར་ཞིན་ན་ང་བཅས་རྫོང་ཁག་གི་ཁྲོམ་སྡེ་དེ་དང་འདྲཝ་སྦེ་ང་བཅས་ཁྲོམ་ཆུང་ཀུ་ཅིག་འབད་བ་ཅིན་ཏེ་རྫོང་ཁག་ནང་ལུ་རྫོང་ཁག་ཁྲོམ་སྡེ་འདི་ཏེ་རང་བཞིན་གྱིས་ར་ཏེ་ཁྲོམ་དཔོན་གྱིས་བདག་འཛིན་འབད་དཔ་མས། ཏེ་ཡན་ལག་ཁྲོམ་སྡེ་དང་ཁྲོམ་ཆུང་ཀུ་ཡོད་མི་དེ་ཚུ་ང་བཅས་ཀྱིས་ལམ་དེ་ཚུ་མ་བཏུབ་བཏུབ་སྦེ་བཟོ་བའི་ཁར་ལུ་འཐུང་ཆུ་གློག་མེ་དེ་ལས་དེ་ནང་ལུ་ཁོང་ར་ཚོང་དང་རྒྱུན་ལམ་དེ་ཚུ་ག་ཅི་ར་བཟོ་རུང་སྟབས་བདེ་ཏོག་ཏོ་བཟོ་ནི་སྦེ་ང་བཅས་ཀྱི་གཞི་རྟེན་མཁོ་ཆས་ནང་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཁྲོམ་འདི་ཆུང་ཀུ་ཅིག་ར་འབད་དེ་འབད་སོ་ཅི་རུང་ཏེ་དེ་གི་ཉེ་འདབས་ཀྱི་མི་སེར་ཚུ་ལུ་ཏེ་གནམ་མེད་ས་མེད་ཕན་ཏེ་གི་སྦེ་ཡོད་ཟེར། ཏེ་གཞན་དེ་བཞིན་ཧེ་མ་རྩིབ་མ་ཤམ་གྱི་ཁྲོམ་འདི་གཞུང་ལམ་འབདཝ་ད་ལུ་གནམ་མེད་ས་མེད་ཁྱིམ་དེ་ཚུ་མ་བཏུབ་བཏུབ་སྦེ་རྐྱབ། ཏེ་ང་བཅས་ར་གི་རྫོང་ཁག་གི་ཡང་ཨིན། ཁྲིམས་ཁང་གི་ཡང་ཨིན། ད་གཞུང་ལམ་འདི་མར་སྐར་མ་ 30 དེ་ཅིག་མར་ཐུང་ཀུ་བཟོ་ནི་གི་དོན་ལས་མར་ཁ་ཐུག་འབག་འགྱོ་བའི་སྒང་ལས་ང་བཅས་ར་གི་གློག་མེ་གི་ཊ་ནལ་ལས་འགོ་བཟུང་སྟེ་གི་གློག་མེ་གི་འཕྲུལ་ཆས་ཚུ་ལུ་གྱོང་ཕོག་པའི་ཁར་ལུ་ད་ང་གིས་ད་ཅི་བྱབ་ཆོས་རྒེད་འོག་དང་སྐྱབས་ཆ་རྒེད་འོག་གི་མི་སེར་དེ་ཚུ་ལུ་ཏེ་གནམ་མེད་ས་མེད་དཀའ་ངལ་བྱུང་སྟེ་ཡོད་ཟེར་ཞུ་ནི། དེ་ལས་བརྟེན་ཏེ་གི་གཞུང་ལམ་ལས་བརྟེན་ཏེ་གི་སྦེ་མི་རློབས་འདི་མེད་པར་འགྱོཝ་ད་ལུ་ཏེ་སློབ་གྲྭ་ལྟེ་བ་དེ་སྡུག་ས་ས་སྡུག་ས་ས་འབད་དོ་ཟེར་ཞུ་ནི། ད་རེས་ནངས་པ་ལོ་རྒྱུས་མང་ཤོས་ཅིག་ར་རྫོང་ཁག་ཁལ་གཅིག་ནང་ལུ་ཏེ་ང་བཅས་ར་གི་ཁྲིམས་ཁང་དེ་ཚུ་རྫོང་བཟུམ་སྦེ་བཞེངསམ་ད་ད་ལྟོ་ཆུ་ཁ་རྫོང་ཁག་གི་ཁྲིམས་ཁང་འདི་སྦ་སྒོ་ཅིག་ནང་སྐྱོ་སི་སི་སྦེ་ཡོད་མི་འདི་གཞུང་ལམ་འདི་མར་ཡར་སོང་སྟེ་གི་མི་རློབས་མེད་ནི་འདི་གིས་ཏེ་ཁྲོམ་འདི་ཡན་ལག་ཁྲོམ་སྡེ་འདི་རྒྱ་སྐྱེད་གཏང་དགོ་པ་ཅིན་ཐབས་ལམ་ལེ་ཤ་ཡོད་ཟེར་ཞུ་ནི་ལགས། རྟེན་འབྲེལ་པར་ཊི་ལུ་རྒྱབ་སྐྱོར་མཛད་གནང་ཤིག་ལགས། ལགས། ཨ་ནི་གུ་ལུ་སྐར་མ་ 4 གི་རིང་ལུ་ང་དང་གཅིག་ཁར་ལུ་དྲི་བཀོད་ཀྱི་ལས་རིམ་འགོ་འདྲེན་འཐབ་ཞུ་ནི་ལགས། ད་ནཱ་གིས་གསུངས་དེ་ལགས། གཞུང་ལམ་སྤོ་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་ད་རྩི་མ་ཤམ་གྱི་ཁྲོམ་ཁ་ལུ་ཏེ་ད་གཞན་འདི་ཕར་བཞག་ཁྲིམས་ཁང་ཅིག་ར་ཏེ་ལེགས་ཤོམ་སྦེ་མེད་པའི་གི་ཏེ་ལོ་རྒྱུས་སྦེ་དེ་སྦེ་གསུངས་ཏེ། ད་ང་ར་འཛོལ་སོང་པ་ཅིག་ཞུ་ནི་མེད། ང་རའི་མཇལ་དོ་བཟུམ་འབད་བ་ཅིན་རྩི་མ་ཤམ་གྱི་ཁྲོམ་ཁ་ལུ་ཁྲིམས་ཁང་འདི་ཚུ་གསརཔ་བཞེངས་ཏེ་གིས་སྦེ་ཏེ་སྒོ་འབྱེད་རྟེན་འབྲེལ་ཏེ་ད་འབད་བའི་གི་ཏེ་གནས་ཚུལ་འདི་ཚུ་མཇལ་དོ་བཟུམ་ཅིག་སྦེ་ད་ནཱ་གིས་ད་ཁྲོམ་འདི་ནང་ལུ་གཞི་རྟེན་མཐུན་རྐྱེན་དཔེ་འདི་ཨ་ནི་ལུ་བཞག་དགོ་མི་འདི་ནཱ་གིས་འདི་མ་མཇལ་བས་ན་ཡང་ན་ཏེ་ད་ཨ་ཙི་ཞག་དང་ཞོགས་ཁར་སྦེ་ཐོན་ཡར་སོང་ཡི་ན་གསུངས་གནང་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ལྟོ་ང་བཅས་ཀྱི་ཁྲིམས་ཁང་འདི་བར་སྐོར་ཅིག་ནང་ར་ཡོད་ཟེར་ཞུ་ནི་ལགས། ད་ལྟོ་ང་བཅས་ཁྲིམས་ཁང་རྐྱབ་མ་ཚུགས་ཟེར་ཞུ་ནི་ལགས། ཏེ་རྫོང་ཁག་ཁལ་གཅིག་ནང་ལུ་ཁྲིམས་ཁང་ག་ར་ཏེ་སྟབས་བདེ་ཏོག་ཏོ་སྦེ་ཡོད། ད་ལྟོ་ང་བཅས་ཆུ་ཁ་རྫོང་ཁག་ནང་ལུ་མཐའ་རྟོགས་མ་ཚུགས་པར་ཡོད་ཟེར་ཞུ་ནི་ལགས། ལགས། ད་དེ་གུ་མི་ཞུ་ཞུ་ནི་ལགས། ད་ང་ཅིག་ནཱ་ཞུ་དགོ་པས་ལགས། ད་ནི་ཡན་ལག་ཁྲོམ་ནང་ལས་ཕར་ལུ་གཞི་རྟེན་མཐུན་རྐྱེན་འདི་ཚུ་ཏེ་རྒྱ་སྐྱེད་ཀྱི་དོན་ལུ་ཏེ་བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་ཏེ་མ་དངུལ་འདི་ཚུ་ཏེ་ད་ཐེར་འབུམ་གྱི་གྱངས་ཁ་ཅིག་ཏེ་གསུངས་ཏེ་ཏེ་ཐེར་འབུམ་ཟེར་མི་འདི་ཁ་ཡར་སོང་མས་ཟེར་ད་ཅི་ལས་ཞུ་ཡི་ལགས། ག་དེམ་ཅིག་ཡོད་ག་ར་མི་ཤེས་པར་ཞིནམ་ལས་ཁ་ལས་ཐེར་འབུམ་ཐེར་འབུམ་ཟེར་བཅུག་ད་ལུ་ཡང་ཡང་བཟོ་མས། ཨིན་ཏེ་ར་འབད་ཞུ་རུང་ཏེ་རོགས་སྲིད་ཚོགས་ཀྱི་སྐྱོང་གཞུང་སྐྱོང་ནི་གི་འགན་ཁུར་གནངམ་ལས་བརྟེན་ཏེ་གིས་སྦེ་ཐེར་འབུམ་གྱི་ལོ་རྒྱུས་གསུངས་སྦེ་འབདཝ་ད་ལུ་ཏེ་དེ་ནང་ལུ་ཡན་ལག་ཁྲོམ་ག་ར་དང་ཆུ་ཁ་གི་ཡན་ལག་གི་ཁྲོམ་འདི་འདྲ་ཡི་ག་ཟེར་བའི་གི་ཏེ་ད་དྲི་བ་ཞུ་ནི་ཨིན་ལགས། ཆུ་ཁ་གི་འདི་འབདཝ་ཅིག་རྫོང་ཁག་ལྟེ་བ་སྦེ་སྡོད་སྡོད་པའི་གི་ས་གོ་ཅིག། ད་ལྟོ་ཨིན་ན་ལུ་ཏེ་ད་ཕྱག་ལཱ་འདི་ཚུ་གི་ལྟེ་བ་ཅིག་ཨིན་ན་ལུ་ཨིན་པས། དེ་འབདཝ་ད་ལུ་ཡན་ལག་ཁྲོམ་གཞན་ཁར་ཕར་འབདཝ་འདྲཝ་ཅིག་མི་རློབས་སྦེ་གང་མེད་པའི་ས་གོ་ནང་ཕར་ཡན་ལག་ཁྲོམ་ཆགས་ཏེ་ཡོདཔ་ལགས། ཏེ་རྩི་མ་ཤམ་གྱི་ཁྲོམ་ཁ་ལུ་འབད་བ་ཅིན་ཡན་ལག་ཁྲོམ་གཞན་ཁ་ལས་ལྷག་པའི་གི་མཐུན་རྐྱེན་དང་གོ་སྐབས་ཅིག་ཡར་བཟོ་དགོཔ་ཁག་ཆེ། དེ་ཅིག་མཇལཝ་མས་ག་ལགས། ལགས། ད་ཐེར་འབུམ་50་འདི་སེལ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་མི་སེར་ལས་འགོ་བཟུང་སྟེ་ནཱ་གཡང་ཟ་ནི་མི་འོང་ཟེར་ཞུ་ནི་ལགས། ད་ང་བཅས་དགོན་པ་སྡོད་ནི་སྤོ་དགོ་ལགས། ལོ་60་ལྷགཔ་ཅིག་ང་བཅས་རོགས་ལས་སྐྱིན་འགྲུལ་ཞུ་ཞུ་ས་ལོ་ལྔའི་འཆར་གཞི་ཚར་རེ་རནམ་ད་རོགས་ལས་སྐྱིན་འགྲུལ་ཞུ་སྡོད་ནི་གི་དུས་འདི་ད་རྫོགས་དོ་ཟེར་ཞུ་ནི་ལགས། ང་བཅས་ར་གི་འཆར་གཞི་13་ནང་འབད་དེ་འབད་ཟེར་ཅི་རུང་དཔག་ཚད་འདི་ཏེ་ཐེར་འབུམ་310་ལས་སྔོན་མ་འཆར་གཞི་12་འདི་ད་ཐེར་འབུམ་700་དང་སྟོང་ཕྲག་གཅིག་གུ་ལས་ཕར་ཏེ་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཐེར་འབུམ་50་འདི་གཞི་རྟེན་མཁོ་ཆས་ནང་ལུ་བཏང་ནི་ཟེརཝ་ད་ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་བཟུམ་སྦེ་ཏི་རུ་གྲ་སྒྲིག་ཡོད་ཟེར་རྩ་དང་སྤུ་ལས་ཞུཝ་མེན་ལགས། ཏེ་འཆར་གཞི་གི་མ་དངུལ་ནང་ལས་ཐེར་འབུམ་50་འདི་ང་བཅས་ཀྱི་གཞི་རྟེན་མཁོ་ཆས་ནང་གཙོ་རིམ་སྒྲིག་སྟེ་གི་སྦེ་བཏང་ནི་ཟེར། ཏེ་གཅིག་འདི་ད་ལྟོ་གི་དྲི་བ་འདི་ཡན་ལག་ཁྲོམ་འདི་ཨིན་མས། ད་རྩི་མ་ཤམ་ཟེར་མི་འདི་ཏེ་སྔོན་མ་མི་སེར་དམངས་གཙོ་ཚོགས་པའི་གི་གཞུང་གི་སྐབས་ལུ་ཏེ་ཡན་ལག་ཁྲོམ་སྡེ་རྫོང་ཁག་ཁལ་གཅིག་ནང་ལུ་གཞི་བཙུགས་སྦེ་འབདཝ་ད་ཏེ་ཆུ་ཁ་རྫོང་ཁག་གི་རྫོང་ཁག་ཁྲོམ་སྡེ་འདི་ཕུན་ཚོགས་གླིང་སྦེ་ཡར་སོང་སྦེ་ཏེ་ཡན་ལག་ཁྲོམ་འདི་ཡང་རྩི་མ་ཤམ་དང་རྩི་མ་ཀོ་ཊི་འདི་དེ་ནང་ཚུད་སོ་ཡི་ཟེར། ཏེ་ཚུདཔ་རྐྱངམ་ཅིག་གིས་མ་གཏོགས་ཏེ་ད་ལྟོ་ཁྲོམ་སྡེ་གི་མཐུན་རྐྱེན་ག་ནི་ཡང་མེད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ཁ་ཐུག་ལས་ཡན་ལག་ཁྲོམ་སྡེ་ལས་རྫོང་ཁག་ཁྲོམ་སྡེ་འདི་རུང་ཁྲོམ་དཔོན་གྱིས་ལེགས་ཤོམ་སྦེ་བདག་འཛིན་འབདཝ་མས། དེའི་ལྷན་ཁག་ལས་རུང་མ་བཏུབ་བཏུབ་སྦེ་འཆར་གཞི་འོངམ་མས། དེ་འབདཝ་ད་ཡན་ལག་ཁྲོམ་སྡེ་དང་དེ་ལས་རྒྱལ་དུ་གི་ཁྲོམ་བཟུམ་སྦེ་དེ་ལས་ཆུ་ཁ་གི་ཁྲོམ་བཟུམ་སྦེ་ཁྲོམ་ཆུང་ཀུ་དང་ཡན་ལག་ཁྲོམ་སྡེ་དེ་ཚུ་ནང་ལུ་ད་ལྟོ་གཞི་རྟེན་མཁོ་ཆས་ཚུ་ཡང་མེད། ཁྱིམ་རྐྱབ་རུང་གནང་བ་དེ་ཚུ་ལེགས་ཤོམ་སྦེ་མ་ཐོབ་པར་དཀའ་ངལ་གནམ་མེད་ས་མེད་ཡོད། ཏེ་ཨ་ནི་ཚུ་ང་བཅས་ར་གི་མི་སེར་ཨིན། ང་བཅས་ར་གི་མི་སྡེ་ཨིན། དེ་ཚུ་ལུ་ཡང་ང་བཅས་ར་གི་ཁྲིམས་བཟོ་མི་དང་ཏེ་འཆར་གཞི་བརྩམ་མི་ཚུ་གིས་ཏེ་གོང་འཕེལ་གཏང་དགོཔ་འདི་གལ་ཆེ་ཟེར་ཞུ་ནི་ལགས། ད་གཅིག་འདི་རྩི་མ་ཤམ་གྱི་ཁྲོམ་དེ་ནང་ལུ་སྒྲིང་ཁྱིམ་ཡང་ཏེ་ལེ་ཤ་རྐྱབ་སྟེ་སྦེ་འདུག་པ་སྨོ་ཤིག་ལགས། ད་ཁྲོམ་རྐྱངམ་ཅིག་གིས་མེན་པར་ཞིནམ་ལས་སྒྲིང་ཁྱིམ་རྐྱབ་མི་འདི་ཚུ་ཧེ་མ་ཏེ་ཁྲོམ་ལྟེ་བ་སྦེ་ཆགས་པའི་དུས་ཚོད་ལུ་འོང་འབབ་བཟོ་ནི་གི་དོན་ལུ་རྐྱབ་རྐྱབ་མས། ད་དེ་ལུ་གྱོང་གུད་ཕོག་སྟེ་ཡོད་པའི་གི་ལོ་རྒྱུས་རེ་གོཝ་མས། དེ་ཚུ་ནང་ལུ་གོ་སྐབས་ཅིག་ག་ཅི་བཟོ་ནི་གི་ཐབས་ལམ་ཅིག་ཡོད་ག་ལགས། ནཱ་བུ་གཞུང་སྐྱོང་ནི་གོ་སྐབས་ཐོབ་ཆེ་བ་ཅིན། ལགས། ད་ཕར་ལུ་ཁྱིམ་མ་བཏུབ་བཏུབ་སྦེ་རྐྱབ་ཡོད་མི་འདི་སྔོན་མ་ཁྲོམ་ཆགས་ཏེ་གི་སྦེ་རྐྱབ་རྐྱབ་མེན་ཟེར་ཞུ་ནི་ལགས། སྔོན་མ་གཞུང་ལམ་འདི་གིས་འབད་དེ་གི་ག་ར་ཚོང་རྐྱབ་སྡོདཔ་ད་ཁྲོམ་ཁྱིམ་དེ་ཚུ་རྐྱབ་རྐྱབ་ཨིན་ལགས། ཏེ་ཡན་ལག་ཁྲོམ་སྡེ་འདི་ལོག་ཤུལ་ལས་འོང་མི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ད་ཨ་ནི་ཡན་ལག་ཁྲོམ་སྡེ་འདི་དང་དེ་ལས་ང་བཅས་ར་གི་སྐྱབས་ཆ་དང་རྒྱབ་སྐྱོར་གྱི་རྒེད་འོག་འདི་ཡར་རྒྱས་གཏང་དགོ་པ་ཅིན་དཔལ་འབྱོར་གོང་འཕེལ་གཏང་དགོ་པ་ཅིན་སྦུག་ན་ཁ་གི་རི་ཛར་ཝར་འདི་ཨིན་ཟེར་བརྩོན་ཤུགས་བསྐྱེད་མི་འདི་དེ་ཨིན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་དྲི་བ་འདི་གུ་ལུ་ནང་འཁོད་ལུ་སྐར་མ་6་གི་གོ་སྐབས་ཡོད། དྲི་བ་ག་གིས་གསུང་ན་ཕྱག་ཡར་བསྲིང་གནང་ལགས། ལགས་མི་སེར་དམངས་གཙོའི་ངོ་ཚབ་ལགས། ད་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་མཉམ་རོགས་ལུ་ལགས། ཏེ་ད་ཅི་ནཱ་གིས་གསུངས་དེ་ལགས། ཏེ་ང་བཅས་ར་ད་སེན་ཊྲལ་སི་ཀུལ་ཆུ་ཁ་གི་སེན་ཊྲལ་སི་ཀུལ་དེ་ཏེ་སྡུག་ས་ས་འབད་དོ་ཟེར། ཏེ་དེ་ལས་རྫོང་དང་ཁྲིམས་ཁང་གི་ཐད་ཁར་ལྷོདཔ་ད་ལུ་འདི་ཏེ་ད་འདི་ང་བཅས་གཞུང་གི་ཕྱག་ལུ་མ་པ་ལས་ར་མེད། ཏེ་འདི་ད་རུང་ ད་ཁྲིམས་ཁང་གི་ཐད་ཁར་ལྷོདཔ་ད་ལུ་མ་པ་ལས་ར་ང་བཅས་སྲིད་དང་གཅིག་ཁར་ཐ་དད་ཨིན། ཏེ་འདི་གི་ཐོག་ཁར་ང་མི་ཞུ་ལགས། ད་སེན་ཊྲལ་སི་ཀུལ་གྱི་ང་བཅས་སློབ་གྲྭ་ལྟེ་བ་གི་ཐད་ཁར་ལྷོདཔ་ད་ལུ་ད་ད་ལྟོ་མར་ཐང་ནང་ལུ་བལྟཝ་ད་ལུ་འདི་ཏེ་ཨ་ལུ་ད་ལྟོ་ཡར་མ་ཤོངམ་ཡོད་ལགས། ང་བཅས་ར་ཨ་ལུ་འདི་ཚུ་ཡར་ལུ་ཏེ་ད་བོར་ཌར་ནང་ལུ་ཏེ་མར་ཨ་ལུ་བཞག་སའི་གི་ས་གོ་ནང་ཡང་མ་ཤོངམ་ཡོད། ད་ཨ་ནི་འབདཝ་ད་ལུ་མི་རློབས་ལས་བཅད་དེ་འབད་འབད་ཞུ་རུང་ཏེ་ང་བཅས་ར་འདི་ནང་ལུ་གཞི་རྟེན་མཁོ་ཆས་ལས་བཅད་དེ་འབད་འབད་ཞུ་རུང་ཏེ་འདི་འདི་རྩ་དང་སྤུ་ལས་ར་ཏེ་ང་བཅས་ར་ཡར་གྱི་སློབ་གྲྭ་ལྟེ་བ་འདི་ཏེ་ག་ཏེ་འབག་ནི་གི་འོས་འབབ་མེད་ཟེར་ཞུ་ནི། ཏེ་འདི་ད་རིས་ང་གིས་ནཱ་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་སེར་ཡོངས་ལུ་ཏེ་ཁག་ཐེག་ལགས། ཏེ་འདི་རྩ་དང་སྤུ་ལས་ར་འོས་འབབ་མེད་ཟེར། ཏེ་འདི་ཅིག་ནཱ་གི་ཁ་ཐུག་ལས་ག་དེ་སྦེ་ཐུགས་བཞེད་ཅིག་གནང་ཡི་ག་ཟེར་ཐུགས་ས་ཆ་ཅིག་ག་ཅི་སྦེ་བཞེས་བཞེསཔ་ཨིན་ན་ཨ་ནེམ་ཅིག་གསུང་གནང་ཟེར་ཞུ་ནི་ལགས། ལགས། དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ལགས། ད་སྔོན་མ་འབད་བ་ཅིན་ཆུ་ཁ་རྫོང་ཁག་གི་ཨ་ལུ་འདི་ཚུ་ཆོས་ཡོན་ཏན་ལྟ་བར་ཡར་སྐྱབས་ཆ་གི་མཐོ་རིམ་སློབ་གྲྭ་དང་མར་ཏེ་རྩི་མ་གཤམ་ནང་ལུ་འོང་མི་ཟེར་ཞུ་ནི་ལགས། ད་ཡུདཔ་ཅིག་ཁ་ལས་གཞུང་གི་སེན་ཊྲལ་སི་ཀུལ་ཟེར་སྒང་ལས་མང་ཤོས་ཅིག་ར་མར་རྐངམ་ཅིག་དང་པག་ཤི་ཁ་ལུ་འཁྱིད་འགྱོ་དོ་ཟེར་ཞུ་ནི་ལགས། ད་ད་རེས་ནངས་པ་ཕམ་འདི་ཚུ་གིས་ག་ཅི་སླབ་སྨོ་ཟེར་བ་ཅིན་ཡར་སྐྱབས་ཆ་གི་མཐོ་རིམ་སློབ་གྲྭ་འདི་ཏེ་ཨ་ལུ་མེད་པའི་སྒང་ལས་ཏེ་འགྱོ་ས་འདི་མར་པག་ཤི་ཁར་འོང་ཟེར་ཨ་ནི་བཟུམ་གྱི་ལོ་རྒྱུས་ཐོན་དོ་ཟེར་ཞུ་ནི་ལགས། རྐངམ་ཅིག་ལུ་འབད་བ་ཅིན་སློབ་གྲྭ་ལྟེ་བ་གི་ཨ་ལུ་ཚུ་མ་ཤོངམ་ཏེ་སློབ་གྲྭ་ལྟེ་བ་གི་གཞི་རྩ་འདི་གནམ་མེད་ས་མེད་ལེགས་ཤོམ་བཟོ་བཞག། མཐུན་རྐྱེན་སོ་འཁྲུ་སོ་སྨན་ཨོམ་བཙོ་ལྷམ་བྱིན་བཞག། དེ་འབདཝ་ད་གཡུས་ཁ་གི་སློབ་གྲྭ་ཆུང་བ་ཚུ་ག་ར་སྒོ་བསྡམས། ཕམ་དང་ཨ་ལུ་ཁ་ཕྱེ་སྦེ་སྦེ་རྐངམ་ཅིག་དང་པག་ཤི་ཁ་ལུ་ང་གིས་ཨ་ལུ་ཆུང་ཀུ་ལེ་ཤ་ཅིག་སློབ་དཔོན་གྱིས་ཁ་ལག་འཁྱུ་བཞེས་སྒོ་བྱིན་ཕམ་དྲན་སྡོད་ས་མཐོང་ཅི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་གི་ཚ་གྱང་འདི་ཏེ་གཞུང་ག་ར་བྱོན་རུང་ཏེ་སློབ་གྲྭ་ལྟེ་བ་འདི་ཏེ་འཆར་གཞི་འདི་ནང་བཙུགསཔ་ད་ལུ་མནོ་བསམ་ལེགས་ཤོམ་སྦེ་བཏང་གནང་ཟེར་ཞུ་ནི་ལགས། གཙོ་བོ་ར་སློབ་གྲྭ་ང་བཅས་ར་གི་པ་རའི་མ་རི་སི་ཀུལ་ཟེར་སླབ་མི་སློབ་གྲྭ་ཆུང་བ་ཚུ་རང་ས་རང་ས་གི་གྲོང་གསེབ་ནང་ཡོད་མི་ཚུ་ཏེ་ཕར་བཞག་སྟེ་གིས་སྦེ་ཏེ་སློབ་རིམ་དྲུག་པ་ལས་ཡར་ད་ཏེ་ང་བཅས་ར་ལྟོ་ཐོབ་པའི་སློབ་གྲྭ་ནང་བཙུགས་ཚུགས་པ་ཅིན་ཏེ་མི་སེར་གྱིས་དེ་ར་ཞུ་བ་ཕུལཝ་མས་ཟེར་ཞུ་ནི་ལགས། ཏེ་ཨ་ནི་སློབ་གྲྭ་ལྟེ་བ་སློབ་གྲྭ་ལྟེ་བ་ཟེར་ག་ཅི་སླབ་ད་མི་སེར་ཚ་གྱང་ལངས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་ནཱ་གིས་ཏེ་ད་རེས་ཏེ་འབྲུག་མི་སེར་ཡོངས་ལུ་ཏེ་སློབ་གྲྭ་ལྟེ་བ་གི་དེ་བཟུམ་མི་འབད་ཟེར་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ང་ཡང་བསམ་པ་རྫོགས་ཅི་ཟེར་ཞུ་ནི་ལགས། ལགས། དྲི་བ་སོ་སོ་ཡོད་ག་ལགས། མཉམ་རུབ་ཚོགས་པའི་ངོ་ཚབ་ཀྱིས་ལགས། ད་ལགས་རྩེ་མ་གཤམ་སླབ་ད་ལུ་ང་ར་མར་ཀི་སུ་སྦོམ་སུ་མ་ལས་འབདཝ་ད་ལུ་ང་ར་གིས་ཅིག་མ་ཞུ་འདྲཝ་ཅིག་འབད་བ་ཅིན་བསམ་མི་ཚུགས་ཟེར་ཞུ་ནི་ལགས། མ་པ་ཏེ་ད་གཞུང་ལམ་འདི་མར་ལས་འགྱོ་བའི་སྒང་ལས་ཏེ་ད་སྟོངམ་ཐོན་ས་ས་ཅིག་སྦེ་ཡར་སོ་ཡི་ཟེར་ཞུ་ནི། ཨིན་ཏེ་ར་འབད་རུང་ཏེ་ད་ལྟོ་ཏེ་ཆུ་ཡང་མ་སྐམ་ཅིག་ཉ་ཡང་མ་ཤིཝ་ཅིག་སྦེ་ཏེ་ད་ག་ར་ཡར་ལུ་ཏེ་བདག་སྐྱོང་གི་ཞབས་ཏོག་འདི་ཚུ་ག་ར་ཡར་ལས་གནང་ནི་འདི་གིས་ཏེ་ད་ལྟོ་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། མཐུན་རྐྱེན་འདི་ཚུ་ད་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་ཏེ་ད་གཞུང་སྐྱོང་ནི་གི་གོ་སྐབས་འདི་ཐོབ་ཆི་འདྲཝ་ཅིག་འབད་བ་ཅིན་ཏེ་ད་ནཱ་གི་རྒྱབ་སྐྱོར་ད་ལྟོ་ཡང་ཏེ་ད་གོང་འཕེལ་མ་འགྱོ་ཡང་ཟེར་མས། ཏེ་ད་རྒྱལ་ཁབ་ཀྱི་མི་ནཊ་30་འདི་གི་མཐའ་དོན་འདི་མ་བལྟ་བར་སྦེ་ཏེ་ལམ་འདི་ཨ་རྟག་ཧ་ལུགས་སྦེ་ར་ལོག་སྟེ་ར་ཡར་ལས་ཏེ་ད་བཏང་ནི་གི་ཏེ་ད་ནཱ་གིས་ཅིག་རྒྱབ་སྐྱོར་གནང་ག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་ལགས། ད་གཞུང་ལམ་འདི་ཡར་བཀལ་ནི་གི་དབང་ཚད་འདི་ང་ལུ་མེད་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ད་རྫོང་ཁག་ཚོགས་འདུ་ནང་ལས་ཕར་ཏེ་གསུང་གྲོས་གནང་ས་མཇལཝ་ད་བློ་ཕམ་སི་སི་ཨིན་མས་ཟེར་ཞུ་ནི་ལགས། ཏེ་སྐྱབས་ཆ་དང་རྒྱབ་སྐྱོར་རྒེད་འོག་གིས་སྡོམ་དགོ་པའི་ལོ་རྒྱུས་ཐོན་ཏེ་ཟེར་ཞུ་ནི་ལགས། མི་སེར་སེམས་མ་དགའ་བར་འདུག་ཟེར་ཞུ་ནི། ཨ་ནི་ཚུ་ཐུགས་བསམ་ལེགས་ཤོམ་སྦེ་གནང་དགོ་ཟེར་ཞུ་ནི་ལགས། ད་ལྟོ་ང་བཅས་རྩི་མ་གཤམ་དང་ཏེ་ཡར་སྐྱབས་ཆ་དང་རྒྱབ་སྐྱོར་གྱི་བློ་སླབ་སྡོད་ནུག། རྒེད་འོག་ལས་གཞུང་ལམ་འདི་ཡར་སྤོ་ཏོ་གུ་བཀལ་ཁྲོམ་འདི་མར་འོག་ལུ་བཙུགས་སྦེ་སྦེ་ཏེ་འཆར་གཞི་བརྩམ་ད་ལུ་ཏེ་མི་སེར་དང་མི་སྡེ་ནང་གོང་འཕེལ་གྱི་ཐུགས་བསམ་མ་པ་ལས་ར་མ་བཞེས་པས་ཟེར་ཞུ་ནི་ལགས། རྒེད་འོག་ལུ་ཚོང་ག་ར་སྟོངམ། ཁྱིམ་ག་ར་ཁང་གླ་བཏབ་མ་ཚུགས། ཐོབ་མ་ཚུགས། ད་ལན་སྐྱིན་འགྲུལ་བཏབ་མ་ཚུགས་པར་ཏེ་ཨ་ནི་གཞུང་ལམ་འདི་ཏེ་འཆར་གཞི་ནང་ལས་འགོ་བཙུགས་པའི་སྒང་ལས་ར་ལེགས་ཤོམ་སྦེ་བརྩམས་བརྩམསཔ་འབད་བ་ཅིན་གཞུང་ལམ་ལས་བརྟེན་ཏེ་གིས་སྦེ་མི་སྡེ་གི་དཔལ་འབྱོར་འདི་ཡར་དྲག་འགྱོ་དགོ་པས། ད་ང་ལུ་གཞུང་ལམ་ཡར་བཀལ་ནི་གི་དབང་ཚད་འདི་མེད། དེ་འབདཝ་ད་ད་ཅི་འགོ་ལས་ནཱ་མཉམ་རོགས་ཀྱིས་མ་བཏུབ་བཏུབ་སྦེ་གསུངས་གནང་སྟེ་ད་རྒྱབ་སྐྱོར་དང་སྐྱབས་ཆ་གི་མི་སེར་ཚུ་ཨ་རྟག་ཧ་ལུགས་སྦེ་ཏེ་འོང་འབབ་བཟོ་དགོ་པ་ཅིན་སྦུག་ན་ཁ་གི་ཏེ་རི་ཛར་བར་འདི་གློག་མེ་འདི་ཨིན་ཟེར་ཞུ་ནི་ལགས། ཨ་ནི་གིས་འབད་བ་ཅིན་ཏེ་ཨ་རྟག་ཧ་ལུགས་སྦེ་སློབ་གྲྭ་འབད་རུང་སྨན་ཁང་གི་མཐུན་རྐྱེན་འབད་རུང་ཁྲོམ་འདི་འབད་རུང་མི་རློབས་འདི་འབད་རུང་འོང་འབབ་འདི་ཡར་སེང་འགྱོ་ནི་གི་གོ་སྐབས་ཅིག་འདུག། ཏེ་གཅིག་འདི་ཏེ་ང་བཅས་ང་གིས་ཨ་ནི་སྦེ་བལྟ་འབདཝ་ད་ལུ་ད་སྦོང་སྒོ་དང་ང་བཅས་ར་རྒྱབ་སྐྱོར་དང་སྐྱབས་ཆ་གི་དཔལ་འབྱོར་འདི་ཡར་དྲག་བཏང་པ་ཅིན་ཏེ་ང་བཅས་ར་གི་ཡར་པ་ཀ་མཚམས་བྲག་གི་གནས་ལས་འགོ་བཟུང་སྟེ་གིས་མར་ཡུམ་ཆེན་ཨེ་ཀ་ཛ་ཏི་ལས་འགོ་བཟུང་སྟེ་གིས་མར་རྫོང་ནང་ཚུན་ཚོད་ཀྱི་ཚེས་བཅུ་མཇལ་བར་ལྟ་བཤལ་འོང་ནི་གི་གོ་སྐབས་འདུག་ལགས། ཏེ་ཡར་ལས་སྦེ་མར་ འཇིགས་མེད་ཆུ་ཚུན་ཚོད་འོང་ནི་གི་ལྟ་བཤལ་གྱི་གོ་སྐབས་འདུག། ཏེ་ཨ་ནི་བཟུམ་གྱི་ཐབས་ལམ་སྒྲིག་སྟེ་གི་སྦེ་ང་བཅས་རྟེན་འབྲེལ་ཁ་ཐུག་ལས་མི་སྡེ་གོང་འཕེལ་བཏང་ནི་ལུ་རྒྱབ་སྐྱོར་ཕུལ་ནི་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་དོན་ཚན་གསུམ་པ་དོན་ཚན་གདམ་ཁ་རྐྱབ་ནི་གོ་སྐབས་གསུམ་པ་ལགས། ད་གོ་སྐབས་ཕུལ་གེ། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལུ་ལགས། དོན་ཚན་དང་པ་དང་གསུམ་པ་འདི་རྫོགས་ཅི་ལགས། གཉིས་པ་བཞི་པ་ལྔ་པ་ཡོད། ཅིག་གདམ་ཁ་གནང་ན་ལགས། གསུམ་པ་ལགས། གསུམ་པ་འདི་རྫོགས་ཅི་ལགས། ད་ཅི་ལས་ལགས། གཉིས་པ། ལགས། གཉིས་པ་འདི། གཉིས་པ་འདི་ཁ་ཕྱེ་གནང་ཞུ་ནི་ལགས། ལགས། སོ་ནམ་ཞིང་ལམ་ལེགས་བཅོས་ཟེར་འདུག་ལགས། སོ་ནམ་ཞིང་ལམ་ལེགས་བཅོས། ལགས་སོ་ལགས། ཏེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་གི་མ་པ་ད་ཅི་ང་ཁ་གསལ་སྦེ་འབད་མ་ཚུགསཔ་ད་དྲི་བ་ད་རུང་ལོག་སྟེ་ར་འདི་མས། དེ་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ད་ང་བཅས་ཀྱི་ད་སོ་ནམ་ཞིང་ལམ་འདི་ད་ལྟོ་གི་གནས་སྟངས་བལྟ་བ་ཅིན་ལགས། གནམ་མེད་ས་མེད་ཐུགས་ཕམ་མི་གི་ས་གོ་ཅིག་མས་ཟེར། ཏེ་ནཱ་བུ་ཐུགས་ཕམ་དགོ་པ་ཅིན་ཏེ་ཚར་གཅིག་ང་བཅས་གཡུས་སྒོ་ནང་ལས་ཕར་བྱོན་གནང་ལགས། ཏེ་ཨ་ནཱ་ལུ་ཐད་རི་བ་རི་དཔེ་སྟོན་སྦེ་ཡོད་ཟེར་ཞུ་དོ། ད་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གིས་ད་ཐབས་ལམ་ནང་སོ་སོ་ག་ཅི་འབད་ཡི་ཟེར་བ་ཅིན་ང་བཅས་ཀྱི་ཞིང་ལམ་འདི་ཚུ་འདི་བཅུད་ནི་མི་བཏང་ལགས། ང་བཅས་ཀྱིས་སི་མེནཊ་གིས་རྐྱབ་ནི་ལགས། དེ་ག་རྐྱབ་ཟེར་བ་ཅིན་སི་མེནཊ་གཞིམ་རྡོ་ག་ཡི་ང་བཅས་རྒྱལ་ཁབ་ནང་ཐོབ་ལགས། ཏེ་མ་དངུལ་ཕྱི་ཁར་བཏང་མི་དགོ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ག་ར་ང་བཅས་ཀྱི་ནང་འཁོད་ནང་གི་ཅ་ལ་གིས་སྒྲུབ་པའི་གི་ཐབས་དང་གནས་སྐབས་ཨིན་ཟེར་ཞུ་དོ་ལགས། ད་འདི་མ་ཚད་འདི་ག་ཅི་ལོ་ཁོ་གི་ཀོ་ལི་ཊི་དང་དེ་ལས་ཏེ་ལཱསི་ཊིང་ཨ་ནི་དགོ་པས་ལགས། ཏེ་ད་རེས་ནངས་པ་གི་ད་བེསི་ཀོརསི་ལོ་ཨ་ནི་ཚུ་འདི་ཏེ་ཡུདཔ་ཐེངས་ཅིག་ནང་ལུ་ཚབ་རྐྱབ་པའི་སྒང་ལས་འདི་གནམ་མེད་ས་མེད་མི་བདེ་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཞིབ་འཚོལ་མ་བཏུབ་བཏུབ་ཏུ་འབད། དེ་བཞིན་དུ་ང་བཅས་ཀྱིས་ཏེ་མི་སེར་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་ཟེར་རུང་ཏེ་སོ་ནམ་ཞིང་ལམ་ཨིན་ཟེར་ཞུ་དོ་ལགས། ལགས། ལགས། དུས་ཚོད་ཨ་ཙི་ཡོད་ལགས། སྐར་མ་གཅིག་ལྷགཔ་ཅིག་འདུག་གོ་སྐབས་ལགས། བཞེས་པ་ཅིན་ལགས། ཏེ་སོ་ནམ་ཞིང་ལམ་འདི་ལེགས་ཤོམ་ཡོད་པ་ཅིན་ཏེ་ང་བཅས་ཀྱི་ཚོང་འབྲེལ་ཚོང་ལཱ་ག་ཅི་འབད་རུང་ཏེ་ལེགས་ཤོམ་སྦེ་ཏེ་འདི་འདྲཝ་སྦེ་ང་བཅས་ཀྱི་ཏེ་མི་སེར་ཏེ་གཡུས་སྒོ་གི་ཏེ་ནཱ་གཞུང་གཡོགཔ་ཨིན་རུང་འདྲ་དེ་ལས་ཁྲོམ་ནང་ལས་ཕར་ཏེ་ག་རི་ཆུང་ཀུ་ག་ཅི་འབད་རུང་ད་ཨལ་ཊོ་ཀར་འབད་རུང་སྨོ་ཤིག། ད་འབད་དེ་ང་བཅས་ཀྱི་མཐུན་ལམ་ལེགས་ཤོམ་འགྱོ་ཚུགས་ལགས། ཏེ་ད་རེས་ཀྱི་གནས་སྟངས་ནང་འབད་བ་ཅིན་ཏེ་ག་རི་ལམ་འདི་ལེགས་ཤོམ་མེད་སྒང་ལས་ཏེ་གཡུས་སྒོ་ལུ་འགྱོ་ནི་གི་སྤྲོ་བ་མི་འོང་མས་ཟེར། ལགས་སོ་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ང་ར་དང་གཅིག་ཁར་ལུ་སྐར་མ་4གི་གོ་སྐབས་འདི་ཞུ་གེ་ལགས། ད་ནི་སོ་ནམ་ཞིང་ལམ་ལེགས་བཅོས་ཀྱི་ལོ་རྒྱུས་ཐོནམ་ད་ལུ་རྒེད་འོག་ཚོགས་འདུ་འདི་ཚུ་ཚོགས་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་གསུང་གྲོས་མང་ཤོས་ཅིག་ར་སོ་ནམ་ཞིང་ལམ་ལེགས་བཅོས་གུ་ར་གནང་ས་མཇལ་ཡི་ལགས། མ་དངུལ་བགོ་བཀྲམ་མཛདཔ་ད་ལུ་མང་ཤོས་ཅིག་ར་སོ་ནམ་གྱི་ཞིང་ལམ་ལེགས་བཅོས་དང་འབྲེལ་བའི་གི་འཐུང་ཆུ་དང་འབྲེལ་བའི་གི་གུ་ར་མཛད་ས་ང་བཅས་ཀྱིས་མཇལ་ཡི། འཐུང་ཆུ་གི་ལོ་རྒྱུས་མི་ཞུ་ལགས། སོ་ནམ་ཞིང་ལམ་གུ་ལུ་ཏེ་ལོ་རྒྱུས་ལེ་ཤ་ར་བཤདཔ་མས། གནས་སྟངས་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ཏེ་ནཱ་རྒྱལ་ཐང་ནང་ལུ་དེ་ལས་དེ་བཟུམ་སྦེ་བོང་སྒོ་ལུ་ཟེར་བའི་ཟེར་གྱི་ས་གོ་ནང་ལུ་ཕར་འབད་བ་ཅིན་ལོ་རྒྱུས་ག་དེ་སྦེ་བཤད་དེ་སྦེ་མ་དངུལ་ག་དེ་སྦེ་ཚད་ཚད་བཏོན་ཏེ་འབད་དེ་སྦེ་ཞུ་རུང་ལག་ལེན་འཐབ་བཏུབ་སྦེ་དེ་མ་པ་ལས་ར་མེད་པའི་གི་ལོ་རྒྱུས་རེ་བཤདཔ་མས་ལགས། དེ་ག་ཅི་སྦེ་རྟགས་ཐོན་མ་ཚུགས་པས་ན་ཅིག་ལགས། ད་ཅི་འདི་ང་བཅས་ཀྱིས་ཏེ་ལེགས་ཤོམ་སྦེ་ཞིབ་དཔྱད་འབད་འབད་བལྟཝ་ད་ལུ་ཏེ་ཅི་འདི་ང་བཅས་ཀྱིས་ད་ཕར་ག་ཅི་ལོ་མི་སྡེ་ནང་ལུ་གོ་བ་ལེགས་ཤོམ་སྦེ་མ་འཕྲོད་པའི་གི་ངོ་ད་ངོ་མ་འདི་འདི་ཚུ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ཕར་ད་མི་སེར་གྱིས་ཏེ་ཁོང་ར་གི་ཨིན་ཟེར་དབང་ཚད་བྱིན་དགོ་པས་ལགས། ཏེ་འོ་ད་འདི་དབང་ཚད་ཁོང་ལུ་མིན་འདུག་ལགས། ཏེ་ཅི་འདི་ཏེ་ཀོན་ཊེཀ་ཕྱི་ཁ་ལས་འབད་སྒང་ལས་ཏེ་ཁོང་གི་ཁ་ཐུག་ལས་ཏེ་འཐུས་ཤོར་རུང་ཏེ་ཡུདཔ་ཅིག་ཁ་ལས་ལཱ་མཇུག་བསྡུ་ཡི་ཟེར་ཏེ་ག་ཏེ་གུ་ཏེ་ཁོང་འཐོན་འགྱོ་བའི་སྒང་ལས་ད་ར་མི་བྱིན་ལགས། འདི་དབང་ཚད་འདི་ཏེ་ཁོང་ར་གིས་ར་ད་ས་གོ་ནང་གི་མི་འདི་ལུ་ར་སྤྲོད་ད་པ་ཅིན་ཏེ་འདི་གི་ཁེ་ཕན་ སྦོམ་སྦེ་ར་ཐོན་ནི་མས་ཟེར་མཇལཝ་མས་ལགས་ང་རའི་ཁ་ཐུག་ལས། དབང་ཚད་ག་དེམ་ཅིག་སྦེ་ནཱ་གཞུང་སྐྱོང་ནིའི་གོ་སྐབས་ཐོབ་ཆི་བ་ཅིན་དབང་ཚད་ག་ཅི་བཟུམ་ཅིག་སྤྲོད་ཞིན་ན་སྦེ་ལམ་འདི་བྱ་རྒྱུན་མེད་པར་འགྱོ་ཚུགས་པའི་གི་ཐབས་ལམ་ཅིག་ག་དེ་སྦེ་སྟོན་ནི་ན་གསུངས་གནང་། ད་གཅིག་འདི་ང་བཅས་ཀྱིས་ད་དང་ས་ལས་ཞུ་ཡི་ལགས། ང་བཅས་ཀྱིས་ད་གཅིག་འདི་ང་བཅས་ཀྱི་གོ་ཝར་ནེནསི་གུཌ་གོ་ཝར་ནེནསི་ནང་ལུ་མཐུན་འབྲེལ་ཨེཔསི་ཟེར་ང་བཅས་ཀྱིས་འགོ་བཙུགས་ཡི་ལགས་དང་ས་ལས། ད་འདི་གིས་ད་ཁེ་ཕན་སྦོམ་ཡོད་ལགས། ཏེ་མ་ལུ་མ་བཏུབ་འབད་བ་ཅིན་ཏེ་དུས་ཚོད་ལས་ར་ཏེ་པར་བཏབ། ཏེ་འདི་ནང་ལུ་ཨཔ་ལོཌ་འབད་ང་ལས་ང་བཅས་ཀྱིས་ག་ཏེ་ཨིན་རུང་མཇལ་ཚུགས་ལགས། ད་འདི་དང་འཁྲིལ་འཁྲིལ་བའི་གི་ཏེ་མར་ལས་མར་གྱི་ཀོ་མི་ཊི་ཅིག་འདི་འོང་ལགས། འདི་ལུ་བདའ་བཀལ་ནི་ལགས། ཏེ་འདི་ནང་ལུ་མི་བཏུབ་པས་ཟེར་བའི་གི་ཏེ་འདི་ནང་ལས་ང་བཅས་ཀྱིས་ད་རྒྱལ་ས་ནང་ལུ་ཨིན་ཇི་ནི་ཡར་ཡོདཔ་ཅིག་བརྒྱད་དགུ་དེ་ཅིག་ལགས། འདི་ཚུ་གིས་མ་བཏུབ་བཏུབ་ཏེ་མ་བཏུབ་བཏུབ་སྦེ་ཏེ་རོགས་ཁོ་ར་གི་ཁྱད་རིག་དང་བསྟུན་ཏེ་སྦེ་གི་ཏེ་ང་བཅས་ཀྱི་ཀོ་ལི་ཊི་སི་ཊེན་ཌརཌ་ཟེར་ཡོད་པས་ལགས། ད་ཨ་ནི་དང་འཁྲིལ་ཏེ་ཕྱག་ལཱ་གནང་བ་ཅིན་ཏེ་འཐུས་མི་སོང་ཟེར་བའི་གི་མནོ་བསམ་བཏངམ་མས་ལགས། ལགས་སོ། སོ་ནམ་ཞིང་ལམ་ལེགས་བཅོས་འབད་ནིའི་དོན་ལུ་མཐུན་འབྲེལ་ཨེཔ་འདི་ལག་ལེན་འཐབ་འགྱོ་འབད་བ་ཅིན་ལེགས་བཅོས་འབད་ཚུགས་ཟེརཝ་ད་ལུ་ད་མཐུན་འབྲེལ་གྱི་ཨེཔ་འདི་ཏེ་ཕི་ནང་ལུ་བཅོས་ཚུགས་ཀྱི་ཏེ་ད་ས་གོ་ཅིག་མས་ལགས། ཨེཔ་ཅིག་མས། ཏེ་སོ་ནམ་ཞིང་ལམ་ལེགས་བཅོས་འབད་བ་ཅིན་དེ་དང་འཁྲིལ་འཁྲིལ་བའི་གི་ཏེ་ད་ང་བཅས་ཀྱི་མཐུན་རྐྱེན་ལེ་ཤ་ར་དགོ་པས་ལགས། སོ་ནམ་ཞིང་ལམ་སེལ་ནི་གི་འཕྲུལ་ཆས་འདི་ཚུ་དུས་ཚོད་ཁར་དགོ་པས། ད་ཨེཔ་འདི་ནང་ལུ་སྙན་ཞུ་འབདཝ་ཙམ་ཅིག་གིས་སོ་ནམ་ཞིང་ལམ་ལེགས་བཅོས་འབད་ནི་འདི་དུས་ཐོག་ལུ་འབད་ནི་གི་འོས་འབབ་ཅིག་ག་དེ་སྦེ་མཇལཝ་མས་ག་ལགས། དུས་ཐོག་ར་འབད་ཚུགསཔ་ཅིག་ལགས། ལགས། ད་སོ་ནམ་ཞིང་ལམ་ཟེརཝ་ད་ལུ་ང་བཅས་ཀྱིས་ད་ཅོག་ར་ཕར་མི་འདི་ས་གོ་ནང་སྡོད་དགོ་པས་ལགས། ད་ང་བཅས་ཀྱིས་མེདཔ་འགྱོ་མི་འདི་ཏེ་ཕར་ཆ་ཁ་མ་ཆོད་ཀྱི་ངོ་རྟགས་ཅིག་མས་པ། ངོ་རྟགས་སྦོམ་སྦོམ་འདི་ར་ཆ་ཁ་མ་ཆོད་ཀྱི་ངོ་རྟགས་ཅིག་མས། ད་མཐུན་འབྲེལ་ཨེཔསི་གིས་ག་ཅི་འབད་འོང་ཟེར་སླབ་པ་ཅིན་ཏེ་ང་བཅས་ཀྱིས་བདའ་སྟེ་ཏེ་མི་ལུ་ཡོང་བ་ལགས། ཏེ་བརྟག་དཔྱད་འདི་ནང་ལུ་ཡང་འདི་འཕྲོ་ལས་ར་ང་བཅས་ཀྱིས་ཏེ་ཕར་ལུ་ས་གོ་ནང་ཡོད་དེ་གིས་འབད་འབད་ཏེ་ང་བཅས་ཀྱིས་བརྟག་དཔྱད་འབད་ཚུགས་པ་ཅིན་ཏེ་འཐུས་མི་སོང་ཟེར། ལགས་སོ། སོ་ནམ་ཞིང་ལམ་ལེགས་ཤོམ་མེད་མི་འདི་ཅིག་སེལཝ་ད་ལུ་ལེགས་ཤོམ་སྦེ་ཞིབ་འཚོལ་ཅིག་མ་མཛད་པར་ཞིནམ་ལས་སེལ་ནི་གི་དམིགས་ཡུལ་ཅིག་སྒྲུབ་ནི་གི་དོན་ལུ་སེལ་བཞག་མ་གཏོགས་ཅིག་སེལ་ས་ས་གོ་འདི་བརྟན་ཏོག་ཏོ་ཅིག་ནང་མ་སེལཝ་ལས་བརྟེན་ཏེ་སྦེ་ད་རེས་དཀའ་ངལ་བྱུངམ་མས་ཟེར་བའི་ལོ་རྒྱུས་བཤད་ནི་འདུག་ལགས། འདི་ཅིག་ག་དེ་སྦེ་ན་གསུང་གནང་ཤིག། ལགས་སོ་ལགས། ད་ཏེ་ད་རེས་ནངས་པ་ཏེ་ལེགས་ཤོམ་སྦེ་ང་བཅས་ཀྱིས་ཞིབ་དཔྱད་འབདཝ་ད་ལུ་ལགས། ད་མང་ཤོས་ཅིག་ར་ཏེ་གཡུས་སྒོ་གི་མི་འདི་ཚུ་ལུ་ཏེ་ས་གནས་གཞུང་གི་མི་འདི་ཚུ་ལུ་བློ་གཏད་དེ་མས་པ་ལགས། ད་ག་རི་ལམ་སྟོནམ་ད་ལུ་ང་བཅས་མཁས་མཆོག་དགོ་པ་ལགས། ཏེ་མཁས་མཆོག་གིས་ལཱ་མ་འབད་བའི་གི་ཕྱག་ལཱ་མ་གནང་བའི་གི་ངོ་རྟགས་སྦོམ་སྦེ་ར་མཐོང་ཡི་ལགས། ལགས་བཀའ་དྲིན་ཆེ། ད་ནཱ་བུ་གི་ནང་འཁོད་ནང་ལུ་སྐར་མ་6་གི་རིང་ལུ་དྲི་བཀོད་ཀྱི་ལས་རིམ་གོ་སྐབས་ཕུལ་གེ་ལགས། དྲི་བ་ལགས། སྤུ་ན་རྟེན་འབྲེལ་ཚོགས་པའི་གི་ངོ་ཚབ་ཀྱིས་བཀོད་གནང་དང་མ་ལགས། ད་ཨ་ནི་སོ་ནམ་ཞིང་ལམ་འདི་ད་ང་བཅས་ཆུ་ཁ་རྫོང་ཁག་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་གུ་ལྷོད་སོ་ཡི་ཟེར་ཞུ་ནི། ཏེ་མཉམ་རོགས་ཁྱོད་ཀྱིས་འབད་བ་ཅིན་ཏེ་ང་བཅས་རྒྱལ་དུ་ལས་སྦེ་ཕར་སྐེ་ཏོག་ཁ་དམ་སྦྱིས་སྦང་སྒོ་ཕ་སུ་མ་རྒྱལ་ཐང་ནང་འགྱོཝ་ད་གྷན་ཊ་7་འགོརཝ་མས་ལགས། གནམ་གྲུ་ནང་འགྱོ་བ་ཅིན་ནཱ་ལས་ཕར་བེང་ཀོག་འགྱོ་བེང་ཀོག་ལས་ལོག་ལྷོད་ཟེར་ཞུ་ནི་ལགས། ཨ་ནི་སྦེ་འབད་འབདཝ་ད་ལུ་ནཱ་གི་འབྱུང་བ་བཞི་གི་ཁྱད་ཆོས་ཀྱི་ཁ་ཐུག་ལས་ཏེ་སོ་ནམ་ཞིང་ལམ་འདི་དུས་ཡུན་ཐུང་ཀུ་མི་སེར་ལུ་ཕནམ་སྦེ་ག་དེ་སྦེ་བཟོ་ཚུགས་ག་ཟེར། གཅིག་འདི་སྔོན་མ་ང་བཅས་ཀྱི་སྐབས་སུ་ལུ་ལམ་འདི་གནམ་མེད་ས་མེད་ལེགས་ཤོམ་ཡོད། ད་ད་རེས་ནངས་པ་ལམ་ག་ར་ཚལ་མ་གིས་སྤུབས་ཏེ་འབད་དེ་འདུག། ཏེ་PWD་ཟེར་མི་འདི་མེདཔ་བཟོ་དེ་ཡི་ཟེར། ཏེ་PWD་མེདཔ་བཟོ་མི་འདི་གིས་ལམ་དེ་ཚུ་མེདཔ་འགྱོ་བའི་ཁར་ལུ་ཏེ་ད་ལན་PWD་ནང་ལཱ་འབད་མི་ག་ར་གཡུས་ཁ་གི་མི་ལཱ་གཡོག་སྦྱང་སྦེ་སྦེ་ཏེ་སོ་ནམ་ཞིང་ལམ་གྱི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་སྐྱོ་དྲགས་ཡར་སོ་ཡི། ད་མཐུན་འབྲེལ་གྱི་ཁ་ཐུག་ལས་ཏེ་སོ་ནམ་ཞིང་ལམ་འདི་ཏེ་ག་དེམ་ཅིག་ཁག་ཆེ་ཨིན་ན་དེ་གིས་མི་སྡེ་ལུ་ག་དེ་སྦེ་ཕན་ཐོགས་ནི་ཨིན་ན་དཔལ་འབྱོར་ཡར་དྲག་འགྱོ་ནི་ཅིག་གསུང་གནང་ཚུགས་པ་ཅིན་ཏེ་གོ་སྐབས་བཟང་པོ་ཅིག་ཕུལཝ་ཨིན་ཟེར་ཞུ་ནི་ལགས། ལགས་ལགས། ད་འདི་འདི་མཁྱེན་ས་ཨིན་ལགས། ང་བཅས་ཀྱི་ད་སོ་ནམ་ཞིང་ལམ་འདི་ར་ལེགས་ཤོམ་ཡོད་པ་ཅིན་ད་གཡུས་སྒོ་ནང་ལུ་ཐོན་ཁུངས་ག་ཅི་ཐོན་རུང་ལགས། ང་བཅས་འདི་འཕྲོ་ལས་ར་ང་བཅས་ཀྱི་ག་ཅི་ལོ་ཚོང་ལཱ་གི་ཐོག་ལས་འབད་དེ་ད་ཁྲོམ་ནང་ག་ཏེ་བསྐྱལ་རུང་བསྐྱལ་ཚུགས་བསྐྱལ་ཚུགས་ལགས། ད་འདི་ལེགས་ཤོམ་མེད་པ་ཅིན་ཏེ་གཡུས་ཁ་ལུ་རི་འོང་ལགས། ཏེ་ཨ་ནི་འབད་ནི་འདི་གིས་ཁེ་ཕན་སྦོམ་འདི་ཏེ་མ་ལ་གི་ཐོན་ཁུངས་འདི་ཚུ་ད་ཁྲོམ་ནང་ལུ་བཏོན་ནི་གི་གནམ་མེད་ས་མེད་རྒྱབ་སྐྱོར་འདི་འོང་། ད་འདི་བཟུམ་སྦེ་ད་སོ་ནམ་ཞིང་ལམ་འདི་ལེགས་ཤོམ་སྦེ་བཟོ་དགོ་པ་ཅིན་ཏེ་ཀོ་མི་ཊི་ད་མ་ལ་ས་གོ་ནང་གི་ཀོ་མི་ཊི་ཅིག་ཏེ་ཨིན་ཅི་མིན་ཅི་དགོ་པས་ལགས། ཏེ་ལྟ་བུ་ན་བུ་ང་བཅས་ཀྱིས་ཏེ་གཞུང་ཁ་ཐུག་ལས་ད་ལེགས་ཤོམ་སྦེ་ཏེ་ལྕགས་ཤིང་ལས་ཏེ་རོགས་མར་གཡུས་སྒོ་གི་ཏེ་ཀོ་མི་ཊི་ལུ་ཕུལ་ད་པ་ཅིན་འདི་གིས་ར་བདག་འཛིན་འབད་འོང་ཟེར་བའི་གི་རེ་བ་རེ་ཅིག་བསྐྱེད་དོ་ལགས། ལགས་སོ། ལགས་སོ། ལགས། ད་ང་བཅས་ནཱ་མཐུན་འབྲེལ་ཚོགས་པ་གི་མཉམ་རོགས་ལུ་ལགས། ད་མ་པ་ནཱ་གིས་གསུངས་དེ་ལགས། ད་ཨིན་དེ་འབད་འབད་ཞུ་རུང་ད་མར་གྱི་ཚོགས་ཆུང་ལུ་དེ་ལས་ཅ་དངུལ་མ་ལང་པའི་དཀའ་ངལ་ང་བཅས་གནམ་གཤིས་གནས་སྟངས་ཀྱི་སྟབས་བདེཝ་མ་བདེཝ་ཏེ་དེ་ལས་དེ་ནང་ལུ་དབྱེ་ཞིབ་ཀྱི་ཏེ་དཀའ་ངལ་ལས་བརྟེན་ཏེ་གིས་སྦེ་ཨིན་ཟེར་མི་འདི་ད་སྤྱིར་བཏང་གི་ཨ་རྟག་ར་ཏེ་དེ་ནང་གསུང་གྲོས་གནང་གནང་ས་ཡོད། ཨིན་དེ་འབད་འབད་ཞུ་རུང་ཐད་ཀར་དུ་ནཱ་བཙག་འཐུ་གྲུབ་པ་ཅིན་ནཱ་འདེམས་ངོ་གིས་ཏེ་དེ་ནང་ལུ་འགན་ཁུར་ཅིག་ཏེ་ག་ཅི་ཐད་ཀར་དུ་ཕོག་སྟེ་ཕོག་ནི་གི་གོ་སྐབས་འདུག་ག། ཏེ་དེ་ལས་དེ་ནང་ལུ་ནཱ་གིས་ལྟ་རྟོག་ཐབས་ལམ་སོ་སོ་ཅིག་ག་ཅི་སྟོན་ཏེ་གིས་སྦེ་ཕྱག་ཞུ་དགོཔ་ཅིག་འདུག་ག། ཏེ་དེ་ཚེ་ནི་ནང་ལུ་ཨ་ནེམ་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ང་བཅས་ཀྱིས་ཁས་བླངས་ག་དེ་སྦེ་ཕུལ་དོ་ཟེར་བ་ཅིན་ད་ང་བཅས་འདེམས་ངོ་འདི་ད་ཐིམ་ཕུག་ལུ་མི་སྡོད་ལགས། ང་བཅས་ད་འདེམས་ངོ་འདི་ད་ཡིག་ཚང་འདི་ད་ས་གོ་ནང་ར་སྡོད་ནི་གི་ཁས་བླངས་འབད་ཡི་ཟེར་ཞུ་དོ། ད་འདི་ཏེ་ང་བཅས་ལུ་འགན་ཁུར་ཕོག་པས་ལགས། འདི་ཏེ་ཕར་ལུ་ག་དེམ་ཅིག་སྦེ་ཉེན་ཁ་འདི་བཟུམ་མའི་གི་ཉེན་ཁ་འདི་བཟུམ་མའི་གི་ག་ཅི་ཐོན་རུང་ཏེ་ས་གོ་ནང་ལུ་ང་བཅས་ཀྱིས་ལྷོདཔ་འདྲཝ་ཅིག་འབད་བ་ཅིན་འདི་འཕྲོ་ལས་ར་ལྷོདཔ་འདྲཝ་ཅིག་འབད་བ་ཅིན་ང་བཅས་ཏེ་འདི་ཚུ་འཕྲོ་ལུ་མ་ད་འདི་ནང་ལུ་གྲུབ་འབྲས་མ་ད་གྲུབ་འབྲས་འདི་ཐོན་ར་ཐོན་འོང་ཟེར་ཞུ་དོ་ལགས། ལགས་སོ། གཞན་གྱི་ཡོད་ག་ལགས། ཨ་ནི་ས་ཏོག་ཙི་བཞག་ག་ར་ཅིག་ནང་ལགས་ཐུགས་ཀྱི་དྲན་གསོ་སྦེ་ར་ཞུ་དགོ་པས། དགོངསམ་མ་ཁྲེལ་ལགས། ཨ་ནི་སྦོ་ས་ག་ཅི་གི་རྐྱབ་མས་ལགས། ལགས། ཏེ་ད་ནཱ་གིས་གསུངམ་མས་ལགས། ཏེ་ད་ལམ་འདི་ཅོག་སི་སི་མས་ཟེར་ཨ་ནི་སྦེ་ཞུཝ་མས་ལགས། ཏེ་ད་ཡར་སྐྱབས་ཆ་ང་ར་རྒྱབ་ཕྱོགས་སྦོང་སྒོ་རྒྱལ་ཐང་ནང་ལས་ཕར་མར་ལྷོད་ཟེར་བའི་གི་ཏི་རུ་འདི་བཏང་ད་ཡི་ཟེར་ཞུ་ནི། ཏེ་ཨིན་ད་ར་འབད་རུང་ཏེ་ད་ངོས་ལེན་ཅིག་འདི་མི་མཛད་པས། ལེགས་ཤོམ་སྦེ་རྐྱབ་ད་ནུག་ཟེར་བའི་གི་ཏེ་གཞན་ལས་ག་གིས་མི་གསུང་པས་ཟེར་ཞུ་ནི། མཁྱེན་པས་ཟེར་ཞུ་དོ་ལགས། ཏེ་ད་ནཱ་གིས་ཅིག་གསུངས་དེས་པ་ལགས། ཏེ་ད་འཐུས་མི་འདི་ཚུ་ག་ར་རྫོང་ཁག་ནང་ལས་ཕར་ཏེ་ད་སུ་པར་ཝའི་ཛར་ལྟ་རྟོག་པ་སྦེ་བཞུགས་ནི་བཟུམ་ཅིག་སྦེ་མཐོངམ་མས། ཁྱོད་ཀྱི་འགན་ཁུར་འདི་ཏེ་ད་གཞུང་སྐྱོང་ནི་གི་འགན་ཐོབ་ཁྱབ་འདྲཝ་ཅིག་འབད་བ་ཅིན་ཁྲིམས་བཟོ་གི་ཏེ་ནང་ལུ་ཏེ་ད་ས་གནས་གཞུང་འདི་ཐ་དད་སྦེ་ཏེ་ད་རོགས་ཌི་སེན་ཊྲ་ལའིཛཌ་འབདཝ་འབད་ནི་འདི་གིས་ཏེ་ཁོང་གི་ཏེ་ད་འགན་ཁུར་དང་འགན་འཁྲི་འབག་འབག་གི་ཐད་ཁར་ལུ་ཁོང་གིས་འབད་དགོ་པའི་ལཱ་འདི་ནང་ལུ་ཏེ་ཁྱོད་ཀྱིས་ལགཔ་རྐྱབ་འོང་ག་ཟེར་བའི་གི་དྲི་བ་ཅིག་ཨིན་ཟེར་ཞུ་ནི་མས། བཀའ་དྲིན་ཆེ། ལགས་སོ་ལགས། ད་ང་བཅས་ཀྱིས་མ་པ་ཁ་གསལ་སྦེ་ནཱ་བུ་གིས་ཧ་མ་གོཝ་མས། ད་ང་བཅས་ཀྱི་མོ་ཌེལ་འདི་པྲོ་ཇེཀཊ་ཨི་ཀོ་ནོ་མི་ལགས། ད་པྲོ་ཇེཀཊ་ག་ཅི་འབད་རུང་ད་པྲོ་ཇེཀཊ་འབད་སྒང་ལས་ད་ཞིང་ལམ་བཏོན་རུང་པྲོ་ཇེཀཊ་ཨིན་ལགས། ད་ང་བཅས་ཀྱིས་ཧའི་ཌྲོ་པ་ཝར་རྐྱབ་རུང་པྲོ་ཇེཀཊ་སྦེ། ཏེ་ཨ་ནི་འབད་སྒང་ལས་ཏེ་པྲོ་ཇེཀཊ་ཀྱི་ཏེ་ང་བཅས་ཆ་ཁྱབ་འདེམས་ངོ་ཆ་ཁྱབ་འདི་པྲོ་ཇེཀཊ་མེ་ནེ་ཇར་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཐད་ཀར་དུ་ང་བཅས་ཕར་ས་གོ་ནང་ལྷོད་མ་ཚུགས་པ་ཅིན་ཏེ་པྲོ་ཇེཀཊ་མེ་ནེ་ཇར་འདི་ཕེལ་འགྱོཝ་ཨིན་ལགས། ལགས་སོ། བཀའ་དྲིན་ཆེ། ལགས། གཞན་གྱི་ཡོད་ག་ལགས་དྲི་བ་ལགས། ལགས། ད་དུས་ཚོད་ཧ་ལམ་ཚང་སོང་སྨོ་ལགས། ཨ་ནི་འབད་ནི་འདི་གིས་དྲི་བ་བཀོད་རུང་ལན་ཚུ་ནི་གོ་སྐབས་མི་ཐོབ་ནི་མས། ད་ནི་ཤུལ་མ་གི་དོན་ཚན་འདི་ནང་མ་འགྱོ་ཧེ་མ་ལུ་ང་རའི་ཁ་ཐུག་ལས་དོགས་སེལ་ཅིག་ཕུལ་དགོ་ཞུ་ནི་ལགས། ད་ལྟོ་ང་གིས་བདེན་དཔྱད་འབད་མི་དང་གཅིག་ཁར་ལུ་ལགས། ཕེཀཊ་ཅེ་ཀརསི་དང་གཅིག་ཁར་ལུ་ང་ར་གིས་ཏེ་མཐུན་གྲོས་རེ་རྐྱབ་སྦེ་འབདཝ་ད་ལུ་ཆུ་ཁ་གི་ཁྲིམས་ཁང་གི་སྐོར་ལས་ལོ་རྒྱུས་ཐོན་ཡོདཔ་སྨོ་ལགས། ད་ཨ་ནི་འདི་གསརཔ་རྐྱངམ་ཅིག་མེན་པར་ཞིནམ་ལས་གནམ་ལོ་2023་སྤྱི་ལོ་2023ལགས། ད་གནམ་ལོ་དང་སྤྱི་ལོ་འདི་འཛོལ་ར་ཞུཝ་ད་ལུ་ལ་ལུ་གིས་ཏེ་ད་ལེ་ཤ་གསུངས་མི་འདུག། ང་བཅས་ཨ་ཙི་རེ་ཁ་འཛོལ་ནུག་མས། དགོངསམ་མ་ཁྲེལ། སྤྱི་ལོ་2023ཏེ་སྤྱི་ཟླ་བཞི་པའི་ནང་ལུ་ཧེ་མ་ཡོད་མི་གི་ནང་ལས་ཏེ་ད་ལྟོ་ང་བཅས་ར་ཨེ་ནི་མལ་ཧས་བེན་ཌི་ཟེར་སྒོ་ནོར་གྱི་སྨན་ཁང་འདི་ནང་ལུ་ཏེ་སྤོ་བཤུད་འབད་དེ་གིས་སྦེ་ད་ལྟོ་ཡར་ལུ་བཅུག་དོ་ཟེར་བའི་གི་ཏེ་ད་བདེན་དཔྱད་དེ་སྦེ་མཛད་དེ་ད་བིལ་ཌིང་སྦེ་སྒྲིང་ཆེན་སྦེ་རྐྱབ་ཅི་ག་ཟེར་དེ་སྦེ་མེན་མས། དེ་འབདཝ་ད་ཧེ་མ་ཡོད་མི་འདི་ད་ལྟོ་ལག་ལེན་འཐབ་སྟེ་ཡོད་ཡོད་ཟེར་བདེན་དཔྱད་ཨ་ནི་སྦེ་འོང་དེ་ཞུ་ནི་ལགས། ཨ་ནི་ཅིག་གསལ་ཞུ་དགོ་པས་ཞུ་ནི་ལགས། ད་ནཱ་ལས་མར་ལུ་དོན་ཚན་གདམ་ཁ་གནང་ནི་འདི་མི་སེར་དམངས་ཚོགས་པའི་གི་ངོ་ཚབ་ལུ་ཨིན། ད་དོན་ཚན་གཉིས་ར་ཨིན་ལགས། བཞི་པ་དང་ལྔ་པ་འདི་རྐྱངམ་ཅིག་སྨོ་ཤིག་ལགས། ཨ་ནི་ཅིག་གདམ་ཁ་གནང་གནང་ལགས། བཞི་པ་འདི་ཞུ་གེ་ལགས། ལགས། དོན་ཚན་བཞི་པ་ལགས། རྒེད་འོག་བདག་སྐྱོང་ལུ་གདོང་ལེན་ཟེར་འདུག་ལགས། རྒེད་འོག་བདག་སྐྱོང་ལུ་གདོང་ལེན་སྨོ་ཤིག་ལགས། ལགས། ད་ང་བཅས་ར་ག་ར་གིས་མ་མཁྱེན་མེད་ལགས། ཏེ་ང་བཅས་ར་ས་གནས་གཞུང་ནང་ལས་ཏེ་ང་བཅས་ར་རྒེད་འོག་བདག་སྐྱོང་འདི་གནམ་མེད་ས་མེད་མི་སེར་དང་གཅིག་ཁར་ཐད་ཀར་དུ་ཏེ་ཁག་ཆེ་གི་བདག་སྐྱོང་ཅིག་ཨིན་ཟེར་ཞུ་ནི། ད་རྒེད་འོག་བདག་སྐྱོང་ནང་ལུ་གདོང་ལེན་སྟབས་བདེ་ནི་གི་དོན་ལས་ང་བཅས་ར་གནམ་ལོ་2013 ལས་18ཚུན་ཚོད་ནང་ལུ་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་དང་པ་ཅིག་ཏེ་རྒཔོ་འདི་ཚུ་ཏེ་ང་བཅས་ར་ག་ནི་བ་ཁག་ཆེ་གི་ཏེ་ད་ང་བཅས་ར་མི་སེར་གྱི་སྐུ་ཚབ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་རྒེད་འོག་ནང་ལུ་ཡོད་པའི་གི་སྟབས་བདེཝ་མ་བདེཝ་དཀའ་ངལ་ཐ་ན་ལུ་ང་བཅས་ར་སོ་ནམ་ཞིང་ལམ་ང་བཅས་ར་མི་སེར་ལུ་གྲོང་གསེབ་ལུ་ཕན་པའི་གི་ལས་སྣ་ཏེ་ད་འཐུང་ཆུ་ཞིང་ཆུ་ལ་སོགས་པ་ཏེ་གློག་མེ་གསོ་བའི་གི་ང་བཅས་ཤེས་རིག་གི་ག་ཅི་གི་ཐད་ལས་འབད་འབད་ཞུ་རུང་རྒེད་འོག་བདག་སྐྱོང་ལས་བརྒྱུད་དེ་གིས་སྦེ་ཏེ་ང་བཅས་ར་རྫོང་ཁག་ད་ཡར་ཚོགས་ཆུང་ནང་ལུ་ཏེ་ནང་ལུ་ང་བཅས་ར་དྲག་ཤོས་རྫོང་བདག་གིས་དབུ་གཙོས་ཏེ་གིས་སྦེ་ཏེ་ང་བཅས་ར་ཨིན་ན་གི་ཏེ་ད་རྒཔོ་ཆ་ཁྱབ་ཀྱི་གྲས་ལས་ཏེ་ཁྲི་འཛིན་ཏེ་འདི་དང་གཅིག་ཁར་སྦེ་ང་བཅས་ཚོགས་ཆུང་ནང་བཙུགས་ཏེ་གིས་སྦེ་ཏེ་ཐུགས་ཐག་ཏེ་བཅད་མི་ནུག་སྟེ་ཏེ་ང་བཅས་ར་སྤྱི་ཚོགས་ནང་ལུ་ཏེ་འགྱོ་སྟེ་གིས་སྦེ་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་དེ་ལས་སྦེ་ཏེ་ང་བཅས་ར་སྲིད་བྱུས་ག་ཅི་ར་འབད་རུང་ཏེ་ད་ཏེ་ཡར་གྱི་སོན་འབྱུང་ས་གི་ས་གོ་འདི་རྒེད་འོག་བདག་སྐྱོང་ནང་ལས་སྦེ་ཏེ་དེ་ལས་ཡར་ལས་ཏེ་སྤྱི་ཚོགས་ནང་ལས་དེ་སྦེ་གནང་བ་གྲུབ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་རྒེད་འོག་བདག་སྐྱོང་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་ལགས། ཏེ་ཨ་ནི་གི་གདོང་ལེན་དང་སྟབས་བདེཝ་མ་བདེཝ་དཀའ་ངལ་འདི་ཁག་ཆེ་ཤོས་ཆེ་ཤོས་འདི་ར་ཕྱག་དངུལ་འདི་ཨིན་མས་ལགས། ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་གཞུང་གཉིས་པའི་གི་ནམ་དུས་ནང་ལུ་ཏེ་འདི་ག་ནི་བ་ཁག་ཆེ་ཟེར་རྒེད་འོག་གི་རྒཔོ་འདི་ཚུ་ལུ་ཏི་རུ་འབུམ་ཁལ་རེ་ཏེ་ཁོང་ར་གིས་ཏེ་ནཱ་ལུ་ལམ་བསུབ་སྟེ་འབད་རུང་ག་ཅི་འབད་རུང་ཏེ་ཡར་རྫོང་ཁག་ཐུགས་སྤྲོ་མ་དགོ་པར་སྦེ་ཏེ་ཁོང་ར་གི་ཁ་ཐུག་ལས་ཏེ་མཛད་པར་མཛད་བཞིན་དུ་འདུག། དེ་སྒང་ལུ་སྟབས་བདེཝ་མ་བདེཝ་ལམ་བསུབ་སྟེ་འབད་རུང་ག་ནི་ཏེ་ད་དཀའ་ངལ་དང་དེ་ཚུ་མ་ཐོན་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རུང་ནཱ་ལས་ཕར་འབད་འབད་ཞུ་རུང་ཏེ་རྒཔོ་འདི་ཚུ་ཕར་དང་ཚུར་ལུ་ཏེ་ད་བྱོནམ་ད་ལུ་ཏེ་སྟབས་བདེཝ་མ་བདེཝ་ཐོནམ་མས་ཟེར། ང་བཅས་ར་མི་སེར་གྱི་ཞབས་ཏོག་ཞུཝ་ད་ལུ་སྟབས་བདེཝ་མ་བདེཝ་ཐོནམ་མས་ཟེར་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་ཏེ་སྣུམ་འཁོར་ཏེ་བོ་ལེ་རོ་205ཏེ་གནང་དགོ་མི་གནད་དོན་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་རྒེད་འོག་གི་ཏེ་ང་བཅས་ར་བདག་སྐྱོང་འདི་ག་དེམ་ཅིག་ཁག་ཆེ་ཨིན་ན་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཐུགས་ལས་འཁྲུངས་འཁྲུངས་པའི་གི་སྲིད་བྱུས་ཨིན་ལགས། ཏེ་འདི་ང་བཅས་ར་དབང་ཚད་ཕྱིར་སྤེལ་ཟེར། ཏེ་འདི་ཐད་ཀར་དུ་ང་བཅས་ར་དབང་ཚད་འདི་ང་བཅས་ར་ཡར་ཏེ་གཞུང་ལྟེ་བ་ལུ་བཞག་ནི་མེན་པར་ཞིནམ་ད་ཏེ་ག་ར་མར་ཕྱམ་ཕྱམ་ཐམས་ཅད་ག་ར་ང་བཅས་གཞུང་ལྟེ་བ་གི་ཕྱག་ལུ་བཞག་འབད་བ་ཅིན་ལཱ་འབདཝ་མི་བདེན་ལགས། ས་གནས་གཞུང་ལུ་དབང་ཚད་གནམ་མེད་ས་མེད་སྒྲིང་སྒྲི་སྦེ་འབད་ཚུགས་ཚུགསཔ་ལུ་ཁོང་ར་གིས་སྤྱོད་ཚུགས་མི་འདི་ག་ར་ས་གནས་གཞུང་ལུ་སྤྲོད་དགོ་ལགས། ཏེ་འདི་མ་སྤྲོདཔ་བཟུམ་ཅིག་འབད་བ་ཅིན་ག་ར་ང་བཅས་གཞུང་ལྟེ་བ་གིས་སྦེ་འབད་སྡོད་པ་ཅིན་ཏེ་གནམ་མེད་ན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་ཁ་ཐུག་ལས་འདི་ནཱ་ལས་ཕར་འབད་རུང་ཏེ་འདི་ནང་ལུ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ལགས་སོ། བཀའ་དྲིན་ཆེ་ལགས། ལགས། དེ་ནང་ལུ་ང་ར་དང་གཅིག་ཁར་ལུ་སྐར་མ་བཞིའི་གོ་སྐབས་དེ་ཞུ་གེ་ལགས། རྒེད་འོག་བདག་སྐྱོང་ཚུ་ལུ་གདོང་ལེན་ཟེར་གདོང་ལེན་སེལ་ཐབས་ཀྱི་དོན་ལུ་ཐབས་ཤེས་ལེ་ཤ་བཏོན་ཏེ་ཡོད་པའི་ལོ་རྒྱུས་གོ་ཡི་ལགས། ད་ད་ལྟོ་ནཱ་ཆུ་ཁ་སྦོང་སྒོ་སྐྱབས་ཆ་གི་འདེམས་ཁོངས་ནང་འབད་བ་ཅིན་གདོང་ལེན་ཆེ་ཤོས་ཅིག་འདི་སྦོང་སྒོ་རྒེད་འོག་ནང་ལུ་རྒེད་འོག་བདག་སྐྱོང་འགོ་དཔོན་དང་དེ་ལས་དེ་བཟུམ་སྦེ་ང་བཅས་ཀྱི་ཏེ་མི་སྡེ་གི་ལྟེ་བ་འདི་ཚུ་ཏེ་ད་གཡོག་བཀོལ་ཚུགས་མི་གི་གཡོག་བཀོལ་མི་གི་ལས་བྱེདཔ་མེད་པའི་གི་དཀའ་ངལ་བྱུང་སྟེ་སྦེ་ད་མི་སེར་ལུ་ཏེ་དཀའ་སྡུག་མྱོང་སྟེ་ཡོད་པའི་གི་སྙན་ཞུ་འདུག་ལགས། ད་དེ་ཚུ་ནཱ་བུ་གི་སྙན་ཞུ་ནང་ནཱ་བུ་གི་གསལ་བཤད་ནང་ལུ་ཐོན་ནི་མིན་འདུག། དེ་བཟུམ་གྱི་དཀའ་ངལ་བྱུང་སྟེ་ཡོད་མི་གདོང་ལེན་བྱུང་སྟེ་ཡོད་མི་སེལ་ནི་ཟེར་བའི་གི་ཐབས་ཤེས་ཅིག་མིན་འདུག། མི་སེར་ལུ་དེ་བཟུམ་གྱི་དཀའ་ངལ་བྱུང་སྟེ་ཡོད་པའི་གི་ལོ་རྒྱུས་འདུག་ལགས། ད་ཨ་ནི་འབདཝ་ད་ལུ་གདོང་ལེན་སེལ་དགོཔ་འདྲཝ་ཅིག་འབད་བ་ཅིན་རྒེད་འོག་ནང་ལུ་ཏེ་ད་དབང་ཚད་བྱིན་ཏེ་སྦེ་ལག་ལེན་ལེགས་ཤོམ་སྦེ་སྤྱོད་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་གྱི་དཀའ་ངལ་སེལ་དགོཔ་ཁག་ཆེ། དེ་ཅིག་ནཱ་མ་མཁྱེན་མི་ནང་ཅིག་ལགས། ད་ང་ར་གི་ནཱ་གི་དྲི་བ་འདི་ཏེ་ང་རའི་ཁ་ཐུག་ལས་འདི་རྒེད་འོག་བདག་སྐྱོང་གི་ཏེ་འདོད་ཞེན་མེདཔ་སྦེ་ཧ་གོ་ཡི་ལགས། ཏེ་དེ་ཨིན་པ་ཅིན་ད་ང་བཅས་ར་གི་ད་རྒེད་འོག་སྐྱབས་ཆ་དང་ཏེ་རྒྱབ་ཕྱོགས་ཀྱི་རྒེད་འོག་བཟུམ་ཅིག་ནང་འབད་བ་ཅིན་སྟབས་མ་བདེཝ་དཀའ་ངལ་མེད། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབད་འབད་ཞུ་རུང་ད་ང་བཅས་ར་རྒེད་འོག་གི་ཏེ་བདག་སྐྱོང་ནང་ལུ་ཏེ་ང་བཅས་ར་དེ་ནང་ལུ་ཕྱག་ལཱ་གནང་མི་ཆ་ཁྱབ་ཏེ་སྡོད་ནི་གི་དོན་ལས་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ད་ལྟོ་མར་ཐད་ཀར་དུ་ས་ཁར་ལུ་འདི་ཏེ་ད་གཉེན་མོ་གི་ཁྱིམ་འདུག། ད་ཚོགས་ཁང་འདི་ཚུ་ནང་བཅུག་སྟེ་ཏེ་ཁ་ཙ་ཁ་ཉིནམ་བདག་སྐྱོང་འགོ་དཔོན་དང་གཅིག་ཁར་ཏེ་ང་ར་གིས་ཏེ་ད་ཁོ་ལུ་ཤེས་རྟོགས་ཅིག་དེ་སྦེ་འབདཝ་ད་ལུ་ཏེ་འདི་ཁག་ཆེཝ་སྦེ་ར་ཨིན་པས། ཏེ་ཁག་ཆེཝ་ཨིན་པ་ཅིན་འདི་ང་བཅས་ར་གཙོ་བོ་གཙོ་བོ་གཞུང་གི་ཕྱག་ལུ་ཨིན་ལགས། ཏེ་འདི་གཞུང་སྐྱོང་ནི་གི་གོ་སྐབས་མི་སེར་གྱིས་གནང་ད་པ་ཅིན་ཏེ་འདི་ཚུ་འདི་ང་བཅས་ག་ར་ཏེ་ཕྱམ་ཕྱམ་ཏེ་ང་བཅས་ར་གིས་འབད་ཚུགས་པའི་ལཱ་ཨིན་པས། ཏེ་འདི་ད་ཚར་ཆ་ར་མེད། ཏེ་འདི་ལས་རིམ་དང་འཁྲིལ་ཏེ་གིས་སྦེ་ཏེ་འདི་ཚུ་དགོས་མཁོ་དང་འཁྲིལ་སྦེ་འགན་ཁུར་དང་འཁྲིལ་ཏེ་གིས་སྦེ་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་མཛད་ར་མཛད་དགོ་ཕྱག་ཞུ་ར་ཞུ་དགོ་ཟེར་ཞུ་ནི། ལགས། ད་རུང་ནཱ་ལུ་དྲན་གསོ་ཕུལ་དགོ། གསར་དུ་བཞག་ན་ལགས་དགོངསམ་མ་ཁྲེལ། ད་ཅི་ཨ་ནི་ཞུ་དགོ་པས་ལགས། ནཱ་བུའི་ཁ་ཐུག་ལས་རྒེད་འོག་བདག་སྐྱོང་ལུ་གདོང་ལེན་ཅིག་ག་ཅི་བྱུང་སྟེ་ཡོད་མཁྱེན་ག་མ་མཁྱེན་ག་ཟེར་བའི་གི་དྲི་བ་ཞུ་ནི། ག་ཅི་ཟེར་བ་ཅིན་རྒེད་འོག་ནང་ལས་ཕར་གྱི་འགོ་ཁྲིདཔ་འདི་ཚུ་གསུང་དོ་བཟུམ་འབད་བ་ཅིན་རྒེད་འོག་ནང་ལས་ཕར་གུང་སྟོང་ལེ་ཤ་ཐོནམ་ལས་བརྟེན་ཏེ་སྦེ་ཁྲལ་བསྡུ་ལེན་འབད་ནི་ནང་ལུ་སྟབས་མ་བདེཝ་སྦོམ་ར་ཐོན་ཏེ་ཡོད་ཟེར་ལགས། ཁྲལ་བསྡུ་ལེན་འབད་བའི་སྐབས་སུ་ལུ་ཁྲལ་བསྡུ་ནི་འདི་ཏི་རུ་10དང་15ར་འབད་དེ་ཤོག་གུ་འབག་སྟེ་གིས་སྦེ་བསྟུན་བདའ་སྟེ་གིས་སྦེ་ཁྲལ་བསྡུཝ་ད་ལུ་དེ་གིས་སྟབས་མ་བདེཝ་ལེ་ཤ་ར་ཐོན་ཡི་ཟེར་བའི་གི་ལོ་རྒྱུས་ར་བཤད་ནི་འདུག། དེ་ཚུ་གི་དཀའ་ངལ་ལུ་ཚུ་ཡོདཔ་དང་མེདཔ་གི་ཏེ་ཞིབ་འཚོལ་ཅིག་ནཱ་བུ་མཛད་ཅི་ག་མ་མཛད་ག་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་ཐད་རི་བ་རི་བདེན་ཟེར་ཞུ་ནི། ད་ངེ་གི་སྦོང་སྒོ་རྐྱབ་ས་གི་ང་བཅས་ར་སྦོང་སྒོ་རྐྱབ་ས་གི་འདེམས་ཁོངས་ནང་ལུ་འབད་བ་ཅིན་རྒེད་འོག་ལྔ་ཡོད། ད་རྒེད་འོག་ལྔ་ཡོད་ས་ལས་ད་རྐྱབ་ས་དང་རྒྱབ་ཕྱོགས་ད་ཡོདཔ་ཅིག་དར་ལ་རྒེད་འོག་བཟུམ་ཅིག་འབད་བ་ཅིན་ཡོདཔ་ཅིག་ཧ་ལམ་ཅིག་ཏེ་གནམ་མེད་ས་མེད་སྟབས་བདེཝ་མ་བདེཝ་མེད་ལགས། དེ་འབདཝ་ད་ལུ་རྒྱལ་ཐང་ནང་རྒེད་འོག་བཟུམ་ཅིག་འབད་བ་ཅིན་ས་གི་གནས་ཚད་ཏེ་འདི་ནང་ལུ་རྒེད་འོག་མི་རློབས་ཆུང་ཀུ་སྦེ་ས་འདི་གནམ་མེད་ས་མེད་ཐག་རིང་ས་སྦེ་ཏེ་ད་རྒེད་འོག་གི་ཏེ་ད་ཆང་ཡུལ་འདི་ཚུ་བགོ་བཀྲམ་འདི་ཚད་ཅིག་ལས་མེདཔ་འབདཝ་ད་ལུ་འདི་གིས་གདོང་ལེན་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཏེ་ད་ཁས་བླངས་གསལ་བསྒྲགས་འདི་ནང་ལུ་དར་དཀར་ན་ལས་ཆུ་ཁ་རྒྱལ་ཐང་ནང་ལས་བརྒྱུད་དེ་གིས་སྦེ་འདི་ལམ་འདི་གནམ་མེད་ས་མེད་ཁག་ཆེཝ་སྦེ་སྟོན་དགོ་མི་གནད་དོན་འདི་ར་འདི་ཨིན་ལགས། ཏེ་ཨ་ནི་ལམ་འདི་བཏོན་ད་པ་ཅིན་ཏེ་ལམ་འདི་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཐང་ནང་གི་མི་སེར་ཆ་ཁྱབ་ལུ་ཏེ་འདི་ནང་ལུ་ཏེ་ཚོང་ཁང་ཅིག་བཙུགས་དགོ་རུང་ཏེ་རང་འདི་ནང་ལུ་གནས་སྤོ་དགོ་རུང་ཏེ་གཞུང་ལམ་འདི་ར་ལྷོད་པའི་སྒང་ལས་ང་བཅས་ར་དཔལ་འབྱོར་གྱི་ཨམ་འབྱུང་སའི་ས་གོ་འདི་འདི་ཨིན་པས། ཏེ་ང་བཅས་ཀྱིས་བརྩོན་ཤུགས་བསྐྱེད་བསྐྱེད་ས་ར་ཡོད། འདི་གི་ནང་དོན་གཉིས་ལས་ཕར་ནང་ལུ་གསོ་བའི་གི་ཞབས་ཏོག་འབད་རུང་ད་ལྟོ་སྨན་ཁང་ཆུང་ཀུ་ཅིག་ར་ཨིན་ལགས། འདི་ནང་ལུ་སྨན་པ་ཨེཆ་ཨེ་ཅིག་ར་ཨིན། ཏེ་ཨེཆ་ཨེ་ད་ལྟོ་འདི་ནང་ལུ་ཨེཆ་ཨེ་ཕོ་དང་མོ་སྦེ་དགོ་པས། དེ་ཚངམ་སྦེ་མེད། ཏེ་འདི་གི་ནང་དོན་གཉིས་ལས་སློབ་གྲྭ་གི་གནས་ཚད་འབད་འབད་ཞུ་རུང་ཕར་བཀྲ་ཤིས་སྒང་དང་ཏེ་དར་དཀར་བཟུམ་ཅིག་ནང་འབད་བ་ཅིན་ཨ་ལུ་ཆུང་ཀུ་འདི་ཚུ་གི་དོན་ལས་ཏེ་སློབ་གྲྭ་ཆུང་ཀུ་ཅིག་དགོཔ་ནི་དེ་ཨིན། ཏེ་འདི་ཚུ་ང་བཅས་ཀྱིས་རྩ་འགེངས་འོང་ཟེར་ཞུ་ནི། ད་རྒེད་འོག་གི་བདག་སྐྱོང་ལུ་རྐྱངམ་ཅིག་མེན་པར་རྒེད་འོག་བདག་སྐྱོང་གི་ཆབ་སྲིད་ཀྱི་གནས་སྟངས་ནང་ལུ་ཁྱད་རིག་དང་ལྡན་པའི་གི་མི་སྟོབས་འདི་ཚུ་གིས་ཏེ་མང་ཤོས་ཅིག་མཐའ་ཟུར་གྱི་ས་གོ་ནང་འབད་ནི་དེ་གིས་འདི་ཚུ་ནང་ཕར་འགྱོ་མ་བཏུབ་པའི་གི་གདོང་ལེན་ལས་བརྟེན་ཏེ་སྦེ་རྒེད་འོག་གི་གནས་ཚད་ནང་ལུ་དཀའ་ངལ་བྱུང་སྡོད་པའི་ལོ་རྒྱུས་རེ་གོ་ཡི་ལགས། ག་དེམ་ཅིག་སྦེ་ནཱ་བཞུགས་ནི་གོ་སྐབས་ཐོབ་ཅི་འདྲཝ་ཅིག་འབད་ཁྱད་རིག་དང་ལྡན་མི་ས་གོ་ནང་ཕར་འགྱོ་སའི་འོས་འབབ་ཅིག་ག་དེ་སྦེ་མཇལཝ་མས་ག་ཅིག་ག་དེ་སྦེ་བཟོ་ནི་ཨིན་ན་ཅིག་ལགས། ད་འདི་གནད་དོན་འདི་མ་པ་ང་རའི་ཁ་ཐུག་ལས་སྔོན་མ་ལས་ར་ང་མནོ་བསམ་བཏང་བཏང་ས་ར་ཡོད་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ང་རའི་མཐའ་ཟུར་གྱི་ཏེ་ད་བུ་ཚ་ཅིག་འབད་འབད་ནི་དེ་གིས་ང་བཅས་ར་རྒྱལ་ཐང་ནང་གི་རྒེད་འོག་གི་གནས་ཚད་ནང་ལྷོདཔ་ད་ལུ་ད་ལྟོ་ནཱ་ལས་གསུང་དོ་བཟུམ་སྦེ་བདེན་ལགས། ང་བཅས་ར་ཕར་ནང་ལུ་ནཱ་ལས་ཏེ་གཞུང་གི་ཞི་གཡོགཔ་ག་བཏང་སྟེ་འབད་རུང་སློབ་གྲྭ་འདི་ཡར་སྤོ་དོ་གོ། ཏེ་གཞན་སྡོད་ས་འདི་ཏེ་ག་ར་མར་འབད་སྒང་ལས་ཨ་ལུ་གི་སྟབས་བདེཝ་མ་བདེཝ་དཀའ་ངལ་དེ་ལས་ཐག་རིང་། དེ་ལས་ང་བཅས་ར་ཁོང་ལུ་ཐོབ་ཐང་ཡོད་མི་འདི་ཚུ་མེདཔ་འབདཝ་ད་ལུ་འདི་གིས་གདོང་ལེན་སྦོམ་བྱུང་སྟེ་འདི་ང་བཅས་ཀྱིས་རྒྱབ་སྐྱོར་ཕུལ་ར་ཕུལ་འོང་བཅོ་ཁ་རྐྱབ་ར་རྐྱབ་འོང་ཟེར་ཞུ་ནི། ནང་ལུ་སྐར་མ་དྲུག་གི་གོ་སྐབས་དེ་ཕུལ་གེ་ལགས། དྲི་བ་དང་པ་ག་གིས་བཀོད་ནི་ན་དེ་གི་གོ་སྐབས་བཞེས་གནང་། ལགས། ཕོ་བྲང་རྟེན་འབྲེལ་ཚོགས་པའི་ངོ་ཚབ་ལགས། ད་ང་བཅས་ར་འབྲུག་པའི་མི་སེར་མང་ཤོས་ཅིག་གིས་ར་དེ་ནང་འཐུས་ནང་ལས་གཞུང་གཡོག་རྐྱབ་མི་དང་སློབ་ཕྲུག་ཚུ་གིས་ཏེ་རྩ་ཁྲིམས་ལས་གྲུབ་པའི་གི་འཐུས་མི་ད་ས་གནས་གཞུང་འབད་རུང་འདྲ་སྤྱི་ཚོགས་འབད་རུང་འདྲ་དེ་ཚུ་ལཱ་ཡོད་ག་ཟེར་གནམ་མེད་ས་མེད་དྲི་བ་དྲིཝ་མས་ཟེར་ཞུ་ནི་ལགས། ཏེ་དྲི་བ་ག་ཅི་ཨ་ནི་སྦེ་དྲིས་སྦེ་འབདཝ་ད་ཏེ་འཕྲལ་འཕྲལ་འདི་རྩ་ཁྲིམས་ཆེན་མོ་གི་དགོངས་དོན་དང་དམངས་གཙོའི་གི་རིང་ལུགས་འདི་སྒྲིང་སྒྲིང་བཟོ་ནི་ནང་ལུ་ཏེ་ཧ་མ་གོཝ་འདྲཝ་ཅིག་རྒྱབ་སྐྱོར་མེདཔ་འདྲཝ་ཅིག་སྦེ་ཏེ་དེ་སྦེ་མཇལཝ་ཨིན་མས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་ལུ་རྩ་ཁྲིམས་ལས་གྲུབ་པའི་གི་ས་གནས་གཞུང་གི་རྒཔོ་ཚོགས་པ་དམངས་མི་གིས་ཁོང་ར་གི་རྒེད་འོག་ནང་ལུ་སྤྱི་འོག་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་གནང་ནི་གི་འགན་ཁུར་ག་དེ་སྦེ་ཡོད་ག། འཆར་གཞི་བརྩམ་ནི་གི་འགན་ཁུར་ག་དེ་སྦེ་ཡོད་ག། ཨ་ནི་ཅིག་གསུང་གནང་སོང་པ་ཅིན་ཏེ་དྲི་བ་གི་ལན་འདི་ཨ་ནཱ་ཚུད་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་རྟེན་འབྲེལ་བྷུ་ཊཱན་རྟེན་འབྲེལ་པར་ཊི་གི་ད་མཉམ་རོགས་ལུ་ལགས། ད་ང་བཅས་ར་སྤྱི་ཚོགས་ཀྱི་འཐུས་མི་ང་བཅས་ར་ས་གནས་གཞུང་གི་བཙག་འཐུ་ལས་གྲུབ་མི་ཚོགས་པ་འབད་རུང་དམངས་མི་འབད་རུང་རྒཔོ་འབད་རུང་ཏེ་ཡོདཔ་ཅིག་ང་བཅས་ཀྱི་ལཱ་འབད་ཐངས་འདི་ཏེ་ད་ཐང་ཐིག་གི་ཐད་ཁར་ལྷོདཔ་ད་ལུ་ཡོདཔ་ཅིག་ཧ་ལམ་ཅིག་ག་ར་རིགས་འདྲ་ལགས། ཏེ་གཙོ་བོ་གཙོ་བོ་ར་ཏེ་གཞུང་ལྟེ་བ་དང་ས་གནས་གཞུང་ཟེར་ཨ་ནི་དབྱེ་བ་གཉིས་འདི་ཕྱེ་སྟེ་སྦེ་ཡར་སོང་མས། ད་ང་བཅས་ར་མར་ས་གོ་གི་སྟབས་བདེཝ་མ་བདེཝ་དཀའ་ངལ་རིམ་པ་སྒྲིག་སྟེ་གིས་སྦེ་འབདཝ་ད་ལུ་ང་བཅས་ར་མར་ས་ཁ་གི་ཐང་ནང་གི་ངོ་མ་སློབ་གྲྭ་འབད་རུང་འདྲ་གཞི་རྟེན་མཁོ་ཆས་ག་ཅི་འབད་རུང་ཏེ་ང་བཅས་ར་ཞིང་ཆུ་འཐུང་ཆུ་འབད་རུང་སོ་ནམ་གྱི་ཐད་ཁར་ལས་འབད་རུང་ཏེ་ཐད་ཁར་དུ་ང་བཅས་ར་མི་སེར་གྱི་སྟབས་བདེཝ་མ་བདེཝ་དཀའ་ངལ་གནས་ཚུལ་དང་འཆར་གཞི་མར་ལས་ས་ཁ་ལས་གྲུབ་སྟེ་གིས་སྦེ་ཏེ་ཡར་རྒེད་འོག་ཚུན་ཚོད་བསྐྱལ་མི་འདི་ཏེ་ཚོགས་པ་ཨིན་པས། ཏེ་རྒེད་འོག་ནང་ལས་སྦེ་ཏེ་གྲོས་བསྡུར་འབད་དེ་གིས་སྦེ་ཚོགས་ཁང་ནང་ལས་གྲུབ་འབྲས་བཏོན་ཏེ་གིས་སྦེ་ང་བཅས་ར་ཡར་རྫོང་ཁག་ཏེ་ད་ཚོགས་འདུ་ནང་ལུ་བཙུགསཔ་མས་ལགས། ཏེ་དེ་ལས་ཨ་ནཱ་ལས་གྲུབ་འབྲས་བཏོན་ཏེ་གིས་སྦེ་ཏེ་ང་བཅས་ཡར་གཞུང་ལྟེ་བ་ནང་ཕུལཝ་ཨིན་པས། ད་ཨ་ནི་འབདཝ་ད་ལུ་འགན་ཁུར་གྱི་ཐད་ཁར་ལྷོདཔ་ད་ལུ་འདི་ཏེ་ད་འཆར་གཞི་ག་ཅི་ར་འབད་རུང་ཏེ་ང་བཅས་ར་མར་ཏེ་རྒེད་འོག་ལས་སྦེ་འགྱོ་དགོ། ཨིནམ་ད་ལུ་ཏེ་འདི་ནང་ལུ་ཏེ་ད་འབྲེལ་བ་འཐབ་འབད་མི་ང་བཅས་ཞི་གཡོགཔ་ཆ་ཁྱབ་ཨིན་པས། གཙོ་བོ་གཙོ་བོ་ར་ཞི་གཡོགཔ་འདི་ཚུ་དང་གཅིག་ཁར་ཏེ་ད་ང་བཅས་ཀྱིས་མཐུན་འབྲེལ་ལེགས་ཤོམ་སྦེ་མ་བཏུབ་བཏུབ་སྦེ་ཁོང་ལུ་རྒྱབ་སྐྱོར་ཕུལ། ཏེ་ང་བཅས་ཀྱིས་ཁོང་ལུ་བཀའ་སློབ་ཞུ་སྟེ་གིས་སྦེ་ཐད་རི་བ་རི་རྩ་འགེངས་ཏེ་གིས་སྦེ་ར་ཏེ་ད་ཕྱག་ལཱ་མཛད་དགོཔ་འདི་ཏེ་ཁོང་ཆ་ཁྱབ་ཀྱི་འགན་ཁུར་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབད་རུང་ཏེ་འདི་ཚུ་ང་བཅས་ཀྱིས་ཏེ་གནམ་མེད་ས་མེད་འདི་གུ་ཐོག་ཁར་ལུ་བརྩོན་ཤུགས་བསྐྱེད་ར་བསྐྱེད་དོ། ནཱ་ལས་ཕར་ད་འབད་འབད་ཞུ་རུང་ཏེ་ང་བཅས་ར་ཞི་གཡོགཔ་དང་ཏེ་ང་བཅས་ར་ཆ་ཁྱབ་ཀྱི་འགན་ཁུར་འདི་ཚུ་ང་བཅས་ཀྱིས་ཧ་གོ་སྟེ་གིས་སྦེ་གཡོག་ཤེས་ཏེ་གིས་སྦེ་ང་བཅས་ཀྱིས་ཕྱག་ཞུ་འོང་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། གཞན་གྱི་ཡོད་ག་ལགས། ལགས། ལགས། ད་དྲི་བ་འདི་འགོ་མ་བཙུགས་ཀྱི་ཧེ་མ་ཏེ་ནཱ་གལ་ཏེ་ནཱ་ད་བོང་སྒོ་ལུ་ག་རི་ལམ་སྟོན་གནང་ནུག། མི་སེར་ལུ་གནམ་མེད་ས་མེད་ཕན་ཐོགས་ནུག། བཀའ་དྲིན་ཆེ་ཟེར་ཞུ་དགོ་པས་ལགས། ཏེ་ད་གལ་ཏེ་ནཱ་ད་བོང་སྒོ་གི་ད་ལམ་གྱི་སྐོར་ལས་ར་ཞུ་བ་ཅིན་ལགས། ཏེ་ནཱ་གི་དོན་ཚན་འདི་ད་Gewog Administrative Challenges ཟེར་མས་པ་སྨོ་ལགས། ཏེ་ཨ་ནི་ཅིག་ནང་ལས་ག་རི་ལམ་འདི་ཨིན་མས་ལགས། ཏེ་ད་ལྟོ་འབད་བ་ཅིན་ཏེ་རོགས་རྒེད་འོག་ལུ་སྤྲོད་དེ་ཨིན་མས་པ་ལགས། ཉམས་བཅོས་འབད་ནི་གི་དོན་ལས་ག་རི་ལམ་འདི་ལགས། ཏེ་ད་ཅི་ནཱ་མཉམ་རུབ་འདི་ཚུ་གིས་ཞུ་དེ་ད་ག་རི་ལམ་འདི་གུ་ལས་མར་པུ་ར་རྩྭ་སྐྱེས། ག་རི་ལམ་འདི་པུ་ར་རྡོ་སྦེ་ད་ཉམས་བཅོས་འབད་མ་ཚུགས་པས་ཟེར་སླབ་པས། ད་ང་རའི་གི་བསམ་འཆར་འབད་བ་ཅིན་དེ་ལས་ཐོན་ཏེ་མེན་ག་ཟེར་མནོ་སྟེ། ཏེ་ནཱ་གིས་འབད་བ་ཅིན་ཏེ་ག་དེ་སྦེ་ད་ཨ་ནི་འདི་ལམ་འདི་ཉམས་བཅོས་འབད་ནི་གི་དོན་ལས་ལགས་རྒེད་འོག་གི་ལམ་འདི་ཚུ་ཏེ་ཐབས་ཤེས་གནས་སྐབས་འདི་ཚུ་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ས་ཁར་ལུ་རང་ཡང་ཐང་ནང་ལས་ལཱ་འབད་འོང་མི་ཅིག་མི་ངོམ་ཅིག་འབདཝ་ད་ལུ་ཉམས་མྱོང་གི་ཐད་ཁར་ལུ་སྦེ་ཏེ་ད་ཞུ་གེ་ཟེར་ཞུ་ནི། ད་ང་བཅས་ར་ད་ལྟོ་ཚུན་ཚོད་ཀྱི་བར་ན་ལུ་སྟབས་བདེཝ་མ་བདེཝ་ག་ཅི་ར་འབད་རུང་མ་པ་མ་གཞི་གི་གཅིག་འདི་ཁྱད་རིག་དང་མི་སྟོབས་ཏེ་མ་དངུལ་ཨ་ནི་གསུམ་འདི་ར་ཨིན་ལགས། ཏེ་དེ་ལས་ཅིག་ལྟ་རྟོག་འབད་ནི་འདི་ར་ཨིན། ཏེ་འདི་འདི་མ་པ་ད་ལྟོ་ཚུན་ཚོད་འབད་རུང་ཏེ་བརྩོན་ཤུགས་བསྐྱེད་དེ་ར་འདུག། གནས་སྟངས་དེ་འབད་དེ་ར་འདུག། དེ་འབདཝ་ད་ང་བཅས་ར་དཀའ་ངལ་ཆེ་ཤོས་ཆེ་ཤོས་འདི་མ་པ་མ་གཞི་གི་ད་ལྟོ་སྲིད་ཀྱི་ཏེ་རྩོད་བསྡུར་ནང་འབདཝ་ད་ལུ་ག་ར་གིས་དེ་སྦེ་གསུངས་མི། དེ་འབདཝ་ད་ཐང་ནང་ལྷོདཔ་ད་ལུ་འདི་ཏེ་གདོང་ལེན་འདི་ཡོད་ར་ཡོད་ལགས། ཨིན་དེ་འབད་འབད་ཞུ་རུང་ནཱ་ལས་ཕར་ད་ང་བཅས་ཁ་ཐུག་ལས་ག་དེ་དྲག་དྲག་ཅིག་ས་གནས་གཞུང་གི་ནང་ལུ་ཏེ་ཕྱག་དངུལ་འདི་འབད་ང་བཅས་ཀྱིས་ག་དེ་དྲག་དྲག་ཅིག་འབད་ཚུགས་ཚུགསཔ་ཅིག་ང་བཅས་ཕྱག་དངུལ་འདི་རྒྱབ་སྐྱོར་ཕུལ་ར་ཕུལ་དགོ། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཁོང་དང་གཅིག་ཁར་ཏེ་ང་བཅས་ཀྱིས་མཉམ་འབྲེལ་སྦེ་ཕྱག་ཞུ་སྟེ་གིས་སྦེ་འབད་བ་ཅིན་དུས་དང་དུས་ཚོད་ལུ་ད་བརྒྱ་ཆ་ལས་བརྒྱ་ཆ་སེལ་མ་ཚུགས་ཏེ་འབད་རུང་ཏེ་ད་རེས་ཡོད་པའི་གི་དཀའ་ངལ་འདི་ཚུ་སེལ་ཚུགས་ལགས། ཏེ་འདི་ནང་ལུ་གཙོ་བོ་གཙོ་བོ་ར་ང་བཅས་ར་སོ་ནམ་ཞིང་ལཱ་འབད་བ་ཅིན་ཆུ་གི་གཡོ་བ་འདི་ར་ཨིན་ལགས། ཆུ་གི་གཡོ་བ་འདི་དང་ག་རི་ལམ་གསརཔ་སེལ་མི་གི་འགྲོ་སོང་འདི་གཡོ་བ་ཤི་བལྟ་བ་ཅིན་ཏེ་ཆུ་གི་གཡོ་བ་འདི་འགྲོ་སོང་མང་ཟེར་ཞུ་ནི། འདི་ཚུ་གནམ་མེད་ས་མེད་མར་འདི་ནང་ལུ་ཏེ་ང་བཅས་ར་རྩི་ས་འདི་ཚུ་བླུག་དགོ་འབད་དགོཔ་བཅའ་དགོཔ་ལེ་ཤ་ཡོད་ལགས། ལྟཝ་ད་ལུ་ཆུང་དང་སྨོ། དེ་འབདཝ་ད་འགྲོ་སོང་འདི་ཏེ་ཨ་ནི་སྦེ་འགྱོ་ཡི། ཏེ་ཨ་ནི་འབདཝ་ད་ལུ་ཆུ་གི་གཡོ་བ་འདི་མ་བཏུབ་བཏུབ་སྦེ་བརྩོན་ཤུགས་བསྐྱེད་ར་བསྐྱེད་དགོ། ང་ར་སྦང་སྒོ་རྐྱབ་ཆ་གི་འཐུས་མི་སྦེ་བཙག་འཐུ་གྲུབ་སྟེ་ཡར་སོང་བ་ཅིན་ཏེ་ང་ར་གིས་དྲག་ཤོས་རྫོང་བདག་དང་ང་བཅས་ར་གི་ཏེ་ད་ས་གནས་གཞུང་གི་ད་ནང་ལུ་ཕྱག་ལཱ་གནང་མི་བདག་སྐྱོང་འགོ་དཔོན་དེ་ལས་ང་བཅས་ར་ལྷན་ཁག་ཁག་གི་འགོ་དཔོན་ཚུ་གཅིག་ཁར་མ་བཏུབ་བཏུབ་སྦེ་ཁོང་གི་བཀའ་སློབ་འདི་ཞུ་སྟེ་གིས་སྦེ་ང་གིས་འཐུས་ཤོར་བཅའ་ཤོར་ག་ནི་ཡང་མེདཔ་སྦེ་ཉིནམ་གཅིག་ར་མ་སྡོད་པར་སྦེ་ང་གིས་རྩ་འགེངས་ཏེ་གིས་སྦེ་ཏེ་ད་འདི་ཞབས་ཏོག་འདི་ཕུལ་ར་ཕུལ་ཚུགས། བསམ་པ་ག་དེ་དྲག་དྲག་ཅིག་ཏེ་མི་སེར་གྱི་ཏེ་བསམ་པ་རྫོགས་ཚུགསཔ་ཅིག་འདི་ཕྱག་ཞུ་ར་ཞུ་དགོ། ཏེ་ང་བཅས་ཀྱི་ལས་རིམ་ཡང་དེ་སྦེ་ཡོད། འཆར་གཞི་ཡང་དེ་སྦེ་ཡོད། ཏེ་ཐུགས་ས་ཆ་མ་བཞེས་ཟེར་ཞུ་ནི། ལགས། ཞིང་གི་ཡོད་ག་ལགས། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ཀྱིས་ལགས། ལགས་ལགས། ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་ང་བཅས་ལོ་ལྟེ་བའི་གི་ས་གོ་འདི་ར་རྒེད་འོག་ཨིན་ཟེར་ཞུ་དོ་ལགས། འདི་ནང་ལས་ཏེ་སྤྱི་འོག་ཨིན་ལགས། སྤྱི་འོག་དང་པ་ཟེར། ཏེ་ང་བཅས་ཀྱི་སྤྱི་འོག་འདི་ཚུ་ར་ལེགས་ཤོམ་ཡར་སོང་པ་ཅིན་ཏེ་སྤྱི་འོག་འདི་ར་ཡར་རྒྱས་ཀྱི་ཏེ་ཁ་ལུ་ཡིབ་འགྱོ་ཅི་འབད་བ་ཅིན་ཏེ་རྒྱལ་ཁབ་མཐའ་དབུས་མེད་པར་ཏེ་ཡར་རྒྱས་འགྱོ་ནི་མས་པ་ལགས། ཏེ་ང་བཅས་ཀྱིས་འདི་བཟུམ་སྦེ་ང་བཅས་ཀྱིས་ཏེ་ང་བཅས་ཀྱི་བློག་གི་རེནཊ་ཟེར་རྒྱ་ཚ་ནང་ལས་འབད་བ་ཅིན་60་དེ་ཅིག་དེ་ཅིག་མས་པ། 60་འདི་མར་རྒེད་འོག་ནང་བཏང་ནི་སྦེ་ལགས་བ་ཇེཊ། ཏེ་འདི་ཐབས་ལམ་ལེགས་ཤོམ་ཨིན་ན་ཟེར་ནཱ་ལུ་དྲི་བ། མ་པ་ད་མ་གཞི་ནཱ་གིས་མ་མཁྱེན་མི་ཏེ་འདི་གནམ་མེད་ས་མེད་ཁག་ཆེཝ་ཐད་རི་བ་རི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་མི་སེར་དམངས་གཙོ་ཚོགས་པ་གཞུང་གཉིས་པ་བཞུགས་སྡོད་པའི་གི་ནམ་དུས་ནང་ལུ་ཏེ་ཨ་ནི་ང་བཅས་ར་རྒེད་འོག་གནང་སྦྱིན་གྱི་ཏེ་ཕྱག་དངུལ་འདི་ང་བཅས་ཀྱིས་གཞི་བཙུགས་འབདཝ་ཨིན་ཟེར་ཞུ་ནི། ཏེ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་བཅས་ཀྱིས་ད་ལས་ཕར་འབད་རུང་རྒྱབ་སྐྱོར་ཡོད་ཟེར་ཞུ་ནི། ལགས། ད་དོན་ཚན་གུ་ལུ་གསལ་བཤད་གནང་ནི་གི་གོ་སྐབས་མཇུག་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཨིན་སྨོ་ལགས། ད་ཨ་ནི་འབདཝ་ད་ལུ་དོན་ཚན་མ་པ་ཁ་ཕྱེ་ག་ར་བཅང་ན་ལགས། དོན་ཚན་ལྔ་པ་འདི་རྐྱངམ་ཅིག་ལུས་སོ་ཡི། ད་གདམ་ཁ་སྦེ་གནང་མི་དགོ་པས། གདམ་ཁ་མཛད་མི་དགོ་པས། དོན་ཚན་ལྔ་པ་འདི་རྐྱངམ་ཅིག་ལུས་སོ་ཡི་པ་ལགས། འདི་ཁ་ཕྱེ་ནི་གི་གོ་སྐབས་ཅིག། མི་མང་སྐྱེལ་འདྲེན་ཞབས་ཏོག་གོང་འཕེལ་ཟེར་འདུག་ལགས། མི་མང་སྐྱེལ་འདྲེན་ཞབས་ཏོག་གོང་འཕེལ། ལགས། ཏེ་ད་ང་བཅས་ར་ཆུ་ཁ་རྫོང་ཁག་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་མི་མང་སྐྱེལ་འདྲེན་གྱི་འདི་ཏེ་ད་གཞུང་ལམ་ཕར་ཚུར་ལས་ཕར་ཏེ་རྒེད་འོག་འདི་ཏེ་ད་ཆགས་ཏེ་གི་སྦེ་ཡོད་ནི་འདི་གིས་ཏེ་ད་ལྟོ་ཚུན་ཚོད་ཏེ་ད་སྐྱེལ་འདྲེན་གྱི་སྟབས་མ་བདེཝ་འདི་ཐོན་ར་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་ད་ར་འབད་རུང་ཏེ་ད་དུས་ཚོད་འདི་ཏེ་ད་དུས་དང་དུས་བསྟུན་ཏེ་གི་སྦེ་ཏེ་ད་འགྱུར་བཅོས་ལེ་ཤ་འོངམ་ད་ལུ་ཏེ་ང་བཅས་ར་ནཱ་ཊཱནསི་པོརཊ་ཏེ་ད་སྐྱེལ་འདྲེན་གྱི་ཐད་ཁར་ལྷོདཔ་ད་ལུ་ཏེ་ད་རིས་འདི་ཏེ་ལམ་བདའ་སྟེ་གི་སྦེ་ར་ཏེ་ད་བསྐྱལ་ཏེ་གི་སྦེ་ཡོད། ཏེ་མ་འོངས་པ་ལས་ཕར་འབད་བ་ཅིན་ཏེ་ང་བཅས་ར་གི་ཁས་བླངས་གསལ་བསྒྲགས་ནང་ལས་ཕར་རོཌ་ཀ་ནེག་ཊི་བི་ཊི་འདི་ཧེ་མ་ར་ལེགས་ཤོམ་སྦེ་བཟོ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་དུས་ཚོད་དང་བསྟུན་ཏེ་གི་སྦེ་ང་བཅས་ར་ཏེ་མི་མང་སྐྱེལ་འདྲེན་གྱི་ཏེ་ད་ཅིག་ད་རིས་འབད་བ་ཅིན་མང་ཤོས་ར་ཏེ་ད་འདི་གི་ མི་མང་སྐྱེལ་འདྲེན་འདི་འབྱུང་ཁུངས་འདི་ག་ཅི་ལས་སྦེ་འགྱོཝ་སྨོ་ཟེར་བ་ཅིན་ད་རིས་མར་ཁུ་ལས་སྦེ་བཏོན་ཏེ་གི་སྦེ་འགྱོ་དེས་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཟད་འགྲོ་ད་དེ་ལས་མར་ཁུ་གི་ནང་འདྲེན་འདི་ཏེ་མར་ཕབ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཏེ་གློག་མེ་ལས་བཏོན་ཏེ་སྦེ་གི་ཏེ་སྐྱེལ་འདྲེན་འདི་ཚུ་ཡང་གཞི་བཙུགས་དགོཔ་འདུག་ཟེར་ཞུ་ནི་ཨིན་ལགས། ཏེ་དེ་ལས་ལྷག་སྟེ་གི་སྦེ་ཏེ་ང་བཅས་ར་ཏེ་ད་གཞུང་འདི་ཏེ་ད་ཨ་ཙི་བག་ཆགས་ཏོག་ཏོ་ཏེ་དེ་དང་འདྲཝ་ཅིག་སྦེ་ཏི་རུ་འདི་ལྟ་ཅི་ལྟ་ཅི་ལྗིད་ལྟ་ཅི་ལྟ་ཅི་འགྱོ་བའི་སྒང་ལས་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་སྐྱེལ་འདྲེན་འདི་ཕར་སྦེ་ར་བཞག་སྟེ་འདི་གི་དུས་ཡུན་འདི་ཚུ་ཏེ་ད་ག་དེ་དྲག་དྲག་ཐུང་སུ་སུ་བཟོ་དགོ་པའི་གི་ཏེ་ད་གནས་སྟངས་ལེ་ཤ་སྦེ་ཐོན་འོང་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་ད་རོཌ་ཊཱནསི་པོརཊ་དེ་དང་འདྲཝ་ཅིག་སྦེ་ཏེ་ད་ང་བཅས་ར་མི་མང་སྐྱེལ་འདྲེན་ས་གོ་ནང་ལས་ཕར་འབད་མ་ཚུགས་པ་ཅིན་རོཔ་ཝེསི་འདི་ཚུ་དེ་དང་བསྟུན་ཏེ་སྦེ་གི་ཏེ་ཁས་བླངས་ལེ་ཤ་ཡོད་ཟེར་ཞུ་ནི་ཨིན་ལགས། ད་རིས་འབད་བ་ཅིན་ཏེ་ང་བཅས་ར་གཞུང་གི་ཁ་ཐུག་ལས་ཏེ་མི་མང་སྐྱེལ་འདྲེན་འདི་ཨིམ་པུརུབ་ལེགས་ཤོམ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་མང་ཤོས་ར་ཏེ་གཞུང་གི་ཁ་ཐུག་ལས་ག་ཅི་ཅིག་མཛད་དོ་ཟེར་བ་ཅིན་ཏེ་ད་ང་བཅས་ར་དུས་ཚོད་ཁར་ཏེ་ད་སྐྱེལ་འདྲེན་འདི་ཏེ་ད་ལྷོད་ཚུགསཔ་སྦེ་ཏེ་དེ་དང་འདྲཝ་ཅིག་སྦེ་ལམ་འདི་ཚུ་ཡང་ལེགས་ཤོམ་སྦེ་ད་ཐིམ་ཕུག་བཟུམ་ཅིག་འབད་བ་ཅིན་ཏེ་ལམ་འདི་ཚུ་ག་ར་ཧོ་ཀ་འདི་ཚུ་བསུབ་སྟེ་ཧོ་ཀ་འདི་ཚུ་བསུབ་པའི་སྒང་ལས་ཏེ་ང་བཅས་ར་མི་མང་སྐྱེལ་འདྲེན་འདི་རང་བཞིན་གྱིས་སྦེ་ར་ལེགས་ཤོམ་སྦེ་ཏེ་དུས་ཚོད་ཁར་ཏེ་མི་འདི་ཚུ་བསྐྱལ་དུས་ཚོད་ཁར་མི་འདི་ཚུ་ལེན་ཏེ་གི་སྦེ་ཏེ་འགྱོ་ནི་གི་གོ་སྐབས་ལེ་ཤ་ཡོད། དེ་དང་འདྲཝ་ཅིག་སྦེ་ཏེ་ད་གཙོ་བོ་གཙོ་བོ་འདི་ར་ག་ཅི་ལུ་བརྟེན་དོ་ཟེར་བ་ཅིན་ཏེ་ང་བཅས་ར་ཨིན་ཊར་ཀ་ནེག་ཊི་བི་ཊི་འདི་ཏེ་ད་ལམ་འདི་ཐུང་ཀུ་བཟོ་ཐུང་ཀུ་བཟོ་ཡི་གི་ཐད་ཁར་ལས་ང་བཅས་ར་གི་མི་མང་སྐྱེལ་འདྲེན་འདི་རང་བཞིན་གྱིས་སྦེ་ར་ད་ལྟོ་འདི་ཏེ་ད་སྐྱོ་སི་སི་འདི་མེད། ཏེ་ལེགས་ཤོམ་ཏེ་ལོ་གཅིག་བ་ལོ་གཅིག་ལེགས་ཤོམ་འགྱོ་དོ། དེ་དང་འདྲཝ་ཅིག་སྦེ་ཏེ་ག་རི་གི་ཏེ་ད་དེ་ནང་ལུ་བླུག་དགོ་པའི་གི་བཙོག་རླུང་འདི་ཚུ་ཡང་མར་ཕབ་སྟེ་གི་སྦེ་ཏེ་ད་གཞུང་གིས་མང་ཤོས་ར་ཏེ་ད་ཨི་ལེག་ཊིག་ཏེ་ད་ཨི་ལེག་ཊི་སི་ཊི་གིས་འབད་དེ་གིས་སྦེ་ཏེ་མི་མང་སྐྱེལ་འདྲེན་འདི་ཚུ་ཏེ་ཐིམ་ཕུག་འབད་བ་ཅིན་མང་ཤོས་ར་གི་རིན་བཱསི་སྦེ་ཏེ་དེ་ནང་ལུ་པོརོ་མོཊ་འབད་དོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ང་ར་གིས་སྐར་མ་4གི་གོ་སྐབས་འདི་ཞུ་གེ། ད་ལྟོ་ནཱ་གིས་གསལ་བཤད་གནང་མི་འདི་མང་ཤོས་ཅིག་ར་ཁྲོམ་སྡེ་ནང་ཕར་ལུ་གི་མི་མང་གི་སྐྱེལ་འདྲེན་གྱི་ཞབས་ཏོག་འདི་གུ་གཞི་བཞག་སྟེ་སྦེ་གསུངས་ཏེ། ཁྲོམ་སྡེ་ནང་ལུ་སྣུམ་འཁོར་རེ་རེ་ནང་ལུ་མི་རེ་རེ་གིས་འཛུལ་འགྱོ་བའི་གི་ཏེ་གནས་སྟངས་ལེ་ཤ་ར་མཇལ་ཚུགས་པས་ལགས། གྲོང་གསེབ་ནང་ཕར་འབདཝ་འདྲཝ་ཅིག་མི་འདི་ཚུ་ལམ་ཁར་ཐོན་ཏེ་སྦེ་སྣུམ་འཁོར་གཅིག་འོང་རུང་ལགཔ་ཡར་འཐུ། གཉིས་འོང་རུང་ལགཔ་ཡར་འཐུ་སྟེ་སྦེ་ག་གིས་འབག་མི་མེད་པར་མཇུག་བསྡུཝ་ད་ལུ་བུང་སྐམ་སྟེ་སྦེ་ཁྱིམ་ནང་འགྱོ་བའི་གནས་སྟངས་ལེ་ཤ་ཤར་བའི་གི་ཏེ་ད་གནས་སྟངས་འདི་ཚུ་ནཱ་གིས་མཇལ་བཞུགས་འདྲཝ་ཅིག་འབད་བ་ཅིན་ལགས། ཨ་ནི་གྲོང་གསེབ་ཀྱི་ས་གོ་ནང་ཕར་མི་མང་སྐྱེལ་འདྲེན་གྱི་ཞབས་ཏོག་འདི་ག་དེ་སྦེ་གོང་འཕེལ་བཏང་ནི་སྨོ་ལགས། ཏེ་ད་ང་བཅས་ར་ཁས་བླངས་གསལ་བསྒྲགས་ནང་ལས་ཕར་འབད་བ་ཅིན་ལགས། ཏེ་ད་ཧེ་མ་ར་ལམ་འདི་ཧེ་མ་ར་ང་བཅས་ར་གི་གཞུང་འདས་པའི་གི་གཞུང་གི་སྐབས་སུ་ལུ་GSB་གནང་སྟེ་གིས་སྦེ་རྐྱབ་སྟེ་གིས་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། ཏེ་དེ་ལས་གོ་རིམ་སྦེ་ད་རྩི་ནང་བཏང་ནི་གི་ཏེ་ད་ལས་རིམ་ལེ་ཤ་བཟོ་སྟེ་གིས་སྦེ་ཡོད། ཧེ་མ་ར་ལམ་འདི་ལེགས་ཤོམ་སྦེ་བཟོ་དགོ་པས་ལགས། ཏེ་ལམ་འདི་ལེགས་ཤོམ་སྦེ་བཟོ་དོ་གི་ཐད་ཁར་ལུ་ཏེ་སྐྱེལ་འདྲེན་དེ་དང་བསྟུན་ཏེ་སྦེ་གི་ཏེ་ད་ག་རི་ཏེ་སྣུམ་འཁོར་བཱསི་ཟེར་ར་འབད་རུང་ཊེག་སི་ཟེར་ར་འབད་རུང་ཧེ་མ་ར་ཏེ་ད་ཕར་གྱི་ཐོན་ཁུངས་འདི་ལེགས་ཤོམ་སྦེ་སྤྲོད་དེ་གི་ཐད་ཁར་ལུ་ཏེ་ད་བཱསི་ཏེ་ད་སྦོམ་པོ་ཆུང་ཀུ་ཅིག་ཏེ་ད་གཞུང་གི་ཁ་ཐུག་ལས་འབད་དེ་ར་འབད་རུང་ཏེ་སྒེར་གྱི་ཁ་ཐུག་ལས་འབད་དེ་ར་འབད་རུང་མི་གི་ཏེ་ད་ཕི་ལིཊ་ཕར་དང་ཚུར་མ་ཧེ་ག་དེ་སྦེ་ཉིནམ་གཅིག་ནང་ལུ་མི་ག་དེམ་ཅིག་ཡར་དང་མར་འགྲོ་འགྲུལ་འབད་དེ་ག་དེ་སྦེ་ར་སྦེ་ཡར་དང་མར་བཏང་ད་པ་གིས་ཏེ་ད་དེ་ལུ་འགྱོ་མི་བཏུབ་ཟེར་ཞུ་ནི་ཨིན་ལགས། ཏེ་ད་ང་ར་གི་ཁ་ཐུག་ལས་འབད་བ་ཅིན་ཚོང་རྐྱབ་མི་མི་གི་ཏེ་ད་རོགས་དུས་ཚོད་དང་བསྟུན་ཏེ་གིས་སྦེ་སྐྱེལ་འདྲེན་འདི་ཚུ་ང་བཅས་ར་རྒེད་འོག་ནང་ལས་ཕར་ད་ལྟོ་ཨ་ཙི་ཙི་སྟབས་མ་བདེཝ་ཐོན་ནི་འདི་ཐོན་འོང་ལགས། ག་ཅི་སྨོ་ཟེར་བ་ཅིན་ཏེ་ལམ་བཅོ་ཁོ་རྐྱབ་དགོཔ་ཏེ་ད་ལོ་ལྔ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 ་གི་ཐད་ཁར་ལུ་ང་ར་གི་འདེམས་ཁོངས་ནང་འབད་དེ་ར་འབད་རུང་ཏེ་ད་ལྟོ་རྒྱལ་ཐང་ནང་གི་ལོ་རྒྱུས་སླབ་མས། ཏེ་རྒྱལ་ཐང་ནང་གི་ལོ་རྒྱུས་འདི་ད་མ་པ་བོ་ལེ་རོ་འདི་ཐད་རི་བ་རི་ཐད་ཏེ་ད་བོ་ལེ་རོ་གི་ཚབ་སྦེ་ཏེ་ད་ང་བཅས་ར་བཱསི་འདི་བཙུགས་དགོཔ་འདྲཝ་ཅིག་འབད་བ་ཅིན་ཏེ་ད་རིས་ཐིམ་ཕུག་ལས་ཕུན་ཚོགས་གླིང་འགྱོ་མི་གི་བཱསི་འདི་མི་ཤོངམ་ཟེར་ཞུ་ནི་ལགས། དེ་བ་འདི་ཆུང་ཀུ་ཅིག་སྦེ་ད་ཀོསི་ཊར་བཱསི་སིགསི་སི་ཊར་ལོ་ཏེ་ད་ཨ་ནི་བཟུམ་མའི་གི་ཏེ་ད་སྡོད་ནི་གི་ཏེ་ད་ཚད་གཞི་འདི་ཚུ་གི་དོན་ལས་འབད་བ་ཅིན་ལམ་འདི་ཏེ་ཐད་རི་བ་རི་སྦེ་ཏེ་ད་ཧེ་མ་ར་ལེགས་ཤོམ་སྦེ་བཟོ་དགོ་པས། ཏེ་དེ་མ་ཧེ་མ་འབད་བ་ཅིན་ད་ལྟོ་ཏེ་རོགས་མང་ཤོས་ར་ཏེ་ད་བོ་ལེ་རོ་ནང་ར་ཏེ་ཡར་དང་མར་འགྲོ་འགྲུལ་འབད་དེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། མི་མང་སྐྱེལ་འདྲེན་གྱི་ཞབས་ཏོག་འདི་གོང་འཕེལ་གཏང་དགོཔ་འདྲཝ་ཅིག་ལམ་ལེགས་ཤོམ་སྦེ་བཟོ་དགོ་པས་ལགས། ལམ་འདི་ཚུ་ཁྲོམ་གྱི་ས་གོ་ནང་འབད་བ་ཅིན་ལ་ལུ་ཅིག་ནང་ཕར་ལུ་ཏེ་ཚི་ནི་ཚུ་ནང་འདི་ཚུ་བོ་མ་འགྱོ་ལས་ར་ཐེབས་བཏང་སྟེ་གིས་སྦེ་ཧུམ་ཆིབས་ཤིག་ཡོད་པ་གིས་མ་བཏུབ་པར་ཤོ་དོ་རུང་དེ་གུ་ཡུདཔ་ཅིག་ལམ་གདོང་གི་རི་ཕི་ལེག་ཤཱན་གདོང་གི་ཏེ་ད་འོད་འདི་ཚུ་མར་ལས་ཡར་འབག་ས་ས་སྦེ་བཟོ་བའི་གི་གནས་སྟངས་བཟོ་བའི་གི་ཐབས་ཤེས་ཚུ་ཡང་སྟོན་ཏེ་ལགས། གྲོང་གསེབ་ཀྱི་ས་གོ་ནང་ལུ་དེ་བཟུམ་གྱི་མཐུན་རྐྱེན་མེདཔ་ལས་བརྟེན་ཏེ་སྦེ་སྐྱེལ་འདྲེན་འདི་གནམ་མེད་ས་མེད་དཀའ་ངལ་ཅིག་ཐོན་ཏེ་ཡོད་པའི་གི་ལོ་རྒྱུས་ར་གོ་ཡི། ཏེ་ནཱ་བུ་བཙག་འཐུ་གྲུབ་པ་ཅིན་ཁྲོམ་སྡེ་ནང་བཞུགས་ས་ཁྲོམ་སྡེ་ནང་འབད་རུང་གཟིགས་དགོཔ་འདི་གྲོང་གསེབ་ནང་ཕར་འབད་བཏུབ་པ་ལགས། དེ་ཅིག་ག་དེ་སྦེ་གཟིགས་ནི་ལགས། ལགས། ད་ཅི་ང་ཞུ་དོ་བཟུམ་སྦེ་ར་ཨིན་ལགས། ཧེ་མ་ལམ་གྱི་གོ་རིམ་འདི་ཏེ་ད་གཞུང་ཏི་རུ་གནམ་མེད་ས་མེད་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཇི་ཨེསི་བི་རྐྱབ་ས་འོང་ཅིག་བེ་ལེཀ་ཊོབ་རྐྱབ་དགོ་མནོཝ་མས་པ་ལགས། དེ་འབདཝ་ད་ཏེ་ད་ཨིན་མི་འདི་ཨིནམ་སྦེ་ར་ཞུ་དགོ་པས། འགྱོ་མི་བཏུབ་པས། ཏེ་ད་རོགས་ལས་འཚོལཝ་ད་ལུ་ཡང་ཚེས་གཅིག་གི་སྦེ་ཕར་ལས་སྦེ་མི་གནངམ་པས་ལགས། ཏེ་གཙོ་རིམ་འདི་སྒྲིགཔ་ད་ལུ་ད་རིས་ང་བཅས་ར་ཏེ་ཀོ་བིཌ་19་འདི་གི་ཞོར་ལས་སྦེ་ཏེ་ད་ལམ་ཏེ་ད་རྫོང་ཁག་21་རྒེད་འོག་75་ནང་ལུ་ང་ར་གི་འདེམས་ཁོངས་ནང་འབད་དེ་ར་འབད་རུང་སྦོང་སྒོ་རྐྱབ་ས་གི་འདེམས་ཁོངས་ནང་ལུ་ཇི་ཨེསི་བི་ཕེསི་གཉིས་ཏེ་ད་རྒེད་འོག་རེ་རེ་ནང་ལུ་ཕེསི་གཉིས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 ་མཇུག་བསྡུ་ད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་དང་འདྲཝ་ཅིག་སྦེ་རྒྱལ་ཐང་ནང་གི་ཏེ་ད་ད་ཅི་ལོ་རྒྱུས་ཐོནམ་མས། ཏེ་འདི་ཏེ་ད་རྒེད་འོག་ལྟེ་བ་འབད་ནི་འདི་གིས་ལམ་འདི་འབྲུག་ལུང་པ་ལུ་གནམ་མེད་ས་མེད་ཐག་རིང་ཤོས་ཅིག་རྒེད་འོག་ཨ་ཕི་འདི་འབད་ནི་འདི་གིས་ཏེ་ད་ལྟོ་ཏེ་ད་རྩི་ནག་བཏང་ནི་གི་འཆར་གཞི་འདི་ཚུ་དང་གཅིག་ཁར་སྦེ་ཏི་རུ་ག་ར་གཅིག་ཁར་སྦེ་ཡོད། ཏེ་ཧེ་མ་ར་ལམ་འདི་ཏེ་བཅོ་ཁ་རྐྱབ་དགོ་པས། ཏེ་ལམ་འདི་ལེགས་ཤོམ་སྦེ་ཏེ་ད་མགུ་ཆུ་བ་གདོང་བརྡབ་སྦེ་བཟོ་མ་ཚརཝ་ཚུན་ཚོད་ཏེ་མི་སེར་གྱིས་ཏེ་ད་ཨ་ཙི་ཙི་ཏེ་ད་དེ་ནང་ལུ་རྩ་འགེངས་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ། ད་སྐར་ཆ་10་འདི་ཅིག་ར་མེན་སྨོ་ཤིག་ལགས། ཨ་ནི་འབདཝ་ད་ལུ་དྲི་བ་མི་ཞུ། ད་ནཱ་བུ་གི་ནང་འཁོད་ནང་ལུ་དྲི་བཀོད་ཀྱི་ལས་རིམ་སྐར་མ་6་ཡོད་མི་འདི་གོ་སྐབས་ཕུལ་གེ་ལགས། དྲི་བ་གི་གོ་སྐབས་ག་གིས་བཞེས་ནི་ན་ཕྱག་ཡར་བསྲིང་གནང་ཞུ་ནི་ལགས། བི་ཌི་པི་གི་ལགས། ལགས་ལགས། ད་ང་བཅས་ར་མི་མང་སྐྱེལ་འདྲེན་གྱི་ལོ་རྒྱུས་སླབ་སྦེ་འབདཝ་ད་ད་དཔྱེ་འབད་བ་ཅིན་ནཱ་ཕུན་ཚོགས་གླིང་ལས་ཏེ་ཕར་བསམ་གྲུབ་ལྗོངས་མཁར་ཚུན་ཚོད་འགྱོ་དགོ་པ་ཅིན་ཏེ་རོགས་ཀྱི་ས་ཁ་ལས་མེན་པར་རང་གི་ས་ཁ་ལས་འགྱོ་ནི་གི་ཏེ་ལམ་དང་མི་མང་སྐྱེལ་འདྲེན་གྱི་ཐབས་ལམ་ཚུ་ག་དེ་སྦེ་སྒྲིག་སྟེ་ཡོད་ག་ཟེར་ཏེ་དེ་འཆར་གཞི་ནང་ཚུད་དེ་གི་སྦེ་ཡོད་ག་ཟེར་དྲི་བ་ཨིན་ཟེར་ཞུ་ནི་ལགས། ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་ད་རེས་གཞུང་གི་གཙོ་རིམ་ལམ་བདུན་ཏེ་ད་Southern East West Highway གི་ཏེ་དེ་ནང་ལུ་ཏེ་ད་ལམ་བདུན་གཙོ་རིམ་སྒྲིག་སྟེ་གི་སྦེ་ཡོད། དེ་ནང་ལས་བསམ་གྲུབ་ལྗོངས་མཁར་ལས་ཏེ་ད་ཏེ་ང་བཅས་ར་ཕུན་ཚོགས་གླིང་ལས་སྦེ་ཏེ་མེན་པར་སྦེ་ཏེ་བསམ་གྲུབ་ལྗོངས་མཁར་ལས་སྒང་ལམ་ཁ་ཐུག་སྦེ་ཏེ་ད་ཝེསཊ་ནང་ལས་སྦེ་འགྱོ་ནི་གི་ཏེ་གཙོ་རིམ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། གཞན་མི་ཡོད་ག་ལགས། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ཀྱིས་ལགས། ནཱ་གི་རོབ་ཝེ་བཙུགས་ནི་གི་འཆར་གཞི་མས། དེ་འབདཝ་ད་རོབ་ཝེ་ཚོགས་མ་རྐྱབ་ཅིག་རྐྱབ་ཟེར་གྱི་དཔེ་སྟོན་ཡོད་ལགས། ད་རོབ་ཝེ་བཙུགསཔ་ད་ལུ་ད་མི་འདི་ཕར་དང་ཚུར་འབད་དགོ་པ་ཅིན་གནམ་མེད་ས་མེད་ཟེར་རུང་སྦོམ་འགྱོ་ཡི་ལགས། ཏེ་འདི་ཅིག་ལེགས་ཤོམ་སྦེ་རྐྱབ་ཅི་ག་ཟེར་ཆ་བཞག་ཅིག་སྦེ། ལགས། ང་དྲི་བ་ཧ་མ་གོ་ལགས། ལགས། སློབ་མའི་གི་ཡ་ལགས། ད་རོབ་ཝེ་ནང་ལུ་མི་ཕར་དང་ཚུར་འབད་དགོ་པ་ཅིན་ད་འདི་ནང་ལུ་སེཕ་ཊི་གི་དོན་ལུ་མ་དངུལ་གནམ་མེད་ས་མེད་འབོར་ཆེ་ཏོག་ཏོ་བཏང་དགོ་པས་ལགས། ཏེ་ཚོགས་མ་རྐྱབ་ཅིག་རྐྱབ་ཟེར་ཅིག་རྐྱབ་ཅི་ག་ཟེར་དྲི་བ་དེ་སྦེ་ཨིན་ལགས། ནཱ་འབད་བ་ཅིན་སློབ་མའི་གི་སྣུམ་འཁོར་འདི་ནང་ལུ་འཛུལ་འགྱོཝ་ད་ལུ་གོང་གནམ་མེད་ས་མེད་སྦེ་ཨིན་ཟེར་ཡ་ལགས། རོབ་ཝེ་གི་འདི་ཏེ་ད་ག་ཏེ་མཐའ་མཐའ་ཁ་ལས་ཕར་བཙུགས་དགོཔ་ཟེར་མེད་ཟེར་ཞུ་ནི་སྦེ་ཨིན་ལགས། ག་ཏེ་གནས་ཐིག་ནང་དགོ་མི་འདི་ཚུ་ལུ་ཏེ་ད་ང་ར་གི་སྦོང་སྒོ་རྐྱབ་ས་གི་འདེམས་ཁོངས་ནང་འབད་བ་ཅིན་བཙུགས་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་འདི་འཆར་གཞི་ཅིག་སྦེ་མས། ཏེ་གནས་ཐིག་སྦེ་དགོཔ་འདྲཝ་ཅིག་མཐོང་པ་ཅིན་འདི་རྩིས་རྐྱབ་ནི་འདི་འཇམ་ར་འཇམ་ཟེར་ཞུ་ནི། བཀའ་དྲིན་ཆེ། ལགས། གཞན་གྱི་ཡོད་ག་ལགས། དྲི་བ་གོ་སྐབས་བཞེས་གནང་ལགས། སྐར་མ་2-3་དེ་ཅིག་འདུག་མས་ལགས། མི་མང་སྐྱེལ་འདྲེན་གྱི་ཞབས་ཏོག། ང་བཅས་ར་མཉམ་རུབ་ཚོགས་པ་གི་མཉམ་རོགས་ལུ་ལགས། ད་མ་གཞི་ནཱ་གིས་མ་མཁྱེན་མི་ལགས། ད་ང་བཅས་ར་སྦོང་སྒོ་རྐྱབ་ས་གི་ས་གོ་ནང་ལུ་ཏེ་ལམ་གྱི་གནས་སྟངས་དང་ཏེ་དེ་ཚུ་གི་ཐད་ཁར་ལུ་ཏེ་ཞུ་དགོཔ་མེད། ང་བཅས་ག་ར་མི་སེར་ག་ར་གིས་མཁྱེན། ཏེ་ང་བཅས་ར་ཆ་ཁྱབ་ག་ར་གིས་ཤེས་ཟེར་ཞུ་ནི། ད་འདི་གི་ནང་དོན་ཉིད་ལས་ལམ་ལས་ལྷག་སྟེ་གི་སྦེ་ཁག་ཆེ་དྲགས་ཏེ་ང་བཅས་ནཱ་སྦོང་སྒོ་རྐྱབ་ས་ལུ་ཏེ་གཞན་ཁར་མེན་ལགས། ཡོདཔ་ཅིག་ད་སྦོང་སྒོ་དང་རྒྱལ་ཐང་ནང་གི་གནས་ཚད་ནང་ལུ་བལྟ་འབད་བ་ཅིན་ཏེ་མང་ཆེ་ཤོས་ཅིག་སྦོང་སྒོ་བཟུམ་ཅིག་ནང་ར་འབད་རུང་ཡོདཔ་ཅིག་ཟམ་པ་ཏེ་ད་གསུམ་དེ་ཅིག་རྐྱབ་དགོཔ་འདུག་ལགས། ཏེ་དེ་ལས་ཕར་རྒྱལ་ཐང་ནང་ལུ་ཡང་ཏེ་དར་དཀར་དང་དེ་ཚུ་ནང་ཕར་འབདཝ་ད་ལུ་ཏེ་ཟམ་པ་གཉིས་གསུམ་ཅིག་འདུག། ཏེ་ཨ་ནི་དེ་ཚུ་ཏེ་ནཱ་ལས་ཕར་ད་ང་བཅས་མཉམ་རུབ་ཚོགས་པ་གི་གཞུང་ཐོབ་ཡར་སོང་བ་ཅིན་ཏེ་མ་པ་ཁག་ཆེ། ཏེ་ནཱ་བུ་གི་ཁ་ཐུག་ལས་མི་སེར་ལུ་མཁྱེན་ཐབས་ལུ་དམིགས་ཏེ་གི་སྦེ་ཏེ་ང་བཅས་ར་མི་སེར་ཐུགས་བདེ་ནི་གི་དོན་ལས་སྦེ་ཏེ་ཨ་ནེམ་ཅིག་གསུངས་སོང་པ་ཅིན་ཏེ་ག་ར་ཐུགས་བདེ་ཏོག་ཏོ་སྦེ་ཏེ་ང་བཅས་འབད་ར་ཏེ་བློ་བདེ་ཟེར་ཞུ་ནི། ང་བཅས་ཁ་ཐུག་ལས་འདི་གྲ་སྒྲིག་ཡོད་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། མ་པ་ཧེ་མ་ཇི་ཨེསི་བི་འདི་འགོ་བཙུགསཔ་ད་ལུ་ཏེ་ཟམ་རྐྱབ་ནི་གི་ཏེ་གནས་སྟངས་འདི་མ་ཤར་ཟེར་ཞུ་ནི་ཨིན་ལགས། ཏེ་ད་རིས་ཏེ་ད་དང་ཅ་ང་བཅས་ར་གནམ་བྱཱར་གྱི་ཏེ་ད་ཆརཔ་འདི་གིས་སྦེ་ཏེ་ལམ་མ་ལྷོད་ཟེར་ཅིག་ ཏེ་ད་ས་གོ་གསུམ་འདི་ནང་ལུ་གཞན་ཟམ་འདི་འོང་དགོ་པའི་གི་འོས་འབབ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་སྟབས་མ་བདེཝ་མ་ཐོན། ཏེ་ད་ཅི་གནམ་བྱཱར་གྱི་ཆརཔ་འདི་གིས་འབད་བའི་སྒང་ལས་ཏེ་ཐབས་མེད་པར་ར་ཏེ་ད་ཟམ་འདི་རྐྱབ་ར་རྐྱབ་དགོ་པའི་ཉེས་ཏིག་ཅིག་ཡར་སོ་ཡི། ང་རྐྱངམ་ཅིག་མེན། ཏེ་གཞུང་ག་བྱོན་ད་ར་འབད་རུང་དེ་ནང་ལུ་ཟམ་འདི་ཐད་རི་བ་རི་སྦེ་ས་གོ་གསུམ་ནང་ལུ་རྐྱབ་དགོ་པའི་གི་ཏེ་ད་འཆར་གཞི་ནང་ཡང་ཡོད། ཏེ་འདི་རོགས་རྐྱབ་ར་རྐྱབ་འོང་ཟེར་ཞུ་ནི་སྦེ་ཨིན་ལགས། ཟམ་མ་རྐྱབ་པར་མེད་ཐབས་མེད། དེ་ནང་ལས་ཐལ་ར་མི་ཐལ་ཟེར་ཞུ་ནི། བཀའ་དྲིན་ཆེ། ཅིག་ཡོད་ག་ལགས། བཀོད་གནང་ལགས། ད་གོ་སྐབས་ལེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ང་བཅས་ར་ག་ར་བཙག་འཐུ་གྲུབ་རུང་ཏེ་མི་སེར་གྱི་ཕྱག་ཞུ་མི་ཨིན། ཏེ་ང་བཅས་ར་གི་བྷུ་ཊཱན་རྟེན་འབྲེལ་པར་ཊི་གི་དམིགས་ཡུལ་ངོ་མ་ཅིག་མི་མང་ཞབས་ཏོག་ཟེར། ཏེ་མང་ཤོས་ཅིག་གིས་ཆུ་ཁ་རྫོང་ཁག་ད་ལས་སྦོང་སྒོ་རྐྱབ་ཆ་གི་འདེམས་ཁོངས་འདི་ཏེ་གནམ་མེད་ས་མེད་གོང་འཕེལ་ཡར་སོ་ནུག་ཟེར། ཚོགས་ཁང་ནང་ལས་ཕར་གསུང་གྲོས་གནང་རུང་རོགས་རྫོང་ཁག་སོ་སོ་གཡུས་ཚན་སོ་སོ་གི་ལོ་རྒྱུས་མ་གཏོགས་ཅིག་ང་བཅས་ཀྱིས་འདི་གནམ་མེད་ས་མེད་མི་ཚུགས་པས་ཟེར་ཞུ་ནི། ང་བཅས་ཀྱི་མི་སེར་འདི་ཚུ་ཏེ་ཆེ་སྦེ་བློ་སླབ་ད་གནམ་མེད་ས་མེད་ཕངམ་མས་ལགས། ཀྲིབ་ཊོ་ཀ་རེན་སི་ལོ། དེ་ལས་དེ་བཟུམ་མའི་བིཊ་ཀོའིན་ལོ་ཟེར་མི་འདི་ཁོང་སྤྲོ་བ་མིན་འདུག་ལགས། ཁོང་གིས་ལགཔ་གཉིས་ཀྱིས་གཅིག་བཟོ་སྟེ་གིས་སྦེ་ང་བཅས་ལུ་དགོཔ་འདི་སོ་ནམ་ཞིང་ལམ་ཨིན་ཟེར། མི་ནཝ་ཚཝ་ཕོག་ཤི་རྐྱེན་བྱུངམ་ད་རྒྱལ་བ་སྐྲག་སྟེ་གིས་འབག་སྟེ་གིས་སྦེ་དཀའཝ་སྤྱད་དོ་ཟེར། ཏེ་སྟག་ལ་གི་གཅིག་ཆུ་ཁ་གི་གཅིག་ཕུན་ཚོགས་གླིང་གི་གཅིག་ཏེ་རྐྱབ་རྐྱབ་ཚོང་རྐྱབ་མི་ཚུ་གིས་འབད་འབད་འབདཝ་ད་ཏེ་སྦོང་སྒོ་རྐྱབ་ཆ་འདི་གནམ་མེད་ས་མེད་ཕྱུགཔོ་སྦེ་བརྩིཝ་མས་ཟེར། ཏེ་ནཱ་ད་ལོ་10དེ་ཅིག་མི་སེར་གྱི་འཐུས་མི་སྦེ་བཞུགས་སྦེ་སྡོདཔ་ད་ལུ་ད་ད་རུང་ནཱ་ལས་ཕར་གོ་སྐབས་ཐོབ་སྦེ་འབད་བ་ཅིན་ད་ཅི་ནཱ་སློབ་དཔོན་འཆི་མེད་ཀྱིས་གསུང་གནང་སྟེ་ང་གནམ་མེད་ས་མེད་སེམས་དགའ་ཡི། ལམ་འདི་དང་སྐྱེལ་འདྲེན་མི་མང་ཕར་དང་ཚུར་སྐྱེལ་འདྲེན་འབད་ནི་འདི་ཏེ་24/7སྟབས་བདེ་ཏོག་ཏོ་སྦེ་བཟོ་ནི་གི་འཆར་གཞི་ག་དེ་སྦེ་ཡོད་ག་ཅིག། ལགས་སོ། བཀའ་དྲིན་ཆེ། ད་ཀྲིབ་ཊོ་དང་བིཊ་ཀོའིན་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་རེས་ཀྱི་གནས་སྟངས་ནང་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་བིཊ་ཀོའིན་དང་ཀྲིབ་ཊོ་མའི་ནིང་འདི་ལས་བརྟེན་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་གིས་ཐེར་འབུམ་4འདི་ཏེ་ད་འདི་ག་ཏེ་བཏང་དོ་ཨིན་ན་མང་ཤོས་ར་གིས་མཁྱེན་ཟེར་ཞུ་ནི་སྦེ། མ་འོངས་པ་ནང་ལུ་ཏེ་ལམ་ཀི་ལོ་མི་ཊར་གཅིག་གཉིས་ཟེར་ནི་གི་དོན་ལས་རོགས་ཁྱིམ་ཚང་རྒྱལ་ཁབ་ནང་ལུ་ལགཔ་གཉིས་ཀྱིས་གཅིག་བཟོ་མ་དགོ་པར་སྦེ་འདི་ལས་བརྟེན་ཏེ་གིས་སྦེ་ང་བཅས་ར་མ་དངུལ་འདི་ཏེ་པློ་བེཀ་ཏེ་མང་ཤོས་ར་ཏེ་ད་ང་བཅས་ར་ཏེ་ད་ལམ་ནང་ལུ་བཏང་ནི་འདི་གཙོ་རིམ་ག་ར་གིས་སྒྲིག་སྟེ་ཡོད། ད་ཅི་ཞུ་དོ་བཟུམ་སྦེ་ཇི་ཨེསི་བི་འདི་བཏང་ས་ཇི་ཨེསི་བི་བཏང་ས་ཚུ་ས་གོ་ནང་ལས་ཕར་ཨལ་ག་ཏ་སྟེ་འགྱོ་བའི་སྒང་ལས་ཏེ་24/7ལ་མི་གི་ཞབས་ཏོག་འདི་ཐོན་ད་ར་སྡོད་འོང་ཟེར་ཞུ་ནི། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གོ་རིམ་གཉིས་པ་འདི་ཨ་ནེམ་ཅིག་སྦེ་བཟོ་སྦེ་ལགས། ད་གོ་རིམ་གསུམ་པ་འདི་གོ་སྐབས་ཕུལ་ནི་ཙམ་ཅིག་དེ་ནང་ལུ་དྲི་བ་ཡང་མེད། དེ་ལས་དོགས་སེལ་ཡང་ཕུལ་ནི་མེད་ལགས། ད་གོ་སྐབས་འདི་མཇུག་བསྡུ་ནི་གི་དོན་ལུ་སྐར་མ་3གྱི་གསལ་བཤད་གནང་ནི་གོ་སྐབས་འདི་ཏེ་གོ་རིམ་བཞིན་དུ་སྦེ་ར་འབྲུག་ཕུན་ཚོགས་པའི་གི་ངོ་ཚབ་ལུ་ལགས། ཡ་ལགས་བཀའ་དྲིན་ཆེ་ལགས། ཏེ་ད་ཅི་ང་འགོ་དང་པ་འགོ་བཙུགསཔ་ད་ལུ་ལགས་ད་གློག་མེ་འཕྲུལ་ཁང་དང་དེ་ལས་ལྟ་བཤལ་པ་འདི་ཚུ་གུ་ལྟ་བཤལ་པ་གུ་ཤུགས་ཐལ་ཡར་སོ་ནུག་པ་ལགས། ཏེ་ཨ་ནི་ནང་ལས་མར་འཕྲོ་མཐུད་འདི་གནམ་མེད་ས་མེད་ཞུ་མ་ཚུགས་ལགས། ཏེ་ད་འཕྲོ་མཐུད་འདི་ཞུ་བ་ཅིན་ལགས། ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལགས་འཐུང་ཆུ་དང་ཞིང་ཆུ་ལགས། ཏེ་ང་བཅས་ཀྱིས་སྦེ་ཨིང་སྐད་ནང་འབད་བ་ཅིན་24/7ཟེར་སླབ་མས་པ་ལགས། ཆད་ནི་མེདཔ་སྦེ་ལགས་མི་སེར་ག་ར་ལུ་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ཕུལ་ནི་ཨིན་ཟེར་སླབ་སྦེ་ཁས་བླངས་གསལ་བསྒྲགས་ནང་ཡོད་པས་ཟེར་ཞུ་ནི། ད་གཉིས་པ་ཟེར་སླབ་ད་ལུ་ང་བཅས་ཀྱི་ཅེན་ལིང་ཕེནསི་ལགས་དྲ་མིག་ལྕགས་རོ་ལགས། ཏེ་ཨ་ནི་འདི་གིས་ད་སོ་ནམ་པ་འདི་ཚུ་ལུ་གནམ་མེད་ས་མེད་ཁག་ཆེ། ཏེ་ཨ་ནི་གིས་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཡང་བཙུགས་ཏེ་ཡོད་ལགས། ཏེ་མི་སེར་སོ་ནམ་པ་གི་ལཱ་འབད་མི་འདི་ཚུ་ལུ་ཨ་ནི་ཕུལ་ནི་སྦེ་ཨིན་ལགས། ད་གསུམ་པ་ཟེར་སླབ་ད་ལགས། ཏེ་ང་བཅས་ཀྱི་རྫོང་ཁག་ནང་ལས་ཕར་ལགས། ཏེ་ད་ལྟོ་ང་བཅས་ནཱ་ཐིམ་ཕུག་དབང་འདུས་སྤ་རོ་ཕུན་ཚོགས་གླིང་ཏེ་གཟིགས་པ་ཅིན་ཏེ་ག་རི་ལམ་རེ་རེ་ནང་ལུ་རུང་ག་རི་གཉིས་ཤོངམ་གི་ལམ་སྦེ་ཡོད་ལགས། ཏེ་སོ་སོ་རྫོང་ཁག་ནང་ལས་ཕར་བལྟ་བ་ཅིན་དེ་སྦེ་མིན་འདུག་ལགས། ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་འབད་བ་ཅིན་ལགས། ཏེ་ག་རི་ལམ་འདི་རྫོང་ཁག་རེ་རེ་ནང་ལུ་ལགས། ཏེ་ག་རི་ལམ་གཉིས་ག་རི་གཉིས་ཐལཝ་གི་ལམ་བཟོ་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། ད་དེ་ལས་ག་རི་ལམ་གྱི་ཐད་ཁར་ལྷོདཔ་ད་ལུ་ཏེ་ད་ལྟོ་རྒེད་འོག་གི་ལམ་འདི་ཚུ་ལགས། ག་ར་རྒེད་འོག་ལུ་སྤྲོད་དེ་ཨིན་མས་པ་ལགས་ཉམས་བཅོས་འབད་ནི་འདི། ད་ཨ་ནི་འདི་ལོག་ལེན་ཞིནམ་ལས་ཏེ་ང་བཅས་ཀྱི་Department of Surface Transport ཟེར་སླབ་མས་ལགས། ཏེ་ཁོང་ལུ་ཕུལ་ནི་སྦེ་ཨིན་ལགས། ལོག་འདི་ག་ཅི་སྦེ་སླབ་པ་ཅིན་ཏེ་ཁོང་གིས་ད་ཁོང་ལུ་ལོག་འདི་ཕུལ་ད་པ་ཅིན་ཏེ་རོགས་ལམ་ཉམས་བཅོས་འབད་ནི་ཏེ་བདག་འཛིན་འབད་ནི་འདི་ཚུ་མ་བཏུབ་བཏུབ་སྦེ་འབད་ཚུགས་ནི་མས་པ་ལགས། ད་བཞི་པ་ཟེར་སླབ་ད་ལུ་ལགས་ཏེ་སྤྱི་འོག་ནང་ལགས་སྤྱི་འོག་རེ་རེ་ནང་ལུ་ལགས་ལམ་ཡོད་མི་འདི་ཚུ་ག་ར་བེལེཀ་ཊོབ་འབད་ནི་དང་ཇི་ཨེསི་བི་བཏང་ནི་གི་ཁས་བླངས་ནང་ཡོད་ཟེར་ཞུ་དོ་ལགས། དེ་ལས་ལྔ་པ་ཟེར་སླབ་ད་ལུ་ལགས་ད་ང་བཅས་ཀྱི་གནམ་གྲུ་ཐང་འདི་ལགས་ད་སྤ་རོ་གི་གནམ་གྲུ་ཐང་འདི་ཏེ་ད་ཨིན་ཊར་ནེ་ཤ་ནཱལ་སི་ཊེན་ཌརཌསི་ནང་ལུ་བཟོ་ཞིནམ་ལས་ལགས་ཏེ་དེ་གིས་མ་ཚད་པར་ཏེ་ང་བཅས་ཀྱི་ནཱ་ཡོངས་ཕུ་ལགས་དེ་ལས་དགེ་ལེགས་ཕུག་ནང་ཡོད་མི་གནམ་གྲུ་ཐང་འདི་ཚུ་ཡང་མ་བཏུབ་བཏུབ་སྦེ་ཡར་རྒྱས་བཏང་ནི་ཨིན་ལགས། ད་དྲུག་པ་ཟེར་སླབ་ད་ལུ་ལགས་ད་ང་བཅས་ཀྱི་སི་ཝིལ་སར་ཝེནཊསི་ཟེར་སླབ་མས་ལགས། གཞུང་གཡོགཔ་འདི་ད་དཔྱེ་བཟུམ་ད་དཔྱེ་སྦེ་ང་ར་གི་གཟུགས་བཟུམ་ཅིག་སྦེ་བཞག་པ་ཅིན་གཞུང་གཡོགཔ་ནང་ལུ་ཕྱག་ཞུ་མི་འདི་ཚུ་འདི་ང་བཅས་ཀྱི་དོན་སྙིང་བཟུམ་ཅིག་སྦེ་ཨིན་ལགས། ད་ཁོང་ལུ་རྒྱབ་སྐྱོར་ག་དེ་སྦེ་གནང་ནི་སྨོ་ཟེར་སླབ་པ་ཅིན་ཏེ་ཧོམ་ཨོ་ནར་ཤིཔ་ཨིན་མས་ལགས། ཏེ་ང་བཅས་མི་སེར་ཅིག་ལཱ་འབདཝ་མས། ཏེ་མི་སེར་ཅིག་ལཱ་འབད་སྦེ་དགོངསམ་ཞུ་བའི་སྐབས་སུ་ལུ་ཏེ་རོགས་ཁྱིམ་ཅིག་ཡང་རང་གི་མིང་ཐོག་ཁར་ཡོད་འབད་བ་ཅིན་ཏེ་རང་ལུ་ཡང་བཏུབ་ནི་མས་ཟེར། ཏེ་ཨ་ནི་གིས་འབད་སྦེ་ཏེ་ཁོང་ལུ་ཧོམ་ཨོ་ནར་ཤིཔ་སི་ཀིམ་ཡོད་ལགས་ཕུལ་དོ་ལགས། ད་གཞུང་གཡོགཔ་ལགས་གཞུང་གཡོགཔ་འདི་ཚུ་ལུ་ར་འཁྲིལ་ཏེ་སྦེ་ལགས་ད་ཁོང་གི་སི་ཊ་ཌི་ལིབ་ཟེར་སླབ་མས་ལགས། དཔེ་ཆ་ལྟ་ནི་གི་དོན་འདི་ལགས་ཏེ་ང་བཅས་ཀྱི་པྲོ་མོ་ཤཱན་གྱི་དོན་ལས་འདི་དཔེ་ཆ་ལྟ་ནི་གི་ལིབ་འདི་ལགས་པྲོ་མོ་ཤཱན་གྱི་དོན་ལས་ཀོན་སི་ཌར་འབད་ནི་ཟེར་ཨིན་ལགས། ཏེ་ད་ད་ལྟོ་ང་གིས་ལགས་དུས་ཀྱི་འགྱུར་བ་ལུ་བརྟེན་ཏེ་གིས་སྦེ་ལགས་ཏེ་ང་གིས་ནཱ་ལས་མར་གོང་ལུ་ཞུ་མི་འདི་ཚུ་ལགས་ད་སྲིད་ཚོགས་ང་བཅས་འདི་ཚུ་གིས་སྒྲུབ་དགོ་པ་ཅིན་ལགས་ཏེ་ནཱ་བུ་གིས་ལགས་འབྲུག་མཉམ་རུབ་ཚོགས་པ་ལུ་ཏེ་དེ་གིས་མ་ཚད་པར་བུམོ་ང་ར་ལུ་ལགས་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། འབྲུག་མཉམ་རུབ་ཚོགས་པ་ལུ་མེན་པར་འབྲུག་ཕུན་སུམ་ཚོགས་པ་ལུ། འབྲུག་ཕུན་སུམ་ཚོགས་པ་ལགས། ལགས། ལགས། བཀའ་དྲིན་ཆེ་ལགས། ད་ལགས་ཁ་ཟས་ཡར་སོང་ནུག་ལགས། བྷུ་ཊཱན་རྟེན་འབྲེལ་ཚོགས་པ་ལུ་སྐར་མ་3་གྱི་གོ་སྐབས་ཕུལ་གེ་ལགས། ལགས་ལགས། ད་ཁས་བླངས་གསལ་བསྒྲགས་ག་ར་ང་གིས་ནཱ་ལས་མི་ཞུ་ལགས། གཙོ་བོ་ར་ང་བཅས་འབྲུག་རྒྱལ་ཁབ་ཀྱི་མི་རློབས་འདི་ཡར་སེང་རྐྱབ་དགོ་པས་ཟེར་ཞུ་ནི་ལགས། རྒྱལ་ཁབ་འདི་གོང་འཕེལ་གཏང་དགོ་རུང་མི་རློབས་དགོ་པས། རྒྱལ་ཁབ་ཀྱི་སྲུང་སྐྱོབ་ཀྱི་དོན་ལས་མི་རློབས་དགོ་པས། ནཱ་འོང་ནོ་ཚེ་འབྲུག་རྒྱལ་ཁབ་འདི་ང་བཅས་ར་ན་གཞོན་ལུ་རྩིས་སྤྲོད་དགོ་པ་ཅིན་མི་རློབས་དགོ་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་རེས་ནངས་པ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ལོ་གཅིག་ནང་ཨ་ལུ་11000་12000་སྐྱེཝ་ད་ལུ་ཟླཝ་རེ་རེ་རེ་ར་ཨིན་མས། ཏེ་མི་རློབས་འདི་ཁག་ཆེ་ཟེར་ཞུ་ནི་ལགས། མི་རློབས་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཨའི་དང་ཨ་ལུ་ལུ་ཏེ་ཨ་ལུ་གསར་སྐྱེས་ཀྱི་འཐུས་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གི་ན་གཞོན་ཨིན་མས། ན་གཞོན་28.1%་ལཱ་གཡོག་མ་ཐོབ་པར་འདུག་ཟེར་ཞུ་ནི་ལགས། དེ་ཚུ་ང་བཅས་ཀྱིས་རིག་རྩལ་དེ་ལས་སྦྱོང་བརྡར་མ་བཏུབ་བཏུབ་སྦེ་གནང་ཞིནམ་ལས་ཏེ་ཊེམ་པོ་ར་རི་ཇོབ་ཟེར་ལཱ་གི་ཉམས་མྱོང་ཐོབ་སྟེ་གིས་སྦེ་ཏེ་རྒྱབ་སྐྱོར་འབད་བའི་ཁར་ལུ་ད་ད་རེས་ནངས་པ་ན་གཞོན་གྱི་ཏེ་གཞུང་གི་ལཱ་ནང་ལུ་སྤྲོ་བ་མིན་འདུག་ལགས། ན་གཞོན་གྱི་འཕྲུལ་རིག་དང་ཏེ་དེ་ལས་ཡོངས་འབྲེལ་ལུ་སྤྲོ་བ་འདུག། ཏེ་གིག་ཨི་ཀོ་ནོ་མིཀསི་ཟེར་བིཛ་ནེསི་པོརོ་སེ་སིང་ཨའུཊ་སོར་སིང་ཟེར་ཕྱི་རྒྱལ་ཁབ་ཀྱི་ལཱ་དེ་ཚུ་ཁོང་གིས་ནཱ་འབྲུག་རྒྱལ་ཁབ་ནང་ལས་ཁོང་ར་གི་ཀམ་པིའུ་ཊར་ནང་ལས་འབད་ཚུགསཔ་གི་ཐབས་ལམ་སྒྲིག་སྟེ་གིས་སྦེ་ཏེ་ཌོ་ལར་བཟོ་ནི་གི་གོ་སྐབས་ཕུལ་ནི་ཨིན་ཟེར། ཌོ་ལར་ནཱ་འབྲུག་རྒྱལ་ཁབ་ནང་འོངམ་ད་པེ་མེནཊ་གེཊ་ཝེ་ཟེར་དངུལ་ཁང་ཚུ་དང་བློ་སླབ་སྟེ་གིས་སྦེ་སྟབས་བདེ་ཏོག་ཏོ་བཟོ་བྱིན་ནི་ཟེར། ན་གཞོན་ཚུ་ཐུགས་མ་ཕམ་ཟེར་ཞུ་ནི་ལགས། ན་གཞོན་ཚུ་སྨྱོ་རྫས་ལས་ཏེ་སྨྱོ་རྫས་དང་ཆང་ལུ་ཏེ་བཀག་དམ་འབད་ནི་མི་སྡེ་ནང་ལུ་ན་གཞོན་དེ་ཚུ་ལུ་རྒྱབ་སྐྱོར་ཕུལ་ནི་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ལོ་གཅིག་གི་ནང་འཁོད་ལུ་ང་བཅས་ཀྱི་སྒེར་སྡེ་གོང་འཕེལ་གྱི་བཏང་ནི་གི་དོན་ལས་BCCI་གི་ཚོང་དཔོན་200་ལྟ་བཤལ་གྱི་ཚོང་དཔོན་ལེ་ཤ་ཅིག་ལམ་སྟོན་ལས་འགོ་བཟུང་སྟེ་གིས་ང་བཅས་ཀྱིས་བློ་སླབ་སྦེ་འབདཝ་ད་ཐུགས་མ་ཕམ་ཟེར་ཞུ་ནི་ལགས། Your voice, your hope ཟེར། ཁྱེད་ཀྱི་སེམས་ཁར་མནོ་མི་འདི་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི་ཟེར་ཞུ་ནི་ལགས། ཁྱེད་ཀྱི་རེ་འདུན་བསྐང་ཚུགསཔ་སྦེ་ར་ཕྱག་ཞུ་ནི་ཟེར་ཞུ་ནི་ཨིན་ལགས། ད་དཔྱེ་འབད་བ་ཅིན་གཞི་རྟེན་མཁོ་ཆས་འདི་ནང་ལུ་ང་བཅས་ཀྱིས་ཁྲལ་འབུམ་50་བཏང་མི་ག་ལས་གཞུང་གིས་ཟད་སོང་བཏང་མི་ག་ལས་སྒེར་སྡེ་འདི་རང་བཞིན་གྱིས་ར་ཏེ་གོང་འཕེལ་འགྱོ་འོང་ཟེར་ཞུ་ནི་ལགས། ཁག་འབགཔ་འདི་ཚུ་ཡང་ལཱ་ལེ་ཤ་ཐོབ་ཟེར་ཞུ་ནི་ལགས། དེ་ལས་གཅིག་འདི་ལྟ་བཤལ། ལྟ་བཤལ་གྱི་ཏེ་གྱངས་ཁ་འདི་ཡར་སེང་རྐྱབ་པའི་གི་ཁར་ལུ་ལྟ་བཤལ་གྱི་ལཱ་གི་གོ་སྐབས་དང་ཏེ་ཌོ་ལར་བཟོ་ཐངས་ཀྱི་ཐབས་ལམ་ཚུ་ཡང་ང་བཅས་ཀྱིས་དུས་ཡུན་ཐུང་ཀུ་ཅིག་ནང་ར་འབད་ཚུགས་ཟེར་ཞུ་ནི་ཨིན་ལགས། གློག་མེ། གློག་མེ་ནང་དང་ས་གཏེར་དང་གཏེར་རྫས་ཁང་ནང་ལས་ཕར་ང་བཅས་ཀྱི་PPP་མོ་ཌེལ་ཟེར་ང་བཅས་ཀྱི་འབྲུག་པའི་མི་ཁོམ་ག་ར་ལུ་སྒེར་སྡེ་འདི་ཚུ་འདི་ནང་མ་རྩ་བཙུགས་ཏེ་གིས་སྦེ་ལཱ་གཅིག་ཁར་འབད་ནི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་བྷུ་ཊཱན་རྟེན་འབྲེལ་པར་ཊི་འདི་སྲིད་ཚོགས་ཚབ་ཨིན། ཁྱེད་ཀྱིས་བློ་གཏད་ཚུགས། ང་བཅས་ཀྱིས་འབད་རུང་དམངས་གཙོ་གི་རིང་ལུགས་འདི་སྒྲིང་སྒྲི་བཟོ། མི་སེར་གྱིས་བློ་གཏད་མ་ཚུགས་མི་གཞུང་འདི་བློ་གཏད་ཚུགསཔ་བཟོ་ཞིནམ་ལས་སྤྱི་ཚོགས་ཀྱི་འཐུས་མི་གིས་མི་སེར་ལུ་ཕྱག་ལཱ་ག་དེ་སྦེ་གནང་ན་དཔེ་ཅིག་སྟོན་ནི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དྲུང་ཆེན་ལས་འགོ་བཟུང་སྟེ་སྦྱིན་བདག་སྦྱིན་བདག་ལས་འགོ་བཟུང་སྟེ་སྤྱི་ཚོགས་ཀྱི་འཐུས་མི་ག་ར་ཁོང་ར་གི་ཚོང་ལཱ་གཡོག་བཞག་སྟེ་གིས་སྦེ་མི་སེར་གྱི་སྐུ་མདུན་ལུ་བཅར་དོ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་སྐར་མ་3་གྱི་གོ་སྐབས་འདི་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལགས། ལགས་སོ་ལགས། ད་ཅི་ལེགས་ཤོམ་སྦེ་ཕུལ་མ་ཚུགས། ད་ང་བཅས་ཀྱིས་ད་མ་དངུལ་འགྱོ་མི་གི་སྲིད་བྱུས་ཨིནམ་ལས་བརྟེན་ཏེ་འགོ་དང་པ་ང་བཅས་ཀྱིས་ད་ག་དེ་སྦེ་འགོ་བཙུགས་ནི་ཟེར་བ་ཅིན་Economic Stimulus Plan ཟེར་ཡོད་པས་ལགས། འདི་ནང་ལུ་ཐེར་འབུམ་10་བཞག་སྟེ་དེ་བཟུམ་སྦེ་ཏེ་Green Channel Fund ཟེར་FDI་འགོ་བཙུགས་ཏེ་ཀ་རོར་10་དེ་ཅིག་ཁོང་གིས་རྒྱལ་ཁབ་ནང་ལུ་འབག་འོང་ནི་ཡོད་པ་ཅིན་ཏེ་དེ་འཕྲོ་ལས་ར་ལཱ་འགོ་བཙུགས་ནི་གི་འཆར་གཞི་ཨིན་ལགས། ཏེ་དེ་བཟུམ་སྦེ་ང་བཅས་ཀྱིས་ ད་གི་རིན་ཀ་ལའི་མེཊ་ཕཱནཌ་ནང་ལས་ཏེ་ཐེར་འབུམ་གཅིག་དེ་ཅིག་ང་བཅས་ཀྱིས་སི་ཀིའུར་འབད་དེ་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་ང་བཅས་ཀྱིས་ད་མི་སྡེ་ནང་ལུ་ཏེ་སྟབས་མ་བདེཝ་འཇགས་སེ་འདུག་ལགས། ཏེ་ག་རི་ལམ་གྱི་ཅོག་ལས་ཕར་ཁྱིམ་རྐྱབ་མ་ཚུགས་པའི་དཀའ་ངལ་འདུག། ག་ཅི་སྨོ་ཟེར་བ་ཅིན་ཏེ་ད་རེས་ཀྱི་ལམ་ལུགས་དང་འཁྲིལཝ་ད་ལུ་ཕིཊ་50་དེ་ཅིག་བཞག་དགོ་པས། འདི་ཕིཊ་འདི་ང་བཅས་ཀྱིས་ཁལ་གཅིག་ལུ་ཕབ་ནི་ཨིན་ཟེར་ཞུ་དོ་ལགས། ཏེ་དེ་བཟུམ་སྦེ་ང་བཅས་ཀྱིས་ད་ཐིམ་ཕུག་ལུ་མར་ལུ་གནམ་མེད་ས་མེད་ཡིག་ཆ་ག་ར་ཡར་ཐིམ་ཕུག་ལུ་མར་ལུ་ཨིན་མས། ཏེ་ཡིག་ཆ་དག་པ་ཅིག་ད་10་དེ་ཅིག་ཏེ་གཞན་ཁ་ལུ་བཏང་ནི་གི་འཆར་གཞི། ཏེ་དེ་བཟུམ་སྦེ་ང་བཅས་ཀྱིས་ད་རྒེད་འོག་འདི་ཚུ་ལེགས་ཤོམ་སྦེ་ནེམ་འབད་དགོ་པ་ཅིན་ཁོ་ལུ་དབང་ཆ་སྤྲོད་དགོ་ལགས། ཏེ་ཝན་རྒེད་འོག་ཝན་ཐམ་ཟེར་ཏེ་ལགས། ད་རྒེད་འོག་གི་འོག་ལས་མར་ཨིན་མི་གཞུང་གི་ཡིག་ཆ་འདི་ཚུ་ག་ར་རྒེད་འོག་གི་འོག་ལས་རྐྱབ་ནི་གི་ཨ་ནི་ཨིན་ལགས། ཏེ་དེ་བཟུམ་སྦེ་ཏེ་ད་རེས་ནངས་པ་ཏེ་མི་ནཝ་ཚཝ་འབད་འབདཝ་ད་ལུ་ཏེ་ཕར་ལས་དུས་ཐོག་ལས་ར་སྨན་ཁང་ནང་བསྐྱལ་ནི་གི་ཞབས་ཏོག་ཡང་ཕུལ་དོ། འདི་ཨེམ་བུ་ལེནསི་གི་ཞབས་ཏོག་མེན་པར་ཏེ་གཡུས་སྒོ་གཡུས་སྒོ་གི་ནང་ལུ་ཡོད་མི་ག་རི་འདི་ཐོ་བཀོད་རྐྱབ་ཞིནམ་ལས་དུས་ཐོག་ལས་ར་ཁོང་གིས་སྨན་ཁང་ནང་བསྐྱལ་ནི་གི་ཁོང་གིས་ཕར་བསྐྱལཝ་ད་ལུ་ཏེ་ཁོང་གི་ལཱ་ཡང་འདི་སྨན་ཁང་ནང་ལས་ཕུལ་ནི་གི་གནས་སྐབས་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་ང་བཅས་ཀྱིས་ད་ཅི་ལས་ཞུ་ཡི། ཏེ་ཨོལ་ཝེ་དར་རོཌ་ཟེར་ཏེ་ང་བཅས་ཀྱིས་ཅུ་ནེམ་ཨི་ཏ་སི་མེནཊ་གི་རོཌ་རྐྱབ་སྟེ་གིས་སྦེ་སོ་ནམ་ཞིང་ལཱ་ཡང་ཕྱོགས་སྒྲིག་བཀོད་ནི་གི་ཐབས་ཤེས་ཡོད། ཏེ་ང་བཅས་ཀྱིས་ད་སི་བིལ་སར་ཝེནཊ་ལུ་ཏེ་ང་བཅས་ཀྱིས་ཐེར་འབུམ་གསུམ་བཞག་སྟེ་ལགས། ཁོང་གིས་ཏེ་ལྕོགས་གྲུབ་ཅན་གྱི་སྦེ་འགྱོ་དགོ་པ་ཅིན་ཏེ་ཁོང་ལུ་ཐེར་འབུམ་གསུམ་དེ་ཅིག་ཏེ་ཡོད། ཏེ་བློཀ་གི་རེནཊ་ད་ཅི་ལས་ར་ང་ཞུ་ཡི། ཏེ་བརྒྱ་ཆ་ནང་ལས་འབད་བ་ཅིན་60་དེ་ཅིག་ཁོང་ལུ་བཞག་སྟེ་ཡོད་ལགས། དེ་བཟུམ་སྦེ་ང་བཅས་ཀྱིས་ད་ན་གཞོན་གྱི་གནམ་མེད་ས་མེད་ལོ་སླབ་མས། འདི་ཚུ་ལུ་ཡང་ད་འདི་ཚུ་ལུ་ཡང་བདག་འཛིན་འབད་དགོ་པ་ཅིན་ང་བཅས་ཀྱིས་སྦྱོང་བརྡར་གྱི་ལས་རིམ་ཏེ་མ་དངུལ་ཡང་ཡོདཔ་ཅིག་ཌོ་ལར་ས་ཡ་100་དེ་ཅིག་བཞག་སྟེ་ཡོད། དེ་བཟུམ་སྦེ་ང་བཅས་ཀྱིས་སན་ཤའིན་རེཌ་ཀར་པེཊ་ཟེར་ཡོད་ལགས། ཏེ་ད་ཨོསི་ཊྲེ་ལི་ཡ་སྡོད་མི་ཆ་ཁྱབ་ནཱ་འབྲུག་ལུ་མར་ལུ་བྱོན་དགོ་པ་ཅིན་ཏེ་ང་བཅས་ཕར་སྤ་རོ་ཨེར་པོརཊ་ནང་ལས་མར་བྱོན་ནི་གི་འཆར་གཞི་ཡོད་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། མི་སེར་དམངས་གཙོའི་ཚོགས་པའི་ངོ་ཚབ་ལུ་སྐར་མ་3་ལགས། མཇུག་བསྡུ་གི་གསལ་བཤད་འདི་ཨ་ཙི་ད་དུས་ཚོད་མེད་པ་ལུ་བརྟེན་ཏེ་གིས་སྦེ་མགྱོགས་སུ་སྦེ་ཕུལ་དགོ་པས་ལགས། ད་ང་བཅས་ར་ད་ད་རེས་ནངས་པ་རྒྱལ་ཁབ་ཀྱི་གནས་སྟངས་དང་འཁྲིལ་འབདཝ་ད་ལུ་ཏེ་ང་བཅས་ག་ར་གིས་མ་མཁྱེནམ་དང་མ་འགྱོཝ་མེད་ལགས། ད་ང་བཅས་ར་ནཱ་ལས་ཕར་ད་རྒྱལ་ཁབ་འདི་ནང་ལུ་ད་རེས་ཡོད་པའི་གི་ཐང་ཐིག་ང་བཅས་ར་ལོ་ལྔ་འཆར་གཞི་12པ་ནང་ཡོད་མི་གི་ལས་སྣ་ཏེ་མང་ཆེ་བ་ཅིག་ལོ་ལྔ་འཆར་གཞི་13པ་ནང་ལུ་ཏེ་ཕར་ཕབ་རྐྱབ་སྟེ་ཡོད། ད་འདི་ཚུ་འབད་ནི་དང་དེ་ལས་ང་བཅས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འབད་རུང་རྒྱལ་ཁབ་ཀྱི་འཛིན་སྐྱོང་གི་ཁ་ཐུག་ལས་འབད་རུང་ཏེ་ཐང་ཐིག་དང་ཏེ་ད་ས་སྟོང་ཐོན་སྡོད་མི་འདི་ཚུ་བསུབ་ནི། དེ་ལས་ང་བཅས་གློག་མེ་མེད་མི་གི་བུ་ལོན་འདི་ཚུ་མར་ཕབ་རྐྱབ་ནི། དེ་ལས་ད་རེས་ང་བཅས་ཕྱི་རྒྱལ་ཁབ་ཀྱི་མ་དངུལ་འདི་ཚུ་ཏེ་ད་མར་ཉམས་ཡོད་མི་འདི་ཏེ་ཡར་ལྕོགས་གྲུབ་བཏང་ནི། དེ་ལས་ང་བཅས་ད་རེས་ང་བཅས་མི་སེར་ཆ་ཁྱབ་ཏེ་སྐྱིན་འགྲུལ་མ་ཐོབ་པར་སྦེ་སྟབས་བདེཝ་མ་བདེཝ་དཀའ་ངལ་ཡོད་མི་འདི་ཚུ་ཡང་ཏེ་ང་བཅས་ཀྱི་ཁ་ཐུག་ལས་ཏེ་ཐེར་འབུམ་15་དེ་ཅིག་བཞག་སྟེ་ཡོད། དེ་ལས་བརྟེན་ཏེ་གིས་སྦེ་ང་བཅས་ར་གླ་འཁོར་བཏང་མི་འབད་རུང་སྣུམ་འཁོར་ཊརཀ་བཏང་མི་སོ་ནམ་པ་ཆ་ཁྱབ་ང་བཅས་ར་ཚོང་རྐྱབ་མི་ཆ་ཁྱབ་ལྟ་བཤལ་ནང་ལུ་ཕྱག་ལཱ་གནང་མི་ཆ་ཁྱབ་ག་ར་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ནཱ་བུ་གནམ་ལོ་ཏེ་ད་གཞུང་ད་ང་བཅས་ར་གཞུང་དབུ་བརྙེས་ཀྱི་ཏེ་ད་ཉིནམ་འདི་ལས་ར་ཏེ་ང་བཅས་ཀྱིས་ནཱ་ལས་ཕར་ད་ཕྱག་ཞུ་ནི་གི་རེ་བ་ཡོད་ལགས། ནཱ་བུ་གིས་གོ་སྐབས་གནང་པ་ཅིན། དེ་མ་ཚད་ང་བཅས་ར་ན་གཞོན་ཆ་ཁྱབ་དང་ང་བཅས་ར་ད་མི་སེར་ག་ར་ཏེ་འདི་ནང་ལུ་གཡོག་གི་ཏེ་མེད་པའི་གི་དཀའ་ངལ་འདི་ཚུ་ཐོབ་ཐིབ་ཐིབ་ས་ར་ཡོད། ཏེ་དངུལ་ཕོངས་ཀྱི་དཀའ་ངལ་ཏེ་ཡོདཔ་དང་མེད་པའི་གི་བར་ན་གི་ཏེ་ཁྱད་པར་འདི་ཏེ་ཁྱབ་ཆ་ས་ར་ཏེ་ཉིནམ་གཅིག་ལས་ཉིནམ་གཅིག་ཡར་འགྱོ་སྟེ་ར་ཡོད་ཟེར་ཞུ་ནི། དེ་གི་ནང་དོན་གཉིས་ལས་ད་ཅི་འདི་ཨིན་ཕི་ལེ་ཤཱན་འདི་ཨིན་མས་ལགས། ད་ང་བཅས་ར་ཅ་ནམ་གྱི་གོང་ཚད་འདི་ད་སྔོན་མ་དང་ཕྱདཔ་ད་ལུ་ད་གནམ་མེད་ས་མེད་ལོག་ལྟབ་གསུམ་ལྟབ་གིས་སྦེ་ར་ཏེ་ཡར་ཡར་སོ་ཡི། ད་འདི་ཚུ་ཡང་ཏེ་ད་ང་བཅས་མར་ཕབ་ནི་གི་ཏེ་ཐབས་བྱུས་འདི་ཚུ་དུས་ཐོག་ལས་ར་སྟོན་མ་ཚུགས་པ་ཅིན་ང་བཅས་ར་མི་སེར་ག་ར་ལུ་དེ་ལས་བརྟེན་ཏེ་གིས་སྦེ་ཏེ་བྱེམ་སྦོམ་ཕོག་ནི་ཨིན་པས། དེ་གི་ནང་དོན་གཉིས་ལས་ད་རུང་དེ་གིས་མ་ཚད་པར་འབད་ཞིནམ་ད་ང་བཅས་ར་ག་ར་གིས་མཁྱེན་དགོཔ་འདི་ད་ང་བཅས་ར་ཞི་གཡོགཔ་འདི་ཚུ་ང་བཅས་ར་ཡོན་ཏན་ཡོད་མི་གི་ན་གཞོན་ཆ་ཁྱབ་ག་ར་རང་གི་རྒྱལ་ཁབ་ནང་ལས་གཅིག་ཤུལ་གཉིས་ཤུལ་རྐྱབ་སྟེ་གིས་སྦེ་ད་ཕྱི་རྒྱལ་ཁབ་ནང་ཕར་འགྱོ་ནི་དགའ་ཏོག་རྐྱབ་དོ་ལགས། ད་ཨ་ནི་འདི་ཚུ་ནཱ་ཚད་འཛིན་འབད་དེ་གིས་སྦེ་ཁོང་ལུ་བརྩོན་ཤུགས་ཅིག་བསྐྱེད་དེ་གིས་སྦེ་ཏེ་ལཱ་འབད་ནི་གི་དོན་ལས་ང་བཅས་ཐབས་བྱུས་འདི་ཚུ་གནམ་མེད་ས་མེད་སྟོན་དགོཔ་གལ་ཆེ་ཟེར་ཞུ་ནི་ཨིན་ལགས། ད་གཙོ་བོ་གཙོ་བོ་ར་ད་ང་བཅས་ར་གཡོག་གི་གོ་སྐབས་ཟེར་རུང་ཏེ་ད་ག་ཅི་གི་ཐད་ལས་འབད་རུང་ཡང་ང་བཅས་ར་ད་ལྟ་བཤལ་ནང་ལུ་ཕྱག་ལཱ་གནང་མི་ཆ་ཁྱབ་ཨིན་པས། ཟ་ཁང་ཆ་ཁྱབ་ཨིན་པས། ཏེ་ལྟ་བཤལ་གྱི་ལམ་སྟོན་པ་ཆ་ཁྱབ་ཨིན་པས། ཏེ་ ང་བཅས་ར་ཊེ་ཝལ་ཨེ་ཇེནཊ་ཟེར་ང་བཅས་ར་སྐྱེལ་འདྲེན་གྱི་ཚོང་རྐྱབ་ཟ་མི་ཆ་ཁྱབ་ཨིན་པས། ཏེ་ཊེག་སི་བཏང་མི་ཆ་ཁྱབ་ཊརཀ་བཏང་མི་ཆ་ཁྱབ་ཁག་འབག་གི་ཕྱག་ལཱ་གནང་མི་ཀོན་ཊེཀ་ཊར་ཆ་ཁྱབ་ཏེ་ང་བཅས་ར་སོ་ནམ་པ་ཆ་ཁྱབ་ག་ར་ད་འདི་ནང་ལུ་གོ་སྐབས་ཏེ་ལེགས་ཤོམ་སྦེ་ཏེ་ད་ཕྲང་དགོ་པ་ཅིན་ཏེ་ང་བཅས་ར་ཆ་ཁྱབ་ཁ་ཐུག་ལས་ག་ར་གིས་མ་མཁྱེན་མི་ལགས། ད་ནཱ་ལས་ཕར་གཞུང་ག་བྱོན་ཏེ་འབད་འབད་ཞུ་རུང་སྦྱང་བ་འབད་སྡོད་ས་གི་ས་གོ་མིན་ནུག། མོ་བཏབ་འབད་ས་གི་ས་གོ་མིན་ནུག། ཕྱག་དངུལ་མཁོ་སྒྲུབ་རྐྱབ་སྡོད་ནི་གི་དུས་ཚོད་མིན་ནུག་ལགས། ད་དེ་འཕྲོ་ལས་ར་གཞུང་ད་རིས་དབུ་བརྙེས་པ་ཅིན་ནངས་པ་ལས་ར་འཕྲོ་མཐུད་དེ་གི་སྦེ་ལགས། དེ་འཕྲོ་ལས་ར་ང་བཅས་ར་མངའ་བདག་རིན་པོ་ཆེ་གིས་ལོག་ལོག་གསུངས་ཏེ་ཡོད། ད་ཨིན་ཕི་ལེ་ཤཱན་པོའིནཊ་ནང་ལྷོད་ཅི། ད་ནཱ་ལས་ཕར་ད་ཉིནམ་ནངས་པ་ད་གནངས་ཚེ་སླབ་ས་གི་ས་གོ་མེད་ཟེར་ལགས། ད་རིས་འབདན་ད་རིས་ལས་ར་ཏེ་ང་བཅས་བརྩོན་ཤུགས་བསྐྱེད་དེ་གི་སྦེ་དེ་འཕྲོ་ལས་ར་རྩ་འགེངས་ཏེ་གི་སྦེ་དུས་ཚོད་ཐུང་ཀུ་འདི་ནང་ར་ང་བཅས་ཀྱིས་དུས་མཇུག་བསྡུ་མ་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་ང་བཅས་ར་ད་རྒྱལ་ཁབ་ནང་ལུ་ཤུལ་ལས་སྟབས་མ་བདེཝ་ད་ང་བཅས་ཀྱིས་བཅོ་ཁ་རྐྱབ་མི་ཚུགས་ཟེར། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་ད་རེས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་སེར་ཏེ་ཡོངས་རྒྱང་མཐོང་གཟིགས་སྡོད་མི་ཏེ་ག་ར་གི་ཁ་ཐུག་ལས་ཏེ་ང་བཅས་དམངས་ཚོགས་པ་ལུ་ཏེ་རྒྱབ་སྐྱོར་མཛད་གནང་། ང་བཅས་ལུ་ལྕོགས་གྲུབ་ཡོད། ང་བཅས་ཀྱིས་ཕྱག་ཞུ་ར་ཞུ་ནི་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ལགས། ད་མཇུག་བསྡུ་ནི་གོ་སྐབས་མཇུག་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས། ད་ང་རའི་ཁ་ཐུག་ལས་ཏེ་ད་ལེ་ཤ་ཅིག་སྦེ་ཞུ་ནི་མེད་ཟེར་ཞུ་ནི་ཨིན་ལགས། ཏེ་ད་ཁས་བླངས་གསལ་བསྒྲགས་འདི་གུ་ཐད་ཁར་ལྷོདཔ་ད་ལུ་ཏེ་ད་འབྲུག་མི་ཡོངས་དུས་ཚོད་ཅིག་ཐོབ་འདྲཝ་ཅིག་འབད་བ་ཅིན་ང་བཅས་ར་སྲིད་ཚོགས་ལྔ་གི་ཁས་བླངས་གསལ་བསྒྲགས་འདི་ཡོངས་འབྲེལ་ནང་ལས་ཕར་ཐོབ་ལེགས་ཤོམ་སྦེ་གཟིགས་པ་ཅིན་ཏེ་ད་ཅོག་ར་འཐད་ཟེར་ཞུ་ནི་ཨིན་ལགས། ཏེ་ད་སྟ་རི་ལྟོ་ཚིགས་ཟེར་རུང་འགོ་དང་མཇུག་འདི་ཅོག་ར་མས་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ར་མི་རྗེ་བློན་ཆེན་བགྲེསཔ་གིས་ཏེ་དང་ཅ་ང་བཅས་ར་གིས་ཤེས་ལགས། གཞུང་སྐྱོང་པའི་གི་ཏེ་ད་ཟླཝ་དྲུག་བདུན་དེ་ཅིག་གི་ཏེ་ད་དུས་ཚོད་མ་རྫོགསཔ་ད་ལུ་ཏེ་ད་མི་རྗེ་བློན་ཆེན་ཁོ་ར་གིས་ར་སྦེ་ཏེ་ད་གཞུང་གི་དབུ་ཁྲིདཔ་ཏེ་སྲིད་ཚོགས་ཀྱི་ཏེ་སྲིད་འཛིན་འདི་ཚུ་ཏེ་ཁོང་ར་གི་ནང་ཁྱད་ཆོས་ཡོད་མི་འདི་ཚུ་དང་གཅིག་ཁར་སྦེ་ཏེ་དེ་ནང་ལུ་བཅའ་མར་གཏོགས་ཏེ་གི་སྦེ་འཆར་གཞི་13ནང་ལུ་ག་ཡོད་མི་འདི་ད་རིས་ག་ར་ང་བཅས་ར་ཁས་བླངས་གསལ་བསྒྲགས་ནང་ལས་ཕར་ཡོད། འཆར་གཞི་13འདི་ད་ལྟོ་འགོ་བཙུགས་ནི་འདི་འབྲུག་མཉམ་རུབ་ཚོགས་པ་གི་གཞུང་སྐྱོང་གི་འགན་ཁུར་འདི་ཁོང་ལུ་ཕོགཔ་ད་ལུ་ཁོང་གིས་བརྩམ་ད་པའི་དེ་འབདཝ་ད་ག་འཇོན་ད་ར་འབད་རུང་ཅོག་ར་འཐདཔ་སྦེ་ར་འདི་ཏེ་ད་གདོང་ཁར་འབག་སྟེ་གི་སྦེ་མི་སེར་ལུ་ཕྱག་ཞུ་དགོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་འབད་གེ་ལོ་བཅའ་གེ་ལོ་ཟེར་སྲིད་ཚོགས་ག་ར་གིས་དེ་སྦེ་ར་ཐོན་འོང་ཟེར་ཞུ་ནི་ཨིན་ལགས། ཏེ་ང་བཅས་ཧེ་མ་ཏེ་ལོ་ལྔ་གི་ཧེ་མ་ལུ་འབད་གེ་ལོ་བཅའ་གེ་ལོ་ཟེར་ཐོན་ཡི། འབད་འབད་ཡི་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་འབྲུག་མི་གི་ད་ག་ར་འདི་ང་ཞུཝ་མེན། ཏེ་ད་རིམས་ནད་ཀྱི་ཏེ་ཀོ་བིཌ་19ཟེར་མི་གི་ཏེ་ད་ནད་གཞི་འདི་ང་ག་ཏེ་འགྱོ་སྟེ་ར་འབད་རུང་ཁྱོད་ར་དགའ་རུང་སྐྱོ་རུང་རྣམ་ཅོ་ནང་ལས་ཁྲག་ཐོན་ད་ར་འབད་རུང་ང་འདི་སླབ་ར་སླབ་འོང་ཟེར་སླབ་ཨིན་ལགས། ཏེ་ཀླུ་པུས་མོ་ཁ་ལས་ཐུག་སྟེ་གི་སྦེ་ཏེ་མཉམ་རུབ་ཚོགས་པ་གཞུང་གི་སྐབས་སུ་ལུ་འབུ་སྐྱེཝ་ད་ལོ་གཉིས་ཟེར་ལོ་གཉིས་ཟེར་ད་འབད་ད་ར་འབད་རུང་གཞུང་ཏེ་ད་ག་འཇོན་ད་ར་འབད་རུང་ང་བཅས་མཉམ་རུབ་ཚོགས་པ་བཟུམ་ཅིག་འདི་གིས་འདི་འབད་མི་ཚུགས་འོང་ཟེར་ཞུ་ནི་ཨིན་ལགས། འབུ་སྐྱེཝ་ད་ལོ་གཉིས་སོང་མི་འདི་ང་བཅས་ར་མཉམ་རུབ་ཚོགས་པ་ནང་ལུ་ཌོག་ཊར་སྲིད་འཛིན་བློན་ཆེན་བགྲེསཔ་འདི་ཁོ་ར་མཁས་མཆོག་ཅིག་འབད་བའི་སྒང་ལས་ཆགས་སྡང་ཕྱོགས་རིས་མེད་པར་སྦེ་ད་རིས་ང་བཅས་ར་རྒྱལ་ཁབ་མཐའ་ཡས་ག་ཏེ་ལུ་ར་འབྲུག་པའི་མི་འདི་མ་ཤི་བར་སྦེ་སྲོག་སྐྱབས་འབད་དེ་གི་སྦེ་ཧེ་མ་སྟབས་མ་བདེཝ་འོངམ་ད་ལུ་ང་བཅས་ར་རྒྱལ་ཁབ་ནང་ལུ་ལོག་བྱོན། ད་རིས་གོ་སྐབས་ལེན་ཏེ་གི་སྦེ་ཕྱིའི་རྒྱལ་ཁབ་ནང་ལས་ཕར་འགྱོཝ་ད་ལུ་རྒྱལ་ཁབ་སྟོངམ་ཐོནམ་མེན། འབྲུག་མཉམ་རུབ་ཚོགས་པ་གི་སྐུ་དང་སྒྲོལ་མ་ལས་སྦེ་ད་རིས་ང་བཅས་ར་ག་ར་ད་ཅི་ང་ཞུ་དོ་བཟུམ་སྦེ་རྒྱལ་ཡོངས་ཚོགས་འདུ་གི་བཙག་འཐུ་ཐེངས་བཞི་པ་འདི་ག་ར་ང་བཅས་ར་གཅིག་གིས་གཅིག་རུབ་ཀྱི་དོན་ལས་སྦེ་ཐོབ་དོ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ལོ་གསུམ་འདི་དེ་ནང་ར་ཏེ་ད་ཨ་རྟག་ཧ་ལུ་བཟུམ་སྦེ་ཉམས་དགའ་སྟེ་གི་སྦེ་འབད་དགོཔ་ད་ལུ་འབད་བཞག་དགོཔ་ད་ལུ་བཞག་སྟེ་གི་སྦེ་མ་སྡོད་ཡི་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གི་ཁ་ཐུག་ལས་གསོལ་འདེབས་ཟེར་རུང་འབྲུག་མི་ཡོངས་བཙག་འཐུ་འདི་མོ་བཏབ་ནི་མེན་ཟེར་ཞུ་ནི་ཨིན་ལགས། མོ་འདི་དོན་གསལ་རི་རི་སྦེ་མཐོང་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་སྡེ་པའི་གཞུང་ད་རིས་ཏེ་འབྲུག་མཉམ་རུབ་ཚོགས་པ་གི་སྲིད་ཚོགས་འདི་ལུ་ཐེངས་ད་རུང་ཚར་གཅིག་གནང་དཔ་འདྲཝ་ཅིག་འབད་བ་ཅིན་ཨ་ནི་སྒང་ལས་མགུ་འཁྱུ་བ་གདོང་བདའ་མོ་བཏབ་པ་ཅིན་དོན་འདི་གསལ་རི་རི་སྦེ་མཐོང་། ང་བཅས་ཀྱིས་འབད་ར་འབད་ཚུགསཔ་མི་གི་སྲོག་འདི་སྲོག་སྐྱབས་འབད་ཚུགསཔ་འདྲཝ་ཅིག་འབད་བ་ཅིན་ལམ་སྟོན་ནི་ཕར་འབད་ནི་ནཱ་ཚུད་ནི་ཚོང་རྐྱབ་ནི་འདི་ང་བཅས་ཀྱིས་འབད་ར་འབད་ཚུགས་དུས་ཚོད་མ་ཐོབ་ཟེར་ཞུ་ནི་ཨིན་ལགས། ཏེ་ཨིན་ཏེ་ར་འབད་རུང་ད་རིས་འབྲུག་མི་ཡོངས་ལུ་ཏེ་ག་ར་ལྟདམོ་གཟིགས་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། ཏེ་མཉམ་རུབ་ཚོགས་པ་ལུ་རྒྱབ་སྐྱོར་གནང་ནི་རེ་བ་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ཞུ་ནི་ལགས། ནཱ་ཚོགས་པའི་ངོ་ཚབ་ལྔ་གི་ཁ་ཐུག་ལས་ང་བཅས་ར་རོགས་བཙག་འཐུ་གི་སྒྲིག་གཞི་བཟོ་བཞག་མི་རྒྱང་བསྒྲགས་ཀྱི་གོ་རིམ་འཐབ་པའི་སྐབས་སུ་ལུ་ཏེ་ད་ཚུལ་དང་མཐུན་ཏོག་ཏོ་སྦེ་ཏེ་དེ་ནང་ལུ་གྲལ་གཏོགས་ལེགས་ཤོམ་སྦེ་མཛད་གནང་མི་འདི་ལུ་ང་རའི་ཁ་ཐུག་ལས་གྲོས་འཛིན་པ་ང་རའི་ཁ་ཐུག་ལས་གནམ་མེད་ས་མེད་དགའ་ཚོར་ཡོད་ཞུ་ནི། ཏེ་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ནཱ་ཆུ་ཁ་རྫོང་ཁག་གི་ཏེ་འདེམས་ཁོངས་གཉིས་ཆ་ར་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་ཚར་ཡི་ཞུ་ནི་ལགས། ཏེ་བསྡོམས་ཀྱིས་ང་བཅས་ཀྱི་འདེམས་ཁོངས་47ཡོད་ས་ལས་27ཏེ་ད་རིས་ནཱ་འདི་རྩིསཔ་ད་ལུ་ཕུལ་ཚར་ཡི་ཞུ་ནི་ལགས། ཏེ་འདེམས་ཁོངས་20དེ་ཅིག་ཡོད། དེ་གི་ནང་ལུ་དོ་རུང་ང་བཅས་ར་སྲིད་འཛིན་ནོརམ་ཚུ་གིས་ཏེ་ད་མི་མང་རྩོད་འགྲན་འདི་བཀལ་སྦེ་འབདཝ་ད་ལུ་ཏེ་དོ་རུང་མི་མང་རྩོད་འགྲན་ ཁལ་གཅིག་གཅིག་དེ་ཅིག་འགོ་འདྲེན་འཐབ་ནི་གི་ཏེ་ནཱ་ལས་ཕར་ལུ་འཕྲོ་མཐུད་དེ་ར་ཏེ་ཉིནམ་གཅིག་ར་མ་ཆད་པར་སྦེ་ཏེ་ད་འགོ་འདྲེན་འཐབ་སྟེ་སྦེ་ཕུལ་འོང་། ཏེ་དེ་ཚུ་ཡང་ལེགས་ཤོམ་སྦེ་གཟིགས་གནང་ཟེར་བའི་གི་གསོལ་འདེབས་ཕུལ་ནི་ཞུ་ནི་ལགས། ད་གཞན་མ་ཞུ་བའི་ཧེ་མ་ལུ་ནངས་པ་གི་ལས་རིམ་གྱི་ངོ་སྤྲོད་ཞུ་བཞག་པ་ཅིན་ནངས་པ་ཆུ་ཚོད་2དང་སྐར་མ་30ལས་པདྨ་དགའ་ཚལ་རྫོང་ཁག་འོག་གི་ན་ནོང་ཤུ་མར་གྱི་འདི་ཏེ་ཕུལ་འོང་ཞུ་ནི་ལགས། དེ་རྫོགསཔ་ཅིག་ར་དེ་ལས་ཀྲོང་གསར་རྫོང་ཁག་འོག་གི་ཏེ་བྲག་སྟེང་གླང་མཐིལ་འདེམས་ཁོངས་ཀྱི་མི་མང་གསོལ་མགྲོན་འདི་ཞུ་འོང་། དེ་ལས་དེ་གི་ཤུལ་ལས་ལོག་སྟེ་ར་ཏེ་ཕར་པདྨ་དགའ་ཚལ་ལུ་མཁར་ཡུ་རུང་འདེམས་ཁོངས་ཀྱི་ཏེ་མི་མང་གསོལ་མགྲོན་གྱི་ལས་རིམ་འདི་ཚུ་ཕུལ་འོང་། ཏེ་དེ་སྦེ་ཉིནམ་གཅིག་གི་ཧེ་མ་ལས་ང་བཅས་ཀྱིས་ལས་རིམ་མཇུག་བསྡུ་དང་ངོ་སྤྲོད་ཞུ་མི་འདི་ཏེ་ལ་ལུ་ཅིག་རུང་གཟིགས་ནི་གི་ཐུགས་འདོད་ཡོད་པ་ཅིན་དེ་ལུ་དྲན་གསོ་སྦེ་ཞུ་དོ་ཞུ་གེ་ལགས། ད་ད་རིས་ནཱ་ལས་མི་མང་གསོལ་མགྲོན་གྱི་ལས་རིམ་འདི་མཇུག་བསྡུ་ཚར་བའི་འབདཝ་ད་ལུ་དེ་ནང་ལུ་གསོལ་མགྲོན་འདི་ཚུ་འགོ་འདྲེན་འཐབ་པའི་སྐབས་སུ་ལུ་ས་གོ་འདི་ང་བཅས་ར་ཏེ་ཕུན་ཚོགས་གླིང་གི་འབྲིང་རིམ་སློབ་གྲྭ་བར་མའི་ཁ་ཐུག་ལས་གནང་ཡི། ཏེ་སློབ་གྲྭ་གི་བདག་སྐྱོང་དང་དབུ་འཛིན་གྱིས་གཙོས་པའི་གཞན་མི་ག་ར་ལུ་ང་བཅས་ཁ་ཐུག་ལས་དགའ་བསུ་ཡོད་ཞུ་ནི་ལགས། དེ་བཟུམ་སྦེ་ཏེ་དྲུང་ཁག་གི་ཁ་ཐུག་ལས་དེ་ལས་རྫོང་ཁག་ཆུ་ཁ་རྫོང་ཁག་གི་ཁ་ཐུག་ལས་དེ་ལས་རྫོང་ཁག་བཙག་འཐུ་ཡིག་ཚང་གི་ཁ་ཐུག་ལས་དེ་ལས་ཁྲིམས་སྲུང་གི་ཁ་ཐུག་ལས་དེ་ལས་དེ་བཟུམ་སྦེ་ང་བཅས་ཀྱི་ལས་རིམ་འདི་དངོས་མཐོང་སྦེ་ཞུཝ་ད་ལུ་ཏེ་ད་བརྒྱུད་ལམ་ཁག་ཅིག་བརྒྱུད་ལམ་འདི་ང་བཅས་ར་གོབ་ཊེཀ་འབྲུག་གཞུང་འཕྲུལ་རིག་ལས་སྡེ་ལགས་ཁོང་ཁ་ཐུག་ལས་ཏེ་རྒྱབ་སྐྱོར་མ་ཐོབ་ཐོབ་ར་གནང་ཡི་ལགས། ད་དུས་ཚོད་རིང་མི་གཏོགས་མ་སྦེ་ག་ཏེ་ལས་འགོ་འདྲེན་འཐབ་དགོ་དེ་འབད་ཞུ་རུང་ཏེ་ཁོང་ཁ་ཐུག་ལས་རུང་ཞབས་ཏོག་མི་སེར་གྱི་མཐའ་དོན་ལུ་གཟིགས་ཞིནམ་སྦེ་ཞབས་ཏོག་དེ་སྦེ་ཕུལ་གནང་མི་འདི་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་དགའ་ཚོར་སྦོམ་ཡོད་ཞུ་ནི་ལགས། ད་དེ་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་སྦེ་འབད་བའི་སྐབས་སུ་ལུ་ག་ར་མ་མཁྱེནམ་དང་མ་གཟིགས་མི་ཚོགས་པའི་གི་ལྟ་བ་གཞི་རྩ་ཁས་བླངས་འདི་ཚུ་ནཱ་བུ་གིས་གསན་མ་ཚུགས་མི་ཚུ་གིས་གསན་ནི་གཟིགས་མ་ཚུགས་མི་ཚུ་གིས་གཟིགས་ནི་གོ་སྐབས་ཕུལ་དོ། དེ་བཟུམ་སྦེ་ལྟ་བ་དང་གཞི་རྩ་ཁས་བླངས་འདི་ཚུ་སྒྲུབ་ནི་གི་དོན་ལུ་འདེམས་ངོ་ཁག་ཆེ་ལགས། ངོ་ཚབ་ཁག་ཆེ། ངོ་ཚབ་ཚུ་གི་ལྕོགས་གྲུབ་ཉམས་མྱོང་གཞན་ཡང་ཁོང་གི་ཁྱད་རིག་དང་ཁྱད་ཆོས་འདི་ཚུ་གདམ་ཁ་ཕུལ་དོ་ཞུ་ནི་ལགས། གདམ་ཁ་འདི་ནཱ་གི་ཕྱག་ལུ་ཨིན། གདམ་ཁ་འདི་འཛོལ་མ་སོང་། ཚོགས་རྒྱན་འདི་བཙུགས་པའི་སྐབས་ལུ་ཏེ་རང་དབང་གི་ཐོག་ལས་སྦེ་ཏེ་འཇིགས་སྐུལ་དང་དབང་སྐུལ་གྱི་ཐད་དབང་ལུ་མ་ཐལ་བ་ཞིནམ་ལས་ག་ར་རང་གི་ཚོགས་རྒྱན་ཕུལ་དོ་ཅིག་འདི་ལོ་5གི་རྒྱབ་ལས་ཚར་གཅིག་གིས་བཙུགས་ནི་མི་ཐོབ་མནོ་བའི་ཐུགས་བཞེད་གནང་ཞིནམ་སྦེ་ལེགས་ཤོམ་སྦེ་ལྷག་བསམ་རྣམ་དག་གི་སྒོ་ལས་སྦེ་བཙུགས་གནང་ཟེར་བའི་གི་དྲན་གསོ་ཅིག་ང་བཅས་ལས་རིམ་གྲོས་འཛིན་པ་ཚུ་གི་ཁ་ཐུག་ལས་ཨ་རྟག་ར་ཞུ་ནི་མེད་ལགས། རྒྱ་ལ་རྒྱ་ལ་རེ་ཞུ་དོ་ཞུ་ནི་ལགས། ཨ་རྟག་ར་ཞུ་བ་ཅིན་ཐུགས་སུན་འོང་། རྒྱ་ལ་རྒྱ་ལ་རེ་ཞུ་བ་ཅིན་སེམས་ཁ་ལུ་ཨ་ཙི་རེ་ཐུགས་ཁ་ལུ་ཨ་ཙི་རེ་མནོ་ཚུགས་འོང་མནོ་བའི་གི་རེ་བ་བསྐྱེད་དེ་སྦེ་ཞུ་མི་འདི་དེ་ལས་བརྟེན་ཏེ་ད་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་སོ་སོ་ག་ནི་ཞུ་དགོཔ་མེད། ད་ནངས་པ་ལས་ལས་རིམ་འདི་ཚུ་གཟིགས་ནི་ཐུགས་ལས་མ་གཡེལ་ཟེར་ཞུ་ནི་དང་འབྲེལ་ཏེ་སྦེ་ནཱ་བུ་ག་ར་བྱོན་གནང་མི་ལུ་བཀའ་དྲིན་ཆེ། རྒྱང་མཐོང་དང་རྒྱང་བསྒྲགས་ཀྱི་ཐོག་ལས་གཟིགས་མི་ཚུ་ལུ་ག་ར་ལུ་བཀའ་དྲིན་དགའ་ཚོར་སྦོམ་ཡོད་ཞུ་ནི་ལགས། ཕྱག་ཐལ་ས་དུང་རེ་ཁྱད་མེད་ལགས་ད།